འབྲུག་རྒྱལ་པོ་དང་རིན་པོ་ཆེ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་པ་སངས་ཀྱི་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་ད་གཅིག་ཁར་ས་གནས་ཐིམ་ཐ་ཁ་ལས་ཕར་ལས་རིམ་གཟིགས་བཞུགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཧོངས་ལས་རིན་འཛོམས་ཀྱིས་སྐུ་གཟུགས་བཟང་པོ་ལགས། ཏེ་ད་ལྟོ་གི་ལས་རིམ་འདི་ནང་ར་དང་པ་ཆུ་ཚོད་6་གི་གནས་ཚུལ་འདི་ཕུལ་ཏེ་དེ་གི་བསྟུན་ཞུ་དང་དེ་གཞན་པའི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་གེ། དེ་ཚུ་གི་གྲས་ལས་དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་གཙོ་དོན་འདི་ཞུ་གེ། དབང་འདུས་ཕོ་བྲང་ལུ་ཉིན་རེའི་གློག་ཤུགས་ཀྱི་འཕྲུལ་ཁང་སྦོམ་ཅིག་རྐྱབ་ནི་གི་དོན་ལུ་ལཱ་ཚུ་འགོ་བཙུགས་ཏེ་ཡོདཔ་ཨིན་མས། ཏེ་གློག་ཤུགས་མེ་ག་ཝཊ་17་ལྷགཔ་ཅིག་བཏོན་ཚུགས་པའི་གི་ནུས་པ་ཡོད་པའི་ཉིན་རེའི་གློག་ཤུགས་འཕྲུལ་ཁང་རྐྱབ་ནི་གི་ས་ལམ་རྟེན་འབྲེལ་འདི་ཁ་ཙ་བརྩིས་ནུག། ཏེ་འཕྲུལ་ཁང་དེ་ཡང་ལོ་ཕྱེད་དང་གཉིས་ཀྱི་ནང་འཁོད་གྲུབ་ཚུགས་པའི་རེ་བ་ཡོདཔ་ད་ཏེ་དེ་གིས་ལོ་རེ་ནང་ལུ་གློག་ཤུགས་ཡུ་ནིཊ་ས་ཡ་25་དེ་རེ་བཏོན་ཚུགས་ནི་ཨིན་མས། ཉིན་རེའི་གློག་ཤུགས་ཀྱི་འཕྲུལ་ཁང་སྦོམ་འདི་ཡང་སྲད་ཕུག་རྒེད་འོག་ཡོངས་འབྲུག་གཡུས་ཚན་ནང་ས་ཆ་ཨེ་ཀར་65་ལྷགཔ་ཅིག་ནང་རྐྱབ་ནི་ཨིན་མས། ཏེ་ལས་འགུལ་འདི་ལུ་ཡུ་ཨེསི་ཌོ་ལར་ས་ཡ་11་ལྷགཔ་ཅིག་གནས་ནི་ཨིནམ་ད་དེ་ཡང་དངུལ་ཀྲམ་གུ་རྩིས་ཕབ་པ་ཅིན་དངུལ་ཀྲམ་ས་ཡ་900་ལྷགཔ་ཅིག་གི་རྩིས་ཨིན་མས། མ་དངུལ་འདི་ཡང་ཨེ་ཤི་ཡན་གོང་འཕེལ་དངུལ་ཁང་ནང་ལས་སྐྱིན་འགྲུལ་དང་གྲོགས་རམ་སྦེ་ལེན་ལེནམ་ཨིན་མས། འཕྲུལ་ཁང་འདི་ལཱ་འབད་ནི་འགོ་བཙུགས་པའི་སྒང་ལས་ནང་འཁོད་ཀྱི་ཐོན་ཤུགས་ཡར་བཏང་ཚུགས་ནི་ཨིནམ་མ་ཚད་གནམ་གཤིས་འགྱུར་བ་དང་ཡང་མཐུནམ་སྦེ་སྡོད་ཚུགས་ནི་ཨིན་མས། སྲད་ཕུག་གློག་མེ་ལས་འགུལ་འདི་འགོ་བཙུགས་ཞིནམ་ད་ཏེ་ང་བཅས་ར་གནམ་དགུན་ལུ་སྟབས་མ་བདེཝ་ཐོན་མི་འདི་ཏེ་ང་བཅས་ཀྱིས་སེལ་ནི་གི་རེ་བ་ཡོད་ཟེར་ཞུ་ནི། ཏེ་ད་ལྟོ་གནམ་དགུན་ལུ་ང་བཅས་གློག་མེ་ལངམ་སྦེ་མེདཔ་ད་ཏེ་རྒྱ་གར་ལས་ཏེ་ནང་འདྲེན་འབད་དེ་ཡོད་ཟེར་ཞུ་ནི་ལགས། ཏེ་རྒྱ་གར་ལས་ནང་འདྲེན་འབད་འབདཝ་ད་ལུ་ཏེ་དམ་སེ་གནམ་མེད་ས་མེད་གོང་མཐོ་སུ་ཅིག་མས། ད་གཉིས་པ་སོངམ་ད་ལུ་ཏེ་གནམ་ཡུན་བརྟན་ལུ་ཏེ་ང་བཅས་ཀྱིས་ཏེ་སྟབས་མ་བདེཝ་ཐོན་ནི་མས་ཟེར། ད་སྲད་ཕུག་གིས་སྦེ་ཏེ་དཀའ་ངལ་འདི་སེལ་ནི་གི་ཏེ་གཞུང་གི་འཆར་གཞི་འདི་དེ་སྦེ་བརྩམས་དོ་ཟེར་ཞུ་ནི་ལགས། ནུ་གསོག་འདི་ལྟ་བུ་ན་བུ་ར་ང་བཅས་མི་སྡེ་ཚུ་གིས་ཉེན་ཁ་མེདཔ་སྦེ་ལག་ལེན་འཐབ་ནི་གི་དོན་ལུ་ཏེ་འདི་གིས་ཨིན་ཅི་མིན་ཅི་ལངམ་སྦེ་དགོ་པས་ལགས། ད་རེས་ཨ་ནི་འགོ་བཙུགས་ཞིནམ་ལས་ནཱ་ལས་ཕར་ལོ་གསུམ་དེ་ཅིག་ནང་ང་བཅས་ཀྱིས་མེ་ག་ཝཊ་འབད་བ་ཅིན་500་དེ་ཅིག་ཐོན་ཚུགས་པའི་གི་རེ་བ་བསྐྱེད་དོ་ལགས། ལས་འགུལ་འདི་ཡང་ནང་འཁོད་ཀྱི་བཟོ་སྐྲུན་ལས་སྡེ་ཅིག་དང་རྒྱ་གར་གྱི་ལས་སྡེ་ཅིག་གི་བར་ན་མཉམ་འབྲེལ་གྱི་ལས་འགུལ་ཅིག་སྦེ་འགོ་འདྲེན་འཐབ་ནི་ཨིན་མས། ཏེ་ལཱ་ཚུ་ཡང་སང་ཕོད་སྤྱི་ཟླ་12་པའི་ནང་འབད་ཚར་བའི་རེ་བ་འདུག། ལས་འགུལ་འདི་མཇུག་བསྡུ་བའི་སྒང་ལས་འཕྲུལ་ཁང་གི་ལཱ་འབད་ནི་དང་རྒྱུན་སྐྱོང་འཐབ་ནི་ཚུ་འབྲུག་སླར་འབྱུང་གློག་མེ་ལས་འཛིན་གྱིས་རྩིས་ལེན་ནི་ཨིན་མས། ད་ང་བཅས་ཨ་ནི་སྲད་ཕུག་གི་གློག་མེ་འདི་ཏེ་བསགས་བཞག་ནི་གི་བེ་ཊི་རི་དང་བཟུམ་བསགས་བཞག་ནི་གི་མེད་ཟེར་ཞུ་ནི་ལགས། ད་གློག་མེ་འདི་ད་སྲད་ཕུག་ནང་ལས་ཏེ་བཟོ་སྐྲུན་འབདཝ་ཅིག་ཕྲང་ཕྲང་ར་ཏེ་ང་བཅས་ར་གི་རིཌ་གུ་ཏེ་འགྱོ་འོང་ཟེར་ཞུ་ནི་ལགས། ལོ་རེ་ནང་ལུ་ནུས་ཤུགས་ཡུ་ནིཊ་འདི་དེ་ལས་ད་རུང་ང་བཅས་ར་ཀི་ལི་ནིག་ཟེར་ཏེ་སྨན་ཁང་ཆུང་ཀུ་ཅིག་རྐྱབ་ནི་གི་ལས་རིམ་ཡོད། ཏེ་དེ་ལས་ང་བཅས་ར་སོ་ནམ་ཞིང་ཁ་ལས་ཕར་ཏེ་ལྕགས་ཀྱི་རཝ་འདི་ཚུ་བཀོ་སྟེ་བྱིན་ནི་གི་ལས་རིམ་ཡོད། ཏེ་ཆུ་འཛིན་སྐྱོང་ཏེ་ང་བཅས་ཀྱིས་ཆུ་གི་ཆུ་རྐ་འཛིན་སྐྱོང་འབད་དེ་གིས་སྦེ་ཏེ་ནཱ་འཐུང་ཆུ་ཏེ་ལངམ་སྦེ་བཟོ་ནི་གི་ཏེ་ལས་འགུལ་ནང་ལས་ཏེ་ད་ལྟོ་འདི་འཆར་གཞི་དེ་སྦེ་ཡོད་ཟེར་ཞུ་ནི་ལགས། དེ་སྦེ་འཕྲུལ་ཁང་རྐྱབ་དགོ་མི་འདི་ཡང་གློག་མེ་བཀྲམ་སྤེལ་བརྟན་ཏོག་ཏོ་སྦེ་ཐོབ་ཚུགས་པའི་ཐབས་དང་ཕྱིའི་གློག་ཤུགས་ནང་འདྲེན་མར་ཕབ་འབད་ནི་གི་དོན་ལུ་ཨིན་མས། ཏེ་གཞུང་གིས་སྤྱི་ལོ་2025་གི་ནང་འཁོད་ཉིན་རེའི་གློག་ཤུགས་འཕྲུལ་ཁང་ཚུ་ལས་གློག་ཤུགས་མེ་ག་ཝཊ་500་དེ་ཅིག་དང་སྤྱི་ལོ་2030་ནང་འཁོད་གློག་ཤུགས་མེ་ག་ཝཊ་1000་དེ་ཅིག་བཟོ་ཚུགས་པའི་རེ་བ་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། ཁྲིམས་སྲུང་གི་དམིགས་བསལ་སྡེ་ཚན་གྱིས་བརྡ་དོན་བྱིན་མི་གུ་གཞི་བཞག་སྟེ་ཕུན་ཚོགས་གླིང་གི་ཁྲིམས་སྲུང་འགག་པ་གིས་ཏེ་ཁ་ཙ་ཕུན་ཚོགས་གླིང་གི་སྒེག་སྲུང་ངོ་མའི་ནང་ལས་ཏེ་མི་ངོམ་གཉིས་ལས་ སྨྱོ་རྫས་སི་པཱས་མོལ་པ་རོག་སི་བོན་18,300་དེ་ལས་ཨེན་ཊེན་299དང་དེ་ལས་ཨོན་རེགས་ཟེར་མི་དམ་སྦྱིས་ཅིག་འཕྱོག་སྟེ་ཡོདཔ་ཨིན་མས། ཏེ་མི་ངོམ་གཉིས་འདི་ཡང་གཅིག་གླ་འཁོར་དེད་ཡོདཔ་ད་ཏེ་གཞན་མི་ཅིག་འདི་སྣུམ་འཁོར་ཚོང་རྐྱབ་མི་ཅིག་ཨིན་མས། ཏེ་ཁོང་དོགས་པ་ཅན་གཉིས་ཀྱིས་སྨྱོ་རྫས་ཚུ་ཡང་གླ་འཁོར་གྱི་ནང་ན་ཡིབ་སྟེ་འབག་ཡོདཔ་སྦེ་བདའ་ཟུན་ནུག། ཏེ་སྨྱོ་རྫས་ནག་ཚོང་འཐབ་མི་གཉིས་དང་སྣུམ་འཁོར་འདི་ཞིབ་དཔྱད་ཧེང་སྐལ་འབད་ནི་གི་དོན་ལུ་དོ་དམ་འོག་ལུ་བཞག་སྟེ་ཡོདཔ་ཨིན་མས། ཏེ་ཁྲིམས་སྲུང་འགོ་དཔོན་དང་འགག་པ་ཚུ་ཡོད་པའི་གི་དམིགས་བསལ་གྱི་སྡེ་ཚན་ཅིག་གིས་ཕུན་ཚོགས་གླིང་ལུ་སྡོད་ཞིནམ་ལས་སྨྱོ་རྫས་ཚོང་འབྲེལ་ནང་ལུ་འབྲེལ་བ་ཡོད་མི་ཚུ་བཟུང་ནི་གི་དོན་ལུ་བྱ་བཏང་དོ་ཡོདཔ་ཨིན་མས། དེ་བཟུམ་སྦེ་གནད་དོན་སོ་སོ་ཅིག་ནང་ལུ་ཁྲིམས་སྲུང་གི་སྦྱོང་བརྡར་འབད་ཡོད་པའི་རུ་སྤྱི་ཚུ་གིས་ཕུན་ཚོགས་གླིང་གི་ཏེ་བཱས་གཏོང་ལེན་འབད་སའི་གི་ས་གོ་ནང་ལས་སྨྱོ་རྫས་ཨེསི་པི་པླཱས་གང་ཡོད་པའི་ཕད་ཅུང་ཅིག་བཟུང་སྟེ་ཡོདཔ་ཨིན་མས། ཏེ་ཁྲིམས་སྲུང་སྡེ་ཚན་འདི་གིས་གསང་བའི་སྙན་ཞུ་ཐོབ་པའི་ཤུལ་ལུ་སྐྱེལ་འདྲེན་བཱས་ཆེ་དགུ་ཡོད་པའི་གི་ཏེ་དོ་ཚུ་ཞིབ་དཔྱད་འབད་ནུག། གནད་དོན་དེ་གི་སྐོར་ལས་ཞིབ་དཔྱད་འབད་བའི་བསྒང་ར་འདུག། སྨྱོ་རྫས་ལག་ལེན་འཐབ་མི་ཚུ་དང་འཁྲིལཝ་ད་སྤྱིར་བཏང་ལུ་མི་ཚུ་གིས་ཉིན་རེ་ཕྱི་ནང་ལས་འགོ་བཙུགས་ཏེ་གནས་སྟངས་ག་བཟུམ་ཅིག་ནང་འབད་རུང་ཏེ་མ་དགའཝ་བསྐྱེདཔ་མས་ཟེར་ཨིན་མས། ཏེ་གནད་དོན་འདི་ཡང་ཁ་ཙ་ཐིམ་ཕུག་ལུ་སྦེ་འགོ་དང་པ་ཚོགས་མི་སྨྱོ་རྫས་སྤྱོད་མི་དང་འབྲེལ་བའི་གོ་བསྡུར་ཞལ་འཛོམས་ནང་ལུ་གྲལ་ཁར་གཏོགས་མི་ཚུ་གིས་བཤད་དོ་ཡོདཔ་ཨིན། ཏེ་སྤྱི་མཐུན་ཕན་བདེ་ཚོགས་པ་གིས་འགོ་འདྲེན་འཐབ་མི་གོ་བསྡུར་ཞལ་འཛོམས་འདི་གིས་སྨྱོ་རྫས་ཀྱི་སྲིད་བྱུས་དང་ཏེ་སྨྱོ་རྫས་སྤྱོད་མི་ཚུ་ལུ་ཉེ་རིང་ཕྱེ་མི་དང་འབྲེལ་བའི་གི་སྟབས་མ་བདེཝ་ཡོད་མི་ཚུ་སེལ་ནི་གི་དམིགས་གཏད་བསྐྱེདཔ་ཨིན་མས། གོ་བསྡུར་ཞལ་འཛོམས་འདི་ནང་མི་ངོམ་30་དེ་ཅིག་གིས་གྲལ་ཁར་གཏོགས་ཡོདཔ་ད་དེའི་སྒང་ཁོང་ཆ་ཁྱབ་ཀྱིས་སྨྱོ་རྫས་བཞག་ནི་ནང་ལཱ་ཁག་བཏང་དོ་ཡོད་མི་དང་བསྟུན་ཉེ་རིང་ཕྱེ་མི་ཚུ་ཐོན་མི་གི་སྐོར་ལས་བཤད་དེ་འདུག། ཏེ་སྤྱི་མཐུན་ཕན་བདེ་ཚོགས་པ་དང་འཁྲིལཝ་ད་ཞལ་འཛོམས་འདི་ཡང་གྲལ་ཁར་གཏོགས་མི་ཚུ་ལུ་ཁོང་རའི་སྟབས་མ་བདེཝ་ཚུ་སེལ་ནི་དང་ཉམས་མྱོང་ཚུ་བརྗེ་སོར་འབད་ནི་ནང་ཉེན་སྲུང་གི་ས་གོ་ཅིག་བྱིན་ཐབས་ལུ་འགོ་འདྲེན་འཐབ་སྟེ་ཡོདཔ་ཨིན་མས། ཞལ་འཛོམས་ནང་གྲལ་ཁར་གཏོགས་མི་ལ་ལུ་ཅིག་གིས་ཁོང་ཆ་ཁྱབ་བཙོན་ཁང་ནང་སྡོད་པའི་སྐབས་འདོད་སྤྱོད་ཀྱི་བརྙས་བཅོས་འབད་མི་ཚུ་ཡང་ཐོན་དོ་ཡོད་པའི་སྐོར་ལས་བཤད་དེ་ཡོདཔ་ཨིན་མས། ང་གི་མི་ཚེ་ནང་ལུ་ལཱ་ཚར་གཅིག་འཛོལ་སོ་ཡི་ཟེར་ཞུ་དོ་ལགས། ཏེ་ལཱ་འཛོལ་བ་ལས་བརྟེན་ཏེ་ལགས་ལུང་པ་ལུ་ཁྲིམས་འདུག་སྨོ་ལགས། ཁྲིམས་ལས་ཁྲིམས་འདི་ང་གིས་ལོ་ལྔ་ཕྱག་ཞུ་ཡི་ལགས། དེ་འབདཝ་ད་ལུ་ད་རུང་ལོ་གཉིས་འདི་ཨེན་ཨོ་སི་མི་ཐོབ་པས་ལགས། དེ་ལས་ཨེན་ཨོ་སི་མ་ཐོབ་པ་ལས་བརྟེན་ཏེ་ལགས་ག་ཅི་སླབ་འོང་ད་ལོག་སྟེ་ར་ང་བཅས་ཀྱི་ཧེ་མ་གི་ལའིན་ནང་འགྱོ་ནི་མེད་པས་ལགས། སེམས་བསྐྱེད་ར་མི་གསུམ་བཞི་དེ་ཅིག་ལོག་སྟེ་ནང་ན་འགྱོ་འགྱོཝ་ཡོད་ལགས། ཌིསི་ཀི་རི་མི་ནེ་ཤཱན་འདི་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འདི་ང་ར་ག་དེ་སྦེ་ཤེསཔ་སྨོ་ཟེར་བ་ཅིན་ང་ར་གི་རྨགཔ་ཡོད་སྨོ་ལགས། ཏེ་ཁོ་ཡང་ཨ་ནི་འདི་ཌྲག་ཨ་བིའུ་སར་ཅིག་ར་ཨིན་སྨོ་ལགས། ཁོ་ཡང་སྨྱོ་རྫས་ལག་ལེན་འཐབ་པས་ལགས། ཏེ་ཚར་གཅིག་ཁོ་སྨྱོ་རྫས་ལག་ལེན་འཐབ་སྦེ་དེ་ལས་ཡང་ཁྲིམས་སྲུང་འགག་པ་གིས་ཐོབ་ཅི་སྨོ་ལགས། ཏེ་ཨ་ནི་སྒང་ཁོ་ལས་གནམ་མེད་ས་མེད་ཐོབ་པས་མ་ཐོབ་ལགས། ཏེ་ཐོབ་ནི་འདི་ང་དེ་ཙམ་ཅིག་ཐོབ་ཐོབ་སྨོ་ལགས། ཏེ་ཌྲག་ཊེསཊ་འབདཝ་ད་པོ་ཟི་ཊིབ་སྦེ་ཐོན་ཡི་ལགས། ཏེ་དེ་གི་ཤུལ་ལས་སྦེ་ཁོ་བརྟག་དཔྱད་ག་ནི་མ་རྐྱབ་པར་ད་ལྟོ་ལོ་ལྔ་སརབ་འབད་དོ་ལགས་འོག་ཁང་ནང་། ཏེ་ཨ་ནི་འབད་ནི་དེ་གིས་ཏེ་སོ་སོ་དེ་ཚུ་ཏེ་རོགས་ད་ཨེམ་ཅིག་ད་བཟུམ་མའི་སྒང་ལས་ཏེ་རོགས་བཏང་མས་ལགས། བི་ཨེན་སི་ལོ་ཀའུན་སི་ལིང་ལོ་ཚུ། ཏེ་ཉི་མ་གི་ཐད་ཁར་འབདཝ་ད་ཏེ་ཨ་ནི་བཟུམ་འབདཝ་མས་ཟེར་སླབ་ནི། ཏེ་མོ་གིས་སླབ་མི་ནང་དེ་བཟུམ་གྱི་ཞལ་འཛོམས་འདི་ཁག་ཆེ་བས་ཟེར་ཨིནམ་ད་དེ་ཡང་ཁོང་གི་གནས་སྟངས་ཚུ་སྦ་གསང་ག་ནི་ཡང་མེད་པར་སླབ་ཚུགས་པའི་ས་གོ་ཅིག་ཨིན་མས་ཟེར་བཤད་ཅི། དེ་དང་གཅིག་ཁར་སྨྱོ་རྫས་ལག་ལེན་འཐབ་མི་ཚུ་ལུ་སྟབས་མ་བདེཝ་ཐོན་མི་ཚུ་སེལ་ཐབས་ཀྱི་གྲོས་ཆོད་འདི་གཞུང་ལུ་མ་ཕུལ་བའི་ཧེ་མ་གོ་བསྡུར་ཞལ་འཛོམས་ནང་ཐོན་མི་གནད་དོན་ཚུ་གྲོས་བསྡུར་འབད་ནི་གི་དོན་ལས་དེ་བཟུམ་གྱི་ཞལ་འཛོམས་ཅིག་ཚོགས་ནི་ཨིན་མས། ཏེ་སྤྱི་མཐུན་ཕན་བདེ་ཚོགས་པ་འདི་ཡང་ཆང་དང་སྨྱོ་རྫས་སྤྱོད་མི་ཚུ་ལུ་ལམ་སྟོན་དང་བསླབ་བྱ་ཚུ་བྱིན་ཏེ་མི་ཚེ་ལེགས་བསྒྱུར་འབད་ནི་ནང་བརྩོན་ཤུགས་བསྐྱེད་མི་ཞི་བའི་མི་སྡེ་ལས་ཚོགས་ཅིག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱི་སྙན་ཞུ་འདི་བཀྲ་ཤིས་དབྱངས་སྒྲོན་གྱིས་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོད་རུང་ཤར་ཕྱོགས་ཀྱི་ས་གནས་ཁག་ཚུ་ནང་ལུ་ཆརཔ་རན་ཏོག་ཏོ་དང་ཏེ་ལྷོ་ཕྱོགས་ཁ་ཐུག་ལས་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་གནངས་ཚེ་དང་གཞེས་ཚེ་འབད་བ་ཅིན་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ད་ཏེ་ལྷོ་ཁ་ཐུག་གི་ས་གནས་ཚུ་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་5པའི་27གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་རྟགས་དུས་ཀྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་དེ་བཞིན་གོ་གནས་གསར་བསྐོ་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་རིག་གནས་ཡིག་རྩིས་ལྷབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་ལཱ་འབད་བསྟུན་གྲོས་འབད་ནི་དང་གོང་མའི་ཞབས་སར་བཅར་ནི་ས་གཞི་དང་འབྲུ་ནོར་ཕྱི་ཁར་བཙོང་ནི་དེ་ལས་གནམ་གཏོང་ལེན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་པས། ཏེ་ཕྱི་རུ་ཆུ་ཚོད་6དང་སྐར་མ་49ལས་འབད་བ་ཅིན་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་5པའི་28གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་རྟགས་དུས་ཀྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་དེ་བཞིན་གོ་གནས་གསར་བསྐོ་འབད་ནི་དང་རིག་གནས་ཡིག་རྩིས་ལྷབ་ནི་རྟེན་འབྲེལ་རྩིས་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་དང་ལཱ་འབད་བསྟུན་གྲོས་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཨིན་པས། ཕྱི་རུ་ཆུ་ཚོད་7དང་སྐར་མ་37ལས་འབད་བ་ཅིན་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་6གི་གནས་ཚུལ་གཙོ་དོན་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ མི་མང་གསལ་བསྒྲགས་དང་ཁྱབ་བསྒྲགས་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་གསལ་ཞུ་གེ། བཀའ་དྲིན་ཆེ། སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་ཚུ་སྐུ་ཚེ་ཞབས་པད་བརྟན། རྒྱལ་ཁབ་ནང་ལུ་བདེ་སྐྱིད་འབྱུང་ཐབས་ལུ་རང་ཟླ་དྲུག་པའི་ཤུལ་མའི་ཚེས་4ལས་8ཚུན་ཉིན་གྲངས་ལྔའི་རིང་ལུ་བདེན་བཞིའི་ཆོས་འཁོར་བསྐོར་བའི་དུས་ཆེན་དང་འབྲེལ་ཐིམ་ཕུག་རྫོང་ཁག་སྤྱི་གཞི་བསམ་གཏན་ཆོས་གླིང་འགན་འཛིན་གྲྭ་ཚང་ནང་ལུ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཀྱི་ཐོག་ལས་དགེ་སློང་ཞལ་གྲངས་100ལྷག་ཙམ་གྱིས་སྒྲོལམ་འབུམ་བསགས་གནང་ནི་དང་དྲོ་པ་མཐོང་གྲོལ་མཇལ་ཁ་གནང་ནི། དེ་ལས་རྡོར་སློབ་མཆོག་གི་ཞབས་ལས་སྒྲོལ་མའི་བཀའ་དབང་དང་སྒྲོལ་མའི་ལུང་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་འགྲོ་བ་སེམས་ཅན་གྱི་དོན་ལུ་ཐུགས་སྨོན་གནང་བར་བྱོན་གནང་ཟེར་སྤྱི་རྒྱུན་སྒྲོལ་མའི་ཚོགས་པ་གིས་ཞུ་བ་འབདཝ་ཨིན་མས། སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་འཕྲལ་ར་དགོཔ་སྦེ་ལེགས་སྦྱར་བ་གཉིས་ཀྱི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་རྫོང་ཁའི་ནང་ལུ་PGDE་དང་PGCE་གི་གཙུག་ལག་མཐོ་རིམ་ཤེས་ཚད་ཡོད་མི་ཡང་ན་རྫོང་ཁའི་B.Ed་ནང་ལུ་གཙུག་ལག་མཐོ་རིམ་ཤེས་ཚད་ཡོད་མི་ཚུ་གིས་https://ims.rub.edu.bt་གི་ནང་ལུ་ཐོ་བཀོད་འབད་དེ་རང་སོའི་ཞུ་ཡིག་ཚུ་སྤྱི་ཟླ་བདུན་པའི་སྤྱི་ཚེས་26ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བདག་སྐྱོང་ལས་རོགསཔ་དང་གཅིག་ཁར་ཀླད་ཀོར་8279179གི་ནང་ལུ་འབྲེལ་བ་འཐབ་ནི་དང་གདམ་འཐུའི་དྲི་ལན་གྱི་དོན་ལུ་ཕྱི་སེལ་འབྲུག་མི་ཚུ་ལུ་རྐྱངམ་གཅིག་བརྡ་བསྐུལ་འབད་ནི་ཟེར་ཨིན་མས། འབྲུག་སླར་འབྱུང་གློག་མེ་ལས་འཛིན་ཚད་ཀུ་རི་ཆུ་གློག་མེ་ལས་འགུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བདུན་པའི་སྤྱི་ཚེས་14དྲོ་པ་ཆུ་ཚོད་12ལས་ནུབ་མོ་ཆུ་ཚོད་11ཚུན་ཆུ་མཛོད་ཁང་བཤེར་བཏང་ནི་ཟེར་ཨིན་མས། དེ་གི་སྐབས་ལུ་འབྲེལ་ཡོད་ཡོངས་ཀྱིས་རང་དང་རང་གི་སྒོ་ནོར་སེམས་ཅན་ཚུ་གི་ཚེ་སྲོག་ལུ་གནོད་ཉེན་མི་འབྱུང་ནི་གི་དོན་ལུ་ཀུ་རི་ཆུའི་ཆུ་མཛོད་བདའ་སྟེ་འགྱོ་ནི་ལས་འཛེམ་གནང་ཟེར་ཨིནམ་ད་ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་ངོས་ལེན་མ་འབད་བར་བྱ་སྟབས་མ་བདེ་བའི་རྐྱེན་ངན་རེ་ཐོན་པ་ཅིན་ཀུ་རི་ཆུ་གློག་མེ་ལས་འགུལ་གྱི་ཉེན་ཁ་མེད་པ་ཟེར་ཨིན་མས། རྒྱལ་དུ་ཚོང་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་སློབ་དུས་2023དང་24ལོའི་དོན་ལུ་ཟད་འགྲོ་རང་གིས་བཏང་ཐོག་ལས་ཤེས་ཡོན་སྦྱང་ནི་གི་ས་སྟོང་25ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་www.gcbs.edu.bt་གི་ནང་ལུ་གཟིགས་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་ཚོང་དོན་སོ་ནམ་དང་འཚོ་ཐབས་ཡར་སེང་ལས་རིམ་གྱིས་གསལ་བསྒྲགས་འབད་མི་ནང་རྩིས་ལོ་2023དང་24ལོའི་དོན་ལུ་སོ་ནམ་ཚོང་ལཱའི་ནང་ལུ་ལས་འགུལ་གྲོས་འཆར་ཚུ་བཙུགས་གནང་ཟེར་ཨིན་མས། སྤྲོ་བ་ཡོད་མི་ན་གཞོན་དང་ན་གཞོན་སྡེ་ཚན་ཡང་ན་ཚོང་འབྲེལ་པ་ཚུ་གིས་གྲོས་འཆར་ཡི་གུ་ཚུ་སྤྱི་ལོ་2024སྤྱི་ཟླ་གསུམ་པའི་སྤྱི་ཚེས་30ཡི་ནང་འཁོད་carlab2016@gmail.com་གི་ནང་ལུ་བཙུགས་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་17657105གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་ཡོངས་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་རྒྱལ་གཞུང་དངུལ་ལས་དབང་འཛིན་གྱིས་སྤྱི་ཟླ་དྲུག་པའི་གི་སྤྱི་ཚེས་13ལུ་དངུལ་འབྲེལ་གཙུག་སྡེ་ཚུ་ལུ་བཀོད་རྒྱ་གནང་བའི་གི་ནང་གསེས་དངུལ་འབྲེལ་གཙུག་སྡེ་ཚུ་གིས་བརྡ་མཚོན་སྐྱིན་འགྲུལ་ལས་བརྟེན་པའི་རྫོང་ཁག་20དང་ཁྲོམ་སྡེ་བཞིའི་ནང་ལུ་ཡོད་པའི་རྒུད་ཅན་དང་རྒུད་མེད་ཀྱི་དངུལ་བཙན་ལེན་འབད་ཡོད་མི་ཚུ་རིན་བསྡུར་ལམ་སྟོན་2023ཅན་མ་དང་འཁྲིལ་ཏེ་མི་མང་རིན་བསྡུར་ཐོག་ལས་ཚོང་སྒྱུར་འཐབ་ཆོག་པའི་གི་བཀོད་རྒྱ་གནང་ཡོདཔ་ལས་བརྟེན་འབྲུག་རྒྱལ་ཡོངས་དངུལ་ཁང་གིས་ཚོང་མགྲོན་པ་ཡོངས་དང་ལྷག་པར་དུ་སྐྱིན་འགྲུལ་བཏབ་མ་ཚུགས་པར་རྩོད་བཤེར་ཁྲིམས་དོན་ཁང་ཚུ་ནང་ལུ་ཐུག་སྟེ་བཙན་ལེན་བཀའ་རྒྱ་གནང་ཚར་ཏེ་ཡོད་མི་ཚུ་གིས་རང་སོའི་སྐྱིན་འགྲུལ་ཚུ་ཁྲིམས་དོན་ནས་གནང་བའི་གི་འཁྲུན་ཆོད་དང་བཙན་ལེན་བཀའ་རྒྱ་ལྟར་དུས་མཐུན་བཟོ་གནང་ཟེར་ཨིན་མས། ག་དེམ་ཅིག་སྦེ་སྐྱིན་འགྲུལ་དུས་མཐུན་བཟོ་མ་བཏུབ་པའི་གི་གནས་སྟངས་རེ་ཐོན་པ་ཅིན་སྐྱིན་འགྲུལ་དོན་ལུ་བཙུགས་ཡོད་པའི་གི་རྒུད་ཅན་དང་རྒུད་མེད་དངུལ་ཚུ་བཙན་ལེན་བཀའ་རྒྱ་དང་འཁྲིལ་སྤྱི་ཟླ་བརྒྱད་པ་ལས་རྒྱུ་དངུལ་ཚུ་བཙན་ལེན་འབད་དེ་མི་མང་གོང་ཚད་རིན་བསྡུར་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཚོང་མགྲོན་པ་ཡོངས་ཀྱིས་མཉམ་འབྲེལ་མཛད་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་འབྲུག་རྒྱལ་ཡོངས་དངུལ་ཁང་གི་ཁྲིམས་ལས་སྡེ་ཚན་དང་གཅིག་ཁར་17619998ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་ཟླ་ལྔ་པའི་ཚེས་28ལས་རང་ཟླ་དྲུག་པའི་ཚེས་4ཚུན་མཚན་སློབ་སྐུ་བགྲེས་རྟ་མགྲིན་ཚེ་དབང་དབུ་བཞུགས་ཐོག་རྡོ་རྗེ་རྫོང་ནང་ལུ་སྦེ་སྒྲོལ་མ་གཡུ་ཐོག་བདེ་མཆོག་དང་བཅས་སྒྲོལ་མ་འབུམ་བསགས་ནི་དང་རྣམ་སྲས་ཚེ་རིང་མའི་ཕྱག་འགུ་ཡང་གནང་ནི། དེ་ལས་སངས་རྒྱས་ཆོས་འཁོར་བསྐོར་བའི་དུས་དང་བསྟུན་སྒྲོལ་མའི་དབང་གནང་ཐོག་ལས་གྲོལ་གནང་ནི་ཨིནམ་ལས་ག་ར་གིས་ཐུགས་སྨོན་གནང་བར་བྱོན་གནང་ཟེར་འགོ་འདྲེན་པ་ཡོངས་ཀྱིས་ཞུ་བ་ཕུལཝ་ཨིན་པས། འབྲུག་པི་ཨེན་བི་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དྲུག་པའི་སྤྱི་ཚེས་1ལུ་དམིགས་བསལ་གྱི་ཡོངས་ཁྱབ་ཞལ་འཛོམས་ཚོགས་པའི་སྐབས་རའིཊ་ཤེར་བྱིན་ནི་གི་སྐོར་ལས་གྲོས་ཐག་བཅད་ཅི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་བགོ་བཤའ་རྐྱབ་མི་ཚུ་གིས་རང་སོའི་བགོ་བཤའ་ཐོབ་སྐལ་གྱི་དོན་ལུ་176120151་དང་77487283་དེ་ལས་ 17584525 གི་ནང་ལུ་འབྲེལ་བ་འཐབ་ནི་དང་ཡང་ན་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡན་ལག་ཡིག་ཚང་ཚུ་ནང་ལུ་བྱོན་གནང་ཟེར་ཨིན་མས། དེ་བཟུམ་སྦེ་ཁ་གསལ་སྦེ་མཁྱེན་འདོད་ཡོད་པ་ཅིན་ཡིག་ཚང་གི་དུས་ཚོད་ཁར་འབྲུག་པི་ཨེན་བི་དངུལ་ཁང་ཚད་འཛིན་དང་གཅིག་ཁར་ཀླད་ཀོར་2325936 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲི་ཤོག་ཚུ་ཡང་ཡོངས་འབྲེལ་འཆར་སྒོ་www.riseb.bt དང་www.rsebl.org.bt དེ་ལས་www.drukpnbbank.bt ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་ག་ར་གིས་གོང་གི་གསལ་བསྒྲགས་འདི་ཐུགས་ཁར་བསྣམས་གནང་ཟེར་ཞུ་བ་འབདཝ་ཨིན་མས། འཇིག་རྟེན་དབང་ཕྱུག་ཐུགས་རྗེའི་རླབས་ཕྲེང་གཡུལ་རྒྱལ་ཀུན་མཁྱེན་མཛད་འདབ་སྟོང་རྒྱས་པ་ལ། ཕན་བདེའི་དྲི་བསུང་ཅི་ཡང་སྤྲོ་བའི་གནས། ངག་དབང་རྣམ་རྒྱལ་ཞབས་ལ་གསོལ་བ་འདེབས། མཁྱེན་པས་མ་རིག་མུན་པའི་ཚོགས་འཇོམས་ཤིང་། བརྩེ་བས་གཞན་དོན་གཡེལ་བ་མི་འདོར་བ། ནུས་པའི་བདུད་དཔུང་འཇོམས་མཛད་ལྷ་ཡི་ལྷ། ངག་དབང་རྣམ་རྒྱལ་ཞབས་ལ་གསོལ་བ་འདེབས། ཁམས་གསུམ་སེམས་ཅན་འཁོར་བ་ལས་སྒྲོལ་ཕྱིར། འཆི་མེད་རྡོ་རྗེའི་སྐུ་མཆོག་རབ་བརྙེས་ནས། ཕྲིན་ལས་རྣམ་བཞིས་འགྲོ་བའི་དོན་མཛད་པའི། ཇི་སྲིད་འཚོ་ཞིང་གཞེས་པར་གྱུར་ཅིག་ཨོཾ་ཨ་གུ་རུ་ཨོ་རྒྱན་བཛྲ་བི་ཛ་ཡ། ཨ་ཡུར་ཛྙཱ་ན་སིདྡྷི་ཧཱུྃ། ཨོཾ་ཨ་གུ་རུ་ཨོ་རྒྱན་བཛྲ་བི་ཛ་ཡ། ཨ་ཡུར་ཛྙཱ་ན་སིདྡྷི་ཧཱུྃ། ཡུམ་ཤར་ལས་བལྟས་པ་ནུབ་ལུ་ཡོད་རུང་ལུང་ལུ་ཡོད་ན་མིན་འདུག། དེ་ག་ཏེ་འབད་ནི་མ་ལུ། མི་ཤེས་མི་ཤེས་ལགས། མི་ཤེས་མི་ཤེས། ཨོ་དོ་ང་ཆང་འཐུང་དོ། འཚོ་བ་རི་དྭགས་སེམས་ཅན་ལུ་བརྟེན་ནི་འདི་ཨ་ནི་མི་ཚུ་གི་འགྲོ་ལུགས་ཅིག་ཨིན་མས། Sampai doi. Oi, Charuke. ཁོང་ཚུ་ཚལ་མ་ནང་འཛུལ་བའི་སྒང་ལས་སེམས་ཅན་གཉིས་གསུམ་དེ་ཅིག་མ་བསད་པར་འདི་ལོག་ཁྱིམ་ནང་མི་འགྱོ་ནི་ཨིན་མས། ད་རེས་ཁོང་གི་མནོ་དོན་འདི་འགྲུབ་མ་ཚུགསཔ་བཟུམ་ཅིག་འབད་ཡི། ལྷོ་པའི་མི་ཚུ་ལུ་ཤ་བསད་ནི་གི་ཐབས་ཤེས་ལེ་ཤ་ཅིག་ར་འདུག། ཨ་ནི་ཨ་རྒས་གཉིས་ཨིན་པ་ཅིན་རི་ཁར་ཤ་བདའ་ཡི་ར་ཨ་ནེམ་ཅིག་བརྒལ་བའི་གི་ཉམས་མྱོང་ཡོདཔ་ཨིན། ཁོང་གིས་གནས་བདག་གཞི་བདག་ལུ་གསོལ་ཁ་ཕུལ་ཡོདཔ་ལས་ད་རེས་ཤ་ཐོབ་པའི་གི་རེ་བ་བསྐྱེད་དོ། ད་རེས་འབད་བ་ཅིན་ཐ་ན་བྱི་ཅུང་གི་སྒོང་རྡོག་ཅིག་ཡང་མི་བཞག་ནི་གི་ལོ་རྒྱུས་ཨིན་མས། ཏེ་ལྷོ་པའི་གི་མི་ཚུ་གིས་བྱ་དང་བྱི་ཅུང་གི་སྒོང་རྡོག་ཚུ་བསྡུ་བར་ཉིན་གྲངས་ལས་བཅད་དེ་འགྱོ་བའི་གི་ལོ་རྒྱུས་འདུག། ཤ་བསྡུ་བའི་གི་ཤུལ་ག་ནི་ཡང་མཐོང་ནི་མེད་རུང་ཁོང་གཉིས་ཕོ་སྟོངམ་མ་ལེབ་ཅིག་བཟའ་ནི་ཐོབ་ཅི། ཨིན་རུང་ཤ་མ་ཐོབ་ཚུན་ཚོད་ཚལ་མ་ནང་ར་སྡོད་ནི་གི་ལོ་རྒྱུས་ཨིན་མས། ཨམ་སྲུ་གི་འགན་ཁུར་འདི་ཨ་ལོ་དང་ཁྱིམ་བདག་འཛིན་འཐབ་སྡོད་ནི་འདི་ཨིན་མས། ཁོང་གི་ཕོ་རྒྱས་འདི་ཚུ་རི་ཁ་ལས་ལོག་མ་ལྷོད་པར་ཉིནམ་དག་པ་ཅིག་སོང་བའི་སྐོར་ལས་ལོ་རྒྱུས་སླབ་པའི་སྒང་ཨིན་མས། ད་རེས་འབད་བ་ཅིན་ཁོང་ཚུ་ལོག་ལྷོད་པའི་གི་རེ་ཆ་བསྐྱེད་དེ་འདུག། ད་རེས་འབད་བ་ཅིན་ཨ་རྒས་གཉིས་སེམས་དགའ་སུ་ཅིག་ཨིན་མས། ག་ཅི་སྨོ་ཟེར་ན་ལགཔ་སྟོངམ་མེནམ་ཅིག་ཐོབ་ནུག། ལྷོ་པའི་ལུགས་སྲོལ་ལུ་ཤ་ཐོབ་མི་འདི་ཁོང་ར་རྐྱངམ་ཅིག་བཟའ་ནི་མེན་པར་ཁྱིམ་ཚང་དང་རེ་ཚུ་དང་གཅིག་ཁར་བགོ་བཤའ་རྐྱབ་སྟེ་བཟའ་དོ་ཡོདཔ་ཨིན་མས། ཨ་ནི་མི་ཚུ་གི་འབད་བཞག་བཅའ་བཞག་དང་ལམ་ལུགས་སྲོལ་ཚུ་གཞན་དང་མ་འདྲཝ་ཅིག་སྦེ་ར་འདུག། སྤྱིར་བཏང་ང་བཅས་རའི་འབྲུག་མི་གཞན་ཚུ་ལས་ཨ་ནི་མི་ཚུ་ཨ་ཙི་བཟོ་རྣམ་ར་འབད་རུང་སོ་སོ་ཅིག་སྦེ་ར་མཐོངམ་མས། ཨིན་རུང་ལུས་རྩལ་དང་ཁེ་ཀོ་གནམ་མེད་ས་མེད་ཡོད་པའི་གི་ལོ་རྒྱུས་ཨིན་མས། ཁོ་གི་མིང་འདི་དཔལ་ལྡན་རྡོ་རྗེ་ཟེར་སླབ་མས། ད་རེས་ང་ལུ་ལྷོ་པའི་གི་མི་ཚུ་གིས་བྱ་དང་ཤིང་ལུ་འཛེག་ཐངས་ཀྱི་སྐོར་ལས་ཟུར་ཙམ་ཅིག་འགྲེམས་སྟོན་འབད་བའི་སྒང་ཨིན། ཏེ་ཁོང་ཚུ་ལུས་རྩལ་དང་སྟོབས་ཤུགས་ག་དེ་ཅིག་ཡོདཔ་ཨིན་ན་འདི་ཁོ་ལུ་བལྟ་སྟེ་ར་ཤེས་ཚུགས་པས། ཡ་ཧ་འོང་ད་བེན། སིང་ལ་ཀཊ་ཀ་ཇ་འཐུང་བ་ཀ་ཏེ་ན། མི་ཞུ་མི་ཞུ་མི་ཞུ་ལགས། ཇ་འཐུང་བ་ཀ་ཏེ་སོ། མི་ཞུ་མི་ཞུ། སིང་ལ་ཀཊ་ཀ་ཇ་འཐུང་བ་ཀ་ཏེ། བཀའ་དྲིན་ཆེ་བཀའ་དྲིན་ཆེ་ལགས། ང་གིས་ཁོང་གི་གཡུས་ཁར་ཉིནམ་དག་པ་ཅིག་སྡོད་དེ་བལྟ་བའི་སྒང་ལས་སློབ་པའི་ལམ་སྲོལ་འདི་གཞན་དང་མ་འདྲཝ་ཅིག་སྦེ་ར་མཐོང་ཅི། ཨིན་རུང་ཁོང་གི་སྐོར་ལས་ཁ་གསལ་ཅིག་སྦེ་སླབ་ཚུགས་མི་ལུང་པ་འདི་ནང་ར་མེད་པའི་གི་ལོ་རྒྱུས་ཨིན་མས། ད་ནཱ་སློབ་ཀྱི་ད་གཡུས་ཁ་ལུ་འོང་བལྟ་བ་ཅིན་ཁོང་ཏེ་ཆང་ལུ་གནམ་མེད་ས་མེད་དགའཝ་མས་ཟེར་ཞུ་ནི་ལགས། འདི་ཡང་ནཱ་ཁོང་གི་ཏེ་ཆང་གི་རིགས་འདི་ཡང་ཏེ་ང་བཅས་འབྲུ་སྣ་དགུ་གི་ཏེ་ཧ་ལམ་ད་དགའ་ཐོབ་མི་འདི་གིས་ཏེ་ཁོ་ཆང་འདི་མ་པ་ལས་བཟོ་དགོ་པས་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ཤིང་གི་ཀེ་བ་ཟེར་ཀེ་བ་དཀརཔོ་ཅིག་འདུག་ལགས་ནཱ། ཨ་ནི་གིས་བཟོ་བཟོ་བའི་གི་ཆང་འདི་མང་ཤོས་ཀྱི་ཁྱིམ་ནང་ར་ཨ་ནི་འདུག་ཟེར་ཞུ་ནི་ལགས། ཏེ་འཐུངམ་ད་གནམ་མེད་ས་མེད་ཞིམ་ཏོང་ཏོ་འདུག་མས་ལགས། ཇ་འཐུང་ཡི། སེམས་དགའ་ཡི་ག་ཁྱོད། དགའ་ཡི་ང་། གནམ་མེད་ས་མེད་སེམས་དགའ་ཡི་ག། དགའ་ཡི། ཨ་མ་གི་མིང་ག་ཅི་སྨོ། ཨ་ཅེ། ཨ་ཅེ། ང་ཆང་འཐུང་དོ། ཨ་ཅེ་ང་བཅས་ནི་ཆང་འཐུང་དོ་མས་ད་རེས་ནཱ་སྨོ། ཨ་ཅེ་མ་ང་ཆང་འཐུང་ཡི། ཕམ་རྒན་ཤོས་འདི་ཚུ་ལུ་དྲི་བ་ཅིན་ཁོང་གིས་སླབ་ནི་ཡོད་ལགས། ཏེ་ལུགས་སྲོལ་འདི་ང་བཅས་འབད་ས་ར་ཏེ་ལུགས་སྲོལ་འདི་ཨིན་ཅི་མིན་ཅི་བདག་འཛིན་འཐབ་དགོ་ཟེར། ཉིནམ་དག་པ་ཅིག་གཡུས་བཤལ་རྐྱབ་སྟེ་བལྟཝ་ད་མཐའ་མཇུག་ལུ་ཁོང་གི་གཡུས་ཀྱི་མཇུག་ལུ་སྡོད་མི་ཨ་རྒས་ཅིག་ཕྱད་ཅི། ཨ་རྒས་འདི་ཕྱད་བལྟ་བའི་སྒང་ལས་ཁ་ས་ཧིང་ས་ཅིག་སྦེ་མཐོང་ཅི། སྤྱི་ལོ་2015ལུ་ཨིན་པ་ཅིན་ཨ་རྒས་འདི་སྐྱེས་ལོ་94དེ་ཅིག་འགྱོ་བའི་གི་ལོ་རྒྱུས་འདུག། སློབ་པའི་ལམ་སྲོལ་དང་མི་རྒྱུད་ཚུ་གི་སྐོར་ལས་སླབ་ཚུགས་མི་ཨ་ནི་ཨ་རྒས་འདི་མཇུག་ཨིན་ཟེར་སླབ་མས། ཨ་རྒས་འདི་ལོ་ན་རྒས་ཏེ་ར་འབད་རུང་ད་ལྟོ་འདི་གཟུགས་སྟོབས་སྒྲིང་སྒྲིང་སྦེ་ར་ཡོད་ནི་འདི་གིས་ཁོ་ལས་ལོ་རྒྱུས་ལེ་ཤ་ཅིག་ར་གོ་བའི་གི་རེ་ཆ་བསྐྱེད་དོ། སེ་ལ་ཡ་ཇ་མི་ན་གུ་རུ་ཡ་ཏ་པ། ཤ་ཀ་ག་ག་ན་ཚུ་ན་ཚུ་ཏམ། པ་ནུབ་ཏིང་ན་ཏི་ཚུ་ཏམ། འོ་དེ་ང་བཅས་ར་ར་པེ་རེ་གོ་ད། ཨ་རྒས་འདི་གིས་སླབ་དོ་བཟུམ་འབད་བ་ཅིན་ལྷོ་པའི་མི་རིགས་ཚུ་དང་ཕུ་ལས་ར་ཨ་མོ་ཆུ་གི་ལུང་གཤོང་འདི་ནང་ར་སྡོད་ནུག་ཟེར་སླབ་མས། ཤ་ནུབ་ཅང་ལྷོ། ང་བཅས་ནང་ལྷོ་པ་ལྷོ་པ་ཟེར་སླབ་ལྷོ་པ་དེ་ལྷོ་པ་ཨིན་ལྷོ། རྒྱལ་རབས་ནང་བཀོད་དོ་བཟུམ་འབད་བ་ཅིན་ཧེ་མ་དུས་རབས་14པའི་གི་ནང་གདུང་རེང་ཟེར་བའི་གི་མི་རྒྱུད་ཚུ་ཧ་དང་སྤ་རོ་པའི་ལུང་གཤོང་ནང་ལས་གཞིས་སྤོ་འགྱོ་མི་ཚུ་ཨིནམ་སྦེ་ཡང་བཀོད་དེ་འདུག། ཨིན་རུང་འདི་ཨིན་ན་མེན་ན་ཏན་ཏན་སྦེ་སླབ་མི་ཚུགས་པས། ཡ་ཧ་དོ་ཇུ་ང་བཅས་པ་སྤུ་ན་ཁ་ཇུ་བཀྲ་ཤིས་སྒང་ཇུ་བཀྲ་ཤིས་སྒང་དེ་པ་ང་མི་ཇུ་ན་མེ་ན་གུ་རི་དེ་གི་ཇལ་པའི་གུ་རི་དེ་གི་འུ་དོ་ང་བཅས་མི་ཇུ་ང་བཅས་ན་དེ་ནི་མེན་ན་དང་ཕུ་ལས། ཁོང་གིས་སླབ་མི་ནང་དང་ཕུ་ལྷོ་པའི་མི་སེར་ཚུ་བྱང་སེ་ལི་ལ་ལས་འགོ་བཙུགས་ད་ལྟོ་འབད་བ་ཅིན་རྒྱ་གར་གྱི་མངའ་སྡེ་ནུབ་བེང་གཱལ་གྱི་ཁྲོམ་ཚོགས་ཇའི་པ་གུ་རི་དང་མའི་ན་གུ་རི་ལས་ཚུར་བཅས་ཁོང་གི་མི་རྒྱུད་ཚུ་གིས་ཁྱབ་སྡོད་པའི་གི་ལོ་རྒྱུས་ཨིན་མས། ཨིན་རུང་ཧེ་མའི་དུས་ལུ་རྒྱལ་ཁབ་ནང་ནང་འཁྲུག་དང་འབྲུམ་ནད་འདྲ་བའི་གི་རིམས་ནད་སྦོམ་ཅིག་ཁྱབ་སོང་བའི་སྒང་ད་རེས་འབད་བ་ཅིན་བསམ་རྩེ་དང་སྲིབ་སུ་ལས་ཕར་སྡོད་པའི་གི་མི་རྒྱུད་ཚུ་ཡང་ལྷག་ལུས་མེད་པར་རབས་ཆད་སོང་བའི་གི་ལོ་རྒྱུས་འདུག། དེ་སྒང་ལྷོ་པའི་གི་མི་ཚུ་ཡང་ཨ་མོ་ཆུ་གི་མཐའམ་བདའ་སྡོད་མི་ཚུ་དག་པ་ཅིག་མ་ཤི་བར་ལུས་ནུག་ཟེར་སླབ་ནི་འདུག། ཨ་རྒས་ས་ཏྭ་གི་སེམས་ཁར་དྲན་པའི་སྒང་ད་ལྟོ་སྡོད་པའི་གི་ས་གནས་ནང་ཁྱིམ་གུང་པ་12དེ་ཅིག་སྡོད་ནུག་ཟེར་སླབ་མས། དེ་སྒང་སྤ་རོ་དཔོན་སློབ་ཀྱི་འོག་ལུ་ཨིནམ་ལས་སྤ་རོ་དཔོན་སློབ་རིམ་བྱོན་ཚུ་གི་མིང་དང་བཅས་པའི་སྤ་རོ་རིན་སྤུངས་རྫོང་གི་སྐོར་ལས་ཞབས་ཁྲ་ཡང་འཐེན་ནི་འདུག། རྫོང་རིན་སྤུངས་རྫོང་ན་ར་རྒྱ་ཡེ་ཝེ། རྫོང་ཀུ་རྫོང་རྫོང་ན་སུ་རྫོང་ཨིན། རྫོང་འདི་རྫོང་གི་ནང་ལུ་ཨིན། འདི་ཨ་ད་ཀ་མ་ཀེ་ནེ་དུ། བེན་ཧོ་ཆུ་ཅེ་བ་ཏ་ནེ་དུ། ཧེ་ཧེ། རེས་ནངས་པ་ཨིན་པ་ཅིན་འགྲོ་ཡ་ཟེར་དར་ཁྱབ་སོང་སྟེ་ཡོདཔ་ཨིན་རུང་མ་གཞི་རྒྱལ་ཁབ་ཀྱི་སའི་ཆགས་ཚུལ་དང་དེ་གི་ནང་ལས་ཡང་སྤ་རོ་དང་ཧཱ་རྫོང་ཁག་ལས་ལྷོ་ཁ་ཐུག་ལུ་ཡོད་ནི་དེ་གིས་ཧེ་མ་ཞབས་དྲུང་གི་སྐབས་ལས་ར་མི་རིགས་ཚུ་ལུ་ལྷོ་པ་ཟེར་བཏགས་ཏེ་འདུག། ནི་བཟུམ་སྦེ་ད་རེས་ནངས་པ་བཟུམ་སྦེ་བཀབ་གོ་ལ་ཟེརཝ་ཅིག་ཡང་མེད་པར་ཤིང་དང་གེ་ཟ་གི་པགས་ཀོ་ཚུ་གིས་གོ་ལ་འཐག་སྟེ་གྱོན་སྡོད་པའི་གི་ལོ་རྒྱུས་འདུག། ད་རེས་ནངས་པ་ར་འབད་རུང་ཁོང་ལྷོ་པའི་གི་མི་རིགས་ངོ་མ་སྟོང་ཕྲག་སྐོར་ཆ་དེ་ཅིག་ལས་ལྷག་མེད་པའི་གི་ལོ་རྒྱུས་འདུག། ཏེ་ལྷོ་པའི་གི་མི་ཚུ་གི་ཁ་སྐད་དང་ལམ་སྲོལ་མ་འདྲཝ་སྦེ་ར་འདུག། ཧེ་མ་འབད་བ་ཅིན་ཨ་ནི་རིགས་རྒྱུད་ལུ་གནམ་མེད་ས་མེད་བརྩི་མཐོང་བསྐྱེད་དེ་ནུག། ཏེ་ད་ལས་ཕར་ཏེ་གནམ་མེད་ས་མེད་བརྩི་མཐོང་བསྐྱེད་ནི་མེད། གཅིག་གིས་གཅིག་དབྱེ་བ་ཕྱེ་ནི་མེད་ཟེར་ཞུ་ནི་ལགས། དེ་ཡང་ག་ཅི་དང་ག་ཅི་ར་སྨོ་ཟེར་བ་ཅིན་ཏེ་རིགས་རྒྱུད་ཅིག་རྣམ་པ་ཟེར་དེ་ནུག་ལགས། དེ་ལས་མེད་ཅད་ཟེར་དེ་ནུག་ལགས། དེ་ལས་འབུམ་ཅད་ཟེར་དེ་ནུག། དེ་ལས་ལྡིང་ཅད། དེ་ལས་ཀླུ་ཅད། དེ་ལས་ཨུམ་ཅད། དེ་ལས་སྒྲུབ་ཤོ། དཀོན་ཚེ་རིང་། ཉི་མ་བཟང་ཟེར་ཨ་ནེམ་ཅིག་དགུ་དེ་ནུག་ཟེར་ཞུ་ནི་ལགས། དེ་ལས་གྱངས་ཁ་ལས་འབད་རུང་མ་པ་བཅུ་ཐམ་ཚུན་ཚོད་འདི་ད་རུང་ང་བཅས་ཀྱི་ལྷོཔ་གི་སོ་སོ་སྦེ་ཡོད་ཟེར་ཞུ་ནི་ལགས། ཨ་ནཱ་ལས་འདི་ཏེ་རྫོང་ཁ་དང་ཅོག་ར་འཐད་ཟེར་ཞུ་ནི་ལགས། ཏེ་གཅིག་འབད་བ་ཅིན་ང་བཅས་ལྷོཔ་ནང་ལས་ཨིད་པུ་ཟེར་ཞུ་ནི་ལགས། ཏེ་གཉིས་ནི་པུ་ལགས། དེ་ལས་གསུམ་ལུ་སུམ་པུ། དེ་ལས་བཞི་ལུ་ལི་པུ། དེ་ལས་ལྔ་ལུ་ལྔ་པུ། དེ་ལས་དྲུག་ལུ་དྲུག་པུ། དེ་ལས་བདུན་ལུ་གཉིས་པུ། བརྒྱད་ལུ་བརྒྱད་པུ། དགུ་ལུ་དགུ་པུ། དེ་ལས་བཅུ་ཐམ་ལུ་ཏེ་པུ་ཟེར། ཏེ་བཅུ་ཐམ་ཚུན་ཚོད་འདི་སོ་སོ་སྦེ་ཡོད། དེ་ལས་11ལུ་འདི་11ཟེར་ར་ཞུ་ཡི་ལགས། དེ་ལས་80ལུ་དེ་ལས་80ཟེར་ཞུ་མས། དེ་ལས་ཨིད་ཀལ་ཟེར་ཞུ་མས་ལགས། ཨིད་ཀལ་ཟེར་མི་འདི་80ལུ་སླབ་ཨིན་ལགས། དེ་ལས་ནི་ཀལ་ཟེར་མི་འདི་ཏེ་82བསྡོམས་ད་ལུ་40ལུ་ནི་ཀལ་ཟེར་ཞུ་ཡི་ལགས། དེ་ལས་འདི་དེ་ལས་མ་པ་གཞན་མི་འདི་ཚུ་ག་ར་ཅོག་ར་འཐད་ཡོད་ཟེར་ཞུ་ནི་ལགས། ད་སྟོང་ཕྲག་གཅིག་ལུ་ད་རུང་སོ་སོ་སྦེ་ཡོད་ཟེར་ཞུ་ནི་ལགས། ཏེ་སྟོང་ཕྲག་ལུ་འདི་པ་ཏི་ཨིད་པུ་ཟེར་ཞུ་མས་ལགས། ད་ལྟོའི་བར་ན་ཡང་ཧེ་མ་ཕམ་ཚུ་གི་སྐབས་ལུ་བཟའ་མི་སེམས་ཅན་དང་སྲོག་ཆགས་འབུཔ་ཚུ་བཟའ་ནི་འདུག། དེ་ཡང་ད་རེས་ནངས་པ་བཟུམ་སྦེ་གི་སོ་ནམ་གྱི་ལཱ་འབད་ནི་མེད་པར་ཨ་མོ་ཆུ་གི་མཐའམ་བདའ་སྟེ་རི་ཁའི་སེམས་ཅན་དང་ཆུ་ནང་གི་སྦལཔ་དེ་ལས་ཉ་ལ་སོགས་པ་ལུ་བརྟེན་ཏེ་སྡོད་པའི་གི་ལོ་རྒྱུས་འདུག། ས་ཏེ་ཏོ་མ་ས་འོང་། ལྕགས་མ་ས་འོང་། ཀ་ས་ས་འོང་། ལྷོ་པའི་མི་ཚུ་ལུ་ད་རེས་ནངས་པ་འབད་རུང་ང་བཅས་རྒྱལ་ཁབ་ནང་ཚལ་མ་ནང་ལས་ཐོན་པའི་གི་བཟའ་འཐུང་དང་སྲོག་ཆགས་འབུཔ་དེ་ལས་སེམས་ཅན་ཚུ་ག་ཅི་ར་བཟའ་བཏུབ་ནི་ཨིན་ན་གི་སྐོར་ལས་ངོས་འཛིན་འབད་ནི་འདི་ཁྱད་ཆོས་ཅིག་ཨིན་མས། སྐབས་ཅིག་ལས་དུས་ཀྱི་འགྱུར་བ་དང་བསྟུན་སྒོ་ནོར་སེམས་ཅན་ཚུ་ཡང་གསོ་སྐྱོང་འཐབ་ནི་འགོ་བཙུགས་ཡོདཔ་ཨིན་མས། དེ་ཡང་རྒྱལ་ཁབ་ཀྱི་ཁྲིམས་ལུགས་དང་ཁོང་གི་ས་ཁོངས་ནང་རི་དྭགས་སེམས་ཅན་ཚུ་ཡང་ཉུང་སུ་ཉུང་སུ་འགྱུར་ལས་བརྟེན་ཧེ་མ་བཟུམ་སྦེ་འཚོ་བ་སྐྱོང་ནི་འདི་ལཱ་ཁག་རྐྱབ་དོ་ཡོདཔ་ལས་སྒོ་ནོར་སེམས་ཅན་ཚུ་གསོ་སྐྱོང་འཐབ་དགོཔ་ཐོན་ནུག། ཧེ་མ་ཏེ་འཚོ་བ་མང་ཤོས་ཅིག་ར་ཏེ་ཚལ་མ་ནང་གི་ཏེ་ཤ་ལུ་བརྟེན་ཏེ་སྡོད་པའི་ས་ཅིག་རུང་སྐབས་ཅིག་ལས་ཁོང་གིས་ཏེ་ང་བཅས་ཀྱི་ཏེ་སྒོ་ནོར་སེམས་ཅན་འདི་ཚུ་གསོ་སྐྱོང་འཐབ། ཏེ་ཨ་ནི་ཏེ་ཚལ་མ་གི་ཤ་གི་ཚབ་སྦེ་ཏེ་སྒོ་ནོར་སེམས་ཅན་འདི་ཚུ་གི་ཏེ་ཤ་འདི་ཚུ་བཟའ་སྟེ་གི་སྦེ་ཨ་ནི་སྦེ་འདུག་སྨོ་ཤེས། ནཱ་གི་མིང་ག་ཅི་ལོ། མ་ནོ། ཁྱོད་ཀྱི་མིང་། འབྲུག་པ་ཚེ་རིང་། འབྲུག་པ་ཚེ་རིང་། ཏེ་འབྲུག་པ་ཚེ་རིང་འབད་བ་ཅིན་ད་རིས་ང་བཅས་ཀྱི་ཏེ་འབྲུག་པའི་གི་ཚེས་ལས་འབད་བ་ཅིན་ཏེ་ཟླཝ་དང་པ་གི་ཏེ་ཚེས་15ཨིན་མས། ཏེ་ཨ་ནི་འབདཝ་ད་ལུ་ཁོ་ཏེ་ད་རིས་གླང་བསད་ནི་གི་བཅའ་སྒྲིག་རྐྱབ་པའི་སྒང་འདུག་ས་ལགས། ཏེ་ཨ་ནི་འདི་ག་ཅི་སླབ་སྨོ་ཁྱོད་ཨ་ནི། ཨ་ནི་འདི། ཨ་ནི་གི་བཟོ་འབད་བ་ག་ཅི་སླབ་སྨོ་ཨ་ནི། ཁྱོད་ཁ་ལས་འབད་བ་ཅིན། དཀར་སོབ། དཀར་སོབ། བ་ལང་། ཨ་ནི་སྦེ་ཕར་སོབ་ནི་ཨིན་ན། ཨ་ནི་སོབ་ནི་ཨིན་ན་ཕར། ཨིན་ལགས། ཁྱོད་སྐྱེས་ལོ་འབད་བ་ཅིན་21ཨིན་མས་སྨོ་ཁྱོད། ཨིན། ཧེ་མ་ཡང་བསད་ཅི་ག་ཤི་ཡ་དེ་བཟུམ། བསད་ཅི་ལགས། ཨིན་ན། ཨིན་ལགས། ཏེ་ག་ནི་ཡང་ཚོར་སྣང་འདི་ཚུ་མི་འོང་མས་ག་འདྲོག་ནི་དང་ཨ་ནི་བཟུམ། མི་འོང་ལགས། ཨིན་ན། ཨིན་ལགས། ཏེ་ད་རིས་བཟའ་ནི་གི་དོན་ལུ་ཕར་ཚལ་མ་ནང་ལས་ཕར་ཤ་དང་ཏེ་ཆུ་ལས་ཕར་ཉ་སེ་བའོ་འདི་བཟའ། ཏེ་ཚལ་མ་ནང་ཏེ་ཨ་ནི་ག་ཅི་ལོ་ཚལ་མ་ནང་གི་བཟའ་འཐུང་འདི་ཚུ་ལེན། ཏེ་ཨ་ནི་ཤ་དང་གཅིག་ཁར་བཟའ། ཨ་ནི་སྦེ་སྡོད་ནི་འདི་གིས་ཏེ་ང་བཅས་ཀྱི་ཆོས་འདི་མ་དར་བའི་ཁུངས་གཅིག་འདི་ར་ཨིན་པས་ཟེར་ཞུ་ནི་ལགས། གཅིག་འདི་ཏེ་ང་བཅས་ཀྱི་ད་ནཱ་ང་བཅས་ཀྱི་ལྷོ་པའི་གི་ན་གཞོན་ཚུ་དང་ཕམ་ཚུ་གིས་ག་དེ་སྦེ་འབདཝ་སྨོ་ཟེར་བ་ཅིན་གཅིག་འདི་ད་ཨ་ལུ་ཚུ་དགེ་སློང་ནང་བཤད་གྲྭ་ནང་མ་ཚུད། དེ་ལས་ད་མང་ཤོས་ད་ནཱ་གཡུས་ཁའི་གི་འཇིག་རྟེན་གྱི་ལཱ་འབད་མི་ལུ་འཕྲོ་མངམ་བསྟེན། ཏེ་དེ་འབད་ནི་འདི་གིས་ཏེ་ནཱ་ལུ་ཆོས་ལེགས་ཤོམ་སྦེ་ཤེས་བྱིན་ནི་ཏེ་འདི་ཚུ་མེད་ནི་འདི་གིས་ཏེ་ང་བཅས་ནཱ་ལུ་ཏེ་དང་ཕུ་བཟུམ་སྦེ་ར་དེ་སྦེ་ར་ཏེ་བོན་ཆོས་ཀྱི་ཐོག་ལས་ལུས་ནི་འདི་འདི་ཨིན་པས་ཟེར་ཞུ་ནི་ལགས། ནི་བཟུམ་སྦེ་འགོ་ལས་སྦེ་སོ་ནམ་གྱི་ལཱ་འབད་ནི་འགོ་བཙུགས་ཡོད་པའི་ལོ་རྒྱུས་འདུག། དེ་སྒང་འབད་བ་ཅིན་ད་རེས་ནངས་པ་བཟུམ་མའི་སོ་ནམ་ཐོན་སྐྱེད་ཡར་རྒྱས་མ་འགྱོ་བའི་སྒང་འབད་ནི་དེ་གིས་ཚལ་མ་བཟའམ་མེ་བཏང་ཞིནམ་ལས་ལོ་ཐོག་བཏབ་ནི་འགོ་བཙུགས་ཡོདཔ་ཨིན་མས། ས་གནས་འདི་ཚ་དྲོད་སྙོམས་ཏོག་ཏོ་ནང་ཆགས་ཏེ་ཡོདཔ་ཨིན་རུང་ཆརཔ་ཆེ་ཤོས་ཅིག་གེ་ཟ་དང་ཆམ་གཉིས་ལུ་གཙོ་བོ་བཏོན་ཏེ་སྡོད་པའི་གི་ལོ་རྒྱུས་འདུག། ལྷོ་པའི་ཁ་སྐད་དང་ལམ་ལུགས་སྲོལ་འདི་ད་རེས་ནངས་པའི་གི་བར་ན་ཡང་མ་ཉམས་པར་བདག་འཛིན་འཐབ་ཚུགས་མི་འདི་ས་གནས་མཐའ་ཟུར་ཅིག་ནང་ཆགས་ཏེ་ཡོདཔ་ལས་བརྟེན་ཨིན་ཟེར་སླབ་ནི་འདུག། སྤྱིར་བཏང་ལུ་ལྷོ་པའི་མི་སྡེ་ནང་ཁོང་ར་གི་ཁྲིམས་ལུགས་དང་ལམ་སྲོལ་མ་འདྲཝ་ལེ་ཤ་ཡོད་པའི་གི་གྲས་ལས་གཉེན་སྦྱོར་གྱི་སྐོར་ལས་ལེ་ཤ་ར་སླབ་ནི་འདུག། ཏེ་ཁོང་གིས་འབད་བ་ཅིན་རང་གི་ནང་མི་ཨ་ཞང་གི་བུམོ་དང་བུ་ཚུ་གཅིག་ཁར་མ་གཏོགས་ལྷོ་པའི་མི་རིགས་མེན་པར་ཕྱིའི་མི་དང་གཅིག་ཁར་གཉེན་སྦྱོར་འབད་ནི་འདི་རྣམ་རྟོག་ཨིན་མས། ཏེ་ང་བཅས་ལྷོཔ་ནང་ལས་སོ་སོ་རིགས་རྒྱུད་སོ་སོ་ནང་ལུ་དབྱེན་རྐྱབ་ད་མི་ཆོག་ཟེར་ཞུ་ནི་ལགས། ལྷ་ཆོས་འདི་ཚུ་སོ་སོ་ཨིན་མས། ཏེ་ང་བཅས་ནཱ་འབག་འོངམ་ད་ཏེ་བལྟ་མི་བཏུབ། ཏེ་ལྷ་སྤྲུལ་ནི་གི་ཉེན་ཁ་ཡོད་ཟེར་ཨིན་མས་ལགས་ཁོང་གིས་འབད་བ་ཅིན། ཨ་ནི་འབད་ནི་འདི་གིས་གལ་སྲིད་ག་དེམ་ཅིག་སྦེ་བུཚ་ཨིན་རུང་འདྲ་བུམོ་ཨིན་རུང་འདྲ་ཨམ་སྲུ་ཨིན་རུང་འདྲ་ཕོ་རྒྱས་ཨིན་རུང་འདྲ་འབག་འོང་པ་ཅིན་ལགས། ཏེ་ཁོང་གིས་ཏེ་ཨ་ནི་གཡུས་ཁ་གི་མི་འདི་ཚུ་ལུ་ཆང་དེ་ལས་ཤ་ཕགཔ་ཅིག་སྦེ་བྱིན་དགོ་ཟེར་ཞུ་ནི་ལགས། དེ་ལས་ཆུམ་ཨ་ནི་སྦེ་ཏེ་ཨ་ནི་པར་ཊི་བཟུམ་སྦེ་བྱིན་དགོ་ཟེར་ཞུ་ནི་ལགས། འདི་ཁོ་ཨ་ནི་བྱིན་དགོ་པའི་ཁུངས་གནད་དོན་ངོ་མ་ར་ག་ཅི་སྨོ་ཟེར་བ་ཅིན་གཞན་མི་རིགས་རྒྱུད་ནང་ལས་འབག་འོངམ་ད་ལུ་གྲིབ་འདི་ཚུ་ཡོད་ཟེར་མས། ཨ་ནི་གྲིབ་སངས་ནི་དོན་ལུ། ཏེ་ད་རིས་ལས་འདི་ཨ་ནི་མི་ཡང་ང་བཅས་ཀྱི་གྲངས་སུ་ཚུད་པས། ཁོ་གི་གྲིབ་འདི་ཚུ་ག་ར་སངས་ཡི་ཟེར་ཨ་ནི་བཟུམ་གྱི་རྟེན་འབྲེལ་འདུག་ལགས། ཁོ་ཨ་ནི་བཟུམ་ཅིག་སླབ་ནི་འདུག་ཟེར་ཞུ་ནི་ལགས། མནའམ་ལེན་མི་ཚུགས། ད་ལྟོ་ད་རང་གི་ཨ་པ་ས་ཁར་འགྱོ། བུ་ཚ་གསུམ་བཞི་འབདཝ་ད་ཨ་པ་ས་ཁར་འགྱོ། འོ་ན་ཨ་པ་ས་ཁར་སྡོད། ད་ལྟོ་སྡོད་ནི་ཨིན། དང་པོ་ད་མི་བྱིན་ལགས། ཨ་ཞང་ལུ་མི་བྱིན། ཨ་ད་ལུ་པ་ཏང་ལུ་པང་པང་ཟེར་སླབ་ཡ། ག་འགྱོ་ནི་སྨོ་ནཱ་ཁྱིམ་སྲུང་ནི་མེད་ག་ཟེར་སླབ་སྟེ། ད་རེས་ཟླ་བ་རྡོ་རྗེ་འདི་ཐབ་ཤིང་འཐུ་བར་འགྱོ་ས་ལས་ལོག་འོང་བའི་བསྒང་ཨིན་མས། ལམ་ཁར་ཁོ་གི་ཨ་ཞང་གི་བུམོ་བསོད་ནམས་བཟངམོ་དང་ཕྱད་དེ་ད་རེས་ཁོང་གཉིས་དགའ་བའི་ཧིང་གཏམ་བཤད་ནི་གི་གོ་སྐབས་ཐོབ་སྟེ་འདུག། ཁོང་གི་ལུགས་སྲོལ་འདི་བུཚ་དང་བུམོ་མང་ཤོས་ཅིག་ར་ནོར་འཚོ་ས་དང་ཞིང་ལཱ་འབད་བའི་གི་སྐབས་ལུ་གཅིག་གིས་གཅིག་ལུ་སེམས་ཆགས་པའི་གི་ལོ་རྒྱུས་འདུག། ཁོང་གཉིས་ཉིནམ་གཅིག་དུས་ཚོད་བཏོན་ཏེ་མི་ཚེ་གཅིག་གི་གཉེན་དང་འགྲོགས་སྦེ་གདོང་ཁར་འཐོན་ནི་གི་བསྟུན་གྲོས་འབད་བའི་བསྒང་འདུག། ད་བུམོ་འདི་གཉེན་རྐྱབ་ནི་གི་ལོ་དུས་ཚོད་རནམ་འདྲཝ་ཅིག་འབད་བ་ཅིན་དེ་ལས་ཁོ་གི་མོ་གི་ཁྱིམ་ཆུང་ཀུ་ཅིག་ཟུར་ཁ་ལུ་རྐྱབ་ནི་ཡོད་ཟེར་ཞུ་ནི་ལགས། དེ་རྟགས་མཚན་འདི་ག་ཅི་སྟོནམ་སྨོ་ཟེར་བ་ཅིན་མ་པ་ཧེ་མ་ཨ་ནི་བཟུམ་སྡོད་ནུག་ལགས། དེ་རྟགས་མཚན་འདི་ད་མོ་ཕོ་རྒྱས་ཐོན་ཚེ་སྟོབས་ཅིག་ད་གཉེན་རྐྱབ་རན་ཅི་ཟེར་སླབ་པའི་བརྡ་ཨིན་ཟེར་ཞུ་ནི་ལགས། ད་ལོ་ན་ཚ་འབད་བ་ཅིན་ད་ལྟོ་འདི་ད་ལྟོ་སྐབས་སུ་འདི་གཞུང་གི་སྲིད་བྱུས་དང་བསྟུན་ལོ་18ལས་ཏེ་ཧེ་མ་འབད་བ་ཅིན་ལོ་8 9 10 ཐམ་ཨ་ནཱ་ཅིག་ལས་འགོ་བཙུགས་ནི་འདུག་ཟེར་ཞུ་ནི་ལགས། དེ་སྒང་འདི་ཁྲིམས་ལུགས་ག་ནི་ཡང་མེད། ཏེ་མི་འདི་ཚུ་ལུ་ཨ་ནི་ཏེ་བསླབ་བྱ་བྱིན་མི་ག་ནི་ཡང་མེད། ཨ་ནི་བཟུམ་གྱིས་སྦེ་དེ་སྒང་ལུ་ཏེ་ཆུང་ཀུ་སྒང་ལས་ར་གཉེན་རྐྱབ་སྟེ་ནུག་ཟེར་ཞུ་ནི་ལགས། ད་རེས་འབད་བ་ཅིན་བསོད་ནམས་བཟངམོ་གིས་ཟླ་བ་རྡོ་རྗེ་འདི་མོ་གི་རྨགཔ་སྦེ་ངོ་སྤྲོད་འབད་བར་མོ་གི་ཁྱིམ་ནང་འཁྱིད་འོང་སྟེ་འདུག། དེ་འབདཝ་ད་ཨ་པ་དང་ཨའི་གཅིག་ཁར་བསྟུན་གྲོས་ག་ནི་ཡང་འབད་འབདཝ་མེདཔ་ལས་བརྟེན་ཏེ་གིས་སྦེ་ཨ་པ་དང་ཨའི་གིས་ཚོད་ལྟ་བཏང་བའི་བསྒང་ཨིན་མས། ཉིནམ་ད་རིས་ལས་འགོ་བཟུང་ཟླ་བ་རྡོ་རྗེ་ཁོ་ར་ཨམ་སྲུ་གི་ཁྱིམ་ནང་ལཱ་འབད་སྡོད་ནི་མ་གཏོགས་གཞན་དབང་ཚད་ག་ནི་ཡང་མི་ཐོབ་ནི་ཨིན་མས། གཉེན་གྱི་རྟེན་འབྲེལ་ངོ་མ་འདི་ནམ་ཚུད་སྨོ་ཟེར་བ་ཅིན་ཨམ་སྲུ་འདི་ཕོ་ནང་ཨ་ལོ་ཆགས་རྐྱངམ་ཅིག་ཨིན་ལགས། ཏེ་ཨམ་སྲུ་འདི་ཕོ་ནང་ཨ་ལོ་ཆགས་པ་ཅིན་ཡང་ཟླཝ་5 ཟླཝ་7 ཡང་ཟླཝ་9 ཨ་ནི་གི་ནང་འཁོད་ནང་ལུ་ཨ་ལོ་ཆགས་པའི་ཨ་ནེམ་ཅིག་ཟླཝ་འགྱོཝ་ད་ལུ་ཨ་ནཱ་ཨ་ནི་སྒང་འདི་རྟེན་འབྲེལ་ཚུད་དགོ་ཟེར་ཞུ་ནི་ལགས། ཏེ་རྟེན་འབྲེལ་འདི་དེ་ཡང་ཏེ་གནམ་མེད་ས་མེད་རྒྱས་ཤིང་རྒྱས་སྦེ་གཞན་བཟུམ་སྦེ་འདི་མེན་ཟེར་ཞུ་ནི་ལགས། ཏེ་ཨ་ནི་ཉིནམ་འདི་ཁར་ལུ་ཚོར་བ་ག་འབོ་དགོ་ཟེར་བ་ཅིན་ཨམ་སྲུ་གི་ཨ་ཞང་དེ་ལས་ཨམ་སྲུ་གི་ཕོ་རྒནམ་འབད་རུང་ནུ་གཅུང་འབད་རུང་ཨ་ནི་འདི་ཨིན་ཅི་མིན་ཅི་ཧེ་ར་ཧེ་དགོ་ལགས། ཨེ་ལུང་པ་ཁེ། ཁ་ཡི་ཆབ་ཆུ་ནི་ཀ་ཕེ་མ་ཁ་དང་པོ་ཀ་ལི་སེ་ཀ་ཡུ་ན་བ་ཀ་ཡུ་ཏུང་ལ་བེ་ཝེ། ཨ་ནི་འདི་སྐྱབས་བཅོལ་དང་པདྨ་ལྷམོ་གཉིས་ཨིན། ད་རེས་འབད་བ་ཅིན་ཁོང་གཉིས་གཉེན་གྱི་རྟེན་འབྲེལ་བརྩི་ནི་སྦེ་བཅའ་སྒྲིག་རྐྱབ་སྟེ་འདུག། ཕོ་ནང་ཨ་ལོ་ཆགས་པའི་ཟླཝ་7 ཡར་སོ་ཡི། དེ་གི་དེ་ལུ་ང་བཅས་གཉེན་གྱི་རྟེན་འབྲེལ་ད་རེས་བརྩི་དོ་ཟེར། ཏེ་ཨ་ནི་འདི་ང་བཅས་ཀྱིས་ག་དེ་སྦེ་ཟེར་ཨ་ནི་འདི་ཨ་ནི་ཆང་ཨ་ནི་སྦེ་ང་བཅས་ཀྱིས་དང་ཕུ་གི་ལུགས་སྲོལ་སྦེ་བྱིན་དགོ་པས། ཏེ་ཨ་ནི་འདི་ཐི་རུ་འདི་ཨ་ཞང་ལུ་བྱིན་ནི་གི་ཨ་ནི་སྦེ་ཨིན་ལགས་ང་བཅས་ཀྱིས་ད། ཡ་མ་ཅང་ཇ། ཀའི་ཀ་ཨོ་གི་དོ་ལེ་ལོ་པ་ནོ་སེ་མ་པ་ར་མ་པ་སེ་ར་མ་པ་ཨ་གོ་ཀ་ཝེ་ཏ་གོ་ལེ་གོ་ཡ་ཙེ་ཏ་ཏ་ཡང་ར་ཡ་ཏ་ཝེ་སོ་དུ་ཏ་ཏ་ཨབ་སེ་སོ་ཏ་ཀའི་ཀ་ཨོ་གི་དོ་ལེ་པ་ཇོ་པོ་ཇོ་ཡང་ཇོ་ཏོག་ཏོ་རང་ག་ཏ་གོ་ལེ་གོ་ཀ་ནེང་པེ་མ་ཁེ་ཙ་ཏང་ཧེ་ཡོ་ཧ་མ་ཡ་ངེ་ཧེ་མ་ཡ་ནོ་ཏ་མ་ཡ་ཀ་ཡ་མ་ཡ་ཀ་ཨོ་ཏ་གོ་པ་དན་མ་དན། གཉེན་གྱི་རྟེན་འབྲེལ་ཟེར་རུང་ཨམ་སྲུ་དང་རྨགཔ་གིས་ཨ་ཞང་དང་ཁྱིམ་ཚང་དང་རེ་ཚུ་འབོ་སྟེ་ཆང་གདོང་ཁར་བཙུགས་ཏེ་བཀྲ་ཤིས་པའི་རྟེན་འབྲེལ་གྱི་སྨོན་ཚིག་དག་པ་ཅིག་སླབ་ནི་འདུག། ཨི་ནང་ང་ཧེམ་ཀ་ཨ་ཞང་ཀ། ཀ་ནི་ཀ། ཨི་ཨ་ཞང་ཀ་ཨི། བ་ལ་ཨེལ་ཏ་ཨི་མ་དེ་བུང་པ་ན། ཨི་གེ་ཏིང་མ་ཏུང་ནུ་ཙང་ཨེལ་ཏ་སོ་གོ་ཧུད་རོ། ཚང་ལུ། ད་ནི་ཨ་ནི་ཕོ་ག་སྦེ་ཆ་གསུམ་བྱིན་དགོ་ལགས། དེ་ལས་ཨ་ཞང་གིས་ང་ལུ་ད་ཆ་གསུམ་བྱིན་དགོ་ལགས། ཨ་ནི་སྦེ་ཨིན་ལགས། དེ་ཀྲོ། ཀ་དེ་ཁི་རང་། ན་ཨ་དོ་ནོ་ཨི་རོ་ཀེ། ན་ཨ་དེ་ཀ་པའི། ཨེ། ཏོ། ནི་ཀ་ར་ཨོ། པོ་ལོ་ཀེ་ནི། ཡ་དེ་ཀ་པའི་ཨེ་རོ། ན་མ་ཨེ་ཏ་ནོ། ཨོ་ཀ་དེ་ཀེ། ཀུན་པ། ལ་བ་ཤ་ནི་ཡོ་ད་དེ་ཀེ་ད་ངོ་ཏོ། ཨ་པ་ན་ཏུང་ཀ་པའི། ཨ་ནི་ཉིནམ་འདི་ནང་ལུ་ཏེ་མི་སེར་འདི་ཚུ་འབོ། ཏེ་མི་སེར་འདི་ཚུ་ལུ་ཆང་བྱིན། དེ་ལས་ལ་ལུ་ཅིག་སྦོ་ལོགས་ཁར་ཡོད་མི་འདི་ཚུ་རོགས་ཨ་ནི་ངོ་ཤེས་འདྲིས་ཤེས་འདི་ཚུ་ཏེ་རོགས་ཁྱིམ་ནང་འོང་། ཏེ་ཆང་འཐུང་ཧ་ཧ་ཧི་ཧི་སྦེ་སྡོད་འོང་ལགས། ཏེ་གཞན་མི་འདི་ཚུ་ལཱ་གིས་མ་ཁོམ་པར་ཏེ་གཡུས་ཁ་ལས་ཕར་ལཱ་ཡོད་འབད་བ་ཅིན་ཁྱིམ་རེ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 ་ནང་ཆང་གི་ལྟོ་ག་འབག་སྦེ་བྱིན་དགོ་ཟེར་ཞུ་ནི་ལགས། འདི་ཡང་ཆང་བྱིནམ་ད་ཧེ་མ་འབད་བ་ཅིན་ཏེ་ཕོ་རྒྱས་འདི་ཨིན་ཅི་མིན་ཅི་འགྱོ་དགོ་ཟེར་མས་ལགས། ཏེ་ཨིན་ཅི་མིན་ཅི་ཁྱིམ་ནང་ལྷོདཔ་སྦེ་ཏེ་ཁོ་གི་ལགཔ་ཁ་ལས་བྱིན་དགོ་ཟེར་མས། ད་ད་ལྟོ་གི་སྐབས་ལུ་འདི་གི་འགྱུར་བ་དང་བསྟུན་ཏེ་ད་ཏེ་ཆ་རོགས་ཚེ་ཆ་རོགས་ཀྱིས་སྦེ་ཨ་ནི་བཟུམ་འབདཝ་ད་བཏུབ་ཟེར་ཞུ་ནི་ལགས། སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་ཚུ་སྐུ་ཚེ་ཞབས་པད་བརྟན། རྒྱལ་ཁབ་ནང་ལུ་བདེ་སྐྱིད་འབྱུང་ཐབས་ལུ་རང་ཟླ་དྲུག་པའི་ཤུལ་མའི་ཚེས་4ལས་8 ཚུན་ཉིན་གྲངས་ལྔ་ཡི་རིང་ལུ་བདེན་བཞིའི་ཆོས་འཁོར་བསྐོར་བའི་དུས་ཆེན་དང་འབྲེལ་ཐིམ་ཕུག་རྫོང་ཁག་སྤྱི་གཞི་བསམ་གཏན་ཆོས་གླིང་འགན་འཛིན་གྲྭ་ཚང་ནང་ལུ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཀྱི་ཐོག་ལས་དགེ་སློང་ཞལ་གྲངས་100ལྷག་ཙམ་གྱིས་སྒྲོལ་མ་འབུམ་བསགས་གནང་ནི་དང་དྲོ་པ་མཐོང་གྲོལ་མཇལ་ཁ་གནང་ནི། དེ་ལས་རྡོར་སློབ་མཆོག་གི་ཞབས་ལས་སྒྲོལ་མའི་བཀའ་དབང་དང་སྒྲོལ་མའི་ལུང་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་འགྲོ་བ་སེམས་ཅན་གྱི་དོན་ལུ་ཐུགས་སྨོན་གནང་བར་བྱོན་གནང་ཟེར་སྤྱི་རྒྱུན་སྒྲོལ་མའི་ཚོགས་པ་གིས་ཞུ་བ་འབདཝ་ཨིན་མས། སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་ཁྲལ་ར་དགོཔ་སྦེ་ལེགས་སྦྱར་བ་གཉིས་ཀྱི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་རྫོང་ཁའི་ནང་ལུ་PGDE དང་PGCE གི་གཙུག་ལག་མཐོ་རིམ་ཤེས་ཚད་ཡོད་མི་ཡང་ན་རྫོང་ཁའི་B.Ed ནང་ལུ་གཙུག་ལག་མཐོ་རིམ་ཤེས་ཚད་ཡོད་མི་ཚུ་གིས་https://ims.rub.edu.bt གི་ནང་ལུ་ཐོ་བཀོད་འབད་དེ་རང་སོའི་ཞུ་ཡིག་ཚུ་སྤྱི་ཟླ་7པའི་སྤྱི་ཚེས་26 ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བདག་སྐྱོང་ལས་རོགསཔ་དང་གཅིག་ཁར་ཀླད་ཀོར་821917གྱི་ནང་ལུ་འབྲེལ་བ་འཐབ་ནི་དང་གདམ་འཐུའི་དྲི་ལན་གྱི་དོན་ལུ་ཕྱི་སེལ་འབྲུག་མི་ཚུ་ལུ་རྐྱངམ་གཅིག་བརྡ་བསྐུལ་འབད་ནི་ཟེར་ཨིན་མས། འབྲུག་སླར་འབྱུང་གློག་མེ་ལས་འཛིན་ཚད་ཀུ་རི་ཆུ་གློག་མེ་ལས་འགུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་7པའི་སྤྱི་ཚེས་14 དྲོ་པ་ཆུ་ཚོད་12ལས་ནུབ་མོ་ཆུ་ཚོད་11ཚུན་ཆུ་མཛོད་ཁང་བཤེར་བཏང་ནི་ཟེར་ཨིན་མས། དེ་གི་སྐབས་ལུ་འབྲེལ་ཡོད་ཡོངས་ཀྱིས་རང་དང་རང་གི་སྒོ་ནོར་སེམས་ཅན་ཚུ་གི་ཚེ་སྲོག་ལུ་གནོད་ཉེན་མི་འབྱུང་ནི་གི་དོན་ལུ་ཀུ་རི་ཆུའི་ཆུ་མཛོད་བདའ་སྟེ་འགྱོ་ནི་ལས་འཛེམ་གནང་ཟེར་ཨིནམ་ད་ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་ངོས་ལེན་མ་འབད་བར་བྱ་སྟབས་མ་བདེ་བའི་རྐྱེན་ངན་རེ་ཐོན་པ་ཅིན་ཀུ་རི་ཆུ་གློག་མེ་ལས་འགུལ་གྱི་ཉེན་ཁ་མེད་པ་ཟེར་ཨིན་མས། རྒྱལ་དུ་ཚོང་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་སློབ་དུས་2023དང་24ལོའི་དོན་ལུ་ཟད་འགྲོ་རང་གིས་བཏང་ཐོག་ལས་ཤེས་ཡོན་སྦྱང་ནི་གི་ས་སྟོང་25ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་www.gcbs.edu.bt གི་ནང་ལུ་གཟིགས་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་ཚོང་དོན་སོ་ནམ་དང་འཚོ་ཐབས་ཡར་སེང་ལས་རིམ་གྱིས་གསལ་བསྒྲགས་འབད་མི་ནང་རྩིས་ལོ་2023དང་24ལོའི་དོན་ལུ་སོ་ནམ་ཚོང་ལཱའི་ནང་ལུ་ལས་འགུལ་གྲོས་འཆར་ཚུ་བཙུགས་གནང་ཟེར་ཨིན་མས། སྤྲོ་བ་ཡོད་མི་ན་གཞོན་དང་ན་གཞོན་སྡེ་ཚན་ཡང་ན་ཚོང་འབྲེལ་པ་ཚུ་གིས་གྲོས་འཆར་ཡི་གུ་ཚུ་སྤྱི་ལོ་2024སྤྱི་ཟླ་3པའི་སྤྱི་ཚེས་30གི་ནང་འཁོད་carlab2016@gmail.com གི་ནང་ལུ་བཙུགས་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་17657105གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་ཡོངས་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་རྒྱལ་གཞུང་དངུལ་ལས་དབང་འཛིན་གྱིས་སྤྱི་ཟླ་དྲུག་པའི་གི་སྤྱི་ཚེས་13ལུ་དངུལ་འབྲེལ་གཙུག་སྡེ་ཚུ་ལུ་བཀོད་རྒྱ་གནང་བའི་གི་ནང་གསེས་དངུལ་འབྲེལ་གཙུག་སྡེ་ཚུ་གིས་བརྡ་མཚོན་སྐྱིན་འགྲུལ་ལས་བརྟེན་པའི་རྫོང་ཁག་20དང་ཁྲོམ་སྡེ་བཞིའི་ནང་ལུ་ཡོད་པའི་རྒྱུ་ཅན་དང་རྒྱུ་མེད་ཀྱི་དངུལ་བཙན་ལེན་འབད་ཡོད་མི་ཚུ་རིན་བསྡུར་ལམ་སྟོན་2023ཅན་མ་དང་འཁྲིལ་ཏེ་མི་མང་རིན་བསྡུར་ཐོག་ལས་ཚོང་སྒྱུར་འཐབ་ཆོག་པའི་གི་བཀོད་རྒྱ་གནང་ཡོདཔ་ལས་བརྟེན་འབྲུག་རྒྱལ་ཡོངས་དངུལ་ཁང་གིས་ཚོང་མགྲོན་པ་ཡོངས་དང་ལྷག་པར་དུ་སྐྱིན་འགྲུལ་བཏབ་མ་ཚུགས་པར་རྩོད་བཤེར་ཁྲིམས་འདུན་ཁང་ཚུ་ནང་ལུ་ཐུག་སྟེ་བཙན་ལེན་བཀའ་རྒྱ་གནང་ཚར་ཏེ་ཡོད་མི་ཚུ་གིས་རང་སོའི་སྐྱིན་འགྲུལ་ཚུ་ཁྲིམས་འདུན་ནས་གནང་བའི་གི་འཁྲུན་ཆོད་དང་བཙན་ལེན་བཀའ་རྒྱ་ལྟར་དུས་མཐུན་བཟོ་གནང་ཟེར་ཨིན་མས། ག་དེམ་ཅིག་སྦེ་སྐྱིན་འགྲུལ་དུས་མཐུན་བཟོ་མ་བཏུབ་པའི་གི་གནས་སྟངས་རེ་ཐོན་པ་ཅིན་སྐྱིན་འགྲུལ་དོན་ལུ་བཙུགས་ཡོད་པའི་གི་རྒྱུ་ཅན་དང་རྒྱུ་མེད་དངུལ་ཚུ་བཙན་ལེན་བཀའ་རྒྱ་དང་འཁྲིལ་སྤྱི་ཟླ་བརྒྱད་པ་ལས་རྒྱུ་དངུལ་ཚུ་བཙན་ལེན་འབད་དེ་མི་མང་གོང་ཚད་རིན་བསྡུར་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཚོང་མགྲོན་པ་ཡོངས་ཀྱིས་མཉམ་འབྲེལ་མཛད་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་འབྲུག་རྒྱལ་ཡོངས་དངུལ་ཁང་གི་ཁྲིམས་ལས་སྡེ་ཚན་དང་གཅིག་ཁར་17619998ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་ཟླ་ལྔ་པའི་ཚེས་28ལས་རང་ཟླ་དྲུག་པའི་ཚེས་4ཚུན་ཚོན་སློབ་སྐུ་བགྲེས་རྟ་མགྲིན་ཚེ་དབང་དབུ་བཞུགས་ཐོག་རྡོ་རྗེ་རྫོང་ནང་ལུ་སྦེ་སྒྲོལ་མ་གཡུ་ཐོག་བདེ་མཆོག་དང་བཅས་སྒྲོལ་མ་འབུམ་བསག་ནི་དང་རྣམ་སྲས་ཚེ་རིང་མའི་ཕྱྭ་འགུགས་ཡང་གནང་ནི། དེ་ལས་སངས་རྒྱས་ཆོས་འཁོར་བསྐོར་བའི་དུས་དང་བསྟུན་སྒྲོལ་མའི་དབང་གནང་ཐོག་ལས་གྲོལ་གནང་ནི་ཨིནམ་ལས་ག་ར་གིས་ཐུགས་སྨོན་གནང་བར་བྱོན་གནང་ཟེར་འགོ་འདྲེན་པ་ཡོངས་ཀྱིས་ཞུ་བ་ཕུལཝ་ཨིན་པས། འབྲུག་པི་ཨེན་བི་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དྲུག་པའི་སྤྱི་ཚེས་1ལུ་དམིགས་བསལ་གྱི་ཡོངས་ཁྱབ་ཞལ་འཛོམས་ཚོགས་པའི་སྐབས་རའིཊ་ཤེར་བྱིན་ནི་གི་སྐོར་ལས་གྲོས་ཐག་བཅད་ཅི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་བགོ་བཤའ་རྐྱབ་མི་ཚུ་གིས་རང་སོའི་བགོ་བཤའ་ཐོབ་སྐལ་གྱི་དོན་ལུ་17612015དང་774872583དེ་ལས་17584525གི་ནང་ལུ་འབྲེལ་བ་འཐབ་ནི་དང་ཡང་ན་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡན་ལག་ཡིག་ཚང་ཚུ་ནང་ལུ་བྱོན་གནང་ཟེར་ཨིན་མས། དེ་བཟུམ་སྦེ་ཁ་གསལ་སྦེ་མཁྱེན་འདོད་ཡོད་པ་ཅིན་ཡིག་ཚང་གི་དུས་ཚོད་ཁར་འབྲུག་པི་ཨེན་བི་དངུལ་ཁང་ཚད་འཛིན་དང་གཅིག་ཁར་ཀླད་ཀོར་2325936གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དྲི་ཤོག་ཚུ་ཡང་ཡོངས་འབྲེལ་འཆར་སྒོ་www.ricb.bt དང་www.rsebl.org.bt དེ་ལས་www.drukpnbbank.bt ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་ག་ར་གིས་གོང་གི་གསལ་བསྒྲགས་འདི་ཐུགས་ཁར་བསྣམས་གནང་ཟེར་ཞུ་བ་འབདཝ་ཨིན་མས། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་ཆུ་ཚོད་7གྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། དབང་འདུས་ཕོ་བྲང་ལུ་ཉིན་དྲོད་གློག་ཤུགས་ཀྱི་འཕྲུལ་ཁང་སྦོམ་ཤོས་ཅིག་རྐྱབ་ནི་གི་དོན་ལུ་ལཱ་ཚུ་འགོ་བཙུགས་ཏེ་ཡོདཔ་ཨིན་མས། སྤ་རོ་རྫོང་ཁག་ནང་ནོར་300ལྷགཔ་ཅིག་ལུ་ལམ་པི་སི་ཀིན་ཌི་ཟིས་ཟེར་མི་ནད་གཞི་དེ་ཐོབ་སྟེ་ཡོདཔ་མ་ཚད་ནོར་15ལྷགཔ་ཅིག་ཤི་ཡོདཔ་ཨིན་མས། ད་གནས་ཚུལ་ཁ་གསལ། དབང་འདུས་ཕོ་བྲང་ལུ་ཉིན་དྲོད་ཀྱི་གློག་ཤུགས་ཀྱི་འཕྲུལ་ཁང་སྦོམ་ཅིག་རྐྱབ་ནི་གི་དོན་ལུ་ལཱ་ཚུ་འགོ་བཙུགས་ཏེ་ཡོདཔ་ཨིན་མས། ཏེ་གློག་ཤུགས་མེ་ག་ཝཊ་17ལྷགཔ་ཅིག་བཏོན་ཚུགས་པའི་ནུས་པ་ཡོད་པའི་ཉིན་དྲོད་གློག་ཤུགས་འཕྲུལ་ཁང་རྐྱབ་ནི་གི་ས་ལ་རྟེན་འབྲེལ་དེ་ཁ་ཙ་བརྩིས་ནུག། ཏེ་འཕྲུལ་ཁང་དེ་ཡང་ལོ་ཕྱེད་དང་གཉིས་ཀྱི་ནང་འཁོད་གྲུབ་ཚུགས་པའི་རེ་བ་ཡོདཔ་ད་དེ་གིས་ལོ་རེ་ནང་ལུ་གློག་ཤུགས་ཡུ་ནིཊ་ས་ཡ་25དེ་རེ་བཏོན་ཚུགས་ནི་ཨིན་མས། ཉིན་དྲོད་གློག་ཤུགས་ཀྱི་འཕྲུལ་ཁང་སྦོམ་དེ་ཡང་གསེར་ཕུག་རྒེད་འོག་ཡོངས་གྲུབ་གཡུས་ཚན་ནང་ས་ཆ་ཨེ་ཀར་65ལྷགཔ་ཅིག་ནང་རྐྱབ་ནི་ཨིན་མས། ཏེ་ལས་འགུལ་འདི་ལུ་ཡུ་ཨེསི་ཌོ་ལར་ས་ཡ་11ལྷགཔ་ཅིག་གནས་ནི་ཨིནམ་ད་དེ་ཡང་དངུལ་ཀྲམ་གུ་རྩིས་ཕབ་པ་ཅིན་དངུལ་ཀྲམ་ས་ཡ་900ལྷགཔ་ཅིག་གི་རྩིས་ཨིན་མས། མ་དངུལ་དེ་ཡང་ཨེ་ཤི་ཡན་གོང་འཕེལ་དངུལ་ཁང་ནང་ལས་སྐྱིན་འགྲུལ་དང་གྲོགས་རམ་སྦེ་ལེན་ལེནམ་ཨིན་མས། འཕྲུལ་ཁང་འདི་ལཱ་འབད་ནི་འགོ་བཙུགས་པའི་སྒང་ལས་ནང་འཁོད་ཀྱི་ཐོན་ཤུགས་ཡར་བཏང་ཚུགས་ནི་ཨིནམ་མ་ཚད་གནམ་གཤིས་འགྱུར་བ་དང་ཡང་མཐུནམ་སྦེ་སྡོད་ཚུགས་ནི་ཨིན་མས། གསེར་ཕུག་གློག་མེ་ལས་འགུལ་འདི་འགོ་བཙུགས་ཞིནམ་ད་ཏེ་ང་བཅས་ར་གནམ་དགུན་ལུ་སྟབས་མ་བདེཝ་ཐོན་མི་འདི་ཏེ་ང་བཅས་ཀྱིས་སེལ་ནི་གི་རེ་བ་ཡོད་ཟེར་ཞུ་ནི། ཏེ་ད་ལྟོ་གནམ་དགུན་ལུ་ང་བཅས་གློག་མེ་ལངམ་སྦེ་མེདཔ་ད་ཏེ་རྒྱ་གར་ལས་ཏེ་ནང་འདྲེན་འབད་དེ་ཡོད་ཟེར་ཞུ་ནི་ལགས། ཏེ་རྒྱ་གར་ལས་ནང་འདྲེན་འབད་འབདཝ་ད་ལུ་ཏེ་དམ་སེ་གནམ་མེད་ས་མེད་གོང་མཐོ་སུ་ཅིག་མས། ད་གཉིས་པ་སོངམ་ད་ལུ་ཏེ་གནམ་ཡུན་བརྟན་ལུ་ཏེ་ང་བཅས་ཀྱིས་ཏེ་སྟབས་མ་བདེཝ་ཐོན་ནི་མས་ཟེར། ད་གསེར་ཕུག་གིས་སྦེ་ཏེ་དཀའ་ངལ་འདི་སེལ་ནི་གི་ཏེ་གཞུང་གི་འཆར་གཞི་འདི་དེ་སྦེ་བརྩམས་དོ་ཟེར་ཞུ་ནི་ལགས། ནུས་ཤུགས་འདི་ལྟ་བུ་ན་བུ་ར་ང་བཅས་མི་སྡེ་ཚུ་གིས་ཉེན་ཁ་མེདཔ་སྦེ་ལག་ལེན་འཐབ་ནི་གི་དོན་ལུ་ཏེ་འདི་གིས་ཨིན་ཅི་མིན་ཅི་ལངམ་སྦེ་དགོ་པས་ལགས། ད་རེས་ཨ་ནི་འགོ་བཙུགས་ཞིནམ་ལས་ནཱ་ལས་ཕར་ལོ་གསུམ་དེ་ཅིག་ནང་ ང་བཅས་ཀྱིས་མེ་ག་ཝཊ་འབད་བ་ཅིན་500དེ་ཅིག་འཐོན་ཚུགས་པའི་གི་རེ་བ་བསྐྱེད་དོ་ལགས། ལས་འགུལ་འདི་ཡང་ནང་འཁོད་ཀྱི་བཟོ་སྐྲུན་ལས་སྡེ་ཅིག་དང་རྒྱ་གར་གྱི་ལས་སྡེ་ཅིག་གི་བར་ན་མཉམ་འབྲེལ་གྱི་ལས་འགུལ་ཅིག་སྦེ་འགོ་འདྲེན་འཐབ་ནི་ཨིན་མས། ཏེ་ལཱ་ཚུ་ཡང་སང་ཕོད་སྤྱི་ཟླ་12པའི་ནང་འབད་ཚར་བའི་རེ་བ་འདུག། ལས་འགུལ་འདི་མཇུག་བསྡུ་བའི་སྒང་ལས་འཕྲུལ་ཁང་གི་ལཱ་འབད་ནི་དང་རྒྱུན་སྐྱོང་འཐབ་ནི་ཚུ་འབྲུག་སླར་འབྱུང་གློག་མེ་ལས་འཛིན་གྱིས་རྩིས་ལེན་ནི་ཨིན་མས། ང་བཅས་ཨ་ནི་སོ་ཕུག་གི་གློག་མེ་འདི་ཏེ་བསགས་བཞག་ནི་གི་བེ་ཊི་རི་དང་བཟུམ་བསགས་བཞག་ནི་གི་མེད་ཟེར་ཞུ་ནི་ལགས། ད་གློག་མེ་འདི་ད་སོ་ཕུག་ནང་ལས་ཏེ་བཟོ་སྐྲུན་འབདཝ་ཅིག་ཕྲང་ཕྲང་ར་ཏེ་ང་བཅས་ར་གྲིཌ་གུ་ཏེ་འགྱོ་འོང་ཟེར་ཞུ་ནི་ཨིན་ལགས། ལོ་རེ་ནང་ལུ་ནུས་ཤུགས་ཡུ་ནིཊ་ལས་བྱས་པ་ཅིན་ལགས་ས་ཡ་25དེ་ཅིག་ཏེ་སོ་ཕུག་གློག་མེ་གིས་ཏེ་བཟོ་སྐྲུན་འབད་འོང་ཟེར་ཞུ་ནི་ལགས། ལས་འགུལ་འདི་ལས་བརྟེན་ཏེ་གིས་སྦེ་མི་སྡེ་ནང་ལུ་ནོར་སེམས་ཅན་ཚུ་རྩྭ་བཟའ་སའི་ས་གོ་ཨེ་ཀར་65ལྷགཔ་ཅིག་ཏེ་ཁྱབ་དོ་ཡོདཔ་ཨིན་རུང་ལས་འགུལ་གྱི་ཁ་ཐུག་ལས་མི་སྡེ་ནང་ལུ་ཕན་ཐོགས་པའི་གཞི་རྟེན་མཁོ་ཆས་ཚུ་མང་རབས་ཅིག་ར་རྐྱབ་བྱིན་ནི་སྦེ་ཡོདཔ་ཨིན་མས། མི་སྡེ་ནང་ང་བཅས་ཀྱིས་ག་ཅི་ར་འབད་ནི་ཟེར་བ་ཅིན་ཏེ་ང་བཅས་ར་ནཱ་ཕཱམ་རོཌསི་ནང་ལས་ཕར་ང་བཅས་ཀྱིས་བཙུགས་གནང་བཏང་ནི་གི་ལས་རིམ་ཡོད་ཟེར་ཞུ་ནི། ཏེ་དེ་ལས་ད་རུང་ང་བཅས་ར་ཀི་ལི་ནིཀ་ཟེར་ཏེ་སྨན་ཁང་ཆུང་ཀུ་ཅིག་རྐྱབ་ནི་གི་ལས་རིམ་ཡོད། ཏེ་དེ་ལས་ང་བཅས་ར་སོ་ནམ་ཞིང་ཁ་ལས་ཕར་ཏེ་ལྕགས་ཀྱི་རཝ་འདི་ཚུ་བཀོ་སྟེ་བྱིན་ནི་གི་ལས་རིམ་ཡོད། ཏེ་ཆུ་འཛིན་སྐྱོང་ཏེ་ང་བཅས་ཀྱིས་ཆུ་རྐ་འཛིན་སྐྱོང་འབད་དེ་གིས་སྦེ་ཏེ་ནཱ་འཐུང་ཆུ་ཏེ་ལམ་སྦེ་བཟོ་ནི་གི་ཏེ་ལས་འགུལ་ནང་ལས་ཏེ་ད་ལྟོ་འདི་འཆར་གཞི་དེ་སྦེ་ཡོད་ཟེར་ཞུ་ནི་ལགས། དེ་སྦེ་འཕྲུལ་ཁང་རྐྱབ་དགོ་མི་འདི་ཡང་གློག་མེ་བཀྲམ་སྤེལ་བརྟན་ཏོག་ཏོ་སྦེ་ཐོབ་ཚུགས་པའི་ཐབས་དང་ཕྱིའི་གློག་ཤུགས་ནང་འདྲེན་མར་ཕབ་འབད་ནི་གི་དོན་ལུ་ཨིན་མས། ཏེ་གཞུང་གིས་སྤྱི་ལོ་2025གི་ནང་འཁོད་ཉིན་དྲོད་གློག་ཤུགས་འཕྲུལ་ཁང་ཚུ་ལས་གློག་ཤུགས་མེ་ག་ཝཊ་500དེ་ཅིག་དང་སྤྱི་ལོ་2030ནང་འཁོད་གློག་ཤུགས་མེ་ག་ཝཊ་1000དེ་ཅིག་བཟོ་ཚུགས་པའི་རེ་བ་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། དབང་འདུས་ཕོ་བྲང་བ་འཇོ་ལུ་སྣུམ་འཁོར་ཅིག་འབུབ་རིལ་ཏེ་ཏེ་ཡོདཔ་སྐྱེས་ལོ་30ལང་མི་ཨམ་སྲུ་ཅིག་ཁ་ཐུག་མ་བསད་དཔ་ཨིན་མས། ཏེ་རྐྱེན་ངན་འདི་ཡང་ད་ས་དྲོ་པ་ཆུ་ཚོད་7:30དེ་ཅིག་ཁར་བྱུང་ཡོདཔ་ད་སྣུམ་འཁོར་འདི་ལམ་འོག་ལས་མར་མི་ཊར་40དེ་ཅིག་གི་ས་ཁར་འབུབ་རིལ་ཡོདཔ་ཨིན་མས། ཏེ་གནས་ཚུལ་བྱིན་མི་ཚུ་དང་འཁྲིལ་བ་ཅིན་དེ་སྒང་སྣུམ་འཁོར་འདི་ནང་ཚེ་འདས་ཨམ་སྲུ་འདི་མོ་ར་རྐྱངམ་ཅིག་ཡོདཔ་ཨིནམ་ད་ཏེ་དེ་ཡང་སྤུ་ན་ཁ་ལས་བ་འཇོ་ཁ་ཐུག་འགྱོ་བའི་སྒང་ཨིན་མས་ཟེར་བཤད་ཅི། ཏེ་ཚེ་འདས་ཀྱི་ཕུངམ་འདི་མོ་རའི་བཟའ་ཚང་ཚུ་ལུ་རྩིས་སྤྲོད་ནུག། ཏེ་ཁྲིམས་སྲུང་འགག་པ་དང་འཁྲིལཝ་ད་སྣུམ་འཁོར་འདི་ཡང་ཤུགས་ཚད་ལས་བརྒལ་བཏང་མི་ལུ་བརྟེན་འབུབ་རིལ་རུང་བཟུམ་ཅིག་འདུག་ཟེར་ཨིན་མས། ཁ་ཙ་ཕྱི་རུ་དབང་འདུས་ཕོ་བྲང་ལུ་སྐྱེས་ལོ་29ལང་མི་ཕོ་རྒས་ཅིག་ཁོ་ར་བཏང་མི་རྐང་འཁོར་བའིཀ་དང་གཅིག་ཤིང་ཟམ་ཅིག་གུ་ལས་ཏེ་ཧ་ར་ཆུ་ནང་ལུ་བུད་སོངམ་ལས་ཏེ་སྲོག་སྐྱབས་འབད་མི་སྡེ་ཚན་ཚུ་གིས་ཕོ་རྒས་འདི་འཚོལ་བའི་སྒང་ར་ཡོདཔ་ཨིན་མས། ཕོ་རྒས་འདི་ཡང་འབྲུག་གློག་མེ་ལས་འཛིན་གྱི་ལས་བྱེདཔ་ཅིག་ཨིནམ་ད་ཏེ་རྐྱེན་ངན་འདི་ཡང་ཕོ་རྒས་འདི་ཆ་རོགས་ཅིག་དང་གཅིག་ཨ་ཐང་རྒེད་འོག་ལ་བ་གཡུས་ཚན་ནང་ལས་ལོག་པའི་སྐབས་ལུ་བྱུང་ནུག། ཏེ་ཁོ་གིས་ཆ་རོགས་འདི་ཟམ་གཞན་མི་ཅིག་གུ་ལས་རྐང་ཐང་སྦེ་འགྱོ་ནི་ཐག་བཅད་ཡོདཔ་ལས་ག་ནི་ཡང་མ་འབདཝ་ཨིན་མས། ཏེ་དེ་སྒང་ཟམ་གསརཔ་ཅིག་རྐྱབ་ནི་གི་དོན་ལུ་ཅ་ཆས་ཚུ་ཡང་ཤིང་ཟམ་འདི་གུ་བཞག་ཡོདཔ་ཨིན་མས། ཏེ་མི་སྡེ་འགོ་ཁྲིདཔ་ཚུ་གིས་སླབ་མི་ནང་ལུ་གཡུས་ཁའི་མི་ཚུ་ལུ་ཟམ་འདི་གུ་ལས་རྒྱུན་འགྲུལ་མ་འཐབ་ཟེར་སླབ་སྟེ་ཡོདཔ་ཨིན་རུང་ཟམ་གུ་ར་བ་དང་མཚམས་ཚུ་ག་ནི་ཡང་བཀལ་དགོ་མ་བཀལཝ་ཨིན་མས། ཏེ་སྲོག་སྐྱབས་འབད་མི་ཚུ་དང་འཁྲིལཝ་ད་ལུ་ཆུ་འདི་བྲེགས་ཏེ་ཡོདཔ་ལས་འཚོལ་ཞིབ་ཀྱི་ལཱ་ཚུ་འབད་མི་ཚུགས་པས་ཟེར་བཤད་ཅི། ཏེ་རྐྱེན་ངན་འདི་གི་སྐོར་ལས་ཕོ་རྒས་འདི་གིས་ཨམ་སྲུ་ལུ་བརྡ་ལན་འབད་ཡོདཔ་ཨིན་མས། རྒྱལ་ས་ལུ་སྐྱེས་ལོ་57ལང་མི་ཨམ་སྲུ་ཅིག་ལམ་རྐྱབ་ཏུ་འགྱོ་བའི་སྐབས་ལུ་སྣུམ་འཁོར་ཅིག་གིས་ཐུག་སྐོར་ཏེ་སྦེ་ཏེ་བསད་དཔ་ཨིན་མས། ཏེ་རྐྱེན་ངན་འདི་ཡང་ཁ་ཙ་ཕྱི་རུ་ཆུ་ཚོད་7:30དེ་ཅིག་ཁར་བ་བི་ས་ལུ་བྱུང་ནུག། གནས་ཚུལ་བྱིན་མི་ཚུ་དང་འཁྲིལ་བ་ཅིན་ཨམ་སྲུ་འདི་གིས་ལམ་རྐྱབ་གཏོང་ནི་གི་དོན་ལུ་ཏེ་ཛེབ་ར་ཀོརོ་སིང་འདི་ལག་ལེན་མ་འཐབ་པས་ཟེར་ཨིན་མས། ཁྲིམས་སྲུང་འགག་པ་གིས་དེད་གཡོགཔ་འདི་བཟུང་ཡོདཔ་ད་ཏེ་གནད་དོན་འདི་གི་སྐོར་ལས་ཞིབ་དཔྱད་ཚུ་འབད་བའི་སྒང་ར་འདུག། ཏེ་དེད་གཡོགཔ་འདི་ལུ་སྨྱོ་རྫས་ཀྱི་བརྟག་དཔྱད་འབད་བའི་སྐབས་སྨྱོ་རྫས་ཚུ་སྤྱོད་དེ་མེདཔ་སྦེ་ཐོན་ནུག། སྨྱོ་རྫས་ལག་ལེན་འཐབ་མི་ཚུ་དང་འཁྲིལཝ་ད་སྤྱིར་བཏང་ལུ་མི་ཚུ་གིས་ཏེ་ཉིན་རེ་ཕྱེད་ནི་ལས་འགོ་བཙུགས་ཏེ་གནས་སྟངས་ག་བཟུམ་ཅིག་ནང་འབད་རུང་མ་དགའཝ་བསྐྱེདཔ་མས་ཟེར་ཨིན་མས། ཏེ་གནད་དོན་འདི་ཡང་ཁ་ཙ་ཐིམ་ཕུག་ལུ་སྦེ་འགོ་དང་པ་ཚུགས་མི་སྨྱོ་རྫས་སྤྱོད་མི་དང་འབྲེལ་བའི་གི་གོ་བསྡུར་ཞལ་འཛོམས་ནང་ལུ་གྲལ་ཁར་གཏོགས་མི་ཚུ་གིས་བཤད་དེ་ཡོདཔ་ཨིན། ཏེ་སྤྱི་མཐུན་ཕན་བདེ་ཚོགས་པ་གིས་འགོ་འདྲེན་འཐབ་མི་གི་གོ་བསྡུར་ཞལ་འཛོམས་འདི་གིས་སྨྱོ་རྫས་ཀྱི་སྲིད་བྱུས་དང་ཏེ་སྨྱོ་རྫས་སྤྱོད་མི་ཚུ་ལུ་ཉིན་རེ་ཕྱེད་མི་དང་འབྲེལ་བའི་སྟབས་མ་བདེཝ་ཡོད་མི་ཚུ་སེལ་ནི་ལུ་དམིགས་གཏད་བསྐྱེདཔ་ཨིན་མས། གོ་བསྡུར་ཞལ་འཛོམས་འདི་ནང་མི་ངོམ་30དེ་ཅིག་གིས་གྲལ་ཁར་གཏོགས་ཡོདཔ་ད་དེ་སྒང་ཁོང་ཆ་ཁྱབ་ཀྱིས་སྨྱོ་རྫས་བཞག་ནི་ནང་ལཱ་ཁག་བཏང་དོ་ཡོད་མི་དང་བསྟུན་ཉེ་རིང་ཕྱེ་མི་ཚུ་ཐོན་མི་གི་སྐོར་ལས་བཤད་དེ་འདུག། ཏེ་སྤྱི་མཐུན་ཕན་བདེ་ཚོགས་པ་དང་འཁྲིལཝ་ད་ཞལ་འཛོམས་འདི་ཡང་གྲལ་ཁར་གཏོགས་མི་ཚུ་ལུ་ཁོང་རའི་སྟབས་མ་བདེཝ་ཚུ་སེལ་ནི་དང་ཉམས་མྱོང་ཚུ་བརྗེ་སོར་འབད་ནི་ནང་ཉེན་སྲུང་གི་ས་གོ་ཅིག་བྱིན་ཐབས་ལུ་འགོ་འདྲེན་འཐབ་སྟེ་ཡོདཔ་ཨིན་མས། ཞལ་འཛོམས་ནང་གྲལ་ཁར་གཏོགས་མི་ལ་ལུ་ཅིག་གིས་ཁོང་ཆ་ཁྱབ་བཙོན་ཁང་ནང་སྡོད་པའི་སྐབས་འདོད་སྤྱོད་ཀྱི་བརྙས་བཅོས་འབད་མི་ཚུ་ཡང་ཐོན་དོ་ཡོད་པའི་སྐོར་ལས་བཤད་དེ་ཡོདཔ་ཨིན་མས། ང་གི་མི་ཚེ་ནང་ལུ་ལཱ་ཚར་གཅིག་འཛོལ་སོ་ཡི་ཟེར་ཞུ་དོ་ལགས། ཏེ་ལཱ་འཛོལ་བ་ལས་བརྟེན་ཏེ་ལགས་ལུང་པ་ལུ་ཁྲིམས་འདུག་སྨོ་ལགས། ཁྲིམས་ལས་ཁྲིམས་འདི་ང་གིས་ལོ་ལྔ་ཕྱག་ཞུ་ཡི་ལགས། དེ་འབདཝ་ད་ལུ་ད་རུང་ལོ་གཉིས་འདི་ཨེན་ཨོ་སི་མི་ཐོབ་པས་ལགས། དེ་ལས་ཨེན་ཨོ་སི་མ་ཐོབ་པ་ལས་བརྟེན་ཏེ་ལགས་ག་ཅི་སླབ་འོང་ད་ལོག་སྟེ་ར་ང་བཅས་ཀྱིས་ ཧེ་མ་གི་ལའིན་ནང་འགྱོ་ནི་མེད་པས་ལགས། སེམ་གེསི་ར་མི་གསུམ་བཞི་དེ་ཅིག་ལོག་སྟེ་ནང་ན་འགྱོ་འགྱོཝ་ཡོད་ལགས། ཌིསི་ཀི་རི་མི་ནེ་ཤཱན་འདི་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འདི་ང་ར་ག་དེ་སྦེ་ཤེསཔ་སྨོ་ཟེར་བ་ཅིན་ང་ར་གི་རྨགཔ་ཡོད་སྨོ་ལགས། ཏེ་ཁོ་ཡང་ཨ་ནི་འདི་ཌྲག་ཨ་བིའུ་སར་ཅིག་ར་ཨིན་སྨོ་ལགས། ཁོ་ཡང་སྨྱོ་རྫས་ལག་ལེན་འཐབ་པས་ལགས། ཏེ་ཚར་གཅིག་ཁོ་སྨྱོ་རྫས་ལག་ལེན་འཐབ་སྦེ་དེ་ལས་ཡང་ཁྲིམས་སྲུང་འགག་པ་གིས་ཐོབ་ཅི་སྨོ་ལགས། ཏེ་ཨ་ནི་སྒང་ཁོ་ལས་གནམ་མེད་ས་མེད་ཐོབ་པས་མ་ཐོབ་ལགས། ཏེ་ཐོབ་ནི་འདི་མངའ་སྡེ་ཙམ་ཅིག་ཐོབ་ཐོབ་སྨོ་ལགས། ཏེ་ཌྲག་ཊེསཊ་འབདཝ་ད་པོ་སི་ཊིབ་སྦེ་ཐོན་ཡི་ལགས། ཏེ་དེ་གི་ཤུལ་ལས་སྦེ་ཁོ་བརྟག་དཔྱད་ག་ནི་མ་རྐྱབ་པར་ད་ལྟོ་ལོ་ལྔ་སརབ་འབད་དོ་ལགས་འོག་ཁང་ནང་། ཏེ་ཨ་ནི་འབད་ནི་དེ་གིས་ཏེ་སོ་སོ་དེ་ཚུ་ཏེ་རོགས་ད་ཨེམ་ཅིག་ད་བཟུམ་མའི་སྒང་ལས་ཏེ་རོགས་བཏང་མས་ལགས། བི་ཨེན་སི་ལོ་ཀའུན་སི་ལིང་ལོ་ཚུ། ཏེ་ཉི་མ་གི་ཐད་ཁར་འབདཝ་ད་ཏེ་ཨ་ནི་བཟུམ་འབདཝ་མས་ཟེར་སླབ་ནི། ཏེ་མོ་གིས་སླབ་མི་ནང་དེ་བཟུམ་གྱི་ཞལ་འཛོམས་འདི་ཁག་ཆེ་བས་ཟེར་ཨིནམ་ད་དེ་ཡང་ཁོང་གི་གནས་སྟངས་ཚུ་སྦ་གསང་ག་ནི་ཡང་མེད་པར་སླབ་ཚུགས་པའི་ས་གོ་ཅིག་ཨིན་མས་ཟེར་བཤད་ཅི། དེ་དང་གཅིག་ཁར་སྨྱོ་རྫས་ལག་ལེན་འཐབ་མི་ཚུ་ལུ་སྟབས་མ་བདེཝ་ཐོན་མི་ཚུ་སེལ་ཐབས་ཀྱི་གྲོས་འཆར་འདི་གཞུང་ལུ་མ་ཕུལ་བའི་ཧེ་མ་གོ་བསྡུར་ཞལ་འཛོམས་ནང་ཐོན་མི་གནད་དོན་ཚུ་གྲོས་བསྡུར་འབད་ནི་གི་དོན་ལས་དེ་བཟུམ་གྱི་ཞལ་འཛོམས་ཅིག་ཚོགས་ནི་ཨིན་མས། ཏེ་སྤྱི་མཐུན་ཕན་བདེ་ཚོགས་པ་འདི་ཡང་ཆང་དང་སྨྱོ་རྫས་སྤྱོད་མི་ཚུ་ལུ་ལམ་སྟོན་དང་བསླབ་བྱ་ཚུ་བྱིན་ཏེ་མི་ཚེ་ལེགས་བསྒྱུར་འབད་ནི་ནང་བརྩོན་ཤུགས་བསྐྱེད་མི་ཞི་བའི་མི་སྡེ་ལས་ཚོགས་ཅིག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱི་སྙན་ཞུ་འདི་བཀྲ་ཤིས་དབྱངས་སྒྲོན་གྱིས་ཕུལཝ་ཨིན། ཁྲིམས་སྲུང་གི་དམིགས་བསལ་སྡེ་ཚན་གྱིས་བརྡ་དོན་བྱིན་མི་གུ་ལུ་གཞི་བཞག་སྟེ་ཕུན་ཚོགས་གླིང་གི་ཁྲིམས་སྲུང་འགག་པ་གིས་ཁ་ཙ་ཕུན་ཚོགས་གླིང་གི་སྒེག་སྲུང་ངོ་མའི་ནང་ལས་མི་ངོམ་གཉིས་ལས་ཏེ་སྨྱོ་རྫས་སི་པེས་མོ་པྲོག་སི་བོན་18,300་དེ་ལས་ཨེན་ཊེན་299་དང་ཏེ་ཨོ་ནི་རེགསི་ཟེར་མི་དམ་ཅི་ཅིག་འཕྱོག་སྟེ་ཡོདཔ་ཨིན་མས། ཏེ་མི་ངོམ་གཉིས་འདི་ཡང་གཅིག་གླ་འཁོར་དེད་གཡོགཔ་དང་གཞན་མི་འདི་སྣུམ་འཁོར་ཚོང་རྐྱབ་མི་ཅིག་ཨིན་མས། ཏེ་ཁོང་དོགས་པ་ཅན་གཉིས་ཀྱིས་སྨྱོ་རྫས་ཚུ་ཡང་གླ་འཁོར་གྱི་ནང་ན་ཡིབ་སྟེ་འབག་ཡོདཔ་སྦེ་བདའ་ཟུན་ནུག། སྨྱོ་རྫས་ནག་ཚོང་འཐབ་མི་གཉིས་དང་ཏེ་སྣུམ་འཁོར་དེ་ཞིབ་དཔྱད་ཧེང་སྐལ་འབད་ནི་གི་དོན་ལུ་དོ་དམ་འོག་ལུ་བཞག་སྟེ་ཡོདཔ་ཨིན་མས། ཏེ་ཁྲིམས་སྲུང་འགག་པ་དང་འགོ་དཔོན་ཚུ་ལྷོད་པའི་དམིགས་བསལ་སྡེ་ཚན་ཅིག་གིས་ཕུན་ཚོགས་གླིང་ལུ་སྡོད་ཞིནམ་ལས་ཏེ་སྨྱོ་རྫས་ཚོང་འབྲེལ་ནང་ལུ་འབྲེལ་བ་ཡོད་མི་ཚུ་བཟུང་ནི་གི་དོན་ལུ་བྱ་བཏང་དོ་ཡོདཔ་ཨིན་མས། ཏེ་དེ་བཟུམ་སྦེ་གནད་དོན་སོ་སོ་ཅིག་ནང་ཁྲིམས་སྲུང་གི་སྦྱོང་བརྡར་འབད་ཡོད་པའི་རུ་སྤྱི་ཚུ་གིས་ཕུན་ཚོགས་གླིང་གི་བཱས་གཏོང་ལེན་འབད་སའི་གི་ས་གོ་ནང་ལས་སྨྱོ་རྫས་ཨེསི་པི་པ་ལཱསི་གང་ཡོད་པའི་ཕད་ཅུང་ཅིག་བཟུང་ཚུགས་ཏེ་ཡོདཔ་ཨིན་མས། ཏེ་ཁྲིམས་སྲུང་སྡེ་ཚན་དེ་གིས་གསང་བའི་སྙན་ཞུ་ཐོབ་པའི་ཤུལ་ལུ་སྐྱེལ་འདྲེན་བཱས་ཅིག་གུ་ལྷོད་པའི་གི་དོགས་ཚུ་ཞིབ་དཔྱད་འབད་ནུག། ཏེ་གནད་དོན་དེ་གི་སྐོར་ལས་ཞིབ་དཔྱད་འབད་བའི་བསྒང་ར་འདུག། སྤ་རོ་རྫོང་ཁག་ནང་ནོར་300་ལྷགཔ་ཅིག་ལུ་ལམ་པི་སི་ཀིན་ཌི་ཟིས་ཟེར་མི་ནད་གཞི་དེ་ཐོབ་སྟེ་ཡོདཔ་མ་ཚད་ནོར་15་ལྷགཔ་ཅིག་ཤི་ཡོདཔ་ལས་ཏེ་ནོར་གྱི་ཇོ་བདག་ཚུ་ཚ་གྱང་ལང་སྟེ་ཡོདཔ་ཨིན་མས། ཏེ་དེ་དང་གཅིག་ཁར་ནད་གཞི་དེ་གིས་མི་ལུ་ཡང་འབུ་མས་ཟེར་བའི་གི་མ་བདེན་པའི་གི་ལོ་རྒྱུས་ཚུ་དར་ཁྱབ་འགྱོ་མི་ལུ་བརྟེན་མི་ཚུ་གིས་ཨོམ་བཞོ་ནི་དང་སྤྱོད་ནི་དེ་ཡང་གཡང་ཟ་བསྐྱེདཔ་ཨིན་མས། ཏེ་ཨིན་རུང་སྒོ་ནོར་འགོ་དཔོན་ཚུ་དང་འཁྲིལཝ་ད་ནད་གཞི་དེ་གིས་མི་ལུ་འབུ་ནི་གི་ཉེན་ཁ་མེད་ཟེར་བཤད་ཅི། མི་སྡེ་བརྡ་བརྒྱུད་ཚུ་ནང་ལས་ཕར་ནད་གཞི་དེ་མི་ལུ་འབུ་མས་ཟེར་བའི་མ་བདེན་པའི་ལོ་རྒྱུས་ཚུ་དར་ཁྱབ་འགྱོ་བའི་ཤུལ་མ་རྫོང་ཁག་དེ་ནང་གི་མི་ཚུ་ཚ་གྱང་ལང་སྟེ་འདུག། ཏེ་ད་རེས་ཀྱི་བདུན་ཕྲག་ནང་ལས་ཉིནམ་ཨ་རྟག་ར་ལམ་པི་སི་ཀིན་ཌི་ཟིས་དེ་ནོར་100་ལྷགཔ་རེ་ལུ་ཐོབ་མི་དང་བསྟུན་རྒེད་འོག་དགུ་ནང་ནད་གཞི་དེ་ཐོན་ཡོདཔ་སྦེ་སྙན་ཞུ་འབད་དེ་འདུག། ཨ་ནི་ནད་གཞི་ཨིནམ་མ་ཤེས། ཏེ་ལ་ལུ་གིས་ཆ་རོགས་ཚུ་གིས་ཝའི་ནི་ནད་གཞི་ཅིག་ར་འོང་མས་ཉ། ནི་སྦྱོང་བ་སོ་བཏབ་བཏབ་མས་མས་ཟེར་སླབ། ཏེ་ང་ད་རུང་ཡང་ཨ་ནི་སྦེ་ར་ཚོརཝ་ཨིན། ཧེ་མ་ད་ཨིན་ཅིག་སྦྱོང་བ་སོ་བཏབ་མས། ད་ནམ་སོ་ཁ་ནི་སྦྱོང་བ་སོ་བཏབ་ནི་ཡོད་ཟེར་ཏེ། ཏེ་མོང་སུ་མོང་སུ་ཐོན་མི་ག་ལས་ཏེ་ད་ཨིན་མས། ད་ནི་རུང་ནད་གཞི་ཅིག་ར་ཨིན་མས། ཧེ་མ་ཏེ་ད་ཨིན་ཅིག་ཕ་མ་ཤི་ད་རྒན་གཞོན་མི་བཙལ་ནི་ཅིག་ཨིན། ད་ལྟོ་སོང་སུ་ཏེ་མ་ཐོན་ལགས། དེ་ཅིག་ཏེ་འགོ་དང་པ་ཨིན་མས། ཨ་ནི་ཚེ་འོང་ལགས། གནམ་མེད་ས་མེད་འདྲོག་མས། ད་རུང་ནོར་འབད་མི་དགོ་རུང་མི་དང་ཉེན་ཁ་ཐོན་འོང་མནོ་འདྲོག་འདུག། མི་གུ་འབུ་མས་སླབ་ནི་གི་ཨ་ཙི་འདྲོག་ཡི་ལགས། ནད་གཞི་འདི་ལཱ་ཁག་འདུག། མི་གུ་འབུ་མས་སླབ་དེ་བ། ད་ཨ་ནི་ང་བཅས་ཁ་ཙ་ང་ལགས་ཁོ་ལུ་སླབ་སྦེ་སྒོ་ནོར་མི་ཅིག་འབུ་ཁབ་རྐྱབ་གེ་མེན་ན། མི་གུ་འབུ་ཡང་ཉམས་ཚེ་སླབ་སྦེ། ཟེར་སླབ་མས་ལོ། ཡ་ཤ་ཁྲོམ་ནང་ལས་ཤ་ཉོ་ས་རུང་ནོ། མི་མེན་ནོ་ནེ་ནོ་མས་ཟེར་སླབ་མས་ལོ། ཨ་ནི་ག་ཏེ་གོ་གོ་མས། མི་གིས་ག་ཡི་སླབ་སྟེ་སླབ་མས། ཁོང་གུ་ལག་ཏོ་བོ་ཏོ་ཨ་ནི་སྣུམ་བཏགས་འབདཝ་ད་ད་རུང་ཨ་ནི་སྐྱེམ་ནང་འབདཝ་མས། ཧེ་མ་ར་ང་བཅས་མི་གུ་འབདཝ་ད་སྐྱེམ་ནང་ཏེ་གཟུགས་ཡང་ཨ་ནི་འབདཝ་མས་ཟེར་སླབ། ན་ས་ཡང་མ་མཐོང་། ཏེ་རུང་ད་རུང་ག་དེ་སྦེ་ན་དོ་ཨིན་ན་མ་ཤེས། རེ་རེ་གཉིས་ཀྱིས་ད་ཨ་ནི་སླབ་སྟེ་ན། ཨིན་རུང་སྒོ་ནོར་འགོ་དཔོན་ཚུ་གིས་བཀོད་མི་ནང་དེ་བཟུམ་གྱི་ལོ་རྒྱུས་ཚུ་མི་བདེན་ཟེར་ཨིནམ་ད་ནད་གཞི་དེ་སེམས་ཅན་ལས་མི་ལུ་འབུ་བའི་ནད་གཞི་ཅིག་མེན་ཟེར་བཤད་ཅི། ད་ཨ་ནི་འདི་གིས་གནམ་མེད་ས་མེད་ང་བཅས་ལུ་གདོང་ལེན་བྱུངམ་མས་ཟེར་ཞུ་ནི་ལགས། གཅིག་གིས་སླབ་གཅིག་གིས་འབད་འབད་འབད་དེ་ལས་གནམ་མེད་ས་མེད་བཅའ་དུ་འཐབ། དེ་ལས་ཨོམ་ཡང་མ་བཞོ། ལ་ལུ་ནོར་འདྲེས་པ་རྐྱབ་སྦེ་འདྲེས་འདུག་ཟེར་སླབ་སྦེ་སྦོ་ལོགས་ཁར་ཡང་མ་འགྱོ་བར་བཞག་བཞགཔ་གི་ལོ་རྒྱུས་འདུག་ལགས། ཨ་ནི་འབདཝ་ད་ལུ་དེ་སྦེ་མཛད་མ་གནང་ཟེར། ནོར་འདི་ཁྱོད་ག་དེ་སྦེ་བདག་འཛིན་འཐབ་ཨིན་ན་དེ་བ་ལྷགཔ་སྦེ་བདག་འཛིན་འཐབ་སྟེ་གིས་སྦེ་བཞེས་སྒོ་འདི་ཚུ་འདི་ཚུ་ནང་སྤྲོད། ནོར་དང་ནོར་གྱི་ནང་འཁོད་མ་གཏོགས་ཏེ་ང་བཅས་མི་ལུ་མི་འབོ་ཟེར། གའིཌ་ལའིནསི་ཅིག་ལྟར་དུ་སྦེ་འབདཝ་ད་ང་བཅས་ཀྱིས་ཏེ་ང་བཅས་རྫོང་ཁག་ནང་ལུ་ཏེ་ནད་གཞི་ཐོན་སའི་ས་གོ་ནང་ལས་ནོར་གྱི་རིགས་འདི་ཚུ་ཏེ་ཕར་དང་ཚུར་ཕྱི་ཁར་བཏང་ནི་མེད་པའི་ཏེ་བཀག་འཛིན་ཅིག་འབད་ཡི་ལགས། མི་རློབས་སྟབས་བདེཝ་མ་བདེཝ་ཡོད་ནི་འདི་གིས་ཏེ་ང་བཅས་ར་མི་རློབས་ཀྱི་འཛིན་སྐྱོང་ཅིག་ལེགས་ཤོམ་སྦེ་ར་འཐབ་སྟེ་གིས་སྦེ་ད་ལྟོ་ང་བཅས་ནད་གཞི་ཐོན་ས་ནང་ལས་ཕར་མི་འདི་ཏེ་མི་དང་ཏེ་ག་རི་འབད་རུང་ཡང་ཏེ་ང་བཅས་རྫོང་ཁག་ཁ་ཐུག་ལས་ཏེ་སྨན་བཅོས་འབད་དགོ་ས་ངེས་གཏན་འབད་དགོ་ས་ལུ་ཏེ་ང་བཅས་མི་ངེས་གཏན་སྦེ་ར་བཏང་སྦེ་ཏེ་འབད་མ་དགོ་ས་ལས་ཕར་ཏེ་ང་བཅས་ར་ནད་གཞི་ཨ་ཙི་འཇམ་ས་ཡོད་ས་ལས་ཕར་ཏེ་ང་བཅས་ར་སྨན་ལེན་མ་ཁོང་ར་མི་སེར་གྱིས་ཏེ་ནཱ་གཡུས་ཁ་ལུ་འོང་སྟེ་གིས་སྦེ་ཏེ་དེ་སྦེ་འཛིན་སྐྱོང་འབད་དོ་ཟེར་ཞུ་དེ། ཏེ་ལམ་པི་སི་ཀིན་ཌི་ཟིས་འདི་ཁྲག་འཐུང་མི་འབུཔ་ཚུ་བརྒྱུད་དེ་ནོར་དང་མ་ཧེ་ཚུ་ལུ་ཐོབ་དོ་ཡོདཔ་ད་ནད་རྟགས་འདི་ཡང་སེམས་ཅན་ཚུ་གི་པགས་ཀོ་ཚུ་གུ་ལུ་སྤོ་རོ་ཚུ་ཐོན་དོ་ཡོདཔ་ཨིན་མས། དེ་བཟུམ་སྦེ་དེ་འཕྲོ་ལས་ར་སེམས་ཅན་གྱི་སྟོབས་ཤུགས་ཉམས་ཏེ་གྲོད་པ་རྐྱབ་ནི་དང་ཁ་ནང་རྨ་ཚུ་ཐོན་ནི་དེ་ལས་ཁ་ཆུ་འཛག་དོ་ཡོདཔ་མ་ཚད་ཨོམ་གྱི་ཐོན་ཤུགས་ཡང་མར་ཕབ་འགྱོ་དོ་ཡོདཔ་ཨིན་མས། འགོ་དཔོན་ཚུ་དང་འཁྲིལཝ་ད་ནད་གཞི་འདི་དྲག་ཚུན་ཚོད་ལུ་བདུན་ཕྲག་གཅིག་དང་གཉིས་ཀྱི་བར་ན་འགོར་འོང་ཟེར་བཤད་ཅི། ད་རུང་སྒོ་ནོར་འགོ་དཔོན་ཚུ་གིས་བཤད་མི་ནང་མ་གཞི་ནད་གཞི་འདི་མི་ཚུ་ལུ་འབུ་ནི་གི་ཉེན་ཁ་མེད་རུང་ཉེན་སྲུང་གི་དོན་ལས་ནད་གཞི་ཐོབ་ཡོད་པའི་བ་ལས་བཞོ་མི་ཨོམ་ཚུ་ལེགས་ཤོམ་སྦེ་བསྐོལ་ཏེ་འཐུང་དགོཔ་ཁག་ཆེ་ཟེར་ཨིན་མས། ད་རེས་ནད་གཞི་འདི་གི་དོན་ལུ་སྨན་བཅོས་འདི་ཨིན་ཟེརཝ་ཅིག་མེདཔ་ལས་ཐབས་ཤེས་ཟེར་རུང་ནད་གཞི་ཐོབ་མི་སེམས་ཅན་འདི་གཞན་མི་ཚུ་ལས་ཟུར་བཞག་ནི་དེ་ར་ཨིན་མས། ཨིན་རུང་ནད་གཞི་འདི་ཐོབ་ནི་ལས་བཀག་ཐབས་འབད་ནི་གི་དོན་ལུ་སྨན་ཁབ་ཅིག་ཡོདཔ་ཨིན་མས། ད་རེས་འགོ་དཔོན་ཚུ་གིས་ས་གོ་ཐེམ་ཐེ་ཁ་ལས་ཕར་འགྱོ་སྟེ་ནོར་ཚུ་སྨན་ཁབ་རྐྱབ་དོ་ཡོདཔ་མ་ཚད་ནད་གཞི་འདི་གི་སྐོར་ལས་གོ་བ་བརྡ་སྤྲོད་ཚུ་ཡང་སྤེལ་བའི་བསྒང་ར་འདུག། ཏེ་ནད་གཞི་འདི་འགོ་དང་པ་ར་ཟླཝ་གཉིས་དེ་ཅིག་གི་ཧེ་མ་ན་ཇ་རྒེད་འོག་ནང་ཐོན་ཡོདཔ་སྦེ་སྙན་ཞུ་འབད་ནུག། དེ་བཟུམ་སྦེ་ད་རེས་ནད་གཞི་འདི་བུམ་ཐང་དང་བཀྲ་ཤིས་གཡང་རྩེ་དེ་ལས་མགར་ས་རྫོང་ཁག་ཚུ་ནང་མ་གཏོགས་གཞན་མི་རྫོང་ཁག་ཚུ་ནང་ཡང་ཐོན་ཡོད་པའི་སྙན་ཞུ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་རྣམ་རྒྱལ་དབང་ཕྱུག་གི་སྙན་ཞུ་འདི་བཀྲ་ཤིས་དབྱངས་སྒྲོན་གྱིས་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། དབང་འདུས་ཕོ་བྲང་ལུ་ཉིན་དྲོད་གློག་ཤུགས་ཀྱི་འཕྲུལ་ཁང་སྦོམ་ཅིག་རྐྱབ་ནི་གི་དོན་ལུ་ལཱ་ཚུ་འགོ་བཙུགས་ཏེ་ཡོདཔ་ཨིན་པས། སྤ་རོ་རྫོང་ཁག་ནང་ནོར་300ལྷགཔ་ཅིག་ལུ་ལམ་པི་སི་ཀིན་ཌི་ཟིས་ཟེར་མི་ནད་གཞི་འདི་ཐོབ་སྟེ་ཡོདཔ་མ་ཚད་ནོར་15ལྷགཔ་ཅིག་ཤི་ཡོདཔ་ཨིན་མས། གནས་ཚུལ་ཞུ་ཚརཝ་དང་གཅིག་ཁར་འཕྲོ་མཐུད་དེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ས་སྨུག་པོ་འདི་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོད་རུང་ཤར་ཕྱོགས་ཀྱི་ས་གནས་ཁག་ཚུ་ནང་ལུ་ཆརཔ་རན་ཏོག་ཏོ་དང་ཏེ་ལྷོ་ཕྱོགས་ཁ་ཐུག་ལུ་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་གནངས་ཚེ་དང་གཞེས་ཚེ་འབད་བ་ཅིན་རྒྱལ་ཁབ་ནང་ས་སྨུག་པོ་འདི་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ད་ལྷོ་ཁ་ཐུག་གི་ས་གནས་ཚུ་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་རུང་ར་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་ལྔ་པའི་27གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་བཞིན་གོ་གནས་གསར་བསྐོ་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་རིག་གནས་ཡིག་རྩིས་ལྷབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་དང་ལཱ་གི་བསྟུན་གྲོས་འབད་ནི་གོང་མའི་ཞབས་སར་བཅར་ནི་ས་གཞི་དང་གྲུ་ནོར་ཕྱི་ཁར་བཙོང་ནི་ཏེ་མནའམ་གཏོང་ལེན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ཕོགཔ་ཨིན་པས། ཏེ་ཕྱི་རུ་ཆུ་ཚོད་6དང་སྐར་མ་49ལས་འབད་བ་ཅིན་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་མས། གནངས་ཚེ་རང་ཟླ་ལྔ་པའི་28གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་བཞིན་གོ་གནས་གསར་བསྐོ་འབད་ནི་དང་རིག་གནས་ཡིག་རྩིས་ལྷབ་ནི་རྟེན་འབྲེལ་རྩིས་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་ལཱ་གི་བསྟུན་གྲོས་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཨིན་པས། ཏེ་ཕྱི་རུ་ཆུ་ཚོད་7དང་སྐར་མ་37ལས་འབད་བ་ཅིན་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་7གྱི་གནས་ཚུལ་བཅུད་དོན་འདི་དང་ཏེ་ཉིནམ་གཉིས་ཀྱི་གཟའ་སྐར་བཟང་ངན་གནམ་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འཕྲོ་མཐུད་ནང་ལུ་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་དེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་གསལ་ཞུ་ནི། བཀའ་དྲིན་ཆེ། སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་ཚུ་སྐུ་ཚེ་ཞབས་པད་བརྟན། རྒྱལ་ཁབ་ནང་ལུ་བདེ་སྐྱིད་འབྱུང་ཐབས་ལུ་རང་ཟླ་དྲུག་པའི་ཤུལ་མའི་ཚེས་4ལས་8ཚུན་ཉིན་གྲངས་ལྔ་ཡི་རིང་ལུ་བདེན་བཞིའི་ཆོས་འཁོར་བསྐོར་བའི་དུས་ཆེན་དང་འབྲེལ་ཐིམ་ཕུག་རྫོང་ཁག་སྤྱི་གཞི་བསམ་གཏན་ཆོས་གླིང་འགན་འཛིན་གྲྭ་ཚང་ནང་ལུ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཀྱི་ཐོག་ལས་དགེ་སློང་ཞལ་གྲངས་100ལྷག་ཙམ་གྱིས་སྒྲོལམ་འབུམ་བསགས་གནང་ནི་དང་དྲོ་པ་མཐོང་གྲོལ་མཇལ་ཁ་གནང་ནི་དེ་ལས་རྡོར་སློབ་མཆོག་གི་ཞབས་ལས་སྒྲོལ་མའི་བཀའ་དབང་དང་སྒྲོལ་མའི་ལུང་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་འགྲོ་བ་སེམས་ཅན་གྱི་དོན་ལུ་ཐུགས་སྨོན་གནང་བར་བྱོན་གནང་ཟེར་སྤྱི་རྒྱུན་སྒྲོལ་མའི་ཚོགས་པ་གིས་ཞུ་བ་འབདཝ་ཨིན་མས། སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་ཁྲལ་ར་དགོཔ་སྦེ་ལེགས་སྦྱར་བ་གཉིས་ཀྱི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་རྫོང་ཁའི་ནང་ལུ་PGDE་དང་PGCE་གི་གཙུག་ལག་མཐོ་རིམ་ཤེས་ཚད་ཡོད་མི་ཡང་ན་རྫོང་ཁའི་B.Ed་ནང་ལུ་གཙུག་ལག་མཐོ་རིམ་ཤེས་ཚད་ཡོད་མི་ཚུ་གིས་https://ims.rub.edu.bt་གི་ནང་ལུ་ཐོ་བཀོད་འབད་དེ་རང་སོའི་ཞུ་ཡིག་ཚུ་སྤྱི་ཟླ་བདུན་པའི་སྤྱི་ཚེས་26ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བདག་སྐྱོང་ལས་རོགསཔ་དང་གཅིག་ཁར་ཀླད་ཀོར་8271917་གྱི་ནང་ལུ་འབྲེལ་བ་འཐབ་ནི་དང་གདམ་འཐུའི་དྲི་ལན་གྱི་དོན་ལུ་ཕྱི་གསལ་འབྲུག་མི་ཚུ་ལུ་རྐྱངམ་ཅིག་བརྡ་བསྐུལ་འབད་ནི་ཟེར་ཨིན་མས། འབྲུག་སླར་འབྱུང་གློག་མེ་ལས་འཛིན་ཚད་ཀུ་རི་ཆུ་གློག་མེ་ལས་འགུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བདུན་པའི་སྤྱི་ཚེས་14་དྲོ་པ་ཆུ་ཚོད་12་ལས་ནུབ་མོ་ཆུ་ཚོད་11་ཚུན་ཆུ་མཛོད་ཁང་བཤེར་བཏང་ནི་ཟེར་ཨིན་མས། དེ་གི་སྐབས་ལུ་འབྲེལ་ཡོད་ཡོངས་ཀྱིས་རང་དང་རང་གི་སྒོ་ནོར་སེམས་ཅན་ཚུ་གི་ཚེ་སྲོག་ལུ་གནོད་ཉེན་མི་འབྱུང་ནི་གི་དོན་ལུ་ཀུ་རི་ཆུའི་ཆུ་མཛོད་བདའ་སྟེ་འགྱོ་ནི་ལས་འཛེམ་གནང་ཟེར་ཨིནམ་ད་ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་ངོས་ལེན་མ་འབད་བར་བྱ་སྟབས་མ་བདེ་བའི་རྐྱེན་ངན་རེ་ཐོན་པ་ཅིན་ཀུ་རི་ཆུ་གློག་མེ་ལས་འགུལ་གྱི་ཉེན་ཁ་མེད་པ་ཟེར་ཨིན་མས། རྒྱལ་དུ་ཚོང་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་སློབ་དུས་2023་དང་24་ལོའི་དོན་ལུ་ཟད་འགྲོ་རང་གིས་བཏང་ཐོག་ལས་ཤེས་ཡོན་སྦྱང་ནི་གི་ས་སྟོང་25་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་www.gcbs.edu.bt གི་ནང་ལུ་གཟིགས་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་ཚོང་དོན་སོ་ནམ་དང་འཚོ་ཐབས་ཡར་སེང་ལས་རིམ་གྱིས་གསལ་བསྒྲགས་འབད་མི་ནང་རྩིས་ལོ་2023་དང་24་ལོའི་དོན་ལུ་སོ་ནམ་ཚོང་ལཱའི་ནང་ལུ་ལས་འགུལ་གྲོས་འཆར་ཚུ་བཙུགས་གནང་ཟེར་ཨིན་མས། སྤྲོ་བ་ཡོད་མི་ན་གཞོན་དང་ན་གཞོན་སྡེ་ཚན་ཡང་ན་ཚོང་འབྲེལ་པ་ཚུ་གིས་གྲོས་འཆར་ཡི་གུ་ཚུ་སྤྱི་ལོ་2024་སྤྱི་ཟླ་གསུམ་པའི་སྤྱི་ཚེས་30་གི་ནང་འཁོད་carlab2016@gmail.com གི་ནང་ལུ་བཙུགས་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་17657105གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་ཡོངས་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་རྒྱལ་གཞུང་དངུལ་ལས་དབང་འཛིན་གྱིས་སྤྱི་ཟླ་དྲུག་པའི་གི་སྤྱི་ཚེས་13་ལུ་དངུལ་འབྲེལ་བཙུགས་སྡེ་ཚུ་ལུ་བཀོད་རྒྱ་གནང་བའི་གི་ནང་གསེས་དངུལ་འབྲེལ་བཙུགས་སྡེ་ཚུ་གིས་བརྡ་མཚོན་སྐྱིན་འགྲུལ་ལས་བརྟེན་པའི་རྫོང་ཁག་20་དང་ཁྲོམ་སྡེ་བཞིའི་ནང་ལུ་ཡོད་པའི་རྒྱུ་ཅན་དང་རྒྱུ་མེད་ཀྱི་དངུལ་བཙན་ལེན་འབད་ཡོད་མི་ཚུ་རིན་བསྡུར་ལམ་སྟོན་2023་ཅན་མ་དང་འཁྲིལ་ཏེ་མི་མང་རིན་བསྡུར་ཐོག་ལས་ཚོང་སྒྱུར་འཐབ་ཆོག་པའི་གི་བཀོད་རྒྱ་གནང་ཡོདཔ་ལས་བརྟེན་འབྲུག་རྒྱལ་ཡོངས་དངུལ་ཁང་གིས་ཚོང་མགྲོན་པ་ཡོངས་དང་ལྷག་པར་དུ་སྐྱིན་འགྲུལ་བཏབ་མ་ཚུགས་པར་རྩོད་བཤེར་ཁྲིམས་དོན་ཁང་ཚུ་ནང་ལུ་ཐུག་སྟེ་བཙན་ལེན་བཀའ་རྒྱ་གནང་ཚར་ཏེ་ཡོད་མི་ཚུ་གིས་རང་སོའི་སྐྱིན་འགྲུལ་ཚུ་ཁྲིམས་དོན་ནས་གནང་བའི་གི་འཁྲུན་ཆོད་དང་བཙན་ལེན་བཀའ་རྒྱ་ལྟར་དུས་མཐུན་བཟོ་གནང་ཟེར་ཨིན་མས། ག་དེམ་ཅིག་སྦེ་སྐྱིན་འགྲུལ་དུས་མཐུན་བཟོ་མ་བཏུབ་པའི་གི་གནས་སྟངས་རེ་ཐོན་པ་ཅིན་སྐྱིན་འགྲུལ་དོན་ལུ་བཙུགས་ཡོད་པའི་གི་རྒྱུ་ཅན་དང་རྒྱུ་མེད་དངུལ་ཚུ་བཙན་ལེན་བཀའ་རྒྱ་དང་འཁྲིལ་སྤྱི་ཟླ་བརྒྱད་པ་ལས་རྒྱུ་དངུལ་ཚུ་བཙན་ལེན་འབད་དེ་མི་མང་གོང་ཚད་རིན་བསྡུར་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཚོང་མགྲོན་པ་ཡོངས་ཀྱིས་མཉམ་འབྲེལ་མཛད་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་འབྲུག་རྒྱལ་ཡོངས་དངུལ་ཁང་གི་ཁྲིམས་ལས་སྡེ་ཚན་དང་གཅིག་ཁར་17619998ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་ཟླ་ལྔ་པའི་ཚེས་28་ལས་རང་ཟླ་དྲུག་པའི་ཚེས་4་ཚུན་ཚོན་སློབ་སྐུ་བགྲེས་རྟ་མགྲིན་ཚེ་དབང་དབུ་བཞུགས་ཐོག་རྡོ་རྗེ་རྫོང་ནང་ལུ་སྦེ་སྒྲོལ་མ་གཡུ་ཐོག་བདེ་མཆོག་དང་བཅས་སྒྲོལ་མ་འབུམ་བསག་ནི་དང་རྣམ་སྲས་ཚེ་རིང་མའི་ཕྱག་འགུགས་ཡང་གནང་ནི། དེ་ལས་སངས་རྒྱས་ཆོས་འཁོར་བསྐོར་བའི་དུས་དང་བསྟུན་སྒྲོལ་མའི་དབང་གནང་ཐོག་ལས་གྲོལ་གནང་ནི་ཨིནམ་ལས་ག་ར་གིས་ཐུགས་སྨོན་གནང་བར་བྱོན་གནང་ཟེར་འགོ་འདྲེན་པ་ཡོངས་ཀྱིས་ཞུ་བ་ཕུལཝ་ཨིན་པས། འབྲུག་པི་ཨེན་བི་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དྲུག་པའི་སྤྱི་ཚེས་1་ལུ་དམིགས་བསལ་གྱི་ཡོངས་ཁྱབ་ཞལ་འཛོམས་ཚོགས་པའི་སྐབས་རའིཊ་ཤེར་བྱིན་ནི་གི་སྐོར་ལས་གྲོས་ཐག་བཅད་ཅི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་བགོ་བཤའ་རྐྱབ་མི་ཚུ་གིས་རང་སོའི་བགོ་བཤའ་ཐོབ་སྐལ་གྱི་དོན་ལུ་17612015དང་774877283་དེ་ལས་17584525་གི་ནང་ལུ་འབྲེལ་བ་འཐབ་ནི་དང་ཡང་ན་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡན་ལག་ཡིག་ཚང་ཚུ་ནང་ལུ་བྱོན་གནང་ཟེར་ཨིན་མས། དེ་བཟུམ་སྦེ་ཁ་གསལ་སྦེ་མཁྱེན་འདོད་ཡོད་པ་ཅིན་ཡིག་ཚང་གི་དུས་ཚོད་ཁར་འབྲུག་པི་ཨེན་བི་དངུལ་ཁང་ཚད་འཛིན་དང་གཅིག་ཁར་ཀླད་ཀོར་2325936་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དྲི་ཤོག་ཚུ་ཡང་ཡོངས་འབྲེལ་འཆར་སྒོ་www.riscb.bt་དང་www.risebl.org.bt་དེ་ལས་www.drukpnbbank.bt་ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་ག་ར་གིས་གོང་གི་གསལ་བསྒྲགས་འདི་ཐུགས་ཁར་བསྣམས་གནང་ཟེར་ཞུ་བ་འབདཝ་ཨིན་མས། དགོངས་རྫོགས་མཆོད་རྟེན་འདི་འབྲུག་བརྒྱུད་འཛིན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་མི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974་ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་རྟེན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཡུམ་ཤར་ལས་བལྟས་པ་ནུབ་རུ་ཡོད་རུང་ ལུ་ལུ་ཡོད་ན་མིན་འདུག། ཏེ་ག་ཏེ་འབད་ན་མ་ལུ། མི་ཤེས་མི་ཤེས་ལགས། མི་ཤེས་མི་ཤེས་མི་ཤེས། ཨོ་དོ་ང་ཆང་འཐུང་དོ། ཡ་ཡ། ལྷོ་པའི་མི་རིགས་ཚུ་དུས་དང་ཕུ་ལས་ར་འཚོ་བ་རི་དྭགས་སེམས་ཅན་ལུ་བརྟེན་ཨ་མོ་ཆུ་གི་ལུང་གཤོང་བདའ་སྟེ་སྡོད་ནུག། ད་རེས་ནངས་པ་ཨིན་པ་ཅིན་ལྷོ་པའི་མི་ཚུ་ལུ་དོ་ཡ་ཟེར་དར་ཁྱབ་སོང་སྟེ་ར་འབད་རུང་དོན་ངོ་མ་འདི་སྤ་རོ་དང་ཧཱ་རྫོང་ཁག་ལས་ལྷོ་ཁ་ཐུག་ལུ་གཞིས་ཆགས་ཏེ་སྡོད་ནི་འདི་གིས་དུས་ཧེ་མ་ལས་ར་ལྷོ་པ་ཟེར་སླབ་སྲོལ་ཡོདཔ་ཨིན་མས། དེ་ཤུལ་ལས་ལྷོ་མཚམས་པ་ཚུ་གཞིས་ཆགས་པའི་སྒང་ནེ་པ་ལི་གི་ཁ་སྐད་ལས་ད་ཡ་ཟེར་སེམས་ལེགས་ཤོམ་འདུག་ཟེར་བའི་གི་སླབ་པའི་ཚིག་འདི་སྒྲ་ཉམས་ཏེ་དོ་ཡ་ཟེར་དར་ཁྱབ་སོང་ཡོད་པའི་གི་ལོ་རྒྱུས་འདུག། ད་རེས་ནངས་པ་འབད་བ་ཅིན་ལྷོ་པའི་མི་སེར་ཚུ་བསམ་རྩེ་རྫོང་ཁག་དོ་རོ་ཁ་གི་དྲུང་ཁག་གི་འོག་ལུ་ཚུད་དེ་ཡོདཔ་ལས་མི་སྡེའི་གནས་སྟངས་ཡང་ཡར་རྒྱས་སོང་སྟེ་འདུག། ཁོང་གི་གཡུས་ཁར་འགྱོ་བལྟ་བ་ཅིན་མི་སེར་མང་ཤོས་ཅིག་གི་ཁྱིམ་ནང་སྒོ་ནོར་སྦྱར་སའི་གི་རིགས་ཚུ་གསོ་སྐྱོང་འཐབ་ས་མཐོངམ་མས། ཨ་ནི་བཟུམ་སྦེ་འཚོ་བའི་གནས་སྟངས་ཡར་རྒྱས་འགྱོ་བའི་རྟགས་མཚན་ལུ་སོ་ནམ་ལཱ་འབད་ནི་ལུ་བརྩོན་ཤུགས་བསྐྱེད་དེ་འདུག། ལྷོ་པའི་མི་སྡེ་ནང་ཡར་རྒྱས་གོང་འཕེལ་གྱི་འགྱུར་བ་ཚུ་འགྱོ་བའི་སྒང་ར་འབད་རུང་དང་ཕུ་ལས་ཡོད་པའི་ཁོང་གི་ལམ་ལུགས་སྲོལ་འདི་མ་ཉམས་པར་བདག་འཛིན་འཐབ་ནི་ལུ་མི་ག་ར་གིས་བརྩོན་ཤུགས་བསྐྱེད་དེ་ར་འདུག། ཏེ་ཁོང་གི་གཡུས་ཁར་དུས་ཚོད་ཨ་ནེམ་ཅིག་ལུ་ཡང་སངས་རྒྱས་ཀྱི་བསྟན་པ་མ་དར་བར་བོན་ཆོས་འདི་ལུ་ར་གཙོ་བཏོན་ཏེ་འདུག། ཧེ་མ་འབད་བ་ཅིན་ལུས་ཤ་ཁྲག་གི་ཕུང་པོ་ལུ་ན་ཚ་རེ་ཕོག་རུང་ལུང་པའི་དཔའ་བོ་དང་དཔའམོ་ལུ་ཡིད་ཆེས་བསྐྱེད་དེ་སྡོད་པའི་གི་ལོ་རྒྱུས་ཨིན་མས། ཏེ་ད་རེས་ནངས་པ་ར་འབད་རུང་མི་སེར་ཚུ་གིས་བློ་གཏད་ཧིང་གཏད་ཀྱི་ཐོག་ལས་ན་བའི་སྐབས་དཔའ་བོ་ལུ་ར་ཡིད་ཆེས་བསྐྱེད་དེ་འདུག། ཏེ་རང་གནམ་མེད་ས་མེད་ན་འོང་། ན་སྡོད་པའི་གི་ཤུལ་ལས་རང་ལུ་ཡང་ཏེ་དགའ་བ་སྐྱིད་པ་དགོ་པ་ཏེ་རང་ལུ། ཏེ་འདི་ལུ་རང་དགའ་བ་སྐྱིད་པ་མེད་པར་རོགས་ལུ་ཡང་དགའ་བ་སྐྱིད་པ་ག་དེ་སྦེ་དགའ་བ་སྐྱིད་པ་མེད་པར་རོགས་བསད་རོགས་བརྡུང་ཨ་ནི་སྦེ་འབདཝ་ད་ལུ་ཏེ་རང་ཡང་དགའ་བ་སྐྱིད་པ་ཡང་མེད། རང་བདེ་ཏོག་ཏོ་མེད། ཏེ་རོགས་ད་རུང་སེམས་ཅན་ལུ་ཡང་ཏེ་དེ་སྦེ་འགྱོཝ་མས་ཟེར་ཞུ་ནི་ཨིན་ལགས། དེ་འབདཝ་ད་ལུང་པའི་མི་སེར་ཚུ་ལུ་འབད་བ་ཅིན་དཔའ་བོ་འདི་ཁོང་གི་ལམ་ལུགས་བཟུམ་ཅིག་སྦེ་བརྩི་མཐོང་བསྐྱེད་དེ་འདུག། དེ་སྦེ་འབད་རུང་ལུས་ཤ་ཁྲག་གི་ཕུང་པོ་འདི་མི་རྟག་པའི་རང་བཞིན་ཅིག་ཨིནམ་ལས་འཆི་བའི་སྡུག་བསྔལ་འདི་མྱོང་དགོ་པས། ལྷོ་པའི་ལུགས་སྲོལ་འདི་ག་ཅི་གི་ཐད་ལས་ར་འབད་རུང་གཞན་དང་མ་འདྲཝ་ཅིག་སྦེ་ར་ཡོདཔ་ལས་གཤིན་པོའི་དགེ་རྩ་ཡང་གཞན་དང་རྩ་ལས་ར་མ་འདྲཝ་སྦེ་འདུག། པ་ཚ་གི་ཨ་ནི་ཐབས་ཨིན་ལགས། ཨ་ནི་འདི་ལྟ་མ་ཨ་ཙི་མི་ཤི་ད་ལུ་ཨ་ནི་རོ་བསྡམ་ནི་གི་དོན་ལུ་དགོ་ལགས། དེ་ལས་ཨ་ནི་འདི་ཨ་ཙི་སྐོམ་སྦེ་ཨིན་ལགས། ཨ་ནི་ཡང་ཨ་ནི་པ་ཚ་གི་སྦེ་འགྱོཝ་ཨིན་ལགས། ཨ་ནི་ཤི་ད་ལུ་ཨ་ནི་པ་ཨ་ནི་ཤི་ད་ལུ་ཨ་ནི་འགྱོ་འགྱོ་བྱིན་ནི། དེ་ལས་ཨ་ནི་འདི་ཨ་ཙི་གི་གླང་ལེབ་ཨིན་ལགས། ཨ་ནི་ཡང་དབུ་བྱིན་དགོ་ལགས། ཨ་ནི་འདི་གླང་ལེབ་ཟེར་གསུངམ་ཨིན་ལགས། ཨ་ནི་ཤིང་གི་མིང་འདི་ཡང་ཨ་ནི་དེ་ཤིང་ཟེར་གསུངམ་ལགས། དེ་ལས་ཨ་ནི་འདི་ང་བཅས་ཀྱི་ལྷོ་ཟེར་སླབ་ལགས། ཨ་ནི་འདི་ཤིཝ་ཅིག་ཨ་ནི་གིས་བསྡམ་ར་བསྡམ་དགོ་ལགས། དེ་ལས་ཤིཝ་ཚུ་ལས་ཏེ་རོ་འབག་ད་ལུ་ཨ་ནི་མཆེཝ་འབག་སྦེ་ཨ་ནཱ་ལུ་ཨ་ཙི་ཅིག་ཨ་ནི་ཅ་ལ་འདི་ཚུ་འབག་སྦེ་ཨ་ནི་གདོང་ཁར་རོ་མ་འགྱོ་བའི་ཧེ་མ་གདོང་ཁར་ཨ་ནི་འབག་སྦེ་མི་ཅིག་འགྱོ་དགོ་ལགས། ཏེ་ཨ་ནི་ཤི་བའི་ཉིནམ་འདི་ལུ་ནུབ་མོ་འབད་བ་ཅིན་ནུབ་མོ་ཉི་མ་འབད་བ་ཉི་མ་ཨ་ནི་ཉིནམ་ནང་ར་ཕུང་འདི་སྒྲོམ་ནི་ཡོད་ཟེར་ཞུ་ནི་ལགས། ད་ནི་ཕུང་སྒྲོམ་ད་ལུ་མི་དགའ་སྟབས་མགུ་སྟབས་ཀྱིས་འབད་ད་མི་ཆོག་ཟེར་ཞུ་ནི་སྦེ་ལགས། ཏེ་ཨ་ནི་འདི་ཡང་ནང་མི་མི་ཡང་ཨ་པ་ཤི་བ་ཅིན་བུ་བུམོ་ཏེ་ཁོ་གི་སྤུན་ཆ་འདི་ཚུ་གིས་རྐྱངམ་ཅིག་འབད་ད་ཆོག་ཟེར་ཞུ་ནི་སྦེ་ལགས། གཞན་མི་མི་གིས་དཀྲོག་ད་མི་ཆོག་ཟེར་ཞུ་ནི་སྦེ་ལགས། ཏེ་ཨ་ནི་ཉིནམ་འདི་ནང་ལུ་ཕུང་སྒྲོམ་བཞག། དེ་ལས་ཨ་ནི་ཕུང་འདི་བདག་འཛིན་འཐབ་དགོ་ཟེར་ཞུ་ནི་ལགས། ཏེ་ཕུང་འདི་ཁོ་ར་རྐྱངམ་ཅིག་བཞག་ནི་མི་འོང་། ཏེ་གལ་སྲིད་ག་དེམ་ཅིག་སྦེ་ཕུང་འདི་སེམས་ཅན་གྱི་རིགས་མ་འདྲཝ་བྱི་ལི་དེ་ལས་རོ་ཁྱི་ཏེ་བྱའི་རིགས་མ་འདྲཝ་གིས་ག་དེམ་ཅིག་སྦེ་གྱེས་འགྱོ་བ་ཅིན་ཏེ་ཨ་ནི་མ་པ་ཁོང་གིས་ཧེ་མ་ལས་ཨ་ནི་ཁོང་གིས་ཧེ་མ་ལུགས་སྲོལ་མས་ལགས། ཧེ་མ་ལས་འདི་དེ་མས། ཏེ་ཨ་ནི་བཟུམ་ཅིག་འབདཝ་འདྲཝ་ཅིག་འབད་བ་ཅིན་ཨ་ནི་ཁྱིམ་འདི་ནང་ལུ་རྟགས་མཚན་ལེགས་ཤོམ་འོང་ཟེར་མས་ལགས། དེ་ལས་ཨ་ནི་ཤི་མི་མི་འདི་ཡང་ཏེ་ཨ་ནི་མི་སྐྱེ་བོ་ལུས་རྟེན་དུ་མེད་པར་ཨ་ནི་མི་གི་སྐྱེ་བོ་ཐོབ་ནི་མེད་པར་ཏེ་ཨ་ནི་ཁོ་འདྲེ་གི་རིགས་ཨ་ནི་བཟུམ་ནང་འགྱོ་འོང་ཟེར་ཁོང་གིས་ཨ་ནི་བཟུམ་ཨ་ནི་ཨ་རྒས་འདི་ཚུ་གིས་སླབ་ནི་འདུག་ཟེར་ཞུ་ནི་ལགས། དེ་ལས་ད་ཉིནམ་གསུམ་པམ་འདི་ནང་འདི་ཨ་ནི་ཉིནམ་ནང་འདི་མི་གི་ཕུང་འདི་སའི་དོང་ནང་བཙུགསཔ་ཨིན་ཟེར་ཞུ་ནི་ལགས། ཏེ་ཨ་ནི་ཉིནམ་འདི་ཁར་ལུ་འདི་རོགས་གཡུས་ཁ་གི་མི་སེར་ཡོད་རེ་ཡོད་ཚད་ཅིག་འཛོམས་ནི་ཡོད་ཟེར་ཞུ་ནི་ལགས། ཆ་རོགས་འབད་བར། ཏེ་ཨ་ནི་ཉིནམ་འདི་ནང་ལུ་སའི་དོང་བརྐོ། ཏེ་སའི་དོང་ཡང་གནམ་མེད་ས་མེད་ཅིག་བརྐོ་ནི་མེད་ཟེར་ཞུ་ནི་ལགས། ཏེ་ཧ་ལམ་ཏེ་ཕིཊ་ཅིག་ཨ་ནི་བཟུམ་ཅིག་མིན་འདུག་ལགས། ཏེ་ཨ་ནི་སའི་དོང་ཅིག་བརྐོ། ཏེ་ཨ་ནཱ་སྐོར་ར་རྐྱབ་སྦེ་རྡོ་གི་རྩིགཔ་རྐྱབ་ནི་ཡོད་ཟེར་ཞུ་ནི་ལགས། ཏེ་ཨ་ནཱ་ལུ་ད་ཡ་སའི་དོང་ནང་ལུ་ད་རུང་ཨེན་ཏ་ཅིག་བཀབ་ནི་ཡོད་ཟེར་ཞུ་ནི་ལགས། མ་པ་ང་བཅས་ཁ་ལས་འབད་བ་ཅིན་ཙན་དན་ཤིང་ཟེར་ཞུ་མས། ཀླེ་ཤིང་ཟེར་ཞུ་མས། ཀླེ་ཤིང་། ཨ་ནི་གིས་ཏེ་ཨ་ནི་མར་བསྟིམ་ཅིག། ཨ་ནི་མར་འོག་ལུ་བཀལ་ཅིག། དེ་ལས་ཕུང་འདི་ཡར་ཁྱིམ་ནང་ལས་འཐོན་འབག་འོངམ་ད་ཨ་ནི་འབག་འོངམ་ད་ད་རུང་ད་མི་སེར་གྱིས་ཨ་ནི་ཡོད་ལགས། ད་རུང་འདི་ག་ར་གིས་འབག་ད་མི་ཆོག་ཟེར་ཞུ་ནི་ལགས། ཏེ་ཡང་ན་ཨ་ནཱ་བཟའ་ཚང་ནང་ལས་ཅིག་གདམ་ཁ་རྐྱབ་དགོ་ཟེར་ཞུ་ནི་ལགས། ག་འབད་རུང་ཅིག། ཕུང་སྒྲོམ་མི་མི་འདི་ད་རུང་འབད་ད་མི་ཆོག་ལགས། ཨ་ནི་གིས་ཡང་ད་རུང་འབད་མི་བཏུབ་ལགས། ཏེ་ཨ་ནི་ཕུང་འབག་མི་སོ་སོ་ཅིག་དགོ་ཟེར་ཞུ་ནི་ལགས། ཏེ་ཕུངམ་འདི་སའི་དོང་ནང་བཙུགས། དེ་གི་སྐོར་ར་རྐྱབ་སྟེ་རོང་པོ་ཟེར་རྩིགཔ་རྐྱབ་ནི་གི་དོན་ལུ་གུང་པ་རེ་རེ་གི་མི་སེར་ཚུ་གིས་རྡོ་ཕི་ཏོ་གསུམ་འབག་དགོ་པས། དེ་གིས་ཡང་མ་ལང་པ་ཅིན་རྡོ་ལྔ་ལྔ་གི་རྩིས་བཀལ་དགོ་པས་འདུག། ཤིང་གི་འདབ་མ་འདི་ཚུ་གིས་ཁྱིམ་བཟོ་ནི་ཡོད་ཟེར་ཞུ་ནི་ལགས། ཏེ་ཨ་ནི་བཟོ་ཚརཝ་ཅིག་ཨ་ནི་ཁོ་ལུ་རྒྱུ་ནོར་ལོངས་སྤྱོད་ཀྱི་ཐོབ་ཐང་འདི་ཚུ་ག་ར་ཁོ་གིས་ཨ་ནི་རྩིགཔ་རྐྱབ་མི་རྡོ་གུ་ང་བཅས་ཁ་ནང་འབད་བ་ཅིན་རོང་པོ་ཟེར་སླབ་འོང་པ་ལགས། ཨ་ནི་རོང་པོ་གུ་བཀལ་བཞག་དགོ་ལགས། ཏེ་ཨ་ནི་རྗེས་མའི་སྐབས་སུ་ཏེ་མི་རྒན་ཤོས་འདི་ཚུ་གིས་ཏེ་གཡུས་ཁ་གི་མི་འདི་ཚུ་གིས་ཏེ་ལེ་ཤ་ར་སླབ་ནི་ཡོད། ཨ་ནི་བཟུམ་ཁྱོད་ར་ཚེ་སྔ་མའི་ལས་ཀྱིས་སྦེ་ཤི་ཤིཝ་ཨིན་མས། ང་བཅས་བསད་བསདཔ་མེན། ཁྱོད་ར་ད་ལྟོ་གི་མི་ལུས་རིན་པོ་ཆེ་འདི་ཨ་ནེམ་ཅིག་སྦེ་ཁྱོད་ར་འགྱོ་དོ་ནུག། ད་ཤུལ་མམ་གྱི་མི་ལུས་རིན་པོ་ཆེ་ལེགས་ཤོམ་སྦེ་ཐོབ་བཅུག། ཏེ་ཁྱོད་ར་གི་རྒྱུ་ནོར་ལོངས་སྤྱོད་ལུ་མནོ་བསམ་བཏང་མ་སྡོད་པར་ཁྱོད་ར་གི་སྐྱེ་བོ་དགོཔ་ཚུ་འདི་ཨ་ནི་སྦེ་ཨ་ནེམ་ཅིག་ཨིན་ཟེར་ཨ་ནི་བཟུམ་སླབ་སྦེ་བྱིན་ནི་ཡོད་ཟེར་ཞུ་ནི་ལགས། ད་ཨ་ནི་རོང་པོ་འདི་ག་ཏེ་ཁ་ཐུག་བཀལཝ་སྨོ་ཟེར་བ་ཅིན་རོང་པོ་འདི་ཨ་རྟག་ར་ཁྱིམ་འོག་ལུ་སྦེ་ཨ་ནི་ཨ་རྟག་ར་བཟོཝ་ཨིན་ཟེར་ཞུ་ནི་ལགས། ཁྱིམ་གྱི་ལྟག་ལུ་མི་ཆོག་ཟེར་མས་ལགས། ཁྱིམ་གྱི་འོག་ལས་ར། ཏེ་ད་ད་རིས་མི་ཅིག་ཤི། ད་ཤུལ་མམ་ད་རུང་སོ་སོ་མི་ཨ་ནི་ཁྱིམ་གཅིག་ནང་ལས་ཨ་ནི་བཟུམ་ཤི་བ་ཅིན་ད་རོང་པོ་འདི་ཧེ་མ་ཤི་མི་འདི་ནཱ་ཁྱིམ་གྱི་འོག་ལུ། དེ་ལས་ཤུལ་མམ་གྱི་འདི་ཨ་ཙི་ཕར་ཁ་ཐུག་སྦེ་ཕར་ནུབ་ཁ་ཐུག་འགྱོ་འོང་ཟེར་ཞུ་ནི་ལགས། རོང་པོ་འདི་ཨ་རྟག་ར་ནུབ་ཁ་ཐུག་འགྱོ་འོང་ཟེར་ཞུ་ནི་ལགས། ཏེ་ཤར་ཁ་ཐུག་འདི་མ་པ་ལས་མི་ཆོག་ཟེར་མས། ཁོང་གིས་འབད་བ་ཅིན་ཏེ་ཤར་ཁ་ཐུག་ལུ་འབད་བ་ཅིན་ཉི་མ་ཤར་རེ་ཤར་ད་ལུ་ཏེ་མི་ཡང་ཐོན་འབག་འགྱོ་འོང་ཟེར་མས་ལགས། ཨ་ནི་བཟའ་ཚང་གི་མི་འདི་ཚུ་རིམ་པ་བཞིན་དུ་ཤི་འོང་ཟེར་མས་ལགས། ཤར་ཁ་ཐུག་བཀལ་བ་ཅིན། ཏེ་ནུབ་ཁ་ཐུག་བཀལ་བ་ཅིན་ཏེ་ཨ་ནི་བཟུམ་ཏེ་ཨ་ནི་བཟུམ་གྱི་རྐྱེན་རེ་མི་འབྱུང་ཟེར་མས་ལགས། དེ་ལས་མི་ཤི་མི་འདི་ཞག་དྲུག་འགྱོཝ་ད་ ད་རུང་ཞག་གསུམ་གྱི་ལྟོ་ཟས་གཤིན་པོའི་དོན་ལུ་དགེ་བ་ཅིག་འབད་ནི་འདུག། སློབ་ཀྱི་ཀ་ན་ཟེར་ནི་ལའིན་ཧེ་ཟེར་ང་བཅས་ར་ཞག་གསུམ་གྱི་ད་ལྟོ་སྦྱིན་དོ་ཟེར་ཞུ་ནི་ལགས། ལྟོ་འདི་ཡང་ཨ་ནི་མེམ་ཇ་གི་ལྟོ་ཟེར་གསུངས་ལགས། ཨ་ནི་འདི་ཏེ་ཨ་ནི་འདི་རྩམ་གྱི་ལྟོ་ལགས། ཏེ་ཨ་ནི་འདི་ཉ་གསུམ་འདི་མ་པ་ལས་སྦྱིན་དགོ་ལགས། དེ་ལས་ཨ་ནི་འདི་ཇ་ལགས། ཏེ་ཧེ་མ་ད་ཨང་རྒས་ཨ་ནི་འདི་ལམ་ཟེར་གསུངས་ལགས། ང་བཅས་ཀྱི་ནཱ་གི་སློབ་ཀྱི་ཨ་ནི་ལུགས་སྲོལ་འབད་ནི་གི། ཏེ་ཨ་ནི་གི་འདི་ཨ་ནི་ཧེ་མ་ར་ཨ་ནི་ལྟོ་མ་བཞག་ཧེ་མ་ཨ་ནི་ཀ་ལ་ཆུ་ཟེར་ཨ་ནི་ཆུ་སྦྱིན་ནི་ཡོད་ཟེར་ཞུ་ནི་ལགས། ད་ནཱ་ཅིག་ཡ་ག་པ་ཏུ་ལེ་ཁི་ཨ་ཏ་ཏུ་ཀ་པ་ན་ཏོ་པི་ཨན་བ། འདི་ཅིག་ཡ་ཁི་དོ་ཅིག་ཡ་ཀ་པ་ཏ་པི་ཨན་བ། ཞག་གསུམ་འདི་ཀ་ཏོ་ཅ་བེ་ཡོ། ངུ་ར་ཀོ་ཨ་ཏོ། འདི་ཅིག་ལེ་ཀོ་ཨ་ཏོ་དོ་ཅིག་ཡ་ཀ་པ་ན་ཏོ། ན་ད་ཅེ་ཤ་ལ་སི་ཤ་ལ་སི་པུ་ཅེ་ཇི་ཀ་ཧུ་དོ་ཨ་ཙ་ག་བ་ད་ཞག་གསུམ་འདི་ཀ་ཏོ་པི་ཨ་བེ། ཨི་ཏོ་ལ་མ་པི་ཇ་ལ་མ་པི་ད་ཀོ་ལི་ཅེ་ཤ་སི་ཤ་ལེ། བ་ལ་ཙ་བལ་བེ་ན། ཡ་ཏོ་ཙ་བེ་ད་ཡུ་ཡང་པེ་ཏོ་ཡང་པེ། ད་ཏོ་ཡུ་ལོ་ཨེ། ཡུ་ལོ་ཨེ། ད་ཡུ་ཀ་ཨུ་མ་ལེ། ཤི་མི་འདི་ཤི་ཅ་ཨིན་ཏེ། ད་ང་བཅས་ལུ་ད་ལོག་ཅི་ཨ་ནི་ང་བཅས་ལུ་ནཱ་ལུ་མ་འོངས་པ་ཅིག་ར་མ་འགྱོ་སྦེ་ལེགས་ཤོམ་སྦེ་འབད་དེ་བཞག་ཟེར་གསུངས་ཡི་ལགས། ད་རུང་ཧེ་མ་ཤ་རུ་གུ་ན། བུཚ་ཨིན་པ་ཅིན་ཉིནམ་18ཀྱི་རྒྱབ་ལས། བུམོ་ཨིན་པ་ཅིན་ཉིནམ་15གི་རྒྱབ་ལས་དགེ་བ་ངོ་མ་འདི་ཨ་ནཱ་འབདཝ་ཨིན་ཟེར་ཞུ་ནི་ལགས། མ་པ་ང་བཅས་ཀྱི་དགེ་བ་འདི་མ་འདྲཝ་ཅིག་སྦེ་ཡོད་ཟེར་ཞུ་ནི་ལགས། ཆོས་ལུགས་དང་མ་མཐུན་པའི་དགེ་བ་ཅིག་ཨིན་ཟེར་ཞུ་ནི་ལགས། ཨ་ནི་ཉིནམ་འདི་ནང་ལུ་ཏེ་ཕོ་རྒྱས་ཨིན་པ་ཅིན་གླང་བསད་དགོ་ཟེར་ཞུ་ནི་ལགས། ཏེ་ཨམ་སྲུ་ཨིན་པ་ཅིན་བ་ཅིག་བསད་དགོ་ཟེར་ཞུ་ནི་ལགས། ཏེ་ཧེ་མ་ལས་ཨ་ནི་བཟུམ་འདུག། ཏེ་ད་ལྟོ་གི་ཕམ་འདི་ཚུ་གིས་ཡང་ཨ་ནི་གུ་ར་བརྩི་མཐོང་བསྐྱེད་དེ་ར་འདུག་ཟེར་ཞུ་ནི་ལགས། འདི་འདི་མེད་ཐབས་མེདཔ་ཅིག་ཨིན་ཟེར་སླབ་ནི་འདུག་ལགས། འདི་ག་དེ་སྨོ་ཟེར་བ་ཅིན་ཁོང་གིས་འབད་བ་ཅིན་གལ་སྲིད་ག་དེམ་ཅིག་སྦེ་གླང་ཨ་ནི་བཟུམ་མ་བྱིནམ་འདྲཝ་ཅིག་འབད་བ་ཅིན་ཁོང་ཤི་ས་ཞིནམ་ལས་གཞན་ཁ་ལུ་འགྱོཝ་ད་ལུ་ལམ་མི་ཐོབ་ཟེར་ཨིན་མས་ལགས། ཏེ་ཁོང་ཤི་ས་ཞིནམ་ལས་ཨ་ནི་གླང་ནོར་འདི་ཚུ་བྱིནམ་འདྲཝ་ཅིག་འབད་བ་ཅིན་ཁོང་ལམ་འགྱོཝ་ད་ལུ་ཚལ་མ་ནང་འགྱོཝ་ད་ལུ་གླང་དང་ནོར་གྱི་རྒྱུ་མ་གུ་ལགཔ་བཟུང་སྦེ་འགྱོ་འོང་ཟེར་ཨིན་མས་ལགས། དེ་ལས་ལམ་ཐོབ་ཟེར་ཨིན་མས་ལགས། ཏེ་ཨ་ནི་ཉིནམ་འདི་ཁར་ལུ་ད་རུང་ཨ་ནི་གླང་འདི་ཚུ་མི་ག་གིས་ཡང་བསད་ད་མི་ཆོག་ལགས། ཏེ་འདི་ད་རུང་མི་ནང་མི་བཟའ་ཚང་ནང་ལས་ཅིག་འཐོན་ར་འཐོན་དགོ་ལགས། ཏེ་ཨ་ནི་རོ་སྒྲོམ་ནི་མི་གིས་འབད་ད་མི་ཆོག་ལགས། ཏེ་རོ་འབག་མི་མི་གིས་འབད་ད་མི་ཆོག། དེ་ལས་ལྟོ་བྱིན་མི་མི་གིས་འབད་ད་མི་ཆོག་ལགས། འདི་ད་རུང་སོ་སོ་སྦེ་འཐོན་དགོ་ཟེར་ཞུ་ནི་ལགས། ཏེ་ཨ་ནི་ཁར་གླང་འདི་ཕོ་རྒྱས་ཨིན་པ་ཅིན་གླང་འདི་བསད། ཏེ་ཨ་ནི་ཁོང་གི་ཚིག་འདི་ཚུ་ལེ་ཤ་སླབ་ནི་ཡོད་ཟེར་ཞུ་ནི་ལགས། ཏེ་ཨ་ནི་བཟུམ་སླབ། ཏེ་ཨ་ནི་ཤི་མི་མི་འདི་གི་ལུ་ཁོང་གི་རྒྱུ་ནོར་གྱི་ཁོ་གི་རྒྱུ་ནོར་གྱི་ཁེའུ་བགོ་བཤའ་སྦེ་བྱིན་མི་ཨིན་ཟེར། དེ་ལས་ད་འབདན་ད་ལས་ཕར་ནཱ་ང་བཅས་ཀྱི་ལུ་རེ་ཆ་མ་བཀལ་ཟེར། ཁྱོད་ཀྱི་ཡོདཔ་མེདཔ་ཨ་ནེམ་ཅིག་ཨིན་ཟེར་ཁོང་ལུ་བྱིན་བཏང་ཡི་ལགས། ཨ་ནི་ཉིནམ་འདི་ནང་ལུ་ཏེ། ཏེ་ང་བཅས་རའི་རྒྱལ་ཁབ་འདི་ནང་ལུང་པ་མང་ཤོས་ཅིག་ལུ་ར་ཡར་རྒྱས་གོང་འཕེལ་གྱི་འགྱུར་བ་ལས་བརྟེན་རང་གི་ལམ་ལུགས་སྲོལ་ཚུ་བདག་འཛིན་འཐབ་ནི་ལུ་ལཱ་ཁག་བཏང་དོ་ཡོདཔ་ཨིན། ཨིན་རུང་ལྷོ་པའི་མི་སེར་ཚུ་ལུ་འབད་བ་ཅིན་ལོ་ལེ་ཤ་གི་རིང་ལུ་ཁོང་རའི་ཁ་སྐད་དང་ལམ་ལུགས་སྲོལ་ཚུ་བདག་འཛིན་འཐབ་ཚུགས་མི་འདི་ཡིད་ཆེས་ཏོག་ཏོ་ཅིག་ཨིན་མས། ཏེ་ད་ལས་ཕར་འབད་བ་ཅིན་ག་ཅི་བཟུམ་ཅིག་འབད་བ་ཅིན་ཧེང་སྐལ་ར་ང་བཅས་ཀྱིས་ཏེ་གཙང་སྦྲ་འཕྲོད་བསྟེན་འདི་ཡར་དྲག་བཏང་ནི་གི་དོན་ལས་ཁོང་ར་གིས་ཧ་གོ་ཚུགསཔ་བཟོ། ཏེ་ཧ་གོ་ཚུགསཔ་ཙམ་ཅིག་མེན་པར་དེ་ལས་འདི་གུ་ཏེ་ཁག་ཆེ་ཟེར་སླབ་སྦེ་ཏེ་ཁོང་ར་གིས་ལག་ལེན་འཐབ་ནི་གི་ཐབས་ལམ་དང་གནས་སྐབས་འདི་ཚུ་ཏེ་ཁོང་ར་མི་སེར་གྱིས་ར་ཏེ་ཁོང་ར་གིས་སྟོན་སྦེ་ཏེ་འདི་འབད་ཐངས་ཀྱིས་ག་དེ་སྦེ་འབདཝ་ཨིན་ན་ག་དེ་སྦེ་འབད་བ་ཅིན་དྲག་ནི་མས་ཟེར་མི་ཚུ་ཁོང་ར་གི་ཁ་ཐུག་ལས་ར་བསམ་འཆར་བཀོད་འབད་ནི་ཟེར་ཁོང་ར་གིས་ཁས་བླངས་འབད་སྦེ་ཏེ་ཨ་ནི་འབད་ཚུགསཔ་སྦེ་བཟོ་ནི་གི། If your family background is dirty, then your pet is also going to be ཨིན་རུང་ང་བཅས་ཀྱིས་བལྟ་བ་ཅིན་གནས་སྟངས་ལེ་ཤ་ཅིག་ལས་བརྟེན་ཁོང་གི་མི་སྡེ་ནང་ལུ་ཡང་ལམ་ལུགས་སྲོལ་བདག་འཛིན་འཐབ་ནི་འདི་གནས་སྟངས་ལཱ་ཁག་ཅིག་ནང་ལྷོད་དོ་བཟུམ་ཅིག་སྦེ་མཐོང་ཅི། ཁོང་གི་གཡུས་ཁ་ལུ་ཡང་ཧེ་མ་བཟུམ་སྦེ་མེན་པར་ད་རེས་ནངས་པ་ལུང་པའི་ཨ་ལོ་ཚུ་ག་ར་སློབ་གྲྭ་ནང་དཔེ་ཆ་ལྷབ་དོ་ཡོདཔ་ཨིན། ཏེ་སློབ་གྲྭ་ནང་འབད་བ་ཅིན་རྒྱལ་ཁབ་གཅིག་མཚུངས་ཀྱི་ཡོན་ཏན་ཚུ་ལྷབ་དགོ་ནི་འདི་གིས་ ཧེ་མ་ཕམ་ཚུ་བཟུམ་སྦེ་ཁོང་རའི་ལམ་སྲོལ་ཚུ་ལུ་བརྩི་མཐོང་བསྐྱེད་མི་ཚུགས་དོ་ཡོདཔ་ཨིན་མས། To get some book. His mom was a reporter. Now, reporter means who deliver the news to us, who gives us the news. Or you can say that who ཨ་ལུ་འདི་ཚུ་ཆོས་ཡོན་ཏན་བལྟ་དགོ་པ་ཅིན་ཡར་རྡོ་རོ་ཁ་ལུ་སྦེ་ཏེ་ལམ་གཅིག་གི་ས་ཁར་འགྱོ་དགོཔ་སྦེ་སྡོད་ནུག་ལགས། དེ་ལས་1987ལས་འགོ་བཟུང་སྟེ་ནཱ་ལུ་སློབ་གྲྭ་ཆུང་ཀུ་ཅིག་འགོ་བཙུགས་ནུག། ཨ་ནཱ་ལས་བརྟེན་ཨ་ལུ་འདི་ཚུ་ལུ་ཡང་དཔེ་ཆ་ལྟ་ནི་གི་གོ་སྐབས་ཐོབ། ད་ལྟོ་ཨ་ལུ་འདི་ཚུ་མང་ཤོས་ར་སློབ་གྲྭ་ནང་ལུ་འགྱོ་ནི་གི་གོ་སྐབས་ཐོབ་དོ་ཟེར་ཞུ་ནི་ལགས། ཨ་ནི་བཟུམ་སྦེ་ཧེ་མ་ཕམ་ཚུ་གི་སྐབས་ལུ་སློབ་གྲྭ་ནང་འགྱོ་ནི་གི་གོ་སྐབས་མ་ཐོབ་མི་ཚུ་ལུ་ད་རེས་ནངས་པ་གཞུང་བཀའ་དྲིན་ཆེ་ནི་འདི་གིས་གཞི་རྟེན་ཤེས་ཡོན་སྦྱང་ནི་གི་གོ་སྐབས་གནང་སྟེ་འདུག། དེ་ལས་དང་ཕུ་ཕམ་ཚུ་གི་སྐབས་ལུ་འབད་བ་ཅིན་ཐ་ན་བཟའ་འཐུང་དང་བཀབ་གོ་ལ་ཚུ་ག་ར་ནགས་ཚལ་ནང་གི་མཐུན་རྐྱེན་ཚུ་ལུ་བརྟེན་སྡོད་ཡོདཔ་ཨིན་རུང་ཁོང་གི་ཨ་ལུ་ཚུ་གི་དུས་སྐབས་ལུ་འབད་བ་ཅིན་ཨ་ལོ་ཆུང་ཀུ་ལོ་ན་3དང་4དེ་ཅིག་ལས་ར་ཨ་ལོ་བལྟ་ནི་གི་སློབ་གྲྭ་ཌེ་ཀེར་ཟེར་མི་དག་པ་ཅིག་འགོ་བཙུགས་ཏེ་འདུག། ཨ་ནི་བཟུམ་སྦེ་ལུས་རྩལ་གྱི་མཐུན་རྐྱེན་ཚུ་ཡང་གཞི་བཙུགས་འབད་དེ་ཕམ་ཚུ་གིས་ཧེ་མ་རྣ་བར་ར་མ་གོ་མི་ཚུ་ད་རེས་ཁོང་གི་ཨ་ལོ་ཚུ་གིས་ལོངས་སྤྱོད་དོ་ཡོདཔ་ཨིན། ཛོབ་ག་ཅི་ཨིན་ན་ལེགས་ཤོམ་ག་ཅི་ཨིན་ན་འདི་ཚུ་ལེགས་ཤོམ་སྦེ་དབྱེ་བ་ཕྱེ་བལྟཝ་ད་ལུ་ཏེ་ང་བཅས་ཀྱི་ནང་པའི་གི་ཆོས་ཟེར་མི་འདི་ཏེ་ང་བཅས་མི་ཚེ་འདི་མ་སྟོངས་ཀྱི་བར་དུ་ཏེ་ང་བཅས་ལུ་ཕན་ཐོགས་ནི་ཨིན་པས་ཟེར་ང་རའི་གི་སེམས་ཀྱིས་ཚོར་ཏེ་གི་སྦེ་ལོ་རེ་ནང་ཚར་རེ་ཆོས་འཁོར་བཏངམ་ཨིན་ལགས། དེ་ལས་ཨ་ཙི་རེ་ནཝ་ཚཝ་གི་སྐབས་སུ་ལུ་ཡང་ཏེ་ལྷ་ཁང་ནང་འགྱོ་དཀར་མེ་ཅིག་སྟེར། དེ་ལས་ཕ་དར་ཚུ་རྩིས་རེ་བལྟ། ཏེ་ག་དེ་སྦེ་འབད་ནི་ཨིན་ན་བར་ཆད་རེ་སེལ། དེ་ལས་ཨ་ནི་ཚེ་སྒྲུབ་རེ་བཏང་། དེ་ལས་ཨ་ནི་དབང་དང་ལུང་དང་བགྱིས་པ་ཅིན་ཏེ་དར་ཤིང་རེ་དབང་དར་ཤིང་རེ་ཆགས། ལྷོ་པའི་ལུང་པ་འདི་ལུ་འགྱུར་བ་སྦོམ་སྦེ་ར་འགྱོ་བའི་བསྒང་ར་འདུག། ཁོང་ར་གི་གཡུས་ཁ་ལས་ཕར་དཔའ་བོ་ལོ་གནས་འཇོམས་ལོ་ཏེ་འདི་ཚུ་ཏེ་དེ་ལས་ཁོང་ར་གཡུས་ཁ་གི་ལུགས་སྲོལ་གྱི་སྦེ་ཏེ་རིམ་གྲོ་འཆམ་འཆམ་ཁོང་ར་ག་དེ་སྦེ་འབད་ནི་ཨིན་མི་འདི་ཨ་ནི་སྦེ་སྦེ་མཇུག་ལུ་ཏེ་མ་པ་ལས་ར་མ་འདྲཝ་དང་རྐྱངམ་ཅིག་ཐོན་འོང་པ་ལགས། ཏེ་ཁོང་གིས་ད་ལྟོ་འབདན་ཏེ་ནཝ་ཅིག་ཏེ་ལ་ལུ་གིས་ཏེ་ནཝ་ཅིག་ར་འདི་འཕྲལ་ལས་ར་འོང་མས་ལགས། ཨ་ཙི་རེ་ནཝ་ཅིག་ར། ཏེ་ལ་ལུ་གིས་ཏེ་ཧེ་མ་བཟུམ་སྦེ་ར་ད་རུང་ཏེ་ཁོང་ར་གིས་ལྷ་རེ་བསད་སྦེ་དེ་ལས་འོང་དགོ་ཟེར་ཨ་ནི་སྦེ་འོང་མས་ལགས། འོང་ནི་འདི། ཨིན་དེ་ར་འབད་རུང་ཏེ་ཧེ་མ་དང་ད་ལྟོ་གི་ཕྱདཔ་ད་ལུ་ཏེ་ད་ལྟོ་འདི་ག་ཅི་ར་ན་དེ་ར་འབད་རུང་ཏེ་ཕྲང་ཕྲང་ས་ར་སྨན་ཁང་ནང་ཏེ་འོང་མས་ཟེར་ཞུ་ནི་ལགས། ཐ་ན་སྡོད་ས་གི་ཁྱིམ་ལས་འགོ་བཙུགས་འགྱུར་བ་འགྱོ་ས་མཐོངམ་མས། མི་དབང་ཡབ་སྲས་གཉིས་ཀྱི་སྐུ་དང་གྲིབ་མ་ལས་བརྟེན། གཉིས་པ་རྒྱལ་ཡུམ་ཨ་ཞེ་རྡོ་རྗེ་དབང་མོ་དབང་ཕྱུག་མཆོག་ཞབས་ཀྱིས་བཅགས། དེ་ལས་ཏཱ་ར་ཡ་ན་གཞི་བཙུགས་མཛད་གནང་བཞིན་དུ། དེ་ལས་གསུམ་པ་ལུ་ང་བཅས་གཞུང་བཀའ་དྲིན་ཆེ་ནི་འདི་གིས་གཞན་བཟུམ་སྦེ་ཡར་རྒྱས་འགྱོ་སྟེ་ཡོད་ཟེར་ཞུ་ནི་ལགས། ད་རེས་ནངས་པ་ལུང་པ་ག་ཏེ་ར་འབད་རུང་ཡར་རྒྱས་གོང་འཕེལ་གྱི་མཐུན་རྐྱེན་ཁག་ཆེ་ཤོས་ཚུ་གཞི་བཙུགས་འབད་དེ་མི་སེར་ཚུ་གི་གནས་སྟངས་འདི་ཡར་རྒྱས་འགྱོ་བའི་བསྒང་ར་ཡོདཔ་ཨིན། ཏེ་ལྷོ་པའི་གི་མི་སེར་ཚུ་ལུ་ཡང་ཡར་རྒྱས་འགྱོ་བའི་རྟགས་མཚན་ལུ་གློག་མེ་དང་འཁོར་ལམ་དེ་ལས་འཐུང་ཆུ་གི་མཐུན་རྐྱེན་ཚུ་ལྷོད་དེ་མི་སེར་ཚུ་གི་འབད་བཞག་བཅའ་བཞག་ལས་འགོ་བཙུགས་འགྱུར་བ་སོང་སྟེ་འདུག། ཨིན་རུང་འདི་ཚུ་ཕམ་རྒན་ཤོས་ཚུ་ལུ་དྲི་བལྟ་བ་ཅིན་སེམས་དང་མ་ལྡན་པའི་གི་སྐོར་ལས་ལོ་རྒྱུས་སླབ་ནི་འདུག། ཆུང་ཀུ་ཅིག་ཨ་ལ་ལ་ལ་ཟེར་ལ་ན་ཨོམ་བྱིན། ན་ལ་ལྟོ་བྱིན། ཨ་པ་ན་འུ་སྡུག་དོ་པ་ལ་འབད་དེ། ཨ་མ་ལུ་འདི་ད་ལྟོ་ད་མག་པ་བལྟ་བ་ཅིན་ལོ་12་མ་འདས་པ་ད་ལྟོ་ད་ལོ་8 9་དེ་གི་མག་པ་ཅིག་ཁར་ཡར་སོང་། ད་ང་བཅས་ཨ་པ་ཨ་མ་ལུ་ག་འགྲོ་མིན་འདུག། ཏེ་ད་རེས་ནངས་པ་ཨིན་པ་ཅིན་ལུང་པའི་མི་སེར་ཚུ་གིས་ག་ཅི་ར་འབད་རུང་འོང་འབབ་བཟོ་ནི་ལུ་དམིགས་པ་བསྐྱེད་དེ་འདུག། ཁོང་གི་གཡུས་ཁར་ཧེ་མ་འབད་བ་ཅིན་ཚལ་ལུ་འདི་འོང་འབབ་བཟོ་ནི་གི་དོན་ལས་རྒྱུ་ངོ་མ་ཅིག་འབད་རུང་ད་རེས་ནངས་པ་འབད་བ་ཅིན་ཨ་ལན་ཅི་འཛུགས་སྐྱོང་འབད་ནི་ལུ་བརྩོན་ཤུགས་བསྐྱེད་དེ་འདུག། ད་རེས་ནངས་པ་བཟུམ་ཅིག་འབད་བ་ཅིན་ལཱ་འབད་མི་ཚུ་མང་ཤོས་ཅིག་ར་སློབ་གྲྭ་ནང་དཔེ་ཆ་ལྟ་མི་ལ་ལུ་སློབ་རིམ་11པ་དང་12པ་མཐར་འཁྱོལ་མི་ཚུ་ཡང་མཐོངམ་མས། ཏེ་ལྷོ་པའི་ལུང་པ་འདི་ནང་ཁོང་གི་མི་རིགས་དང་ལུང་པའི་ལུགས་སྲོལ་དེ་ལས་ཁ་སྐད་ཚུ་ཉམས་མ་བཅུག་པར་བདག་འཛིན་འཐབ་སྟེ་འདུག། ཨིན་རུང་ལོ་ན་རྒས་མི་ཨ་རྒས་དང་ཨང་རྒས་ཚུ་གི་གདོང་ཁ་ལུ་ར་ད་རེས་ནངས་པའི་ན་གཞོན་ཚུ་གི་འབད་བཞག་བཅའ་བཞག་བསམ་པ་སེམས་བསྐྱེད་ཚུ་འགྱུར་བ་འགྱོ་མི་འདི་ཕམ་རྒན་ཤོས་ཚུ་གི་སེམས་ཀྱི་ཚ་གྱང་དང་སྡུག་བསྔལ་སྦོམ་ཤོས་ཅིག་ཨིན་པའི་གི་ལོ་རྒྱུས་འདུག། ཕམ་འདི་ཚུ་གིས་འབདན་ཏེ་ཧེ་མ་གི་ལུགས་སྲོལ་ར་ཏེ་དེ་སྦེ་ར་འབད་དགོ་ཟེར། ཏེ་ད་རེས་ནངས་པ་ན་གཞོན་ཚུ་གིས་འདི་ཏེ་འདི་ང་བཅས་ཀྱིས་འབད་མི་ཚུགས་ཟེར་དེ་སྦེ་འགྱོཝ་ད་ལུ་ཏེ་ཕམ་དང་ཏེ་བུ་གཞི་དེ་སྦེ་འཆམ་མཐུན་འདི་ཚུ་གི་བར་ན་ཡང་ཏེ་དེ་སྦེ་ཨ་ནི་ག་ཅི་ལོ་ཨ་ཙི་རེ་སྦོམ་བྱུངམ་མས་ཟེར་ཞུ་ནི་ལགས། ཡུམ་ཤར་ལས་ཏེ་མར་ནུབ་ལུ་ཡོད་རུང་ལུ་ལུ་ཡོད་ན་མིན་འདུག། ཏེ་ག་ཏེ་འབད་ནི་མ་ལུ། ལོ་ན་རྒས་མི་ཚུ་རིམ་གྱིས་སྦེ་ཤི། མ་འོངས་བུ་གཞི་ཚུ་གི་དུས་ལུ་ཨ་ནི་བཟུམ་མའི་ཡར་རྒྱས་གོང་འཕེལ་གྱི་འགྱུར་བ་ཚུ་རིམ་གྱིས་སྦེ་འགྱོ་བའི་སྒང་ལས་ལྷོ་པའི་ལམ་ལུགས་སྲོལ་འདི་ནམ་ཅིག་གི་དུས་ལུ་གནས་སྟངས་ག་ཅི་བཟུམ་ནང་ལྷོད་འོང་ག་འདི་ག་གིས་ཡང་སླབ་མ་ཚུགས་པའི་གི་གནས་སྟངས་ཅིག་ཨིན་མས། ཨིན་རུང་ལྷོ་པའི་མི་རིགས་ཁ་སྐད་དང་ལམ་སྲོལ་དེ་ལས་གཞན་ག་ཅི་གི་ཐད་ལས་ར་འབད་རུང་མ་འདྲཝ་སྦེ་ཡོད་མི་འདི་མ་འོངས་བུ་གཞི་གི་དུས་སྐབས་ལུ་མིག་ཏོ་གིས་མཐོང་ནི་མེད་རུང་ཁ་རྗེན་གྱི་ཐོག་ལས་སླབ་པའི་གི་ལོ་རྒྱུས་ཚུ་རེ་རེ་གཉིས་གཉིས་རྣ་བར་གོ་ཚུགས་ག་སྨོ་ཟེར་བའི་གི་སེམས་ཀྱི་དོགས་པ་འདི་ལྷོ་པའི་མི་སེར་རེ་རེ་བཞིན་དུ་གི་སེམས་ཀྱི་ཚ་གྱང་ཨིན་མས་ཟེར་ཞུ་ནི་ཨིན། ཨ་ཅེ་ང་བཅས་གཉིས་ཆང་འཐུང་དོ་མས་ད་རེས་ནངས་སྨོ། ཨ་ཅེ་མ་ང་ཆང་འཐུང་ཡི། དེ་ལྷ་ཆ། སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་ཚུ་སྐུ་ཚེ་ཞབས་པད་བརྟན། རྒྱལ་ཁབ་ནང་ལུ་བདེ་སྐྱིད་འབྱུང་ཐབས་ལུ་རང་ཟླ་དྲུག་པའི་ཤུལ་མའི་ཚེས་4ལས་བརྒྱད་ཚུན་ཉིན་གྲངས་ལྔ་ཡི་རིང་ལུ་བདེན་བཞིའི་ཆོས་འཁོར་བསྐོར་བའི་དུས་ཆེན་དང་འབྲེལ་ཐིམ་ཕུག་རྫོང་ཁག་སྤྱི་གཞི་བསམ་གཏན་ཆོས་གླིང་འགན་འཛིན་གྲྭ་ཚང་ནང་ལུ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཀྱི་ཐོག་ལས་དགེ་སློང་ཞལ་གྲངས་100ལྷག་ཙམ་གྱིས་སྒྲོལམ་འབུམ་བསགས་གནང་ནི་དང་དྲོ་པ་མཐོང་གྲོལ་མཇལ་ཁ་གནང་ནི། དེ་ལས་རྡོར་སློབ་མཆོག་གི་ཞབས་ལས་སྒྲོལ་མའི་བཀའ་དབང་དང་སྒྲོལ་མའི་ལུང་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་འགྲོ་བ་སེམས་ཅན་གྱི་དོན་ལུ་ཐུགས་སྨོན་གནང་བར་བྱོན་གནང་ཟེར་སྤྱི་རྒྱུན་སྒྲོལ་མའི་ཚོགས་པ་གིས་ཞུ་བ་འབདཝ་ཨིན་མས། སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་ཁྲལ་ར་དགོཔ་སྦེ་ལེགས་སྦྱར་བ་གཉིས་ཀྱི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་རྫོང་ཁའི་ནང་ལུ་PGDE་དང་PGCE་གི་གཙུག་ལག་མཐོ་རིམ་ཤེས་ཚད་ཡོད་མི་ཡང་ན་རྫོང་ཁའི་B.Ed་ནང་ལུ་གཙུག་ལག་མཐོ་རིམ་ཤེས་ཚད་ཡོད་མི་ཚུ་གིས་https://ims.rub.edu.bt་གི་ནང་ལུ་ཐོ་བཀོད་འབད་དེ་རང་སོའི་ཞུ་ཡིག་ཚུ་སྤྱི་ཟླ་བདུན་པའི་སྤྱི་ཚེས་26ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བདག་སྐྱོང་ལས་རོགསཔ་དང་གཅིག་ཁར་ཀླད་ཀོར་827་917་གྱི་ནང་ལུ་འབྲེལ་བ་འཐབ་ནི་དང་གདམ་འཐུའི་དྲི་ལན་གྱི་དོན་ལུ་ཕྱི་སེལ་འབྲུག་མི་ཚུ་ལུ་རྐྱངམ་གཅིག་བརྡ་བསྐུལ་འབད་ནི་ཟེར་ཨིན་མས། འབྲུག་སླར་འབྱུང་གློག་མེ་ལས་འཛིན་ཚད་ཀུ་རི་ཆུ་གློག་མེ་ལས་འགུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བདུན་པའི་སྤྱི་ཚེས་14དྲོ་པ་ཆུ་ཚོད་12ལས་ནུབ་མོ་ཆུ་ཚོད་11ཚུན་ཆུ་མཛོད་ཁང་བཤེར་བཏང་ནི་ཟེར་ཨིན་མས། དེ་གི་སྐབས་ལུ་འབྲེལ་ཡོད་ཡོངས་ཀྱིས་རང་དང་རང་གི་སྒོ་ནོར་སེམས་ཅན་ཚུ་གི་ཚེ་སྲོག་ལུ་གནོད་ཉེན་མི་འབྱུང་ནི་གི་དོན་ལུ་ཀུ་རི་ཆུའི་ཆུ་མཛོད་བདའ་སྟེ་འགྱོ་ནི་ལས་འཛེམ་གནང་ཟེར་ཨིནམ་ད་ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་ངོས་ལེན་མ་འབད་བར་བྱ་སྟབས་མ་བདེ་བའི་རྐྱེན་ངན་རེ་ཐོན་པ་ཅིན་ཀུ་རི་ཆུ་གློག་མེ་ལས་འགུལ་གྱི་ཉེན་ཁ་མེད་པ་ཟེར་ཨིན་མས། རྒྱལ་དུ་ཚོང་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་སློབ་དུས་2023་དང་24་ལོའི་དོན་ལུ་ཟད་འགྲོ་རང་གིས་བཏང་ཐོག་ལས་ཤེས་ཡོན་སྦྱང་ནི་གི་ས་སྟོང་25་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་www.gcbs.edu.bt་གི་ནང་ལུ་གཟིགས་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་ཚོང་དོན་སོ་ནམ་དང་འཚོ་ཐབས་ཡར་སེང་ལས་རིམ་གྱིས་གསལ་བསྒྲགས་འབད་མི་ནང་རྩིས་ལོ་2023་དང་24་ལོའི་དོན་ལུ་སོ་ནམ་ཚོང་ལཱའི་ནང་ལུ་ལས་འགུལ་གྲོས་འཆར་ཚུ་བཙུགས་གནང་ཟེར་ཨིན་མས། སྤྲོ་བ་ཡོད་མི་ན་གཞོན་དང་ན་གཞོན་སྡེ་ཚན་ཡང་ན་ཚོང་འབྲེལ་པ་ཚུ་གིས་གྲོས་འཆར་ཡི་གུ་ཚུ་སྤྱི་ལོ་2024་སྤྱི་ཟླ་གསུམ་པའི་སྤྱི་ཚེས་30་ཡི་ནང་འཁོད་carlab2016@gmail.com་གི་ནང་ལུ་བཙུགས་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་17657105་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་ཡོངས་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་རྒྱལ་གཞུང་དངུལ་ལས་དབང་འཛིན་གྱིས་སྤྱི་ཟླ་དྲུག་པའི་གི་སྤྱི་ཚེས་13་ལུ་དངུལ་འབྲེལ་བཙུགས་སྡེ་ཚུ་ལུ་བཀོད་རྒྱ་གནང་བའི་གི་ནང་གསེས་དངུལ་འབྲེལ་བཙུགས་སྡེ་ཚུ་གིས་བརྡ་མཚོན་སྐྱིན་འགྲུལ་ལས་བརྟེན་པའི་རྫོང་ཁག་20་དང་ཁྲོམ་སྡེ་བཞི་ཡི་ནང་ལུ་ཡོད་པའི་རྒྱུ་ཅན་དང་རྒྱུ་མེད་ཀྱི་དངུལ་བཙན་ལེན་འབད་ཡོད་མི་ཚུ་རིན་བསྡུར་ལམ་སྟོན་2023་ཅན་མ་དང་འཁྲིལ་ཏེ་མི་མང་རིན་བསྡུར་ཐོག་ལས་ཚོང་སྒྱུར་འཐབ་ཆོག་པའི་གི་བཀོད་རྒྱ་གནང་ཡོདཔ་ལས་བརྟེན་འབྲུག་རྒྱལ་ཡོངས་དངུལ་ཁང་གིས་ཚོང་མགྲོན་པ་ཡོངས་དང་ལྷག་པར་དུ་སྐྱིན་འགྲུལ་བཏབ་མ་ཚུགས་པར་རྩོད་བཤེར་ཁྲིམས་དོན་ཁང་ཚུ་ནང་ལུ་ཐུག་སྟེ་བཙན་ལེན་བཀའ་རྒྱ་གནང་ཚར་ཏེ་ཡོད་མི་ཚུ་གིས་རང་སོའི་སྐྱིན་འགྲུལ་ཚུ་ཁྲིམས་དོན་ནས་གནང་བའི་གི་འཁྲུན་ཆོད་དང་བཙན་ལེན་བཀའ་རྒྱ་ལྟར་དུས་མཐུན་བཟོ་གནང་ཟེར་ཨིན་མས། ག་དེ་ཅིག་སྦེ་སྐྱིན་འགྲུལ་དུས་མཐུན་བཟོ་མ་བཏུབ་པའི་གི་གནས་སྟངས་རེ་ཐོན་པ་ཅིན་སྐྱིན་འགྲུལ་དོན་ལུ་བཙུགས་ཡོད་པའི་གི་རྒྱུ་ཅན་དང་རྒྱུ་མེད་དངུལ་ཚུ་བཙན་ལེན་བཀའ་རྒྱ་དང་འཁྲིལ་སྤྱི་ཟླ་བརྒྱད་པ་ལས་རྒྱུ་དངུལ་ཚུ་བཙན་ལེན་འབད་དེ་མི་མང་གོང་ཚད་རིན་བསྡུར་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཚོང་མགྲོན་པ་ཡོངས་ཀྱིས་མཉམ་འབྲེལ་མཛད་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་འབྲུག་རྒྱལ་ཡོངས་དངུལ་ཁང་གི་ཁྲིམས་ལས་སྡེ་ཚན་དང་གཅིག་ཁར་17619998་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་ཟླ་ལྔ་པའི་ཚེས་28་ལས་རང་ཟླ་དྲུག་པའི་ཚེས་4་ཚུན་ཚོན་སློབ་སྐུ་བགྲེས་རྟ་མགྲིན་ཚེ་དབང་དབུ་བཞུགས་ཐོག་རྡོ་རྗེ་རྫོང་ནང་ལུ་སྦེ་སྒྲོལ་མ་གཡུ་ཐོག་བདེ་མཆོག་དང་བཅས་སྒྲོལ་མ་འབུམ་བསག་ནི་དང་རྣམ་སྲས་ཚེ་རིང་མའི་ཕྱག་འགུགས་ཡང་གནང་ནི། དེ་ལས་སངས་རྒྱས་ཆོས་འཁོར་བསྐོར་བའི་དུས་དང་བསྟུན་སྒྲོལ་མའི་དབང་གནང་ཐོག་ལས་གྲོལ་གནང་ནི་ཨིནམ་ལས་ག་ར་གིས་ཐུགས་སྨོན་གནང་བར་བྱོན་གནང་ཟེར་འགོ་འདྲེན་པ་ཡོངས་ཀྱིས་ཞུ་བ་ཕུལཝ་ཨིན་པས། འབྲུག་པི་ཨེན་བི་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དྲུག་པའི་སྤྱི་ཚེས་1་ལུ་དམིགས་བསལ་གྱི་ཡོངས་ཁྱབ་ཞལ་འཛོམས་ཚོགས་པའི་སྐབས་རའིཊ་ཤེར་བྱིན་ནི་གི་སྐོར་ལས་གྲོས་ཐག་བཅད་ཅི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་བགོ་བཤའ་རྐྱབ་མི་ཚུ་གིས་རང་སོའི་བགོ་བཤའ་ཐོབ་སྐལ་གྱི་དོན་ལུ་176120157་དང་77487283་དེ་ལས་ 17584525 གི་ནང་ལུ་འབྲེལ་བ་འཐབ་ནི་དང་ཡང་ན་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡན་ལག་ཡིག་ཚང་ཚུ་ནང་ལུ་བྱོན་གནང་ཟེར་ཨིན་མས། དེ་བཟུམ་སྦེ་ཁ་གསལ་སྦེ་མཁྱེན་འདོད་ཡོད་པ་ཅིན་ཡིག་ཚང་གི་དུས་ཚོད་ཁར་འབྲུག་པི་ཨེན་བི་དངུལ་ཁང་ཚད་འཛིན་དང་གཅིག་ཁར་ཀླད་ཀོར་2325936 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲི་ཤོག་ཚུ་ཡང་ཡོངས་འབྲེལ་འཆར་སྒོ་www.ricb.bt དང་www.rsebl.org.bt དེ་ལས་www.drukpnbbank.bt ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་ག་ར་གིས་གོང་གི་གསལ་བསྒྲགས་འདི་ཐུགས་ཁར་བསྣམས་གནང་ཟེར་ཞུ་བ་འབདཝ་ཨིན་མས། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3་དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13་ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་3་དང་ཟླཝ་3་དེ་ལས་བདུན་ཕྲག་3་དང་ཞག་3་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692་ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔའི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་གནས་ཚུལ་རྒྱས་ཤིང་རྒྱསཔ་སྦེ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་ཆརཔ་མ་ཆད་པར་རྐྱབ་མི་འདི་གིས་ས་རུད་དང་ཆུ་རུད་ཚུ་ཐོན་ཏེ་གནོད་སྐྱོན་རྐྱབ་ཡོདཔ་ཨིན་མས། དབང་འདུས་ཕོ་བྲང་ལུ་ཉིན་དྲོད་གློག་ཤུགས་ཀྱི་འཕྲུལ་ཁང་སྦོམ་ཅིག་རྐྱབ་ནི་གི་དོན་ལུ་ལཱ་ཚུ་འགོ་བཙུགས་ཏེ་ཡོདཔ་ཨིན་མས། སྤ་རོ་རྫོང་ཁག་ནང་ནོར་300ལྷགཔ་ཅིག་ལུ་ལམ་པི་སི་ཀིན་ཌི་ཟིས་ཟེར་མི་ནད་གཞི་འདི་ཐོབ་སྟེ་ཡོདཔ་མ་ཚད་ནོར་15ལྷགཔ་ཅིག་ཤི་ཡོདཔ་ཨིན་མས། ད་གནས་ཚུལ་ཁ་གསལ། གསར་སྤང་ལུ་ཀ་ལི་ཁོ་ལ་ཆུ་གི་མཐའ་མ་ལུ་ཏེ་ཐོག་ལུས་ཏེ་ཡོད་མི་ནང་ཚན་གཉིས་སྲོག་སྐྱབས་འབད་ནི་གི་དོན་ལས་ལཱ་ཚུ་འབད་བའི་བསྒང་ཡོདཔ་ཨིན་མས། ཏེ་རྨགཔ་འདི་ཆུ་བཟང་སྒང་རྒེད་འོག་ནང་ལུ་སྒེར་གྱི་རྡོ་རུག་དཀྲུག་མི་ལས་སྡེ་ཅིག་ནང་ལུ་འཕྲུལ་ཆས་ལག་ལེན་འཐབ་མི་ཨིནམ་ད་ཏེ་ས་གནས་དེ་ཁར་ལུ་ཁོ་རའི་ཨམ་སྲུ་དང་གཅིག་ཁར་སྡོད་དོ་ཡོདཔ་ཨིན་མས། ཨིན་རུང་ད་རེས་ཆུ་རུད་ཐོན་ཏེ་སྦེ་ཏེ་ཁོང་གཉིས་ཀྱི་ཁྱིམ་དང་ལས་སྡེ་དེ་གི་ཡིག་ཚང་དང་ཏེ་འཕྲུལ་ཁང་ཚུ་ཆརཔ་འབག་ཡོདཔ་ཨིན་མས། ཏེ་ཁོང་ནང་ཚན་གཉིས་ས་ཁ་མཐོ་ས་ཁ་ཐུག་ལུ་བྱོག་ཐལ་ཏེ་ཡོདཔ་ཨིན་རུང་ཆརཔ་མ་ཆད་པར་རྐྱབ་མི་དང་ཏེ་ཆུའི་ཚད་མཐོ་སུ་སྦེ་ལྷོདཔ་ལས་འགོ་དཔོན་ཚུ་གིས་ཁོང་གཉིས་སྲོག་སྐྱབས་འབད་མ་ཚུགས་པར་ཡོདཔ་ཨིན་མས། ཏེ་གནད་དོན་དེ་གི་སྐོར་ལས་ང་བཅས་ཀྱི་གནས་ཚུལ་བསྡུ་ལེན་འབད་མི་ཀརྨ་དབང་འདུས་དང་གཅིག་ཁར་འབྲེལ་བ་འཐབ་སྟེ་སྦེ་ཕུལ་གེ། ཧེ་ལོ། ལགས། ད་དང་པ་ར་ནཱ་ལུ་ད་ཨ་ནི་ཅིག་ཞུ་དགོ་པས། ད་ཨ་ནི་ཏེ་ནང་ཚན་གཉིས་ཕི་ནང་ལུ་ཏེ་ཆུའི་སྦུག་ནང་ལུ་དེ་སྦེ་ཐོག་ལུས་སོང་མི་འདི་ཏེ་ག་དེ་སྦེ་ཡར་སོངམ་ཨིན་ན། ད་ནམ་ལས་དེ་སྦེ་ལུས་སོངམ་ཨིན་ན་སྨོ་ལགས། ལགས་སོ་ལགས། ཏེ་ཨ་ནི་ནཱ་གི་ཨ་ནི་གནས་ཚང་ཨིན་མས་སྨོ་ལགས། ད་ཁ་ཐུག་ཨ་ནི་ཁ་ཙ་ཏེ་ཁོང་གཉིས་ཁ་ཙ་ཕྱི་རུ་ཕར་འགྱོ་འགྱོཝ་མས་ལགས། ཉེ་བ་ལགས། ཏེ་ཁ་ཙ་ཕྱི་རུ་ཨ་ནི་ད་ལྟོ་ཨ་ནི་ཀ་ལི་ཁོ་ལ་ཟེར་མི་འདི་ནཱ་མ་པ་ནཱ་གསེར་གཞོང་གི་ག་ཅི་ལོ་ལགས། ཀ་ལི་ཁོ་ལ་འདི་ནཱ་ཆུ་བཞི་སྒང་རྒེད་འོག་གི་རྒྱ་མཚོའི་དབུས་ཁ་ལུ་ཨིན་མི་འདུག་ལགས། ཏེ་ཨ་ནི་འདི་ག་ད་ལྟོ་ཨ་ནི་ང་བཅས་རྡོ་རུག་བཟོ་མི་གི་ཨ་ནི་འཕྲུལ་ཆས་འདུག་པ་ལགས། ཨ་ནི་ཀ་ཤ་ཟེར་སླབ་མས་པ། ཨ་ནི་མེ་ཤིན་གྱི་ཨ་ནཱ་ཨ་ནི་ཆུ་གི་ཀ་ལི་ཁོ་ལ་གི་སྦོ་ལོགས་ཁར་འདུག་ལགས། ཏེ་ཨ་ནི་འབདཝ་ད་ལུ་ཏེ་ཨ་ནི་ད་ལྟོ་གི་ཕར་གནམ་གྱི་མི་ཕར་སྡོད་མི་འདི་ཏེ་ཕོ་རྒསཔ་འདི་ཧེ་མ་འདི་མེ་ཤིན་གྱི་ཨོ་པ་རེ་ཊར་སྦེ་སྡོད་ནུག་པ་ལགས། ཏེ་ཨ་ནི་མེ་ཤིན་འདི་ད་རེས་ནངས་པ་ཨ་ནི་མེ་ཤིན་འདི་ད་རེས་ནངས་པ་ནཱ་ཨ་ནི་འཕྲུལ་ཆས་འདི་ཏེ་ལག་ལེན་མ་འཐབ་པར་བཞག་ནི་འདི་གིས་ཏེ་ཁོ་འདི་ནཱ་གི་ཨ་ནི་ཏེ་ཀེར་ཊེ་ཀར་སྦེ་ཏེ་ད་ལྟོ་ཨ་ནི་སྦེ་སྡོད་ནི་ཟེར་ཞུ་ནི། ཏེ་ཁ་ཙ་ཕྱི་རུ་འབད་བ་ཏེ་ཁོ་ར་གི་ཁོ་ར་གནས་ཚང་འདི་ཏེ་ཁོང་གཉིས་ཕར་འགྱོ་སྦེ་ཉལ་སྦེ་ལུས་སོཔ་མས་ལགས། ཏེ་ངེ་གི་ལུས་སེལ་དེ་ལས་ཏེ་ཕྱི་རུ་གནམ་མེད་ས་མེད་ཆརཔ་རྐྱབ་སྟེ་གིས་དེ་ལས་ཏེ་དྲོ་པ་འབདཝ་ད་ལུ་དེ་ལས་ཆུ་འདྲེས་སྦེ་ཡར་སོང་ལགས། ཏེ་ཨིན་དེ་འབད་རུང་དྲོ་པ་ཨ་ཙི་ཅིག་ག་དེ་ཆུ་ཨ་ནི་སྦེ་སྡོད་སྡོདཔ་མས་ལགས། ཏེ་ཆུ་དེ་མི་གིས་འབད་རུང་ཏེ་ཚུར་ཏེ་ཁོ་ར་ཚུར་འོང་པ་ཅིན་འོང་ཚུགས་ཚུགས་སྦེ་སྡོད་སྡོདཔ་མས་ལགས། ཏེ་ཨ་ནི་སྦེ་ནཱ་མི་འདི་ཚུ་གིས་ག་དེམ་ཅིག་བརྒྱུད་འཕྲིན་བཏང་རུང་ཏེ་ཁོང་གཉིས་ཚུ་གིས་ཁོང་གཉིས་གཉིད་ལོག་སོཔ་མས་ལགས། ཨ་ནི་གཉིད་ལོག་སོཔ་ད་ལུ་དེ་ལས་ཁོང་གཉིས་གཉིད་ལོག་སོཔ་ད་ལུ་དེ་ལས་ཡིད་ཆེས་ལས་ཏེ་ཆུ་གནམ་མེད་ས་མེད་འདྲེས་སྦེ་དེ་ལས་ཨ་ནི་འོང་མ་ཚུགས་པས་ཟེར་ཞུ་ནི་ལགས། ཏེ་ད་ལྟོ་ཡང་ཏེ་མ་པ་ཏེ་ད་རིས་ད་ལྟོ་ད་ཁོང་འདི་ཚུ་ཨ་ནི་ཁོང་གཉིས་བཏོན་ནི་གི་དོན་ལས་ད་ལྟོ་ནཱ་མེ་ཤིན་བཙུགས་ཏེ་གིས་སྦེ་ཏེ་ནཱ་ཏེ་ཆུ་ནང་ལས་ཕར་འགྱོ་ནི་གི་ཨ་ནི་ལགས་ཨ་ནི་འབད་སྒང་ཨིན་ཟེར་ཞུ་ནི་ལགས། ཏེ་ཁོང་གཉིས་ད་ལྟོ་ཕར་ཡོད་ཟེར་ཞུ་ནི། ཨིན་ལགས། ད་མ་པ་དེ་ཚུ་ལས་ར་ཏེ་རོགས་ད་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གི་ནང་ལས་ཏེ་ད་དེ་བཟུམ་གནམ་གཤིས་སྔོན་བརྡ་འབད་དེ་འདུག། ཏེ་དེ་སྦེ་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་འདུག་ཟེར་བའི་གི་ལོ་རྒྱུས་འདི་ཚུ་དེ་སྦེ་ཐོན་འབདཝ་ད་ལུ་ད་ཁོང་གཉིས་ཏེ་ཁ་ཙ་ཕྱི་རུ་ཕར་མ་འགྱོ་ཧེ་མ་ལས་ཉེན་བརྡ་འདི་ཚུ་ག་ནི་མ་ཐོབ་ཨིན་ན་སྨོ་ལགས། ལགས་སོ་ལགས། ཏེ་ཉེན་བརྡ་འདི་ཚུ་ཏེ་རོགས་ང་རྫོང་ཁག་གིས་སྦེ་ཏེ་ཆ་མཉམ་ལས་ཏེ་ནཱ་རྒེད་འོག་འདི་ཚུ་ཆ་མཉམ་ལས་གནང་མི་ཟེར་ཞུ་ནི། ཏེ་ནཱ་ཁོང་ར་འདི་ཚུ་གིས་ཏེ་ཉེ་འདབས་ཀྱི་མི་འདི་ཚུ་ཁོང་གཉིས་ལུ་ཏེ་ཨ་བཟུམ་ཉེན་བརྡ་འདུག། ཏེ་ཕར་མ་འགྱོ་མས་ཟེར་སླབ་རུང་ཏེ་ཁོང་ར་གཉིས་ཀྱིས་ཏེ་ཉན་མ་བཏུབ་པར་ཕར་ཡར་སོཔ་མས་ལགས། ཏེ་མི་འདི་ཚུ་ནཱ་གི་མི་འདི་ཚུ་གིས་ཨ་ནི་སྦེ་གོ་ཤེས་ནི་འདུག་ཟེར་ཞུ་ནི་ལགས། མི་འདི་ཚུ་གིས་ཏེ་ཝའི་ད་རེས་ནངས་པ་ཆུ་ཨ་ནི་བཟུམ་ཏེ་རོགས་ནཱ་གིས་གསུངས་དོ་བཟུམ་སྦེ་ཏེ་ད་གནམ་གཤིས་གནས་སྟངས་ལུ་བལྟ་སྦེ་ཏེ་ད་རེས་ནངས་པ་ཆརཔ་མ་རེ་རེ་ཆེ་ཆེ་རེ་རྐྱབ་ནི་མས། ཏེ་ཨ་ནི་སྦེ་ཏེ་ཆུ་ཡང་འདྲེས་ནི་གི་ཉེན་ཁ་འདུག། ཏེ་ཕར་མ་འགྱོ་ཟེར་ཏེ་ཁོང་ར་གཉིས་ཆ་ར་ཉན་མ་བཏུབ་པར་ཏེ་ཕར་འགྱོ་སྦེ་དེ་ལས་ཨ་ནི་སྦེ་ཡར་སོང་ཡི་ཟེར་ཞུ་ནི་ལགས། ལགས། ད་ཅི་གནས་སྟངས་ཅིག་ག་དེ་སྦེ་འདུག་ལགས། ད་ལྟོ་གནས་སྟངས་ཅིག་བལྟ་འབདཝ་ད་ལུ་ཏེ་ཁོང་གཉིས་ད་ད་རེས་ར་ཚུར་སྲོག་སྐྱབས་འབད་སྦེ་ཏེ་ཚུར་བཏོན་ཚུགས་ནི་བཟུམ་ཅིག་འདུག་ག་ལགས། ལགས་སོ་ལགས། ཏེ་ད་ལྟོ་ཚུན་ཚོད་འདི་ཏེ་ག་ཅི་འདི་ཏེ་ང་བཅས་ར་ནཱ་ད་ཁྲི་གཅིག་གི་ཨ་ནི་ཨེགས་རེ་བ་རི་ཨ་ནི་ཁྲི་གཅིག་བཏང་མི་ཨིན་པས་ལགས། ཨ་ནི་འདི་ཚུ་ཏེ་ད་ལྟོ་ཚུན་ཚོད་ཨ་ནི་བཙུགསཔ་ད་ལུ་ཏེ་ཨ་ནི་འདི་ཚུ་ཏེ་ང་བཅས་ར་ཨ་ནི་བཟུམ་ཆུ་སྦོམ་ནང་ཨ་ནི་བཟུམ་སྦེ་གི་ཁོང་ཚུ་ཉམས་མྱོང་ཅིག་མིན་འདུག་ལགས། ཏེ་ཨ་ནི་འབདཝ་ད་ལུ་ཏེ་ཉམས་མྱོང་ཅིག་མེདཔ་ལས་བརྟེན་ཏེ་གིས་ཨ་ནི་ཁྲི་གཅིག་ཨ་ནི་ཧེ་མ་བཙུགསཔ་ད་ཨ་ནི་འབད་མ་ཚུགས་ནི་བརྟེན་ཏེ་གིས་ཏེ་ད་ལྟོ་ཡང་ད་ལུ་ཨ་ནི་ཁྲི་གཅིག་ཨ་ནི་མེ་ཤིན་ཨོ་པ་རེ་ཊར་འདི་གསརཔ་ཅིག་འོང་ད་ལྟོ་བཙུགས་པའི་སྒང་ཡོད་ཟེར་ཞུ་ནི་ལགས། ཏེ་ད་ལྟོ་འབདན་ཏེ་ཨ་ནི་མི་འདི་གིས་འབད་ཨ་ཙི་ཅིག་ཨ་ནི་ཁོ་གིས་འབད་ཅིན་འབད་ཚུགས་ནི་བཟུམ་ཅིག་ཡང་མཐོངམ་མས་ལགས། ང་བཅས་ད་ལྟོ་ཨ་ནི་སྦེ་བལྟ་བ་ཅིན་ལགས། ཏེ་ད་ཅི་གི་ཅིག་ཁོ་གིས་ཏེ་ཨ་ཙི་ཅིག་ཁོ་ཉམས་མྱོང་མེད་ནི་འདི་གིས་ཏེ་ཁོ་ཕར་ར་འགྱོ་མི་ཚུགས་པས་ཞུ་ནི། ཏེ་ཨ་ནི་འབདཝ་ད་ཨ་ཙི་ཨ་ནི་སྦེ་ལུས་ནུག་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ལགས་སོ། ལགས་ད་གཞན་མི་གནས་ཚུལ་འདི་ཚུ་འཕྲོ་མཐུད་དེ་སྦེ་རྒྱང་བསྒྲགས་ཞུ་གེ། ཕུན་ཚོགས་གླིང་ལུ་ཆརཔ་མ་ཆད་པར་རྐྱབ་མི་འདི་གིས་ས་གནས་ཁག་ཚུ་ནང་ལུ་ས་རུད་དང་ཆུ་རུད་ཚུ་ཐོན་ཏེ་ལམ་ཚུ་བསུབས་ཡོདཔ་ཨིན་མས། ཏེ་དག་ས་དྲུག་པ་དུར་ས་ལུ་ཡོད་པའི་རྒྱལ་ཡོངས་ཁྱིམ་བཟོ་གོང་འཕེལ་ལས་འཛིན་གྱི་སྡོད་ཁྱིམ་གྱི་ས་གོ་ནང་ལུ་ཆུ་རུད་ཐོན་ཡོད་པའི་སྙན་ཞུ་འབད་ཡོདཔ་ད་ཏེ་དེ་གི་ཤུལ་ལས་ཀབ་རི་ཊར་ལུ་ཡང་ཆུ་རུད་ཐོན་ཡོདཔ་ཨིན་མས། ཏེ་ས་རུད་དང་ཆུ་རུད་ཚུ་གི་རྒྱུ་དངོས་ཚུ་མེདཔ་བཏང་ཡོདཔ་ཨིན་རུང་ཏེ་ད་ལྟོ་ཚུན་ཚོད་མིའི་ཚེ་སྲོག་ལུ་གནོད་སྐྱོན་མ་བྱུངམ་ཨིན་མས། ཏེ་རྒྱལ་ཡོངས་ཁྱིམ་བཟོ་གོང་འཕེལ་ལས་འཛིན་གྱི་སྡོད་ཁྱིམ་ས་གོ་ནང་ལུ་ཆུ་རུད་ལས་བརྟེན་ཏེ་ཉམས་རྒུད་བྱུང་ཡོད་མི་ཚུ་ཕུན་ཚོགས་གླིང་འབྲིང་རིམ་སློབ་གྲྭ་གོང་མའི་གི་ནང་ལུ་སྤོ་བཤུད་འབད་ཡོདཔ་ཨིན་མས། ཏུར་ས་ལུ་རྒྱལ་ཡོངས་ཁྱིམ་བཟོ་གོང་འཕེལ་ལས་འཛིན་གྱི་སྡོད་ཁྱིམ་ས་གོ་ནང་ཆུ་རུད་འདི་ཡང་དྲོ་པ་ཆུ་ཚོད་ཕྱེད་དང་དྲུག་དེ་ཅིག་ཁར་ཐོན་ཡོད་པའི་སྙན་ཞུ་འབད་ནུག། ཏེ་ས་གནས་དེ་གི་སྦོ་ལོགས་ཁར་ཡོད་པའི་རོང་ཆུ་འདི་བྲེགས་ཞིནམ་ལས་སྡོད་ཁྱིམ་ཚུ་ནང་འཛུལ་ཡོདཔ་ཨིན་མས། དེ་འབདཝ་ལས་རྒྱལ་ཡོངས་ཁྱིམ་བཟོ་གོང་འཕེལ་ལས་འཛིན་གྱི་སྡོད་ཁྱིམ་ཁང་ཚན་10དང་སྒེར་གྱི་ཁྱིམ་གྱི་ཁང་ཚན་ལྔ་ལུ་གནོད་སྐྱོན་རྐྱབ་ནུག། དེ་བཟུམ་སྦེ་གནས་སྐབས་ཀྱི་ཁྱིམ་ནང་ཡོད་པའི་ཚོང་ཁང་བཞི་ལུ་ཡང་གནོད་སྐྱོན་རྐྱབ་ཡོདཔ་ཨིན་མས། ས་གནས་དེ་ཁར་ཆུ་འདི་ཧེ་མའི་ས་གོ་ནང་ཁ་བསྒྱུར་བཏང་ནི་གི་དོན་ལས་འཕྲུལ་ཆས་ཨེགས་ཀེ་ཝེ་ཊར་ཚུ་བཙུགས་ཏེ་ཡོདཔ་ཨིན་མས། ཏེ་ཉམས་རྒུད་བྱུང་ཡོད་མི་ཚུ་གིས་སླབ་མིའི་ནང་ཁོང་གི་རྒྱུ་ཅ་ལ་ཚུ་ག་ར་ལ་ལུ་བྱང་ལ་ལུ་མེདཔ་བཏང་ཚར་ཡི་ཟེར་ཨིན་མས། ནཱ་ལས་རྐྱངམ་ཅིག་ཨ་ནི་ཆརཔ་གི་བཟུང་ཨ་ནི་འདི་ལས་ནི་ག་ཅི་ལོ་ཆརཔ་ཨ་ནི་ག་ཅི་ལོ་ཨ་ནི་སྦེ་འབདཝ་ད་ར་ནཱ་ཨ་ནི་སྦེ་འགྱོ་ཡི། ཏེ་ན་ཧིང་དེ་སྦེ་ཨིན། དེ་འབད་རུང་ང་བཅས་ལུ་ན་ཧིང་འདི་ག་ཅི་རྒྱབ་སྐྱོར་མེད་མས་ལགས། ན་ཧིང་མིན་ནུག་ད་རེས་མེད་ནི་བཟུམ་ཅིག་འདུག་རྒྱབ་སྐྱོར་ར་ཨ་ནི་སྦེ་བལྟ་བ་ཅིན་འདི་ག་ཅི་འབད་ནི་དེ་ལགས། ད་ཨ་ནཱ་ལགས་ཨ་ནཱ་ཆརཔ་རྐྱབ་ཨ་ནཱ་སྒོ་འདི་ཚུ་ཡང་ག་ར་སྤོག་ཆུ་ཆུ་ཡོད་པས་ལགས། ཏེ་ཨ་ནཱ་ག་ཅི་ལོ་ཨ་ནཱ་ལས་ཕར་ག་ར་ཅ་ལ་ཚུ་ག་ར་ད་བྱང་ར་སྦེ་ཏེ་ཅ་ལ་ཚུ་ཕི་རི་ཆེ་མིན་ནུག་ལགས་ད་འདི། ཨོ་སོ་ཅིག་ང་བཅས་ར་ཨ་ལུ་ཚུ་ལོང་མ་སོང་བར་ང་བཅས་ར་ཕར་མར་སྦེ་འགྱོ་གེ་མེད་ལགས། ལོང་མ་སོང་བར་ཨ་ལུ་ལྟོ་གོས་ནང་ཤི་དྲུད་བདའ་འགྱོ། ནཱ་ལས་ཚུར་ཆུ་ཕར་ལས་ཚུར་འབབ་འོང་དེ་ལགས། ཏེ་ཕར་ལས་ཚུར་ག་དེ་ཅིག་ཁར་ཁ་བུབ་ནང་ར་བཀག་མ་སོང་བར་ཅ་ལ་ཅིག་མ་ཐོབ་ལགས། མ་ཐོབ་པའི་ནང་ལས་ལགས། ད་རྐངམ་ནང་ག་ཨ་ནི་སྦེ་བཏོག་སྟེ་ཡོད་ལགས། མ་ལས་ར་ཨ་ནི་འོང་ནི་ཡོད་པ་ལགས། འོང་ནི་ཡོདཔ་ད་རུང་ང་བཅས་ཀྱི་ནཱ་གི་ཧའུ་སིང་ཨོ་ཕིསི་ནང་ལས་ཀྱི་སར་འདི་ཧེ་མ་ལས་ང་བཅས་ཨ་ནི་བཟོ་ནི་ཝོལ་འདི་ཨ་ཙི་ཨ་ཐུར་འབད་བ་ཅིན་རེམ་སྦེ་ཧའི་སྦེ་རེམ་སྦེ་རྐྱབ་འབད་བ་ཅིན་ཡར་ལས་བཟུམ་སྦེ་འོང་རུང་ཤུགས་སྦེ་འབད་རུང་ཡར་ནི་འོང་ཟེར། ཁོང་གིས་ལེགས་ཤོམ་ཅིག་བཟོ་ར་མ་བཟོ་ལགས། རྒྱལ་ཡོངས་ཁྱིམ་བཟོ་གོང་འཕེལ་ལས་འཛིན་གྱི་འགོ་དཔོན་ཚུ་གིས་སླབ་མིའི་ནང་ཁོང་གི་ཁྱིམ་ནང་སྡོད་མི་ཚུ་གི་ཉེན་སྲུང་གི་དོན་ལུ་འབད་ཚུགས་ཚུགསཔ་ཅིག་འབད་ཡི་ཟེར་ཨིན་མས། ཨིན་རུང་རྩིགཔ་རྐྱབ་ནི་གི་ཐད་ཁར་ལུ་ཁོང་གིས་འབད་ཐབས་མིན་འདུག་ཟེར་ཨིན་མས། དེ་བཟུམ་སྦེ་ཀར་པོ་རེ་ཊར་ལུ་དག་ས་དྲོ་པ་ཆུ་ཚོད་ཕྱེད་དང་བརྒྱད་དེ་ཅིག་ཁར་ཆུ་རུད་ཐོན་མི་དེ་གིས་སྣུམ་འཁོར་ཅིག་ཕྱགས་འབག་ནུག། དེ་ཁར་ལུ་ཡང་མིའི་ཚེ་སྲོག་ལུ་གནོད་སྐྱོན་རྐྱབ་སྟེ་ཡོད་པའི་སྙན་ཞུ་མེདཔ་ཨིན་རུང་རྒྱུ་དངོས་ཚུ་མེདཔ་བཏང་ཡོད་པའི་གི་ལོ་རྒྱུས་འདུག། དེ་ལས་ཀར་པོ་རེ་ཊར་སྟོད་ལུ་སྒེར་གྱི་ཁྱིམ་གཅིག་གི་ལྟག་ལུ་ས་རུད་ཆད་དེ་ཡོདཔ་ད་ཁྱིམ་དེ་ནང་སྡོད་མི་ཚུ་ག་ར་ས་གནས་གཞན་ཁར་སྤོ་ཡོདཔ་ཨིན་མས། དེ་བཟུམ་སྦེ་ཨོམ་ཆུ་བྲལ་ཏེ་ཡོད་ནི་དེ་གིས་སྣུམ་འཁོར་བཞག་སའི་སྒྲིང་ཁྱིམ་གྱི་རྒྱབ་ལུ་ཡང་ས་རུད་ཆད་དེ་ཡོདཔ་སྦེ་སྙན་ཞུ་འབད་ནུག། གནས་ཚུལ་བྱིན་མི་ཚུ་དང་འཁྲིལ་བ་ཅིན་ཁ་རི་ཕུག་ཟམ་ལས་ཏུར་ས་ཁ་ཐུག་ཆུའི་མཐའམ་བདའ་སྟེ་ས་ཆད་དེས་ཟེར་ཨིན་མས། ཏེ་འགོ་དཔོན་ཚུ་གིས་ཕུན་ཚོགས་གླིང་གི་ཁྲོམ་སྨད་ཁ་ཐུག་སྡོད་མི་ཚུ་དྲན་པ་བསྟེན་དགོཔ་སྦེ་སླབ་ནུག། ད་རུང་ད་རིས་དྲོ་པ་རིན་ཆེན་སྡིངས་གེགས་སྲུང་གི་འོག་ལུ་ལམ་ཆད་དེ་ཡར་སོངམ་ལས་པ་ས་ཁ་ཁ་ཐུག་འགྱོ་སའི་ལམ་ཡང་མེདཔ་ཨིན་མས། དེ་བཟུམ་སྦེ་ས་མཚམས་ཁྲོམ་རྒྱའི་སྒང་ལུ་ས་མཚམས་གེགས་སྲུང་ཁ་ལས་ཀི་ལོ་མི་ཊར་6་གི་ས་ཁར་ཟམ་ཅིག་ཕྱགས་འབག་ཡོདཔ་ལས་རྒྱའི་སྒང་ལས་ཕྱི་ཁར་འགྱོ་མི་ཚུ་ཡང་བཀག་བཞག་སྟེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་ཡེ་ཤེས་རྡོ་རྗེ་གིས་བསྡུ་ལེན་འབདཝ་ཨིན། དབང་འདུས་ཕོ་བྲང་བ་འཇོ་ལུ་སྣུམ་འཁོར་ཅིག་འབུབ་འགྲིལ་ཏེ་སྦེ་ཏེ་དེ་ཡུལ་སྐྱེས་ལོ་30་ལང་མི་ཨམ་སྲུ་ཅིག་ཁ་ཐུག་མར་བསད་དཔ་ཨིན་མས། ཏེ་རྐྱེན་ངན་འདི་ཡང་ད་ས་དྲོ་པ་ཆུ་ཚོད་ཕྱེད་དང་བདུན་དེ་ཅིག་ཁར་བྱུང་ཡོདཔ་ད་སྣུམ་འཁོར་འདི་ལམ་འོག་ལས་མར་མི་ཊར་40་དེ་ཅིག་གི་ས་ཁར་འབུབ་རིལ་ཡོདཔ་ཨིན་མས། གནས་ཚུལ་བྱིན་མི་ཚུ་དང་འཁྲིལ་བ་ཅིན་དེ་སྒང་སྣུམ་འཁོར་དེ་ནང་ཚེ་འདས་ཨམ་སྲུ་འདི་མོ་ར་རྐྱངམ་ཅིག་ཡོདཔ་ཨིནམ་ད་ཏེ་དེ་ཡང་སྤུ་ན་ཁ་ལས་བ་འཇོ་ཁ་ཐུག་འགྱོ་བའི་སྒང་ཨིན་མས་ཟེར་བཤད་ཅི། ཏེ་ཚེ་འདས་ཀྱི་ཕུངམ་འདི་མོ་རའི་བཟའ་ཚང་ཚུ་ལུ་རྩིས་སྤྲོད་ཡོདཔ་ཨིན་མས། ཏེ་ཁྲིམས་སྲུང་འགག་པ་དང་འཁྲིལཝ་ད་སྣུམ་འཁོར་འདི་ཡང་ཏེ་ཤུགས་ཚད་ལས་བརྒལ་བཏང་མི་ལུ་བརྟེན་འབུབ་རིལ་རིལ་བཟུམ་ཅིག་འདུག་ཟེར་ཨིན་མས། ཁ་ཙ་ཕྱི་རུ་དབང་འདུས་ཕོ་བྲང་ལུ་སྐྱེས་ལོ་29་ལང་མི་ཕོ་རྒས་ཅིག་ཏེ་ཁོ་ར་བཏང་མི་རྐང་འཁོར་བའིཀ་དང་གཅིག་ཁར་ཤིང་ཟམ་ཅིག་གུ་ལས་ཏེ་ཧ་ར་ཆུ་ནང་ལུ་བུད་སོངམ་ལས་ཏེ་སྲོག་སྐྱབས་འབད་མི་སྡེ་ཚན་ཚུ་གིས་ཕོ་རྒས་འདི་འཚོལ་བའི་སྒང་ར་ཡོདཔ་ཨིན་མས། ཏེ་ཕོ་རྒས་འདི་ཡང་འབྲུག་གློག་མེ་ལས་འཛིན་གྱི་ལས་བྱེདཔ་ཅིག་ཨིནམ་ད་རྐྱེན་ངན་འདི་ཡང་ཕོ་རྒས་ཀྱིས་ཆ་རོགས་ཅིག་དང་གཅིག་ཁར་ཨ་ཐང་རྒེད་འོག་ལ་བ་གཡུས་ཚན་ནང་ལས་ལོག་པའི་སྐབས་ལུ་བྱུང་ནུག། ཏེ་ཁོ་གི་ཆ་རོགས་འདི་ཟམ་བཞེས་མི་ཅིག་གུ་ལས་རྐང་ཐང་སྦེ་འགྱོ་ནི་ཐག་བཅད་ཡོདཔ་ལས་ཏེ་ག་ནི་ཡང་མ་འབདཝ་ཨིན་མས། དེ་ཁར་ཟམ་གསརཔ་ཅིག་རྐྱབ་ནི་གི་དོན་ལུ་ཅ་ཆས་ཚུ་ཡང་ཤིང་ཟམ་འདི་གུ་བཞག་ཡོདཔ་ཨིན་མས། ཏེ་མི་སྡེ་འགོ་ཁྲིདཔ་ཚུ་གིས་སླབ་མི་ནང་ལུ་གཡུས་ཁའི་མི་ཚུ་ལུ་ཟམ་འདི་གུ་ལས་རྒྱུན་འགྲུལ་མ་འཐབ་ཟེར་སླབ་སྟེ་ཡོདཔ་ཨིན་རུང་ཏེ་ཟམ་འདི་གུ་ལུ་ར་བ་དང་མཚམས་ཚུ་ག་ནི་ཡང་མ་བཀལཝ་ཨིན་མས། ཏེ་སྲོག་སྐྱབས་འབད་མི་ཚུ་དང་འཁྲིལ་བ་ཅིན་ཆུ་བྲལ་ཏེ་ཡོདཔ་ལས་འཚོལ་ཞིབ་ཀྱི་ལཱ་ཚུ་འབད་མི་ཚུགས་པས་ཟེར་བཤད་ཅི། ཏེ་རྐྱེན་ངན་འདི་གི་སྐོར་ལས་ཕོ་རྒས་འདི་གི་ཨམ་སྲུ་ལུ་བརྡ་ལན་འབད་ཡོདཔ་ཨིན་མས། རྒྱལ་ས་ལུ་སྐྱེས་ལོ་57་ལང་མི་ཨམ་སྲུ་ཅིག་ལམ་རྐེདཔ་ཐོག་འགྱོ་བའི་སྐབས་སྣུམ་འཁོར་ཅིག་གིས་ཐུག་བཀོ་སྟེ་བསད་དཔ་ཨིན་མས། རྐྱེན་ངན་འདི་ཡང་ཁ་ཙ་ཕྱི་རུ་ཆུ་ཚོད་ཕྱེད་དང་བདུན་དེ་ཅིག་ཁར་བ་བི་ས་ལུ་བྱུང་ནུག། ཏེ་གནས་ཚུལ་བྱིན་མི་ཚུ་དང་འཁྲིལ་བ་ཅིན་ཨམ་སྲུ་འདི་གིས་ལམ་རྐེདཔ་ཐོག་འགྱོ་ནི་གི་དོན་ལུ་ཏེ་ཛེ་བྲ་ཀོརོ་སིང་གི་ལག་ལེན་མ་འཐབ་པས་ཟེར་ཨིན་མས། ཁྲིམས་སྲུང་འགག་པ་གིས་དེད་གཡོགཔ་འདི་བཟུང་ཡོདཔ་ད་ཏེ་གནད་དོན་འདི་གི་སྐོར་ལས་ཞིབ་དཔྱད་ཚུ་འབད་བའི་སྒང་འདུག། དེད་གཡོགཔ་འདི་ལུ་སྨྱོ་རྫས་ཀྱི་བརྟག་དཔྱད་འབད་བའི་སྐབས་སྨྱོ་རྫས་ཚུ་སྤྱོད་དེ་མེདཔ་སྦེ་ཐོན་ནུག། དབང་འདུས་ཕོ་བྲང་ལུ་ཉིན་དྲོད་གློག་ཤུགས་ཀྱི་འཕྲུལ་ཁང་སྦོམ་ཅིག་རྐྱབ་ནི་གི་དོན་ལུ་ལཱ་ཚུ་འགོ་བཙུགས་ཏེ་ཡོདཔ་ཨིན་མས། ཏེ་གློག་ཤུགས་མེ་ག་ཝཊ་17་ལྷགཔ་ཅིག་བཏོན་ཚུགས་པའི་ནུས་པ་ཡོད་པའི་ཉིན་དྲོད་གློག་ཤུགས་འཕྲུལ་ཁང་རྐྱབ་ནི་གི་ཏེ་ས་ལ་རྟེན་འབྲེལ་འདི་ཁ་ཙ་བརྩིས་ནུག། འཕྲུལ་ཁང་འདི་ཡང་ལོ་ཕྱེད་དང་གཉིས་ཀྱི་ནང་འཁོད་ལུ་གྲུབ་ཚུགས་པའི་རེ་བ་ཡོདཔ་ད་དེ་གིས་ལོ་རེ་ནང་ལུ་གློག་ཤུགས་ཡུ་ནིཊ་ས་ཡ་25་དེ་རེ་བཏོན་ཚུགས་ནི་ཨིན་མས། ཉིན་དྲོད་གློག་ཤུགས་ཀྱི་འཕྲུལ་ཁང་སྦོམ་འདི་ཡང་སྲས་ཕུག་རྒེད་འོག་ཡོངས་གྲུབ་གཡུས་ཚན་ནང་ས་ཆ་ཨེ་ཀར་65་ལྷགཔ་ཅིག་ནང་རྐྱབ་ནི་ཨིན་མས། ཏེ་ལས་འགུལ་འདི་ལུ་ཡུ་ཨེསི་ཌོ་ལར་ས་ཡ་11་ལྷགཔ་ཅིག་གནས་ནི་ཨིནམ་ད་དེ་ཡང་དངུལ་ཀྲམ་གུ་རྩིས་ཕབ་པ་ཅིན་དངུལ་ཀྲམ་ས་ཡ་900་ལྷགཔ་ཅིག་གི་རྩིས་ཨིན་མས། མ་དངུལ་འདི་ཡང་ཨེ་ཤི་ཡན་གོང་འཕེལ་དངུལ་ཁང་ནང་ལས་སྐྱིན་འགྲུལ་དང་གྲོགས་རམ་སྦེ་ལེན་ལེནམ་ཨིན་མས། འཕྲུལ་ཁང་འདི་ལཱ་འབད་ནི་འགོ་བཙུགས་པའི་སྒང་ལས་ནང་འཁོད་ཀྱི་ཐོན་ཤུགས་ཡར་དྲག་བཏང་ཚུགས་ནི་ཨིནམ་མ་ཚད་གནམ་གཤིས་འགྱུར་བ་དང་ཡང་མཐུནམ་སྦེ་སྡོད་ཚུགས་ནི་ཨིན་མས། སྲས་ཕུག་གློག་མེ་ལས་འགུལ་འདི་འགོ་བཙུགས་ཞིནམ་ད་ཏེ་ང་བཅས་ར་གནམ་དགུན་ལུ་སྟབས་མ་བདེཝ་ཐོན་མི་འདི་ཏེ་ང་བཅས་ཀྱིས་སེལ་ནི་གི་རེ་བ་ཡོད་ཟེར་ཞུ་ནི། ཏེ་ད་ལྟོ་གནམ་དགུན་ལུ་ང་བཅས་གློག་མེ་ལངམ་སྦེ་མེདཔ་ད་ཏེ་རྒྱ་གར་ལས་ཏེ་ནང་འདྲེན་འབད་དེ་ཡོད་ཟེར་ཞུ་ནི་ལགས། ཏེ་རྒྱ་གར་ལས་ནང་འདྲེན་འབད་འབདཝ་ད་ལུ་ཏེ་དམ་སེ་གནམ་མེད་ས་མེད་གོང་མཐོ་སུ་ཅིག་མས། ད་གཉིས་པ་སོངམ་ད་ལུ་ཏེ་གནམ་ཡུན་བརྟན་ལུ་ཏེ་ང་བཅས་ཀྱིས་ཏེ་སྟབས་མ་བདེཝ་ཐོན་ནི་མས་ཟེར། ད་སྲས་ཕུག་གིས་སྦེ་ཏེ་དཀའ་ངལ་འདི་སེལ་ནི་གི་ཏེ་གཞུང་གི་འཆར་གཞི་འདི་དེ་སྦེ་བརྩམས་དོ་ཟེར་ཞུ་ནི་ལགས། ནུབ་ཕྱོགས་འདི་ལྟ་བུ་ན་བུ་ར་ང་བཅས་མི་སྡེ་ཚུ་གིས་ཉེན་ཁ་མེདཔ་སྦེ་ལག་ལེན་འཐབ་ནི་གི་དོན་ལུ་ཏེ་འདི་གིས་ཨིན་ཅི་མིན་ཅི་ལངམ་སྦེ་དགོ་པས་ལགས། ད་རེས་ཨ་ནི་འགོ་བཙུགས་ཞིནམ་ལས་ནཱ་ལས་ཕར་ལོ་གསུམ་དེ་ཅིག་ནང་ང་བཅས་ཀྱིས་མེ་ག་ཝཊ་འབད་བ་ཅིན་500་དེ་ཅིག་ཐོན་ཚུགས་པའི་གི་རེ་བ་བསྐྱེད་དོ་ལགས། ལས་འགུལ་འདི་ཡང་ནང་འཁོད་ཀྱི་བཟོ་སྐྲུན་ལས་སྡེ་ཅིག་དང་རྒྱ་གར་གྱི་ལས་སྡེ་ཅིག་གི་བར་ན་མཉམ་འབྲེལ་གྱི་ལས་འགུལ་ཅིག་སྦེ་འགོ་འདྲེན་འཐབ་ནི་ཨིན་མས། ཏེ་ལཱ་ཚུ་ཡང་སང་ཕོད་སྤྱི་ཟླ་12་པའི་ནང་འབད་ཚར་བའི་རེ་བ་འདུག། ལས་འགུལ་འདི་མཇུག་བསྡུ་བའི་སྒང་ལས་འཕྲུལ་ཁང་གི་ལཱ་འབད་ནི་དང་རྒྱུན་སྐྱོང་འཐབ་ནི་ཚུ་འབྲུག་སླར་འབྱུང་གློག་མེ་ལས་འཛིན་གྱིས་རྩིས་ལེན་ནི་ཨིན་མས། ང་བཅས་ཨ་ནི་སྲས་ཕུག་གི་གློག་མེ་འདི་ཏེ་བསགས་བཞག་ནི་གི་བེ་ཊི་རི་དང་བཟུམ་བསགས་བཞག་ནི་གི་མེད་ཟེར་ཞུ་ནི་ལགས། ད་གློག་མེ་འདི་ད་སྲས་ཕུག་ནང་ལས་ཏེ་བཟོ་སྐྲུན་འབདཝ་ཅིག་ཕྲང་ཕྲང་ར་ཏེ་ང་བཅས་ར་གི་རིཌ་གུ་ཏེ་འགྱོ་འོང་ཟེར་ཞུ་ནི་ལགས། ལོ་རེ་ནང་ལུ་ནུས་ཤུགས་ཡུ་ནིཊ་ལས་བྱས་པ་ཅིན་ལགས་ས་ཡ་25་དེ་ཅིག་ ཏེ་སྲད་ཕུག་གློག་མེ་གིས་ཏེ་བཟོ་སྐྲུན་འབད་འོང་ཟེར་ཞུ་ནི་ལགས། ལས་འགུལ་འདི་ལས་བརྟེན་ཏེ་གིས་སྦེ་མི་སྡེ་ནང་ལུ་ནོར་སེམས་ཅན་ཚུ་རྩྭ་བཟའ་སའི་ས་གོ་ཨེ་ཀར་65ལྷགཔ་ཅིག་ཏེ་ཁྱབ་དོ་ཡོདཔ་ཨིན་རུང་ལས་འགུལ་གྱི་ཁ་ཐུག་ལས་མི་སྡེ་ནང་ལུ་ཕན་ཐོགས་པའི་གཞི་རྟེན་མཁོ་ཆས་ཚུ་མང་རབས་ཅིག་ར་རྐྱབ་བྱིན་ནི་སྦེ་ཡོདཔ་ཨིན་མས། མི་སྡེ་ནང་ང་བཅས་ཀྱིས་ག་ཅི་ར་འབད་ནི་ཟེར་བ་ཅིན་ཏེ་ང་བཅས་ར་ནཱ་ཕཱམ་རོཌསི་ནང་ལས་ཕར་ང་བཅས་ཀྱིས་བཙོན་ནང་བཏང་ནི་གི་ལས་རིམ་ཡོད་ཟེར་ཞུ་ནི། ཏེ་དེ་ལས་ད་རུང་ང་བཅས་ར་ཀི་ལི་ནིག་ཟེར་ཏེ་སྨན་ཁང་ཆུང་ཀུ་ཅིག་རྐྱབ་ནི་གི་ལས་རིམ་ཡོད། ཏེ་དེ་ལས་ང་བཅས་ར་སོ་ནམ་ཞིང་ཁ་ལས་ཕར་ཏེ་ལྕགས་ཀྱི་རཝ་འདི་ཚུ་བཀོ་སྟེ་བྱིན་ནི་གི་ལས་རིམ་ཡོད། ཏེ་ཆུ་འཛིན་སྐྱོང་ཏེ་ང་བཅས་ཀྱིས་ཆུ་གི་ཆུ་རྐ་འཛིན་སྐྱོང་འབད་དེ་གིས་སྦེ་ཏེ་ནཱ་འཐུང་ཆུ་ཏེ་ལམ་སྦེ་བཟོ་ནི་གི་ཏེ་ལས་འགུལ་ནང་ལས་ཏེ་ད་ལྟོ་འདི་འཆར་གཞི་དེ་སྦེ་ཡོད་ཟེར་ཞུ་ནི་ལགས། དེ་སྦེ་འཕྲུལ་ཁང་རྐྱབ་དགོ་མི་འདི་ཡང་གློག་མེ་བཀྲམ་སྤེལ་བརྟན་ཏོག་ཏོ་སྦེ་ཐོབ་ཚུགས་པའི་ཐབས་དང་ཕྱིའི་གློག་ཤུགས་ནང་འདྲེན་མར་ཕབ་འབད་ནི་གི་དོན་ལུ་ཨིན་མས། ཏེ་གཞུང་གིས་སྤྱི་ལོ་2025གི་ནང་འཁོད་ཉིན་དྲོད་གློག་ཤུགས་འཕྲུལ་ཁང་ཚུ་ལས་གློག་ཤུགས་མེ་ག་ཝཊ་500དེ་ཅིག་དང་སྤྱི་ལོ་2030ནང་འཁོད་གློག་ཤུགས་མེ་ག་ཝཊ་1000དེ་ཅིག་བཟོ་ཚུགས་པའི་རེ་བ་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། ཁྲིམས་སྲུང་གི་དམིགས་བསལ་སྡེ་ཚན་གྱིས་བརྡ་དོན་བྱིན་མི་ལུ་གཞི་བཞག་སྟེ་གིས་སྦེ་ཏེ་ཕུན་ཚོགས་གླིང་གི་ཁྲིམས་སྲུང་འགག་པ་གིས་ཁ་ཙ་ཕུན་ཚོགས་གླིང་གི་སྒེག་སྲུང་ངོ་མ་ནང་ལས་མི་ངོམ་གཉིས་ལས་ཏེ་སྨྱོ་རྫས་སྤེས་མོ་པྲོག་སི་ཝན་18300་ཨེན་ཊིན་299དང་དེ་ལས་ཨོ་ནོ་རེགསི་ཟེར་མི་དམ་དྲག་ཅིག་འཕྱོག་སྟེ་ཡོདཔ་ཨིན་མས། ཏེ་མི་ངོམ་གཉིས་དེ་ཡང་གཅིག་གླ་འཁོར་དེད་ཡོདཔ་ད་ཏེ་གཞན་མི་གཅིག་དེ་སྣུམ་འཁོར་ཚོང་རྐྱབ་མི་ཅིག་ཨིན་མས། ཏེ་ཁོང་དོགས་པ་ཅན་གཉིས་ཀྱིས་སྨྱོ་རྫས་ཚུ་ཡང་གླ་འཁོར་གྱི་ནང་ན་ཡིབ་སྟེ་སྦ་ཡོད་པའི་བརྡ་མཚོན་ནུག། ཏེ་སྨྱོ་རྫས་ནག་ཚོང་འཐབ་མི་གཉིས་དང་ཏེ་སྣུམ་འཁོར་དེ་ཞིབ་དཔྱད་ཧེང་སྐལ་འབད་ནི་གི་དོན་ལུ་དོ་དམ་ལུ་བཞག་ཡོདཔ་ཨིན་མས། ཁྲིམས་སྲུང་འགག་པ་དང་འགོ་དཔོན་ཚུ་ཡོད་པའི་དམིགས་བསལ་གྱི་སྡེ་ཚན་ཅིག་གིས་ཏེ་ཕུན་ཚོགས་གླིང་ལུ་སྡོད་ཞིནམ་ལས་སྨྱོ་རྫས་ཚོང་འབྲེལ་ནང་ལུ་འབྲེལ་བ་ཡོད་མི་ཚུ་བཟུང་ནི་གི་དོན་ལུ་བྱ་བལྟ་དོ་ཡོདཔ་ཨིན་མས། དེ་བཟུམ་སྦེ་གནད་དོན་སོ་སོ་ཅིག་ནང་ཁྲིམས་སྲུང་གི་སྨྱོ་རྫས་ཁྲིམས་སྲུང་གི་སྦྱོང་བརྡར་འབད་ཡོད་པའི་གི་རོགས་སྤྱི་ཚུ་གིས་ཏེ་ཕུན་ཚོགས་གླིང་གི་བཱས་གཏོང་ལེན་འབད་སའི་གི་ས་གོ་ནང་ལས་སྨྱོ་རྫས་ཨེསི་པི་པ་ལཱསི་གང་ཡོད་པའི་ཕད་ཅུང་ཅིག་བཟུང་ཡོདཔ་ཨིན་མས། ཏེ་ཁྲིམས་སྲུང་སྡེ་ཚན་འདི་གིས་གསང་བའི་སྙན་ཞུ་ཐོབ་པའི་ཤུལ་ལུ་སྐྱེལ་འདྲེན་བཱས་ཅིག་ནང་ཡོད་པའི་ཐོ་ཚུ་ཞིབ་དཔྱད་འབད་ནུག། ཏེ་གནད་དོན་འདི་གི་སྐོར་ལས་ཞིབ་དཔྱད་ཚུ་འབད་བའི་བསྒང་ར་འདུག། སྨྱོ་རྫས་ལག་ལེན་འཐབ་མི་ཚུ་དང་འཁྲིལཝ་ད་སྤྱིར་བཏང་ལུ་མི་ཚུ་གིས་ཉིན་རེ་ཕྱེད་ནི་ལས་འགོ་བཙུགས་ཏེ་ཏེ་གནས་སྟངས་ག་བཟུམ་ཅིག་ནང་འབད་རུང་མ་དགའཝ་བསྐྱེདཔ་མས་ཟེར་ཨིན་མས། ཏེ་གནད་དོན་འདི་ཡང་ཁ་ཙ་ཐིམ་ཕུག་ལུ་སྦེ་འགོ་དང་པ་ཚུགས་མི་སྨྱོ་རྫས་སྤྱོད་མི་དང་ཏེ་འབྲེལ་བའི་གོ་བསྡུར་ཞལ་འཛོམས་ནང་ལུ་གྲལ་ཁར་གཏོགས་མི་ཚུ་གིས་བཤད་དེ་ཡོདཔ་ཨིན་མས། ཏེ་སྤྱི་མཐུན་ཕན་བདེ་ཚོགས་པ་གིས་འགོ་འདྲེན་འཐབ་མི་གི་གོ་བསྡུར་ཞལ་འཛོམས་འདི་གིས་སྨྱོ་རྫས་ཀྱི་སྲིད་བྱུས་དང་ཏེ་སྨྱོ་རྫས་སྤྱོད་མི་ཚུ་ལུ་ཉིན་རེ་ཕྱེད་མི་དང་འབྲེལ་བའི་སྟབས་མ་བདེཝ་ཡོད་མི་ཚུ་སེལ་ནི་གི་དམིགས་གཏད་བསྐྱེདཔ་ཨིན་མས། གོ་བསྡུར་ཞལ་འཛོམས་འདི་ནང་མི་ངོམ་30དེ་ཅིག་གིས་གྲལ་ཁར་གཏོགས་ཡོདཔ་ད་དེའི་སྒང་ཁོང་ཆ་ཁྱབ་ཀྱིས་སྨྱོ་རྫས་བཞག་ནི་ནང་ལཱ་ཁག་བཏང་དོ་ཡོད་མི་དང་བསྟུན་ཉེ་རིང་ཕྱེ་མི་ཚུ་ཐོན་མི་གི་སྐོར་ལས་བཤད་དེ་འདུག། ཏེ་སྤྱི་མཐུན་ཕན་བདེ་ཚོགས་པ་དང་འཁྲིལཝ་ད་ཞལ་འཛོམས་འདི་ཡང་གྲལ་ཁར་གཏོགས་མི་ཚུ་ལུ་ཁོང་རའི་སྟབས་མ་བདེཝ་ཚུ་སེལ་ནི་དང་ཉམས་མྱོང་ཚུ་བརྗེ་སོར་འབད་ནི་ནང་ཉེན་སྲུང་གི་ས་གོ་ཅིག་བྱིན་ཐབས་ལུ་འགོ་འདྲེན་འཐབ་སྟེ་ཡོདཔ་ཨིན་མས། ཞལ་འཛོམས་ནང་གྲལ་ཁར་གཏོགས་མི་ལ་ལུ་ཅིག་གིས་ཁོང་ཆ་ཁྱབ་བཙོན་ཁང་ནང་སྡོད་པའི་སྐབས་དུས་ཅི་གི་བརྙས་བཅོས་འབད་མི་ཚུ་ཡང་ཐོན་དོ་ཡོད་པའི་སྐོར་ལས་བཤད་དེ་ཡོདཔ་ཨིན་མས། ང་གི་མི་ཚེ་ནང་ལུ་ལཱ་ཚར་གཅིག་མཛད་ཅི་ཟེར་ཞུ་དོ་ལགས། ཏེ་ལཱ་མཛད་པ་ལས་བརྟེན་ཏེ་ལགས་ལུང་པ་ལུ་ཁྲིམས་འདུག་སྨོ་ལགས། ཁྲིམས་ལས་ཁྲིམས་འདི་ང་གིས་ལོ་ལྔ་ཕྱག་ཞུ་ཡི་ལགས། དེ་འབདཝ་ད་ལུ་དོ་རུང་ལོ་གཉིས་འདི་ཨེན་ཨོ་སི་མི་ཐོབ་པས་ལགས། དེ་ལས་ཨེན་ཨོ་སི་མ་ཐོབ་པ་ལས་བརྟེན་ཏེ་ལགས་ག་ཅི་སླབ་འོང་ད་ལོག་སྟེ་ར་ང་བཅས་ཀྱི་ཧེ་མ་གི་ལའིན་ནང་འགྱོ་ནི་མེད་པས་ལགས། སེམས་ཀེསི་ར་མི་གསུམ་བཞི་དེ་ཅིག་ལོག་སྟེ་ནང་ན་འགྱོ་འགྱོཝ་ཡོད་ལགས། ཌིསི་ཀི་རི་མི་ནེ་ཤཱན་འདི་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འདི་ང་ར་ག་དེ་སྦེ་ཤེསཔ་སྨོ་ཟེར་བ་ཅིན་ང་ར་གི་རྨགཔ་ཡོད་སྨོ་ལགས། ཏེ་ཁོ་ཡང་ཨིན་ནི་འདི་ཌྲག་ཨ་བིའུ་སར་ཅིག་ར་ཨིན་སྨོ་ལགས། ཁོ་ཡང་སྨྱོ་རྫས་ལག་ལེན་འཐབ་པས་ལགས། ཏེ་ཚར་གཅིག་ཁོ་སྨྱོ་རྫས་ལག་ལེན་འཐབ་སྦེ་དེ་ལས་ཡང་ཁྲིམས་སྲུང་འགག་པ་གིས་ཐོབ་ཅི་སྨོ་ལགས། ཏེ་ཨ་ནི་སྒང་ཁོ་ལས་གནམ་མེད་ས་མེད་ཐོབ་པས་མ་ཐོབ་ལགས། ཏེ་ཐོབ་ནི་འདི་ང་དེ་ཙམ་ཅིག་ཐོབ་ཐོབ་སྨོ། ཏེ་ཌྲག་ཊེསཊ་འབདཝ་ད་པོ་ཟི་ཊིབ་སྦེ་ཐོན་ཡི་ལགས། ཏེ་དེ་གི་ཤུལ་ལས་སྦེ་ཁོ་བརྟག་དཔྱད་ག་ནི་ཡང་མ་རྐྱབ་པར་ད་ལྟོ་ལོ་ལྔ་སརབ་འབད་དོ་ལགས་འོག་ཁང་ནང་། ཏེ་ཨ་ནི་འབད་ནི་དེ་གིས་ཏེ་སོ་སོ་དེ་ཚུ་ཏེ་རོགས་ད་ཨེམ་ཅིག་ད་བཟུམ་མའི་སྒང་ལས་ཏེ་རོགས་བཏང་མས་ལགས། བི་ཨེན་སི་ལོ་ཀའུན་སི་ལིང་ལོ་ཚུ། ཏེ་ཉིནམ་གི་ཐད་ཁར་འབདཝ་ད་ཏེ་ཨ་ནི་བཟུམ་འབདཝ་མས་ལགས། ཏེ་མོ་གིས་སླབ་མི་ནང་དེ་བཟུམ་གྱི་ཞལ་འཛོམས་འདི་ཁག་ཆེ་བས་ཟེར་ཨིནམ་ད་དེ་ཡང་ཁོང་གི་གནས་སྟངས་ཚུ་སྦ་གསང་ག་ནི་ཡང་མེད་པར་སླབ་ཚུགས་པའི་ས་གོ་ཅིག་ཨིན་མས་ཟེར་བཤད་ཅི། དེ་དང་གཅིག་ཁར་སྨྱོ་རྫས་ལག་ལེན་འཐབ་མི་ཚུ་ལུ་སྟབས་མ་བདེཝ་ཐོན་མི་ཚུ་སེལ་ཐབས་ཀྱི་གྲོས་ཆོད་འདི་གཞུང་ལུ་མ་ཕུལ་བའི་ཧེ་མ་གོ་བསྡུར་ཞལ་འཛོམས་ནང་ཐོན་མི་གནད་དོན་ཚུ་གྲོས་བསྡུར་འབད་ནི་གི་དོན་ལས་དེ་བཟུམ་གྱི་ཞལ་འཛོམས་ཅིག་ཚོགས་ནི་ཨིན་མས། ཏེ་སྤྱི་མཐུན་ཕན་བདེ་ཚོགས་པ་འདི་ཡང་ཆང་དང་སྨྱོ་རྫས་སྤྱོད་མི་ཚུ་ལུ་ལམ་སྟོན་དང་བསླབ་བྱ་ཚུ་བྱིན་ཏེ་མི་ཚེ་ལེགས་བསྒྱུར་འབད་ནི་ནང་བརྩོན་ཤུགས་བསྐྱེད་མི་ཞི་བའི་མི་སྡེ་ལས་ཚོགས་ཅིག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱི་སྙན་ཞུ་འདི་བཀྲ་ཤིས་དབྱངས་སྒྲོན་གྱིས་ཕུལཝ་ཨིན། སྤ་རོ་རྫོང་ཁག་ནང་ནོར་300ལྷགཔ་ཅིག་ལུ་ལམ་པི་སི་ཀིན་ཌི་ཟིས་ཟེར་མི་ནད་གཞི་འདི་ཐོབ་སྟེ་ཡོདཔ་མ་ཚད་ནོར་15ལྷགཔ་ཅིག་ཤི་ཡོདཔ་ལས་ ནོར་གྱི་ཇོ་བདག་ཚུ་ཚ་གྱང་ལང་སྟེ་འདུག། ཏེ་དེ་དང་གཅིག་ཁར་ནད་གཞི་དེ་མི་ལུ་ཡང་འབུ་མི་སྲིད་པའི་མ་བདེན་པའི་ལོ་རྒྱུས་ཚུ་དར་ཁྱབ་འགྱོ་མི་ལུ་བརྟེན་ཏེ་མི་ཚུ་གིས་ཨོམ་བཞོ་ནི་དང་བཅུག་ནི་དེ་ཡང་གཡང་ཟ་བསྐྱེདཔ་ཨིན་མས། ཨིན་རུང་སྒོ་ནོར་འགོ་དཔོན་ཚུ་དང་འཁྲིལཝ་ད་ནད་གཞི་དེ་མི་ལུ་འབུ་ནི་གི་ཉེན་ཁ་མེད་ཟེར་བཤད་ཅི། མི་སྡེ་བརྡ་བརྒྱུད་ཚུ་ནང་ལས་ཕར་ནད་གཞི་དེ་མི་ལུ་འབུཝ་མས་ཟེར་བའི་མ་བདེན་པའི་ལོ་རྒྱུས་ཚུ་དར་ཁྱབ་འགྱོ་བའི་ཤུལ་མ་རྫོང་ཁག་དེ་ནང་གི་མི་ཚུ་ཚ་གྱང་ལང་སྟེ་འདུག། ཏེ་ད་རིས་ཀྱི་བདུན་ཕྲག་ནང་ལས་ཉིནམ་ཨ་རྟག་ར་ལམ་པི་སི་ཀིན་ཌི་ཟིས་དེ་ནོར་100ལྷགཔ་རེ་ལུ་ཐོབ་མི་དང་བསྟུན་རྒེད་འོག་དགུ་ནང་ནད་གཞི་དེ་ཐོན་ཡོདཔ་སྦེ་སྙན་ཞུ་འབད་དེ་འདུག། ཨ་ནི་ནད་གཞི་ཨིནམ་མ་ཤེས། ཏེ་ལ་ལུ་གིས་ཆ་རོགས་ཚུ་གིས་ཝའི་ནི་ནད་གཞི་ཅིག་ར་འོང་མས་ཉ། ནི་འགྱོ་མ་སོང་ད་བཏབ་མས་མས་ཟེར་སླབ། ཏེ་ང་ད་རུང་ཡང་ཨ་ནི་སྦེ་ར་ཚོར་ཡི། ཧེ་མ་ད་ཨིན་ཅི་འགྱོ་མ་སོང་བཏབ་མས། ད་ནམ་སོ་ཁ་ནི་འགྱོ་མ་སོང་བཏབ་ནི་ཡོད་ཟེར་ཏེ། ཏེ་མང་སུ་མང་སུ་ཐོན་མི་ག་ལས་ཏེ་ཨིན་མས། ད་ནི་རུང་ནད་གཞི་ཅིག་ར་ཨིན་མས། ཧེ་མ་ཏེ་ད་ཨིན་ཅི་ཕ་མ་ཤི་ད་རྒན་གཞོན་མི་བཙལ་ནི་འགྱོ་ཡི། ད་ལྟོ་སོང་སོང་ཏེ་མ་ཐོན་ལགས། དེ་ཅིག་ཏེ་འགོ་དང་པ་ཨིན་མས། ཨ་ནི་ཚེ་འོང་ལགས། གནམ་མེད་ས་མེད་འདྲོག་མས། ད་རུང་ནོར་འབད་མི་དགོ་རུང་མི་དང་ཉེན་ཁ་ཐོན་འོང་མནོ་འདྲོག་འདུག། མི་གུ་འབུཝ་མས་སླབ་ནི་གི་ཨ་ཙི་འདྲོག་ཡི་ལགས། ནད་གཞི་འདི་ལཱ་ཁག་འདུག། མི་གུ་འབུཝ་མས་སླབ་དེ་ག། ད་འོ་ནི་ང་བཅས་ཁ་ཙ་ང་ལགས་ཁོ་ལུ་སླབ་སྦེ་སྒོ་ནོར་མི་ཅིག་འབོ་ཁབ་རྐྱབ་གེ་མེན་ན་མི་གུ་འབུ་བའི་ཉམས་ཚེ་སླབ་སྦེ། ཟེར་སླབ་མས་ལོ། ཡ་ཤ་ཁྲོམ་ནང་ལས་ཤ་ཉོ་ས་རུང་ནོ། མི་མེན་ནོ་ནེ་ནོ་མས་ཟེར་སླབ་མས་ལོ། ཨ་ནི་ག་ཏེ་གོ་གོ་མས། མི་གིས་ག་ཡི་སླབ་སྟེ་སླབ་མས། ཁོང་གུ་ལག་ཏོ་བོ་ཏོ་ཨ་ནི་སྣུམ་བཏགས་འབདཝ་ད་ད་རུང་ཨ་ནི་སྐྱེམ་ནང་འབདཝ་མས། ཧེ་མ་ར་ང་བཅས་མི་གུ་འབདཝ་ད་སྐྱེམ་ནང་ཏེ་གཟུགས་ཡང་ཨ་ནི་འབདཝ་མས་ཟེར་སླབ་མས། ན་ས་ཡང་མ་མཐོང་། ཏེ་རུང་ད་རུང་ག་དེ་སྦེ་ན་དོ་ཨིན་ན་མ་ཤེས། རེ་རེ་གཉིས་ཀྱིས་ད་ཨ་ནི་སླབ་སྟེ་ན། ཨིན་རུང་སྒོ་ནོར་འགོ་དཔོན་ཚུ་གིས་བཀོད་མི་ནང་དེ་བཟུམ་གྱི་ལོ་རྒྱུས་ཚུ་མི་བདེན་ཟེར་ཨིནམ་ད་ནད་གཞི་དེ་སེམས་ཅན་ལས་མི་ལུ་འབུ་བའི་ནད་གཞི་ཅིག་མེན་ཟེར་བཤད་ཅི། ད་ཨ་ནི་འདི་གིས་གནམ་མེད་ས་མེད་ང་བཅས་ལུ་གདོང་ལེན་བྱུངམ་མས་ཟེར་ཞུ་ནི་ལགས། གཅིག་གིས་སླབ་གཅིག་གིས་འབད་འབད་འབད་དེ་ལས་གནམ་མེད་ས་མེད་བཅའ་དུ་འཐབ། དེ་ལས་ཨོམ་ཡང་མ་བཞོ། ལ་ལུ་ནོར་འདྲེས་པ་རྐྱབ་སྦེ་འདྲེས་འདུག་ཟེར་སླབ་སྦེ་སྦོ་ལོགས་ཁར་ཡང་མ་འགྱོ་བར་བཞག་བཞགཔ་གི་ལོ་རྒྱུས་འདུག་ལགས། ཨ་ནི་འབདཝ་ད་ལུ་དེ་སྦེ་མཛད་མ་གནང་ཟེར། ནོར་འདི་ཁྱོད་ག་དེ་སྦེ་བདག་འཛིན་འཐབ་ཨིན་ན་དེ་བ་ལྷགཔ་སྦེ་བདག་འཛིན་འཐབ་སྟེ་གིས་སྦེ་བཞེས་སྒོ་འདི་ཚུ་འདི་ཚུ་ནང་སྤྲོད། ནོར་དང་ནོར་གྱི་ནང་འཁོད་མ་གཏོགས་ཏེ་ང་བཅས་མི་ལུ་མི་འབོ་ཟེར། གའིཌ་ལའིནསི་ཅིག་ལྟར་དུ་སྦེ་འབདཝ་ད་ང་བཅས་ཀྱིས་ཏེ་ང་བཅས་རྫོང་ཁག་ནང་ལུ་ཏེ་ནད་གཞི་ཐོན་སའི་ས་གོ་ནང་ལས་ནོར་གྱི་རིགས་འདི་ཚུ་ཏེ་ཕར་དང་ཚུར་ཕྱི་ཁར་བཏང་ནི་མེད་པའི་ཏེ་བཀག་འཛིན་ཅིག་འབད་ཡི་ལགས། མི་རློབས་སྟབས་བདེཝ་མ་བདེཝ་ཡོད་ནི་འདི་གིས་ཏེ་ང་བཅས་ར་མི་རློབས་ཀྱི་འཛིན་སྐྱོང་ཅིག་ལེགས་ཤོམ་སྦེ་ར་འཐབ་སྟེ་གིས་སྦེ་ད་ལྟོ་ང་བཅས་ནད་གཞི་ཐོན་ས་ནང་ལས་ཕར་མི་འདི་ཏེ་མི་དང་ཏེ་ག་རི་འབད་རུང་ཡང་ཏེ་ང་བཅས་རྫོང་ཁག་ཁ་ཐུག་ལས་ཏེ་སྨན་བཅོས་འབད་དགོ་ས་ངེས་གཏན་འབད་དགོ་ས་ལུ་ཏེ་ང་བཅས་མི་ངེས་གཏན་སྦེ་ར་བཏང་སྦེ་ཏེ་འབད་མ་དགོ་ས་ལས་ཕར་ཏེ་ང་བཅས་ར་ནད་གཞི་ཨ་ཙི་འཇམ་ས་ཡོད་ས་ལས་ཕར་ཏེ་ང་བཅས་ར་སྨན་ལེན་མ་ཁོང་ར་མི་སེར་གྱིས་ཏེ་ནཱ་གཡུས་ཁ་ལུ་འོང་སྟེ་གིས་སྦེ་ཏེ་དེ་སྦེ་འཛིན་སྐྱོང་འབད་དོ་ཟེར་ཞུ་དེ། ཏེ་ལམ་པི་སི་ཀིན་ཌི་ཟིས་དེ་ཁྲག་འཐུང་མི་འབུཔ་ཚུ་བརྒྱུད་དེ་ནོར་དང་མ་ཧེ་ཚུ་ལུ་ཐོབ་དོ་ཡོདཔ་ད་ནད་རྟགས་དེ་ཡང་སེམས་ཅན་ཚུ་གི་པགས་ཀོ་ཚུ་གུ་ལུ་སྤོ་རོ་ཚུ་ཐོན་དོ་ཡོདཔ་ཨིན་མས། དེ་བཟུམ་སྦེ་དེ་འཕྲོ་ལས་ར་སེམས་ཅན་གྱི་སྟོབས་ཤུགས་ཉམས་ཏེ་གྲོད་པ་རྐྱབ་ནི་དང་ཁ་ནང་རྨ་ཚུ་ཐོན་ནི་དེ་ལས་ཁ་ཆུ་འཛག་དོ་ཡོདཔ་མ་ཚད་ཨོམ་གྱི་ཐོན་ཤུགས་ཡང་མར་ཕབ་འགྱོ་དོ་ཡོདཔ་ཨིན་མས། འགོ་དཔོན་ཚུ་དང་འཁྲིལཝ་ད་ནད་གཞི་དེ་དྲག་ཚུགས་ཚུགས་ལུ་བདུན་ཕྲག་གཅིག་དང་གཉིས་ཀྱི་བར་ན་འགོར་འོང་ཟེར་བཤད་ཅི། ད་རུང་སྒོ་ནོར་འགོ་དཔོན་ཚུ་གིས་བཤད་མི་ནང་མ་གཞི་ནད་གཞི་དེ་མི་ཚུ་ལུ་འབུ་ནི་གི་ཉེན་ཁ་མེད་རུང་ཉེན་སྲུང་གི་དོན་ལས་ནད་གཞི་ཐོབ་ཡོད་པའི་བ་ལས་བཞོ་མི་ཨོམ་ཚུ་ལེགས་ཤོམ་སྦེ་བསྐོལ་ཏེ་འཐུང་དགོཔ་ཁག་ཆེ་ཟེར་ཨིན་མས། ད་རེས་ནད་གཞི་དེ་གི་དོན་ལུ་སྨན་བཅོས་དེ་ཨིན་ཟེརཝ་ཅིག་མེདཔ་ལས་ཐབས་ཤེས་ཟེར་རུང་ནད་གཞི་ཐོབ་མི་སེམས་ཅན་དེ་གཞན་མི་ཚུ་ལས་ཟུར་བཞག་ནི་དེ་ར་ཨིན་མས། ཨིན་རུང་ནད་གཞི་དེ་ཐོབ་ནི་ལས་བཀག་ཐབས་འབད་ནི་གི་དོན་ལུ་སྨན་ཁབ་ཅིག་ཡོདཔ་ཨིན་མས། ད་རེས་འགོ་དཔོན་ཚུ་གིས་ས་གོ་ཐེམ་ཐེ་ཁ་ལས་ཕར་འགྱོ་སྟེ་ནོར་ཚུ་སྨན་ཁབ་རྐྱབ་དོ་ཡོདཔ་མ་ཚད་ནད་གཞི་དེ་གི་སྐོར་ལས་གོ་བ་བརྡ་སྤྲོད་ཚུ་ཡང་སྤེལ་བའི་སྒང་ར་འདུག། ཏེ་ནད་གཞི་དེ་འགོ་དང་པ་ར་ཟླཝ་གཉིས་དེ་ཅིག་གི་ཧེ་མ་ན་ཇ་རྒེད་འོག་ནང་ཐོན་ཡོདཔ་སྦེ་སྙན་ཞུ་འབད་ནུག། དེ་བཟུམ་སྦེ་ད་རེས་ནད་གཞི་དེ་བུམ་ཐང་དང་བཀྲ་ཤིས་གཡང་རྩེ་དེ་ལས་མགར་ས་རྫོང་ཁག་ཚུ་ནང་མ་གཏོགས་གཞན་མི་རྫོང་ཁག་ཚུ་ནང་ཡང་ཐོན་ཡོད་པའི་སྙན་ཞུ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་རྣམ་རྒྱལ་དབང་ཕྱུག་གི་སྙན་ཞུ་དེ་བཀྲ་ཤིས་དབྱངས་སྒྲོན་གྱིས་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་ཆརཔ་མ་ཆད་པར་རྐྱབ་མི་དེ་གིས་ས་རུད་དང་ཆུ་རུད་ཚུ་ཐོན་ཏེ་གནོད་སྐྱོན་རྐྱབ་ཡོདཔ་ཨིན་མས། དབང་འདུས་ཕོ་བྲང་ལུ་ཉིན་དྲོད་གློག་ཤུགས་ཀྱི་འཕྲུལ་ཁང་སྦོམ་ཅིག་རྐྱབ་ནི་གི་དོན་ལུ་ལཱ་ཚུ་འགོ་བཙུགས་ཏེ་ཡོདཔ་ཨིན་མས། སྤ་རོ་རྫོང་ཁག་ནང་ནོར་300ལྷགཔ་ཅིག་ལུ་ལམ་པི་སི་ཀིན་ཌི་ཟིས་ཟེར་མི་ནད་གཞི་དེ་ཐོབ་སྟེ་ཡོདཔ་མ་ཚད་ནོར་15ལྷགཔ་ཅིག་ཤི་ཡོདཔ་ཨིན་མས། ད་འཕྲོ་མཐུད་དེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་རུང་ཤར་ཕྱོགས་ཁ་ཐུག་གི་ས་གནས་ཁག་ཚུ་ནང་ལུ་ཆརཔ་རན་ཏོག་ཏོ་དང་ཏེ་ལྷོ་ཕྱོགས་ཁ་ཐུག་ལུ་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་གནངས་ཚེ་དང་གཞེས་ཚེ་འབད་བ་ཅིན་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ད་ལྷོ་ཁ་ཐུག་གི་ས་གནས་ཚུ་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་8ཀྱི་གནས་ཚུལ་རྒྱས་ཤིང་རྒྱསཔ་འདི་དང་ཏེ་གནམ་བཟང་ངན་གྱི་སྐོར་ལས་དེ་ཅིག་སྦེ་ཞུ་ཚརཝ་ཨིན། ཏེ་ད་རུང་ར་ལས་རིམ་གཟིགས་མི་ཡོངས་ལུ་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་གསལ་ཞུ་གེ། བཀའ་དྲིན་ཆེ། སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་ཚུ་སྐུ་ཚེ་ཞབས་པད་བརྟན། རྒྱལ་ཁབ་ནང་ལུ་བདེ་སྐྱིད་འབྱུང་ཐབས་ལུ་རང་ཟླ་དྲུག་པའི་ཤུལ་མའི་ཚེས་4ལས་8ཚུན་ཉིན་གྲངས་ལྔའི་རིང་ལུ་བདེན་བཞིའི་ཆོས་འཁོར་བསྐོར་བའི་དུས་ཆེན་དང་འབྲེལ་ཐིམ་ཕུ་རྫོང་ཁག་སྤྱི་གཞི་བསམ་གཏན་ཆོས་གླིང་དགེ་འཛིན་གྲྭ་ཚང་ནང་ལུ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཀྱི་ཐོག་ལས་དགེ་སློང་ཞལ་གྲངས་100ལྷག་ཙམ་གྱིས་སྒྲོལམ་འབུམ་བསགས་གནང་ནི་དང་དྲོ་པ་མཐོང་གྲོལ་མཇལ་ཁ་གནང་ནི། དེ་ལས་རྡོར་སློབ་མཆོག་གི་ཞབས་ལས་སྒྲོལ་མའི་བཀའ་དབང་དང་སྒྲོལ་མའི་ལུང་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་འགྲོ་བ་སེམས་ཅན་གྱི་དོན་ལུ་ཐུགས་སྨོན་གནང་བར་བྱོན་གནང་ཟེར་སྤྱི་རྒྱུན་སྒྲོལ་མའི་ཚོགས་པ་གིས་ཞུ་བ་འབདཝ་ཨིན་མས། སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་འཕྲལ་ར་དགོཔ་སྦེ་ལེགས་སྦྱར་བ་གཉིས་ཀྱི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་རྫོང་ཁའི་ནང་ལུ་PGDE་དང་PGCE་གི་གཙུག་ལག་མཐོ་རིམ་ཤེས་ཚད་ཡོད་མི་ཡང་ན་རྫོང་ཁའི་B.Ed་ནང་ལུ་གཙུག་ལག་མཐོ་རིམ་ཤེས་ཚད་ཡོད་མི་ཚུ་གིས་https://ims.rub.edu.bt་གི་ནང་ལུ་ཐོ་བཀོད་འབད་དེ་རང་སོའི་ཞུ་ཡིག་ཚུ་སྤྱི་ཟླ་བདུན་པའི་སྤྱི་ཚེས་26ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བདག་སྐྱོང་ལས་རོགསཔ་དང་གཅིག་ཁར་ཀླད་ཀོར་821917གྱི་ནང་ལུ་འབྲེལ་བ་འཐབ་ནི་དང་གདམ་འཐུའི་དྲི་ལན་གྱི་དོན་ལུ་ཕྱི་སེལ་འབྲུག་མི་ཚུ་ལུ་རྐྱངམ་གཅིག་བརྡ་བསྐུལ་འབད་ནི་ཟེར་ཨིན་མས། འབྲུག་སླར་འབྱུང་གློག་མེ་ལས་འཛིན་ཚད་ཀུ་རི་ཆུ་གློག་མེ་ལས་འགུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བདུན་པའི་སྤྱི་ཚེས་14དྲོ་པ་ཆུ་ཚོད་12ལས་ནུབ་མོ་ཆུ་ཚོད་11ཚུན་ཆུ་མཛོད་ཁང་བཤེར་བཏང་ནི་ཟེར་ཨིན་མས། དེ་གི་སྐབས་ལུ་འབྲེལ་ཡོད་ཡོངས་ཀྱིས་རང་དང་རང་གི་སྒོ་ནོར་སེམས་ཅན་ཚུ་གི་ཚེ་སྲོག་ལུ་གནོད་ཉེན་མི་འབྱུང་ནི་གི་དོན་ལུ་ཀུ་རི་ཆུའི་ཆུ་མཛོད་བདའ་སྟེ་འགྱོ་ནི་ལས་འཛེམ་གནང་ཟེར་ཨིནམ་ད་ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་ངོས་ལེན་མ་འབད་བར་བྱ་སྟབས་མ་བདེ་བའི་རྐྱེན་ངན་རེ་ཐོན་པ་ཅིན་ཀུ་རི་ཆུ་གློག་མེ་ལས་འགུལ་གྱི་ཉེན་ཁ་མེད་པ་ཟེར་ཨིན་མས། རྒྱལ་དུ་ཚོང་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་སློབ་དུས་2023དང་24ལོའི་དོན་ལུ་ཟད་འགྲོ་རང་གིས་བཏང་ཐོག་ལས་ཤེས་ཡོན་སྦྱང་ནི་གི་ས་སྟོང་25ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་www.gcbs.edu.bt་གི་ནང་ལུ་གཟིགས་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་ཚོང་དོན་སོ་ནམ་དང་འཚོ་ཐབས་ཡར་སེང་ལས་རིམ་གྱིས་གསལ་བསྒྲགས་འབད་མི་ནང་རྩིས་ལོ་2023དང་24ལོའི་དོན་ལུ་སོ་ནམ་ཚོང་ལཱའི་ནང་ལུ་ལས་འགུལ་གྲོས་འཆར་ཚུ་བཙུགས་གནང་ཟེར་ཨིན་མས། སྤྲོ་བ་ཡོད་མི་ན་གཞོན་དང་ན་གཞོན་སྡེ་ཚན་ཡང་ན་ཚོང་འབྲེལ་པ་ཚུ་གིས་གྲོས་འཆར་ཡི་གུ་ཚུ་སྤྱི་ལོ་2024སྤྱི་ཟླ་གསུམ་པའི་སྤྱི་ཚེས་30ཡི་ནང་འཁོད་carlab2016@gmail.com་གི་ནང་ལུ་བཙུགས་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་176571་5་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་ཡོངས་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་རྒྱལ་གཞུང་དངུལ་ལས་དབང་འཛིན་གྱིས་སྤྱི་ཟླ་དྲུག་པའི་གི་སྤྱི་ཚེས་13ལུ་དངུལ་འབྲེལ་གཙུག་སྡེ་ཚུ་ལུ་བཀོད་རྒྱ་གནང་བའི་གི་ནང་གསེས་དངུལ་འབྲེལ་གཙུག་སྡེ་ཚུ་གིས་བརྡ་མཚོན་སྐྱིན་འགྲུལ་ལས་བརྟེན་པའི་རྫོང་ཁག་20དང་ཁྲོམ་སྡེ་བཞིའི་ནང་ལུ་ཡོད་པའི་རྒྱུ་ཅན་དང་རྒྱུ་མེད་ཀྱི་དངུལ་བཙན་ལེན་འབད་ཡོད་མི་ཚུ་རིན་བསྡུར་ལམ་སྟོན་2023ཅན་མ་དང་འཁྲིལ་ཏེ་མི་མང་རིན་བསྡུར་ཐོག་ལས་ཚོང་སྒྱུར་འཐབ་ཆོག་པའི་གི་བཀོད་རྒྱ་གནང་ཡོདཔ་ལས་བརྟེན་འབྲུག་རྒྱལ་ཡོངས་དངུལ་ཁང་གིས་ཚོང་མགྲོན་པ་ཡོངས་དང་ལྷག་པར་དུ་སྐྱིན་འགྲུལ་བཏབ་མ་ཚུགས་པར་རྩོད་བཤེར་ཁྲིམས་དོན་ཁང་ཚུ་ནང་ལུ་ཐུག་སྟེ་བཙན་ལེན་བཀའ་རྒྱ་གནང་ཚར་ཏེ་ཡོད་མི་ཚུ་གིས་རང་སོའི་སྐྱིན་འགྲུལ་ཚུ་ཁྲིམས་དོན་ནས་གནང་བའི་གི་འཁྲུན་ཆོད་དང་བཙན་ལེན་བཀའ་རྒྱ་ལྟར་དུས་མཐུན་བཟོ་གནང་ཟེར་ཨིན་མས། ག་དེམ་ཅིག་སྦེ་སྐྱིན་འགྲུལ་དུས་མཐུན་བཟོ་མ་བཏུབ་པའི་གི་གནས་སྟངས་རེ་ཐོན་པ་ཅིན་སྐྱིན་འགྲུལ་དོན་ལུ་བཙུགས་ཡོད་པའི་གི་རྒྱུ་ཅན་དང་རྒྱུ་མེད་དངུལ་ཚུ་བཙན་ལེན་བཀའ་རྒྱ་དང་འཁྲིལ་སྤྱི་ཟླ་བརྒྱད་པ་ལས་རྒྱུ་དངུལ་ཚུ་བཙན་ལེན་འབད་དེ་མི་མང་གོང་ཚད་རིན་བསྡུར་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཚོང་མགྲོན་པ་ཡོངས་ཀྱིས་མཉམ་འབྲེལ་མཛད་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་འབྲུག་རྒྱལ་ཡོངས་དངུལ་ཁང་གི་ཁྲིམས་ལས་སྡེ་ཚན་དང་གཅིག་ཁར་17619998ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་ཟླ་ལྔ་པའི་ཚེས་28ལས་རང་ཟླ་དྲུག་པའི་ཚེས་4ཚུན་ཚོན་སློབ་སྐུ་བགྲེས་རྟ་མགྲིན་ཚེ་དབང་དབུ་བཞུགས་ཐོག་རྡོ་རྗེ་རྫོང་ནང་ལུ་སྦེ་སྒྲོལ་མ་གཡུ་ཐོག་བདེ་མཆོག་དང་བཅས་སྒྲོལ་མ་འབུམ་བསགས་ནི་དང་རྣམ་སྲས་ཚེ་རིང་མའི་ཕྱག་འགུགས་ཡང་གནང་ནི། དེ་ལས་སངས་རྒྱས་ཆོས་འཁོར་བསྐོར་བའི་དུས་དང་བསྟུན་སྒྲོལ་མའི་དབང་གནང་ཐོག་ལས་གྲོལ་གནང་ནི་ཨིནམ་ལས་ག་ར་གིས་ཐུགས་སྨོན་གནང་བར་བྱོན་གནང་ཟེར་འགོ་འདྲེན་པ་ཡོངས་ཀྱིས་ཞུ་བ་ཕུལཝ་ཨིན་མས། འབྲུག་པི་ཨེན་བི་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དྲུག་པའི་སྤྱི་ཚེས་1ལུ་དམིགས་བསལ་གྱི་ཡོངས་ཁྱབ་ཞལ་འཛོམས་ཚོགས་པའི་སྐབས་རའིཊ་ཤེར་བྱིན་ནི་གི་སྐོར་ལས་གྲོས་ཐག་བཅད་ཅི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་བགོ་བཤའ་རྐྱབ་མི་ཚུ་གིས་རང་སོའི་བགོ་བཤའ་ཐོབ་སྐལ་གྱི་དོན་ལུ་176120151་དང་77487283་དེ་ལས་ 17584525 གི་ནང་ལུ་འབྲེལ་བ་འཐབ་ནི་དང་ཡང་ན་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡན་ལག་ཡིག་ཚང་ཚུ་ནང་ལུ་བྱོན་གནང་ཟེར་ཨིན་མས། དེ་བཟུམ་སྦེ་ཁ་གསལ་སྦེ་མཁྱེན་འདོད་ཡོད་པ་ཅིན་ཡིག་ཚང་གི་དུས་ཚོད་ཁར་འབྲུག་པི་ཨེན་བི་དངུལ་ཁང་ཚད་འཛིན་དང་གཅིག་ཁར་ཀླད་ཀོར་2325936 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དྲི་ཤོག་ཚུ་ཡང་ཡོངས་འབྲེལ་འཆར་སྒོ་www.riseb.bt དང་www.risebl.org.bt དེ་ལས་www.drukpnbbank.bt ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་ག་ར་གིས་གོང་གི་གསལ་བསྒྲགས་འདི་ཐུགས་ཁར་བསྣམས་གནང་ཟེར་ཞུ་བ་འབདཝ་ཨིན་མས། རྒྱལ་ཁབ་ནང་ནད་ཡམས་ཀྱི་གནས་སྟངས་ལས་བརྟེན་ལྟ་བཤལ་ལས་ཁུངས་ལུ་ཐོ་སྦོམ་སྦེ་ར་ཕོག་སྟེ་ཡོདཔ་ལས་ལོག་སྟེ་ར་སྒྲིང་སྒྲིང་བཟོ་ནི་གི་དོན་ལས་ལྟ་བཤལ་ལས་ཁུངས་ཀྱིས་ཐབས་ལམ་ལེ་ཤ་ཅིག་ར་བཏོན་ཏེ་འདུག། ཏེ་ཐབས་ལམ་ཚུ་གི་གྲས་ལས་གཅིག་ལྟ་བཤལ་འདྲ་མཉམ་སྦེ་གོང་འཕེལ་བཏང་ནི་དང་ཡུན་བརྟན་ལྟ་བཤལ་གྱི་དོན་ལུ་ལམ་སྲོལ་ཉམས་སྲུང་འབད་ཐབས་ལུ་འབྲུག་གནས་སྐོར་ཟེར་མི་ལས་རིམ་ཅིག་སྒོ་འབྱེད་འབད་མི་འདི་ཨིན་མས། ཏེ་གནད་དོན་འདི་གི་སྐོར་ལས་ཁ་གསལ་སྦེ་མཁྱེན་ནི་གི་དོན་ལུ་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ལས་ལམ་སྲོལ་མཇུག་གནོན་འགོ་དཔོན་སངས་རྒྱས་དབང་ཕྱུག་དང་ལྟ་བཤལ་ལས་ཁུངས་ལས་ལྟ་བཤལ་ལག་ལེན་པ་པདྨ་བསམ་གྲུབ་དང་གཅིག་ཁར་འབྲེལ་བ་འཐབ་སྟེ་ལས་རིམ་ཅིག་ཕུལ་ནི་ཨིན། ཏེ་ད་ལྟོ་གི་ལས་རིམ་འདི་བཟུམ་ཅིག་འབད་བ་ཅིན་ཏེ་ནཱ་ཐིམ་ཕུག་ཀུན་གསལ་ཕོ་བྲང་ཏེ་སྟོན་པ་རྡོར་གདན་མ་གི་ཏེ་སྐུ་འདྲའི་རྩ་བ་ལས་སྦེ་ཕུལ་དོ་ཟེར་ཞུ་ནི། ཏེ་ད་རིས་ཏེ་ནཱ་འབོ་ནི་ལགས་ཏེ་ང་བཅས་ཀྱི་ལས་རིམ་ནང་ལུ་ཏེ་བཅའ་མར་གཏོགས་གནང་མི་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ལུ་ཏེ་དྲི་བ་དང་པ་ར་ཏེ་ནཱ་ལུ་ཞུ་དགོ་པས་ཟེར་ཞུ་ནི། ད་ང་བཅས་རྒྱལ་ཁབ་ནང་ལགས་ཏེ་ལོ་གསུམ་གྱི་ཧེ་མ་ལགས་ད་སྤྱི་ལོ་འབད་བ་ཅིན་2021གི་ལོ་ལུ་ལགས་ཏེ་ད་འབྲུག་གནས་སྐོར་གྱི་ལས་རིམ་ཟེར་སྨོ་ལགས། ཏེ་ད་དམིགས་བསལ་གྱི་ལྟ་བཤལ་གྱི་ལས་རིམ་ཅིག་དེ་སྦེ་འགོ་འཛུགས་འབད་དེ་འདུག་པ་ལགས། ཏེ་དུས་ཚོད་ཨ་ནེམ་ཅིག་ཁར་ལུ་ཏེ་འབྲུག་གནས་སྐོར་ཟེར་བའི་ལས་རིམ་འདི་དེ་སྦེ་འགོ་བཙུགས་དགོ་པའི་གི་དམིགས་ཡུལ་དམིགས་གཏད་གཙོ་བོ་ར་ག་ཅི་ཨིན་ན་ཟེར་ལགས། ཏེ་ཨ་ནི་སྐོར་ལས་གསུང་གནང་ལགས། ལགས་སོ་ལགས། དང་པ་ར་འབྲུག་རྒྱང་བསྒྲགས་ལས་འཛིན་ལུ་དེ་བཟུམ་སྦེ་གོ་སྐབས་གནང་མི་འདི་ལུ་འབྲུག་གནས་སྐོར་གྱི་སྐོར་ལས་གོ་བ་བརྡ་སྤྲོད་འབད་ནི་གི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཞུ་ནི་སྦེ་ཨིན་ལགས། འབྲུག་གནས་སྐོར་གྱི་ལས་རིམ་བཟོ་དགོ་པའི་དམིགས་ཡུལ་གཙོ་བོ་ར་ང་བཅས་རྒྱལ་ཁབ་ནང་ལུ་ཕྱི་དང་ནང་འཁོད་ཀྱི་ལྟ་བཤལ་འདི་ཚུ་རྒྱལ་ཁབ་དང་རྫོང་ཁག་མཐའ་དབུས་མེད་པར་བཀྲམ་སྤེལ་འབད་ནི་གི་དོན་ལས་ཨིན་ལགས། དམིགས་ཡུལ་གཅིག་འདི་འདི་ཨིན་ལགས། གཅིག་འདི་ང་བཅས་ལྟ་བཤལ་འདི་ཚུ་རྒྱལ་ཁབ་ནང་ལོག་ལོག་སྟེ་ཡང་བསྐྱར་དུ་ལོག་བྱོན་ཚུགས་ནི་གི་དོན་ལས་ཨིན་ལགས། གཅིག་འདི་ང་བཅས་ཀྱི་ལྟ་བཤལ་འདི་ཚུ་ང་བཅས་རྒྱལ་ཁབ་ནང་ལུ་མཐའ་དབུས་མེད་པར་འགྱོ་ཚུགས་ནི་གི་དོན་ལས་ཨིན་ལགས། དམིགས་ཡུལ་གཞི་རྩ་གསུམ་ཡོད་ཞུ་ནི་ཨིན་ལགས། ནཱ་ལས་ཞུ་དོ་བཟུམ་སྦེ་ར་ཨིན་ལགས། ད་སྤྱིར་བཏང་ང་བཅས་ར་གི་ད་འབྲུག་གནས་སྐོར་ཟེར་སླབ་ད་ལུ་ཏེ་ད་ལྟོ་ཚུན་ཚོད་ཨ་ནི་ལས་རིམ་འདི་གསརཔ་བཟུམ་ཅིག་སྦེ་སོང་ཨིན་མས་ལགས། ཏེ་ད་ཨིན་དེ་འབད་ཟེར་ཅི་རུང་ཏེ་ལས་རིམ་འདི་མ་པ་ང་བཅས་ར་གི་ད་ལྟོ་ཚུན་ཚོད་འབད་བ་ཅིན་འདི་ཏེ་ང་བཅས་གནས་སྐོར་འདི་ཚུ་རང་རང་སོ་གིས་སྦེ་འགྱོ་སྟེ་འདུག་མས་པ་ལགས། ཏེ་ད་རེས་འབད་སྒོ་ལས་ང་བཅས་ར་འབྲུག་ལྟ་བཤལ་ལས་ཁུངས་དང་དེ་ལས་ང་བཅས་སྲོལ་འཛིན་དེ་ལས་དེ་བཟུམ་སྦེ་གྲྭ་ཚང་ལྷན་ཚོགས་དེ་ལས་གྲྭ་ཚང་གཞུང་གྲྭ་ཚང་དེ་བཟུམ་སྦེ་དེ་ལས་ང་བཅས་ར་གི་ད་ལྟ་གསར་བརྗེ་ལྷན་ཚོགས་འདི་ཚུ་ག་ར་མཉམ་རུབ་ཀྱི་ཐོག་ལས་སྦེ་ཏེ་ང་བཅས་ཨ་ནི་བཟུམ་གྱི་ལཱ་འདི་ཏེ་ཨ་ནི་ལས་འགོ་བརྩམས་བརྩམསམ་ཨིན་ཟེར་ཞུ་ནི་ཨིན་ལགས། ད་གཙོ་བོ་ར་ད་ཅི་ནཱ་མཉམ་རོགས་ཀྱིས་ཞུ་དོ་བཟུམ་སྦེ་ར་ང་བཅས་ར་གི་ནང་འཁོད་ཀྱི་ལྟ་བཤལ་འདི་ཚུ་ཡར་རྒྱས་གཏང་ནི་གི་དོན་ལས་སྦེ་ལགས། དེ་བཟུམ་སྦེ་དེ་ལས་གཉིས་པ་ཚུ་ད་ལུ་ང་བཅས་ར་ཕྱིའི་ལྟ་བཤལ་འདི་ཚུ་ལོག་ནཱ་ད་ལྟོ་ཚུན་ཚོད་འདི་ཚར་གཅིག་འོང་སྦེ་ལོག་སྟེ་ནཱ་འོང་ནི་གི་ཁོང་གིས་མི་འོང་པས་ལགས། ཏེ་ད་ལྟོ་གི་ཨ་ནི་ལས་རིམ་དང་ཨིནམ་ཅིག་འབད་བ་ཅིན་ཚར་གཅིག་འོང་སྦེ་ད་རུང་ལོག་སྟེ་ཁོང་གི་ལྷ་ཁང་འདི་ཨ་ནི་སྦེ་ལྷ་ཁང་དང་གནས་འདི་ཚུ་མཇལ་སྦེ་ལོག་ཤུལ་མ་ལྷག་འཕྲོ་འདི་ཚུ་ད་རུང་ཁོང་གིས་ལོག་ཅི་ལོག་ཅི་མཇལ་ནི་གི་དོན་ལས་སྦེ་གོ་སྐབས་ཅིག་ཨ་ནི་གི་དོན་ལས་ཨིན་ཟེར་ཨ་ནི་སྦེ་ཞུ་དོ་ལགས། ལགས་ད་ཏེ་ང་རའི་གི་ཧ་གོ་ཐངས་ལས་འབད་བ་ཅིན་ད་ཨ་ནི་འབྲུག་གནས་སྐོར་ཟེར་བའི་ལས་རིམ་འགོ་བཙུགས་དགོ་པའི་གི་དམིགས་ཡུལ་གཙོ་བོ་ཅིག་འདི་ད་ང་བཅས་ནང་འཁོད་ལྟ་བཤལ་ཚུ་འདྲ་མཉམ་སྦེ་ཡར་རྒྱས་གཏང་ནི་དང་ཏེ་ང་བཅས་ལམ་ལུགས་སྲོལ་ཚུ་ཉམས་སྲུང་འབད་ཐབས་ཀྱི་དོན་ལུ་ཨིན་མས་སྨོ་ལགས། ད་ང་གིས་ལགས་ད་འདི་རང་རྐྱང་གི་དོགས་པ་ཨིན་ཟེར་ཞུ་ནི་ལགས། ཏེ་ང་གིས་ད་ལྟ་མི་སྡེ་དང་ཅིག་ཕེསི་བུཀ་ནང་ལས་ཕར་མཐོང་དོ་བཟུམ་ཅིག་འབད་བ་ཅིན་ལགས་ཏེ་གནས་སྐོར་གནས་སྐོར་ཟེར་སྨོ་ལགས། ཏེ་གནས་སྐོར་གྱི་ལས་རིམ་འདྲ་མིན་སྣ་ཚོགས་འགོ་འདྲེན་འཐབ་སྟེ་གིས་སྦེ་དེ་སྦེ་ཁྱབ་བསྒྲགས་འབད་ས་མཐོང་ཡི་ལགས། ད་ཨ་ནི་མི་སྡེ་དང་ཅིག་ཕེསི་བུཀ་ནང་ལས་ཕར་ཁྱབ་བསྒྲགས་འབད་བའི་གི་གནས་སྐོར་གྱི་ལས་རིམ་དང་ཏེ་ད་ལྟོ་འབྲུག་གནས་སྐོར་གྱི་ལས་རིམ་གཉིས་ཀྱི་བར་ན་ལུ་ཁྱད་པར་ག་དེ་སྦེ་ཡོད་ག་ཟེར་ཡང་ཅིན་འདི་གཉིས་གཅིག་མཚུངས་སྦེ་ཨིན་ན་ཟེར་ལགས། ག་ཅི་སྨོ་ཟེར་ན་ད་ང་རྐྱངམ་ཅིག་མེན་ལགས། ཏེ་གཞན་མི་ང་བཅས་མི་སེར་ཆ་ཁྱབ་ཀྱིས་ཏེ་ཨ་ནི་ལས་རིམ་གཉིས་འདི་ཏེ་གཅིག་འོང་ནི་མས་ཟེར་དེ་སྦེ་ཐུགས་བསམ་བཞེས་ནི་གི་འབྱུང་སྲིད་ནི་མས་པ་ལགས། ཐུགས་བསམ་ཨ་ནི་དེ་སྦེ་མནོ་སྲིད་ནི་མས་ལགས། ཨ་ནི་འབད་ནི་གི་ནཱ་གི་ཁ་ཐུག་ལས་དོགས་སེལ་ཅིག་ལགས། ལགས་སོ་ལགས། ད་ལྟོ་གི་དྲི་བ་འདི་འབྲུག་གནས་སྐོར་དང་དེ་ལས་གདོང་དེབ་ནང་ལས་ཕར་ཁྱབ་བསྒྲགས་འབད་མི་གི་སྐོར་ལས་ཁྱད་པར་ཨིན་པས་ལགས། འབྲུག་གནས་སྐོར་ཟེར་མི་འདི་གནས་དང་ལྷ་ཁང་རྩ་ཆེན་ 108ཨིན་ལགས། དེ་ནང་ལུ་འགྲེམས་རྟགས་ཀི་དེབ་ཡོད་ལགས། དེ་ནང་ལས་ཐིའུ་རྐྱབ་ནི་ཡོད་ལགས། འབྲུག་གནས་སྐོར་འབད་བ་ཅིན་ཐིའུ་རྐྱབ་ནི་རང་གི་ངོ་སྦྱོར་བཟུམ་ཅིག་ཨིན་པས་ལགས། དེ་ལས་གདོང་དེབ་ནང་ལས་ཕར་བྱིན་མི་འདི་གནས་ཀྱི་སྐོར་ལས་བྱིན་མི་དར་ཁྱབ་འབད་མི་འདི་ཏེ་ལས་རིམ་སྒེར་གྱི་ཨ་ནི་ལས་སྡེ་འདི་ཚུ་གིས་སྦེ་སྡེ་ཚན་བཟོ་སྦེ་གནས་སྐོར་འཁྱིད་མི་འདི་ཨ་ནི་ཨིན་པས་ཞུ་ནི་ཨིན་ལགས། ཅིག་ཨ་ནཱ་ལུ་ད་ལྟོ་ནངས་པ་ད་རེས་ནངས་པ་ང་བཅས་ར་ཨ་ནི་བཟུམ་སྒེར་གྱིས་སྦེ་ཨ་ནི་བཟུམ་གནས་སྐོར་འཁྱིད་མི་ལེ་ཤ་འདུག་པ་ལགས། ད་ཨ་ནི་འབདཝ་ད་ལུ་ཏེ་ད་ང་བཅས་ར་འབྲུག་ལྟ་བཤལ་ལས་ཁུངས་དེ་བཟུམ་སྦེ་དེ་ལས་ང་བཅས་སྲོལ་འཛིན་དང་རྫོང་ཁག་གོང་འཕེལ་ལས་ཁུངས་ཨ་ནི་ཚུ་ག་ར་ཆ་གཅིག་ང་བཅས་ར་མཉམ་འབྲེལ་ཐོག་ལས་གསུང་གྲོས་གནང་དགོཔ་ཅིག་འདུག་པ་ལགས། ད་ང་བཅས་ཀྱི་ཨ་ནི་འགྲེམས་སྟོན་ཀི་དེབ་འདི་ཚུ་ད་ཁོང་གིས་ཁོང་ལུ་ཡང་ཨ་ནི་བཟུམ་སྦེ་འབད་བ་ཅིན་ཁོང་གིས་ཨ་ནི་འགྲེམས་སྟོན་ཀི་དེབ་འདི་ཉོ་འབག་སྦེ་ཏེ་ཁོང་ར་ཨ་ནི་སྒེར་གྱི་འཁྱིད་འགྱོ་མི་ཚུ་ཏེ་ཁོང་ར་ས་གོ་ནང་འགྱོ་འབདཝ་ད་ལུ་ས་གོ་ནང་ལྷོདཔ་ཅིག་ད་ལྟོ་ནཱ་མཉམ་རོགས་ཀྱིས་ཞུ་དོ་བཟུམ་སྦེ་ར་ས་གོ་ནང་ལྷོདཔ་ཅིག་ཟེར་ང་ས་གོ་འདི་ནང་ལུ་གནས་འདི་མཇལ་ཡི་ཟེར་ཅིག་དེ་ནང་བཞུགས་མི་གི་ཏེ་བླམ་འབད་རུང་ཏེ་རྐང་མགྱོགས་འབད་རུང་ཡང་ཅིན་སྐྱེ་དངོས་འབད་རུང་དེ་ཚུ་གིས་སྦེ་དེ་ལས་ཨ་ནི་ཐིའུ་འདི་རྐྱབ་བྱིན་ཡོད་པ་ལགས། ད་ཨ་ནི་ཚུ་ད་རེས་ནངས་པ་གནས་མཇལ་བ་འདི་འགྱོཝ་ཨིན་པས། དེ་འབདཝ་ད་ལུ་ཨ་ནི་ཀི་དེབ་འདི་ཉོ་འབག་ནི་གི་ཨ་ནི་མིན་འདུག་པ་ལགས། མི་གིས་མི་ཤེས་མི་མཁྱེན་མས་པ་ལགས། ད་ནཱ་ལས་ཕར་བཟུམ་ཅིག་འབད་བ་ཅིན་འདི་ད་ཨ་ནི་བཟུམ་སྒེར་གྱི་འཁྱིད་འགྱོ་མི་ཚུ་གིས་ཏེ་ར་ཨ་ནི་ཀི་དེབ་འདི་ཚུ་ཏེ་འགྲེམས་སྟོན་གྱི་ཨ་ནི་འགྲེམས་རྟགས་འདི་ཏེ་མཉམ་བྱོན་སྦེ་འབད་བ་ཅིན་འདི་དེ་གིས་གནམ་མེད་ས་མེད་ཁེ་ཕན་སྦོམ་འདུག་ཟེར་མནོཝ་མས་ལགས། ཏེ་རང་གིས་ང་གིས་ཨ་ནེམ་ཅིག་གནས་མཇལ་ཚུགས་ཅིག་རང་གིས་ཐོ་བཞག་ནི། དེ་ལས་ཅིག་འདི་ད་ཅི་ནཱ་མཉམ་རོགས་ཀྱིས་ཞུ་དོ་བཟུམ་སྦེ་དྲན་ཐོ་ཅིག་འོང་ནི་མས་པ་ལགས། རང་གི་རྗེས་དྲན་བཟུམ་ཅིག་མས་པ་ལགས། ཨ་ནི་བཟུམ་སྦེ། ལགས་སོ། གཙོ་བོ་ར་ད་འབྲུག་གནས་སྐོར་དང་ཏེ་ད་ཕར་མི་སྡེ་བརྡ་བརྒྱུད་ཕེསི་བུཀ་ནང་ལས་ཁྱབ་བསྒྲགས་འབད་བའི་གི་གནས་སྐོར་གྱི་ལས་རིམ་གཉིས་ཀྱི་བར་ན་ལུ་སྤྱིར་བཏང་གི་ད་ཁྱད་པར་འདི་ད་གནས་སྐོར་གྱི་འགྲེམས་རྟགས་དཔེ་དེབ་འདི་ཨིན་མས་སྨོ་ལགས། ཨ་ནི་གཉིས་ཀྱི་ཁྱད་པར་ཆགས་དོ་འོང་ནི་མས་སྨོ་ལགས། ལགས་སོ། བཀའ་དྲིན་ཆེ་ལགས། ལགས་སོ། ད་ཨ་ནི་འབྲུག་གནས་སྐོར་གྱི་ལས་རིམ་འོག་ལུ་ལགས་ཏེ་ང་བཅས་རྒྱལ་ཁབ་ནང་ད་བྱིན་ཅན་གྱི་ས་གོ་རྒྱལ་རབས་ཅན་གྱི་ས་གོ་ཁག་108ངོས་འཛིན་འབད་དེ་འདུག་པ་ལགས། ཏེ་ཨ་ནི་ས་གོ་འདི་ཚུ་འདི་གཞི་ག་ཅི་ལུ་བཞག་སྟེ་ངོས་འཛིན་འབད་འབདཝ་ཨིན་ན་ཟེར་ག་དེ་སྦེ་ངོས་འཛིན་འབད་འབདཝ་སྨོ་ཟེར། ཏེ་ད་རྫོང་ཁག་འབད་བ་ཅིན་རྫོང་ཁག་20ནང་ལས་ཕར་ར་ཏེ་ཨ་ནི་ངོས་འཛིན་འབད་ཁྱབ་སྟེ་ཡོད་ག་ཟེར་ལགས། ལགས་སོ་ལགས། ད་དང་པ་ར་ཨ་ནི་ལགས་ང་བཅས་ཀྱི་ད་འབྲུག་ལྟ་བཤལ་ལས་ཁུངས་དང་ང་བཅས་སྲོལ་འཛིན་ཏེ་གྲྭ་ཚང་གཞུང་གྲྭ་ཚང་ཏེ་གསར་བརྗེ་ལས་ཁུངས་དང་པ་ར་ང་བཅས་ཀྱིས་ཨ་ནི་གི་ངོས་འཛིན་འབད་བའི་མ་འབད་བའི་ཧེ་མ་ར་ང་བཅས་ར་ནང་འཁོད་ལུ་ང་བཅས་ཀྱིས་ཞལ་འཛོམས་ཐེངས་ལེ་ཤ་ཅིག་ར་བྱུང་ཡི་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱིས་བཙག་འཐུ་འབདཝ་ད་གི་ང་བཅས་ཀྱི་སྒྲིག་གཞི་ལམ་ལུགས་ཅིག་ལགས། ད་སྒྲིག་གཞི་ལམ་ལུགས་འདི་ག་དེ་སྦེ་ཡོདཔ་སྨོ་ཟེར་བ་ཅིན་དང་པ་ར་ད་དཔྱེ་འབད་བ་ཅིན་འདི་ལྷ་ཁང་108འདི་ཨ་ནི་སྦེ་བལྟ་བ་ཅིན་འདི་སྤ་རོ་དང་བུམ་ཐང་ལུ་ར་108ཐོན་ཚུགས་པས་ལགས། དེ་འབདཝ་ད་ལུ་ང་བཅས་ཀྱིས་ཨ་ནི་སྦེ་མ་འབད་ལགས། ང་བཅས་ར་གི་རྫོང་ཁག་20ཟེརཝ་ད་ལུ་ད་ལྟོ་ང་བཅས་རྫོང་ཁག་19འདི་ཅིག་ང་བཅས་ཀྱིས་གདམ་འཐུ་འབད་དེ་འབད་ལགས། ད་ཨ་ནི་རྫོང་ཁག་19གི་ནང་ལས་ད་ལྟོ་ཐིམ་ཕུག་བཟུམ་ཅིག་འབད་བ་ཅིན་ཐིམ་ཕུག་ལུ་ང་བཅས་ཀྱི་འབྲུག་གནས་སྐོར་གྱི་ས་གོ་ཁག་16འདི་ཅིག་ཡོད་ལགས། ཐིམ་ཕུག་ནང་འཁོད་ར་ཐིམ་ཕུག་ནང་འཁོད་ལུ་ཁག་16ཡོད་ལགས། ད་དེ་བཟུམ་སྦེ་དེ་ལས་ང་བཅས་བུམ་ཐང་བཀྲ་ཤིས་སྒང་སྤ་རོ་དེ་ལས་ད་ཨ་ནི་བཟུམ་མོང་སྒར་ཨ་ནི་ཚུ་བཀྲ་ཤིས་གཡང་རྩེ་ཨ་ནི་ཚུ་ནང་ལས་ལ་ཅིག་བདུན་བདུན་ལ་ཅིག་10་རེ་ཨ་ནི་བཟུམ་གདམ་འཐུ་འབད་དེ་གདམ་འཐུ་འབདཝ་ད་དང་པ་ར་ཨ་ནི་ས་གོ་འདི་གནམ་མེད་ས་མེད་རྩ་ཆེ་ཏོག་ཏོ་བྱིན་རླབས་ཡོད་མི་གནམ་མེད་ས་མེད་ང་བཅས་རའི་གནས་ཆེན་འདི་ཚུ་དང་པ་ར་ཨ་ནི་བཟུམ་གདམ་འཐུ་འབད་ཡི་ལགས། ཏེ་འདི་ཚུ་གདམ་འཐུ་འབདཝ་ད་ཐང་ར་ང་བཅས་ར་གིས་གདམ་འཐུ་འབདཝ་མེན་པར་དང་པ་ར་ང་བཅས་ཀྱི་ས་གནས་གཞུང་རྫོང་ཁག་བདག་སྐྱོང་དེ་ལས་ཏེ་དེ་ནང་ཡོད་མི་བླམ་སློབ་དཔོན་དེ་ལས་ང་བཅས་མར་རྫོང་ཁག་གི་སྲོལ་འཛིན་འགོ་དཔོན་འདི་ཚུ་དང་དེ་ལས་ང་བཅས་ར་གི་འབྲུག་ལྟ་བཤལ་གྱི་ཕྱག་ལཱ་གནང་མི་རྫོང་ཁག་ལུ་ཕར་ཡོད་མི་འདི་ཚུ་དང་གཅིག་ཁར་ལུ་དང་པ་ཁོང་ར་ནང་འཁོད་ལུ་སྦེ་གསུང་གྲོས་གནང་སྟེ་སྦེ་ཁོང་གི་ལྷ་ཁང་ཐོག་ཁོང་ར་ནང་ལུ་གནམ་མེད་ས་མེད་རྩ་ཆེ་ཏོག་ཏོ་ཨ་ནི་བཟུམ་ཡོད་མི་གི་དེ་ལས་གནས་གནམ་མེད་ས་མེད་ཡ་མཚན་ཆེ་ཏོག་ཏོ་ཡོད་མི་བྱིན་རླབས་ཅན་ཡོད་མི་འདི་ཚུ་ཏེ་ཁྱོད་ར་གི་ཐོ་ཧ་ལམ་ཅིག་15་16འདི་ཐོ་འདི་བཟོ་སྟེ་ནཱ་བཏང་ཟེར། དེ་ལས་སྦེ་ནཱ་ལྷོདཔ་ད་ལུ་ང་བཅས་ར་གི་ནང་ལུ་ཏེ་དེ་ནང་ལུ་ཨ་ནི་ཚོགས་པ་ཅིག་ཡོད་ལགས། ཏེ་ཨ་ནི་ཚོགས་པ་གིས་སྦེ་ཨ་ནི་ནང་ལས་ང་བཅས་རིམ་པ་བཞིན་དུ་སྦེ་ཨ་ནི་འདི་འབད་བ་ཅིན་འདི་འོས་འབབ་འདུག་ཟེར། ཨ་ནི་འདི་ལྟ་བཤལ་ལྷ་ཁང་108ཀྱི་གྲངས་སུ་བཙུགས་དོ་འདྲཝ་ཅིག་འབད་བ་ཅིན་གནམ་མེད་ས་མེད་ཏེ་མི་ལུ་གནམ་མེད་ས་མེད་ཀྱི་གནས་མཇལ་བར་འགྱོ་ནི་གི་གནམ་མེད་ས་མེད་གོ་སྐབས་ལེགས་ཤོམ་ཨིན་པས་ཟེར། ཏེ་ང་བཅས་ར་གིས་ཨ་ནི་ནང་ལས་གདམ་འཐུ་རྐྱབ་སྟེ་སྦེ་ཏེ་ང་བཅས་ཨ་ནི་སྦེ་འབདཝ་ཨིན་ལགས། ད་108བཞག་དགོ་མི་འདི་ཏེ་ད་དཔྱེ་འབད་བ་ཅིན་ཏེ་ང་བཅས་ར་གི་ལགས་རྒྱལཔོ་སྲོང་བཙན་སྒམ་པོ་གིས་སྦེ་ཏེ་ལྷ་ཁང་108བཞེངས་ཡི་ཟེར། ཅིག་གཞི་ཨ་ནི་ལུ་བཞག་སྟེ་སྦེ་དེ་ལས་ང་བཅས་དཔྱེ་འབད་བ་ཅིན་ཏེ་ང་བཅས་ར་མཆོད་རྟེན་ཅིག་སྐོར་ར་རྐྱབ་སྟེ་འབད་ཟེར་ར་ད་རིས་ང་མཆོད་རྟེན་འདི་108སྐོར་ར་རྐྱབ་ཅི་ཟེར། གཞི་ཨ་ནི་ལུ་བཞག་སྟེ་སྦེ་ཀི་དེབ་འདི་ནངས་པ་ནང་ལྷ་ཁང་108ང་བཅས་ཀྱིས་མཇལ་དཔ་འདྲཝ་ཅིག་འབད་བ་ཅིན་གནས་108མཇལ་དཔ་འདྲཝ་ཅིག་འབད་བ་ཅིན་ཨ་ནི་ཏེ་ད་ཅི་ནཱ་མཉམ་རོགས་ཀྱིས་ཞུ་དོ་བཟུམ་སྦེ་ང་བཅས་ཀྱིས་ཨ་ནི་ད་ཨ་ནི་དཔེ་དེབ་འདི་ཏེ་ཤུལ་ལས་རང་གིས་བཏོན་སྦེ་ཏེ་བཞག་བཏུབ་ནི་གི་མནོ་བསམ་འདུག་པ་ལགས། དགོས་པ་སྦོམ་འདུག་ཟེར་ཞུ་ནི་ཨིན་ལགས། ལགས། ལགས། ཏེ་ད་ཅི་ནཱ་གོང་ལུ་གསུངས་གནང་དོ་སྨོ་ལགས། ད་ཨ་ནི་འབྲུག་གནས་སྐོར་གྱི་ལས་རིམ་ནང་ལུ་ཏེ་ད་ང་བཅས་འབྲུག་པའི་མི་སེར་རྐྱངམ་ཅིག་མེན་པར་ཕྱི་སྨོ་ལགས་ཕྱི་རྒྱལ་ཁབ་ཀྱི་མི་སེར་ལྟ་བཤལཔ་ཚུ་གིས་ཡང་བཅའ་མར་གཏོགས་ཆོག་ཟེར་ལགས། ད་ཨ་ནི་འབྲུག་གནས་སྐོར་གྱི་ལས་རིམ་ནང་ལུ་བཅའ་མར་གཏོགས་དགོ་པ་ཅིན་ལགས་ཏེ་ད་འདི་གི་འབྲེལ་གཏོགས་ལམ་ལུགས་འདི་ཚུ་ག་དེ་སྦེ་ར་ཡོད་ག་ཟེར། ག་ཅི་སྨོ་ཟེར་ན་ད་དཔེ་ང་ར་ལུ་ཞབས་ཏོག་ཅིག་འབད་བ་ཅིན་ཏེ་ང་གིས་འབྲུག་གནས་སྐོར་གྱི་ ཁེ་ཕན་འབྱུང་ནི་གི་གཅིག་གཅིག་ཨ་ནི་མས། གསུམ་པ་ཟེརཝ་ད་ལུ་ད་ང་བཅས་རའི་འབྲུག་པའི་མི་ཟེར་རུང་འདྲ་ཏེ་ཕྱི་ཁ་གི་ལྟ་བཤལཔ་ཨིན་དེ་སྦེ་ཟེར་རུང་ང་བཅས་ཨ་ནི་ལ་ཕྱི་ནང་ལུ་ཁྱིམ་ཨ་ནི་ང་བཅས་ཀྱི་ཨ་ནི་ད་ཧོམ་སི་ཊེ་ཟེར་སླབ་མས་པ་ལགས། ཨ་ནི་ཚུ་ད་ཡང་ཁོང་ལུ་གནམ་མེད་ས་མེད་གོ་སྐབས་ལ་ལུ་ཅིག་ནང་ལུ་ཧེ་མ་འབད་བ་ཅིན་འདི་ཨ་ནཱ་ལུ་སྡོད་མི་འདི་ང་བཅས་ར་གི་ཕྱི་གི་ལྟ་བཤལཔ་རྐྱངམ་ཅིག་མས་པ་ལགས། ད་ལྟོ་ང་བཅས་ཨ་ནི་སྦེ་མཇལ་བལྟཝ་ད་ལུ་ང་བཅས་ར་གི་ནང་འཁོད་ཀྱི་ལྟ་བཤལཔ་འདི་ཚུ་ཨ་ནི་བཟུམ་ནང་ལུ་ཅིག་འབད་བ་ཅིན་ཕར་ང་བཅས་ར་གི་སྒང་སྟེང་དགོན་པ་ཕོབ་སྦྱིས་ཁ་ལུ་བཟུམ་ཅིག་འབད་བ་ཅིན་ང་བཅས་ར་གི་འབྲུག་པའི་འདི་ཚུ་ཡང་ཏེ་ས་གོ་འདི་ནང་འགྱོ་གནས་མཇལ་དེ་ལས་ཏེ་ད་ཨ་ནི་སྦེ་ཏེ་ད་ཨ་ནི་བཟུམ་གྱི་ཁྱིམ་ནང་ལུ་ཏེ་སྡོད་སྦེ་འབདཝ་ད་ལུ་འདི་གིས་ཏེ་ང་བཅས་མི་སྡེ་ལུ་འདི་ཏེ་ཁེ་ཕན་སྦོམ་སྦེ་ར་འདུག་ཟེར་ཞུ་ནི་ཨིན་ལགས། ལགས། ལགས། ཨ་ནི་འབྲུག་གནས་སྐོར་གྱི་ལས་རིམ་ལས་བརྟེན་ཏེ་གིས་སྦེ་ཏེ་ད་འབྲུག་པའི་གནས་སྐོརཔ་ལུ་རྐྱངམ་ཅིག་མེན་པར་ཏེ་ད་ཕྱིའི་ལྟ་བཤལཔ་ལུ་རྐྱངམ་ཅིག་མེན་པར་ང་བཅས་མི་སྡེ་ལུ་ཡང་ཏེ་ག་དེམ་ཅིག་ཕན་ཐོགས་ཡོདཔ་ཨིན་ན་ཏེ་ཁ་གསལ་སྦེ་གསུང་གནང་མི་འདི་ལུ་བཀའ་དྲིན་ཆེ་ལགས། ལགས་སོ། ད་ཅི་གོང་ལུ་ཏེ་ནཱ་བུ་གིས་གསུང་གནང་དེ་སྨོ་ལགས། ཏེ་ད་ང་བཅས་ཐིམ་ཕུག་ནང་འཁོད་ནང་ར་ཏེ་ད་རྒྱལ་རབས་ཅན་གྱི་ས་གོ་གནས་ཁག་16་དེ་ཅིག་ངོས་འཛིན་འབད་དེ་ཡོད་ཟེར་ལགས། ད་ཐིམ་ཕུག་ནང་འཁོད་ནང་ལུ་ཏེ་ད་ཨ་ནི་འབྲུག་གནས་སྐོར་ལས་བརྒྱུད་དེ་གིས་སྦེ་ཏེ་ཡང་ཅིན་ལྟ་བཤལ་འབད་དེ་འབད་རུང་འདྲ་གནས་སྐོར་སྦེ་བྱོན་དགོ་པ་ཅིན་ཏེ་ས་གནས་གནས་ག་ཏེ་དང་ག་ཏེ་ལས་ཕར་ཡོད་ག་ག་ཏེ་ལས་འགོ་བཙུགས་པ་ཅིན་དྲག་ག་ཟེར་ལགས། ཨ་ནི་གི་སྐོར་ལས། ལགས་སོ། ད་ཅི་གོང་ལུ་ཞུ་དོ་བཟུམ་སྦེ་ར་ཨིན་ལགས། ད་ང་བཅས་ཀྱི་ཐིམ་ཕུག་ལུ་བཟུམ་ཅིག་འབད་བ་ཅིན་ཏེ་ད་ལྷ་ཁང་དགོན་སྡེ་རྫོང་གཞིས་ཁག་16་དེ་ཅིག་ཏེ་གདམ་འཐུ་འབད་དེ་ཡོད་པས་ལགས། ལགས། ད་ཨ་ནི་འབདཝ་ད་དང་པ་ར་ཏེ་ང་བཅས་ད་ཡར་ལས་མར་སྦེ་འགོ་བཙུགས་འགྱོ་ཅིག་འབད་བ་ཅིན་དང་པ་ར་ཏེ་ཡར་ང་བཅས་རའི་ཡར་ལྕགས་རི་ཏེ་སྒྲུབ་སྡེ་ལྟེ་བ་འདི་ཏེ་ང་བཅས་ར་གི་ཞབས་དྲུང་རིན་པོ་ཆེ་གི་ཏེ་གདན་ས་གཙོ་བོ་ཅིག་ཨིན་མས་ལགས། ཨ་ནི་འབད་ནི་འདི་གིས་ཏེ་ལྕགས་རི་དེ་བཟུམ་སྦེ་དེ་ལས་རྟ་མགོ་ཆོས་དབྱིངས་རྫོང་ཡོད་ལགས། ཏེ་ཡར་ལས་མར་སྦེ་འབད་བ་ཅིན་ཏེ་ང་བཅས་ནཱ་བདེ་ཆེན་ཕོ་བྲང་ཏེ་དགེ་འདུན་སློབ་གྲྭ་དེ་བཟུམ་སྦེ་དེ་ལས་ཏེ་ཡར་མདོ་སྡེ་བྲག་དེ་ལས་འབྲུག་དབང་འདུས་རྩེ་དེ་ལས་ང་བཅས་རའི་ལྕང་སྒང་ཁ་ཡང་གནམ་མེད་ས་མེད་ཡོངས་གྲགས་ཨིན་ལགས། ཏེ་ལྕང་སྒང་ཁ་དེ་བཟུམ་སྦེ་དེ་ལས་ང་བཅས་ནཱ་དགོངས་རྫོགས་མཆོད་རྟེན་དེ་ལས་ཏེ་ནཱ་སྟོན་པ་རྡོར་གདན་མ་དེ་ལས་དེ་བཟུམ་སྦེ་ང་བཅས་ར་གི་ཞབས་དྲུང་རིན་པོ་ཆེ་གི་ཏེ་ད་རྫོང་གཞིས་འགོ་དང་པ་འདི་ཏེ་སུམ་ཐོག་ཁ་རྫོང་ཨིན་པས། ཏེ་སུམ་ཐོག་ཁ་རྫོང་འདི་ཏེ་ང་བཅས་ཀྱི་ཨ་ནི་གི་16་གི་གྲལ་ཁར་ཡོད་ལགས། དེ་བཟུམ་སྦེ་དེ་ལས་ཡར་རྟ་ལ་ཁ་རྟ་ལ་ཁ་གི་རྫོང་དེ་ལས་ཕར་ང་བཅས་འབད་བ་ཅིན་ཏེ་ད་རྡོ་རྗེ་ལྷ་ཁང་ལུ་འབྲུག་དབང་རྒྱལ་གྱི་ཏེ་ནཱ་ཁྲོམ་ཚོགས་སྣ་ཚོགས་ཁང་ཨ་ནི་ལྷ་ཁང་འདི་ཚུ་ཡོད་ལགས། དེ་ལས་ནཱ་ལས་མར་འབད་བ་ཅིན་ཏེ་མར་སྤྱི་གཞི་དགོན་པ་དེ་ལས་དེ་བཟུམ་སྦེ་དེ་ལས་མར་ཚ་ལུ་གནས་ཏེ་ནཱ་ས་དམར་རྫིང་ཁ་འབད་བ་ཅིན་ས་དམར་རྫིང་ཁ་གི་མར་བྲག་ནག་བྲག་ནག་ས་དམར་རྫིང་ཁ་གནས་ཡར་ལུ་རྟ་མགྲིན་གྱི་གནས་ཏེ་ཨ་ནི་ཚུ་ག་ར་ང་བཅས་ཨ་ནི་བཟུམ་སྦེ་ཨ་ནི་ཡོད་ཟེར་ཞུ་ནི་ཨིན་ལགས། ལགས་སོ་བཀའ་དྲིན་ཆེ་ལགས། ལགས་སོ་ཏེ་ད་རུང་ད་ཅི་ནཱ་གོང་ལུ་གསུང་གནང་དེ་སྨོ་ལགས། ཏེ་ད་ང་བཅས་རྒྱལ་ཁབ་ནང་ལུ་ཏེ་ད་རྒྱལ་རབས་ཅན་གྱི་ས་གནས་ཁག་108་འདི་ཏེ་ད་རྫོང་ཁག་20་ནང་མེན་པར་རྫོང་ཁག་19་ནང་རྐྱངམ་ཅིག་ངོས་འཛིན་འབད་དེ་ཡོད་ཟེར་ལགས། ཏེ་རྫོང་ཁག་ག་ཏེ་ནང་ཏེ་ངོས་འཛིན་འབད་དེ་མེདཔ་ཨིན་ན་ཏེ་རྫོང་ཁག་ག་ཏེ་ལས་ཕར་གནས་ག་ཅི་མེད་དེ་ངོས་འཛིན་འབད་དེ་ཡོད་ག་ཨ་ནི་གི་སྐོར་ལས་ཅིག་ལགས། ད་ལྟོ་ང་བཅས་ཀྱི་ཨ་ནི་ཐེངས་དང་པ་ནང་ལུ་འདི་ཏེ་ད་ནཱ་ཁྱོད་ར་གིས་གསུང་དོ་བཟུམ་སྦེ་ར་ང་བཅས་ཀྱི་རྫོང་ཁག་19་ནང་ལུ་འཁྱིད་དེ་ཡོད་ལགས། ད་19་གྲལ་ཁ་ལས་འབད་བ་ཅིན་ད་ལྟོ་བསམ་རྩེ་གི་འདི་ད་ལྟོ་ཨ་ནི་གི་གྲལ་ཁར་མ་ཚུད་ལགས། ཏེ་མ་ཚུད་མི་འདི་ཏེ་མར་ལུ་ད་ལྟོ་གནམ་མེད་ས་མེད་ཅིག་ང་བཅས་ར་གི་གནས་དང་ཏེ་རྫོང་གཞིས་གནམ་མེད་ས་མེད་ཅིག་མེད་ནི་འདི་གིས་ད་ཤུལ་མ་གི་ནང་ལུ་ད་རུང་བསྐྱར་ཞིབ་ཅིག་འབདཝ་ད་འབད་བ་ཅིན་ཏེ་དེ་ནང་ད་རུང་ཨ་ནི་སྦེ་བསྐྱར་ཞིབ་འབད་འབད་དེ་དགོ་པས་ལགས། ད་ཨ་ནི་བཟུམ་སྦེ་ཤུལ་མ་གི་ནང་འབད་བ་ཅིན་འདི་ཏེ་བསམ་རྩེ་འདི་ཚུ་ཚུད། ཏེ་ད་ལྟོ་བཟུམ་ཅིག་འབད་བ་ཅིན་འདི་ད་ང་བཅས་ད་ནཱ་ལས་ཕར་འབད་བ་ཅིན་སྤ་རོ། ད་སྤ་རོ་བཟུམ་ཅིག་འབད་བ་ཅིན་ཏེ་སྤ་རོ་གི་ཡར་ཆུ་ཕོ་གནས་ལོ་ར་རྒྱའི་གནས་ལོ་འདི་ཚུ་གནམ་མེད་ས་མེད་རྩ་ཆེ་ཏོག་ཏོ་ཨིན་པས་ལགས། ཨ་ནི་ཚུ་ང་བཅས་ཚུད་དེ་ད་ནཱ་ལས་ཕར་སྤུ་ན་ཁ་བཟུམ་ཅིག་འབད་བ་ཅིན་སྤུ་ན་ཁ་ལུ་དེ་ལས་ང་བཅས་ཡར་ད་སེའུ་ལ་ལོ་དེ་ལས་ཏེ་ཡར་དངོས་གྲུབ་ཆུ་དེ་བཟུམ་སྦེ་འཆི་མེད་ལྷ་ཁང་དེ་ཚུ་མ་པ་ཨིན་ནི་འདི་ཡོངས་གྲགས་ཨིན་མས། ཨིན་ནི་སྦེ་ཟེར་ཅི་རུང་ང་བཅས་ཀྱིས་ཨ་ནི་ནང་ལུ་ཚུད་དེ་ཚུད་ཚུདཔ་འདྲཝ་ཅིག་འབད་བ་ཅིན་ཏེ་ཁོང་གིས་ཨ་ནི་གནས་འདི་ང་གིས་མཇལ་ཡི་ཟེར། ད་ཅི་གོང་ལུ་ཞུ་དོ་བཟུམ་སྦེ་གནས་མཇལ་བ་འདི་འགྱོཝ་ཨིན་མས། དེ་འབདཝ་ད་ལུ་ཐོ་བཞག་ནི་མིན་འདུག་པ་ལགས། ད་ལྟོ་བཟུམ་ཅིག་འབད་བ་ཅིན་ཨ་ནི་ཚུ་ཐོ་བཞག་ཚུགསཔ་འདྲཝ་ཅིག་འབད་བ་ཅིན་ཏེ་དེ་གིས་ཁེ་ཕན་འབྱུང་ནི་མས་ལགས། ཏེ་ནཱ་ལས་ཕར་བུམ་ཐང་བཟུམ་ཅིག་འབད་བ་ཅིན་ཏེ་བུམ་ཐང་ལུ་གཙོ་བོ་འདི་བྲག་ཆེན་བཞི་འདི་ཨིན་མས་ལགས། མཐོ་བ་བྲག་ཤུག་བྲག་དེ་ལས་ཆོས་བྲག་ཀུན་བཟང་བྲག་དེ་ཚུ་ཨ་ནི་ཚུ་ང་བཅས་ནཱ་ཚུད་དེ་ཡོད་པའི་ཁར་ལུ་ཏེ་འཇམ་དཔལ་ལྷ་ཁང་དང་དེ་ལས་སྐུ་རྗེས་དེ་ལས་མར་དཀོན་མཆོག་གསུམ་ལྷ་ཁང་མོང་སྒར་བཟུམ་ཅིག་འབད་བ་ཅིན་ཨ་ཇ་ནི་བཀྲ་ཤིས་སྒང་བཟུམ་ཅིག་འབད་བ་ཅིན་ཕྱག་རྡོར་ལྷ་ཁང་ཨ་ནི་ཚུ་གནམ་མེད་ས་མེད་རྩ་ཆེ་ཏོག་ཏོ། ལྷུན་རྩེ་བཟུམ་ཅིག་འབད་བ་ཅིན་ཏ་ཀི་ལ་ཨིན་པས། དེ་ལས་དེ་བཟུམ་སྦེ་བཀྲ་ཤིས་གཡང་རྩེ་བཟུམ་ཅིག་འབད་བ་ཅིན་ཏེ་རིགས་གསུམ་དགོན་པ་ཨིན་པས། དེ་ལས་ཏེ་མཆོད་རྟེན་སྐོར་བ་ཨིན་པས་ལགས། བདེ་མཆོག་ཕོ་བྲང་ཨིན་པས་ལགས། ད་ཨ་ནི་ཚུ་ག་ར་ཨ་ནི་བཟུམ་ཏེ་ཨ་ཙི་འདི་ཚུ་གདམ་ཁ་འབད་དགོ་མི་འདི་ད་ཅི་གོང་ལུ་ཞུ་དོ་བཟུམ་སྦེ་ར་གནམ་མེད་ས་མེད་ཡོངས་གྲགས་ཡོད་མི་རྩ་ཆེ་ཏོག་ཏོ་ཡོད་མི་འདི་ཚུ་ཏེ་ང་བཅས་ཀྱིས་གདམ་འཐུ་འབད་འབདཝ་ཨིན་ཟེར་ཞུ་ནི་ལགས། ཏེ་དེ་བཟུམ་སྦེ་གཞན་ཁ་འདི་ཚུ་ག་ར་ཨ་ནི་སྦེ་ད་རྩ་ཆེ་ཏོག་ཏོ་ཡོད་མི་འདི་ཚུ་གདམ་འཐུ་འབད་དེ་ཡོད་ཟེར་ཞུ་ནི་ཨིན་ལགས། ལགས་སོ། ནཱ་གིས་ཁ་གསལ་གནས་འདི་གི་སྐོར་ལས་ཏེ་ཁ་གསལ་སྦེ་གསུང་གནང་མི་འདི་ལུ་བཀའ་དྲིན་ཆེ་ལགས། ད་ནཱ་ལུ་ལགས། ཏེ་ད་ཨ་ནི་འབྲུག་གནས་སྐོར་གྱི་ལས་རིམ་ནང་ལགས་ཏེ་ད་དམིགས་བསལ་གྱི་ཁྱད་ཆོས་ཟེར་རུང་འདྲ་ཡང་ཅིན་འབྲུག་གནས་སྐོར་ཐོན་སྐྱེད་ཀྱི་གཞི་རྩ་གཙོ་བོ་ར་ཏེ་མ་པ་ནཱ་བུ་གིས་ད་ལྟོ་ཕྱག་ལུ་བསྣམས་ཏེ་གིས་སྦེ་འདུག་ལགས། འབྲུག་གནས་སྐོར་འགྲེམས་རྟགས་ཀྱི་དཔེ་དེབ་འདི་མེན་པ་ལགས། ཨིང་སྐད་ནང་འབད་བ་ཅིན་འབྲུག་གནས་སྐོར་སི་ཊེམཔ་བུཀ་ཟེར་ཨིན་མས་ལགས། དེ་གི་སྐོར་ལས་ཁ་གསལ་སྦེ་གསུང་གནང་ཚུགས་པ་ཅིན་ལགས། ལགས་སོ་ལགས། འབྲུག་གནས་སྐོར་གྱི་འགྲེམས་རྟགས་ཀྱི་དེབ་ཀྱི་ལེའུ་བམ་ཚན་ལྔ་ཡོད་ཟེར་ཞུ་ནི་ཨིན་ལགས། བམ་ཚན་ལྔ་ནང་ལུ་རྫོང་ཁག་19་ག་ར་དེ་ནང་ཡོད་ཟེར་ཞུ་ནི་ཨིན་ལགས། ཏེ་ཡོངས་བསྡོམས་འབད་བ་ཅིན་108་ཡོད་ལགས། དེ་ནང་ལུ་དེ་ལས་ས་གནས་རེ་རེ་བཞིན་དུ་གི་དེ་ལས་དེ་ནང་ལུ་འགྲེལ་བཤད་ཐུང་ཀུ་སྦེ་ཡོད་ཟེར་ཞུ་ནི་ཨིན་ལགས། དེ་ལས་ལྷ་ཁང་དང་གནས་ཀྱི་པར་ཆུང་ཀུ་རེ་པར་རེ་བཏབ། པར་དེ་ནང་ཚུད་དེ་ཡོད་ལགས། དེ་ལས་དེ་ནང་ལུ་བླ་ཆེན་ག་གི་གདན་ས་བཅའ་ཡི་ག་དེ་ལས་ནམ་བཅའ་ཡི་ག་ག་ར་ཁ་གསལ་སྦེ་ཡོད་ཟེར་ཞུ་ནི་ཨིན་ལགས། ཀི་དེབ་ནང་ལུ་ཏེ་མདོར་བསྡུས་ལས་མེད། དེ་འབདཝ་ད་ཁ་གསལ་སྦེ་གཟིགས་དགོ་པ་ཅིན་ལགས་ང་བཅས་ཡོངས་འབྲེལ་ནང་ལུ་གཟིགས་ཚུགས་ཟེར་ཞུ་ནི་ཨིན་ལགས། དེ་ལས་དེ་ནང་ལུ་QR ཀོཌ་ཅིག་ཡང་ཡོད་ལགས། དེ་སི་ཀེན་འབད་བ་ཅིན་ཁ་གསལ་སྦེ་གཟིགས་ཚུགས་ཟེར་ཞུ་ནི་ཨིན་ལགས། ལགས། ཏེ་ཨ་ནི་དཔེ་དེབ་འདི་ཚུ་ལགས་དཔེ་དེབ་གཅིག་ནང་ག་ཅི་སྦེ་འགྲེལ་བཤད་འདི་ཚུ་ཚང་སྦེ་མེད་པར་ག་ཅི་སྦེ་ཁག་ལྔ་སྦེ་དཔེ་དེབ་ལྔ་སྦེ་བཟོ་དགོཔ་སྨོ་ལགས་འདི། ཨ་ནི་འདི་ང་བཅས་ཀྱིས་ཨ་ནི་ཁག་ལྔ་སྦེ་བཟོ་དགོ་མི་འདི་འདི་འབདཝ་ད་ལུ་འཇམ་ཏོང་ཏོ་སྦེ་ང་བཅས་རྫོང་ཁག་ཨ་ནི་གཉིས་གཉིས་གསུམ་གསུམ་བསྡོམས་སྦེ་དཔེ་དེབ་རེ་རེ་བཟོ་སྟེ་ཡོད་ཟེར་ཞུ་ནི་ཨིན་ལགས། ལགས་ལགས། དེ་ལས་ཨ་ནི་གི་སྐོར་ལས་ཁ་གསལ་སྦེ་ཨ་ནི་མཁྱེན་དགོ་པ་ཅིན་ལགས་www.drukneskor.gov.bt ནང་ལུ་གཟིགས་ཚུགས་ཟེར་ཞུ་ནི་ཨིན་ལགས། ད་མ་པ་ཨ་ནི་ད་འབྲུག་གནས་སྐོར་གྱི་འགྲེམས་རྟགས་ཀྱི་དཔེ་དེབ་ཀྱི་སྐོར་ལས་འདི་ད་ནཱ་མཉམ་རོགས་ཀྱིས་ཞུ་གནང་དེས་པ་ལགས། ད་ཨ་ནི་སི་ཊེམཔ་འདི་ལགས་ཐིའུ་འདི་ལགས་ཐིའུ་འདི་ཨ་ནི་ལྷ་ཁང་དགོན་སྡེ་རེ་རེ་ནང་ལུ་ཐིའུ་རེ་རེ་ཡོད་ལགས། ལགས། དེ་འབདཝ་ད་ལུ་ག་ར་ཅོག་འཐདཔ་ཨིན་ན་ཟེར་དོ་མེན་ལགས། རང་རང་སོ་གི་ངོ་རྟགས་ཡོད་པས་ལགས། ལགས། ད་ཨ་ནི་ཀི་དེབ་འདི་ང་བཅས་ར་གིས་དཔེ་དེབ་འདི་ཉོ་འབག་སྦེ་གནས་མཇལ་བར་འགྱོཝ་ད་ལུ་གནས་འདི་མཇལ་ཚརཝ་ཅིག་ད་སྐྱོད་ངེས་དང་རྐང་མགྱོགས་འདི་ཚུ་གི་ལག་པ་ལུ་ཨ་ནི་ཐིའུ་འདི་འདི་འོང་ལགས། ལགས། ཨ་ནི་ཐིའུ་འདི་ཏེ་ལེན་འབག་འོང་ནི་འདི་བརྗེད་ནི་མི་འོང་ཟེར་ཞུ་ནི་ལགས། ལགས། ད་ཨ་ནི་ཐིའུ་འདི་ཏེ་ལེན་འབག་འོང་ཚུགས་འགྱོ་ཅི་པ་ཅིན་དེ་ལས་རྫོང་གཞིས་ལྷ་ཁང་དགོན་སྡེ་108་མཇལ་ཚུགས་ཅི་ཟེར་བའི་གི་ཏེ་ངོས་འཛིན་ཅིག་ཐོབ་ནི་མས་པ་ལགས། ལགས་སོ། གནས་108་ཀྱི་སྐོར་ལས་ཏེ་ད་མཁྱེན་ནི་གི་དོན་ལུ་ལགས་ཏེ་མ་པ་ཨ་ནི་འབྲུག་གནས་སྐོར་འགྲེམས་རྟགས་དཔེ་དེབ་འདི་ཏེ་བསྣམ་ཚུགས་པ་ཅིན་ལེགས་ཤོམ་མས། ཏེ་འདི་བསྣམ་མ་ཚུགས་ཏེ་འབད་རུང་ལགས་ཏེ་ད་ཅི་ནཱ་གིས་གསུང་གནང་དེས་ལགས། ད་ཡོངས་འབྲེལ་ཆ་རོགས་གུ་ལགས་ཏེ་ད་ལྟོ་ང་བཅས་གཤམ་གསལ་ལུ་བཀོད་དེ་བཞག་འོང་། དེ་ནང་ལུ་གཟིགསཔ་འདྲཝ་ཅིག་འབད་བ་ཅིན་ཏེ་གནས་108་ཀྱི་སྐོར་ལས་ཏེ་འགྲེལ་བཤད་འདི་ཚུ་ཁ་གསལ་སྦེ་མཁྱེན་ཚུགས་ནི་ཨིན་པས་ཟེར་ཞུ་ནི་སྦེ་ཨིན་ལགས། ད་དམིགས་བསལ་གྱི་དྲི་བ་ཅིག་ལགས་ནཱ་བུ་ལུ། ད་ནཱ་བུ་གཉིས་འདི་ད་འབྲུག་གནས་སྐོར་གྱི་ལས་རིམ་ནང་ཕྱག་ལཱ་གནང་མི་ཅིག་འབདཝ་ལས་ལགས་ངོས་འཛིན་འབད་བའི་གི་ས་གོ་ནང་ལས་ཕར་དངོས་སུ་སྦེ་མཇལ་བར་མཇལ་ཡི་ག་ཟེར་ལགས། ག་དེམ་ཅིག་སྦེ་ཏེ་ད་མི་སེར་ཆ་ཁྱབ་ཀྱིས་ཏེ་ད་ནཱ་བུ་ལུ་ཏེ་ཨ་ནི་གནས་ཀྱི་སྐོར་ལས་ཏེ་འགྲེལ་བཤད་ཅིག་གསུང་གནང་ཟེར་བ་ཅིན་ཏེ་གྲ་སྒྲིག་སྦེ་བཞུགས་དགོ་པས་པ་ལགས། ཨ་ནི་འབད་ནི་འདི་གིས་དངོས་སུ་སྦེ་མཇལ་བར་མཇལ་ཡི་ག་ཟེར་ལགས། ཨ་ནི་གི་ཉམས་མྱོང་གི་སྐོར་ལས་ཅིག་གསུང་གནང་ཟེར་ལགས། མ་པ་ཏེ་ག་ར་ནང་འདི་ང་ར་བཟུམ་ཅིག་འབད་བ་ཅིན་འདི་ག་ར་ནང་འདི་ལྷོད་མ་ཚུགས་ལགས། ཨིན་དེ་འབད་ས་ཅིག་ར་ཧ་ལམ་ཅིག་བརྒྱ་ཆ་ནང་ལས་ཧ་ལམ་ཅིག་80་དེ་ཅིག་འདི་མཇལ་ཡི་ལགས། དེ་འབདཝ་ད་ལུ་ལ་ལུ་ཅིག་ང་བཅས་ར་གི་འབྲུག་གནས་སྐོར་གྱི་ནང་ལས་སྦེ་ཏེ་ལ་ལུ་ཅིག་འདི་ང་ར་ལཱ་འབད་སའི་གི་ས་གོ་ར་སྲོལ་འཛིན་དང་རྫོང་ཁག་གོང་འཕེལ་ལས་ཁུངས་ནང་འབད་ནི་འདི་གིས་ཏེ་ཅིག་ནཱ་ལྷོད་ཅི་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ཏེ་དེ་ནང་ལུ་ཏེ་བརྟག་ཞིབ་འབད་དགོཔ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་འདུག་ཟེར་ཞུ་ནི་ལགས། ད་ཅིག་འདི་ད་ང་ར་གིས་ད་ནཱ་ང་བཅས་ར་གི་ཏེ་གཟིགས་གནང་མི་ག་ར་ལུ་ལགས། ད་ཨ་ནི་གི་ལས་རིམ་འདི་ཨ་ཙི་ཅིག་མ་འདྲཝ་ཅིག་མས་པ་ལགས། འབྲུག་གནས་སྐོར་ཟེར་མི་འདི། ཨ་ནི་འབདཝ་ད་ལུ་ཏེ་ད་ཅི་ནཱ་མཉམ་རོགས་ཀྱིས་ཞུ་དོ་བཟུམ་སྦེ་ར་ཨ་ནི་ཏེ་ད་གནས་མཇལ་བར་འགྱོཝ་ད་ལུ་ཏེ་ད་ཨ་ནི་ག་ཅི་ལོ་ཨ་ནི་འགྲེམས་སྟོན་དཔེ་དེབ་འདི་འབག་འགྱོ་འབདཝ་ད་ལུ་ཏེ་ཨ་ནི་ནང་ལས་ཏེ་ང་བཅས་ཀྱིས་ཨ་ནི་ལྷ་ཁང་འདི་ནང་ལྷོད་ཅི་ཟེར་ཏེ་ཡར་སྐྱོད་ངེས་དང་རྐང་མགྱོགས་ཚུ་གི་ཐིའུ་ཐོབ་སྟེ་ཨ་ནི་འདི་ཏེ་རང་གི་ཁྱིམ་ནང་ལུ་ལྷ་ཁང་108་ག་ར་མཇལ་ཚར་འགྱོ་ཅི་པ་ཅིན་ཨ་ནི་གི་དེབ་འདི་ཏེ་རང་གི་མཆོད་བཤམ་ནང་ལུ་བཞག་སྟེ་འབད་ས་ཅིག་ར་ཏེ་ང་བཅས་ར་གི་རྟེན་བཟུམ་སྦེ་བཏུབ་པས་ཟེར། ག་ཅི་སྨོ་ཟེར་བ་ཅིན་དེ་ནང་ལུ་ལྷ་ཁང་དགོན་སྡེ་གི་པར་འདུག། དེ་ལས་དེ་བཟུམ་སྦེ་དེ་ལས་ལྷ་ཁང་གི་ཆགས་རབས་འདི་ཚུ་ཡང་དེ་ནང་ཚུད་དེ་འདུག། ཨ་ནི་འབདཝ་ད་ལུ་ཨ་ནི་འདི་ཏེ་ང་རང་གི་དྲན་རྟེན་བཟུམ་ཅིག་ཨིན་པས་ཟེར། ཅིག་ཨ་ནི་འདི་འབྲུག་གནས་སྐོར་འདི་ཏེ་མཇལ་བར་འགྱོ་དགོ་མི་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན་པས་ཟེར། མི་མང་ལུ་ཏེ་མཇལ་བར་བྱོན་གནང་ཟེར་ང་རའི་ཁ་ཐུག་ལས་ཏེ་དེ་སྦེ་ཞུ་དོ་ལགས། ལགས། ང་རང་གིས་ཨ་ནི་འབྲུག་གནས་སྐོར་གྱི་108་ཡོད་ས་ལས་ས་གནས་ག་ར་ནང་ལྷོད་ཅི་ཞུ་ནི་སྦེ་ཨིན་ལགས། དེ་ནང་ལུ་ག་ར་ཨ་ནི་མཇལ་བར་ཧ་ལམ་དུས་ཡུན་འབད་བ་ཅིན་ཏེ་ཟླཝ་གསུམ་དེ་ཅིག་འགོར་མས་ཞུ་ནི་སྦེ་ཨིན། 108་མཇལ་བ་ཅིན་ལགས་ཨ་ནེམ་ཅིག་འགོར་མས་ཞུ་ནི་སྦེ་ཨིན། ལགས་སོ། ཏེ་ད་མཇུག་ར་ལགས་ཏེ་ང་བཅས་ལས་རིམ་གཟིགས་བཞུགས་མི་ཡོངས་ལུ་ལགས་ཏེ་ནཱ་བུ་གཉིས་ཀྱི་ཁ་ཐུག་ལས་ད་ང་བཅས་ད་རེས་གནད་དོན་འདི་གི་ཐོག་ལུ་ལགས་ཏེ་ངེ་གི་དྲི་བ་ནང་མ་ཚུད་པར་ཡོད་མི་ཏེ་ད་གནད་དོན་ཁག་ཆེ་ཏོག་ཏོ་རེ་ཏེ་གསུང་ནི་རེ་ཁ་སྐོང་སྦེ་གསུང་ནི་རེ་ཡོད་པ་ཅིན་གོ་སྐབས་ལེན་གནང་ཟེར་ཞུ་ནི་སྦེ་ཨིན་ལགས། ལགས་སོ་ལགས། ད་འབྲུག་མི་ཡོངས་ལུ་ང་བཅས་འབྲུག་ལྟ་བཤལ་ལས་ཁུངས་ཀྱིས་ག་ཅི་ཞུ་ནི་སྨོ་ཟེར་བ་ཅིན་ལགས་འབྲུག་གནས་སྐོར་གྱི་ལས་རིམ་འདི་ནང་ལུ་བཅའ་མར་གཏོགས་ཏེ་ཏེ་འབྲུག་འགྲེམས་རྟགས་ཀི་དེབ་འདི་མཁོ་སྒྲུབ་འབད་དེ་ནང་འཁོད་ལྟ་བཤལ་འབད་རུང་ཕྱི་ལྟ་བཤལ་ལུ་ཕྱག་ལཱ་གནང་མི་ལྟ་བཤལ་ལག་ལེན་པ་འདི་ཚུ་གིས་གནས་108་ནང་ལུ་བྱོན་གནང་ཞུ་ནི་སྦེ་ཨིན་ལགས། ལགས། ཏེ་ སྤྱིར་བཏང་མ་པ་ག་ར་ད་ཅི་གོང་ལུ་མ་ཐུབ་ཐུབ་པ་ར་ཞུ་ཡི། ཏེ་ནཱ་གི་དྲི་བའི་ནང་ཡང་མ་ཚུད་མི་གནམ་མེད་ས་མེད་ཅིག་ག་ནི་ཡང་མིན་འདུག་ལགས། ཨིན་དེ་འབད་ས་ཅིག་ར་ད་ང་བཅས་ར་གི་འབྲུག་གནས་སྐོར་འདི་ནང་ལུ་ལྷ་ཁང་108་མཇལ་བར་འགྱོཝ་ད་ལུ་ད་ང་བཅས་ར་གི་ད་མི་སེར་གྱི་གནས་སྐོརཔ་འདི་ཚུ་གིས་ད་ཐུགས་ཁར་བཞག་དགོ་མི་འདི་གཙོ་བོ་གཅིག་འདི་ད་ལྷ་ཁང་གི་ནང་ན་ལུ་འགྱོཝ་ད་ལུ་ནང་ན་གི་ང་བཅས་ཀྱི་སྐུ་རྟེན་གསུང་རྟེན་འདི་ཚུ་ཏེ་ད་ཨ་ནི་སྦེ་པར་བཏབ་མ་གནངམ་ཟེར་ཅིག་གསོལ་འདེབས་ཅིག་ཨ་ནི་ཞུ་ནི་ལགས། གཉིས་པ་ཟེརཝ་ད་ལུ་ཏེ་ད་མཐའ་འཁོར་ལས་ཕར་བྱོན་ཏེ་འབད་ས་ཅིག་ར་མཐའ་འཁོར་འདི་ཚུ་ང་བཅས་གཙང་སྦྲ་དང་ལྡན་ཏོག་ཏོ་སྦེ་བཞག་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ད་ང་བཅས་ར་གི་ཕྱི་རྒྱལ་ཁབ་ཀྱི་ལྟ་བཤལཔ་འདི་ཚུ་འོང་སྟེ་འབད་ས་ཅིག་ར་ཏེ་ང་བཅས་ར་གི་འབྲུག་རྒྱལ་ཁབ་ཀྱི་ཏེ་གནས་སྟངས་འདི་ཚུ་ལེགས་ཤོམ་སྦེ་ཁོང་གིས་ཧ་གོ་སྟེ་སྦེ་ཏེ་ཁོང་ཡང་ལོག་སྟེ་ཨ་ནི་བཟུམ་གྱི་ནང་ལུ་ཏེ་སྤྲོ་བ་སྐྱེས་ཏེ་སྦེ་ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ལྟ་བཤལཔ་འདི་ཚུ་ལེ་ཤ་འོངམ་འདྲཝ་ཅིག་འབད་བ་ཅིན་ཏེ་འབྲུག་རྒྱལ་ཁབ་ཀྱི་དཔལ་འབྱོར་གནས་སྟངས་ལུ་ཡང་གནམ་མེད་ས་མེད་ཁེ་ཕན་སྦོམ་འབྱུང་ནི་མས་པ་ལགས། ཨ་ནི་འབདཝ་ད་ལུ་ཏེ་འབྲུག་མི་ག་ར་གིས་ད་ཨ་ནི་བཟུམ་སྦེ་མཛད་གནང་ཟེར་ང་རའི་ཁ་ཐུག་ལས་ཏེ་གསོལ་འདེབས་ཅིག་ཞུ་དོ་ཟེར་ཞུ་ནི་ཨིན། ལགས་སོ། ལགས་སོ། ཏེ་ད་ད་རིས་ནངས་པ་ནི་ལགས་ཏེ་དུས་ཚོད་ལོག་སོང་སྦེ་བརྟེན་ཏེ་ང་བཅས་ལས་རིམ་ནང་ལུ་བཅའ་མར་གཏོགས་ཏེ་འབྲུག་གནས་སྐོར་ལས་རིམ་གྱི་སྐོར་ལས་ཏེ་མི་མང་ལུ་ཏེ་ཁ་གསལ་སྦེ་དྭངས་འཕྲོས་འཕྲོས་སྦེ་ཏེ་བརྡ་དོན་འདི་ཚུ་སྤེལ་གནང་མི་འདི་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། འབྲུག་གནས་སྐོར་གྱི་ལས་རིམ་འདི་ལྟ་བཤལ་ལས་ཁུངས་དང་སྲོལ་འཛིན་ལས་ཁུངས་གསར་བརྗེ་ལྷན་ཚོགས་དེ་ལས་གཞུང་གྲྭ་ཚང་དང་གཅིག་ཁར་མཉམ་འབྲེལ་ཐོག་ལས་ནང་འཁོད་ཀྱི་ལྟ་བཤལ་དང་ཕྱིའི་ལྟ་བཤལ་ཡང་བསྐྱར་འོང་བཅུག་ནིའི་རྒྱབ་སྐྱོར་དང་ལྟ་བཤལཔ་ཚུ་རྒྱལ་ཁབ་མཐའ་དབུས་མེད་པར་འགྱོ་ཚུགས་པའི་དམིགས་གཏད་བསྐྱེད་དོ་ཡོདཔ་ཨིན་མས། ཏེ་ད་རིས་ལས་རིམ་གཟིགས་གནང་མི་འདི་ལུ་ག་ཅི་ཏེ་བཀའ་དྲིན་ཆེ། སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་ཚུ་སྐུ་ཚེ་ཞབས་པད་བརྟན་རྒྱལ་ཁབ་ནང་ལུ་བདེ་སྐྱིད་འབྱུང་ཐབས་ལུ་རང་ཟླ་དྲུག་པའི་ཤུལ་མའི་ཚེས་4ལས་8ཚུན་ཉིན་གྲངས་ལྔའི་རིང་ལུ་བདེན་བཞིའི་ཆོས་འཁོར་བསྐོར་བའི་དུས་ཆེན་དང་འབྲེལ་ཐིམ་ཕུག་རྫོང་ཁག་སྤྱི་གཞི་བསམ་གཏན་ཆོས་གླིང་འགན་འཛིན་གྲྭ་ཚང་ནང་ལུ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཀྱི་ཐོག་ལས་དགེ་སློང་ཞལ་གྲངས་100ལྷག་ཙམ་གྱིས་སྒྲོལམ་འབུམ་བསགས་གནང་ནི་དང་དྲོ་པ་མཐོང་གྲོལ་མཇལ་ཁ་གནང་ནི་དེ་ལས་རྡོར་སློབ་མཆོག་གི་ཞབས་ལས་སྒྲོལ་མའི་བཀའ་དབང་དང་སྒྲོལ་མའི་ལུང་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་འགྲོ་བ་སེམས་ཅན་གྱི་དོན་ལུ་ཐུགས་སྨོན་གནང་བར་བྱོན་གནང་ཟེར་སྤྱི་རྒྱུན་སྒྲོལ་མའི་ཚོགས་པ་གིས་ཞུ་བ་འབདཝ་ཨིན་མས། སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་ཁྲལ་ར་དགོཔ་སྦེ་ལེགས་སྦྱར་བ་གཉིས་ཀྱི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་རྫོང་ཁའི་ནང་ལུ་PGDEདང་PGCEགི་གཙུག་ལག་མཐོ་རིམ་ཤེས་ཚད་ཡོད་མི་ཡང་ན་རྫོང་ཁའི་B.Ed ནང་ལུ་གཙུག་ལག་མཐོ་རིམ་ཤེས་ཚད་ཡོད་མི་ཚུ་གིས་https://ims.rub.edu.btགི་ནང་ལུ་ཐོ་བཀོད་འབད་དེ་རང་སོའི་ཞུ་ཡིག་ཚུ་སྤྱི་ཟླ་བདུན་པའི་སྤྱི་ཚེས་26ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བདག་སྐྱོང་ལས་རོགསཔ་དང་གཅིག་ཁར་ཀླད་ཀོར་8271917གྱི་ནང་ལུ་འབྲེལ་བ་འཐབ་ནི་དང་གདམ་འཐུའི་དྲི་ལན་གྱི་དོན་ལུ་ཕྱི་སེལ་འབྲུག་མི་ཚུ་ལུ་རྐྱངམ་གཅིག་བརྡ་བསྐུལ་འབད་ནི་ཟེར་ཨིན་མས། འབྲུག་སླར་འབྱུང་གློག་མེ་ལས་འཛིན་ཚད་ཀུ་རི་ཆུ་གློག་མེ་ལས་འགུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བདུན་པའི་སྤྱི་ཚེས་14དྲོ་པ་ཆུ་ཚོད་12ལས་ནུབ་མོ་ཆུ་ཚོད་11ཚུན་ཆུ་མཛོད་ཁང་བཤེར་བཏང་ནི་ཟེར་ཨིན་མས། དེ་གི་སྐབས་ལུ་འབྲེལ་ཡོད་ཡོངས་ཀྱིས་རང་དང་རང་གི་སྒོ་ནོར་སེམས་ཅན་ཚུ་གི་ཚེ་སྲོག་ལུ་གནོད་ཉེན་མི་འབྱུང་ནི་གི་དོན་ལུ་ཀུ་རི་ཆུའི་ཆུ་མཛོད་བདའ་སྟེ་འགྱོ་ནི་ལས་འཛེམ་གནང་ཟེར་ཨིནམ་ད་ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་ངོས་ལེན་མ་འབད་བར་བྱ་སྟབས་མ་བདེ་བའི་རྐྱེན་ངན་རེ་ཐོན་པ་ཅིན་ཀུ་རི་ཆུ་གློག་མེ་ལས་འགུལ་གྱི་ཉེན་ཁ་མེད་པ་ཟེར་ཨིན་མས། རྒྱལ་དུ་ཚོང་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་སློབ་དུས་2023དང་24ལོའི་དོན་ལུ་ཟད་འགྲོ་རང་གིས་བཏང་ཐོག་ལས་ཤེས་ཡོན་སྦྱང་ནི་གི་ས་སྟོང་25ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་www.gcbs.edu.btགི་ནང་ལུ་གཟིགས་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་ཚོང་དོན་སོ་ནམ་དང་འཚོ་ཐབས་ཡར་སེང་ལས་རིམ་གྱིས་གསལ་བསྒྲགས་འབད་མི་ནང་རྩིས་ལོ་2023དང་24ལོའི་དོན་ལུ་སོ་ནམ་ཚོང་ལཱའི་ནང་ལུ་ལས་འགུལ་གྲོས་འཆར་ཚུ་བཙུགས་གནང་ཟེར་ཨིན་མས། སྤྲོ་བ་ཡོད་མི་ན་གཞོན་དང་ན་གཞོན་སྡེ་ཚན་ཡང་ན་ཚོང་འབྲེལ་པ་ཚུ་གིས་གྲོས་འཆར་ཡི་གུ་ཚུ་སྤྱི་ལོ་2024སྤྱི་ཟླ་གསུམ་པའི་སྤྱི་ཚེས་30ཡི་ནང་འཁོད་carlab2016@gmail.comགི་ནང་ལུ་བཙུགས་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་17657105གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་ཡོངས་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་རྒྱལ་གཞུང་དངུལ་ལས་དབང་འཛིན་གྱིས་སྤྱི་ཟླ་དྲུག་པའི་གི་སྤྱི་ཚེས་13ལུ་དངུལ་འབྲེལ་གཙུག་སྡེ་ཚུ་ལུ་བཀོད་རྒྱ་གནང་བའི་གི་ནང་གསེས་དངུལ་འབྲེལ་གཙུག་སྡེ་ཚུ་གིས་བརྡ་མཚོན་སྐྱིན་འགྲུལ་ལས་བརྟེན་པའི་རྫོང་ཁག་20དང་ཁྲོམ་སྡེ་བཞིའི་ནང་ལུ་ཡོད་པའི་རྒྱུ་ཅན་དང་རྒྱུ་མེད་ཀྱི་དངུལ་བཙན་ལེན་འབད་ཡོད་མི་ཚུ་རིན་བསྡུར་ལམ་སྟོན་2023ཅན་མ་དང་འཁྲིལ་ཏེ་མི་མང་རིན་བསྡུར་ཐོག་ལས་ཚོང་སྒྱུར་འཐབ་ཆོག་པའི་གི་བཀོད་རྒྱ་གནང་ཡོདཔ་ལས་བརྟེན་འབྲུག་རྒྱལ་ཡོངས་དངུལ་ཁང་གིས་ཚོང་མགྲོན་པ་ཡོངས་དང་ལྷག་པར་དུ་སྐྱིན་འགྲུལ་བཏབ་མ་ཚུགས་པར་རྩོད་བཤེར་ཁྲིམས་དོན་ཁང་ཚུ་ནང་ལུ་ཐུག་སྟེ་བཙན་ལེན་བཀའ་རྒྱ་གནང་ཚར་ཏེ་ཡོད་མི་ཚུ་གིས་རང་སོའི་སྐྱིན་འགྲུལ་ཚུ་ཁྲིམས་དོན་ནས་གནང་བའི་གི་འཁྲུན་ཆོད་དང་བཙན་ལེན་བཀའ་རྒྱ་ལྟར་དུས་མཐུན་བཟོ་གནང་ཟེར་ཨིན་མས། ག་དེམ་ཅིག་སྦེ་སྐྱིན་འགྲུལ་དུས་མཐུན་བཟོ་མ་བཏུབ་པའི་གི་གནས་སྟངས་རེ་ཐོན་པ་ཅིན་སྐྱིན་འགྲུལ་དོན་ལུ་བཙུགས་ཡོད་པའི་གི་རྒྱུ་ཅན་དང་རྒྱུ་མེད་དངུལ་ཚུ་བཙན་ལེན་བཀའ་རྒྱ་དང་འཁྲིལ་སྤྱི་ཟླ་བརྒྱད་པ་ལས་རྒྱུ་དངུལ་ཚུ་བཙན་ལེན་འབད་དེ་མི་མང་གོང་ཚད་རིན་བསྡུར་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཚོང་མགྲོན་པ་ཡོངས་ཀྱིས་མཉམ་འབྲེལ་མཛད་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་འབྲུག་རྒྱལ་ཡོངས་དངུལ་ཁང་གི་ཁྲིམས་ལས་སྡེ་ཚན་དང་གཅིག་ཁར་176199998ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་ཟླ་ལྔ་པའི་ཚེས་28ལས་རང་ཟླ་དྲུག་པའི་ཚེས་4ཚུན་ཚོན་སློབ་སྐུ་བགྲེས་རྟ་མགྲིན་ཚེ་དབང་དབུ་བཞུགས་ཐོག་རྡོ་རྗེ་རྫོང་ནང་ལུ་སྦེ་སྒྲོལ་མ་གཡུ་ཐོག་བདེ་མཆོག་དང་བཅས་སྒྲོལ་མ་འབུམ་བསག་ནི་དང་རྣམ་སྲས་ཚེ་རིང་མའི་ཕྱྭ་འགུགས་ཡང་གནང་ནི། དེ་ལས་སངས་རྒྱས་ཆོས་འཁོར་བསྐོར་བའི་དུས་དང་བསྟུན་སྒྲོལ་མའི་དབང་གནང་ཐོག་ལས་གྲོལ་གནང་ནི་ཨིནམ་ལས་ག་ར་གིས་ཐུགས་སྨོན་གནང་བར་བྱོན་གནང་ཟེར་འགོ་འདྲེན་པ་ཡོངས་ཀྱིས་ཞུ་བ་ཕུལཝ་ཨིན་པས། འབྲུག་པི་ཨེན་བི་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དྲུག་པའི་སྤྱི་ཚེས་1ལུ་དམིགས་བསལ་གྱི་ཡོངས་ཁྱབ་ཞལ་འཛོམས་ཚོགས་པའི་སྐབས་རའིཊ་ཤེར་བྱིན་ནི་གི་སྐོར་ལས་གྲོས་ཐག་བཅད་ཅི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་བགོ་བཤའ་རྐྱབ་མི་ཚུ་གིས་རང་སོའི་བགོ་བཤའ་ཐོབ་སྐལ་གྱི་དོན་ལུ་176120115དང་774877283དེ་ལས་17584525གི་ནང་ལུ་འབྲེལ་བ་འཐབ་ནི་དང་ཡང་ན་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡན་ལག་ཡིག་ཚང་ཚུ་ནང་ལུ་བྱོན་གནང་ཟེར་ཨིན་མས། དེ་བཟུམ་སྦེ་ཁ་གསལ་སྦེ་མཁྱེན་འདོད་ཡོད་པ་ཅིན་ཡིག་ཚང་གི་དུས་ཚོད་ཁར་འབྲུག་པི་ཨེན་བི་དངུལ་ཁང་ཚད་འཛིན་དང་གཅིག་ཁར་ཀླད་ཀོར་2325936གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དྲི་ཤོག་ཚུ་ཡང་ཡོངས་འབྲེལ་འཆར་སྒོ་www.ricb.bt དང་www.rsebl.org.bt དེ་ལས་www.drukpnbbank.bt ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་ག་ར་གིས་གོང་གི་གསལ་བསྒྲགས་འདི་ཐུགས་ཁར་བསྣམས་གནང་ཟེར་ཞུ་བ་འབདཝ་ཨིན་མས། དགོངས་རྫོགས་མཆོད་རྟེན་འདི་འབྲུག་བརྒྱུད་འཛིན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་མི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་རྟེན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། Kuzuzangpo, you're watching BBS News with Kezar Wangmo. In the headlines. Couple gets stranded in Sarpang due to flood from Solon River. Works to construct mega solar power plant in Sephu begins. And misinformation on lumpy skin disease worries residents in Paro. Efforts are underway in Sarpang to rescue a couple who have been stranded near the Kalikhola River. The husband, who works as a machine operator at a private crushing unit at Chuzegang Gewog and lived there with his wife. But there was a flood today that washed away the home of the couple and the office and store of the plant. The couple escaped by moving to higher grounds, but officials were unable to rescue them due to the incessant rain and high water levels of the river. We are now joined by our Sarpang Zonda Lobsang Dorji. We are experiencing a little bit of a network difficulty, so stay tuned. Okay, so we'll be back with our live in a bit. So we'll be moving on with our next story. There has been a series of fatal accidents. A 30-year-old woman has been killed in Wangdue Phodrang after the car she was driving fell around 40 meters below the road. The incident took place at Bajo at around 6:30 this morning. The woman was on her way to Bajo from Punakha and was alone in the vehicle. The parents of the deceased have been informed of the incident. Police suspect overspeeding to be the cause of the accident. We'll be now moving on with our live. Hello? Hello? Hello. Hello ལགས. Can you hear me ལགས? Yes, yes ལགས. Okay, great. Thank you so much, Lobzang, for taking out some time to give us an update. So we'll just start off with the situation down there. Could you give us the latest update of the situation ལགས? Generally, the situation is not that bad, but we have one incident where a couple has been stranded since the morning. So we have been trying to evacuate, but because of the very swift current, we have not been able to evacuate, despite attempting two or three times by sending an excavator. Yes. But we are still at the site trying to send over some edibles and clothings to them. ལགས་ལགས། So now, you know, many people on social media has been talking about using helicopter and technologies like drones. So what are your thoughts on this? Are these possible ལགས, to use these technologies? Helicopter was not totally, not at all possible because of the weather condition here, so the helicopter was not an option. ལགས། And then, with regards to drone, we don't have such facilities at the location just now, so we have not been able to use. ལགས་ལགས། So what is the progress right now ལགས? How soon can they be expected to be rescued ལགས, the couple? Now it is already dark, and then we are not that hopeful to evacuate tonight, but luckily they are very safe and in a stable condition. Yes. Although they are in the middle of the river, but they are on a high ground, which so far looks very safe. So yes, we are just at the bank of the river opposite to them. So everybody is here, the medical team, the search and rescue team, everybody is here trying to give them a moral support and be near them. ལགས་ལགས། Thank you so much, Zonda, for your timely update. We'll talk to you next time. ལགས་ལགས། ལགས། And now, moving on to our next story, there was another accident in Wangdue. Rescue teams in Wangdue are searching for a 29-year-old man who fell into the Harachu stream at Athang Gewog last night. The man, an employee of the Bhutan Power Corporation, was on his way back from a village called Lawa when he slipped into the stream while trying to cross a wooden bridge on his motorcycle. His friend escaped the incident as he had decided to cross the river using a different bridge on foot. Construction materials for a new Bailey bridge nearby had been kept on the wooden bridge at the time. Local leaders say villagers had been told not to use the wooden bridge for now, but no barricades or barriers were put up at the site. Meanwhile, rescuers say the stream has swollen due to the poor weather, making it difficult to carry out search efforts. Officials have informed the man's wife of the incident. A 57-year-old woman has been killed after being hit by a car while trying to cross the road in the capital. The incident happened at Babesa at around 6:30 p.m. yesterday. According to sources, the woman had not used the zebra crossing to cross the road. Meanwhile, the police have detained the driver and are investigating the case. The driver has tested negative for drugs and intoxication. And in Phuentsholing, incessant heavy rain has caused several flash floods, landslides and road blocks. A flash flood near the National Housing Development Corporation or NHDCL housing colony in Tulsa was reported early this morning, followed by a similar incident at Kabhretar. Although there were damages to properties, no major casualties have been reported as of now. The affected residents of the NHDCL colony have been evacuated to Phuentsholing Higher Secondary School. The flash flood near the NHDCL housing colony in Toorsa was reported at around 5:30 in the morning. The nearby stream swelled up and entered the buildings of the colony. As a result, the ground floors of 10 NHDCL units and five units of private buildings have been affected. Four shops housed in temporary huts have been affected as well. Excavators were deployed to divert the river towards the main course. Affected residents said that all their properties have been either lost or damaged. ཏེ་ན་ཧིང་དེ་སྦེ་ཨིན། དེ་འབད་རུང་ང་བཅས་ལུ་ན་ཧིང་དེ་ག་ཅི་ A similar incident happened last year. We got no support back then, and I think this year also we will not get any support. All the properties and belongings are damaged now. ཏེ་ཨ་ནཱ་ག་ཅི་ལོ་ཨ་ནཱ་ལས་ཕར་ག་ར་ཅ་ལ་ཚུ་ག་ར་ད་ཛང་ཛ་བི་ཏེ་ཅ་ལ་ཚུ་ཕི་དེ་ཤེས་མི་ནུག་ལགས་ད་ལུ། ཝའོ་ཟེར་བ་ཅིན་ང་བཅས་ཨ་ལུ་ཚུ་ལོང་མ་སོང་བར་ང་བཅས་ར་ཕར་མར་སྦེ་འགྱོ་གེ་མེད་ལགས། The water entered my house early in the morning. We could hardly get out of the house. I had to pull my children out. We could not retrieve any properties. I also got my leg injured and fainted as well. Since these kind of incidents happen almost every year, we requested officials to construct a bigger wall, but they did not. ཧེ་མ་ལས་ང་བཅས་ཨ་ནི་བཟོ་ན་ཝོལ་འདི་ཨ་ཙི་ཨ་ཐུར་འབད་བ་ཅིན་རེམ་སྦེ་ཧའི་སྦེ་རེམ་སྦེ་རྐྱབ་འབད་བ་ཅིན་ཡར་ལས་བཟུམ་སྦེ་འོང་རུང་ཤུགས་སྦེ་འབད་རུང་ཡར་ནི་འོང་ཟེར། ཁོང་གིས་ལེགས་ཤོམ་ཅིག་བཟོ་ར་མ་བཟོ་ལགས། NHDCL officials said they have done everything possible to ensure the residents' safety. However, they said the construction of the wall is beyond their scope. Similarly, a flash flood at Carburetor washed away a car at around 7:30 this morning. No casualties have been reported, but there have been reports of minor damages to properties. Similarly, a landslide above a private building in Upper Carburetor was reported. All the tenants in the building have been evacuated. Landslides were also reported behind the multi-level car park due to the swollen Omchhu. According to sources, the river is eroding its bank from the Kharifu Bailey Bridge to Toorsa. Officials have informed all the residents in the lower market in Phuentsholing town to be alert. The road to Pasakha has remained closed after a major portion of the road just below the Rinchending checkpost was washed away in the morning. Meanwhile, across the border in Jaigaon, a bridge 6 kilometers from the border gate was washed away, and therefore vehicle movement beyond Jaigaon has been stopped. For Killerdream in Phuentsholing, this is Kipchu for BBS News. Works to construct a mega solar power plant have started in Wangdue Phodrang. The groundbreaking ceremony for the solar plant, with a capacity of more than 17 megawatts of electricity, was held yesterday. The plant is expected to be ready in a year and a half and will produce around 25 million units of energy in a year. The large-scale solar plant is being constructed on an area of more than 65 acres at Yongtru village in Sephu Gewog. The project, estimated to cost around 11 million US dollars, which comes to more than 900 million ngultrum, is being funded by the Asian Development Bank via grants and concessional loans. Once in operation, the plant is not only expected to enhance domestic production but also reinforce climate change resilience. Through Sephu, we are looking at how do we enhance the energy in the winter to meet our domestic demand. Due to economic development, now the demand has increased, and now we are importing from India. Importing from India, it not only comes at a high price, exorbitant tariff, but also the long-term assurance is not there. ནུ་སུག་ཏེ་ལྟ་བུ་ན་བུ་ར་ང་བཅས་མི་དེ་ཚུ་གིས་ཉེན་ཁ་མ་མེདཔ་སྦེ་ We need sufficient energy to ensure that the people have continuous power and do not face any problems. After starting the solar project, we are expecting to generate about 500 megawatts of energy after 3 years. 500 དེ་ཅིག་ཐོན་ཚུགས་པའི་གི་རེ་བ་བསྐྱེད་དོ་ལགས། The project will be constructed through a joint venture between a local construction company and an Indian company. The works are expected to finish by December of next year. And once complete, the Druk Green Power Corporation will take over the operation and maintenance responsibilities of the plant. The power that is generated from this Sephu Solar will be directly fed into the grid. So this is the first at the mega scale. So there will be no storage as such. So the energy generated from this plant will be directly fed into the grid. on average in a year. So from this Sephu solar plant alone, 25 million units of energy will be generated. The project also has plans to develop several basic infrastructures for the people. Number one, we are also at the community level blacktopping the farm roads through this project. We also have plans for starting milk processing unit through this project. We also have a plan to set up public outreach clinic, health གི་ལགས. And we also have a plan for the fencings to provide for the agriculture land here through this project. And also we have watershed management of Sephu community, especially the drinking part. The construction of the plant is a part of the initiative to ensure reliable power supply and reduce the reliance on imports. The government intends to generate around 500 megawatts of electricity through solar power plants by 2025 and around 1,000 megawatts by 2030. For Changa Dorji in Wangdue Phodrang, Tshering Zam, BBS News. The police in Phuentsholing have arrested two individuals, one a taxi driver and the other a second-hand vehicle dealer, for possession of drugs. The two men were caught with almost 20,000 pieces of Spasmoproxyvon or SP Plus capsules near the border gate yesterday. The duo was also found in possession of about 310 tablets and a bottle of Onirex during the arrest. According to the police, the arrest was made following continuous surveillance of many suspected drug dealers and traffickers by a special team of police personnel based in Phuentsholing. In a separate case, the canine unit of the police sniffed out a bag filled with SP Plus capsules at the Phuentsholing bus terminal. The unit checked the luggage on a bus after a tip-off from a source. The case is under investigation. People who use drugs say the general population usually despise them, often followed by discrimination in every sphere of life. This was shared by participants during the first of its kind active drug user network workshop held in the capital yesterday. The workshop, organized by the Jigten Phende Association, was aimed at addressing challenges like drug policies, practices, and discrimination faced by people who use drugs. About 30 participants attended the workshop. Participants shared their struggles of overcoming addiction and discrimination. According to the Jigten Phende Association, the workshop creates a safe space for participants to share their experiences and learn strategies to overcome the obstacles they encounter. Some participants shared during the session that they even faced sexual harassment while serving prison terms. ང་གི་མི་ཚེ་ནང་ལུ་ལཱ་ཚར་གཅིག་འཛོལ་ཅི་ཟེར་ཞུ་དོ་ལགས། ཏེ་ལཱ་འཛོལ་བ་ལས་ཏེ་ I made a mistake once and served a prison term of 5 years. After we get out, it is difficult to get security clearance, and due to that, there are high chances that we might go back into this line. I know a few people who went back to this line because of being unable to receive security clearance. སེམས་བསྐྱེད་ར་མི་གསུམ་བཞི་དེ་ཅིག་ལོག་སྟེ་ནང་ན་འགྱོ་འགྱོཝ་ཡོད་ལགས། ཌིསི་ཀི་རི་མི་ནེ་ཤཱན་འདི་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འདི་ང་ར་ག་དེ་སྦེ་ཤེསཔ་སྨོ་ཟེར། There is discrimination even among users. My husband was arrested by the police and is currently in prison. Other users are sent for counseling, but this option was not given to my husband. ཏེ་རོགས་བཏང་མས་ལགས། བི་ཨེན་སི་ལོ་ཀའུན་སི་ལིང་ལོ་ཚུ། ཏེ་ངེའི་རྨགཔ་གི་ཐད་ཁར་འབདཝ་ད་ཏེ་ཨ་ནི་བཟུམ་འབདཝ་མས་ཟེར་སླབ་ནི་སྦེ་ཨིན་ལགས། When asked if such workshops help, the participant said that such an event is helpful and needed for affected people like her, as it is the only place where they can share their stories without anyone judging them. A similar follow-up workshop will be conducted to discuss the concerns and issues raised during the workshop before a proposal to address the challenges faced by people who use drugs is raised to the government. The Jigten Phende Association is a civil society organization that works towards improving the quality of life of recovering individuals and provides guidance to individuals with drug use disorders. Dikla Zom for BBS News. The spread of lumpy skin disease among cattle has triggered worry among cattle owners in Paro. Lumpy skin disease, a highly contagious viral disease of cattle and buffaloes, has affected more than 300 cattle and led to over 15 deaths. Meanwhile, misinformation about the disease affecting humans has made some people wary of milking cows and consuming milk. According to veterinary officials, the disease does not affect humans. Misleading and viral posts on social media platforms claiming that humans can contract the disease by coming into contact with the infected cattle have caused concerns among people in the district. With more than 100 cattle getting infected every day since this week, nine gewogs in the district have reported cases of lumpy skin disease. ཨ་ནི་ནད་གཞི་ཨིནམ་མ་ཤེས། ཏེ་ལ་ལུ་གིས་ཆ་རོགས་ཚུ་གིས་ཝའི་ནི་ནད་གཞི་ཅིག་ར་འོང་མས་ཉ། Initially, we underestimated the situation, assuming that the appearance of skin nodules on our cattle was just a result of flies biting them during this time of the year. However, as it started spreading widely, we realized that it was a disease. We are concerned about the effects it might have on us. We heard that this disease can be transmitted to humans. I was scared and discussed about it with the neighbors and considered informing the officials. We heard people talking about how it is transmitted to humans. We were told that consuming meat from an infected animal could result in contracting the disease. I was told that touching the sick animals can lead to contracting the disease. According to people in the village, it initially starts with a sore throat and develops into a lump in the throat. I personally have not experienced these symptoms, but my fellow villagers have described it in this way. However, the veterinary officials said that this information is incorrect and constitutes misinformation. They added that lumpy skin disease is not a zoonotic disease, which means it is not transmissible from animals to humans. ད་ཨ་ནི་འདི་གིས་གནམ་མེད་ས་མེད་ང་བཅས་ལུ་གདོང་ལེན་འབྱུངམ་མས་ཟེར་ཞུ་ནི་ལགས། གཅིག་གིས་སླབ། People holding such beliefs are undermining our efforts to control the disease. The dissemination of untrue information causes others to follow suit. Some people even have neglected to care for the sick animals, and some have refrained from milking them. It is crucial to take better care of the cattle during such times, as the disease only spreads from one cattle to another. འདི་གིས་སྦེ་བཞེས་སྒོ་འདི་ཚུ་འདི་ཚུ་ནང་སྤྲོད། ནོར་དང་ནོར་གྱི་ནང་འཁོད་མ་གཏོགས་ཏེ་ང་བཅས་མི་ལུ་མི་འབོ་ཟེར། གའིཌ་ལའིནསི་ཅིག་ལྟར་དུ་སྦེ་འབདཝ་ད་ང་བཅས་ཀྱིས་ཏེ་ང་བཅས་རྫོང་ཁག་ནང་ལུ། We have implemented controlled measures in line with the guidelines. Restrictions have been placed on the movement of cattle across gewogs. Due to a shortage of manpower, we have prioritized visiting sites based on the severity of the animal's condition. If the condition is not critical, the owners are advised to visit the district veterinary hospital. ཏེ་ནཱ་གཡུས་ཁ་ལུ་འོང་སྟེ་གིས་སྦེ་ཏེ་དེ་སྦེ་འཛིན་སྐྱོང་འབད་དོ་ཟེར་ཞུ་དེ། Lumpy skin disease infects cattle and buffalo mainly through blood-feeding insects. Signs of infection include the appearance of circular, firm nodes on the animal's skin that looks similar to lumps. Infected animals immediately start losing weight and may have fever and lesions in the mouth, along with a reduced milk yield. Veterinary officials added that once infected, the animal usually takes between 7 to 14 days to recover. While the virus does not spread to humans, veterinary officials said it's safer to boil the milk produced by an infected animal for human consumption. With no cure available at present, the only suggestion the veterinary officials have is to isolate sick cattle from the healthy ones. However, a vaccination to prevent against the disease is available, and currently officials are going around the district vaccinating the sick cattle to improve their immune systems and create awareness about the disease. The disease has also been reported in other parts of the country except for Bumthang, Trashiyangtse and Gasa. For Namgay Wangchuk in Paro, Sonam Pem for BBS News. Now a reminder of the headlines. Couple gets stranded in Sarpang due to flood from Solon River. Works to construct mega solar power plant in Sephu begins. And misinformation on lumpy skin disease worries residents in Paro. Now the weather forecast from the NCHM. Tomorrow will be cloudy with light rain across the country. Moderate rain is expected over isolated places in the east and heavy rainfall in the south. The weather over the weekend is likely to be mostly cloudy with light rain across the country and moderate rainfall in the southern parts. And up next, we have a program on the Fab23 Bhutan event, the world's largest digital fabrication and innovation conference that will be held in the country. So stay tuned to know more about it. For now, this is all we have from the newsroom. Thank you for watching. Goodbye. The Gedu College of Business Studies announces 25 vacant seats for self-financed students for the academic year 2023-2024. Please log on to www.gcbs.edu.bt for more information. The Paro College of Education announces vacancies for two associate lecturers or lecturer for immediate appointment. Interested applicants must have minimum qualification of Masters with PGDE or PGCE Dzongkha or Masters with B.Ed Dzongkha. The candidates are requested to apply via online portal RUB IMS. Applicants are required to register job application via www.ims.rub.edu.bt and then apply within 26th July 2023 before 12 noon. For further information, please contact the administrative assistant at 08271917 during office hours, and kindly note that only shortlisted candidates will be contacted for interview. The Kurichu Hydropower Plant, Druk Green Power Corporation Limited shall be carrying out reservoir scouring from 12 AM to 11 PM on 14th of July 2023. During that period, the general public is requested to refrain from going near or along the downstream of KHP Dam and to the empty reservoir to avoid any untoward accident to the people and domestic animals. Kurichu Hydropower Plant, Druk Green Power Corporation Limited shall not be held responsible for any mishaps arising from non-compliance to this announcement. Babies' brains are remarkable, with 100 billion neurons making up the foundation for learning and the ability to make 1 million connections every second, specializing early on. However, significant adversity such as abuse, neglect, or extreme poverty can harm the developing brain. Research has also shown that when young children are exposed to responsive and playful caregivers and a safe home during their earliest years, this can prevent or reverse the impact of adversity, with lifelong benefits for learning, behavior, and health. In Bhutan, 7 out of 10 caregivers do not tell stories to their baby. 7 out of 10 caregivers do not read to their baby. Every other baby from birth to 17 months is spanked. 3 out of 10 babies from birth to 17 months are criticized, and one baby in five from birth to 17 months is shaken. The significant positive effects of C4CD Plus on parenting practices can be viewed here. The Ministry of Health and the Faculty of Nursing and Public Health under Khesar Gyalpo University of Medical Sciences, Bhutan, with technical and funding support from Save the Children, started implementing the Care for Child Development C4CD Plus project from 2019 with the following goal and outcomes. Goal: Children under 3 years of age reach their development potential and thrive. Outcomes. Number one, improved playful interactions between primary caregivers and their children. Number two, improved practice among the workforce to promote playful interactions between primary caregivers and their children. And number three, buy-in from government to sustain the at-scale implementation of the evidence-based playful parenting intervention. The key activities of C4CD Plus project are conducting group sessions during monthly outreach clinic on playful parenting for caregivers of children under 3 years of age and one-on-one screening to track children's development. The C4CD Plus project has covered all 20 districts, reached 12,118 children, 18,177 caregivers, and 612 health assistants with 239 public health centers and 473 outreach clinics. It is crucial to sustain the C4CD Plus project as it empowers families to provide the necessary playful and supportive environment for our children's development. It promotes early identification and prevention of developmental delays and health problems. It gets children ready for school. Support C4CD Plus project to make a difference in children's lives. Invest in Bhutan's children to unlock their potential and build a better future. Bhutan's future. The Bhutan National Bank Limited requests all its valued customers and litigated clients to regularize the loan accounts. Non-cooperation to this notification will result in seizing of your movable and immovable mortgaged properties and sell through public auction in line with the Auction Guidelines 2023. This announcement has been made in line with the order issued by the Royal Monetary Authority of Bhutan to all the financial institutions. For further details, please call 17619998 during office hours. The Druk PNB Bank Limited notifies that they will be issuing right shares in the ratio of 1:1 at Ngultrum 17 per share, Ngultrum 10 face value and Ngultrum 7 as premium per share as decided in the extraordinary general meeting held on 1st June 2023. The timelines are: record date for the entitlement of rights issue, 19th June 2023, issue subscription opening date, 20th June 2023, issue subscription closing date, 14th July 2023. All the shareholders are requested to kindly contact RICB Securities Limited at 17612015 or 77487283 or 17584525 or the branch offices of the RICBL regarding the subscription of shares. You can also contact Druk PNB Bank Limited at 02325936 during office hours for additional information. The application form can be downloaded from the following websites: www.ricb.bt, www.risebl.org.bt, www.drukpnbbank.bt. All the shareholders are requested to kindly take note of the above. Kuzuzangpo and welcome to this special BBS program with me, Kinzang Lhaden. Today's program is on Fab 23 Bhutan, which is the world's largest digital fabrication and innovation conference that is going to be held right here in Bhutan. To discuss more on this, I have three guests from Druk Holding and Investments. To introduce them, Ms. Namgyal T. Gyaltshen, Mr. Chirag Sharma, Mr. Phuntsho Namgay. So I'd like to welcome you all here. Thank you. So first, to begin with our discussion, would you like to introduce what is DHI Innotech? Yes, maybe I can take that question. DHI Innotech is the Department of Innovation and Technology in Druk Holding and Investments as a company. It started about 3.5 years ago. It was one of the many initiatives that started in response to His Majesty's vision for a technology-driven economy. And then within that technology-driven economy, we're also thinking about startups and innovation. So if you talk about the Department of Innotech, or what we call Innotech in short, our main goal is to develop technology with values. But beyond that, we're also trying to start up and help the entire innovation ecosystem for Bhutan. So this would mean that not only do we have our own projects, but we work with the academic institutions locally and globally. And then also we partner up with local companies and also international companies. Another major initiative underneath maybe, I mean, with the Department of Innotech was the Jigme Namgyel Wangchuck Super Fab Lab, which got inaugurated last June, June 4th, if I'm not mistaken. So that's a quick brief intro to the Department of Innotech. Yes. So now talking about the event, the event is going to happen at the Jigme Namgyel Wangchuck Super Fab Lab at Serbithang. So can any of you tell us what actually happens at the Super Fab Lab? If maybe Sir Chirag or anyone can tell us what is Fab Lab and how Super Fab Labs are different from a Fab Lab. Okay, so Fab Lab, it stands for Fabrication Laboratory, meaning it's basically a maker space. So it started with the movement from Professor Neil Gershenfeld in Massachusetts Institute of Technology in Boston, USA. And then what he started, a small fabrication lab for makers, or a maker space, where he kept it open for everyone to come, use the lab, use the facilities. So that way he gathered a lot of interest from the population, and then he thought, "Why not go, let's go global." And today, if you look from the journey that started in 2004 till 2023, we have around 2,000, more than 2,000 Fab Labs around the world. So a Fab Lab is generally a fabrication laboratory that leverages digital fabrication technologies. So anyone who wants to use the lab, it's an open space whereby you can turn your ideas into prototypes and hopefully those prototypes into commercial ventures as well. And the difference between a super Fab Lab and a Fab Lab is you can fabricate machines that go in a Fab Lab at the Super Fab Lab, meaning you can build your own machines as well. So, for example, you can build your own 3D printer or your own vinyl cutter. So, yes, and we, Jigme Namgyal Super Fab Lab is the third Super Fab Lab to be launched in the world. The first one is in MIT, of course, the second one in Kerala, India, and the third one is in Jigme Namgyal Wangchuck Super Fab Lab in Thimphu. Yes. So Jigme Namgyal Wangchuck Super Fab Lab, when it was first inaugurated last year, it was very special for us because it was supposed to be a gift from His Majesty to the people la. So as Chirag mentioned, it's only the third Super Fab Lab in the world. So far, there's only four in the world la. There's one in Finland that just came up after us. Nice. But the idea is that it should be a space for everyone, regardless of their backgrounds, to be able to come in and use the machines. So that's kind of what we've been doing since inaugurating last year. Nice. We've managed to run programs and work with students and also interested stakeholders to come in and actually learn how to use those machines. I think the most impressive part about our Super Fab Lab shouldn't be the machines that are at the lab, but it should be the potential is realized by building a community of users around it, you know. Nice. So talking about Super Fab Lab, I believe that's not, I mean, that's not only the Fab Lab that we have in Bhutan, because we do have, like, other standard Fab Labs also. So would you like to give us some details on it la? Yes. So in addition to the Super Fab Lab last year, four other Fab Labs were launched la. The first one was in College of Natural Resources in Punakha. There's one at the Druk Gyalpo's Institute in Paro, one with the College of Science and Technology in Phuentsholing, and one with the Jigme Wangchuck Power Training Institute in Gelephu Sarpang la. I think Chirag is probably the best person to talk about these labs because he was there as it was being set up and as the Fab Network came together in Bhutan. Yes. So, yeah, with all this Fab Lab, we have placed them in such a strategic location. Of course, these Fab Labs were made by the Department of Cottage and Small Industries under Ministry of Economic Affairs. And yes, these labs are placed in such strategic locations so that they're not only Thimphu centric, meaning not all the labs are not in Thimphu. That way, students and community from across the country have access. For example, people in Phuentsholing can use the Fab Lab in College of Science and Technology, or people in Wangdue can use the one in Lobesa. So it's been made such way, and Jigme Namgyal Wangchuck Super Fab Lab functions as an umbrella entity for all these labs, meaning we also provide them with strategic guidance in terms of helping them in terms of operation, maintenance, and, yeah, sharing our knowledge and network. So we have a very cohesive and a very strong network among all the Fab Labs. And with regard to the event, I think we also have a very strong network and collaboration with all the Fab Labs in the country. Okay. So now, yeah. Add, so my friend Chirag mentioned about it being in the different colleges being in strategic locations. One of the main purpose for that is to introduce the innovation culture in all areas of Bhutan, because we understand now that, you know, we can't do it just in Thimphu. It has to be from all over. Yes. We don't know the challenges and issues that are faced by local and remote communities. So the idea is to, you know, Jigme Namgyal Wangchuck Super Fab Lab as an umbrella entity, having all these remote Fab Labs working together, we'll try to address many different issues that are faced by many different types of people that live in Bhutan. Nice. So going on to the main subject of our discussion, can any one of you tell us what is Fab 23 Bhutan all about? Yes. So Fab 23 is actually part of the International Fab Lab Conference, or as it's commonly known, the FabX events. These are events that have taken place every single year since 2005 la. Yes. And essentially what it is, is it's a place for all of the different Fab Labs across the world to gather and to use as a place for knowledge exchange, to talk to each other and to come up with collaborative projects la. So this year, Jigme Namgyal Wangchuck Super Fab Lab and also DHI is really excited to be the local hosts. And as part of being the local host, we're also trying to make sure that there's enough community involvement and enough activities that are happening within the conference that are contextually relevant to us la. So, yeah. So as you have already mentioned about the activities, exciting activities that we are going to have during the conference, so what kind of activities can people expect from the conference? So as part of the conference, the theme we actually came up with that we thought was very relevant to Bhutan was designing resilient futures la. Yes. And as part of this theme, to make sure that it also remains relevant to the rest of Bhutan, we've also come up with four different pillars la. So we have youth and education, we have technology, we have innovation, sustainability and community, and economic opportunity and entrepreneurship la. And under this, we've come up with four different but interconnected components of the program. So we have the Fab Student Challenge, which aims to engage with students all across the country. We have the Fab Bhutan Challenge, which is looking at grassroots involvement in solving local issues. We have the Fab Festival, which is trying to introduce the event to the rest of Thimphu and trying to make sure that there's enough local engagement. And then finally, we have the Fab 23 conference. And so for there, we'll be introducing digital fabrication, but it'll also be for people that are already interested in the subject and for them to pick up more skills la. Nice. So talking about Student Challenge, I believe it has already started. So what kind of proposals did DHI Innotech get from students? Was there any interesting innovation and fabrication that they're working on? Yes. So, yeah, this program is actually being supported by UNICEF Bhutan in collaboration with a Department of Curriculum under the Ministry of Education. Nice. So with their support, we could do this project on Fab Student Challenge, and it's been themed Curriculum Through Fabrication. Why? Because we thought curriculum in the Bhutanese education system is quite, it goes from teacher to the student, and there's not many hands-on or practical work being done. So we thought maybe if we could have students coming in with their ideas in designing or thinking how they can make their curriculum better. Yeah. So that's how we themed it, and we got around more than 100 proposals from different schools around the country, and we didn't get from two, Lhuentse and Mongar. Nice. But yeah, sorry, thanks, Namgyal. So yeah, we didn't get it from Zhemgang and Lhuentse. So even then, there were very interesting proposals. For example, there were students who wanted to make Dzongkha grammar easier, and that way they wanted to 3D print some of the Dzongkha texts and how they are used. That way students can approach Dzongkha and talk in Dzongkha better and write in Dzongkha, of course. And yeah, we've also had multiple science-based projects which came directly from the students. For example, a group of students in Thimphu made a prototype of a heart so that their colleagues or their schoolmates know how the process of what happens when the blood comes to the heart and how it's pumped. Yeah. So we've had a wide variety of proposals, I should say. Yeah, I think those were the really interesting ones. That being said, you know, we haven't had time to go through all the, like, I haven't personally had time to go through all the student proposals. Just having the outreach to throughout Bhutan has been really useful to us. So we can see exactly what the students face and what they're interested in. Additionally, now we, again, going back to the strategic locations of the Fab Labs, these students have been allowed 3-day visits to the Fab Lab so they can build their prototype with all expenses cost, thanks to UNICEF. And the ones that are in dzongkhags or locations where there are not Fab Labs, they've actually been, you know, they've come to Thimphu, and then our team at the Jigme Namgyel Wangchuck Super Fab Lab has been helping them out. So if I can just add on to that, sorry la. There's two teams from Pema Gatshel that are currently remotely prototyping with us la. Nice. But the idea, like Chirag mentioned, is that at a Fab Lab, we wanted to be able to introduce to students additional skills that they could require, but taking it outside of the formal class setting la. So all of these students that have projects, they had initial ideas and sketches that were drawn out from hand or even made out of cardboard la. So that's what they submitted to us. And because those proposals were interesting, we've managed to select 12 that will be traveling actually to Thimphu with the help of UNICEF la. Yes. So those students will actually be able to build a physical prototype with the help of the Fab Labs. And so the idea is that while they're doing that, they're able to gain valuable skills in design, 3D printing, or even laser cutting without feeling like they're learning something in school. So it's like a very informal setting for learning. So I think with the help of Fab Lab now, learning is becoming very interesting, and students can just, like, put their ideas, imagination into a prototype and then fabricate it, right? Yeah. We also heard about an open public challenge that's going to be in the conference. So what is that about? Can anybody just walk in and participate and fabricate their, I mean, prototype? Yeah, so I think you're referring to the Fab Bhutan Challenge la. So for that, we wanted to make sure that the impact from this international conference, because there's a lot of global creative thinkers coming in, we wanted to make sure that those impacts were diversified across the country. And the best way we could find to do that was to involve the other Fab Labs la. So we're very grateful to the four other Fab Labs in the country that have lent their time, resources, and also just their expertise. So what we've done with this challenge is that we've asked them to partner with a community partner and come up with an issue that they think is very significant in their communities la. Nice. So in answer to your question about whether anyone can participate, unfortunately, we had floated a call for applications la, to both international and local participants. Yes. We have a team of about 10 to 15 participants per challenge that will be actually traveling to the labs on the 16th of this month until the 22nd to build their physical solutions la. But the idea is that the people from the community should be able to visit those labs and partake in it as an observer and as consultants to the people that are developing these solutions la. Yes. Yes. So from our side, what we'll try to do is there's also an open awareness day or Fab Festival that's happening on the 23rd of July, yes, at the Clock Tower Center in Thimphu. And there, what we'll do is we'll bring in all the challengers from around the country who have prototyped for 1 week in respective Fab Labs. They'll be showcasing their products at the Clock Tower. So I think it'll be a nice avenue for all the citizens or community, yes, who's interested to learn. Along with that, we'll also be prototyping the Fab Student Challenge project. So they will be running that throughout the conference from the 23rd till the 28th of July. Yes, yes. So we have talked about the participants, but what about audience? Is there going to be audience every day to witness what they're doing, the participants? For the challenge? Yeah. For the challenge, we've floated an invitation to the community la. So we've received quite a few that are interested in just walking in for a day or two and just viewing la. Yes. But our main focus is to direct all of that traffic to the conference and to the Fab Festival, like Chirag mentioned, because that's where they'll actually be able to engage and learn and listen to different talks la. Yes. Yes. Then can you also share, can any one of you just share what kind of other activities we're going to have in this conference? Yes. I think generally there's a lot of talks, panels, and symposiums, and even a few hands-on workshops. Yes. So generally, how the program's structured, my friend Chirag, even Namgyal mentioned that on the 23rd there's a Fab Fest at the Clock Tower where it's open to public. Starting from the 24th, we'll have the inauguration, and all the events happen at the Jigme Namgyel Wangchuck Super Fab Lab. The parking lot will be converted into a huge tent where generally the morning sessions will start. So the main tent has a capacity of about 500 or so people. So in the morning half, there'll be just one stage, one event venue where there's multiple talks every different days. But after lunch, all the participants and the speakers break out into separate rooms where multiple workshops will be going on. And these multiple workshops, some of them are hands-on, some of them are just theoretical discussions, and yeah, some of them are just for idea sharing and knowledge transferring between local participants, international participants, and also, you know, local to local, international to international also. Okay, yes. So, yeah, along with that, yeah, so it's not, when we didn't want to term it as a conference, because in conference what usually happens is people go into the podium and then talk for 2 hours, 3 hours, 4 hours, right? But with this event, we just have a main event which goes for 2, 3 hours. After that, we split them into workshops that people are interested in. And if you have a look at the website, Fab Events, we have the full schedule there, and you can design your own track. Meaning, if you're interested in one of the workshops, you can register there, and after 1 hour, you can go to the other workshop and do that. So we've also made our tracks according to the four themes that Namgyal mentioned. So you can follow the education track, innovation track, economy track, yeah, or the fourth track. Yes. So, talking about the event, among the participants, is it going to be like a tournament after they put up their output, fabricate their output? Is there going to be competition and prizes awarded to them? Yes. For the student challenge and for the Fab Bhutan challenge, we have grant money la, yes, to be awarded. We'll be doing the judging during the actual conference itself. So from 28th and 24th until the 28th, yes, when everyone's attending the conferences, we'll have a chance to do voting. We'll also have a selection of judges that walk by to judge the student challenge la. Yes. And we'll award the prizes on the last day la. Yes. So as long as it's also a competition, we're trying to not make it into a very stringent type of a competition. Yes. Why? Because we'd also want them to share their, whatever they've learned, whatever they have designed with the community that they interact with. Of course, we will be giving out gifts and prizes, yes, but I think the learning would be of greater value. Yes. Additionally, also, if you think about the workshops and the conference, their output, their specific outputs, right? Some of them may be able to fabricate some things there, but some of them, these conversations will go on longer with the experts, with the local community and the students. So more than just the challenges and the fabrication done there, we're also hoping to build a network That way, just to refer back, we've been able to leverage Jigme Namgyal Wangchuck Super Fab Lab for even our projects where we've been able to attract international investors and also international partners because we have that. So again, we're doing the same thing here, leveraging the Jigme Namgyal Wangchuck Super Fab Lab. We're hoping to connect to a lot of interesting and highly skilled people who want to make an impact in Bhutan or even outside Bhutan. So that's also another benefit or an outcome that could be reached. Yes. So talking about Bhutan's journey to hosting this mega event, how did Bhutan get the opportunity to host such a grand event globally? So yeah, with regard to this, the Fab event happens every year, like Namgyal mentioned that time. And in 2018, if I'm not wrong, the Fab event happened in Toulouse in France. And then the former Fab Lab, which was the first Fab Lab in Bhutan, which was inaugurated in 2017, and it was called Fab Lab Bhutan, and then they switched over to calling themselves Fab Lab Mandala. They pitched at the Toulouse event, and they got the event. And then the event was supposed to happen in last year in 2021, yes, but because of COVID-19 and all the lockdowns we had, unfortunately, we couldn't carry out the event. And then the event, I think, happened in Bali last year, and it was given to Bhutan this year. Yes. And because Fab Lab Mandala is not existing anymore, they handed over their lab to the Desuung Skilling Projects. Yes. It's called the Chego Fab Lab. And yeah, that's why Jigme Namgyal Super Fab Lab got the opportunity to host this prestigious event la. Yes. So when I was going through some research, doing some research about on Fab Labs, I was wondering, like, it's just my personal opinion. I was thinking, like, we have Zorig Chusum, the sculpting and handicrafts, I mean, like, sculpture and thing. So I think with the help of Fab Lab, it's going to make that work a lot easier. So do you guys have anything to say on this? Yeah, generally we're very excited to have, you know, traditional artisans from Bhutan come work with us and maybe help ease the work, even try out new designs. In terms of, we'd be happy to share whatever tech and knowledge we have in order to help them, and then, you know, they can come in with their designs and see how it works. But one thing we have to be wary of is Fab Labs or, you know, even Super Fab Labs, they're there for prototyping, really designing and prototyping. We can't mass produce there, and it's not really a commercial entity. So in order to try something out, test something out, learn something, we're definitely the platform for that, and we're definitely excited and interested in working with, you know, our, you know, traditional artisans like that. Yes, and in fact, along with this, at the Jigme Namgyal Super Fab Lab, we'd run multiple workshops, programs, whereby we've also invited some of these traditional craftsmen and fabricators, which makes the process really easy. And as long as we say Fab Labs are open, we respect their IP rights, their ownership of their product. So even if they don't want to share their IPs or their designs to anyone else, then we can keep it with them and, yeah, ensure that there's privacy with whatever they're trying to design la. So I think the idea is that we don't replace tradition, and we're not using the machines in the lab to replace something that a skilled traditional artisan could do. The idea is that we're working with them to enhance methods that might need improvement la. Yes. I'm talking about Fab Labs. What do you think about the future of Fab Lab? And as we know that, as Chirag sir has already spoken about how Fab Labs are located so that it is accessible to everyone. So what do you think about future of Fab Lab in our country? Okay, let me go back globally. So when we look at Fab Labs, it started with the Fab Lab in MIT, which we call Fab Lab 1.0. So you have basic machines such as 3D printer, vinyl cutters, and all those machines you'll find anywhere in the world. But then came Fab Lab 2.0, where we have the Super Fab Lab and you can build your own machines. So we use the machines that we have at the lab, and then there's Fab Lab 2.0. And then now the next step would be Fab Lab 3.0. How? So you can actually use artificial intelligence and machine learning and program the machines to create another machine. So I guess that's the future. But if you look at Bhutan, I think we still have to get a foothold on the eastern side of the country, because we still don't have a Fab Lab there. I think our immediate step, of course, would be to set up a Fab Lab in the eastern side of the country. And for us, I think it would be to inspire the kids, the students, the university students, and even people of all ages to get to know what a Fab Lab and what machines there are in a Fab Lab, and then maybe we can possibly have some ventures coming out of the Fab Lab as startups la. Additionally, we've also, to sort of further the idea of introducing Fab Labs and digital fabrication across the country, one of our pilot projects in the Jimnang Gangchhi Super Fab Lab is the Fab in the Box project. We've been prototyping a box that's able to vinyl cut, 3D print, and what else does it do? And PCB mill. Yes. Yeah. So those are the three core functions of a Fab Lab. Yes. We're trying to replicate it in a box that can be maybe replicated potentially for all the schools within the country. So that's also maybe a step closer to, you know, where we wanna see how Fab Labs grow. Talking about Fab 23 Bhutan, how many audience are we expecting from our community, from the country, and also international audience? Yes. So I think when we were designing the program, we wanted to be very intentional and aware of the fact that even though it's already an established event that happens every year with established international stakeholders that attend it every year, when we hosted it here, we wanted to make sure that there was enough local participation. So what that means is we capped the international ticket sales at 300 tickets sold la. And we're trying to match that number through sponsored tickets. I think we sponsored recently close to 200 tickets for students la, local students. Yes. We have 75 tickets right now going up for entrepreneurs to actually be sponsored to attend the conference. And in addition, we're also taking requests from different members of the community through our email, fab23bhutan@dhi.bt. And so through that, we were able to right now be at a 50-50 la, so 300 international participants and 300 local participants. Okay, that's a lot of numbers. So will we be able to accommodate all of them here? Yes, so that was the biggest concern for us, is because the Super Fab Lab is quite far from the center of town also, when you compare the location. When you compare the lab itself, the inside of the space is actually not able to accommodate that many people. Yes. But I think, like Phuntsho mentioned earlier, what we're trying to do now is convert the outside parking lot into a big space where people can actually sit, attend, and network with each other la, before breaking off into smaller groups that are more relevant to their interests. So my last question would be to Mister Phuntsho. So if you could tell us why people should come and take part in this event, and do you have any closing remarks to give? Maybe actually this might be better if I open the floor to even my two friends, right? But my quick take on this is anybody who has a passion and a will to, you know, make an impact for Bhutan. I'm talking locally here, to make an impact for Bhutan, and they wanna leverage technology or digital fabrication to do it, definitely come to the program. Additionally, if you're young, you're a student, you don't know where you're going with the future, and you kinda want a glimpse of what Bhutan's future could be and the type of future you can have a role in, definitely come to the Fab Conference. Additionally, if you wanna meet a lot of interesting people who have a lot of different ideas and at different economic statuses, at different races, different religions, definitely come, 'cause it's a melting pot of, like, really interesting people, and most of them will be sharing their knowledge openly and freely. The digital fabrication community has been very kind to basically any country that, you know, they've been involved with. So we're also leveraging on their kindness and generosity to bring new ideas and new tech within Bhutan. Please, Chirag and Namgyal, on this. Along with that, I would also request the general public maybe. So when we say it's a digital fabrication event, it doesn't mean that it's specifically for information technology or computer science or engineering, right? Because if you look at one of the speakers that we're getting, his name is Rico. He used to be an investor at the Wall Street, and he didn't like the lifestyle probably, but yeah, after that he came into the Fab Lab ecosystem. So it's a very open space. We also have a 17-year-old kid who's coming from the US, and he has around three or four startups. I think for everyone, be it any background, they should come explore, especially at the clock tower. If you're not sure about the event, then you'll get to network with 300 international participants in Thimphu. And I don't think we won't be getting such an opportunity in a long time to come la. Yes. And I think just to reiterate both points made by Chirag and Phuntsho, the idea of digital fabrication can be really daunting. So I hope the public is able to look past the big words and come to just learn. A lot of the workshops that we have and a lot of the talks are for beginners. And so it's from anywhere from a student that wants to take on additional skills before heading off to college, or any college students that want to diversify their skill set, or even someone that's been working for 50 years now and wants to learn something new. Like, this is the perfect opportunity to do so. And like Chirag mentioned, we have a lot of people to thank. Unfortunately, I don't think we have time to thank all of them. But I think the four other Fab Labs in the country have been really instrumental to the success of this event, la. I'm sure you've noticed the Fab Student Challenge, the Fab Bhutan Challenge, and even the two Fab Fest and the Fab Conference wouldn't be possible without their support and their participation. Yes. So with this, I would also like to take the opportunity to thank our partners and sponsors. First of all, we have Center for Bits and Atoms with MIT, the Fab Foundation, the Fab City Foundation, and we also have the Embassy of India who sponsored us, then Bank of Bhutan, Bhutan Telecom, UNICEF Bhutan, UNDP Bhutan, Chevron, USAID, and USEA. Additionally, as Namgyal mentioned, we'd also like to thank all the Fab Labs around the country. With this, we have come to the end of our program. Thank you to all my panelists for taking your time and coming here, la. And to all the viewers, thank you for watching. Goodbye and take care. The Gedu College of Business Studies announces 25 vacant seats for self-financed students for the academic year 2023-2024. Please log on to www.gcbs.edu.bt for more information. The Paro College of Education announces vacancies for two associate lecturers or lecturer for immediate appointment. Interested applicants must have minimum qualification of Masters with PGDE or PGCE Dzongkha or Masters with B.Ed Dzongkha. The candidates are requested to apply via online portal RUB IMS. Applicants are required to register job application via www.ims.rub.edu.bt and then apply within 26th July 2023 before 12 noon. For further information, please contact the administrative assistant at 08271917 during office hours, and kindly note that only shortlisted candidates will be contacted for interview. The Kurichu Hydropower Plant, Druk Green Power Corporation Limited shall be carrying out reservoir scouring from 12 a.m. to 11 p.m. on 14th of July 2023. During that period, the general public is requested to refrain from going near or along the downstream of KHP Dam and to the empty reservoir to avoid any untoward accident to the people and domestic animals. Kurichu Hydropower Plant, Druk Green Power Corporation Limited shall not be held responsible for any mishaps arising from non-compliance to this announcement. Kuzuzangpo, you're watching BBS News with Kezar Wangmo. In the headlines. Couple gets stranded in Sarpang due to flood from swollen river. Works to construct mega solar power plant in Sephu begins. And misinformation on lumpy skin disease worries residents in Paro. Efforts are underway in Sarpang to rescue a couple who have been stranded near the Kalikhola River. The husband, who works as a machine operator at a private crushing unit at Chuzegang Gewog and lived there with his wife. But there was a flood today that washed away the home of the couple and the office and store of the plant. The couple escaped by moving to higher grounds, but officials were unable to rescue them due to the incessant rain and high water levels of the river. We are now joined by our Sarpang Zonda Lobsang Dorji. We are experiencing a little bit of a network difficulty, so stay tuned. Okay, so we'll be back with our live in a bit. So we'll be moving on with our next story. There has been a series of fatal accidents. A 30-year-old woman has been killed in Wangdue Phodrang after the car she was driving fell around 40 meters below the road. The incident took place at Bajo at around 6:30 this morning. The woman was on her way to Bajo from Punakha and was alone in the vehicle. The parents of the deceased have been informed of the incident. Police suspect overspeeding to be the cause of the accident. We'll be now moving on with our live. Hello? Hello? Hello. Hello, la. Can you hear me, la? Yes, yes, la. Okay, great. Thank you so much, Lobsang, for taking out some time to give us an update. So let's just start off with the situation down there. Could you give us the latest update of the situation, la? Generally, the situation is not that bad, but we have one incident where a couple has been stranded since the morning. So we have been trying to evacuate, but because of the very swift current, we have not been able to evacuate, despite attempting two or three times by sending an excavator. Yes. But we are still at the site trying to send over some edibles and clothings to them. Lass la. So now, you know, many people on social media has been talking about using helicopter and technologies like drones. So what are your thoughts on this? Are these possible, la, to use these technologies? Helicopter was not totally, not at all possible because of the weather condition here, so the helicopter was not an option. Yes. And then, with regards to drone, we don't have such facilities at the location just now, so we have not been able to use. Lass la. So what is the progress right now, la? How soon can they be expected to be rescued, la, the couple? Now it is already dark, and then we are not that hopeful to evacuate tonight, but luckily they are very safe and in a stable condition. Yes. Although they are in the middle of the river, but they are on a high ground, which so far looks very safe. So we are just at the bank of the river opposite to them. So everybody is here, the medical team, the search and rescue team, everybody is here trying to give them a moral support and be near them. Lass la. Thank you so much, Dzongda, for your timely update. We'll talk to you next time. Lass. And now, moving on to our next story, there was another accident in Wangdue. Rescue teams in Wangdue are searching for a 29-year-old man who fell into the Harachu stream at Athang Gewog last night. The man, an employee of the Bhutan Power Corporation, was on his way back from a village called Lawa when he slipped into the stream while trying to cross a wooden bridge on his motorcycle. His friend escaped the incident as he had decided to cross the river using a different bridge on foot. Construction materials for a new Bailey bridge nearby had been kept on the wooden bridge at the time. Local leaders say villagers had been told not to use the wooden bridge for now, but no barricades or barriers were put up at the site. Meanwhile, rescuers say the stream has swollen due to the poor weather, making it difficult to carry out search efforts. Officials have informed the man's wife of the incident. A 57-year-old woman has been killed after being hit by a car while trying to cross the road in the capital. The incident happened at Babesa at around 6:30 p.m. yesterday. According to sources, the woman had not used the zebra crossing to cross the road. Meanwhile, the police have detained the driver and are investigating the case. The driver has tested negative for drugs and intoxication. And in Phuentsholing, incessant heavy rain has caused several flash floods, landslides and roadblocks. A flash flood near the National Housing Development Corporation or NHDCL housing colony in Tulsa was reported early this morning, followed by a similar incident at Kabhretar. Although there were damages to properties, no major casualties have been reported as of now. The affected residents of the NHDCL colony have been evacuated to Phuentsholing Higher Secondary School. The flash flood near the NHDCL housing colony in Tulsa was reported at around 5:30 in the morning. The nearby stream swelled up and entered the buildings of the colony. As a result, the ground floors of 10 NHDCL units and five units of private buildings have been affected. Four shops housed in temporary huts have been affected as well. Excavators were deployed to divert the river towards the main course. Affected residents said that all their properties have been either lost or damaged. ཏེ་ན་ཧིང་དེ་སྦེ་ཨིན། དེ་འབད་རུང་ང་བཅས་ལུ་ན་ཧིང་འདི་ག་ཅི། A similar incident happened last year. We got no support back then, and I think this year also we will not get any support. All the properties and belongings are damaged now. The water entered my house early in the morning. We could hardly get out of the house. I had to pull my children out. We could not retrieve any properties. I also got my leg injured and fainted as well. Since these kind of incidents happen almost every year, we requested officials to construct a bigger wall, but they did not. NHDCL officials said they have done everything possible to ensure the residents' safety. However, they said the construction of the wall is beyond their scope. Similarly, a flash flood at Carburetor washed away a car at around 7:30 this morning. No casualties have been reported, but there have been reports of minor damages to properties. Similarly, a landslide above a private building in Upper Carburetor was reported. All the tenants in the building have been evacuated. Landslides were also reported behind the multi-level car park due to the swollen Omchu. According to sources, the river is eroding its bank from the Kharipu Bailey Bridge to Tulsa. Officials have informed all the residents in the lower market in Phuentsholing town to be alert. The road to Pasakha has remained closed after a major portion of the road just below the Rinchending checkpost was washed away in the morning. Meanwhile, across the border in Jaigaon, a bridge 6 kilometers from the border gate was washed away, and therefore vehicle movement beyond Jaigaon has been stopped. For Killidream in Phuentsholing, this is Kipchu for BBS News. Works to construct a mega solar power plant have started in Wangdue Phodrang. The groundbreaking ceremony for the solar plant with a capacity of more than 17 megawatts of electricity was held yesterday. The plant is expected to be ready in a year and a half and will produce around 25 million units of energy in a year. The large-scale solar plant is being constructed on an area of more than 65 acres at Yongtru village in Sephu Gewog. The project, estimated to cost around 11 million US dollars, which comes to more than 900 million ngultrum, is being funded by the Asian Development Bank via grants and concessional loans. Once in operation, the plant is not only expected to enhance domestic production but also reinforce climate change resilience. Through Sephu, we are looking at how do we enhance the energy in the winter to meet our domestic demand. Due to economic development, now the demand has increased, and now we are importing from India. Importing from India, it not only comes at a high price, exorbitant tariff, but also the long-term assurance is not there. ནུ་སུག་འདི་ལྟ་བུ་ན་བུ་ར་ང་བཅས་མི་འདི་ཚུ་གིས་ཉེན་ཁ་མེདཔ་སྦེ། We need sufficient energy to ensure that the people have continuous power and do not face any problems. After starting this solar project, we are expecting to generate about 500 megawatts of energy after 3 years. 500 དེ་ཅིག་ཐོན་ཚུགས་པའི་གི་རེ་བ་བསྐྱེད་དོ་ལགས། The project will be constructed through a joint venture between a local construction company and an Indian company. The works are expected to finish by December of next year. And once complete, the Druk Green Power Corporation will take over the operation and maintenance responsibilities of the plant. The power that is generated from this Sephu Solar will be directly fed into the grid la. So this is the first at the mega scale. So there will be no storage as such la. So the energy generated from this plant will be directly fed into the grid la. On average, in a year la, so from this Sephu Solar plant alone, 25 million units of energy will be generated. The project also has plans to develop several basic infrastructures for the people. Number one, we are also at the community level blacktopping the farm roads through this project. We also have plans for starting milk processing unit through this project. We also have a plan to set up public outreach clinic health གི་ལགས། And we also have a plan for the fencings to provide for the agriculture land here through this project. And also we have watershed management of Sephu community, especially the drinking part. The construction of the plant is a part of the initiative to ensure reliable power supply and reduce the reliance on imports. The government intends to generate around 500 megawatts of electricity through solar power plants by 2025 and around 1,000 megawatts by 2030. For Changa Dorji in Wangdue Phodrang, Tshering Zam, BBS News. The police in Phuentsholing have arrested two individuals, one a taxi driver and the other a second-hand vehicle dealer, for possession of drugs. The two men were caught with almost 20,000 pieces of Spasmoproxyvon or SP Plus capsules near the border gate yesterday. The duo was also found in possession of about 310 tablets and a bottle of Onirex during the arrest. According to the police, the arrest was made following continuous surveillance of many suspected drug dealers and traffickers by a special team of police personnel based in Phuentsholing. In a separate case, the canine unit of the police sniffed out a bag filled with SP Plus capsules at the Phuentsholing bus terminal. The unit checked the luggage on a bus after a tip-off from a source. The case is under investigation. People who use drugs say the general population usually despise them, often followed by discrimination in every sphere of life. This was shared by participants during the first of its kind active drug user network workshop held in the capital yesterday. The workshop, organized by the Jigten Phende Association, was aimed at addressing challenges like drug policies, practices, and discrimination faced by people who use drugs. About 30 participants attended the workshop. Participants shared the struggles of overcoming addiction and discrimination. According to the Jigten Phende Association, the workshop creates a safe space for participants to share their experiences and learn strategies to overcome the obstacles they encounter. Some participants shared during the session that they even faced sexual harassment while serving prison terms. ང་གི་མི་ཚེ་ནང་ལུ་ལཱ་ཚར་གཅིག་འཛོལ་སོ་ཡི་ཟེར་ཞུ་དོ་ལགས། ཏེ་ལཱ་འཛོལ་བ་ལས་ཏེ། I made a mistake once and served a prison term of 5 years. After we get out, it is difficult to get security clearance, and due to that, there are high chances that we might go back into this line. I know a few people who went back to this line because of being unable to receive security clearance. སེམས་བསྐྱེད་ར་མི་གསུམ་བཞི་དེ་ཅིག་ལོག་སྟེ་ནང་ན་འགྱོ་འགྱོཝ་ཡོད་ལགས། ཌིསི་ཀི་རི་མི་ནེ་ཤཱན་འདི་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འདི་ང་ར་ག་དེ་སྦེ་ཤེས་སྨོ། There is discrimination even among users. My husband was arrested by the police and is currently in prison. Other users are sent for counseling, but this option was not given to my husband. ཏེ་རོགས་བཏང་མས་ལགས། བི་ཨེན་སི་ལོ་ཀའུན་སི་ལིང་ལོ་ཚུ། ཏེ་ཉི་མ་གི་ཐད་ཁར་འབདཝ་ད་ཏེ་ཨ་ནི་བཟུམ་འབདཝ་མས་ཟེར་སླབ་ནི་སྦེ་ཨིན་ལགས། When asked if such workshops help, the participant said that such an event is helpful and needed for affected people like her, as it is the only place where they can share their stories without anyone judging them. A similar follow-up workshop will be conducted to discuss the concerns and issues raised during the workshop before a proposal to address the challenges faced by people who use drugs is raised to the government. The Jigten Phende Association is a civil society organization that works towards improving the quality of life of recovering individuals and provides guidance to individuals with drug use disorders. Dikla Zom for BBS News. The spread of lumpy skin disease among cattle has triggered worry among cattle owners in Paro. Lumpy skin disease, a highly contagious viral disease of cattle and buffaloes, has affected more than 300 cattle and led to over 15 deaths. Meanwhile, misinformation about the disease affecting humans has made some people wary of milking cows and consuming milk. According to veterinary officials, the disease does not affect humans. Misleading and viral posts on social media platforms claiming that humans can contract the disease by coming into contact with the infected cattle have caused concerns among people in the district. With more than 100 cattle getting infected every day since this week, nine gewogs in the district have reported cases of lumpy skin disease. ཨ་ནི་ནད་གཞི་ཨིནམ་མ་ཤེས། ཏེ་ལ་ལུ་གིས་ཆ་རོགས་ཚུ་གིས་ཝའི་ནི་ནད་གཞི་ཅིག་ར་འོང་མས་ཉ། Initially, we underestimated the situation, assuming that the appearance of skin nodules on our cattle was just a result of flies biting them during this time of the year. However, as it started spreading widely, we realized that it was a disease. We are concerned about the effects it might have on us. We heard that this disease can be transmitted to humans. I was scared and discussed about it with the neighbors and considered informing the officials. We heard people talking about how it is transmitted to humans. We were told that consuming meat from an infected animal could result in contracting the disease. I was told that touching the sick animals can lead to contracting the disease. According to people in the village, it initially starts with a sore throat and develops into a lump in the throat. I personally have not experienced these symptoms, but my fellow villagers have described it in this way. However, the veterinary officials said that this information is incorrect and constitutes misinformation. They added that lumpy skin disease is not a zoonotic disease, which means it is not transmissible from animals to humans. ད་ཨ་ནི་འདི་གིས་གནམ་མེད་ས་མེད་ང་བཅས་ལུ་གདོང་ལེན་འབྱུངམ་མས་ཟེར་ཞུ་ནི་ལགས། གཅིག་གིས་སླབ། People holding such beliefs are undermining our efforts to control the disease. The dissemination of untrue information causes others to follow suit. Some people even have neglected to care for the sick animals, and some have refrained from milking them. It is crucial to take better care of the cattle during such times, as the disease only spreads from one cattle to another. དེ་གིས་སྦེ་བཞེས་སྒོ་འདི་ཚུ་དུས་ཚོད་ནང་སྤྲོད། ནོར་དང་ནོར་གྱི་ནང་འཁོད་མ་གཏོགས་ཏེ་ང་བཅས་མི་ལུ་མི་འབོ་ཟེར། གའིཌ་ལའིནསི་ཅིག་ལྟར་དུ་སྦེ་འབདཝ་ད་ང་བཅས་ཀྱིས་ཏེ་ང་བཅས་རྫོང་ཁག་ནང་ལུ། We have implemented controlled measures in line with the guidelines. Restrictions have been placed on the movement of cattle across gewogs. Due to a shortage of manpower, we have prioritized visiting sites based on the severity of the animal's condition. If the condition is not critical, the owners are advised to visit the district veterinary hospital. ཏེ་ནཱ་གཡུས་ཁ་ལུ་འོང་སྟེ་གིས་སྦེ་ཏེ་དེ་སྦེ་འཛིན་སྐྱོང་འབད་དོ་ཟེར་ཞུ་སྟེ། Lumpy skin disease infects cattle and buffalo mainly through blood-feeding insects. Signs of infection include the appearance of circular, firm nodes on the animal's skin that looks similar to lumps. Infected animals immediately start losing weight and may have fever and lesions in the mouth, along with a reduced milk yield. Veterinary officials added that once infected, the animal usually takes between 7 to 14 days to recover. While the virus does not spread to humans, veterinary officials said it's safer to boil the milk produced by an infected animal for human consumption. With no cure available at present, the only suggestion the veterinary officials have is to isolate sick cattle from the healthy ones. However, a vaccination to prevent against the disease is available, and currently officials are going around the district vaccinating the sick cattle to improve their immune systems and create awareness about the disease. The disease has also been reported in other parts of the country except for Bumthang, Trashiyangtse and Gasa. For Namgay Wangchuk in Paro, Sonam Pem for BBS News. Now a reminder of the headlines. Couple gets stranded in Sarpang due to flood from Solon River. Works to construct mega solar power plant in Sephu begins. And misinformation on lumpy skin disease worries residents in Paro. Now the weather forecast from the NCHM. Tomorrow will be cloudy with light rain across the country. Moderate rain is expected over isolated places in the east and heavy rainfall in the south. The weather over the weekend is likely to be mostly cloudy with light rain across the country and moderate rainfall in the southern parts. And up next, we have a program on the Fab23 Bhutan event, the world's largest digital fabrication and innovation conference that will be held in the country. So stay tuned to know more about it. For now, this is all we have from the newsroom. Thank you for watching. Goodbye. The Gedu College of Business Studies announces 25 vacant seats for self-financed students for the academic year 2023-2024. Please log on to www.gcbs.edu.bt for more information. The Paro College of Education announces vacancies for two associate lecturers or lecturer for immediate appointment. Interested applicants must have minimum qualification of masters with PGDE or PGCE Dzongkha or masters with B.Ed Dzongkha. The candidates are requested to apply via online portal RUB IMS. Applicants are required to register job application via www.ims.rub.edu.bt and then apply within 26th July 2023 before 12 noon. For further information, please contact the administrative assistant at 08271917 during office hours, and kindly note that only shortlisted candidates will be contacted for interview. The Kurichu Hydropower Plant, Druk Green Power Corporation Limited shall be carrying out reservoir scouring from 12 a.m. to 11 p.m. on 14th of July 2023. During that period, the general public is requested to refrain from going near or along the downstream of KHP Dam and to the empty reservoir to avoid any untoward accident to the people and domestic animals. Kurichu Hydropower Plant, Druk Green Power Corporation Limited shall not be held responsible for any mishaps arising from non-compliance to this announcement. Babies' brains are remarkable, with 100 billion neurons making up the foundation for learning and the ability to make 1 million connections every second, specializing early on. However, significant adversity such as abuse, neglect, or extreme poverty can harm the developing brain. Research has also shown that when young children are exposed to responsive and playful caregivers and a safe home during their earliest years, this can prevent or reverse the impact of adversity, with lifelong benefits for learning, behavior, and health. In Bhutan, 7 out of 10 caregivers do not tell stories to their baby. 7 out of 10 caregivers do not read to their baby. Every other baby from birth to 17 months is spanked. 3 out of 10 babies from birth to 17 months are criticized, and one baby in five from birth to 17 months is shaken. The significant positive effects of C4CD Plus on parenting practices can be viewed here. The Ministry of Health and the Faculty of Nursing and Public Health under Khesar Gyalpo University of Medical Sciences, Bhutan, with technical and funding support from Save the Children, started implementing the Care for Child Development C4CD Plus project from 2019 with the following goal and outcomes. Goal: Children under 3 years of age reach their development potential and thrive. Outcomes. Number one, improved playful interactions between primary caregivers and their children. Number two, improved practice among the workforce to promote playful interactions between primary caregivers and their children. And number three, buy-in from government to sustain the at-scale implementation of the evidence-based playful parenting intervention. The key activities of C4CD Plus project are conducting group sessions during monthly outreach clinic on playful parenting for caregivers of children under 3 years of age and one-on-one screening to track children's development. The C4CD Plus project has covered all 20 districts, reached 12,118 children, 18,177 caregivers, and 612 health assistants with 239 public health centers and 473 outreach clinics. It is crucial to sustain the C4CD Plus project as it empowers families to provide the necessary playful and supportive environment for our children's development. It promotes early identification and prevention of developmental delays and health problems. It gets children ready for school. Support C4CD Plus project to make a difference in children's lives. Invest in Bhutan's children to unlock their potential and build a better future. Bhutan's future. The Bhutan National Bank Limited requests all its valued customers and litigated clients to regularize the loan accounts. Non-cooperation to this notification will result in seizing of your movable and immovable mortgaged properties and sell through public auction in line with the Auction Guidelines 2023. This announcement has been made in line with the order issued by the Royal Monetary Authority of Bhutan to all the financial institutions. For further details, please call 17619998 during office hours. The Druk PNB Bank Limited notifies that they will be issuing right shares in the ratio of 1:1 at Ngultrum 17 per share, Ngultrum 10 face value and Ngultrum 7 as premium per share, as decided in the extraordinary general meeting held on 1st June 2023. The timelines are: record date for the entitlement of rights issue, 19th June 2023, issue subscription opening date, 20th June 2023, issue subscription closing date, 14th July 2023. All the shareholders are requested to kindly contact RICB Securities Limited at 17612015 or 77487283 or 17584525 or the branch offices of the RICBL regarding the subscription of shares. You can also contact Druk PNB Bank Limited at 02325936 during office hours for additional information. The application form can be downloaded from the following websites: www.ricb.bt, www.risebl.org.bt, www.drukpnbbank.bt. All the shareholders are requested to kindly take note of the above. Kuzuzangpo and welcome to this special BBS program with me, Kinzang Lhaden. Today's program is on Fab 23 Bhutan, which is the world's largest digital fabrication and innovation conference that is going to be held right here in Bhutan. To discuss more on this, I have three guests from Druk Holding and Investments. To introduce them, Ms. Namgyal T. Gyaltshen, Mr. Chirag Sharma, Mr. Phuntsho Namgay. So I'd like to welcome you all here, la. Thank you. So first, to begin with our discussion, would you like to introduce what is DHI Innotech? Yes, maybe I can take that question. DHI Innotech is the Department of Innovation and Technology in Druk Holding and Investments as a company. It started about 3.5 years ago. It was one of the many initiatives that started in response to His Majesty's vision for a technology-driven economy. And then within that technology-driven economy, we're also thinking about startups and innovation. So if you talk about the Department of Innotech, or what we call Innotech in short, our main goal is to develop technology with values. But beyond that, we're also trying to start up and help the entire innovation ecosystem for Bhutan. So this would mean that not only do we have our own projects, but we work with the academic institutions locally and globally. And then also we partner up with local companies and also international companies. Another major initiative underneath maybe, I mean, with the Department of Innotech was the Jigme Namgyel Wangchuck Super Fab Lab, which got inaugurated last June, June 4th, if I'm not mistaken. So that's a quick brief intro to the Department of Innotech. Yes. So now talking about the event, the event is going to happen at the Jigme Namgyel Wangchuck Super Fab Lab at Serbithang. So can any of you tell us what actually happens at the Super Fab Lab? If maybe Sir Chirag or anyone can tell us what is Fab Lab and how Super Fab Labs are different from a Fab Lab. Okay, so Fab Lab, it stands for Fabrication Laboratory, meaning it's basically a maker space. So it started with the movement from Professor Neil Gershenfeld in Massachusetts Institute of Technology in Boston, USA. And then what he started a small fabrication lab for makers, or a maker space, where he kept it open for everyone to come use the lab, use the facilities. So that way he gathered a lot of interest from the population, and then he thought, "Why not go, let's go global." And today, if you look from the journey that started in 2004 till 2023, we have around 2,000, more than 2,000 Fab Labs around the world. So a Fab Lab is generally a fabrication laboratory that leverages digital fabrication technologies. So anyone who wants to use the lab, it's an open space whereby you can turn your ideas into prototypes and hopefully those prototypes into commercial ventures as well. And the difference between a super Fab Lab and a Fab Lab is You can fabricate machines that go in a Fab Lab at the Super Fab Lab, meaning you can build your own machines as well. So, for example, you can build your own 3D printer or your own vinyl cutter. So, yes, and we, Jigme Namgyal Super Fab Lab is the third Super Fab Lab to be launched in the world. The first one is in MIT, of course, the second one in Kerala, India, and the third one is in Jigme Namgyal Wangchuck Super Fab Lab in Thimphu. If I can add on that. So Jigme Namgyal Wangchuck Super Fab Lab, when it was first inaugurated last year, it was very special for us because it was supposed to be a gift from His Majesty to the people la. So as Chirag mentioned, it's only the third Super Fab Lab in the world. So far, there's only four in the world la. There's one in Finland that just came up after us. Nice. But the idea is that it should be a space for everyone, regardless of their backgrounds, to be able to come in and use the machines. So that's kind of what we've been doing since inaugurating last year. Nice. We've managed to run programs and work with students and also interested stakeholders to come in and actually learn how to use those machines. I think the most impressive part about our Super Fab Lab shouldn't be the machines that are at the lab, but it should be the potential is realized by building a community of users around it. Nice. So talking about Super Fab Lab, I believe that's not, I mean, that's not only the Fab Lab that we have in Bhutan, because we do have, like, other standard Fab Labs also. So would you like to give us some details on it? Yes. So in addition to the Super Fab Lab last year, four other Fab Labs were launched la. The first one was in College of Natural Resources in Punakha. There's one at the Druk Gyalpo's Institute in Paro, one with the College of Science and Technology in Phuentsholing, and one with the Jigme Wangchuck Power Training Institute in Gelephu Sarpang la. I think Chirag is probably the best person to talk about these labs because he was there as it was being set up and as the Fab Network came together in Bhutan. Yes. So, yeah, with all this Fab Lab, we have placed them in such a strategic location. Of course, these Fab Labs were made by the Department of Cottage and Small Industries under Ministry of Economic Affairs. And yes, these labs are placed in such strategic locations so that they're not only Thimphu centric, meaning not all the labs are not in Thimphu. That way, students and community from across the country have access. For example, people in Phuentsholing can use the Fab Lab in College of Science and Technology, or people in Wangdue can use the one in Lobesa. So it's been made such way, and Jigme Namgyal Wangchuck Super Fab Lab functions as an umbrella entity for all these labs, meaning we also provide them with strategic guidance in terms of helping them in terms of operation, maintenance, and, yeah, sharing our knowledge and network. So we have a very cohesive and a very strong network among all the Fab Labs. And with regard to the event, I think we also have a very strong network and collaboration with all the Fab Labs in the country. Okay. So now, if I could, yeah. Add, so my friend Chirag mentioned about it being in the different colleges being in strategic locations. One of the main purpose for that is to introduce the innovation culture in all areas of Bhutan, because we understand now that, you know, we can't do it just in Thimphu. It has to be from all over. Yes. We don't know the challenges and issues that are faced by local and remote communities. So the idea is to, you know, Jigme Namgyal Wangchuck Super Fab Lab as an umbrella entity, having all these remote Fab Labs working together, we'll try to address many different issues that are faced by many different types of people that live in Bhutan. Nice. So going on to the main subject of our discussion, can any one of you tell us what is Fab 23 Bhutan all about? Yes. So Fab 23 is actually part of the International Fab Lab Conference, or as it's commonly known, the FabX events. These are events that have taken place every single year since 2005 la. Yes. And essentially what it is, is it's a place for all of the different Fab Labs across the world to gather and to use as a place for knowledge exchange, to talk to each other and to come up with collaborative projects la. So this year, Jigme Namgyal Wangchuck Super Fab Lab and also DHI is really excited to be the local hosts. And as part of being the local host, we're also trying to make sure that there's enough community involvement and enough activities that are happening within the conference that are contextually relevant to us la. So, yeah. So as you have already mentioned about the activities, exciting activities that we are going to have during the conference, so what kind of activities can people expect from the conference? So as part of the conference, the theme we actually came up with that we thought was very relevant to Bhutan was designing resilient futures la. Yes. And as part of this theme, to make sure that it also remains relevant to the rest of Bhutan, we've also come up with four different pillars la. So we have youth and education, we have technology, we have innovation, sustainability and community, and economic opportunity and entrepreneurship la. And under this, we've come up with four different but interconnected components of the program. So we have the Fab Student Challenge, which aims to engage with students all across the country. We have the Fab Bhutan Challenge, which is looking at grassroots involvement in solving local issues. We have the Fab Festival, which is trying to introduce the event to the rest of Thimphu and trying to make sure that there's enough local engagement. And then finally, we have the Fab 23 conference. And so for there, we'll be introducing digital fabrication, but it'll also be for people that are already interested in the subject and for them to pick up more skills la. Nice. So talking about Student Challenge, I believe it has already started. So what kind of proposals did DHI Innotech get from students? Was there any interesting innovation and fabrication that they're working on? Yes. So, yeah, this program is actually being supported by UNICEF Bhutan in collaboration with a Department of Curriculum under the Ministry of Education. Nice. So with their support, we could do this project on Fab Student Challenge, and it's been themed curriculum through fabrication. Why? Because we thought curriculum in the Bhutanese education system is quite, it goes from teacher to the student, and there's not many hands-on or practical work being done. So we thought maybe if we could have students coming in with their ideas in designing or thinking how they can make their curriculum better. Yeah. So that's how we themed it, and we got around more than 100 proposals from different schools around the country, and we didn't get from two, Lhuentse and Mongar. Nice. But yeah, sorry, thanks, Namgyal. So yeah, we didn't get it from Zhemgang and Lhuentse. So even then, there were very interesting proposals. For example, there were students who wanted to make Dzongkha grammar easier, and that way they wanted to 3D print some of the Dzongkha texts and how they are used. That way students can approach Dzongkha and talk in Dzongkha better and write in Dzongkha, of course. And yeah, we've also had multiple science-based projects which came directly from the students. For example, a group of students in Thimphu made a prototype of a heart so that their colleagues or their schoolmates know how the process of what happens when the blood comes to the heart and how it's pumped. Yeah. So we've had a wide variety of proposals, I should say. Yeah, I think those were the really interesting ones. That being said, you know, we haven't had time to go through all the, like, I haven't personally had time to go through all the student proposals. Just having the outreach to throughout Bhutan has been really useful to us. So we can see exactly what the students face and what they're interested in. Additionally, now we, again, going back to the strategic locations of the Fab Labs, these students have been allowed 3-day visits to the Fab Lab so they can build their prototype with all expenses cost, thanks to UNICEF. And the ones that are in dzongkhags or locations where there are not Fab Labs, they've actually been, you know, they've come to Thimphu, and then our team at the Jigme Namgyel Wangchuck Super Fab Lab has been helping them out. So if I can just add on to that, sorry la. There's two teams from Pema Gatshel that are currently remotely prototyping with us la. Yes. But the idea, like Chirag mentioned, is that at the Fab Lab, we wanted to be able to introduce to students additional skills that they could require, but taking it outside of the formal class setting la. So all of these students that have projects, they had initial ideas and sketches that were drawn out from hand or even made out of cardboard la. So that's what they submitted to us. And because those proposals were interesting, we've managed to select 12 that will be traveling actually to Thimphu with the help of UNICEF la. Nice. So those students will actually be able to build a physical prototype with the help of the Fab Labs. And so the idea is that while they're doing that, they're able to gain valuable skills in design, 3D printing, or even laser cutting without feeling like they're learning something in school. So it's like a very informal setting for learning. So I think with the help of Fab Lab now, learning is becoming very interesting, and students can just, like, put their ideas, imagination into a prototype and then fabricate it, right? Yeah. We also heard about an open public challenge that's going to be in the conference. So what is that about? Can anybody just walk in and participate and fabricate their prototype? Yeah, so I think you're referring to the Fab Bhutan Challenge la. So for that, we wanted to make sure that the impact from this international conference, because there's a lot of global creative thinkers coming in, we wanted to make sure that those impacts were diversified across the country. And the best way we could find to do that was to involve the other Fab Labs la. So we're very grateful to the four other Fab Labs in the country that have lent their time, resources, and also just their expertise. So what we've done with this challenge is that we've asked them to partner with a community partner and come up with an issue that they think is very significant in their communities la. Nice. So in answer to your question about whether anyone can participate, unfortunately, we had floated a call for applications la, to both international and local participants. We have a team of about 10 to 15 participants per challenge that will be actually traveling to the labs on the 16th of this month until the 22nd to build their physical solutions la. But the idea is that the people from the community should be able to visit those labs and partake in it as an observer and as consultants to the people that are developing these solutions la. Yes. Yes. So from our side, what we'll try to do is there's also an open awareness day or Fab Festival that's happening on the 23rd of July at the Clock Tower Center in Thimphu. And there, what we'll do is we'll bring in all the challengers from around the country who have prototyped for 1 week in respective Fab Labs. They'll be showcasing their products at the Clock Tower. So I think it'll be a nice avenue for all the citizens or community who's interested to learn. Along with that, we'll also be prototyping the Fab Student Challenge project. So they will be running that throughout the conference from the 23rd till the 28th of July. Yes, yes. So we have talked about the participants, but what about audience? Is there going to be audience every day to witness what they're doing, the participants? For the challenge? Yeah. For the challenge, we've floated an invitation to the community la. So we've received quite a few that are interested in just walking in for a day or two and just viewing la. Nice. But our main focus is to direct all of that traffic to the conference and to the Fab Festival, like Chirag mentioned, because that's where they'll actually be able to engage and learn and listen to different talks la. Nice. Yes. Then can you also share, can any one of you just share what kind of other activities we're going to have in this conference? I think generally there's a lot of talks, panels, and symposiums, and even a few hands-on workshops. Yes. So generally, how the program's structured, my friend Chirag, even Namgyal mentioned that on the 23rd there's a Fab Fest at the Clock Tower where it's open to public. Starting from the 24th, we'll have the inauguration, and all the events happen at the Jigme Namgyel Wangchuck Super Fab Lab. The parking lot will be converted into a huge tent where generally the morning sessions will start. So the main tent has a capacity of about 500 or so people. So in the morning half, there'll be just one stage, one event venue where there's multiple talks every different days. But after lunch, all the participants and the speakers break out into separate rooms where multiple workshops will be going on. And these multiple workshops, some of them are hands-on, some of them are just theoretical discussions, and yeah, some of them are just for idea sharing and knowledge transferring between local participants, international participants, and also, you know, local to local, international to international also. Okay, yes. So, yeah, along with that, yeah, so it's not, when we didn't want to term it as a conference, because in conference what usually happens is people go into the podium and then talk for 2 hours, 3 hours, 4 hours, right? But with this event, we just have a main event which goes for 2, 3 hours. After that, we split them into workshops that people are interested in. And if you have a look at the website, Fab Events, we have the full schedule there, and you can design your own track. Meaning, if you're interested in one of the workshops, you can register there, and after 1 hour, you can go to the other workshop and do that. So we've also made our tracks according to the four themes that Namgyal mentioned. So you can follow the education track, innovation track, economy track, yeah, or the fourth track. Yes. So, talking about the event, among the participants, is it going to be like a tournament after they put up their output, fabricate their output? Is there going to be competition and prizes awarded to them? Yes. For the student challenge and for the Fab Bhutan challenge, we have grant money la to be awarded. We'll be doing the judging during the actual conference itself. So from 28th and 24th until the 28th, when everyone's attending the conferences, we'll have a chance to do voting. We'll also have a selection of judges that walk by to judge the student challenge la. Yes. And we'll award the prizes on the last day la. Yes. So as long as it's also a competition, we're trying to not make it into a very stringent type of a competition. Yes. Why? Because we'd also want them to share their, whatever they've learned, whatever they have designed with the community that they interact with. Of course, we will be giving out gifts and prizes, Yes. but I think the learning would be of greater value. Yes. Additionally, also, if you think about the workshops and the conference, their output, their specific outputs, right? Some of them may be able to fabricate some things there, but some of them, these conversations will go on longer with the experts, with the local community and the students. So more than just the challenges and the fabrication done there, we're also hoping to build a network. That way, just to refer back, we've been able to leverage Jigme Namgyal Wangchuck Super Fab Lab for even our projects where we've been able to attract international investors and also international partners because we have that. So again, we're doing the same thing here, leveraging the Jigme Namgyal Wangchuck Super Fab Lab. We're hoping to connect to a lot of interesting and highly skilled people who want to make an impact in Bhutan or even outside Bhutan. So that's also another benefit or an outcome that could be reached. Yes. So talking about Bhutan's journey to hosting this mega event, how did Bhutan get the opportunity to host such a grand event globally? So yeah, with regard to this, the Fab event happens every year, like Namgyal mentioned that time. And in 2018, if I'm not wrong, the Fab event happened in Toulouse in France. And then the former Fab Lab, which was the first Fab Lab in Bhutan, which was inaugurated in 2017, and it was called Fab Lab Bhutan, and then they switched over to calling themselves Fab Lab Mandela. They pitched at the Toulouse event, and they got the event. And then the event was supposed to happen in last year in 2021, yes, but because of COVID-19 and all the lockdowns we had, unfortunately, we couldn't carry out the event. And then the event, I think, happened in Bali last year, and it was given to Bhutan this year. Yes. And because Fab Lab Mandela is not existing anymore, they handed over their lab to the Desuung Skilling Projects. Yes. It's called the Chego Fab Lab. And yeah, that's why Jigme Namgyal Super Fab Lab got the opportunity to host this prestigious event la. Yes. So when I was going through some research, doing some research about on Fab Labs, I was wondering, like, it's just my personal opinion. I was thinking, like, we have Zorig Chusum, the sculpting and handicrafts, I mean, like, sculpture and thing. So I think with the help of Fab Lab, it's going to make that work a lot easier. So do you guys have anything to say on this? Yeah, generally we're very excited to have, you know, traditional artisans from Bhutan come work with us and maybe help ease the work, even try out new designs. In terms of, we'd be happy to share whatever tech and knowledge we have in order to help them, and then, you know, they can come in with their designs and see how it works. But one thing we have to be wary of is Fab Labs or, you know, even Super Fab Labs, they're there for prototyping, really designing and prototyping. We can't mass produce there, and it's not really a commercial entity. So in order to try something out, test something out, learn something, we're definitely the platform for that, and we're definitely excited and interested in working with, you know, our, you know, traditional artisans like that. Yes, and in fact, along with this, at the Jigme Namgyal Super Fab Lab, we'd run multiple workshops, programs, whereby we've also invited some of these traditional craftsmen and fabricators, which makes the process really easy. And as long as we say Fab Labs are open, we respect their IP rights, their ownership of their product. So even if they don't want to share their IPs or their designs to anyone else, then we can keep it with them and, yeah, ensure that there's privacy with whatever they're trying to design la. So I think the idea is that we don't replace tradition, and we're not using the machines in the lab to replace something that a skilled traditional artisan could do. The idea is that we're working with them to enhance methods that might need improvement la. Yes. I'm talking about Fab Labs. What do you think about the future of Fab Lab? And as we know that, as Chirag sir has already spoken about how Fab Labs are located so that it is accessible to everyone. So what do you think about future of Fab Lab in our country? Okay, let me go back globally. So when we look at Fab Labs, it started with the Fab Lab in MIT, which we call Fab Lab 1.0. So you have basic machines such as 3D printer, vinyl cutters, and all those machines you'll find anywhere in the world. But then came Fab Lab 2.0, where we have the Super Fab Lab and you can build your own machines. So we use the machines that we have at the lab, and then there's Fab Lab 2.0. And then now the next step would be Fab Lab 3.0. How? So you can actually use artificial intelligence and machine learning and program the machines to create another machine. So I guess that's the future. But if you look at Bhutan, I think we still have to get a foothold on the eastern side of the country, because we still don't have a Fab Lab there. I think our immediate step, of course, would be to set up a Fab Lab in the eastern side of the country. And for us, I think it would be to inspire the kids, the students, the university students, and even people of all ages to get to know what a Fab Lab and what machines there are in a Fab Lab, and then maybe we can possibly have some ventures coming out of the Fab Lab as startups la. Additionally, we've also, to sort of further the idea of introducing Fab Labs and digital fabrication across the country, one of our pilot projects in the Jimnang Gongshu Super Fab Lab is the Fab in the Box project. We've been prototyping a box that's able to vinyl cut, 3D print, and what else does it do? And PCB mill. Yes. Yeah. So those are the three core functions of a Fab Lab. Yes. We're trying to replicate it in a box that can be maybe replicated potentially for all the schools within the country. So that's also maybe a step closer to, you know, where we wanna see how Fab Labs grow. Talking about Fab 23 Bhutan, how many audience are we expecting from our community, from the country, and also international audience? Yes. So I think when we were designing the program, we wanted to be very intentional and aware of the fact that even though it's already an established event that happens every year with established international stakeholders that attend it every year, when we hosted it here, we wanted to make sure that there was enough local participation. So what that means is we capped the international ticket sales at 300 tickets sold la. And we're trying to match that number through sponsored tickets. I think we sponsored recently close to 200 tickets for students la, local students. Yes. We have 75 tickets right now going up for entrepreneurs to actually be sponsored to attend the conference. And in addition, we're also taking requests from different members of the community through our email, fab23bhutan@dhi.bt. And so through that, we were able to right now be at a 50-50 la, so 300 international participants and 300 local participants. Okay, that's a lot of numbers. So will we be able to accommodate all of them here? Yes, so that was the biggest concern for us, is because the Super Fab Lab is quite far from the center of town also, when you compare the location. When you compare the lab itself, the inside of the space is actually not able to accommodate that many people. Yes. But I think, like Phuntsho mentioned earlier, what we're trying to do now is convert the outside parking lot into a big space where people can actually sit, attend, and network with each other la, before breaking off into smaller groups that are more relevant to their interests. So my last question would be to Mister Phuntsho. So if you could tell us why people should come and take part in this event, and do you have any closing remarks to give? Maybe actually this might be better if I open the floor to even my two friends, right? But my quick take on this is anybody who has a passion and a will to, you know, make an impact for Bhutan. I'm talking locally here, to make an impact for Bhutan, and they wanna leverage technology or digital fabrication to do it, definitely come to the program. Additionally, if you're young, you're a student, you don't know where you're going with the future, and you kinda want a glimpse of what Bhutan's future could be and the type of future you can have a role in, definitely come to the Fab Conference. Additionally, if you wanna meet a lot of interesting people who have a lot of different ideas and at different economic statuses, at different races, different religions, definitely come, 'cause it's a melting pot of, like, really interesting people, and most of them will be sharing their knowledge openly and freely. The digital fabrication community has been very kind to basically any country that, you know, they've been involved with. So we're also leveraging on their kindness and generosity to bring new ideas and new tech within Bhutan. Please, Chirag, number on this. Along with that, I would also request the general public maybe. So when we say it's a digital fabrication event, it doesn't mean that it's specifically for information technology or computer science or engineering, right? Because if you look at one of the speakers that we're getting, his name is Rico. He used to be an investor at the Wall Street, and he didn't like the lifestyle probably, but yeah, after that he came into the Fab Lab ecosystem. So it's a very open space. We also have a 17-year-old kid who's coming from the US, and he has around three or four startups. I think for everyone, be it any background, they should come explore, especially at the clock tower. If you're not sure about the event, then you'll get to network with 300 international participants in Thimphu. And I don't think we won't be getting such an opportunity in a long time to come la. Yes. I'm good. And I think just to reiterate both points made by Chirag and Phuntsho, the idea of digital fabrication can be really daunting. So I hope the public is able to look past the big words and come to just learn. A lot of the workshops that we have and a lot of the talks are for beginners. And so it's from anywhere from a student that wants to take on additional skills before heading off to college, or any college students that want to diversify their skill set, or even someone that's been working for 50 years now and wants to learn something new. Like, this is the perfect opportunity to do so. And like Chirag mentioned, we have a lot of people to thank. Unfortunately, I don't think we have time to thank all of them. But I think the four other Fab Labs in the country have been really instrumental to the success of this event la. I'm sure you've noticed the Fab Student Challenge, the Fab Bhutan Challenge, and even the two Fab Fest and the Fab Conference wouldn't be possible without their support and their participation. Yes. So with this, I would also like to take the opportunity to thank our partners and sponsors. First of all, we have Center for Bits and Atoms with MIT, the Fab Foundation, the Fab City Foundation, and we also have the Embassy of India who sponsored us, then Bank of Bhutan, Bhutan Telecom, UNICEF Bhutan, UNDP Bhutan, Chevron, USAID, and USEA. Additionally, as Namgyal mentioned, we'd also like to thank all the Fab Labs around the country. With this, we have come to the end of our program. Thank you to all my panelists for taking your time and coming here la. And to all the viewers, thank you for watching. Goodbye and take care. The Gedu College of Business Studies announces 25 vacant seats for self-financed students for the academic year 2023-2024. Please log on to www.gcbs.edu.bt for more information. The Paro College of Education announces vacancies for two associate lecturers or lecturer for immediate appointment. Interested applicants must have minimum qualification of Masters with PGDE or PGCE Dzongkha or Masters with B.Ed Dzongkha. The candidates are requested to apply via online portal RUB IMS. Applicants are required to register job application via www.ims.rub.edu.bt and then apply within 26th July 2023 before 12 noon. For further information, please contact the administrative assistant at 08271917 during office hours, and kindly note that only shortlisted candidates will be contacted for interview. The Kurichu Hydropower Plant, Druk Green Power Corporation Limited shall be carrying out reservoir scouring from 12 a.m. to 11 p.m. on 14th of July 2023. During that period, the general public is requested to refrain from going near or along the downstream of KHP Dam and to the empty reservoir to avoid any untoward accident to the people and domestic animals. Kurichu Hydropower Plant, Druk Green Power Corporation Limited shall not be held responsible for any mishaps arising from non-compliance to this announcement. ལགས་སོ། ཨ་ཞང་གིས་ག་ནི་བ་ཧན་ཏོང་ཏོ་སྦེ་སྟོན་གནང་སྟེ་ག་ར་སྤྲོ་བ་བྱུང་བྱུངམ་ནི་རེ་བ་ཡོད། གྲལ་ཁར་གཏོགས་གནང་མི་འདི་ལུ་དགའ་ཚོར་ཡོད། བཀའ་དྲིན་ཆེ་ལགས་ཞུ། ལགས་སོ། ལགས། ད་འདི་ད་ཅི་ཁ་ལུ་རྒྱང་བསྒྲགས་འཕྲུལ་ཁང་འདི་ནང་ལུ་ཉིན་མ་གི་ཆུ་ཚོད་1དང་སྐར་མ་57ལྷགཔ་ཅིག་འོང་སྟེ་འབད་དོ། དེ་འབད་ནི་འདི་གིས་ཏེ་ཉན་གསན་མི་ག་ར་ཐུགས་སྤྲོ་བཅུག་ནི་གི་དོན་ལས་གླུ་གཞས་འདི་ཚུ་གི་གྲལ་ཁ་ལས་དགུང་ལྷ་མི་ཆགས་དགུང་ལྷ་ཆགས་ཟེར་མི་འདི་ཕུལ་དོ། དེ་གི་ཤུལ་ད་དེ་གིས་སྦེ་ཆུ་ཚོད་2ཀྱི་སྐྱེས་རབས་ཀྱི་ལས་རིམ་འདི་ཕུལ་འོང་ལགས། ལགས་སོ་ལགས། རྒྱང་བསྒྲགས་འཕྲུལ་ཁང་འདི་ནང་ལུ་ཉི་མ་གི་ཆུ་ཚོད་2་དང་སྐར་མ་3་ཏིག་ཏིག་བརྡུངས་ཏེ་གི་སྦེ་ཡོད། དེ་འབད་ནི་འདི་གིས་ཏེ་ད་རིས་ཀྱི་ལས་རིམ་གྱི་དང་འཁྲིལ་ཏེ་སྦེ་རྒྱལ་རབས་ཀྱི་ལས་རིམ་འདི་རྒྱང་བསྒྲགས་ཞུ་གེ། ཏེ་ད་རིས་རྒྱལ་རབས་ཀྱི་ལས་རིམ་ནང་ལུ་མི་དབང་འབྲུག་རྒྱལ་བཞི་པ་མི་དབང་འཇིགས་མེད་སེང་གེ་དབང་ཕྱུག་མཆོག་གི་མཛད་རྣམ་ཏེ་ལེའུ་འབད་བ་ཅིན་49པ་འདི་ཕུལ་དོ། སྙན་གསན་མི་ག་ར་གིས་ཏེ་ད་ལྟོ་རྒྱལ་རབས་ཀྱི་ལས་རིམ་འདི་ཐུགས་དགྱེས་པའི་གི་སྒོ་ལས་སྙན་གསན་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། བཞི་པ་སྤྱི་ལོ་2007 སྤྱི་ཟླ་12པའི་གི་སྤྱི་ཚེས་17ལས་ཏེ་འབྲུག་གི་རྒྱལ་ཡོངས་དུས་ཆེན་ཐེངས་100པ་ཏེ་རྒྱལ་བརྒྱུད་ལོ་100འཁོར་བའི་གི་དུས་ཆེན་བརྩི་སྲུང་ཞུ་བའི་སྐབས་ལུ་ཏེ་སྐུ་མགྲོན་གཙོ་བོ་མི་དབང་མངའ་བདག་རིན་པོ་ཆེ་དང་ཡབ་འབྲུག་རྒྱལ་བཞི་པ་རྣམ་གཉིས་ཕྱག་ཕེབས་གནང་སྟེ་བརྩི་སྲུང་ཞུ་ཡི། རྒྱལ་སྲས་མངའ་བདག་རིན་པོ་ཆེ་མཆོག་གིས་མི་མང་ལུ་ཏེ་གསུང་བཤད་གནང་བའི་གི་འགོ་ར་ཡབ་འབྲུག་རྒྱལ་བཞི་པ་འཇིགས་མེད་སེང་གེ་དབང་ཕྱུག་མཆོག་ལུ་ཏེ་རྒྱལ་ཁབ་དགའ་བ་དང་སྐྱིད་པ་ནམ་ཡང་འགྱུར་བ་མེད་པར་བརྩོན་པ་བཟོ་གནང་བའི་གི་སྐུ་དྲིན་དགའ་ཚོར་འབྲུག་གི་མི་མང་ཡོངས་ཀྱི་ཚབ་སྦེ་ཞུ་གནང་བའི་ཁར་ལུ་ད་ལས་ཕར་ཏེ་གཞུང་གི་ཕྱག་ལཱ་ཚུ་ག་དེ་དྲག་དྲག་རྩ་འགེངས་ཏེ་ཞུ་བའི་གི་དམ་བཅའ་ཡབ་ལུ་ཕུལ་ནི་ཨིན་ཟེར་གསུང་ནི་དང་གཅིག་ཁར་ན་བཟའ་ཕབ་གནང་མི་ཚུ་ལུ་བལྟ་སྟེ་སྦེ་ཏེ་འབྲུག་མི་ཡོངས་ཀྱི་རྒྱུད་ལུ་ངལ་རངས་དང་ཡིད་ཆེས་སྦོམ་སྐྱེ་དགོཔ་བྱུང་ཡི། ལྔ་པ། རྒྱལ་སྲས་འབྲུག་རྒྱལ་ལྔ་པ་མཆོག་གིས་ཏེ་བྱང་ཕྱོགས་མཐའ་ཟུར་གྱི་མི་སེར་ཚུ་ལུ་ཏེ་སྐྱིད་སྡུག་གཟིགས་ཚུལ་གྱི་སྐོར་ལས་བཤད་པ་ཅིན་སྐུ་འོ་བརྒྱལ་བ་ལུ་མ་གཟིགས་པར་སྤྱི་ལོ་2008 སྤྱི་ཟླ་8པའི་གི་སྤྱི་ཚེས་7ལས་འགོ་བཙུགས་ཏེ་མགར་ས་ལས་སྦེ་བྱང་ཕྱོགས་ཀྱི་ས་མཚམས་བདའ་སྟེ་ཀི་ལོ་མི་ཊར་300ལྷགཔ་ཅིག་གི་རྩིས་ཏེ་ཞབས་ཐང་སྦེ་བྱོན་ཏེ་སྦེ་མགར་ས་དང་དབང་འདུས་ཕོ་བྲང་སྤུ་ན་ཁ་དང་བུམ་ཐང་གི་ས་མཚམས་རིང་གུ་བདའ་སྟེ་གཟིགས་ཞིབ་གནང་ཡི། མི་དབང་མངའ་བདག་རིན་པོ་ཆེ་མཆོག་གིས་བྱང་ཕྱོགས་ཀྱི་མཐའ་ཟུར་གཡུས་ཚན་ཚུ་ནང་ཕེབས་ཏེ་སྦེ་སློབ་གྲྭ་དང་གཡག་རྫིཔ་ཚུ་གི་སྡོད་སྒར་ནང་ལུ་ཡང་ཏེ་ཆིབས་བསྒྱུར་གནང་སྟེ་སྦེ་དྲག་སོང་མི་སེར་ཚུ་ལུ་སྐྱིད་སྡུག་གི་གསོལ་རས་གནང་བ་མ་ཚད་ས་གནས་ཡར་རྒྱས་གོང་འཕེལ་བཏང་ནི་གི་འོས་འབབ་དབྱེ་ཞིབ་མཛད་ཡོདཔ་ད་ས་གནས་འདི་ཚུ་ནང་ལུ་ཡོད་པའི་གི་ལྷ་ཁང་དང་དགོན་པ་རྩ་ཆེན་ཉམས་ཆག་ཤོར་ཡོད་མི་ཚུ་བསྐྱར་བཞེངས་འབད་དགོ་པའི་གི་བཀའ་རྒྱ་ཡང་གནང་ནུག། བི་ཊིཤ་གསང་བའི་སྙན་ཞུ་ནང་ལུ་བཀོད་དོ་བཟུམ་ཨིན་པ་ཅིན་ཧེ་མ་འབྲུག་རྒྱལ་དང་པ་མི་དབང་ཨོ་རྒྱན་དབང་ཕྱུག་མཆོག་གིས་ཡང་ཁོ་ར་དགོངས་པ་མ་རྫོགས་པའི་གི་གོང་ལས་རྒྱལ་སྲས་འཇིགས་མེད་དབང་ཕྱུག་གསོལ་ཁྲིའི་ཁར་བཀོད་གནང་སྟེ་སྦེ་ཡབ་རྒྱལ་པོ་ཁོ་ར་སྐུ་མཚམས་བཅད་དེ་བཞུགས་པའི་གི་དགོངས་འཆར་སྦོམ་དེ་ཅིག་གསལ་མས། ཨིན་རུང་ཧང་སྟོང་མ་སྐུ་ལུ་ཏེ་མཁྲིས་པའི་གི་སྙུང་གཞི་བཞེས་ཏེ་སྦེ་ཏེ་དགོངས་པ་རྫོགས་ནི་དེ་གིས་ཐུགས་འདུན་བཞིན་འགྲུབ་མ་ཚུགས་པས། དེ་བཟུམ་རྒྱལ་དྲུང་དྲག་ཤོས་ཤིང་ཁ་བླམ་གྱིས་བཤད་དོ་བཟུམ་ཨིན་པ་ཅིན་འབྲུག་རྒྱལ་གསུམ་པ་མི་དབང་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་ཁོ་ར་བཞུགས་པའི་རིང་ལུ་ར་ཏེ་རྒྱལ་སྲས་འཇིགས་མེད་སེང་གེ་དབང་ཕྱུག་རྗེ་བཙུན་ཞི་བའི་གི་གསེར་ཁྲིའི་ཁར་བཀོད་གནང་སྟེ་ཡབ་རྒྱལ་པོ་ཁོ་ར་རྣམ་སྲས་གླིང་གི་ཚུར་ལོག་ཕོ་བྲང་ཆུང་ཀུ་ཅིག་རྐྱབ་ཞིནམ་ལས་སྐུ་ངལ་གནང་སྟེ་བཞུགས་ནི་ཟེར་ཁྲེལ་ཁྲེལ་ར་གསུངས་རུང་ཏེ་གློ་བུར་དུ་སྙིང་ནད་བཞེས་པའི་གི་རྐྱེན་གྱིས་ཏེ་ཐུགས་འདུན་ལྟར་བྱུང་མ་ཚུགས་པས་ཟེར་ཞུ་ནི། དེ་སྦེ་ཡབ་མེས་ཀུན་ལས་ལྷག་སྟེ་བཞེད་དོན་འབད་མེད་ལྷུན་གྱིས་གྲུབ་ནི་དེ་ཡབ་རྒྱལ་པོ་བཞུགས་པའི་གི་སྐབས་རྒྱལ་སྲས་གསེར་ཁྲིའི་ཁར་མངའ་གསོལ་ཞུ་ཚུགསཔ་ཙམ་ཅིག་གིས་མ་ཚད་པར་ཏེ་གཞན་ཡང་འབྲུག་རྒྱལ་ཁབ་ཀྱི་རང་བཙན་སྒྲིང་སྒྲིང་བཟོ་ནི་དང་མི་མང་ལུ་བདེ་སྐྱིད་ཕུན་སུམ་ཚོགས་པའི་གི་རྒྱུན་བཙུགས་གནང་སྟེ་རྒྱལ་ཁབ་ཀྱི་དཔལ་དང་འབྱོར་པ་འདི་ཚུ་གནམ་ཐེ་གསེར་གྱི་ཆ་ཚད་དགོཔ་ཆེ་བ་ལས་ལྷགཔ་བཟོ་ནི་ཚུ་ཡང་ཏེ་ཡབ་མེས་ག་ར་གི་ཐུགས་ཀྱི་རེ་འདོད་ཅོག་འཐདཔ་སྦེ་བསྐྱེད་ཡོད་རུང་མངོན་སུམ་ཏེ་ལག་ལེན་ཁར་ལུ་མཛད་ཚུགས་མི་འདི་ཏེ་མི་དབང་འབྲུག་རྒྱལ་བཞི་པ་མཆོག་ལས་མེད་ནི་དེ་གིས་ཏེ་ཡབ་ཏེ་མི་དབང་འབྲུག་རྒྱལ་བཞི་པ་མཆོག་གི་སྐོར་ལས་ཏེ་མི་དབང་མངའ་བདག་རིན་པོ་ཆེ་འཇིགས་མེད་རྒྱལ་མཚན་རྣམ་རྒྱལ་དབང་ཕྱུག་མཆོག་གིས་རྒྱལ་ཡོངས་དུས་ཆེན་གྱི་སྐབས་ལུ་ཡབ་འབྲུག་རྒྱལ་བཞི་པ་བཟུམ་མའི་གི་རྒྱལཔོ་སྔར་ཡང་མ་བྱོན། མ་འོངས་པ་ན་ཡང་ཏེ་བྱོན་པར་དཀའ་ཟེར་གསུང་བཤད་གནང་དོ་བཟུམ་ཨིན་པས་ཟེར་ཞུ་མི་དེ་གིས་འབྲུག་རྒྱལ་བཞི་པ་མི་དབང་མངའ་བདག་རིན་པོ་ཆེ་འཇིགས་མེད་སེང་གེ་དབང་ཕྱུག་མཆོག་གི་མཛད་རྣམ་ཡོངས་སུ་རྫོགསཔ་སྦེ་ཞུ་ཚརཝ་ཨིན། ད་མཇུག་བསྡུ་དང་གཅིག་ཁར་ལུ་ཏེ་མཇུག་གི་རྩོམ་འདི་ཞུ་བ་ཅིན། འཇིག་རྟེན་དབང་ཕྱུག་སྤྱན་སྟོང་སྤྲུལ་ཏེ་འཁོར་བའི་རྣམ་སྲས་གཟིགས། འཇིགས་མེད་སེང་གེ་ཐུགས་སྟོང་བསྐྱེད་དེ་འབངས་ཀྱི་འདོད་དོན་མཛད། ལྷར་བཅས་འགྲོ་རྣམས་གང་ལ་མགུ་བའི་སྙིང་ནས་བསྟོད་ཅིང་སྨོན། དཀར་ཕྱོགས་ལྷ་རྣམས་དགའ་ཞིང་སྤྲོ་བའི་སྙན་གྲགས་སྲིད་རྩེར་བསྒྲེངས། རྒྱལ་བའི་རྣམ་འཕྲུལ་རྒྱལ་མཆོག་དམ་པ་དེས། བགྲང་བྱ་30ཐུགས་ལས་རབ་སྤྲོས་ཏེ། རྒྱལ་ཁབ་ཆོས་བཞིན་སྐྱོང་བའི་ཆོས་གཏམ་དང་། མི་སྡེར་བདེ་སྐྱིད་སྤེལ་བའི་དགའ་སྟོན་གཏམ། རང་དབང་རྡོ་རྗེ་བྲག་ལྟར་བཙན་གཏམ་དང་། འབངས་ལ་བུ་གཅིག་བཞིན་དུ་བརྩེ་བའི་གཏམ། གཏམ་ཚོགས་གྲངས་ལས་འདས་ཀྱང་ལུས་ཀྱང་ཆེ། ཟས་གཙང་ཞིང་རྡུལ་ལས་ཀྱང་གྲངས་མང་བའི། གཞན་དོན་སྤྲུལ་པ་ལས་ཀྱང་ངོ་མཚར་བ། མཐོ་རིས་རྒྱ་མཚོ་ལས་ཀྱང་གཏིང་ཟབ་པའི། འདི་ན་བདག་འདྲས་གཞལ་བར་ག་ལ་འོས། འོན་ཀྱང་མ་འོངས་འབྲུག་གི་མི་སེར་ཚོས། ཡིད་ཆེས་དང་བཅས་གང་གི་དྲིན་དྲན་པའི། གཏན་དུ་བློ་གྲོས་སྤོབས་པས་མ་ལྕོགས་ཀྱང་། ངལ་བའི་བརྩོན་འདིར་རྣམ་དཀར་ཆ་མཆིས་ན། དགའ་བདེ་དཔལ་གྱིས་འབྱོར་པའི་རྒྱལ་ཁབ་འདིར། མི་མཐུན་ཉེར་འཚེའི་མིང་ཡང་མི་གྲགས་པར། རྒྱལ་བློན་འབངས་རྣམས་ཐུགས་མཐུན་ཁྲིམས་གཙང་སྟེ། དེ་ཀུན་བསྐལ་པར་གནས་པའི་རྒྱུར་གྱུར་ཅིག། བདེ་སྐྱིད་གང་གི་རྗེས་སུ་བསྐྱངས་པའི་འབངས། ཆོས་དང་འཇིག་རྟེན་གཉིས་མེད་དམ་ཆོས་ཉིད། ལྷག་བསམ་བདག་བློས་སྦྱར་བ་ཀུན་ཏུ་དགེ་ཟེར་མི་དེ་གིས་ཏེ་མཇུག་གི་རྩོམ་འདི་དང་གཅིག་ཁར་ལུ་མི་དབང་འབྲུག་རྒྱལ་བཞི་པ་མཆོག་གི་ཏེ་མཛད་རྣམ་རྒྱ་མཚོ་བཟུམ་ནང་ལས་ཏེ་ང་བཅས་ར་གི་ཏེ་མ་འོངས་ན་གཞོན་མི་མང་ག་ར་གིས་མཁྱེན་ནི་གི་དོན་ལུ་ཏེ་ང་བཅས་ཀྱི་རྒྱང་བསྒྲགས་ཀྱི་ཁ་ཐུག་ལས་ཏེ་དཔལ་འབྲུག་ཞིབ་འཇུག་ལྟེ་བ་གིས་ཏེ་ང་བཅས་ར་གི་རྒྱལ་ཁབ་ནང་ལུ་ཏེ་མི་དབང་རིམ་བྱོན་ཚུ་གི་ཏེ་མི་ལོ་100འཁོར་བའི་གི་ཏེ་དུས་དང་བསྟུན་ཏེ་གིས་སྦེ་ཏེ་ད་མི་དབང་རིམ་བྱོན་ཚུ་གི་ཏེ་མཛད་རྣམ་ཀི་དེབ་ཏེ་གསར་བཏོན་མཛད་མི་ནང་ལས་ཏེ་ང་བཅས་རྒྱང་བསྒྲགས་ཀྱི་ཁ་ཐུག་ལས་ཏེ་ཞུ་མི་འདི་ཏེ་དེ་ཅིག་སྦེ་སྙན་གསན་ཚརཝ་ཨིན་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་ཏེ་ལས་རིམ་གསན་གནང་མི་འདི་ཚུ་ལུ་ཏེ་ང་བཅས་ར་གི་མི་དབང་རིམ་བྱོན་ཡབ་སྲས་ཚུ་གི་མཛད་རྣམ་མཛད་འཕྲིན་ཏེ་ང་བཅས་ར་གི་མི་སེར་གྱི་ཏེ་ད་བདེ་ཐབས་སྐྱིད་སྡུག་འདི་ཚུ་ག་དེ་སྦེ་གཟིགས་ཏེ་ཡོད་ག་ཏེ་འདི་ཚུ་རྗེས་སུ་དྲན་ཏེ་གིས་སྦེ་ཏེ་ག་ར་གིས་གུས་བཏུད་སྨོན་འདེབས་ཞུ་སྟེ་གིས་སྦེ་ཏེ་ང་བཅས་ར་གི་འབྲུག་རྒྱལ་ཁབ་འདི་ཏེ་བསྐལ་པ་ནས་བསྐལ་པའི་གི་བར་ན་ལུ་ཏེ་རང་དབང་རང་བཙན་མི་སྡེ་དཔལ་འབྱོར་འདི་ཚུ་ཏེ་ད་ཡར་ངོ་གི་ཟླ་བ་བཟུམ་སྦེ་ཏེ་གོང་ནས་གོང་དུ་འཕེལ་བཅུག་ཟེར་བའི་གི་ཐུགས་སྨོན་ཏེ་མི་དབང་ཡབ་སྲས་འདི་ཚུ་གི་ཏེ་ད་ཐུགས་འདུན་འདི་ཚུ་ཡིད་བཞིན་དུ་འགྲུབ། དེ་ལས་མཛད་པ་འཕྲིན་ལས་འདི་ཚུ་ཏེ་གོང་དུ་འཕེལ་བཅུག་ཟེར་བའི་གི་ཐུགས་སྨོན་ཏེ་གནང་དགོཔ་འདི་ཁག་ཆེཝ་ལས་བརྟེན་ཏེ་གིས་སྦེ་ཏེ་མི་མང་ཡོངས་ལུ་ཏེ་ཐུགས་ཀྱི་དྲན་གསོ་དེ་ལས་སྦེ་རྒྱང་བསྒྲགས་ཀྱི་ཁ་ཐུག་ལས་ཏེ་མི་དབང་རིམ་བྱོན་ཚུ་གི་ཏེ་མཛད་རྣམ་གྱི་སྐོར་ལས་ཏེ་ཞུ་མི་འདི་ཏེ་དེ་ལས་བརྟེན་ཏེ་གིས་སྦེ་ཨིན་ཟེར་ཞུ་ནི། བཀའ་དྲིན་ཆེ། མངའ་བདག་རྒྱལ་པོ་འབྲུག་གི་རྒྱལ་མཆོག་ཨིན། མི་སེར་ཡོངས་ཀྱི་མཛེས་པའི་མེ་ཏོག་ཨིན། མེ་ཏོག་བཟུམ་སྦེ་ཁ་དོག་མཛེས་པར་ཤོག། མེ་ཏོག་བཟུམ་སྦེ་ཁ་དོག་མཛེས་པར་ཤོག། མངའ་བདག་རྒྱལ་པོ་སྐུ་ཚེ་རིང་བར་ཤོག། མངའ་བདག་རྒྱལ་པོ་སྐུ་ཚེ་རིང་བར་ཤོག། མངའ་བདག་རྒྱལ་པོ་འབྲུག་གི་ཕ་མ་ཨིན། མི་སེར་ཡོངས་ཀྱི་དད་པ་དམ་ཚིག་ཨིན། མངའ་བདག་རྒྱལ་པོའི་ཐུགས་དོན་འགྲུབ་པར་ཤོག། མངའ་བདག་རྒྱལ་པོའི་ཐུགས་དོན་འགྲུབ་པར་ཤོག། མངའ་བདག་རྒྱལ་པོ་སྐུ་ཚེ་རིང་བར་ཤོག། མངའ་བདག་རྒྱལ་པོ་སྐུ་ཚེ་རིང་བར་ཤོག། མངའ་བདག་རྒྱལ་པོ་ཕྱི་ཡི་ལྕགས་རི་འདྲ། མངའ་བདག་རྒྱལ་པོ་ནང་གི་ནོར་བུ་འདྲ། ང་བཅས་འབྲུག་གི་མི་སེར་ཁ་རྗེ་བཟང་། ང་བཅས་འབྲུག་གི་མི་སེར་ཁ་རྗེ་བཟང་། མངའ་བདག་རྒྱལ་པོ་སྐུ་ཚེ་རིང་བར་ཤོག། མངའ་བདག་རྒྱལ་པོ་སྐུ་ཚེ་རིང་བར་ཤོག། ད་ལྟོ་རྒྱང་བསྒྲགས་ཀྱི་ལས་རིམ་གསན་མི་ཚུ་གིས་ཏེ་ད་རིས་ཀྱི་རྒྱལ་རབས་ཀྱི་ལས་རིམ་ནང་ལུ་ཏེ་མི་དབང་འབྲུག་རྒྱལ་བཞི་པའི་གི་ཏེ་མཛད་རྣམ་ལས་རིམ་ལེའུ་མཇུག་འདི་དང་ཏེ་དེ་གི་ཤུལ་ལས་ར་ཏེ་དགའ་སྐྱིད་ཕུན་སུམ་ཚོགས་པའི་འབྲུག་ཡུལ་ནང་ཟེར་མི་གི་གླུ་གཞས་འདི་དེ་ཅིག་སྦེ་གསན་ཚར་ཡི་ཟེར་ཞུ་ནི་ཨིན་ལགས། ཏེ་འདི་དང་གཅིག་ཁར་ལུ་ད་ཆུ་ཚོད་2་དང་སྐར་མ་15་གི་རྩིས་བསྡུ་སྟེ་སྦེ་ཡོད་ལགས། ཏེ་དེ་འབདཝ་ལས་ད་ད་རིས་ཀྱི་ཏེ་རྩ་ཁྲིམས་ཆེན་མོ་གི་ལས་རིམ་ནང་ལུ་འབྲུག་གི་རྩ་ཁྲིམས་ཆེན་མོ་གི་རྩ་ཚན་བཞི་པ་ལམ་སྲོལ་གྱི་སྐོར་ལས་གསན་གནང་ཟེར་ཞུ་ནི། རྩ་ཚན་བཞི་པ་ལམ་སྲོལ། དང་པ་རྒྱལ་ཁམས་ཀྱི་མི་སྡེ་དང་མི་སེར་གྱི་ལམ་སྲོལ་འཚོ་བ་སྦྱོར་ཐབས་ལུ་དྲན་རྟེན་དང་སྒྱུ་རྩལ་ཡང་ན་རྒྱལ་རབས་ཅན་གྱི་ས་ཁོངས་དང་ཅ་དངོས་རྫོང་གཞིས་ལྷ་ཁང་དགོན་སྡེ་རྟེན་གསུམ་གནས་སྐད་ཡིག་རྩོམ་རིག་སྒྲ་དབྱངས་མཐོང་སྣང་གི་སྒྱུ་རྩལ་ཆོས་ལུགས་བརྩིས་པའི་རྒྱལ་ཁབ་ཀྱི་སྲོལ་རྒྱུན་གྱི་ལམ་སྲོལ་འདི་ནན་སྲུང་དང་ནན་སྐྱོབ་ཡར་སྤེལ་དོན་ལུ་བརྩོན་ཤུགས་བསྐྱེད་དགོ། གཉིས་པ་རྒྱལ་ཁམས་ཀྱི་ལམ་སྲོལ་འདི་འཕོ་འགྱུར་ཆེ་བའི་ནུས་ཤུགས་ཅན་ཅིག་ཨིན་པའི་ངོས་འཛིན་འབད་ནི་དང་འཕོ་འགྱུར་དང་རྒྱུན་ཆད་མེད་པའི་སྔར་སྲོལ་གྱི་ཁྱད་ཆོས་དང་གཙུག་སྡེ་ཚུ་ཡར་འཕེལ་ཅན་གྱི་མི་སྡེ་ཅིག་སྦེ་ཡུན་བརྟན་ཚུགས་པའི་ཐ་ཚན་དང་ཕན་འདེབས་ལུ་བརྩོན་ཤུགས་བསྐྱེད་དགོ། གསུམ་པ་རྒྱལ་ཁམས་ཀྱི་ས་གནས་ཀྱི་སྒྱུ་རྩལ་དང་ལུགས་སྲོལ་ཤེས་བྱ་ལམ་སྲོལ་ཚུ་སྲུང་འཛིན་དང་ཞིབ་འཚོལ་གྱི་བློ་སྐུལ་འབད་དགོ། བཞི་པ་སྤྱི་ཚོགས་ཀྱི་འབྲུག་པའི་མི་སྡེ་ལམ་སྲོལ་གྱི་འབྱོར་པ་མདུན་སྐྱོད་ཀྱི་རྒྱུ་རྐྱེན་ལུ་དགོས་མཁོ་དང་བསྟུན་པའི་ཁྲིམས་ཚུ་བརྩམ་ཆོག། ད་ད་ལྟོ་རྒྱང་བསྒྲགས་ཀྱི་ལས་རིམ་གསན་མི་ཚུ་གིས་ཏེ་རྩ་ཁྲིམས་ཆེན་མོ་གི་ལས་རིམ་ནང་ལུ་འབྲུག་གི་རྩ་ཁྲིམས་ཆེན་མོ་གི་རྩ་ཚན་བཞི་པ་ལམ་སྲོལ་གྱི་སྐོར་ལས་དང་ཏེ་དེ་གི་ཤུལ་ལས་ར་གཞན་དང་མི་འདྲ་འབྲུག་གི་རྩ་ཁྲིམས་ཆེན་མོ་བྱིན་རླབས་ཆེ་བའི་རིན་ཆེན་གཏེར་དང་འདྲ་ཟེར་མི་གླུ་གཞས་འདི་དེ་ཅིག་སྦེ་གསན་ཚར་ཡི་ཟེར་ཞུ་ནི་ལགས། ད་ད་ལྟོ་ཏེ་ཆུ་ཚོད་2་ཕྱེད་དེ་སྦེ་སྐར་མ་24་དེ་ཅིག་རྩིས་དོན་དུ་ཡོད། ཆུ་ཚོད་2་དང་སྐར་མ་30་ལས་འབད་བ་ཅིན་གཞུང་སྒྲ་འཐེན་ནི་གི་ལས་རིམ་གོ་རིམ་གཉིས་པ་འདི་འགོ་འདྲེན་འཐབ་སྟེ་སྦེ་ཕུལ་འོང་། ཏེ་དེ་མ་རན་ཚུན་ཚོད་ལུ་ཐུགས་སྤྲོ་བའི་གི་གླུ་གཞས་འཕྲོ་མཐུད་ཀྱི་ནང་ལུ་བརྩེ་བ་དྲོད་ཀྱིས་མ་སྐམ་དམ་ཚིག་རླུང་གིས་མ་གཡོབ་ཟེར་འཆི་མེད་དངོས་གྲུབ་དང་བདེ་ཆེན་དཔལམོ་གིས་འཐེན་ཏེ་ཡོད་མི་འདི་གསན་གནང་། ཁྱོད་དང་ཅིག་གོ་ནོ་ཅིག་ཨིན། དུང་ཧིང་ནང་གི་ ད་ད་ལྟོ་རྒྱང་བསྒྲགས་ཀྱི་ལས་རིམ་གསན་མི་ཚུ་གིས་ཏེ་སྟོདཔ་སྐྱིད་ལ་ཚེ་རིང་གིས་བཏོན་ཏེ་ཡོད་མི་གི་ཞབས་ཁྲ་ལ་དུ་ཆོ་ལ་མི་རྐྱབ་ཁ་ཟེར་མི་འདི་དེ་ཅིག་སྦེ་གསན་ཚར་ཡི་ཟེར་ཞུ་ནི་ཨིན་ལགས། ཏེ་ད་ཅི་ཁ་ལུ་ཆུ་ཚོད་ཕྱེད་དང་གསུམ་བདུན་དེ་སྦེ་ཡོད་ཟེར་ཞུ་ནི། ཏེ་ད་ད་རིས་གཟའ་པ་སངས་ཀྱི་ཏེ་ལས་རིམ་ཚུ་གི་གྲས་ལས་ད་ད་ལྟོ་གི་ནང་ལུ་འབད་བ་ཅིན་གཞུང་སྒྲ་འཐེན་ནི་གི་ལས་རིམ་འདི་ཨིན་ཟེར་ཞུ་ནི། ཏེ་གཞུང་སྒྲ་འཐེན་ནི་གི་ལས་རིམ་ནང་ལུ་བཅའ་མར་གཏོགས་ནི་གི་དང་འདོད་ཡོད་མི་ཚུ་གིས་བརྒྱུད་འཕྲིན་ཨང་ 3321326862 དང་ 326864། ཏེ་དེ་ལས་བཀྲ་ཤིས་འགྲུལ་འཕྲིན་གྱི་ཨང་འབད་བ་ཅིན་ 7719300042 དང་ 77193003 གྱི་ནང་ལུ་བརྒྱུད་འཕྲིན་ཚུ་གནང་སྟེ་གིས་སྦེ་ཏེ་གོ་སྐབས་ལེནམ་འདྲཝ་ཅིག་འབད་བ་ཅིན་ཏེ་དང་ཕུ་གི་ང་བཅས་ར་གི་གཞུང་སྒྲ་གི་གླུ་གཞས་བྱིན་རླབས་ཅན་དང་ཏེ་ཧན་ཏོང་ཏོ་འདི་ཚུ་འཐེན་ནི་གི་གོ་སྐབས་འདི་ཚུ་ཏེ་ང་བཅས་ཀྱིས་རིམ་པ་བཞིན་དུ་སྦེ་ཕུལ་འོང་ཞུ་ནི། ཨིན་རུང་ཏེ་ད་ལྟོ་བརྒྱུད་འཕྲིན་གནང་མི་མིན་འདུག་ལགས། ཏེ་དེ་འབདཝ་ལས་ལས་རིམ་གསན་མི་ཚུ་ཐུགས་སྤྲོ་བ་བྱུང་ནི་གི་དོན་ལས་ཐུགས་སྤྲོ་བའི་གི་ཏེ་གླུ་གཞས་གཞུང་སྒྲ་གི་གླུ་གཞས་ཏེ་རིམ་པ་བཞིན་དུ་སྦེ་ར་ཕུལ་གེ་ཞུ་ནི། ཏེ་ད་ལྟོ་གི་གླུ་གཞས་འདི་འབད་བ་ཅིན་ཏེ་ད་ལྟོ་གི་ལས་རིམ་འདི་ཏེ་ང་བཅས་ར་གླུ་གར་མཆོད་པ་ཕུལ་བའི་གི་ཏེ་ལས་རིམ་ཅིག་སྦེ་འབདཝ་ད་ལུ་གླུ་གཞས་འདི་ཏེ་གཞུང་སྒྲ་གི་གླུ་གཞས་གླུ་གར་ཁྲ་མོ་མི་ཆ་ཟེར་ཀརྨ་ཚེ་རིང་གིས་འཐེན་ཏེ་ཡོད་མི་འདི་ཕུལ་དོ་ལགས། ག་ར་གིས་ཐུགས་སྤྲོ་བའི་གི་སྒོ་ལས་སྦེ་གསན་གནང་ཞུ་ནི། ད་ལྟོ་ཀརྨ་ཚེ་རིང་གིས་བཏོན་ཏེ་ཡོད་པའི་ཏེ་གཞུང་སྒྲ་གི་གླུ་གཞས་ཏེ་གླུ་གར་ཁྲ་མོ་མི་ཆ་དེ་ག་ནི་བ་ཏེ་ཧིང་ཏོང་ཏོ་དང་ཏེ་བྱིན་རླབས་ཆེ་ཏོག་ཏོ་སྦེ་བག་ཆགས་ཏོག་ཏོ་སྦེ་ཏེ་དེ་ཅིག་སྦེ་རྒྱང་ཞུ་ཚར་ཡི་ལགས། ག་ར་སྤྲོ་བ་བྱུང་བྱུངམ་འོང་ནི་གི་རེ་བ་ཡོད། ཏེ་ད་ལྟོ་བརྒྱུད་འཕྲིན་གནང་མི་ཁོང་གཉིས་དེ་ཅིག་ཐོན་ཡི་ལགས། དེ་འབདཝ་ལས་ཚར་གཅིག་གོ་སྐབས་ཕུལ་གེ་ཟེར་ཞུ་ནི། སྐུ་གཟུགས་བཟང་པོ། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། ནཱ་གི་ངོ་སྤྲོད་ཅིག་གསུང་གནང་ལགས། ཅིག་མི་ལ་བསོད་ནམས་ཀྱིས་ཞུ་དོ་ལགས། ག་དེ་སྦེ་ཡོད་གོ་ལགས། ཡི་ཨ་ཅོ། ད་རེས་འབད་བ་ཅིན་ནཱ་ནོར་རྫི་འཚོ་སྦེ་སྨ་རེ་ལགས། ད་རེས་ནོར་རྫི་སྦེ་ཨིན་ན་ལགས། ཨིན་ལགས། ལགས་སོ། ཏེ་ཆརཔ་རྐྱབ་མིན་འདུག་ག། ད་ཅི་དྲོ་པ་འདི་རྐྱབ་ཅི་པ་ལགས། ད་ལྟོ་ཅིག་ཉིནམ་ཅིག་ཤར་སྦེ་འདུག་ལགས། ག་ཅི་མ་ཤེས་ད་མ་ཕྱི་རུ་ཁམས་ཅིག་རྐྱབ་འོང་ལགས། ཨིན་ན་ལགས། ཨོ་ལགས། ཨའུ་ཟེར་མི་འདི་ག་ནི་ཨིན་ན་ལགས། ཐད་རི་བ་རི་ཨིན་ལགས། ད་རེས་སྦེ་ཞུ་ཡི་ལགས། ཞིམ་པ་ར་ཞུ་ཡི་ག་ལགས། མ་ཆོ་ཞིམ་པ་ར་ཡ་ཟེར་མས་ལགས། ཡོད་ཡོད་ལགས། ག་ར་སྐྱིད་ཏོང་ཏོ་སྦེ་ར་ཡོད་མས་ལགས། ལགས་སོ་བཀའ་དྲིན་ཆེ། དེ་སྦེ་གོ་སྐབས་གནང་མི་འདི་ལུ་ལགས། ཏེ་ཨའུ་མ་པ་རྒྱང་བསྒྲགས་གཉིས་པ་འདི་མ་པ་ར་མི་གོ་བས་ལགས། ལགས་སོ། ཨ་ནི་སྦེ་ཨ་ནི་སྦེ། སྐྱེས་མཁར་ལུ་ཨིན་སྨོ་ལགས་བསོད་ནམས། ལགས། སྐྱེས་མཁར་སྨོ་ལགས། ཨོ་ལགས་སྐྱེས་མཁར་བྱུ་རུ་སྨད་ལས་ཨིན་ལགས། ལགས་སོ། ང་བཅས་ཚར་གཅིག་ཏེ་ཁོང་འཕྲུལ་རིག་སྡེ་ཚན་ལུ་ཚར་གཅིག་སྙན་ཞུ་ཕུལ་གེ། བཏུབ་ག་ལགས། ལགས་སོ། ཨའུ་ང་བཅས་མ་པ་ནི་ང་བཅས་ནེཊ་ཐོག་ལས་ཨ་ནི་པ་ལགས་སྨོ་ལགས། ཏེ་ ཡོངས་འབྲེལ་ནང་ལས་སྦེ་ཉན་དོ་མས་ཏེ་སྨོ། ཨོ་ལགས། ཨ་ནི་ཡང་མིན་འདུག་ལགས། ཏེ་རྒྱང་བསྒྲགས་དང་པ་ཡང་ཏེ་ཁ་ཙ་ཙམ་ཅིག་ནཱ་ལྷོད་ཅི་པ་ལགས། ལགས་སོ་ལགས། ཙམ་ཅིག་གོ་ཡི་ལགས། ཏེ་རྒྱང་བསྒྲགས་གཉིས་པ་འདི་མ་པ་ར་མི་གོ་བས་ལགས། ལགས་སོ་ལགས། ད་གཞུང་སྒྲ་ག་ཅི་ཐོན་ནི་ལགས། ལགས་སོ། ད་རེས་ཏེ་ཞབས་ས་ཐོན་ནི་གི་ལས་རིམ་མེན་པ་ཏེ་སྨོ། དེ་འབདཝ་ད་ཏེ་ཨ་ནི་ཞབས་ས་ཏེ་མི་ཐོན་ལགས། ཨའུ་ག་ཅི་སྨོ་ཟེར་བ་ཅིན་ཨ་ནི་རྒྱང་བསྒྲགས་གཉིས་པ་མི་གོ་བས་ཟེར་ཨའུ་ལུ་ཞུ་ནི་སྦེ་ཨིན། ལགས་སོ། ཨ་ནི་བཅའ་མར་གཏོགས་དོ་ཨིན་ལགས། ལགས་སོ། རྒྱང་བསྒྲགས་གཉིས་པ་ཙམ་ཅིག་མ་གོ་མས། ཏེ་ང་བཅས་ཀྱིས་ཚར་གཅིག་སྙན་ཞུ་ཕུལ་གེ། བཏུབ་ག་ལགས། ལགས་སོ། བཀའ་དྲིན་ཆེ་ལགས། ཏེ་ཨ་ནི་རྒྱང་བསྒྲགས་ནང་ལུ་ཨ་ནི་ཅིག་ལགས་ཏེ་ཤ་ལག་ལེན་འཐབ་མི་འདི་ཚུ་ལུ་ཨ་ནི་བརྒྱུད་འཕྲིན་ཨང་འདི་མེད་ག་སྨོ་ལགས། ད་འདི་ཚུ་གི་ཏེ་བརྒྱུད་འཕྲིན་ཨང་འདི་ཏེ་ང་བཅས་ཀྱིས་ཏེ་ད་ལོགས་སུ་སྦེ་ཏེ་ལོག་ཞུ་གེ། བཏུབ་ག་ལགས། ཡ་ཨིན་ན་ལགས། བཏུབ་ལགས། མེད་པས་སྨོ་ལགས་སྨོ་ལགས། ལགས་སོ། ད་ད་རེས་འདི་དུམ་གྲ་ཅིག་ཏེ་ང་བཅས་ཀྱིས་ད་ལཱ་འབད་མ་བཏུབ་བཟུམ་ཅིག་སྦེ་འདུག་ལགས། ད་ཨ་ནི་འབདཝ་ད་ལུ་ཏེ་འཕྲལ་ར་ང་བཅས་ཀྱིས་ཏེ་འབད་ཞིནམ་ལས་ཏེ་ནངས་པ་དང་ཕྱི་ཁ་ལུ་ཏེ་འབྲེལ་བ་འཐབ་སྟེ་གིས་སྦེ་ང་བཅས་ཀྱིས་ད་ལས་རིམ་འདི་ཚུ་འགོ་འདྲེན་འཐབ་འབདཝ་ད་ལུ་ཏེ་དུས་དང་དུས་སུ་ལུ་ཞུ་གེ། བཏུབ་ག་ལགས། ལགས་སོ། བཏུབ་ལགས། བཀའ་དྲིན་ཆེ། ཨའུ་གིས་ལགས། ཏེ་གསུང་གནང་མི་འདི་ལུ་ལགས། ཏེ་ཨའུ་གིས་ཏེ་ཡང་ཆ་ཏེ་གོ་སྐབས་གནང་མི་འདི་ལུ་བཀའ་དྲིན་ཆེ། ཨའུ་ལེགས་ཤོམ་སྦེ་ཞུ་ལགས། ལགས་སོ། བཀའ་དྲིན་ཆེ་ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ། ཉི་མ་བདེ་ལེགས་ཟེར་ཞུ་དོ་ལགས། ལགས་སོ། ནཱ་གི་ངོ་སྤྲོད་ཅིག་ལགས། ལགས་སོ། ངོ་སྤྲོད་འབད་བ་ཅིན་སེམས་རྟོགས་ཁ་གི་ཨ་ཞང་ཨོ་རྒྱན་ཞུ་དོ་ལགས། ཨ་ཞང་ཨོ་རྒྱན་བདེ་ཏོག་ཏོ་སྦེ་ར་འདུག་སྨོ། ད་རེས་སྐབས་ཅིག་འདི་དགའ་ཏོག་ཏོ་སྐྱིད་ཏོང་ཏོ་བདེ་ཏོག་ཏོ་སྦེ་ར་ཡོད་ཟེར་ཞུ་དོ། ཏེ་ཚ་བོ་ཡང་ཡར་ལས་མར་ཏེ་ཨ་ནི་རང་ཏོག་ཏོ་སྦེ་གསུང་བཤད་འདི་ཚུ་ཏེ་གང་ཐོབ་ས་གང་རྡོ་ཐོབ་ས་རྡོ་ང་བཅས་ཏེ་འབྲུག་མི་ཡོངས་ཀྱི་ཏེ་རེ་བ་བསྐང་གནང་མི་ལུ་བཀའ་དྲིན་ཆེ་ལགས། ལགས་སོ་ལགས། ད་ཨ་ཞང་ཨོ་རྒྱན་གྱི་ཏེ་གཞུང་སྒྲ་འདི་ག་ཅི་ཐོན་ནི་ལགས། ད་གཞུང་སྒྲ་འདི་ད་སེམས་ཁར་ག་ཡོདཔ་ཅིག་ཨ་ནི་ཚན་རྩལ་ཚོགས་པའི་ཚོགས་གླུ་ཅིག་ཕུལ་ད་གེ་སྨོ་ལགས། ལགས་སོ། གོ་སྐབས་ཕུལ་དོ་ལགས། ལགས་སོ་ལགས། ལགས་སོ་ལགས། ལགས་སོ། གནམ་མེད་ས་མེད་སྤྲོ་བ་ཆེ་ཏོག་ཏོ་སྦེ་ར་ཐོན་ཡི། བཀའ་དྲིན་ཆེ་ལགས། བཀའ་དྲིན་ཆེ་ལགས། ད་ད་ལྟོ་རྒྱལ་ཁབ་ཀྱི་ས་གནས་ཁག་སོ་སོ་ལས་5FM་མེ་ག་ཧརཊས་90.92་དང་དེ་ལས་98ཀྱི་ཐོག་ལས་རྒྱང་བསྒྲགས་ཀྱི་ལས་རིམ་ཚུ་གསན་པའི་བསྒང་ར་ཡོད་ཟེར་ཞུ་ནི་ལགས། ད་ལྟོ་ད་གིས་ཏེ་ང་བཅས་ར་ལས་རིམ་གྱི་རིང་མི་དང་འཁྲིལ་ཏེ་གིས་སྦེ་གཞུང་སྒྲ་འཐེན་ནི་གི་ལས་རིམ་འདི་ཨིན་ཟེར་ཞུ་ནི། ཏེ་ཨིན་རུང་ཏེ་བརྒྱུད་འཕྲིན་གནང་མི་མིན་འདུག། དེ་འབདཝ་ལས་ཏེ་གཞུང་སྒྲ་གི་གླུ་གཞས་འཕྲོ་མཐུད་དེ་སྦེ་ར་ཕུལ་གེ་ཟེར་ཞུ་ནི་ལགས། ཏེ་ད་ལྟོ་གི་གླུ་གཞས་འདི་འབད་བ་ཅིན་གསུང་སྙན་པ་སྒྲ་ཡི་མཆོད་པ་ཟེར་མི་འདི་གསན་གནང་། པདྨ་བསམ་གྲུབ་ཀྱིས་འཐེན་ཡོད་མི་ཞབས་ཁྲ་གསུང་སྙན་པ་རེ་མཆོད་པ་ཟེར་མི་འདི་དེ་ཅིག་སྦེ་གསན་ཚར་ཡི། ཏེ་ད་རུང་བརྒྱུད་འཕྲིན་ནང་མི་ཅིག་ཐོན་ཡི་ལགས། གོ་སྐབས་ཕུལ་གེ། སྐུ་གཟུགས་བཟང་པོ། སྐུ་གཟུགས་བཟང་པོ་ལགས། ག་སོང་འདུག་ལགས། ཨོ་རྡོ་སྡེ་ནང་ལས་ཨའུ་དངོས་གྲུབ་ཨིན་ལགས། ཨའུ་དངོས་གྲུབ་ཏེ་ད་གཞུང་སྒྲ་གི་ཞབས་ཁྲ་འདི་ག་ཅི་ཟེར་མི་ཅིག་འཐེན་ནི་འབད་དོ་གོ་སྨོ་ལགས། ད་ནུ་གཅུང་ནུ་གཅུང་གི་མཚན་རྗེས་སུ་མ་ཡང་གྲགས་པའི་ལྷོད་པའི་ཀིན་ལས་ཨིན་སྨོ་ལགས། ལྷོད་པ་ར་ཨིན་ལགས། ཨོ་ཡུན་རིང་རྒྱབ་ལས་སྐུ་གཟུགས་བཟང་པོ། ཏེ་ལེགས་ཤོམ་སྦེ་བཞུགས་ནུག་སྨོ་ལགས། ཡོད་ཡོད། བདེ་ཏོག་ཏོ་སྦེ་ར་ཡོད། ཨའུ་དངོས་གྲུབ་ཡང་ཏེ་མ་པ་ལེགས་ཤོམ་སྦེ་ར་འདུག་སྨོ་ཤིག་ལགས། ཡོད་ལགས། ནཱ་ད་ཁ་ཙ་གསུངས་ཏེ་ནང་དུ་བཟུམ་སྦེ་འགྱུར་བ་ཟེར་མི་འདི་ཨིན་མོ་གི་སོ་ཙམ་ཅིག་མེད་པར་དཀའ་ཏོག་ཏོ་སྦེ་ཡོད་མས་ལགས། ཨ་ནི་གནམ་མེད་ས་མེད་ད་དགའ་ཡི་སྨོ་ཤིག་ལགས། ང་བཅས་ར་ནོར་བུ་ཚ་བོ་མེན་ཏེ། དེ་མེན་ལགས། ཏེ་དེ་ལས་ཕར་ད་ཚུར་ར་འབད་རུང་ང་བཅས་ར་ག་ར་ཏེ་ལུས་ལུ་ན་ཚ་དང་སེམས་ཀྱི་སྡུག་བསྔལ་བྱུང་མ་བཅུག་ཟེར་སྨོན་ལམ་འདི་དེ་ར་ཨིན་ལགས། ད་རྒན་ཤོས་ཀྱིས་ཏེ་ང་བཅས་ར་བཟུམ་སྨོན་ལམ་གནང་མི་ལུ་གནམ་མེད་ས་མེད་དགའ་ཚོར་ཡོད། ད་གཞུང་ལས་འདི་ག་ཅི་ར་ཡོད་རུང་གོ་སྐབས་ཕུལ་དོ། འགོ་བཙུགས་གནང་ལགས། ལགས་སོ་ལགས། རི་བོ་ལ་ཆེན་པོ་རི་བོ་གི་རྩ་བ་ལུ་འགྲོ། རི་བོ་ལ་ཆེན་པོ་རི་བོ་གི་རྩ་བ་ལུ་འགྲོ། ཨ་རོ་ཆུ་མ་འགྲོ་དུ་འགྲོ། ཨོའི་ཏི་ལ་སེ་ཀི་ཨེ་ཏུ་སོ། ཨ་རོ་ཨོའི་ཆུ་མ་འགྲོ་དུ་འགྲོ། ཨོའི་ཏི་ལ་སེ་ཀི་ཨེ་ཏུ་སོ། ཆུ་མ་འགྲོ་ཨོའི་དུ་འགྲོ། ཨོའི་ཏི་ལ་སེ་ཀི་ཨེ་ཏུ་སོ། ཨོའི་ཆུ་མ་འགྲོ་ཨོའི་དུ་འགྲོ། ཨོའི་ཏི་ལ་སེ་ཀི་ཨེ་ཏུ་སོ། ཨ་རོ་ཏོ་ཨོ་ཀུ་སི་ཨོ་ནང་ཅན་གྱི་ ཏེ་ལྷ་ལུ་ཡོན་ཆབ་ཕུལ་སོང་། ཨ་ར་ཨོ་ཏོ་ཨོ་ཏོ་ཟེ་ནམ་ཏེ་ཏེ་ལྷ་ལུ་ཡོན་ཆབ་ཕུལ་སོང་། ལགས་སོ་ལེ་སྦེ། བ་ཆ་ཏིང་ཏི་སྦེ་ར་ཐོན་ཡི། བཀའ་དྲིན་ཆེ་ལགས་ཨོ་རྒྱན་འབྲུག། ལགས་སོ་ལགས། ལགས་སོ་ལགས། བཟང་པོ་མཇལ་འོང་ལགས། ལགས་སོ་ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ། ཡང་བསྐྱར་དུ་ཕན་ཐོགས་ཨ་ཞང་གིས་ཞུ་དོ་མས་ལགས། ལགས་སོ་ཨ་ཞང་ཨོ་རྒྱན། འཕྲོ་མཐུད་དེ་སྦེ་ར་ད་རུང་ཅིག་བཏང་པ་ཆོག་ལགས། གཞུང་དང་འབྲེལ་བ་ཆེ་ཏོག་ཏོ་སྦེ་ར་ལགས། ལགས་སོ། ཏེ་ད་ཨ་ནི་བཀྲ་ཤིས་ཕབ་ནི་འདུག་ག་རན་ཅི་ག་ལགས། ཐད་རི་བ་རི་ཨིན་ལགས། ད་གོ་སྐབས་འགྱོ་ནི་ཨིན་ལགས། བཀྲ་ཤིས་ཐུང་ཀུ་ཅིག་ཕབ་ད་གེ་སྨོ་ལགས། ལགས་སོ་ལགས། ལགས་སོ་ལགས། ལགས་སོ་ཨ་ཞང་ཨོ་རྒྱན་བཀའ་དྲིན་ཆེ་ལགས། ལགས་སོ་ལགས། ལགས་སོ། ད་དེ་དང་གཅིག་ཁར་ལུ་ཏེ་ཆུ་ཚོད་3དུམ་པ་ལུ་སྐར་མ་3ལས་བརྒལ་མིན་འདུག། དེ་འབདཝ་ལས་ཏེ་ད་ད་རེས་ཀྱི་གཞུང་གྲྭ་ཐོན་ནི་གི་ལས་རིམ་ད་ཨ་ནི་ཅིག་སྦེ་མཇུག་བསྡུཝ་ཨིན། ལས་རིམ་ནང་ལུ་བཅའ་མར་གཏོགས་མི་ཚུ་ལུ་དགའ་ཚོར་ཡོད། ཏེ་ད་ཆུ་ཚོད་3གྱི་སོ་ནམ་གྱི་ལས་རིམ་བསྐྱར་ཞུ་འདི་མ་ཕུལ་ཧེ་མ་ལུ་ཏེ་གླུ་གཞས་བཀྲ་ཤིས་ལྷ་མོ་གི་དོན་དུ་ཡོད་མི་ཚུ་འདི་ཚོགས་པའི་ཚོགས་གླུ་ཟེར་མི་འདི་གསན་གནང་། ད་ལྟོ་རྒྱང་བསྒྲགས་ཀྱི་ལས་རིམ་གསན་མི་ཚུ་གིས་ཏེ་ཚན་འདི་ཚུ་སྦེ་ཚུ་ལུ་གསན་མི་གླུ་གཞས་འདི་དེ་ཅིག་སྦེ་གསན་ཚར་ཡི་ཟེར་ཞུ་ནི་ལགས། ཏེ་འདི་དང་གཅིག་ཁར་ལུ་ད་རྒྱང་བསྒྲགས་འཕྲུལ་ཁང་ནང་ལུ་ཏེ་ཉིནམ་གི་ཆུ་ཚོད་ 3 ཀྲིག་ཀྲི་སྟོན་ཏེ་ཡོད་ཟེར་ཞུ་ནི། ཏེ་དེ་འབདཝ་ལས་ད་གཟའ་པ་སངས་ལྟ་བུ་ར་ཏེ་དུས་ཚོད་ཨ་ནི་གཅིག་ཁར་ལུ་ སོ་ནམ་གྱི་ལས་རིམ་བསྐྱར་ཞུ་འདི་ཨིན། ཏེ་དེ་འབདཝ་ལས་ད་རེས་ཀྱི་སོ་ནམ་གྱི་ལས་རིམ་བསྐྱར་ཞུ་འདི་གསན་གནང་། རྒྱང་བསྒྲགས་འཕྲུལ་ཁང་ནང་ལས་སོ་ནམ་གྱི་ལས་རིམ་ཞུ་ནི་འགོ་བཙུགསཔ་དང་གཅིག་ཁར་ལས་རིམ་གསན་གནང་མི་ཡོངས་ལུ་ལས་རིམ་བཟོ་སྟེ་རྒྱང་བསྒྲགས་ཞུ་མི་ཀུན་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ། ད་རེས་ཀྱི་སོ་ནམ་གྱི་ལས་རིམ་ནང་ལུ་ང་བཅས་རའི་རྒྱལ་ཁབ་ནང་ལུ་མི་སེར་མང་ཤོས་ཅིག་འཚོ་བ་འདི་རང་རང་སོ་སོ་གི་བསམ་ས་གཞི་ཁར་ལཱ་འབད་དེ་འཚོ་བ་གཙོ་བོ་སོ་ནམ་ལུ་བརྟེན་ཏེ་སྐྱོང་དོ་ཡོདཔ་ཨིན། ཏེ་འཚོ་བ་སོ་ནམ་ལུ་བརྟེན་སྡོད་མི་མི་སེར་སོ་ནམ་པ་མང་ཤོས་ཅིག་གིས་ར་ཞིང་ལཱ་དང་གཅིག་ཁར་ལུ་ནོར་སེམས་ཅན་ཚུ་གསོ་སྟེ་སྦེ་ཏེ་ཞིང་ལཱ་ལས་བརྟེན་ཏེ་ནོར་སེམས་ཅན་ཚུ་གསོ། ཏེ་ནོར་སེམས་ཅན་ཚུ་ལས་བརྟེན་ཏེ་སྦེ་ཏེ་ལུད་ཀྱིས་སྦེ་སོ་ནམ་གྱི་ལཱ་འབད་ནི་ལུ་ཕན་ཐོགས་ཏེ་སོ་ནམ་པ་ཚུ་གི་དོན་ལུ་ཏེ་ཞིང་ལཱ་དང་ནོར་གཡོག་རྒྱུ་མི་གཉིས་ཆ་ར་ཐབས་ཤེས་ཟུང་འབྲེལ་གྱི་ལཱ་ཅིག་ཨིན་པས། དེ་འབདཝ་ལས་ད་རེས་ཀྱི་སོ་ནམ་གྱི་ལས་རིམ་འདི་ནང་ལུ་ཀྲོང་གསར་རྫོང་ཁག་ནོར་བུ་རྒེད་འོག་འཇོང་ཐང་ལས་ཨིན་མི་ཨམ་བསོད་ནམས་འཛོམས་པ་གིས་ཀྲོང་གསར་ཤེས་རབ་གླིང་གི་སྦོ་ལོགས་ཁ་ལུ་ཡུན་རིང་ལུ་ཚོད་བསྲེ་གི་ལཱ་དང་གཅིག་ཁར་ལུ་ནོར་གཡོག་ཡང་རྐྱབ་སྡོད་དོ་ཡོད་མི་གི་སྐོར་ལས་རྒྱང་བསྒྲགས་ཀྱི་ལས་རིམ་བཟོ་མི་བསོད་ནམས་ཚེ་རིང་གིས་ཨམ་བསོད་ནམས་འཛོམས་པ་དང་གཅིག་ཁར་ལུ་དྲིས་ལན་འབད་ཡོད་མི་ལས་རིམ་འདི་གསན་ཚུགས་ཟེར་ཞུ་ནི། དང་པ་ར་སྨོ་ལགས་སྨོ། ཏེ་ཁྱོད་ར་འཁྲུངས་ཡུལ་འདི་འབད་བ་ཅིན་ཏེ་ཡར་ནོར་བུ་རྒེད་འོག་འཇོང་ཐང་ལས་ཨིན་མས། དེ་འབདཝ་ད་ད་རེས་ནངས་པ་ཏེ་ར་ཁྱོད་ར་ཁྱིམ་ཡང་དགའ་ཏོག་ཏོ་སྦེ་ཁྱིམ་ནང་རྐྱབ་ས་འདི་ཚུ་ནང་ལས་འདུག། དེ་བཟུམ་སྦེ་ཏེ་ཁྱོད་ར་ཚོད་བསྲེ་ལྡུམ་ར་ཡང་བཟོ། དེ་བཟུམ་སྦེ་ཏེ་ནོར་གྱི་གཡོག་རེ་ནང་རྐྱབ་སྦེ་བཞུགསཔ་ཨིན་མས། ཏེ་ཨ་ནི་འབདཝ་ད་ལུ་ད་ཁྱོད་ར་གི་གཡུས་ཁར་མེན་པར་ཞིན་ན་ནཱ་དེ་སྦེ་ཏེ་ཞིང་ནང་ཆགས་དགོ་པའི་གི་དམིགས་ཡུལ་དོན་དག་ག་ཅི་ལས་བརྟེན་ཏེ་ཨིན་ན་ཟེར་ལགས། ལགས་ལགས། ང་གཡུས་ཁར་མེན་པར་ནཱ་སྡོད་དགོ་མི་འདི་ཧེ་མ་ངེའི་ཨཔ་འདི་དམག་མི་ནང་སྡོད། དེ་ལས་གཡུས་ཁར་མ་འགྱོ་ཨ་ལོ་འདི་ཚུ་སི་ཀུལ་ཚུ་དེ་ལས་ནཱ་ས་ཆུང་ཀུ་ཅིག་ཉོ། དེ་ལས་ནཱ་ཁྱིམ་ཅིག་རྐྱབ་སྦེ་སྡོདཔ་ཨིན་ཟེར་ཞུ་ནི་ཨིན་ལགས། ད་སྨོ་ལགས། ད་སྨོ་ཁྱོད་ར་བཟུམ་ཅིག་འབད་བ་ཅིན་ཏེ་ནཱ་ཚོད་བསྲེ་ལྡུམ་ར་གི་ཏེ་ལཱ་འབདཝ་མས། ད་ཚོད་བསྲེ་ལྡུམ་ར་གི་ལཱ་འབདཝ་ད་ལུ་འདི་ནང་ལས་ཏེ་དངུལ་ཐོག་གི་རིགས་ག་ཅི་ར་ཐོན་ནི་ཡོད་ལགས། དངུལ་ཐོག་གི་རིགས་འབད་བ་ཅིན་ཀེ་བ་དེ་ལས་ཀོ་པི་བ་ན་ཀོ་པི་ཕུལ་ཀོ་པི་དེ་ལས་ཨ་ནི་འདི་ཚུ་ཐོན་མི་ལགས། སྒོགཔ་འདི་ཚུ་དེ་ལས་ཧན་ཚོད་ཨ་ནི་འདི་ཚུ་བཏབ་ཨིན་ཟེར་ཞུ་ནི་ལགས། ད་ང་ལུ་འདི་ས་ཡང་ཆུང་ཀུ་ཅིག་ར་ཨིན། ཨ་ནི་འབད་ནི་འདི་གིས་བཙོང་ནི་ཡང་ཨ་ཙི་རེ་བཙོང་། དེ་ལས་ང་བཅས་ར་བཟའ་ནི་གི་དོན་ལུ་ཨིན་ཟེར་ཞུ་ནི་ལགས། ལགས་སོ་ལགས། ད་བཙོངམ་ད་ལུ་འོང་འབབ་ག་དེ་སྦེ་བཟོ་ཚུགས་པས་ལགས་སྨོ། ཁྱོད་ར་ལོ་རེ་ནང་ལུ་འབད་རུང་འདྲ་ཏེ་དེ་བཟུམ་སྦེ་ཏེ་ཁྲིག་ཁྲི་སྐབས་དུས་ཚོད་དང་བསྟུན་ཏེ་གིས་སྦེ་སྨོ་ལགས། ཀེ་བ་ཕོན་ཚོད་བཏབ་ད་ལུ་ད་འདི་ནང་ལས་ཏེ་ཁེབ་ས་འདི་ཚུ་ག་དེ་སྦེ་འདུག་ལགས། ནཱ་ང་བཅས་ཀྲོང་གསར་ལུ་འདི་ཡོད་ཡང་མེད། ཡོད་རུང་ཉོ་ས་ས་གོ་མེད། འབད་ནི་འདི་གིས་ང་བཅས་ཀྱིས་ནཱ་ལས་སབ་ཇི་བ་ཟར་འབག་སྦེ་ཏི་རུ་ 10 རེ་ནཱ་བྱིན་སྦེ་གནམ་མེད་ས་མེད་ཅིག་ག་ཅི་ཡང་མི་ཐོན་པས་ཟེར་ཞུ་ནི་ལགས། ལགས་སོ་ལགས། ད་ཚོད་བསྲེ་གི་འདི་དེམ་ཅིག་སྦེ་ཨིན་པས་སྨོ་ལགས། ད་ཁྱོད་ར་ནོར་གྱི་གཡོག་རེ་རྐྱབ་ཨིན་པས། ཨ་ནི་འབདཝ་ད་ལུ་ཏེ་ནོར་ཟེརཝ་ད་ལུ་ཏེ་ལ་ལུ་ཅིག་གིས་འབད་བ་ཅིན་ཏེ་ད་རྒྱ་ཚམ་ལོ་བེ་ལ་གི་བ་འདི་ཚུ་ཡང་བཏོན་ནི་འདུག། ཨ་མ་ཁྱོད་ར་ལུ་འབད་བ་ཅིན་ནོར་གྱི་རིགས་ག་བཟུམ་ཡོདཔ་སྨོ་ལགས། ང་ལུ་འབད་བ་ཅིན་བེ་ལ་ཅིག་ཡོད་ཟེར་ཞུ་ནི་ལགས། ནོར་ཡང་གཅིག་ཙམ་ཅིག་ཨིན་ལགས། ཏེ་བེ་ལ་ཅིག་འདི་གིས་ཐོན་འོང་ལགས། ཨོམ་ལི་ཊར་ 12 13 ཨ་ནེམ་ཅིག་ཐོན་འོང་ལགས། དེ་ལས་ནོར་གྱི་འབད་བ་ཅིན་ཨ་ཙི་ཅིག་བཟོ་ཚུགས་པས་ལགས་འོང་འབབ་འདི་ཚུ་ལགས། ད་སྨོ་ལགས། ད་ཁྱོད་ར་ལུ་བེ་ལ་གི་བ་གཅིག་ཡོད་པའི་གི་ལོ་རྒྱུས་ཨིན་མས། ད་རུང་ཨ་ནཱ་ལས་ཕར་ཏེ་བེ་ལ་བ་གཅིག་གིས་ཏེ་ཨོམ་ལི་ཊར་ 12 13 རེ་བྱིནམ་འདྲཝ་ཅིག་འབད་བ་ཅིན་ད་རུང་ཨ་ནཱ་ལས་ཕར་ཐེབས་བེ་ལ་བ་ཉོ་ནི་གི་འཆར་གཞི་ག་དེ་སྦེ་ཡོདཔ་ལགས། ད་ང་གིས་འདི་ཁ་ཙ་ཁ་ཉིནམ་རྒཔོ་ལུ་ཞུ་ཡི་ལགས། ད་ཨ་ནི་གཞུང་གིས་སྦེ་བཏོན་བྱིན་ཐབས་ཅིག་ཡོད་པ་ཅིན་ང་བཅས་ནོར་རེ་རེ་ཉོ་དགོ་པས་ཟེར་ཨ་ནི་ག་དེ་སྦེ་ཨིན་ན་ཟེར་ཞུ་ད་ཡི་ལགས་རྒཔོ་ལུ། ད་ལྟོ་ལན་གསལ་ཅིག་ག་ཅི་ཡང་མ་ལྷོད་ལགས། ལགས་སོ་ལགས། ད་མ་པ་རྒཔོ་གི་ཁ་ཐུག་ལས་ལན་གསལ་མིན་ནུག། ཏེ་མཇུག་པ་ར་ཏེ་རྒཔོ་གི་ཁ་ཐུག་ལས་ལན་གསལ་འོང་མནོ་བའི་གི་རེ་བ་ཡོད་ཟེར་ཞུ་ནི་ལགས། ད་སྨོ་ལགས་མ་ད་ཨ་ནི་སྦེ་ཏེ་ནོར་གྱི་གཡོག་རེ་རྐྱབ་སྦེ་སྡོདཔ་ད་ལུ་ཏེ་ཁྱོད་ར་ཚོད་བསྲེ་གི་ལཱ་རེ་འབདཝ་ཨིན་མས། ཏེ་ནོར་ལས་བརྟེན་པའི་གི་ལུད་འདི་གིས་ཚོད་བསྲེ་ལུ་ཕན་ག་དེ་སྦེ་ཐོགས་པས་ལགས། ནོར་གྱི་ལུད་འདི་བཏུབ་པས་ལགས། ཨ་ནི་ཚོད་བསྲེ་ག་ཅི་ར་འབད་རུང་ལེགས་ཤོམ་འོང་མས་ལགས། ད་ཨ་ནི་འབདཝ་ད་སྨོ་ལགས་མ་ཁྱོད་ར་གིས་ཏེ་ནོར་གྱི་ལུད་རྐྱངམ་ཅིག་ལག་ལེན་འཐབ་དོ་ཡང་ཏེ་མ་ཕྱི་རྒྱལ་ཁབ་ལས་སྨོ་ལགས་ཕར་ཊི་ལའི་ཛར་ཏེ་ཨ་ནི་བཟུམ་སྦེ་ནང་འདྲེན་འབད་ནི་འདུག་པ་ལགས་ལ་ལུ་ཅིག་གིས། ཏེ་ཨ་ནི་བཟུམ་ལག་ལེན་འཐབ་ནི་ཡོད་ག་མེད་ག་ཅིག་ལགས། ང་བཅས་ཨ་ནི་བཟུམ་ལག་ལེན་འཐབ་ནི་མེད་ལགས། ནོར་གྱི་ལུད་རྐྱངམ་ཅིག་ར་ཨིན་ལགས། ད་སྨོ་ལགས་མ་ཨ་མ་བུ་ཏེ་ནཱ་ཡུལ་གླིང་གི་ས་གོ་ནང་ལུ་ཆགས་ཏེ་གིས་སྦེ་ལོ་མང་གི་འགྲུབ་ཅི་ཡར་སོ་ནུག། ཏེ་ཁྱོད་རའི་ཁྱིམ་དགའ་ཏོག་ཏོ་སྦེ་ནཱ་ཁྱིམ་རྐྱབ་སྟེ་གཞིས་ནཱ་ཆགས་ཏེ་སྦེ་འདུག་སྨོ་ལགས། ཨ་ནི་འབདཝ་ད་ལུ་ད་ནཱ་གི་ས་གོ་ནང་ལུ་ཡར་རྒྱས་གཏང་དགོཔ་འདྲཝ་ཅིག་འབད་བ་ཅིན་རྒེད་འོག་གི་ཁ་ཐུག་ལས་རྫོང་ཁག་གི་ཁ་ཐུག་ལས་རྒྱབ་སྐྱོར་ག་བཟུམ་དགོ་པས་ལགས་ནཱ་བུ་ལུ། ད་ནཱ་གི་ས་གོ་ནང་ལུ་ཡང་ཡར་རྒྱས་གཏང་དགོཔ་བཟུམ་ཅིག་འབད་བ་ཅིན་ང་བཅས་ར་ནོར་ཅིག་གསོ། དེ་ལས་ ནོར་གྱི་རྩྭ་བཏབ་ས་གི་ས་གོ་རེ་བཟོ། དེ་ལས་ཨ་ནི་བཟུམ་སྦེ་སྦེ་ཁོང་འདི་ཚུ་གིས་རྩྭ་བཏབ་ནི་གི་སོན་རེ་བྱིན་འབད་བ་ཅིན་ལེགས་ཤོམ་འོང་ནི་མས་ཟེར་མནོཝ་མས་ལགས། ལགས་སོ་ལགས། ད་རྒེད་འོག་གི་ཁ་ཐུག་ལས་འབད་རུང་ཡང་རྫོང་ཁག་སོ་ནམ་ལེ་ཚན་གྱི་ཁ་ཐུག་ལས་འབད་རུང་ཡང་རྩྭ་བཏབ་ས་གི་ཏེ་ས་གོ་འདི་ཚུ་མ་བཏུབ་བཏུབ་སྦེ་ར་ངོས་འཛིན་སྦེ་རྒྱབ་སྐྱོར་གནངམ་འདྲཝ་ཅིག་འབད་བ་ཅིན་འདི་གིས་ཏེ་ནཱ་ས་གོ་ནང་ལུ་ཡོད་པའི་གི་ཏེ་ད་མི་སྡེ་ལུ་གནམ་མེད་ས་མེད་ཕན་ཐོགས་ཚུགས་པའི་གི་སྐོར་ལས་ཨིན་མས་སྨོ་ལགས་སྨོ། ད་ཨ་ནི་འབདཝ་ད་ལུ་ཨ་མ་ད་ཅི་འདི་ད་ང་བཅས་ར་ཚོད་བསྲེ་ལྡུམ་ར་གི་ལཱ་འབད་ནོར་གྱི་གཡོག་ཅིག་ཁར་རྐྱབ་སྦེ་འབདཝ་ད་ལུ་མི་གླ་མེད་པ་ཅིན་ཏེ་འདི་ལཱ་ལེགས་ཤོམ་སྦེ་མི་འགྱོ་བས། ད་ཨ་མ་ཁྱོད་ར་བཟུམ་ཅིག་འབད་བ་ཅིན་མི་གླ་འདི་ཚུ་ག་དེ་སྦེ་ཡོད་ལགས། ཏེ་ཡང་ཁྱོད་ར་རྐྱངམ་ཅིག་ཨིན་ན་ཨ་ནི་སྐོར་ལས་ལོ་རྒྱུས་ཅིག་ལགས། ད་ང་ར་གིས་འབད་བ་ཅིན་ང་ར་གི་བུ་ཀླཱསི་12ཐོན་མི་ཅིག་ཡོད་ཟེར་ཞུ་ནི་ལགས། ཏེ་ཧེ་མ་ཡང་ད་གཡོག་འདི་མི་ཐོབ་པས། ནོར་གྱི་ཕརམ་ཅིག་བཙུགས་དགོ་པས་ཟེར་ཡི་གུ་བཙུགས་ཡི་ལགས། ཡར་བེམ་ཅིག་ཡང་བཙུགས་ཡི། དེ་ལས་མར་ཡང་བཙུགས་ཡི་ལགས། དེ་ལས་ཁོང་གིས་ཡར་ས་བལྟ་དགོ་མར་བལྟ་དགོ་ཟེར་ཏེ་ཡུདཔ་ཅིག་ཁ་ལས་ལོན་ཨ་ནི་གཞུང་གཡོགཔ་ཡོད་པ་ཅིན་འཇམ་ཅིག་ལོན་ཐོབ། གཞུང་གཡོགཔ་མེད་པ་ཅིན་ལོན་མི་ཐོབ་ཟེར་བཙུགས་མ་ཚུགས་ཟེར་ཞུ་ནི་ལགས། ལགས། ད་དེ་འབད་བ་ཅིན་ད་ལྟོ་དངུལ་ཁང་ནང་ལས་སྐྱིན་འགྲུལ་འདི་མ་ཐོབ་པས་སྨོ་ལགས། མ་ཐོབ། ད་ཨ་མ་ཅིག་ཨ་ནི་ལགས། ད་ནཱ་བུ་གིས་སྨོ་ལགས་ཕྱག་ལཱ་འདི་བཟུམ་མཛད་དེ་རང་གི་གཡུས་ཁ་ལུ་དགའ་ཏོག་ཏོ་སྐྱིད་ཏོང་ཏོ་སྦེ་རྒྱལ་ཡུམ་དགའ་སྐྱིད་དཔལ་འཛོམས་ཀྱི་ལྟ་བ་འདི་སྒྲུབ་ཨིན་མས། ཏེ་རང་མགོ་རང་འདྲོངས་སྦེ་དེ་སྦེ་བཞུགསཔ་ཨིན་མས་ལགས། ཏེ་ཨ་ནི་འབདཝ་ད་ལུ་ད་མ་འོངས་པ་ནང་ལུ་ཡང་འདི་བཟུམ་གྱི་ཏེ་འཆར་གཞི་རྒྱ་སྐྱེད་སྦོམ་སྦེ་འབད་དགོཔ་འདྲཝ་ཅིག་འབད་བ་ཅིན་མི་གཞན་མི་འདི་ཚུ་གིས་ཏེ་ཨ་ནི་བཟུམ་གྱི་ལཱ་འབད་བ་ཅིན་སྨོ་ལགས་སྨོ། ད་ག་དེ་སྦེ་འབད་དགོཔ་བཟུམ་ཅིག་སྦེ་ཚོར་མས་ལགས་སྨོ་ཨིན་འབད་བ་ཅིན་ལགས། ང་གིས་འབད་བ་ཅིན་ཏེ་ན་གཞོན་འདི་ཚུ་ལུ་སྐྱིན་འགྲུལ་རེ་བྱིན། དེ་ལས་སེམས་ཤུགས་རེ་བསྐྱེད་བཅུག། དེ་ལས་ང་བཅས་ར་ཕམ་འདི་ཚུ་གིས་ཨ་ལུ་འདི་ཚུ་ལུ་རྒྱབ་སྐྱོར་འབད། ཨ་ལུ་འདི་ཚུ་མ་ཤེས་མི་འདི་ང་བཅས་ཕམ་འདི་ཚུ་གིས་ཤེས། དེ་ལས་རུབ་ཨ་ནི་འབད་བ་ཅིན་ཡར་རྒྱས་འགྱོ་ནི་མས་མནོཝ་མས་ལགས། ལགས་སོ་ལགས་སྨོ། ད་ཅི་ཨ་ནི་ང་བཅས་ར་ཚོད་བསྲེ་འབད་རུང་ཏེ་བཏབ་པའི་གི་ལོ་ཐོག་འདི་ལུ་ཏེ་སྐྱོན་བར་ཆད་བྱུང་ནི་འདུག། ག་ཅི་སྨོ་ཟེར་བ་ཅིན་ལ་ལུ་ཅིག་རི་དྭགས་སེམས་ཅན་གྱི་ཁ་ལུ་ཤོར་སྨོ་ལགས། ཏེ་ནོར་འདི་ཚུ་འབད་རུང་ནཱ་ཀྲོང་གསར་རྫོང་ཁག་ནང་བཟུམ་ཅིག་འབད་བ་ཅིན་སྔོན་མ་ལས་ར་གཅན་གཟན་སྟག་གིས་ཏེ་ནོར་ཟ་ཟོ་གི་ལོ་རྒྱུས་ལེ་ཤ་ར་ཡོད་ལགས། ཏེ་ཨ་མ་བཟུམ་ལུ་འབད་བ་ཅིན་ཨ་ནི་བཟུམ་གྱི་སྟབས་མ་བདེཝ་ག་དེ་སྦེ་མ་བྱུང་ག་ལགས། ཡང་བྱུང་བྱུངམ་སྨོ་ཡང་མ་བྱུངམ་སྨོ་ཨ་ནི་ལོ་རྒྱུས་ཅིག་ལགས། ད་ལྟོ་ནཱ་ཀྲོང་གསར་ལུ་འོང་སྟེ་གིས་འདི་ཨ་ནི་སྦེ་མེད་ལགས། ཧེ་མ་ང་ཡར་གཡུས་ཁར་ང་གིས་ལོ་25ནོར་འཚོ་ཡི་ལགས། ཨ་ནི་སྒང་འདི་ཐོན་འོང་ལགས། སྟག་གཟིག་དེ་ལས་ཨ་ནི་ཕོཝ་འདི་ཚུ་ཐོན་སྦེ་ཨ་ནི་སྦེ་ཟ་འོང་ཟེར་ཞུ་ནི་ལགས། ལགས་སོ་ལགས། ད་ལྟོ་ནཱ་བཟུམ་ཅིག་འབད་བ་ཅིན་འདི་བཟུམ་གྱི་སྟབས་མ་བདེཝ་མེད་པའི་གི་སྐོར་ལས་ཨིན་མས་སྨོ་ལགས་སྨོ། ད་ཅི་ཨ་ནི་ལགས་སྨོ། ད་ལྟོ་ཏེ་ཨ་མ་བུ་འབད་བ་ཅིན་སྨོ་ལགས། ཏེ་ས་གཞི་ཁ་ལུ་ལཱ་འབད་ཏེ་རང་མགོ་རང་འདྲོངས་སྦེ་ཏེ་དེ་སྦེ་མི་ཚེ་འདི་ལེགས་ཤོམ་སྦེ་ར་སྐྱོངམ་ཨིན་མས་ལགས། མ་འོངས་པ་ནང་ལུ་ཏེ་ང་བཅས་ར་གི་བུ་གཞི་ཏེ་ཨ་མ་ཁྱོད་ར་ལུ་འབད་རུང་ཡང་ཨ་ལུ་འདི་ཚུ་འདུག་སྨོ་ལགས། ད་ཨ་ནི་འདི་ཚུ་གིས་ཨ་ནི་བཟུམ་གྱི་ལཱ་འབད་ནི་ནང་ལུ་ཡང་སེམས་ཤུགས་ཅིག་ག་དེ་སྦེ་ཐོབ་ཚུགས་ག་མནོ་བའི་གི་དོགས་པ་ཡང་འདུག་པ་ལགས་སྨོ། ཏེ་ཨ་ནི་འབདཝ་ད་ལུ་ཨ་མ་ཁྱོད་ར་གིས་ཁྱོད་ར་གི་བུ་གཞི་ལུ་ཚོརཝ་དང་མཚམས་རེ་ཡོད་པ་ཅིན་འདི་ཚུ་ལུ་བསླབ་བྱ་རེ་ག་དེ་སྦེ་བྱིན་ནི་ཡོད་ལགས། ང་གིས་འདི་ང་གི་བུམོ་འདི་ཆུང་ཀུ་ཨིན། བུ་ལུ་འདི་སླབ་ཨིན་ལགས། ད་གཞུང་གཡོག་ཟེར་ཡང་མ་ཐོབ་རུང་སེམས་ཤི་དགོཔ་ཅིག་མིན་འདུག་ཟེར། རང་ཕམ་ཉམ་ཆུང་གི་ཨ་ལུ་ཨིན་ཟེར། ཏེ་ད་ཨ་ནི་གཡོག་འཚོལ་བ་འདི་ནཱ་ང་དང་གཅིག་ཁར་སྡོད། ཁྱིམ་དང་གཅིག་སྦེ་ཏེ་ང་ཡོདཔ་ད་ར་ང་གིས་ལཱ་འདི་ཚུ་སྟོན་བྱིན། ཨ་ནི་འབད་བ་ཅིན་དྲག་ནི་མས། ད་ང་བཅས་ཐབས་ལམ་ག་ཅི་ཡང་མིན་འདུག། ནོར་གྱི་ཕརམ་ཅིག་བཙུགས་སྦེ་གཞུང་གིས་ཐོབ་ཐོབ་སླབ་མས། ཏེ་ཐོབ་པ་ཅིན་ནོར་གྱི་ཕརམ་ཅིག་བཙུགས་གེ་ཟེར་སླབ་སྦེ་ཏེ་ཁོ་གིས་ཉན་ཡི་ལགས། ཨ་མ་གིས་ཨ་ནི་འབད་བ་ཅིན་བཏུབ་པས་འབད་གེ་ཟེར། དེ་འབདཝ་ད་ལུ་ཡི་གུ་ག་ར་བཙུགས་ཚརཝ་ད་ལུ་ཨ་ནི་གཞུང་གཡོག་མེད་པ་ཅིན་ལོན་མི་ཐོབ་ཟེར་ལུས་ཟེར་སླབ་པ་ན་ཁོང་ལུ་ཨ་ནི་ཅིག་ཨིན་ལགས། ལགས་སོ་ལགས། ད་སྟབས་མ་བདེཝ་འདི་ཏེ་འདི་བཟུམ་གྱི་སྐྱིན་འགྲུལ་ལེནམ་ད་ལུ་ང་བཅས་ར་གི་བཟའ་ཚང་ནང་ལས་གཞུང་གཡོགཔ་ཅིག་མེདཔ་འདྲཝ་ཅིག་འབད་བ་ཅིན་སྐྱིན་འགྲུལ་མི་ཐོབ་ཟེར་ཨ་ནི་སྦེ་མས་སྨོ་ལགས། སྟབས་མ་བདེཝ་འདི་ཨ་ནི་མས་ལགས། ད་ཨིན་རུང་ཡང་མ་པ་འདི་བཟུམ་གྱི་ནང་ལུ་སྟབས་མ་བདེ་བ་ཅིན་འདི་སྟབས་མ་བདེཝ་སེལ་ནི་འདི་ང་བཅས་ར་གཞུང་གི་འགན་ཁུར་ར་ཨིན་ཟེར་ཞུ་ནི་ལགས། ཏེ་མ་པ་ལས་རིམ་གསནམ་ད་ལུ་ཏེ་ཆེ་འབྲིང་ཆུང་གསུམ་ག་ར་གིས་གསན་དོ་འོང་། འདི་བཟུམ་ཏེ་ང་བཅས་ར་གི་ས་གནས་ག་ཁ་གི་ཁུག་ནང་ལས་ཕར་མི་སེར་འདི་ཚུ་གི་སྐྱིད་སྡུག་འདི་ཚུ་ཡང་ང་བཅས་ར་གཞུང་གིས་ལེགས་ཤོམ་ར་མཁྱེན་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ད་སྨོ་ལགས་མ་ཅིག་ཨ་ནི་ཞུ་དགོ་པས་ལགས་ན། ཏེ་ནཱ་ལུ་སྟབས་མ་བདེཝ་ཅིག་འདི་ག་ཅི་འདུག་ཟེར་བ་ཅིན་ཏེ་མར་ཀྲོང་གསར་གྱི་ཁྲོམ་ཁ་ལུ་ནོར་འདི་ཚུ་རྟ་འདི་ཚུ་གནམ་མེད་ས་མེད་འོང་མི་གི་སྟབས་མ་བདེཝ་ཅིག་འདུག་ཟེར་ལགས། ཏེ་རོགས་ཀྱི་ས་གོ་ནང་ལས་ཏེ་མེ་ཏོག་ལེགས་ཤོམ་སྦེ་ཤར་ཡོད་མི་འདི་ཚུ་ག་ར་ནོར་གྱིས་ཟ། ཏེ་རོགས་ཀྱི་ལྡུམ་ར་ཡོད་རུང་མེདཔ་བཏང་། ཏེ་ཁྲོམ་ཁ་ལུ་འཇའ་ཆི་ཆི་མ་པ་ལས་མི་མཐོང་པས་ཟེར། ཏེ་ཨ་ནི་བཟུམ་གྱི་ཉོགས་བཤད་བཀོད་མི་རེ་འདུག། ཏེ་ཨ་མ་ཁྱོད་ར་བཟུམ་ཅིག་འབད་བ་ཅིན་ད་ལྟོ་ནཱ་ནོར་གཡོག་རྐྱབ་སྟེ་སྡོད་མི་སྨོ་ལགས། ཏེ་ཨ་ནི་བཟུམ་གྱི་ཏེ་སྟབས་མ་བདེཝ་མ་ཐོན་ག་ལགས། ཨ་མ་གི་ནོར་མར་རོགས་ཀྱི་ཁྲོམ་ཁ་ལུ་ཕར་འགྱོ་སྨོ་ལགས། རོགས་ཀྱི་ས་གོ་ནང་ལུ་འཛུལ། ཨ་ནི་བཟུམ་གྱི་སྟབས་མ་བདེཝ་ཐོན་ག་མ་ཐོན་ག་ཅིག་ལགས། ད་ཨ་ནི་བཟུམ་གྱི་དཀའ་ངལ་འདི་ང་བཅས་ཀྱིས་ད་རུང་ཐོནམ་མས་ལགས། ཏེ་ང་གིས་འདི་མནོཝ་མས་ལགས། ཆ་རོགས་འདི་ཚུ་ལུ་སླབ་ཨིན། ད་ཁྱེད་ཚུ་གིས་སྡུག་ཤུགས་སྦོམ་མ་བཟོ་ཟེར། གཞུང་འབད་རུང་རང་གི་གཞུང་ཨིན། ཀྲོང་གསར་རྫོང་ཁག་ལེགས་ཤོམ་སྦེ་མཐོང་བ་ཅིན་ང་བཅས་ར་གི་རྫོང་ཁག་ཨིན་ཟེར། ཏེ་ནོར་མ་བཏང་ཟེར་དེ་བཟུམ་སྦེ་ཟེར་སླབ་ད་འདི་ཁོང་འདི་ཚུ་འདི་མི་ཉན་མས་ལགས། ཏེ་ང་གིས་འདི་ད་ཨ་ནི་མེད་ལགས། རང་གི་སེམས་ཅན་འདི་རང་གིས་ར་དེ་བཟུམ་འབད་དགོ་ཟེར་ལགས། ཏེ་རོགས་ཀྱིས་སླབ་ས་ཟེར་ས་མེདཔ་ཅིག་སྦེ་རང་དེ་བཟུམ་འབད་དགོ་ཟེར། ད་མ་པ་སྟབས་བདེ་ཏོག་ཏོ་ཅིག་ཨིན་མས་ལགས། ཨ་མ་ལུ་ཁྱོད་ར་གི་ནོར་ཡང་མར་མི་བཏང་པས། ཏེ་རོགས་ཀྱིས་སླབ་མི་འདི་ཨ་མ་གིས་མ་ཉནམ་ཅིག་སྦེ་མས་སྨོ་ལགས། ད་ད་ཅི་གོང་ལུ་ཨ་མ་གིས་ཨ་ནི་ཅིག་གསུངས་དེས་པ་ལགས། ད་ཁྱོད་ར་གི་བུ་འདི་ཏེ་སློབ་རིམ་12པ་མཇུག་བསྡུ། གཞུང་གི་ཏེ་གཡོག་ནང་ལུ་མ་ཐོབ་རུང་བཏུབ་པས། ཕྱི་རྒྱལ་ཁབ་ལས་ཕར་འགྱོ་དགོ་པས་མིན་ནུག། ཏེ་ནཱ་གཡུས་ཁ་ལུ་ནོར་གྱི་བལ་ལ་པ་ཏེ་ཨ་ནེམ་ཅིག་བཙུགས་ཏེ་སྦེ་སྡོདཔ་འདྲཝ་ཅིག་འབད་བ་ཅིན་འདི་གིས་ཕན་ཐོགས་ཟེར། དེ་འབདཝ་ད་ལུ་བཟའ་ཚང་ནང་ལུ་ཏེ་གཞུང་གཡོག་རྐྱབ་མི་ཅིག་མེད་པའི་སྒང་ལས་སྐྱིན་འགྲུལ་མ་ཐོབ་ཟེར། མ་ཐོབ་པས་སྨོ་ལགས་མོ་གིས་ད་ལྟོ། ཏེ་ཨ་ནི་འབདཝ་ད་ཨ་མ་ད་ཁྱོད་ར་གིས་ཨ་ནཱ་ལུ་སྨོ་ལགས་འབྲེལ་བ་ཡོད་པའི་གི་དབང་འཛིན་འབད་རུང་ཏེ་གཙུག་སྡེ་ལས་འཛིན་ག་ཅི་འབད་རུང་ལགས་ཏེ་ང་བཅས་ཀྱི་གཞུང་ལུ་ཏེ་ཞུ་ནི་གི་བསམ་འཆར་ཅིག་ཡོད་ག་ལགས། ང་གིས་འབད་བ་ཅིན་འདི་ང་བཅས་མི་སེར་ཉམ་ཆུང་ལུ་བྱིན་པ་ཅིན་འདི་ཏེ་བཏབ་ཚུགས་རུང་མ་ཚུགས་རུང་རང་གིས་རྩ་འགྲིག་སྟེ་བཏབ་དགོ་ལགས། ཏེ་ག་དེ་ར་འབད་རུང་སེམས་ཡང་ང་བཅས་མི་སེར་ཆུང་མས་ལགས། མི་ཐོབ་ཐོབ་མི་འདི་ལོན་བཏབ་ནི་གི་མནོ་བསམ་ཨིན་ལགས། དེ་འབདཝ་ད་ལུ་ཁོང་གིས་ཨ་ནི་སྦེ་སླབ་མས་ལོ་ལགས་ངེའི་བུ་ལུ། ཏེ་ང་ར་ལུ་འདི་ཆེ་ཡང་མ་ཆེ་ཟེར་ཞུ་ནི་ལགས། ད་ཅི་ཨ་ནི་ཞུ་དགོ་པས་ལགས་མ། ད་སྨོ་ལགས་ད་ཨ་མ་བཟུམ་ཅིག་འབད་བ་ཅིན་ད་ལྟོ་ནཱ་སོ་སོའི་ལྡུམ་ར་གི་ལཱ་འབད་དོ་མས། དེ་བཟུམ་སྦེ་ནོར་གྱི་གཡོག་རྐྱབ་དོ་མས་སྨོ་ལགས། ཏེ་ཨ་ནི་འབདཝ་ད་ལུ་ད་ཁྱོད་ར་ཁ་ཐུག་ལས་མ་འོངས་པ་ཏེ་ང་བཅས་ར་གི་ན་གཞོན་འདི་ཚུ་ཏེ་ཨ་ནི་བཟུམ་སོ་སོའི་ལྡུམ་ར་གི་ལཱ་མ་འབད་མི་ནོར་གཡོག་རྐྱབ་མི་ལུ་སྤྲོ་བ་མེད་མི་འདི་ཚུ་ལུ་ཁྱོད་རའི་ཁ་ཐུག་ལས་ཁོང་ལུ་བསླབ་བྱ་བཟུམ་ཅིག་སྦེ་ག་ཅི་ཡོདཔ་ལགས། ཏེ་ང་གིས་འདི་སླབ་ཨིན་ལགས། ད་ལྟོ་ཚུན་ཚོད་འབད་རུང་ཁྱིམ་ཚང་ལུ་འདི་ཚུ་ལུ་འབད་རུང་དེ་ལས་ན་གཞོན་ཆེ་མི་འདི་ཚུ་ལུ་ད་ཆང་མི་འཐུང་བཤལ་མ་སྡོད་མོ་བཱའིལ་དང་མ་སྡོད་པར་ཏེ་ཨཔ་དང་ཨའི་འདི་ཚུ་དང་གཅིག་ཁར་ལཱ་རེ་འབད་འབད་བ་ཅིན་ཏེ་འདི་ཡང་གཞུང་གི་ཕྱག་ཞུ་ཞུཝ་ར་ཨིན། རང་གིས་འབད་རང་བཟའ་ཚུགས་འཐུང་ཚུགས་འབདཝ་ད་ལུ་ག་ར་ལཱ་དང་གཡོག་ལུ་བརྟེན་སྡོད་པ་ཅིན་ལེགས་ཤོམ་མེད། ང་བཅས་འདི་ཕམ་ཡང་ཅིག་ལས་རྒས་མི་འདི་གིས་དཔེ་ཆ་ཡང་ལྟ་མ་ཚུགས་ཟེར། ང་བཅས་འདི་ག་ཏེ་ལྟ་ཚུགས་ནི། ང་བཅས་ཨ་ལུ་ཚུ་ཡང་ལྟ་མ་ཚུགས་ཟེར། དེ་འབད་རུང་ང་གིས་འདི་ཕྱི་རྒྱལ་ཁབ་ཟེར་ཡང་འགྱོ་དགོཔ་མིན་འདུག་ཟེར། འདི་རང་གིས་འབད་རང་བཟའ་འབད་སྡོད་པ་ཅིན་ད་ལྟོ་ང་བཅས་མི་དབང་མངའ་བདག་རིན་པོ་ཆེ་གི་བཀའ་དྲིན་གྱིས་གནམ་མེད་ས་མེད་དགའ་ཏོག་ཏོ་འདུག་ཟེར་མནོཝ་མས་ལགས། ཏེ་ད་ཨམ་བསོད་ནམས་འཛོམས་པ་མོ་ར་བཟུམ་ཅིག་འབད་བ་ཅིན་ནཱ་སོ་སོའི་ལྡུམ་ར་གི་ལཱ་རེ་འབད་ཏེ་ནོར་གྱི་གཡོག་རེ་རྐྱབ་སྟེ་གིས་སྦེ་ཏེ་ནཱ་ཀྲོང་གསར་རྫོང་ཁག་ཤེས་རབ་གླིང་གི་ཉེ་འདབས་ལུ་ཡོད་པའི་གི་གཡུ་གླིང་གི་ས་གོ་ནང་ལུ་སྡོདཔ་ཨིན་མས་ཟེར་ཞུ་ནི་ལགས། ཏེ་མོ་ར་གི་གཡུས་ངོ་མ་འདི་འབད་བ་ཅིན་ཏེ་ནོར་བུའི་རྒེད་འོག་ཇོང་ཐང་ལས་ཨིན་མས་ཟེར་ཞུ་ནི། ཏེ་ད་རིས་སོ་ནམ་གྱི་ལས་རིམ་ནང་ལུ་ཏེ་ཨ་མའི་ཁ་ཐུག་ལས་མ་བཏུབ་བཏུབ་སྦེ་སྨོ་ལགས། ང་བཅས་ར་གི་སྐྱིད་སྡུག་དཀའ་ངལ་ཡོད་མི་འདི་ཚུ་ག་དེ་སྦེ་ཨིན་ན། སོ་སོའི་ལྡུམ་ར་གི་ལཱ་འབད་ནོར་གྱི་གཡོག་འབདཝ་འདྲཝ་ཅིག་འབད་བ་ཅིན་དེ་གིས་ཕན་ག་དེ་སྦེ་ཐོགས་དོ་ཡོདཔ་ཨིན་ན། རང་མགོ་རང་འདྲོངས་སྨོ་ལགས། མི་ཚེ་ང་བཅས་ར་འཚོ་བའི་གི་གནས་སྟངས་ག་དེ་སྦེ་བྱུང་སོང་པས་ག། མ་འོངས་པ་ཏེ་ད་ང་བཅས་ར་གི་བུ་གཞི་འདི་ཚུ་ང་བཅས་ར་ལུ་འབད་རུང་ཏེ་ད་ལྟོ་བུ་གཞི་ག་ར་ཏེ་ཆུང་ཀུ་ཨིན་མས་ལགས། ཏེ་འདི་ཚུ་ལས་བསླབ་བྱ་འདི་ཚུ་ག་དེ་སྦེ་ཞུ་ནི་ཡོདཔ་ཨིན་ན་གི་སྐོར་ལས་སྦེ་ང་བཅས་ར་ཏེ་རྒྱང་བསྒྲགས་གསན་མི་ག་ར་ལུ་ང་བཅས་ར་གིས་གསུང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་རིས་ཀྱི་སོ་ནམ་གྱི་ལས་རིམ་འདི་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་ཨིན། ལས་རིམ་གསན་གནང་མི་ཡོངས་ལུ་བཀའ་དྲིན་ཆེ། ད་ལྟོ་རྒྱང་བསྒྲགས་ཀྱི་ལས་རིམ་གསན་མི་ཚུ་གིས་ཏེ་ད་རིས་ཀྱི་སོ་ནམ་གྱི་ལས་རིམ་བསྐྱར་ཞུ་ནང་ལུ་ང་བཅས་རའི་རྒྱལ་ཁབ་ནང་ལུ་མི་སེར་མང་ཤོས་ཅིག་འཚོ་བ་སོ་ནམ་ལུ་བརྟེན་ཏེ་སྡོད་ཡོདཔ་ལས་མི་སེར་སོ་ནམ་པ་ཚུ་གིས་ར་འབད་རུང་ཏེ་ཞིང་ལཱ་དང་གཅིག་ཁར་ལུ་ནོར་སེམས་ཅན་ཚུ་ཡང་གསོ་སྟེ་གིས་སྦེ་ཞིང་ལཱ་ལས་བརྟེན་ཏེ་གིས་སྦེ་ནོར་སེམས་ཅན་འདི་ཚུ་གསོ་སྟེ་དེ་ལས་ནོར་ལས་ཐོན་པའི་གི་ལུད་ཀྱིས་སྦེ་ཏེ་སོ་ནམ་གྱི་ལཱ་འབད་ནི་ལུ་ཕན་སྦོམ་སྦེ་ཏེ་ཐོགས་ཐོགས་ཡོདཔ་བཞིན་དུ་ར་ཀྲོང་གསར་རྫོང་ཁག་ཇོང་ཐང་ལས་ཏེ་ཨམ་བསོད་ནམས་འཛོམས་པ་གིས་ཏེ་ཞིང་ལཱ་དང་གཅིག་ཁར་ལུ་ནོར་སེམས་ཅན་གསོ་དོ་ཡོད་པའི་གི་སྐོར་ལས་ལས་རིམ་ཅིག་བཟོ་ཡོད་མི་འདི་དེ་ཅིག་སྦེ་གསན་ཚར་ཡི་ཟེར་ཞུ་ནི། ད་འདི་དང་གཅིག་ཁར་ལུ་ཆུ་ཚོད་3:15་བདུན་དེ་སྦེ་ཡོད་ཟེར་ནི་ཁ་ལས་ཕར་ལས་རིམ་གསན་མི་ཚུ་ལུ་ཐུགས་སྤྲོ་བའི་གི་གླུ་གཞས་ཚུ་རིམ་པ་བཞིན་དུ་སྦེ་ཆུ་ཚོད་3:30་གི་རྫོང་ཁ་བརྡ་སྤྲོད་ཀྱི་ལས་རིམ་བསྐྱར་ཞུ་འདི་མ་རིང་ཚུན་ཚོད་ལུ་ཕུལ་གེ། ཏེ་ད་ལྟོ་གི་གླུ་གཞས་འདི་འཇིག་རྟེན་འདི་ནང་ཟེར་མི་འདི་གསན་གནང་། ད་ད་ལྟོ་རྒྱང་བསྒྲགས་ཀྱི་ལས་རིམ་གསན་མི་ཚུ་གིས་ཤོར་དོ་ངེའི་སེམས་ཤོར་དོ་ཟེར་མི་གླུ་གཞས་འདི་དེ་ཅིག་སྦེ་གསན་ཚར་ཡི། ད་རུང་ར་རྫོང་ཁ་བརྡ་སྤྲོད་ཀྱི་ལས་རིམ་བསྐྱར་ཞུ་འདི་མ་ཕུལ་གྱི་ཧེ་མ་ལུ་གླུ་གཞས་མི་ཚེ་གཉིད་ལམ་ཟེར་ཀྲོང་གསར་བསོད་ནམས་དང་ཡེ་ཤེས་བཟངམོ་གིས་བཏོན་ཏེ་ཡོད་མི་འདི་གསན་གནང་། ཚེ་གཉིད་ལམ་བཟུམ་ཅིག་ནང་ལས་ཀྱིས་ཕྱེ་བའི་ཉིན་དྲོ་ཆོས། མི་ཚེ་གཉིད་ལམ་བཟུམ་ཅིག་ནང་ལས་ཀྱིས་ཕྱེ་བའི་ཉིན་དྲོ་ཆོས། ཆོས་སེམས་དགའ་གི་ང་ལུ་ཨའི་ཞག་ཐ་མ་ཤི་མོ། ཆོས་སེམས་དགའ་གི་ང་ལུ་ཨའི་ཞག་ཐ་མ་ཤི་མོ། ཡུད་ཙམ་སྐྱིད་པའི་ཉིན་དྲོ་ཆོས། གཞན་མ་ང་ལུ་མ་ལོ་མེད། གཞན་མ་ང་ལུ་མ་ལོ་མེད། འཇིག་རྟེན་ཕ་རོལ་མཐའི་རྩེ་མོ། ད་ག་ནོ་རུང་མི་མཐོང་མེད། ད་ག་ནོ་རུང་མི་མཐོང་མེད། ཡིད་ལས་དགའ་བའི་ཉིན་དྲོ་ཆོས། གཞན་དང་ཆ་འདི་མ་སོང་མེད། གཞན་དང་ཆ་འདི་མ་སོང་མེད། ཁྱོད་དང་ཁྱེད་གཉིས་མེད་མེད་མོ། བུ་ཁྲིད་ནང་ལ་འགྲོ་མེད། བུ་ཁྲིད་ནང་ལ་འགྲོ་མེད། ཨའི་གཅིག་སེམས་གཅིག་ལུ་དགའཝ་ཨིན། ཨའི་སེམས་ཀྱི་གཏིང་ལས་ར་ཨིན། ཨའི་གཅིག་སེམས་གཅིག་ལུ་དགའཝ་ཨིན། ཨའི་སེམས་ཀྱི་གཏིང་ལས་ར་ཨིན། ད་ཁྱོད་ཡིད་ཀྱི་ང་ལུ་ཨའི་དེ་སྦེ་མཛད་མ་ད། ད་ཁྱོད་ཡིད་ཀྱི་ང་ལུ་ཨའི་དེ་སྦེ་མཛད་མ་ད། རང་ ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཏེ་ད་རིས་གཟའ་པ་སངས་ཀྱི་རྒྱང་བསྒྲགས་གཉིས་པ་རྫོང་ཁའི་ལས་རིམ་ཚུ་དངོས་སུ་སྦེ་གོ་རིམ་སྒྲིག་སྟེ་རྒྱང་བསྒྲགས་ཞུ་བའི་བསྒང་ར་ཡོད་ལགས། ཏེ་འདི་དང་གཅིག་ཁར་ལུ་ད་རྒྱང་བསྒྲགས་འཕྲུལ་ཁང་ནང་ལུ་ཆུ་ཚོད་ཕྱེད་དང་བཞི་ཀྲིག་ཀྲི་བསྡོམས་ཏེ་ཡོད། ཏེ་དེ་འབདཝ་ལས་ད་ཏེ་རྫོང་ཁ་བརྡ་སྤྲོད་ཀྱི་ལས་རིམ་བསྐྱར་ཞུ་ཨིན། ཏེ་འདི་ནང་ལུ་ད་རིས་ནངས་པ་གཞོན་སྐྱེས་ཚུ་གིས་བློ་སླབ་པའི་གི་སྐབས་ལུ་ཏེ་མིང་ཚིག་ཚུ་དང་ཕུ་དུས་རྒྱུན་ལས་ལག་ལེན་འཐབ་སྲོལ་ཡོད་པའི་གི་མིང་ཚིག་ཚུ་མེན་པར་ལུ་ཏེ་ཁ་སྐད་གཞན་གྱི་མིང་ཚིག་ཚུ་ཐད་ཀར་ཏེ་སྐད་སྒྱུར་འབད་དེ་ཏེ་སླབ་མི་འདི་གིས་སྐྱོན་དང་དེ་ལས་ཨ་ནི་ཏེ་སྐྱོན་ཞུགས་ཡོད་མི་ཚུ་བཅོ་ཁ་བཟུམ་ཅིག་སྦེ་ཏེ་སླབ་སྲོལ་ལུགས་ལུགས་ཅིག་ག་དེ་སྦེ་ར་ཡོདཔ་ཨིན་ན་གི་སྐོར་ལས་ཏེ་དྲི་ལན་གྱི་ལས་རིམ་འདི་གསན་གནང་། སྐུ་གཟུགས་བཟང་པོ། རྒྱལ་ཁབ་ཀྱི་ས་གནས་མཐའ་དབུས་མེད་པ་ལས་ཕར་རྒྱང་བསྒྲགས་གཉིས་པ་གསན་མི་ཚུ་གིས་ད་རིས་རྫོང་ཁ་བརྡ་སྤྲོད་ཀྱི་ལས་རིམ་འདི་ནང་མ་གཞི་སླབ་སྲོལ་ལུ་བློ་སླབ་ལུ་མི་གཙོ་ཉན་ལུ་གཙོ་ཟེར་སླབ་ནི་ཡོད་རུང་ཁ་ལས་སླབ་པའི་བློ་གི་ཚིག་ཚུ་ར་ཕྱི་འགྱུར་སྦེ་སླབ་པ་ཅིན་སྐྱོན་ལེ་ཤ་ཐོན་ནི་ཨིནམ་ལས་ད་རིས་ནངས་པ་གཞོན་སྐྱེས་སྤྱིར་བཏང་གི་བློ་ཚུ་ཧེ་མ་གི་སླབ་སྲོལ་ལུགས་ལུགས་ཅིག་འདི་མེན་པར་མ་འདྲཝ་སྦེ་སླབ་མི་འདི་གི་སྐོར་ལས་ལོ་ངོ་10་ཐམ་ལྷགཔ་ཅིག་གི་རིང་ལུ་རྫོང་ཁ་གོང་འཕེལ་ལྷན་ཚོགས་ནང་ལུ་སྐད་ཡིག་གོང་འཕེལ་འགོ་དཔོན་གོངམ་དང་ཏེ་ད་ལྟོ་བརྒྱུད་འབྲེལ་ལྷན་ཁག་ནང་ལུ་འགན་ཁུར་འདི་ར་གནང་མི་ཀུན་བཟང་རྡོ་རྗེ་དང་གཅིག་ཁར་དྲི་ལན་གྱི་ལས་རིམ་ཅིག་གསན་ཚུགས། དྲི་བ་དང་པམ་འདི་འབད་བ་ཅིན་ལགས་ནཱ་གིས་ཏེ་རྫོང་ཁ་གོང་འཕེལ་ལྷན་ཚོགས་ནང་ལུ་ད་ལོ་ངོ་ཏེ་10་ཐམ་ལྷགཔ་ཅིག་གི་རིང་ལུ་དེ་ནང་སྐད་ཡིག་གི་གོང་འཕེལ་འགོ་དཔོན་སྦེ་ཕྱག་ཞུ་ཡོདཔ་ད་ལུ་ཏེ་ནཱ་གིས་མཁྱེན་དོ་འོང་ལགས། ད་རྫོང་ཁ་སླབ་ནི་ནང་ལུ་འགྱུར་བཅོས་འདི་ཚུ་ག་དེ་སྦེ་ར་སོང་ཡོདཔ་ཨིན་ན། ད་ཨ་ནི་ཚིག་འདི་ཚུ་ཏེ་ནཱ་གིས་ད་ལྟོ་ཚུན་ཚོད་ཀྱི་ནང་འཁོད་ལུ་ད་དེ་སྦེ་འགྱུར་བཅོས་འགྱོ་མི་འདི་ཚུ་ག་ཅི་དང་ག་ཅི་ར་ཡོདཔ་ཨིན་ན། ད་དེ་སྦེ་འགྱོ་དགོ་མི་འདི་གཙོ་བོ་ར་ཏེ་རྒྱུ་མཚན་ག་ཅི་ལས་བརྟེན་ཏེ་ཨིན་ན་ཨ་ནི་ཅིག་གསུང་གནང་། ཡ་ལགས་སོ་ལགས། སློབ་དཔོན་ཚེ་རིང་དབང་ཕྱུག། ཏེ་ནཱ་འབྲུག་རྒྱང་བསྒྲགས་ཀྱི་ལས་རིམ་བཟོ་མི་དང་གསལ་བཤད་འབད་མི་ཁྱོད་ར་གིས་གསུང་དོ་བཟུམ་སྦེ་ར་ཨིན། ཏེ་ད་རེས་ནངས་པ་ང་བཅས་ར་རྒྱལ་ཡོངས་ཀྱི་སྐད་ཡིག་རྫོང་ཁ་གི་ཁ་སྐད་འདི་མང་ཤོས་ཅིག་ར་ཏེ་ད་དང་ཕུ་ཕམ་གྱིས་སླབ་མི་གི་རྫོང་ཁ་ལུགས་ལུགས་ཅིག་འདི་མེན་པར་ཏེ་རྫོང་ཁ་གསརཔ་ལེ་ཤ་ཅིག་ར་ཐོན་དོ་ཟེར་ཞུ་ནི་སྦེ་ཨིན་ལགས། ཏེ་ད་དཔེ་འབད་བ་ཅིན་ཞྭམོ་བཟུམ་ཅིག་སྦེ་ཆ་བཞག་སྟེ་འབད་ཟེར་ཅི་རུང་ཞྭམོ་གྱོན་ཟེར། དེ་བཟུམ་སྦེ་མིག་ཤེལ་གྱོན། ཨོམ་སོ་གྱོན། ལྷམ་གྱོན། དེ་ལས་མཛུབ་དཀྱི་གྱོན། རྒྱན་ཆ་གྱོན་ཟེར་ཨ་ནི་སྦེ་ཡར་སོ་ནུག་པ། ཏེ་ག་ར་གྱོན་སྦེ་ཡར་སོ་ནུག། དེ་ཚུ་ཡང་ང་བཅས་ར་ཏེ་ད་དང་ཕུ་རུ་ང་བཅས་ར་གི་ཕམ་བཟངམ་འདི་ཚུ་གི་སླབ་སྲོལ་ངོ་མ་ལུགས་ལུགས་ཅིག་འདི་ཨིན་པ་ཅིན་ལྷམ་དང་ཨོམ་སོ་ཞྭམོ་མིག་ཤེལ་ཨ་ནི་བཟུམ་འབད་བ་ཅིན་བཙུགས་ཟེར། ཏེ་དེ་ལས་རྒྱན་ཆ་དང་དེ་ལས་ཏེ་དེ་ཚུ་འབད་བ་ཅིན་བཏགས་ཟེར། ཨ་ནི་སྦེ་ཏེ་དབྱེ་བ་ཕྱེ་སྟེ་སླབ་སྲོལ་ག་ནི་བ་མཛེས་ཆ་དང་ལྡན་ཏོག་ཏོ་སྦེ་འདུག་ཟེར་ཞུ་ནི་སྦེ་ཨིན། ཏེ་ད་དེ་ཅོག་ར་འཐདཔ་སྦེ་ད་རེས་ནངས་པ་ད་ང་བཅས་ར་མང་ཤོས་ཅིག་གིས་ར་ཏེ་སྣུམ་འཁོར་བདའ་འབག་ཟེར། སྣུམ་འཁོར་བདའ་འབག་འོང་ཡི་ཟེར། ད་ཨ་ནི་བཟུམ་མའི་གི་ཚིག་དེ་ལས་ད་དེ་ཅོག་ར་འཐདཔ་སྦེ་ཆ་རོགས་ཁྱི་འབག་ནི་ཟེར། ཏེ་དེ་ལས་ཆ་རོགས་ཁྱི་འབག་ནི་ཟེར་ག་ལས་ཏེ་དེ་ལས་ད་ཁྱི་ཡང་ཁྱི་འབག་ཡང་འབག་སྦེ་འོང་དོ་བཟུམ་སྦེ། ཏེ་ཨ་ནི་བཟུམ་ད་འཁྱིད་ནི་དང་འབག་ནི་གི་བྱ་ཚིག་འདི་ཚུ་ཏེ་བྱ་ཚིག་གཉིས་གཅིག་ཁར་སྦེ་སླབ་སྟེ་ཏེ་བརྡ་སྦྱོར་གྱི་ནོར་འཁྲུལ། དེ་ལས་དེ་བཟུམ་སྦེ་སླབ་ཐངས་དང་བསྟུན་ཏེ་གིས་སྦེ་གོ་བ་བརྡ་ལོག་འགྱོ་ནི་གི་ཉེན་ཁ་ཡོད་པའི་གི་ཏེ་ད་རྫོང་ཁ་གི་ཚིག་ཨ་ནི་སྦེ་ལེ་ཤ་ཅིག་ར་འོང་དོ་ཟེར་ཞུ་ནི་སྦེ་ཨིན། ཏེ་དེ་ཅོག་ར་འཐདཔ་སྦེ་ད་ཇ་ནང་ལུ་ཛའུ་བླུགས་ཟེར། ག་ར་བླུགས་ནི་འདི་གིས་ཇ་ནང་ཛའུ་བླུགས། ལྟོ་ནང་མར་བླུགས། ཚོདམ་ནང་ཚྭ་བླུགས་ཟེར་ཨ་ནི་སྦེ་འགྱོ་དེས་ཟེར་ཞུ་ནི་སྦེ་ཨིན། ཏེ་དེ་ཚུ་ཡང་ད་རུང་དང་ཕུ་ཕམ་འདི་ཚུ་གིས་འབད་བ་ཅིན་ཇ་ནང་ཛའུ་རྫོབ་ཟེར། ལྟོ་ནང་མར་བཙུགས་ཟེར། ཏེ་ཚོདམ་ནང་ཚྭ་བཏབ་ཟེར། ཏེ་ཨ་ནི་སྦེ་སླབ་ནི་འདི་ཚུ་ག་ར་ད་བླུགས་གུ་ལུ་ཐུག་སྟེ་གིས་སྦེ་ཏེ་ཨ་ནི་སྦེ་ཚིག་རྫོང་ཁ་གི་ཏེ་ཚིག་སླབ་ཐངས་ལུ་ཨ་ནི་སྦེ་འགྱོ་དོ་ཟེར། ད་དེ་ཅོག་ར་འཐདཔ་སྦེ་ཤ་བཟུམ་ཅིག་འབད་བ་ཅིན་ཏེ་ཤ་ག་ར་བཏོག་ནི་གུ་ལུ་ལྷོད་སོ་ནུག། ཏེ་དེ་ཚུ་ཡང་རུང་ད་ཤ་མགུ་འདྲེས་སྦེ་ཨིན་པ་ཅིན་ཏེ་དེ་ལས་དྲ་ནི་ཟེར། ཤ་མིད་པ་སྦེ་འབད་བ་ཅིན་བཏོག་ནི་ཟེར། ཁམ་ཏོག་སྦེ་འབད་བ་ཅིན་རྫམ་ནི་ཟེར། དེ་ལས་མཆིལ་མ་སྦེ་འབད་བ་ཅིན་བཙབ་ནི་ཟེར། ཨ་ནི་སྦེ་ཏེ་ད་ཕར་ཁོ་རའི་གི་སྐབས་ཐོབ་དང་བསྟུན་ཏེ་ཐོབ་ཐངས་སོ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 ་སྦེ་ཚིག་གི་ལག་ལེན་སོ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 ་སྦེ་ཡོད་ཡོད་ཟེར་ཞུ་ནི་སྦེ་ཨིན། ཏེ་རུ་ཏོ་འབད་བ་ཅིན་རྫམ་ཟེར། ད་རུ་ཏོ་ཡང་བཏོག་དགོ་ལྷོད་སོ་ནུག། དེ་ལས་ཨེ་མ་འབད་རུང་བཏོ་ཟེར། ཏེ་ཨེ་མའི་ནང་ན་ལུ་རུང་ཕམ་རྒས་ཤོས་འདི་ཚུ་གིས་འབད་བ་ཅིན་ཨེ་མ་གཏུབ་ནི་ཟེར། ཏེ་དེ་ལས་ཨེ་མ་བཀག་ནི་ཟེར། ཨེ་མ་བརྫི་ནི་ཟེར། ཨ་ནི་སྦེ་སླབ་ཐངས་སོ་སོ་ཨ་ནི་སྦེ་ཡོད་པས། འདི་ཚུ་ཏེ་ད་ག་ར་ཡལ་ཏེ་འགྱོ་དོ་ཟེར་ལགས། ཏེ་ད་ལྕགས་རི་བརྗེད་སོ་ནུག་ཟེར། ཏེ་ཨ་ནི་གནམ་མེད་ས་མེད་དར་ཁྱབ་འགྱོ་སྟེ་ཡོད། ཏེ་ཨ་ནི་ཚུ་ཡང་ངོ་མ་འབད་བ་ཅིན་ལྕགས་རི་བཏང་མ་ཚུགས་ཟེར། ལྕགས་རི་མིན་འདུག་ཟེར། དྲན་མ་ཚུགས་ཟེར། ཨ་ནི་སྦེ་སླབ་དགོཔ་ཨིན་མས་པ། ཏེ་དེ་འབདཝ་ད་ད་ཨ་ནི་ཚུ་གི་འཛོལ་བ་འདི་ཏེ་དེ་ལས་གཅིག་གིས་སླབ་མི་འདི་གཅིག་གིས་ཁ་འབག་སླབ་སྟེ་གིས་སྦེ་ཏེ་གནམ་མེད་ས་མེད་དར་ཁྱབ་འགྱོ་སྟེ་ཡོད་ཟེར། སྤྲོ་བ་སྐྱེ་བཅུག་ཐབས་ཟེར་མི་ཅིག་ཏེ་སླབ་ནི་ཅིག་གནམ་མེད་ས་མེད་ཤུམ་ཚུད་ཡར་སོ་ནུག། ཨ་ནི་ཚུ་ཡང་སྤྲོ་བ་སྐྱེ་བཅུག་ནིའི་ཐབས་ཟེར་ཏེ་ཨ་ནི་སྦེ་ར་སླབ་དགོཔ་འོང་ཟེར་ཞུ་ནི་སྦེ་ཨིན་ལགས། ཨ་ནི་བཟུམ་གྱི་ཚིག་འདི་ཚུ་ཏེ་ད་རྒྱུ་མཚན་ག་ཅི་ལས་བརྟེན་ཏེ་གིས་སྦེ་ཏེ་མི་སྡེ་ནང་ལུ་དར་ཁྱབ་འགྱོཝ་སྨོ་ཟེར་བ་ཅིན་ད་ང་གིས་འབད་བ་ཅིན་ད་ང་ར་ད་ལྟོ་ཚུན་ཚོད་རྫོང་ཁ་གི་སྐད་ཡིག་གི་ཐོག་ལུ་ཏེ་ལཱ་འབད་སྡོད་མི་ཅིག་སྦེ་ཏེ་དེ་ལས་གནས་སྟངས་དང་བསྟུན་པའི་གི་ཞིབ་འཚོལ་འབད་འབད་སྡོད་མི་ཅིག་འབད་ནི་འདི་གིས་ད་ང་གིས་འབད་བ་ཅིན་ཨ་ནི་ཚུ་ག་ར་ང་བཅས་ར་གི་རྒྱལ་ཁབ་ནང་ལུ་གོང་འཕེལ་གྱི་འགྱུར་བ་དང་བསྟུན་ཏེ་གིས་སྦེ་རྒྱལ་ཁབ་ནང་འཁོད་ཀྱི་ལུང་ཕྱོགས་དང་དེ་ལས་མི་རིགས་ཚུ་ག་ར་གཅིག་ཁར་འབྲེལ་བ་འཐབ་ཕར་ཚུར་གཉེན་ལྷ་དེ་བཟུམ་སྦེ་ལཱ་གཡོག་དང་དེ་ལས་ཏེ་སྡོད་ས་གི་གཞི་གནས་ཁང་གསུམ་དེ་ཚུ་ག་ར་ཏེ་སླ་བསྲེ་རྐྱབ་སྟེ་གཅིག་ཁར་ཚུད་པ་ལས་བརྟེན་ཏེ་གིས་སྦེ་ཏེ་མི་རིགས་དང་ཤར་ལྷོ་ནུབ་ག་ར་སླ་བསྲེ་རྐྱབ་སྟེ་གིས་སྦེ་འགྱོ། དེ་བཟུམ་སྦེ་ར་ཏེ་ང་བཅས་ར་གི་རྒྱལ་ཁབ་ནང་ཏེ་ལྷག་པར་དུ་ཨིང་ལིཤ་སྐད་ཡིག་གི་ཐོག་ལུ་ཡོད་པའི་གི་ཤེས་ཡོན་འདྲ་མིན་སྣ་ཚོགས་ཚུ་ཚར་གཅིག་བ་ཚར་གཅིག་དར་ཁྱབ་ཆེ་ཏོག་ཏོ་སྦེ་འགྱོ་བའི་ཁར་དེ་ལས་རུང་ཨིང་ལིཤ་སྐད་ཡིག་ལུ་བརྟེན་པའི་གི་མཐུན་རྐྱེན་དང་དེ་ལས་གོ་སྐབས་ཚུ་ཡང་མང་སུ་མང་སུ་སྦེ་ཐོན། ཨ་ནི་སྦེ་འབད་བའི་སྒང་ལས་ཏེ་ངམ་ངམ་ཤུགས་ཀྱིས་ར་ང་བཅས་ར་གི་རྫོང་ཁ་གི་སྐད་ཡིག་འདི་ཤུགས་ཆུང་སུ་ཆུང་སུ་སྦེ་ཚར་གཅིག་བ་ཚར་གཅིག་ཉམས་སུ་ཉམས་སུ་སྦེ་འགྱོ། དེ་ལས་རྫོང་ཁ་དག་ཏོག་ཏོ་སྦེ་ཤེས་མི་གི་གྱངས་ཁ་འདི་ཏེ་ཉུང་སུ་ཉུང་སུ་འགྱོ། རྫོང་ཁ་མ་ཤེས་མི་དང་ཏེ་རྫོང་ཁ་དག་ཏོག་ཏོ་སྦེ་སླབ་མ་ཚུགས་མི་འདི་ཚུ་ཏེ་མང་སུ་མང་སུ་ཐོན། དེ་འབདཝ་ལས་བརྟེན་དེ་བྱེམ་འདི་གིས་སྦེ་འབད་ཞིནམ་དེ་ལས་ཏེ་ད་སློབ་གྲྭ་ནང་ལས་ཕར་འབད་དེ་འབད་ཟེར་ཅི་རུང་དང་རྫོང་ཁ་གི་ཆོས་ཚན་ཏེ་ལེ་ཤ་ཅིག་ལྷབ་ནི་མེད་ས། གཉིས་པ་ཟེརཝ་ད་རྫོང་ཁ་བསླབ་སྟོན་གྱི་དཔེ་དེབ་ཚུ་ནང་ལུ་རྫོང་ཁ་དག་ཏོག་ཏོ་ཅིག་དང་ཏེ་ཁ་གསལ་ཏོག་ཏོ་ཅིག་མེད་པའི་གི་སྐྱོན་ཅིག་ཨིན་མས་ཟེར་ཞུ་ནི་སྦེ་ཨིན། དོ་རུང་དེ་གིས་མི་ཚད་ལགས། གཞན་དང་གཞན་ལེ་ཤ་ར་འདུག། དཔེ་འབད་བ་ཅིན་སློབ་གྲྭ་ནང་ལས་ཕར་ལུ་རྫོང་ཁ་གི་ཆོས་ཚན་སློབ་སྟོན་འབད་མི་ཚུ་ཡང་ཏེ་མང་ཤོས་ཅིག་ར་རྫོང་ཁ་གི་རྒྱབ་རྟེན་གྱི་ཤེས་ཡོན་འདི་ཚུ་ཏེ་སྒྲིང་སྒྲིང་སྦེ་མེད། སྦྱོང་བརྡར་འདི་ཚུ་ཡང་ལེགས་ཤོམ་སྦེ་མ་ཐོབ་མི་ཙང་ཙང་ར་ཡོད་པ་ལས་བརྟེན་རྫོང་ཁ་གི་སླབ་ཐངས་རྐྱབ་ཐངས་འདི་ཚུ་ཏེ་དང་ཕུ་ཕམ་བཟང་པོ་ཚུ་གིས་སླབ་སྲོལ་ཡོད་པའི་གི་རྫོང་ཁ་ལུ་ལུ་ཅིག་འདི་མེན་པར་ག་ར་ད་རྫོང་ཁ་གི་ཚིག་གནམ་མེད་ས་མེད་གོ་དོ་དྲགས། ཏེ་ད་ཅི་ཞུ་དོ་བཟུམ་སྦེ་ཏེ་སླབ་ཐངས་ག་ར་འཛོལ་འཛོལཝ་སླབ་དགོཔ་མ་བདེ་ཁག་ཁ་གོང་འོག་དཀྲུག་དཀྲུགཔ་དེ་ལས་གོ་བ་བརྡ་ལོག་ཞུགས་ནི་གི་ཉེན་ཁ་ཡོད་པའི་ཐ་སྙད་ཙང་ཙང་ར་དར་ཁྱབ་འགྱོ་བ་ལས་བརྟེན་ཏེ་གིས་སྦེ་ཨིན་མས་ཟེར་ཞུ་ནི་སྦེ་ཨིན། དེ་ལས་ད་དེའི་ཁར་ལུ་དོ་རུང་རྔམ་ཏོག་ཏོ་ཅིག་ག་ཅི་འདུག་ཟེར་བ་ཅིན་རྫོང་ཁ་ཤེས་རུང་སླབ་མ་བཏུབ་མི་གི་སྡེ་ཚན་ཅིག་དེ་སྦེ་ར་འདུག་ཟེར་ང་བཅས་ར་གི་ད་འབྲུག་རྒྱལ་ཁབ་ནང་ལུ་མི་སྡེ་གི་གྲངས་སུ། དེ་ལས་རྫོང་ཁ་སླབ་ནི་ལུ་ངོ་ཚ་མི་གི་སྡེ་ཚན་ཅིག་དེ་སྦེ་ར་འདུག། དེ་ལས་རྫོང་ཁ་དང་ཨིང་ལིཤ་སླ་བསྲེ་རྐྱབ་སྟེ་གིས་སྦེ་རྫོང་ལིཤ་ཟེར་འོང་མས། ད་ད་རེས་ནངས་པ་ཨ་ནི་རྫོང་ལིཤ་ལ་སོགས་པའི་གི་ཏེ་ཁ་སྐད་གཞན་དང་གཞན་རྫོང་ཁ་འདི་སླ་བསྲེ་རྐྱབ་སླབ་ནི་ལུ་སྤྲོ་བ་ཡོད་མི་གི་སྡེ་ཚན་ཅིག་དེ་སྦེ་ར་ཐོན། དེ་ལས་རྫོང་ཁ་ལེགས་ཤོམ་སྦེ་སླབ་ཤེས་ཏེ་འབད་ཟེར་ཅི་རུང་ཏེ་ཁ་བཟོ་བཟོ་སྟེ་གིས་སྦེ་རྫོང་ཁ་མ་དགཔ་བཟོ་སླབ་མི་གི་སྡེ་ཚན་ཅིག་མི་སྡེ་ནང་ལུ་དེ་སྦེ་ར་ཐོནམ་ལས་བརྟེན་ཏེ་གིས་སྦེ་དེ་ཚུ་གིས་རྫོང་ཁ་ཐབ་ཐོབ་སྦེ་ཏེ་དེ་ལས་ཉན་དགོཔ་མ་བདེ་ཁག་ཁ་སླབ་དགོཔ་མ་བདེ་ཁག་ཁ་སྦེ་འགྱོ་མི་གི་དཀའ་ངལ་ཅིག་དེ་ལས་བརྟེན་ཏེ་བྱུངམ་མས་ཟེར་ཞུ་ནི་སྦེ་ཨིན་ལགས། ཏེ་ད་ཉེན་ཁ་ཆེ་ཤོས་ཅིག་དང་གནད་འགག་ཆེ་ཤོས་ཅིག་ག་ཅི་སྨོ་ཟེར་བ་ཅིན་རྫོང་ཁ་གི་རྩོམ་སྒྲིགཔ་དང་རྫོང་ཁ་གི་མཁས་མཆོག་འབྲེལ་ཡོད་ཀྱི་ལས་ཁུངས་དང་དེ་ལས་དབང་འཛིན་ཡིག་ཚང་ཚུ་གི་ལས་བྱེདཔ་འདི་ཚུ་གིས་འབད་དེ་འབད་ཟེར་ཅི་རུང་ཞིབ་འཚོལ་དང་དཔྱད་པ་མཐིལ་ཕྱིན་ཅིག་ཏེ་ག་ནི་ཡང་མེད་པར་རྫོང་ཁ་གི་བརྡ་སྦྱོར་དང་མིང་ཚིག་གི་ཐ་སྙད་འདི་ཚུ་ག་ཚོད་གུ་ཚོད་སྦེ་ལག་ལེན་འཐབ། དེ་ལས་ཕྲང་ཕྲང་ས་ར་འདི་ཚུ་དཔེ་དེབ་དང་སློབ་དེབ་སྦེ་ག་ནོ་གུ་ནོ་སྦེ་རྩོམ་སྒྲིག་འབད་ཞིནམ་དེ་ལས་མི་སྡེ་ནང་ལུ་བཀྲམ་བཏང་ནི། ཏེ་དེ་ལས་ད་མཐོང་སྦྱོར་གྱི་ཐོག་ལས་སྦེ་ཏེ་ན་གཞོན་འདི་ཚུ་གི་རྒྱབ་རྟེན་ཡིག་ཆ་སྦེ་བཀྲམ་ནི། ཏེ་ཨ་ནི་བཟུམ་མའི་གི་དཀའ་ངལ་འདི་ཚུ་ལས་བརྟེན་ཏེ་གིས་སྦེ་ཏེ་རྫོང་ཁ་འདི་མ་དགཔ་འགྱོཝ་མས་ཟེར་ངེ་གི་སེམས་ཁ་ནང་སྦེ་མནོཝ་མས་ཟེར་ཞུ་ནི་སྦེ་ཨིན་ལགས། ཏེ་ད་དཀའ་ངལ་གཞན་དང་གཞན་ལེ་ཤ་ར་ཡོདཔ་འོང་། ཏེ་ད་ལྟོ་ངེ་གི་བསམ་འཆར་ལས་འབད་བ་ཅིན་ཏེ་ཨ་ནེམ་ཅིག་ཞུ་ནི་སྦེ་ཨིན་ལགས་སྦེ། ད་ལྟོ་ནཱ་གིས་འཕྲལ་ཉེ་བར་མཁོ་བའི་གི་ཚིག་ཧེ་མ་གི་སླབ་ལུགས་ལུ་ལུ་ཅིག་འདི་མེན་པར་འབད་ཞིནམ་ད་ད་རེས་ནངས་པ་བསྒྱུར་བཅོས་རྐྱབ་སྟེ་གིས་སྦེ་སླབ་མི་གི་དཔེ་དང་པ་ཅིག་བཀོད་དེ་ཏེ་དེ་སྦེ་སླབ་ཡར་སོངམ་འདྲཝ་ཅིག་འབད་བ་ཅིན་དེ་གི་དཀའ་ངལ་ལས་ཏེ་དུམ་གྲ་ཅིག་ཡར་ལས་མར་ཧམ་ཆ་ཅིག་མགུ་བཏོན་ཏེ་གིས་སྦེ་བཞག་དེས་ལགས། དེ་འབདཝ་ད་ད་རེས་ནངས་པ་ད་ང་རྫོང་ཁ་ལུ་ཤ་ཚ་མི་འདི་ཚུ་གིས་ཏེ་དེ་སྦེ་མནོ་བསམ་བཏངམ་མས་པ་ལགས། ད་རྫོང་ཁ་འདི་ཝའི་དེ་སྦེ་མི་བཏུབ། ད་ཧེ་མ་ག་ཨིན་མི་འདི་ད་རེས་ནངས་པ་ཡང་སླབ་ནི་ཡོདཔ་ཅིག་དང་ད་རིས་སླབ་མི་འདི་ཤུལ་མ་ཡང་དེ་སྦེ་ར་སྒྲ་མ་ཉམས་འབྲུ་མ་ཉམས་སྦེ་དེ་སྦེ་སླབ་དགོཔ་ཅིག་ཁག་ཆེ་ཟེར་ང་བཅས་ར་ག་ར་གིས་བཅུད་འདི་གུ་བཀལ། ལ་ལུ་ཅིག་གིས་ག་དེ་སྦེ་སླབ་སྨོ་ཟེར་བ་ཅིན་ད་གཙོ་བོ་ར་སྐད་ཡིག་གི་ཁྱད་ཆོས་འདི་ར་བརྡ་དོན་སྤྲོད་ལེན་འདི་ཨིན་ཟེར་ལགས། ནཱ་ལས་ཕར་སླབ་མི་གི་བློ་འདི་གིས་ཕར་དོན་དག་འདི་ར་འཕྲོད་ཚུགས་པ་ཅིན་ཏེ་དེ་ནང་ལུ་བློ་གི་ཡར་གོང་འོག་དང་ཏེ་དེ་ནང་ལུ་ཚིག་གི་འདི་གུ་ལུ་འདི་གནམ་མེད་ས་མེད་ཏེ་ད་ཁོང་གིས་སླབ་ར་ག་དེ་སྦེ་སླབ་སྨོ་ཟེར་བ་ཅིན་སྒོང་རྡོག་ལས་ཟུག་ཚུད་དོ་བཟུམ་སྦེ་ཏེ་དེ་སྦེ་ཨིན་པས་ཟེར། གནམ་མེད་ས་མེད་ཚིག་ད་ཅིག་བཏང་དགོཔ་མིན་འདུག་ཟེར་སླབ་ཨིན་པས། ཨིན་རུང་ད་ལྟོ་ནཱ་གིས་གསུངས་ས་བལྟ་བ་ཅིན་འདི་ཏེ་དེ་ལས་བརྟེན་ཏེ་གིས་སྦེ་འབད་ཞིནམ་ད་ལུ་བྱེ་མའི་ཏེ་ལེ་ཤ་ཅིག་ར་ཕོག་ནི་བཟུམ་སྦེ་ཚོརཝ་ཨིན་པས། ཨ་ནི་འབདཝ་ད་ལུ་ཨ་ནི་སྦེ་སླབ་མི་གི་ལན་ལུ་ནཱ་གིས་ག་ཅི་གསུང་ནི་ཡོད་ག། ད་དེ་འདི་ང་གིས་འབད་བ་ཅིན་གོ་བ་འདི་ར་བརྡ་འཕྲོད་པ་ཅིན་ཏེ་དེ་ལས་ཚིག་དང་བརྡ་སྦྱོར་གྱི་ལམ་ལུགས་ལུ་བདག་འཛིན་འབད་དགོཔ་མེད་ཟེར་སླབ་མི་འདི་ཚུ་སྐད་ཡིག་ང་བཅས་ར་གི་རྫོང་ཁ་གི་སྐད་ཡིག་ཟེར་ནི་མེད། ཏེ་དེ་ལས་རྒྱལ་ཁབ་ག་ཏེ་ར་འབད་རུང་ཏེ་རང་རང་སོ་སོ་གི་སྐད་ཡིག་འདི་ག་དེམ་ཅིག་རྩ་ཆེ་ན་དང་ག་དེམ་ཅིག་ཁག་ཆེ་ན་གི་གནད་འགག་འདི་ཚུ་ཧ་མ་གོ་གི་ལོ་རྒྱུས་མེན་ན་ཟེར་མནོཝ་མས་ཟེར་ཞུ་ནི་སྦེ་ཨིན་ལགས། ག་ཅི་སྦེ་ཟེར་བ་ཅིན་ད་བརྡ་དོན་སྤྲོད་ལེན་འབད་ཚུགསཔ་ཅིག་གིས་བཏུབ་པ་ཅིན་ཏེ་ལག་རིས་བརྒྱུད་དེ་བརྡ་དོན་སྤྲོད་ལེན་འབད་ཚུགས་པས་སྨོ་ཤིག་ལགས། ལགས། ཏེ་ལག་རིས་བརྒྱུད་སླབ་ད་རུང་ཡང་འཐུས་པས་ཟེར་མནོཝ་མས། དེ་མེན་པར་ང་བཅས་ར་གི་རྒྱལ་ཡོངས་སྐད་ཡིག་རྫོང་ཁ་འདི་འཛམ་གླིང་ནང་ར་ཏེ་གནམ་མེད་ས་མེད་ང་བཅས་ར་གི་རྒྱལ་ཡོངས་ཁ་སྐད་ཨིན་ཟེར་ཏེ་ཁྱད་ཆོས་ཡོད་མི་འདི་ཚུ་བདག་འཛིན་འཐབ་སྦེ་སྦེ་ནཱ་ལས་ཕར་མ་འོངས་བུ་གཞི་འདི་ཚུ་ལུ་ཏེ་ཕ་ལས་བུ་བུ་ལས་ཚ་སྦེ་བདག་འཛིན་འབད་དགོ་པ་ཅིན་ཏེ་ང་བཅས་ཀྱི་ད་སྔོན་མ་ཕ་མ་གི་སླབ་སྲོལ་ཡོད་མི་འདི་ཚུ་ད་ལྟོ་ང་བཅས་ཀྱིས་ཉམས་མ་བཅུག་པར་བདག་འཛིན་འབད་དགོཔ་འདི་ཏེ་ག་ནི་བ་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ལགས། ད་དཔེ་འབད་བ་ཅིན་ང་བཅས་ར་མ་གཞི་གི་རྫོང་ཁ་ལུ་ལུ་ཞིག་འདི་ཏེ་ཨ་ནི་ཚུ་ཤེས་པ་ཅིན་ཁྱད་ཆོས་ག་ཅི་ར་ཡོདཔ་ཟེར་བ་ཅིན་ཏེ་ང་ཁྱད་ཆོས་དུམ་གྲ་ཅིག་ནཱ་ལས་མར་གསལ་ཏེ་གི་སྦེ་ཞུ་གེ། ལགས། དཔེ་འབད་བ་ཅིན་ང་བཅས་ཀྱི་རྫོང་ཁ་འདི་ཐ་སྙད་མང་ཤོས་ཅིག་ང་བཅས་ར་ཆོས་ཚིག་དང་མཐུན་པའི་གི་ཁར་ལུ་ཏེ་སླབ་མི་གིས་འབད་ཟེར་ཅི་རུང་སླབ་དགོ་བདེ་ཏོག་ཏོ། ལགས། ཉན་མི་གིས་འབད་ཟེར་ཅི་རུང་ཉན་དགོ་བདེ་ཏོག་ཏོ་སྦེ་ཡོད་ཟེར་ཞུ་ནི་སྦེ་ཨིན། ལགས། ཏེ་ང་བཅས་ར་ད་དེ་བཟུམ་མའི་དང་ཕུ་གི་ཕམ་ཚུ་གི་སླབ་སྲོལ་ག་ཨིནམ་སྦེ་འབྲི་ཚུགས་པ་ཅིན་ཚིག་རེ་རེ་གཉིས་གཉིས་ཨ་ཙི་རེ་འབྲི་དགོཔ་མ་འདུག་མ་གཏོགས་ཅིག་ཏེ་གཞན་ག་ར་ཏེ་ཚིག་འདི་ཚུ་འབྲི་དགོ་རུང་འབྲི་དགོ་བདེ་ཏོག་ཏོ་ཡོད་པའི་གི་སྐད་ཡིག་ཅིག་ར་ཨིན་ཟེར། ལགས། ཞུ་ནི་སྦེ་ཨིན་ལགས། ཏེ་དེ་ལས་ད་ལྷག་པར་དུ་འཛམ་གླིང་ནང་ལུ་ཏེ་སྐད་ཡིག་གཞན་ལས་ལྷག་པའི་གི་ཁྱད་ཆོས་བཟང་པོ་ཚུ་ཡང་ང་བཅས་ཀྱི་རྫོང་ཁ་ནང་ལེ་ཤ་ཅིག་ར་ཡོད་ཟེར་ཞུ་ནི་སྦེ་ཨིན། ནཱ་ཏེ་ཅིག་ར་ཕར་གཏིང་ནང་འཛུལ་ཏེ་གི་སྦེ་བལྟ་བ་ཅིན། ལགས། ད་ང་དཔེ་ཨིང་སྐད་ཀྱི་ཐོག་ལས་སྦྱར་ཏེ་ཞུ་གེ། ཨིང་སྐད་ནང་ལུ་ཝེར་ཟེར་མི་ཅིག་འདུག། ཝེར་ཟེར་བ་ཅིན་ད་ང་བཅས་རྫོང་ཁ་ནང་ཚུར་སྐད་སྒྱུར་འབདཝ་ད་གྱོན་ནི་འདི་མས། ད་ཨ་ནི་གྱོན་ནི་འདི་ལུ་ར་ང་བཅས་ནཱ་འབད་བ་ཅིན་གོ་འབད་བ་ཅིན་གྱོན་ནི་ཟེར་འདུག། ལགས། དཀྱི་ར་ཨིན་པ་ཅིན་དཀྱི་ཟེར་འདུག། ཏེ་ལྷམ་འབད་བ་ཅིན་བཙུགས་ཟེར་འདུག། ལགས། དེ་ལས་རྒྱན་ཆ་འབད་བ་ཅིན་བཏགས་ཟེར་འདུག། ཏེ་ཨ་ནི་ཚུ་ཕར་ད་རུང་ཨིང་སྐད་ཀྱི་ཐོག་ལས་འབད་བ་ཅིན་ཚིག་ཧ་ལམ་ཏེ་ཝེར་འདི་གིས་ར་འཐུསཔ་སྦེ་འགྱོ་དོ་པས། ལགས། ཏེ་ཨ་ནི་ང་བཅས་རྫོང་ཁ་ནང་ལུ་ཕར་རོགས་ཁོ་རའི་གི་གནས་སྟངས་དང་སྐབས་ཐོབ་དང་འཁྲིལ་ཏེ་གི་སྦེ་ཚིག་གི་ལག་ལེན་སོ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 ་ཡོད་མི་འདི་ཚུ་ཨ་ནི་ང་བཅས་རྫོང་ཁ་གི་སྐད་ཡིག་གི་ཁྱད་ཆོས་ཨིན་ལགས། ལགས། ཏེ་དེ་ལས་དེ་བཟུམ་སྦེ་ར་ང་བཅས་ར་བཞེས་སྒོ་གི་ལས་རིམ་ནང་འབད་བ་ཅིན་ཇ་བསྐོལ་ཟེར་ལྟོ་འབད་ཟེར་ཚོདམ་བཙོ་ཟེར་ཏེ་ཨ་ནི་བཟུམ་སྦེ་རང་རང་སོ་སོ་ཐོབ་ཐང་སོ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 ་དང་སླབ་ཐངས་སོ་སོ་སྦེ་ཡོད། དེ་ཚུ་ཨིང་ལིཤ་ནང་ཨིན་པ་ཅིན་ཡང་ཅིན་མེག་ཡང་ཅིན་ཀུག་ཟེར་མི་ཅིག་གིས་ཏེ་འཐུས་ཏེ་གི་སྦེ་འགྱོཝ་མས། ཏེ་ཨ་ནི་འདི་ཚུ་ད་སྐད་ཡིག་གཞན་ནང་མེད་པའི་ཁྱད་ཆོས་ཏེ་ང་བཅས་རྫོང་ཁ་ནང་ཡོདཔ་ཧ་གོ་དགོ་ཟེར་ཞུ་ནི་སྦེ་ཨིན་ལགས། ད་དེ་བཟུམ་སྦེ་ར་ང་བཅས་རྫོང་ཁ་ནང་ལུ་ཁྱད་ཆོས་གཞན་དང་གཞན་ཏེ་ད་སྐད་ཀྱི་སྒྲ་གདངས་ཡར་སེང་མར་ཕབ་ཅིག་གིས་ཕར་ཉན་མི་འདི་གི་གོ་དོན་དང་དེ་ལས་ཚོར་སྣང་སོ་སོ་སྦེ་སྤྲོད་ཚུགས་པའི་གི་ཁྱད་ཆོས་ཡོད་ཟེར་ཞུ་ནི་སྦེ་ཨིན། དཔེ་འབད་བ་ཅིན་ད་ང་སྡོད་སར་ཤོག་ཟེར་སླབ་ནི་བཟུམ་ཅིག་ལུ་ཆ་བཞག་པ་ཅིན་ད་ཚིག་འདི་འཇམ་ཏོང་ཏོ་སྦེ་ཨ་ནི་སླབ་མི་འདི་གིས་དབུགས་ལྷོད་ཏོག་ཏོ་སྦེ་ང་སྡོད་སར་ཤོག་ཟེར་སླབ་པ་ཅིན་ཁོ་ཕར་ཉན་མི་འདི་ལུ་གོ་དོན་འདི་ཁོ་སྡོད་སར་ཤོག་ཟེར་སླབ་མས་ཟེར་ད་ཧན་ཏོང་ཏོ་སྦེ་གོ་ཚུགས། ལགས། དེ་མེན་པར་ནཱ་ལས་སླབ་མི་འདི་གིས་ང་སྡོད་སར་ཤོག་ཟེར་ཨ་ཙི་སྐད་ཡར་སེང་སུ་ཅིག་སྦེ་སླབ་པ་ཅིན་དེ་ལས་ཕར་ཉན་མི་འདི་གི་ཚོར་བ་དང་གོ་དོན་འདི་སོ་སོ་སྦེ་འགྱོ་ཡི་ལགས། ལགས། ཨ་ཙི་ཙི་ཏེ་ཚུར་སླབ་མི་འདི་གིས་སྒྲ་སྐད་སླབ་པའི་གི་ཏེ་ཚོར་སྣང་འདི་ཕྲང་ཕྲང་ས་ར་ཕར་ཉན་མི་འདི་གིས་ཧ་གོ་ཚུགས་ཟེར་ཞུ་ནི་སྦེ། ད་ཨ་ནི་བཟུམ་མའི་ཁྱད་ཆོས། ལགས། ད་ཐ་ན་ལུ་ང་བཅས་ཀྱི་མིང་ཚིག་ཅོག་འཐདཔ་ཨིནམ་ལུ་འདི་གི་ལག་ལེན་དང་སྐབས་ཐོབ་དང་བསྟུན་ཏེ་གོ་དོན་སོ་སོ་སྦེ་སྤྲོད་ཚུགས་པའི་གི་ནུས་པ་ཡོད་པའི་གི་ཚིག་ལེ་ཤ་ཅིག་ར་ཡོད། ལགས། དཔེ་འབད་བ་ཅིན་བྱོན་ཟེར་མི་ཅིག་ལུ་ཆ་བཞག་པ་ཅིན་བྱོན་ཟེར་མི་གི་ཚིག་འདི་ད་ཚུར་ད་བྱོན་ནི་ཨིནམ་ལུ་བྱོན་བྱོན་ཟེར་ལགས། ཞུ་ནི་ཡོད་སྨོ་ཤིག་ལགས། ལགས། དེ་ལས་ཕར་ད་བྱོན་ནི་འབད་མི་ཅིག་ལུ་བྱོན་བྱོན་ཟེར་ཞུ་ནི་ཡོད། ལགས། ད་ཨ་ནི་འབདཝ་ད་ད་ང་བཅས་རྫོང་ཁ་གི་ཚིག་ནང་ལུ་ཐ་སྙད་ནང་ལུ་ཨ་ནི་བཟུམ་མའི་གི་ཁྱད་ཆོས་འདི་ཚུ་ཏེ་མ་འདྲཝ་ལེ་ཤ་ཡོདཔ་ཨིནམ་འདི་ད་ང་བཅས་ར་འབྲུག་པའི་གི་མི་སེར་འདི་ཚུ་གིས་ཧ་གོ་དགོ་པའི་ཁར་ལུ་ཏེ་དེ་ལས་ད་རུང་ཕྱི་ཁ་གི་ཞིབ་འཚོལ་པ་འདི་ཚུ་གིས་འབད་དེ་འབད་ཟེར་ཅི་རུང་ད་ཨ་ནི་འདི་ཚུ་ང་བཅས་ཀྱི་རྫོང་ཁ་ནང་ལུ་ཁྱད་ཆོས་ཨ་ནི་སྦེ་འདུག། ཁྱེད་ཀྱིས་འདི་བདག་འཛིན་འབད་དགོ་པས། གནམ་མེད་ས་མེད་ད་འཛམ་གླིང་ནང་གི་ཁ་སྐད་གཞན་ལས་ལྷག་པའི་གི་ཁྱད་ཆོས་མ་འདྲཝ་ལེ་ཤ་ར་འདུག་ཟེར་ལེ་ཤ་ཅིག་ར་དེ་སྦེ་བཤདཔ་མས་ཟེར་ཞུ་ནི་ཨིན། ད་ང་བཅས་ཀྱིས་ཨ་ནི་ཚིག་འདི་གོ་བ་སྤྲོད་ཚུགསཔ་ཅིག་གིས་བཏུབ་ཟེར་བ་ཅིན་ཏེ་ད་ལྟོ་ང་གིས་ཞུ་མི་གི་ང་བཅས་རའི་རྒྱལ་ཡོངས་སྐད་ཡིག་ནང་ཡོད་པའི་ཁྱད་ཆོས་འདི་ཚུ་ཨ་ནི་ཚུ་ག་ར་སྦྱང་འགྱོ་འོང་ལགས། ལགས། ཏེ་ཨ་ནི་ཚུ་ཏེ་དེ་ལས་ཏེ་ད་ནཱ་ལས་ཕར་མི་རབས་གཅིག་གཉིས་ཅིག་ནང་ར་དེ་ཚུ་ང་བཅས་ཀྱིས་དང་འཕྲོད་འཕྲོད་སྦེ་རྫོགས་ནུག་ཟེར་ཞུ་ནི་སྦེ་ཨིན། ལགས། དེ་ལས་དེ་གིས་མི་ཚད་ལགས། ཏེ་ད་གཙོ་བོ་ཅིག་འདི་ཏེ་ང་བཅས་ཀྱིས་ཨ་ནི་སྦེ་ཚིག་འདི་ཚུ་ད་ག་ཅི་འབད་རུང་ཏེ་ད་ལྕགས་རི་འཇིག་སོ་ནུག་ལོ། ཏེ་ཨ་ནི་སྣུམ་འཁོར་བདའ་འབག་འོང་ཡི་ལོ། ཆ་རོགས་ཁྱི་འབག་འོང་ཡི་ལོ་ཟེར་མི་འདི་ཚུ་ག་ཅི་སླབ་པ་ཅིན་གོ་དོན་འདི་ད་ལོག་ཞུ་ནི་གི་ཉེན་ཁ་སྦོམ་ཡོད་པས་ལགས། ལགས། དཔེ་འབད་བ་ཅིན་ད་ཆ་རོགས་ཁྱི་འབག་འོང་ཡི་ཟེར་སླབ་པ་ཅིན་ཏེ་དེ་ལས་ཕར་ཉན་མི་འདི་གིས་ཝའི་ཆ་རོགས་འདི་ཁྱི་འབག་ཡང་འབག་སྦེ་ག་དེ་སྦེ་ཨིན་ན་ཟེར། ལགས། ཡང་ཅིན་ད་ལྟ་བ་ཁོ་ཆ་རོགས་འདི་ད་ནཝ་ཚཝ་ཅིག་ཧོབ་སྟེ་གི་སྦེ་འབག་འོངམ་ཨིན་ན་ཟེར་ཨ་ནི་སྦེ་འགྱོ་ནི་ཉེན་ཁ། ལགས། དེ་ལས་སྣུམ་འཁོར་བདའ་འབག་དགོ་ཨིན་ཟེར་སླབ་སྟེ་འབད་ཟེར་ཅི་རུང་ད་ག་དེ་སྦེ་ཨིན་ན་ཏེ་ཝའི་ད་སྣུམ་འཁོར་བདའ་སྟེ་འོང་འབག་ཡང་འབག་སྦེ་ཁོ་སྣུམ་འཁོར་ག་དེ་སྦེ་འབག་ཚུགསཔ་ཨིན་ན་ཟེར། ཏེ་ཨ་ནི་བཟུམ་མའི་གི་ནོར་འཁྲུལ་ཏེ་ད་ལྟོ་ང་ནཱ་དཔེ་སྦེ་ཞུཝ་མས་ལགས། ད་ཨ་ནི་བཟུམ་མའི་གི་གོ་བ་བརྡ་ལོག་ཞུ་ནི་གི་ཉེན་ཁ་ཚུ་ཡང་ཏེ་སྦོམ་སྦེ་ར་འདུག་ཟེར་ཞུ་ནི་སྦེ་ཨིན་ལགས། ལགས། ཨིན་པས་ལགས། ད་ལ་ལུ་ཅིག་འདི་ཏེ་ང་བཅས་ར་གི་རྫོང་ཁ་གི་སྐད་ཡིག་གི་ཁྱད་ཆོས་ཨ་ནི་སྦེ་ཡོདཔ་ཨིནམ་འདི་ཏེ་ཧེ་མ་གོ་ནུག། ད་ལ་ལུ་ཅིག་བཟུམ་འབད་བ་ཅིན་འདི་ད་རེས་གསརཔ་གོཝ་ཨིན་པས་ལགས། དེ་རུང་ཁྱད་ཆོས་ར་དེ་སྦེ་སྟོན་ཚུགས། ཨ་ནི་སྦེ་འབད་བ་ཅིན་རྒྱལ་ཁབ་རང་དབང་རང་བཙན་གྱི་ངོ་རྟགས་ཅིག་འདི་ཏེ་ང་བཅས་ར་གི་ཁ་སྐད་འདི་ཨིན་པས། ག་ཨིནམ་སྦེ་ར་བདག་འཛིན་འཐབ་དགོཔ་འདི་ག་ནི་བ་གལ་ཆེ་ཟེར་ཞུ་ནི་ལགས། ཏེ་དེ་སྦེ་ད་སྐྱོན་རྐྱངམ་ཅིག་བཏགས་བཞག་པ་གིས་མི་བཏུབ་པས་ལགས། དེ་སྦེ་སླབ་མས། ཏེ་དེ་སྦེ་འབདཝ་མས་ཟེར། ཏེ་ད་ཕར་ལོགམ་འདི་ལུ་ད་འདི་སྐྱོན་འདི་ཡོན་ཏན་ལུ་འགྱུར་དགོཔ་འདྲཝ་ཅིག་འབད་བ་ཅིན་དེ་ནང་བཅོ་ཁ་རྐྱབ་སའི་གི་ས་གོ་དང་དེ་ལས་ད་གཞན་མི་ཏེ་འབྲེལ་བའི་གི་ལས་སྡེ་དབང་འཛིན་ག་ར་འབད་དེ་འབད་ས་ཅིག་རུང་ཏེ་དེ་ཚུ་གིས་ཏེ་འགན་ཁུར་འབག་དགོཔ་འདི་ག་ནི་བ་གལ་ཆེ་ལགས། ཨ་ནི་སྦེ་འབདཝ་ད་ལུ་ད་དེ་བཟུམ་སྦེ་ཏེ་ད་ལྟོ་ཚུན་ཚོད་འདི་ཏེ་ད་ཨ་ཙི་ཙི་ག་ར་གིས་མ་པ་ཤེས་ཅི་མཐོང་ཅི་འདི་འབདཝ་མེན་སྨོ་ལགས། ཨ་ཙི་ཙི་ཏེ་སེམས་བག་ཡངས་ཤོར་བའི་གི་དབང་དུ་སྦེ་འབད་ཞིནམ་ད་ཨ་ནེམ་ཅིག་ཡར་སོ་ནུག། ད་ལས་ཕར་དེ་བཟུམ་གྱི་དཀའ་ངལ་འདི་ཚུ་མི་འབྱུང་ནི་གི་དོན་ལུ་ད་ད་ཅི་ནཱ་གིས་བཤད་མི་གི་ཏེ་ང་བཅས་ར་གི་རྫོང་ཁ་གི་ཁྱད་ཆོས་འདི་ཚུ་བདག་འཛིན་འཐབ་བཞག་ནི་གི་དོན་ལུ་ཐབས་ལམ་འདི་ཚུ་ག་ཅི་ར་སྟོན་དགོཔ་འདུག་ལགས། ལགས་སོ་ལགས། ད་ཨ་ནི་དྲི་བ་འདི་གནམ་མེད་ས་མེད་ཁག་ཆེ་དྲགས་ཅིག་མས་ཟེར་ཞུ་ནི་སྦེ་ཨིན་ལགས། ཏེ་ད་ཁྱོད་ཀྱིས་གསུང་དོ་བཟུམ་སྦེ་ར་ད་རྫོང་ཁ་འདི་རྫུན་སླབ་མི་འདུག་ཟེར་སྐྱོན་བཏགས་མི་འདི་ལེ་ཤ་ར་ཐོནམ་མས། ཏེ་དེ་ལས་རྫུན་བཟོ་བ་ཡང་ང་བཅས་ར་ག་ར་གིས་ཏེ་ད་གོ་ཡང་གོ་ཚུགས་པས། ཏེ་གཞན་གྱིས་སླབ་ས་ཕར་དང་ཚུར་ཏེ་ད་རྒྱ་ཆེ་དྲགས་སྦེ་ར་ཏེ་ག་གིས་གོ་ཡང་གོཝ་མས་མཐོང་ཡང་མཐོངམ་མས་ཟེར་ཞུ་ནི་སྦེ་ཨིན། དེ་འབདཝ་ད་ད་ནཱ་ལས་ཕར་བཅོ་ཁ་རྐྱབ་ནི་འདི་ཁག་ཆེ་ལགས། ང་བཅས་ཀྱི་ཁག་ཆེ་ཤོས་ཅིག་ན་གཞོན་འདི་ཚུ་གིས་ཁ་སྐད་རྫོང་ཁ་འདི་བདག་འཛིན་འབད་དགོ་པས་ལགས། མ་འོངས་པ་ནང་ཏེ་རྫོང་ཁ་འདི་ད་ཡར་ཅིག་སྐྱེ་རུང་མར་ཅིག་སྐྱེ་རུང་ད་ང་བཅས་ར་གི་རྒྱལ་ཡོངས་སྐད་ཡིག་འདི་ན་གཞོན་འདི་ཚུ་གིས་ར་བདག་འཛིན་འབད་དེ་གིས་སྦེ་ཏེ་མ་འོངས་པའི་འབྲུག་པའི་མི་རབས་འདི་ཚུ་ལུ་རྩིས་སྤྲོད་དགོཔ་ལས་བརྟེན་ཏེ་གིས་སྦེ་ད་ང་བཅས་ཀྱི་ན་གཞོན་འདི་ཚུ་གི་ཁ་སྐད་རྫོང་ཁ་འདི་ག་དེ་སྦེ་བཅོ་ཁ་རྐྱབ་ནི་སྨོ་ཟེར་བ་ཅིན་ཏེ་ཁག་ཆེ་ཤོས་ཅིག་ཤེས་རིག་ལྷན་ཁག་ཨིན་མས་ཟེར་ཞུ་ནི་སྦེ་ཨིན་ལགས། ལགས། ད་ཤེས་རིག་ལྷན་ཁག་གི་ཁ་ཐུག་ལས་ཏེ་ད་ལྟོ་ཚུན་ཚོད་རུང་ཕྱག་ལཱ་གནང་དང་གནང་བཞིན་པ་ར་འདུག། ཏེ་མ་བཏུབ་བཏུབ་སྦེ་ར་མཛད་གནང་སྟེ་ཏེ་ད་རུང་འབད་དེ་འབད་ཟེར་ཅི་རུང་ཆོས་ཚན་གྱི་ཁ་ཐུག་ལས་སློབ་གྲྭ་ནང་ལས་ཕར་ཡར་སེང་རྐྱབ་སྟེ་གིས་སྦེ་གནང་ནི་དང་དེ་ལས་དེ་བཟུམ་སྦེ་ད་ལྟོ་ཡོད་པའི་གི་ཆོས་ཚན་འདི་ཚུ་ནང་ལུ་ཏེ་རྫོང་ཁ་གི་མིང་ཚིག་ལག་ལེན་དང་བརྡ་སྦྱོར་གྱི་ལམ་ལུགས་འདི་ཚུ་ལེགས་ཤོམ་སྦེ་ཞུན་དག་སྦེ་ཕར་དང་ཚུར་ཞིབ་འཚོལ་ལེགས་ཤོམ་སྦེ་འབད་ཏེ་བཅོ་ཁ་རྐྱབ་སྟེ་གིས་སྦེ་མར་སློབ་ཕྲུག་ཨ་ལོ་འདི་ཚུ་ལུ་སྤེལ་དགོཔ་འདི་ག་ནི་བ་ཁག་ཆེ་ཟེར་ཞུ་ནི་སྦེ་ཨིན། ཏེ་དེ་ལས་གཅིག་འདི་ཏེ་ང་བཅས་ར་བརྡ་བརྒྱུད་ལས་ཁུངས་ལགས། བརྡ་བརྒྱུད་ལས་ཁུངས་ནང་ལུ་ཏེ་ད་གཙོ་བོ་ར་རྒྱང་མཐོང་དང་རྒྱང་བསྒྲགས་དེ་ལས་གསར་ཤོག་ཚུ་ནང་ལུ་ཕྱག་ལཱ་གནང་མི་འདི་ཚུ་གིས་འབད་དེ་འབད་ཟེར་ཅི་རུང་ཏེ་ད་ང་བཅས་ར་འབྲུག་རྒྱལ་ཁབ་ཀྱི་མི་སེར་ཡོངས་ཀྱི་སློབ་དཔོན་བཟུམ་ཅིག་འགྱོཝ་མས་པ་ལགས། ཨ་ནི་རྫོང་ཁ་འདི་ད་རྒྱང་མཐོང་ནང་ལས་དང་རྒྱང་བསྒྲགས་ནང་ལས་དེ་བཟུམ་མའི་གསར་ཤོག་ཚུ་ནང་ལུ་ཏེ་རྫོང་ཁ་གི་ཐ་སྙད་དང་མིང་ཚིག་ལག་ལེན་འཐབ་སྟངས་འདི་ཚུ་ག་ཅི་ཐོན་མི་ཅིག་ཏེ་ཨ་ནི་འདི་ད་ལས་མི་སྡེ་གིས་ཏེ་ལག་རྩལ་རྐྱབ་སྟེ་གིས་སྦེ་ལག་ལེན་འཐབ་འགྱོཝ་མས་ལགས། ལགས། ཨ་ནི་སྦེ་འབད་ནི་འདི་གིས་གཙོ་བོ་ར་ཐག་ཉེ་ཤོས་ལས་བལྟ་བ་ཅིན་བཅོ་ཁ་རྐྱབ་ནི་གི་དོན་ལུ་ཐབས་ཤེས་འདི་ཨ་ནཱ་རྒྱང་མཐོང་དང་རྒྱང་བསྒྲགས་གསར་ཤོག་ཚུ་ནང་ལས་བཅོ་ཁ་རྐྱབ་ཚུགས་པས་ཟེར་ཞུ་ནི་སྦེ་ཨིན། ལགས། ཏེ་ད་ཤེས་རིག་ལྷན་ཁག་གི་ཁ་ཐུག་ལས་འདི་ཏེ་ད་མ་འོངས་ཕུགས་ཀྱི་འཆར་གཞི་བཟུམ་ཅིག་ཨིན་མས་པ་ལགས། ལགས། ཏེ་དེ་ལས་དེ་བཟུམ་སྦེ་ར་ང་བཅས་ར་ཏེ་གཙོ་བོ་ཅིག་འདི་ཏེ་ད་འགན་ཁུར་འདི་ག་ལུ་ཕོག་སྟེ་ཡོད་ཟེར་བ་ཅིན་རྫོང་ཁ་གོང་འཕེལ་ལྷན་ཚོགས་ལུ་ཕོག་སྟེ་ཡོད་ཟེར་ཞུ་ནི་སྦེ་ཨིན། ལགས། ད་རྫོང་ཁ་གོང་འཕེལ་ལྷན་ཚོགས་ཀྱི་ཁ་ཐུག་ལས་འབད་དེ་འབད་ཟེར་ཅི་རུང་རྫོང་ཁ་གི་ཐོག་ལུ་དཔེ་དེབ་འདྲ་མ་འདྲ་ལེ་ཤ་ཅིག་ར་གཏོང་སྒྲིག་གནང་ནི་ཡོད་ལགས། ལགས། དེ་བཟུམ་སྦེ་དེ་ལས་ཕར་དང་ཚུར་སྦྱོང་བརྡར་རེ་ལེ་ཤ་ཅིག་འགོ་འདྲེན་འཐབ་སྟེ་གིས་སྦེ་གནང་ནི་འདུག། ད་ཨ་ནི་ཚུ་ནང་ལུ་ད་རེས་ནངས་པ་གི་དུས་དང་བསྟུན་པའི་གི་ཏེ་རོགས་ཐ་སྙད་སྦྱོང་ཚན་ཚུ་མས། ལགས། ད་ཨ་ནི་སྦྱོང་བརྡར་ནང་ལུ་གི་སྦྱོང་ཚན་གྱི་ཡིག་ཆ་འདི་ཚུ་དེ་བཟུམ་སྦེ་ད་རྒྱབ་རྟེན་གྱི་དཔེ་དེབ་འདྲ་མ་འདྲ་བརྩམས་མི་འདི་ཚུ་ནང་ལུ་ལེགས་ཤོམ་སྦེ་ཞིབ་འཚོལ་འབད་དེ་གིས་སྦེ་ཏེ་རྫོང་ཁ་འདི་ག་ནི་བ་སྤུས་དག་ཏོག་ཏོ་ཅིག་ལྷག་པར་དུ་རྫོང་ཁ་གོང་འཕེལ་ལྷན་ཚོགས་ཀྱིས་ཁག་ཆེ་དྲགས་ཅིག་ག་ཅི་མཛད་དོ་ཟེར་བ་ཅིན་རྫོང་ཁ་གི་ཚིག་མཛོད་དང་དེ་ལས་བརྡ་སྦྱོར་གྱི་དཔེ་དེབ་འདི་ཚུ་ག་ར་རྫོང་ཁ་གོང་འཕེལ་ལྷན་ཚོགས་ཀྱིས་འགོ་འདྲེན་འཐབ་སྟེ་གིས་སྦེ་བརྩམས་དོ་ལགས། ཨ་ནི་འབདཝ་ད་ཏེ་ཨ་ནི་ཚིག་མཛོད་དང་བརྡ་སྦྱོར་གྱི་དཔེ་དེབ་འདི་ཚུ་བརྩམས་མི་གི་ནམ་དུས་ལུ་གཅིག་དང་གཉིས་ཀྱིས་སྦེ་ཐག་བཅད་དེ་དེ་ལས་ཏེ་ག་ཤེས་གུ་ཤེས་སྦེ་རྐྱངམ་ཅིག་སྦེ་བཞག་མ་ད་པར་ཞིན་ན་ལགས། ཕ་རོལ་ཤེས་མི་ལུ་ཕར་དྲིས་ཞིབ་འཚོལ་ལེགས་ཤོམ་སྦེ་འབད་དེ་ད་རེས་ནངས་པ་རྒྱལ་སྤྱིའི་ལམ་ལུགས་དང་མཐུན་པའི་ཞིབ་འཚོལ་འདི་ཚུ་ཚུལ་མཐུན་སྦེ་འབད་ཏེ་མ་བཏུབ་བཏུབ་སྦེ་བརྩམས་སྦེ་ཏེ་མི་མང་ལུ་བཀྲམ་པ་ཅིན་ཏེ་དེ་གིས་ང་བཅས་ར་གི་བཅོ་ཁ་རྐྱབ་ས་གི་ས་གོ་དང་གོ་སྐབས་ཅིག་ཨ་ནི་འདུག་ཟེར་ཞུ་ནི་སྦེ་ཨིན། ལགས། ད་དེ་ཅོག་ར་འཐདཔ་སྦེ་སྒེར་གྱི་རྩོམ་སྒྲིག་པ་ལགས། ལགས། ཏེ་སྒེར་གྱི་རྫོང་ཁ་གི་རྩོམ་སྒྲིག་ཟེརཝ་ད་ཏེ་དེ་ལས་དེ་ནང་ལུ་ད་ང་བཅས་ར་ད་རེས་ནངས་པ་གློག་བརྙན་བཟོ་མི་དེ་ལས་དེ་བཟུམ་མའི་ཞབས་ཁྲ་གི་ཚིག་བརྩམ་མི་ཨ་ནི་ཚུ་གིས་འབད་དེ་འབད་ཟེར་ཅི་རུང་ད་ཨ་ནི་ཞབས་ཁྲ་གི་ཚིག་དང་གློག་བརྙན་ནང་གི་ཚིག་འདི་ཚུ་དར་ཁྱབ་འགྱོ་ནི་ལུ་མགྱོགས་ར་མགྱོགས་པས་པ་ལགས། ཐུགས་བདེན་མས་ལགས། ཏེ་དེ་ལས་མང་ཤོས་ཅིག་ར་ན་གཞོན་འདི་ཚུ་གིས་ཨ་ནཱ་ལག་རྩལ་རྐྱབ་སླབ་ནི་འདི་ཏེ་གནམ་མེད་ས་མེད་ཤུགས་ཆེ་དྲགས་སྦེ་ར་འགྱོཝ་མས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ཨ་ནི་གློག་བརྙན་གྱི་སྲུང་བྲིས་མི་དང་དེ་ལས་ཏེ་ཞབས་ཁྲ་གི་ཚིག་བརྩམ་མི་འདི་ཚུ་གིས་འབད་དེ་འབད་ཟེར་ཅི་རུང་ཏེ་རྫོང་ཁ་གི་ཚིག་འདི་ཚུ་ཏེ་ག་ཚོད་གུ་ཚོད་སྦེ་བྲིས་མ་ད་པར་ཞིན་ན་ ཏེ་ནཱ་ཐོན་ཅིག་ལེགས་ཤོམ་སྦེ་ཐུགས་བཞེད་གནང་ཞིབ་འཚོལ་གནང་ཕར་དང་ཚུར་ཤེས་མི་ལུ་དྲིས་སྦེ་སྦེ་ཏེ་ཚིག་བདག་འཛིན་འབད་དེ་གིས་སྦེ་འབྲི་དགོཔ་འདི་ཁག་ཆེ་ཟེར་ཞུ་ནི་སྦེ་ཨིན། ལགས། དེ་ལས་དེ་དང་གཅིག་ཁར་ལུ་ཏེ་ད་རང་རང་སོ་སོ་ཕ་མའི་གི་བསླབ་བྱ་འདི་ཁག་ཆེ། ཏེ་ཕ་མ་གིས་བུ་ཚ་ལུ་ཏེ་ཨིང་སྐད་ཀྱི་ཁ་སྐད་འདི་ར་ཤུགས་བཏོན་ཕྱི་ཁ་གི་འབད་ཐངས་བཅའ་ཐངས་ཚུ་ར་ཤུགས་བཏོན་བསླབ་སྟོན་བྱིན་ནི་མེན། མ་གཞི་ནཱ་རང་གི་རྒྱལ་ཡོངས་སྐད་ཡིག་རྫོང་ཁ་འདི་གི་ཐོག་ལུ་སྦྱང་བརྩོན་འབད་དགོ་པའི་གི་སེམས་ཤུགས་བྱིན་དགོཔ་འདི་ག་ནི་བ་ཁག་ཆེ་ཟེར་ཞུ་ནི་སྦེ་ཨིན། དེ་ལས་འབྲེལ་ཡོད་ཀྱི་ཡིག་ཚང་ཚུ་གིས་འབད་དེ་འབད་ཟེར་ཅི་རུང་ད་ང་བཅས་ར་ཏེ་དམངས་གཙོ་གི་ལམ་ལུགས་ནང་གཅིག་དང་གཉིས་ཀྱིས་འབད་སྡོད་ནི་གི་མེན། མ་གཞི་ནཱ་ཏེ་ག་ར་མཉམ་རུབ་ཀྱི་ཐོག་ལས་ག་ར་གིས་ཐབས་ཤེས་འདྲ་མིན་སྣ་ཚོགས་བཏོན་ཏེ་གིས་སྦེ་རྒྱབ་སྐྱོར་གནང་དགོཔ་འདི་ག་ནི་བ་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ལགས། ཨ་ནི་སྦེ་འབད་བ་ཅིན་རྐྱངམ་ཅིག་ཏེ་ང་བཅས་ཀྱིས་ད་ལྟོ་འཛུལ་དོ་ཡོད་མི་འདི་ཚུ་བཅུག་ནཱ་ལས་ཕར་རྒྱུན་སྐྱོང་སྟེ་གིས་སྦེ་ཏེ་ན་གཞོན་འདི་ཚུ་ལུ་རྩིས་སྤྲོད་ཚུགས་པའི་གི་གོ་སྐབས་ཅིག་མཐོངམ་མས་ཟེར་ཞུ་ནི་སྦེ་ཨིན་ལགས། ཨིན་པས་ལགས། ཏེ་ད་ལྟོ་ནཱ་གིས་གསུང་དོ་བཟུམ་སྦེ་གཙོ་བོ་ར་སླབ་ས་ལུ་ཡང་ག་དེ་སྦེ་འདུག་ཟེར་བ་ཅིན་ཏེ་གཅིག་གིས་བང་རི་བོ་ཅིག་དམངས་ཀྱིས་བང་གདུང་བ་ཡང་ཟེར་དོ་བཟུམ་སྦེ་འབྲེལ་ཡོད་ཀྱི་དབང་འཛིན་ཕམ་སློབ་གྲྭ་ནང་བཟུམ་ཅིག་འབད་བ་ཅིན་སློབ་དཔོན་ག་ར་གིས་རབ་རུབ་བཏང་སྟེ་གིས་སྦེ་འབད་ཞིནམ་ད་ལུ་མནོ་བསམ་འདི་གཅིག་ཁར་བཏང་སྟེ་གིས་སྦེ་འོངམ་འདྲཝ་ཅིག་འབད་བ་ཅིན་ད་ལྟོ་འཛུལ་མི་འདི་ཚུ་ཡང་བཅུག་ཁ་རྐྱབ་སྟེ་ཤུལ་ལས་འབད་རུང་ཡང་དེ་བཟུམ་གྱི་དཀའ་ངལ་འདི་མི་ཐོན་ནི་གི་ལམ་ལེགས་ཤོམ་སྦེ་ར་བཟང་ཚུགས་ནི་ཨིན་པས་ཟེར་ཞུ་ནི། མཇུག་ར་ལགས་རྫོང་ཁ་འདི་དེ་བཞིན་དེ་ལུ་སླབ་ར་ག་དེ་སྦེ་སླབ་སྨོ་ཟེར་བ་ཅིན་རྒྱལ་ཡོངས་ཀྱི་སྐད་ཡིག་ཟེར་བའི་སྒང་ལས་ང་བཅས་ར་འབྲུག་པའི་མི་ཁུངས་ཆེ་འབྲིང་ཆུང་གསུམ་ག་ར་གིས་ཏེ་འགན་ཁུར་འདྲ་འདྲ་སྦེ་འབག་ཤ་ཚ་ཧིང་ཚ་གི་སྒོ་ལས་སྦེ་འབད་ཞིནམ་ད་འདྲ་འདྲ་སྦེ་དེ་ལུ་ཤ་ཞེན་བསྐྱེད་དགོཔ་འདི་གལ་ཆེ་ཤོས་ཅིག་ཨིན་པས་ལགས། ཨིན་དེ་ར་འབད་དེ་འབད་ས་ཅིག་རུང་ཡང་ཏེ་རང་རང་སོ་སོ་གི་སྤྲོ་བ་དང་དང་འདོད་དང་གཅིག་ཁར་བསྟུན་ཏེ་གིས་སྦེ་འགྱོ་དོ་འོང་ནི་མས་ལགས། ལ་ལུ་ཅིག་གིས་ཏེ་སྣང་མེད་ཏེ་རྒྱབ་ཁར་བཅུག་སུ་བཞག་དོ་བཟུམ་ཅིག་སྦེ་ཚོརཝ་མས། ཏེ་ནཱ་གི་ཐད་ཁར་བཟུམ་ཅིག་འབད་བ་ཅིན་མ་པ་ལས་ར་ཁ་ཙམ་ཚིག་ཙམ་མེན་པར་ཧིང་དྭངས་པའི་དཀྱིལ་ལས་ར་ང་བཅས་ར་གི་རྒྱལ་ཡོངས་ཀྱི་སྐད་ཡིག་འདི་ལུ་གནམ་མེད་ས་མེད་གཙོ་བོ་བཏོན་མི་ཅིག་ལགས། ཞིབ་འཚོལ་ལས་ཏེ་མང་རབས་ཅིག་ར་མཛད་པའི་གི་ལོ་རྒྱུས་འདུག། དེ་གི་ནང་ལས་ཏེ་ད་ཧེ་མ་འབད་དེ་འབད་ས་ཅིག་རུང་རྫོང་ཁ་གོང་འཕེལ་ལྷན་ཚོགས་ནང་ལུ་སྐད་ཡིག་གོང་འཕེལ་འགོ་དཔོན་ཟེར་ཏེ་ལོ་ངོ་10་ལྷགཔ་ཅིག་གི་རིང་ལུ་ཕྱག་ཞུ་ནུག། ད་རེས་ར་འབད་དེ་འབད་ས་ཅིག་རུང་ད་ཡིག་ཚང་འདི་འབད་ཚེ་ཏེ་སོར་ཏེ་གིས་སྦེ་ཡར་སོཔ་ཨིན་པས། འགན་ཁུར་འདི་ཏེ་ཧེ་མ་བཟུམ་སྦེ་ར་ཅོག་གཅིག་སྦེ་ར་འབག་སྟེ་གིས་སྦེ་འདུག། ཨ་ནི་འབདཝ་ད་ལུ་སྤྱིར་བཏང་ང་བཅས་ར་གི་ཏེ་རྒྱལ་ཡོངས་སྐད་ཡིག་བདག་འཛིན་འབད་ནི་གི་དོན་ལུ་ད་གཞན་མི་གིས་ཏེ་དེ་ནང་ལུ་སེམས་ཤུགས་བསྐྱེད་ཐབས་ཀྱི་དོན་ལུ་བསླབ་བྱ་ཅིག། ལགས་སོ་ལགས། ངེའི་ཁ་ཐུག་ལས་ཏེ་ད་ངེའི་བསམ་འཆར་ཟེར་དེ་འབད་ས་ཅིག་རུང་གཙོ་བོ་ར་ད་ལྟོ་ང་བཅས་ར་དཔལ་ལྡན་འབྲུག་པའི་རྒྱལ་ཁབ་འདི་འཛམ་བུ་གླིང་གི་རྒྱལ་ཁབ་སྦོམ་སྟོབས་ཤུགས་ཅན་ཚུ་གི་གྲངས་སུ་ལུ་ང་བཅས་རྒྱལ་ཁབ་འདི་རྒྱལ་ཁབ་ཆུང་ཀུ་མི་རློབས་འབད་རུང་ཉུང་དྲགས། དཔལ་འབྱོར་དཀོན་དྲགས། དམག་སྟོབས་མེད། འཕྲུལ་སྟོབས་མེད། མི་སེར་ལུ་ཤེས་ཡོན་གྱི་གནས་ཚད་ཉག་ཕྲ་སི་སི་སྦེ་ཡོདཔ་ལས་ཏེ་ག་ཅི་གི་ཐད་ལས་ར་ད་རུང་རྒྱལ་ཁབ་གཞན་དང་གཅིག་ཁར་ལུ་ང་བཅས་ཀྱིས་དོ་འགྲན་འབད་ཚུགས་པའི་གི་ནུས་པ་ཅིག་མེད་ཟེར་ཞུ་ནི་སྦེ་ཨིན་ལགས། ཨིན་རུང་ར་རོགས་ཀྱི་གདོང་ཁ་ལུ་རང་དབང་རང་བཙན་གྱི་རྒྱལ་ཁབ་ཅིག་སྦེ་དཔའ་ཉམས་ཀྱི་ཐོག་ལས་བཟང་ལམ་ལམ་སྦེ་སྡོད་ཚུགས་མི་འདི་གཙོ་བོ་ར་ང་བཅས་ར་ལུ་དབུ་ཁྲིད་དང་པ་མི་དབང་ཆོས་རྒྱལ་རིམ་བྱོན་འདི་ཚུ་དང་དེ་ལས་ཏེ་ང་བཅས་རའི་གི་ལམ་ལུགས་སྲོལ་ཏེ་ཆོས་དང་རིག་གཞུང་སྐད་ཡིག་དང་གྱོན་ཆས་ལ་སོགས་པའི་གི་ཐུན་མོང་མ་ཡིན་པའི་གི་ཁྱད་ཆོས་མཆོག་ཏུ་གྱུར་པ་འདི་ཚུ་ལེ་ཤ་ཅིག་ཡོད་ནི་འདི་གིས་ཨིན་ཟེར་ཞུ་ནི་སྦེ་ཨིན། ཏེ་ང་བཅས་ར་གི་རྒྱལ་ཁབ་འདི་ནཱ་ལས་ཕར་ཡང་རང་དབང་རང་བཙན་སྦེ་ར་ར་ནི་གི་དོན་ལུ་སྲུང་སྐྱོབ་ཀྱི་ལག་ཆ་ཟེར་རུང་ཏེ་ཨ་ནི་འདི་ཚུ་ཨིན་ལགས། ད་ཁྱད་ཆོས་ཨ་ནི་འདི་ཚུ་ཉམས་མ་བཅུག་པར་སྦེ་བདག་འཛིན་འཐབ་དགོ་པ་ཅིན་འདི་ཚུ་གི་གཞི་རྟེན་གྱི་སྲོག་རྩ་བཟུམ་ཅིག་ཏེ་རྒྱལ་ཡོངས་ཀྱི་སྐད་ཡིག་རྫོང་ཁ་འདི་ལུ་གཙོ་བོ་བཏོན་དགོཔ་ཁག་ཆེ་ཟེར་ཞུ་ནི་སྦེ་ཨིན། ཏེ་གལ་སྲིད་ང་བཅས་ར་རྒྱལ་ཡོངས་སྐད་ཡིག་རྫོང་ཁ་འདི་ཉམས་པ་ཅིན་ང་བཅས་ར་གི་སྔར་སྲོལ་གྱི་ཆོས་དང་རིག་གཞུང་ཚུ་ཉམས་འགྱོ་ནི་གི་ཉེན་ཁ་སྦོམ་ར་ཡོད་ཟེར། ག་ཅི་སྦེ་ཟེར་བ་ཅིན་ང་བཅས་ར་གི་རྒྱལ་ཡོངས་སྐད་ཡིག་ནང་ཡོད་པའི་གི་མིང་ཚིག་དང་བྱ་ཚིག་ལ་སོགས་པའི་གི་ཐ་སྙད་ཚུ་རིམ་པ་བཞིན་དུ་བདག་འཛིན་མ་འབད་བ་ཅིན་བྱང་འགྱོ་འོང་ལགས་ང་བཅས་ཀྱིས། ཏེ་དེ་ཚུ་བྱང་ད་པ་ཅིན་ཏེ་ཐ་སྙད་བྱང་པའི་སྒང་ལས་ཏེ་ཐ་སྙད་དེ་དང་ལྡན་པའི་གི་དངོས་པོ་དང་འགྲོ་ལུགས་སྡོད་ལུགས་ཚུ་ཏེ་རིམ་པ་བཞིན་དུ་ཡལ་ཏེ་གི་སྦེ་འགྱོ་འོང་། དེ་ལས་བརྟེན་ཏེ་གི་སྦེ་ཏེ་ད་ན་གཞོན་ནཱ་ལས་ཕར་མི་རབས་གསརཔ་འདི་ཚུ་གིས་ངམ་ངམ་ཤུགས་ཀྱིས་ར་རྒྱལ་ཁབ་གཞན་གྱི་སྐད་ཡིག་དང་ལམ་སྲོལ་ཚུ་ལུ་ཤུགས་ཐལ་ཏེ་གི་སྦེ་གོམས་གཤིས་ཚུད་ཞིནམ་ལས་ཏེ་དེ་ལས་མཐའ་མཇུག་ར་རང་ལུ་ཕ་མེས་ཀྱི་སྐབས་ལས་ར་ཡོད་པའི་གི་ཏེ་སླབ་སྲོལ་དང་རིག་གཞུང་ཚུ་ག་ར་རྩ་མེད་སྦེ་འགྱོ། ཏེ་དེ་ལས་རྒྱལ་ཁབ་རང་བཙན་གྱི་སྒྲུབ་བྱེད་ཚུ་ཡང་ཏེ་དེ་དང་དེ་ཨིན་ཟེར་བ་ཅིན་ངོས་འཛིན་ནི་ཅིག་ག་ནི་ཡང་མེདཔ་སྦེ་ཏེ་དེ་ལས་འགྱོ་ནི་གི་ཉེན་ཁ་སྦོམ་སྦེ་ར་ཡོདཔ་ལས་བརྟེན་ད་ལྟོ་ལས་ར་ང་བཅས་ར་འབྲུག་མི་ཆེ་འབྲིང་ཆུང་གསུམ་ག་ར་གིས་ཐུགས་དྲན་པ་ཐེབས་ཅིག་ར་བཏོན་ཏེ་གི་སྦེ་ཏེ་དྲན་ཤེས་བག་ཡོད་ཀྱི་སྒོ་ལས་རྫོང་ཁ་གི་སྐད་ཡིག་འདི་ག་དེ་དྲག་དྲག་ལག་ལེན་འཐབ་སྟེ་གི་སྦེ་སྲུང་སྐྱོབ་མཛད་བཀའ་དྲིན་བསྐྱང་གནང་ཟེར་ཞུ་ནི་སྦེ་ཨིན་ལགས། ད་ ལགས་བཀའ་དྲིན་ཆེ་ལགས། དེ་ལས་སྦེ་ཀུན་བཟང་རྡོ་རྗེ་ཁྱོད་ར་ལཱ་གི་གནས་སྟངས་དང་བསྟུན་སྦེ་འབདཝ་ད་ལུ་ཅིག་ཕྱག་ལཱ་འདི་དཀའ་སུ་ཅིག་མས་ལགས། ཨིན་དེ་ར་འབད་དེ་འབད་ས་ཅིག་རུང་ང་ར་གིས་ཏེ་ཞུ་བ་ཕུལ་བཞིན་དུ་ང་བཅས་ཀྱི་ལས་རིམ་ནང་ལུ་བྱོན་གནང་། དེ་གི་ནང་ལས་འབྲུག་མི་ཆེ་འབྲིང་ཆུང་གསུམ་ག་ར་ལུ་ཁག་ཆེ་བའི་གི་བསླབ་བྱ་ལམ་སྟོན་ལེ་ཤ་ཅིག་ར་གནང་དེས་ལགས། དེ་གིས་ག་ར་ལུ་ཕན་ཐོགས་ཚུགས་ཚུགསཔ་འོང་མནོ་བའི་གི་རེ་བ་སྦོམ་སྦེ་ར་ཡོད། བཀའ་དྲིན་ཆེ་ཟེར་ཞུ་ནི་ལགས། ད་ད་ལྟོ་རྒྱང་བསྒྲགས་ཀྱི་ལས་རིམ་གསན་མི་ཚུ་གིས་ད་རེས་ཀྱི་རྫོང་ཁ་བརྡ་སྤྲོད་ཀྱི་ལས་རིམ་བསྐྱར་ཞུ་ནང་ལུ་ད་རེས་ནངས་པ་ད་ང་བཅས་ར་གཞོན་སྐྱེས་ཚུ་གིས་བློ་སླབ་པའི་གི་སྐབས་ལུ་ཏེ་མིང་ཚིག་ཚུ་དང་ཕུ་དུས་རྒྱུན་ལས་ལག་ལེན་འཐབ་སྲོལ་ཡོད་པའི་གི་མིང་ཚིག་ཚུ་མེན་པར་ཏེ་ཁ་སྐད་གཞན་གྱི་མིང་ཚིག་ཚུ་ཏེ་ཐད་ཀར་དུ་སྐད་སྒྱུར་སྦེ་སླབ་མི་དེ་གི་སྐྱོན་དང་ཏེ་ཨ་ནི་ཏེ་སྐྱོན་ཞུགས་ཡོད་མི་ཚུ་ བཅོ་ཁ་བཟུམ་ཅིག་སྦེ་ཏེ་སླབ་སྲོལ་ལུགས་བཞེས་འདི་ག་དེ་སྦེ་ར་ཡོདཔ་ཨིན་ན་གི་སྐོར་ལས་ལས་རིམ་ཅིག་བཟོ་ཡོད་མི་འདི་དེ་ཅིག་སྦེ་གསན་ཚར་ཡི་ཟེར་ཞུ་ནི། ཏེ་ག་ར་གིས་ལེགས་ཤོམ་སྦེ་གསན་ཏེ་གི་སྦེ་ཏེ་ལས་རིམ་འདི་ཏེ་གསན་བཞག་ནི་ཙམ་ཅིག་མེན་པར་ཏེ་དེ་ནང་ལས་ཐོན་མི་གི་ཡོན་ཏན་འདི་ཚུ་ཏེ་ག་ར་གིས་ཏེ་ད་དུས་རྒྱུན་དུ་ར་ཏེ་ལག་ལེན་འཐབ་འོང་ནི་གི་རེ་བ་ཡོད། ད་ཆུ་ཚོད་4་བདུན་པ་ལུ་སྐར་མ་6་ལྷགཔ་ཅིག་འདུག། ཆུ་ཚོད་4་གི་རིག་རྩལ་གྱི་ལས་རིམ་འདི་མ་རིང་ཚུན་ཚོད་ལུ་ཏེ་གླུ་གཞས་འཕྲོ་མཐུད་ཀྱི་ནང་ལུ་འབད་བ་ཅིན་ལྷའི་མེ་ཏོག་ཟེར་མི་གླུ་གཞས་འདི་གསན་གནང་ཟེར་ཞུ་ནི། ད་ལྟོ་རྒྱང་བསྒྲགས་ལས་རིམ་གསན་མི་ཚུ་གིས་ཧེམ་ལཱལ་དར་ཇི་དང་ཏེ་ཚེ་རིང་དབྱངས་སྒྲོན་གྱིས་བཏོན་མི་ཞབས་བྲོ་སྤང་སེར་ཤུལ་སྤང་གི་སྦུག་ན་ལུ་ཟེར་མི་འདི་དེ་ཅིག་སྦེ་གསན་ཚར་ཡི། ཏེ་ད་ཕྱི་ཁ་ལུ་ད་ཆུ་ཚོད་4་ཀྲིག་ཀྲི་བདུན་འདི་ཡོད་ཟེར་ཞུ་ནི་ལགས། ཏེ་ད་གཟའ་པ་སངས་ལྟ་བུ་ལུ་དུས་ཚོད་ནི་ཕྱི་ཁ་ལུ་རིག་རྩལ་འགྲན་བསྡུར་གྱི་ལས་རིམ་འདི་ཨིན་ཟེར་ཞུ་ནི། ཏེ་ད་རེས་ཀྱི་རིག་རྩལ་འགྲན་བསྡུར་གྱི་ལས་རིམ་ནང་ལུ་ད་དོན་དྲི་བ་འདི་ཚུ་འབད་བ་ཅིན་ཏེ་སྤྱིར་བཏང་གི་དྲི་བ་འདི་ཚུ་བཟོ་སྟེ་གི་སྦེ་ཏེ་དེ་སྦེ་བཅའ་སྒྲིག་རྐྱབ་སྟེ་གི་སྦེ་ཡོད་ཟེར་ཞུ་ནི་ལགས། ཏེ་དེ་འབདཝ་ལས་ད་རེས་ཀྱི་རིག་རྩལ་འགྲན་བསྡུར་གྱི་ལས་རིམ་ནང་ལུ་བཅའ་མར་གཏོགས་ནི་གི་གྲངས་འདི་ར་ཡོད་པ་ཅིན་3323513682་དང་326864། ཏེ་དེ་ལས་77190042་དང་77190043་གྱི་ནང་ལུ་བརྒྱུད་འཕྲིན་ཚུ་གནང་སྟེ་སྦེ་ཏེ་གོ་སྐབས་ལེན་འོང་ནི་གི་རེ་བ་ཡོད་ཟེར་ཞུ་ནི། ཏེ་ད་ལྟོ་བརྒྱུད་འཕྲིན་གནང་མི་མིན་འདུག་ལགས། ཏེ་དེ་འབདཝ་ལས་བརྟེན་ཏེ་གི་སྦེ་ཏེ་ཐུགས་སྤྲོ་བའི་གི་གླུ་གཞས་དང་གཞན་ལས་རིམ་ཚུ་ཏེ་རིམ་པ་བཞིན་དུ་སྦེ་ར་རྒྱང་བསྒྲགས་ཞུ་འོང་ཟེར་ཞུ་ནི། ཏེ་གལ་སྲིད་ཀྱི་བརྒྱུད་འཕྲིན་གནང་མི་ལས་ཏེ་ཐོནམ་འདྲཝ་ཅིག་འབད་བ་ཅིན་ཏེ་དེ་ཚུ་དང་གཅིག་ཁར་ལུ་ཏེ་རིམ་པ་བཞིན་དུ་སྦེ་འབྲེལ་བ་འཐབ་སྟེ་གི་སྦེ་ཕུལ་འོང་ཟེར་ཞུ་ནི། ཏེ་རིག་རྩལ་འགྲན་བསྡུར་གྱི་ལས་རིམ་ཟེརཝ་ད་ལུ་ཏེ་ཨ་རྟག་ཞུ་དོ་བཟུམ་སྦེ་ར་དེ་ནང་ལུ་ཏེ་ད་གསོལ་རས་འདི་ཚུ་རྒྱུ་དངོས་པོ་གི་ཏེ་གསོལ་རས་མེད་དེ་ར་འབད་རུང་ཏེ་དེ་ལས་བརྟེན་ཏེ་ཐོབ་པའི་གི་ཡོན་ཏན་འདི་ཚུ་ཏེ་གསོལ་རས་ནང་ལས་གསོལ་རས་སྦོམ་ཤོས་འདི་ར་ཨ་ནི་ཨིན་ཟེར་ཞུ་ནི། ཏེ་དེ་འབདཝ་ལས་ག་ར་གིས་སྤྲོ་བ་བསྐྱེད་དེ་གི་སྦེ་བཅའ་མར་གཏོགས་ནིའི་རེ་བ་ཡོད། ཏེ་ཨིན་རུང་ད་ལྟོ་བརྒྱུད་འཕྲིན་གནང་མི་མེདཔ་ལས་བརྟེན་ཏེ་གི་སྦེ་ལེགས་པའི་ལྡུམ་ར་ཟེར་མི་གི་གླུ་གཞས་འདི་ཕུལ་དོ་ལགས། ལེགས་པའི་ལྡུམ་ར་ཟེར་ན་སེར་ལྗང་བུ་ང་གོ་ས་མཐོངམ་ད། མཛེས་པའི་མེ་ཏོག་ཁྱོད་ཀྱི་ཞལ་འདི་ཞུ་ས་མཐོངམ་ད། མེ་ཏོག་ཁྱོད་ལན་མི་ལན། མེ་ཏོག་ཁྱོད་ བྱམས་ངེའི་དོན་ལུ་གཤགས་ཏེ་བཞུགས་གནང་མས། ད་ད་ལྟོ་ཏེ་རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་པ་སངས་ཀྱི་རྒྱང་བསྒྲགས་རྒྱུན་པ་རྫོང་ཁའི་ལས་རིམ་ཚུ་དངོས་སུ་སྦེ་གོ་རིམ་སྒྲིག་སྟེ་སྦེ་རྒྱང་བསྒྲགས་ཞུ་བའི་བསྒང་ར་ཡོད་ཟེར་ཞུ་ནི་ལགས། ཏེ་ད་ལྟོ་ཆུ་ཚོད་40་དེ་གིས་སྦེ་ཡོདཔ་ཅིག་སྐར་མ་7་དེ་ཅིག་གི་རྩིས་འདུག། ཏེ་7་དེ་གིས་སྦེ་ཡོད་ཟེར་ཞུ་ནི། ཏེ་མ་གཞི་གི་ད་ལྟོ་རིག་རྩལ་འགྲན་བསྡུར་གྱི་ལས་རིམ་འདི་ཨིན། ཏེ་ཨིན་རུང་ད་ཅི་སྒྱུ་འཕྲུལ་ནང་མེ་མེདཔ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱིས་གླུ་གཞས་འདི་ཚུ་ཏེ་ད་རིམ་པ་བཞིན་དུ་གིས་སྦེ་ཏེ་ཕུལ་ཏེ་གིས་སྦེ་ཡོད། ཏེ་ད་ཕྱི་ཁ་ལུ་ད་ག་ར་གིས་མ་མཁྱེནམ་མེད་ལགས། ཏེ་ད་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གི་ཁ་ཐུག་ལས་ཏེ་སྤྱིར་བཏང་ང་བཅས་ར་རྒྱལ་ཁབ་ནང་ལུ་ཏེ་ཆརཔ་རྐྱབ་ནི་ཨིན་པའི་གི་ཁར་ལུ་ཏེ་དེ་ནང་དུ་ཉིད་ལས་ད་ལྷོ་ཕྱོགས་ཁ་ཐུག་གི་ཏེ་ས་གནས་ཚུ་ནང་ལུ་འབད་བ་ཅིན་ཏེ་ཆརཔ་ཤུགས་སྦེ་རྐྱབ་སྟེ་གིས་སྦེ་ཏེ་དེ་ནང་ལུ་ད་ང་བཅས་ར་ས་རུད་དང་ཏེ་ཆུ་རུད་འདི་ཚུ་ཐོན་ནི་ཨིན་པའི་གི་ཏེ་ཉེན་བརྡ་འདི་ཚུ་ཏེ་དེ་སྦེ་འབད་དེ་གིས་སྦེ་ཡོད། ཏེ་དེ་བཞིན་དུ་ར་ཏེ་ང་བཅས་ད་ལྷོ་ཕྱོགས་རྫོང་ཁག་ཚུ་ནང་ལས་ཕར་ཏེ་ཆརཔ་ཤུགས་སྦེ་རྐྱབ་མི་ལུ་བརྟེན་ཏེ་གིས་སྦེ་ཏེ་དེ་ནང་ལུ་སྟབས་བདེཝ་མ་བདེཝ་འདི་ཚུ་ཏེ་གནས་སྟངས་འདི་ཚུ་ཏེ་ལེ་ཤ་ཅིག་ར་ཏེ་ཐོན་ཏེ་གིས་སྦེ་ཏེ་ང་བཅས་ར་ག་ར་གིས་ཏེ་ད་མི་སྡེ་བརྡ་བརྒྱུད་དང་ཏེ་དེ་བཟུམ་སྦེ་ཏེ་ང་བཅས་ར་ད་བརྡ་བརྒྱུད་ལས་ཁང་གི་གནས་ཚུལ་ཚུ་ནང་ལས་ཕར་ཏེ་ད་ལེགས་ཤོམ་སྦེ་ར་ཏེ་ད་གཟིགས་གཟིགསཔ་འོང་ནི་གི་རེ་བ་ཡོད་ལགས། ཏེ་ཨ་ནི་འབདཝ་ད་ལུ་ད་ཅི་འདི་ང་བཅས་ར་མི་སྡེ་བརྡ་བརྒྱུད་ཚུ་ནང་ལས་ཕར་འབད་བ་ཅིན་ཏེ་ད་ང་བཅས་ད་ཆུ་ཁ་རྫོང་ཁག་ཏེ་ཕུན་ཚོགས་གླིང་ཁྲོམ་སྡེ་ནང་ལུ་དང་ཏེ་དེ་ལས་ང་བཅས་ར་ད་དེ་བཟུམ་སྦེ་ར་ད་དགེ་ལེགས་ཕུག་ལུ་སྟབས་བདེཝ་མ་བདེཝ་འདི་ཚུ་ཏེ་ཐོན་ཏེ་ཡོད་པའི་གི་ཏེ་སྙན་ཞུ་དང་ལོ་རྒྱུས་འདི་ཚུ་ལེ་ཤ་ཅིག་ར་ཐོན་སྦེ་འབདཝ་ད་ལུ་ཏེ་དེ་གི་སྐོར་ལས་ད་ང་བཅས་ཀྱིས་ད་གནས་སྟངས་འདི་ཚུ་ག་དེ་སྦེ་ར་ཡོདཔ་ཨིན་ན་གི་སྐོར་ལས་ཏེ་དུས་མཐུན་གྱི་སྙན་ཞུ་ཅིག་ཏེ་ད་ལྟོ་སྙན་གསན་སྦེ་འགོ་འདྲེན་འཐབ་སྟེ་གིས་སྦེ་ཕུལ་དོ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ད་ལྟོ་གི་ནང་ལུ་བཟུམ་ཅིག་འབད་བ་ཅིན་ཏེ་ང་བཅས་ཀྱི་ཆུ་ཁ་རྫོང་ཁག་གི་ནང་ལུ་ཡོད་པའི་གི་ཏེ་ང་བཅས་ར་ད་ཁྲོམ་སྡེ་མེན་པའི་གི་ད་ས་གོ་གཞན་ཁ་ལས་ཕར་ད་གནས་སྟངས་འདི་ཚུ་རྒེད་འོག་ནང་ལས་ཕར་ཏེ་ད་སྟབས་བདེཝ་མ་བདེཝ་འདི་ཚུ་ག་དེ་སྦེ་ར་ཏེ་ཡོདཔ་ཨིན་ན་གི་སྐོར་ལས་ཏེ་རྫོང་ཁག་གི་རྐྱེན་ངན་ འཛིན་སྐྱོང་སྡེ་ཚན་གྱི་ནང་ལས་ཏེ་ད་ང་བཅས་ཀྱི་འགོ་དཔོན་ཚུ་དང་གཅིག་ཁར་ལུ་ཏེ་འབྲེལ་བ་འཐབ་སྟེ་གིས་སྦེ་ཏེ་དེ་སྦེ་སྙན་སེང་སྦེ་ཕུལ་དོ་ཞུ་ནི་ལགས། ད་དང་པ་ར་ཏེ་ནཱ་ད་ལྟོ་འབད་བ་ཅིན་ཏེ་ད་ས་གོ་ག་ཏེ་ལུ་བཞུགས་ཏེ་ཡོད་ག་ཨ་ནི་ཅིག་ཧིང་སངས་ས་སྦེ་ས་ཅིག་གསུང་གནང་ལགས། ལགས་ལེགས་ཤོམ་སྦེ་གསན་ཚུགས་པས་ག་ལགས། ལེགས་ཤོམ་སྦེ་ཨ་ནི་གློག་འདི་ལོག་ཅི་ལོག་ཅི་སྦེ་གོཝ་མས་ལགས། ལགས། ད་ད་ལྟོ་ནཱ་ལུ་འབད་བ་ཅིན་ཏེ་ཧིང་སངས་ས་སྦེ་ར་གོ་བས་ལགས། ད་ཨ་ནི་འབདཝ་ད་ལུ་ད་སྤྱིར་བཏང་གི་ད་ལྟོ་ནཱ་ས་གོ་ག་ཏེ་ཧོངས་ལུ་ཡོད་ག་ཏེ་དེ་ལས་ད་ང་བཅས་ར་ད་ཆུ་ཁ་རྫོང་ཁག་ནང་ལུ་ཡོད་པའི་གི་ད་ཁྲོམ་སྡེ་མེན་པའི་གི་གཞན་གྱི་ད་རྒེད་འོག་ཚུ་ནང་ལས་ཕར་ཏེ་ད་རེས་ཀྱི་ད་ཆརཔ་ལས་བརྟེན་ཏེ་གིས་སྦེ་སྟབས་བདེཝ་མ་བདེཝ་འདི་ཚུ་ཏེ་གནས་སྟངས་འདི་ཚུ་ག་དེ་སྦེ་ར་ཡོད་ག་ཨ་ནི་ཅིག་ལགས། ལགས་སོ་ལགས། བཀའ་དྲིན་ཆེ་ལགས། ཨ་ནི་ད་ལྟོ་ང་བཟུམ་ཅིག་འབད་བ་ཅིན་ནཱ་ཆུ་ཁ་རྫོང་ཁག་ནང་ར་ཡོད་ཟེར་ཞུ་དོ་ལགས། ལགས། ཏེ་ད་ལྟོ་ཁྲོམ་སྡེ་གི་ཐད་ཁར་ལྷོདཔ་ད་ཏེ་རོགས་མ་ད་ལྟོ་རྐྱེན་ངན་འཛིན་སྐྱོང་ངོ་ཚབ་ཡོད་ལགས། ལགས། ཁོ་གིས་སྦེ་བལྟ་དོ་ལགས། ལགས། ཏེ་ང་བཅས་ཀྱི་རྒེད་འོག་11གི་ཐད་ཁར་སོངམ་ད་ལུ་ཏེ་ང་བཅས་རྫོང་ཁག་དང་དྲུང་ཁག་གིས་སྦེ་བལྟ་དགོ་ལགས། ལགས། ཨ་ནི་འབདཝ་ད་ང་བཅས་ཀྱི་རྒེད་འོག་ཆུ་ཁ་རྫོང་ཁག་གི་རྒེད་འོག་11འབདཝ་ད་ལུ་ཏེ་སྟོད་ཀྱི་རྒེད་འོག་ཚུ་ནང་ལུ་ཏེ་དཀའ་ངལ་འདི་གནམ་མེད་ས་མེད་ཅིག་ག་ཏེ་མེད་ལགས། ལགས། སྨད་ཀྱི་རྒེད་འོག་བཞི་དེ་ཅིག་དང་དེ་ལས་ཕར་རྒྱལ་ཐང་དང་རྒྱལ་ཐང་ནང་དང་སྦོང་སྒོ་ལུ་འབད་བ་ཅིན་ཏེ་ཨ་ཙི་རེ་ལམ་རེ་ཆད་ཇི་སི་རོཌ་ ལགས། རྒེད་འོག་གི་ལམ་ཚུ་ཨ་ཙི་རེ་ཆད་དེ་ཡོད་པས་ལགས། ལགས། ཨིན་རུང་དེ་ཚུ་རྒེད་འོག་བདག་སྐྱོང་གི་ཁ་ཐུག་ལས་སྦེ་ཕྱག་དངུལ་ཚུ་བཞག་སྦེ་ཁོང་ར་གིས་སེལ་ཏེ་སྦེ་ཏེ་ད་ལྟོ་ང་བཅས་ཀྱི་རྫོང་ཁག་གིས་ལྟ་རྟོག་སྦེ་ནི་ལན་ཅིག་འབད་འབདཝ་ཨིན་མ་གཏོགས་ལམ་སེལ་ག་ར་ཁོང་ར་གིས་སེལ་ཏེ་སྡོད་དོ་ཟེར་ཞུ་དོ་ལགས་གཅིག། ལགས། ཏེ་གཅིག་འདི་ད་ང་བཅས་ཕུན་ཚོགས་གླིང་རྒེད་འོག་གི་ཇི་སི་རོཌ་འདི་འབད་བ་ཅིན་ཏེ་ལམ་ཁག་གཉིས་དེ་ཅིག་འབདན་ཏེ་ལམ་གྱི་གཞི་རྟེན་ར་ཏེ་ཆག་པ་ར་ ལགས། ཟེར་ཞུ་དོ་ལགས། ཏེ་དཀའ་ངལ་ཆེ་ཤོས་ཅིག་ཨ་ནི། ཏེ་གཅིག་ཕར་ལོ་གཅིག་ནང་རྒེད་འོག་གི་ཨ་ནི་རྒེད་འོག་ལྟེ་བ་འགྱོ་ས་གི་ལམ་ལྕགས་ཟམ་ཆུང་ཀུ་ཅིག་ཡོད་པས་ལགས། ཏེ་ཨ་ནི་འབདན་ཏེ་ཁ་ཙ་ཆུ་རུད་ཀྱི་ཆརཔ་འདི་གིས་ཏེ་ཡར་མར་ས་རུད་རྡོ་རྡོ་བྱུང་བ་འདི་སྦེ་ཏེ་སྤུབས་ཏེ་སྦེ་ཏེ་ཨ་ནི་གིས་ཨ་ཙི་ཅིག་ལམ་བོ་ལོག་ལུས་ཡོད་དེ་ཟེར་ཞུ་དོ་ལགས། ལགས། ད་ཏེ་གཞན་ཐད་ཁར་ཡོདཔ་ད་ཧིང་ཏེ་གནམ་མེད་ས་མེད་ཅིག་ག་ཅི་མེད་ཟེར་ཞུ་དོ་ལགས། ལགས། ད་གཅིག་འདི་དཀའ་ངལ་གཙོ་བོ་གཅིག་འདི་ད་རེས་ཀྱི་ཆརཔ་ལས་བརྟེན་ཏེ་གིས་སྦེ་ཏེ་ཕུན་ཚོགས་གླིང་རྒེད་འོག་ནང་ལུ་ཏེ་ང་བཅས་ར་ད་ལམ་འདི་ཚུ་ཏེ་ཧ་ལམ་ཅིག་ར་ད་སུབ་ད་པའི་གི་ལོ་རྒྱུས་ལམ་ད་ཆག་པ་ཡར་སོང་བའི་གི་ད་ལོ་རྒྱུས་ཨིན་པས། ཨ་ནི་འབདཝ་ད་ལུ་ད་དེ་ད་རྒྱུན་འགྲུལ་འཐབ་ཚུགས་ནི་གི་དོན་ལས་ཏེ་ད་ལམ་སེལ་ནི་གི་དོན་ལས་ད་ག་དེ་ཅིག་རྩིས་དགོ་ནི་བཟུམ་ཅིག་འདུག་ལགས། ད་ད་ལྟོ་འདི་ང་བཅས་ཀྱི་ཁ་ཐུག་ལས་མི་འདི་ཚུ་འདི་ཡར་དང་མར་ཏེ་འགྱོ་ས་འདི་ཐོབ་ལགས། ལགས། ཏེ་ག་རི་ཏེ་སྣུམ་འཁོར་ཚུ་འབད་བ་ཅིན་ཏེ་འགྱོ་མི་ཚུགས། ཨིན་རུང་ད་ལྟོ་ང་བཅས་ཀྱི་རྫོང་ཁག་དང་དྲུང་ཁག་གི་ཁ་ཐུག་ལས་ཏེ་ས་གོ་ནང་འགྱོ་སྟེ་སྦེ་ཏེ་ཏེ་ཁྲ་ཏུ་ཏུ་ཏེ་འབད་ནི་ཐད་ཁར་ལྷོདཔ་ད་ལུ་ད་ལྟོ་འདི་ཏེ་ང་བཅས་ཀྱིས་འབད་མི་ཚུགས་པས་ལགས། ཆརཔ་རྐྱབ་ད་ས་འདི་ནི་འདི་གིས། ལགས། ཏེ་ནངས་པ་གནངས་ཚེ་ལས་འབད་བ་ཅིན་ང་བཅས་ཆརཔ་ཆད་སྦེ་སོང་ཙང་ཚུ་ལམ་སེལ་ནི་གི་ལོག་སྟེ་ར་ལམ་སྣུམ་འཁོར་འགྱོ་ཚུགསཔ་སྦེ་བཟོ་ནི་གི་དོན་ལས་ང་བཅས་ཀྱིས་ཨེ་སི་ཊི་མེཊ་ཏེ་ཁྲ་ཏུ་ཏུ་འབད་ནི་གི་དོན་ལས་སྦེ་ཏེ་གྲ་སྒྲིག་འབད་ཨ་ནི་སྦེ་འགྱོ་ཟེར་ཞུ་དོ་ལགས། ལགས། ད་མི་རྒྱུན་འགྲུལ་འཐབ་འཐབ་སྦེ་ཡོད་ཟེརཝ་ད་ལུ་ཏེ་དེ་ནང་ལུ་ཕར་དང་ཚུར་རྒྱུན་འགྲུལ་འཐབ་ད་ལུ་ཏེ་ཉེན་ཁ་འདི་ཚུ་ག་དེ་སྦེ་ར་འདུག་ལགས། ད་ཨ་ནི་ཐད་ཁར་ལྷོདཔ་ད་ཉེན་ཁ་འདི་ད་ང་བཅས་ར་གི་ཨ་ཙི་ཅིག་ཏེ་ཉེན་ཁ་འདི་ཉེན་ཁ་ཡོད་ལགས། ཏེ་ཡར་མར་ལམ་ཆད་འགྱོ་ནི་ཡར་མར་ལྟག་ལས་མར་རྡོ་རྡོ་ཤི་ནི་ཨ་ནི་གི་དུས་ཚོད་འདི་ཡོད་ནི་རེད། ཨིན་རུང་ང་བཅས་རྒེད་འོག་དང་རྫོང་ཁག་ཁ་ཐུག་ལས་ཏེ་གོ་བ་བརྡ་སྤྲོད་ཚུ་ཡར་ལས་ཁུངས་ལས་གནང་མི་གི་ཁྱབ་བསྒྲགས་ཚུ་ང་བཅས་ཀྱི་མི་སེར་ལུ་གོ་བ་བརྡ་སྤྲོད་ཚུ་སྤྲོད་དེ་ར། ལགས། ཏེ་ད་རེས་ནངས་པ་གི་ཏེ་ང་བཅས་ཀྱི་བརྒྱུད་འཕྲིན་མོ་བཱའིལ་གྱི་ཐོག་ལས་སྦེ། ལགས། ཝི་ཅེཊ་དང་ཊེ་ལི་གརམ་གྱི་གུ་རུབ་ནང་ལུ་ཨ་ནི་སྦེ་སླབ་སྟེ་སྦེ་ཡོད་ཟེར་ཞུ་དོ་ལགས། ལགས། ད་ཅི་འདི་ལོག་ཅི་ནང་ཁ་ཐུག་ལུ་འབད་བ་ཅིན་འདི་ཏེ་ད་ཟམ་ཅིག་ཏེ་མེདཔ་བཏང་ཡོད་པའི་གི་སྙན་ཞུ་མས། ཏེ་དེ་ག་དེ་སྦེ་འདུག་ལགས། གནས་སྟངས་ཅིག་མ་པ་ལས་ར་རྒྱུན་འགྲུལ་ར་འཐབ་མ་བཏུབ་སྦེ་ར་ཡར་སོངམ་ཨིན་ན། ཏེ་ཡང་ཅིན་ད་དུམ་གྲ་རེ་གནོད་སྐྱོན་རྐྱབ་སྟེ་གིས་སྦེ་ཨ་ཙི་ཅིག་ཉེན་ཁ་འདི་ཆེ་སུ་ཅིག་སྦེ་ཏེ་དེ་ར་འབད་རུང་དུམ་གྲ་རེ་རྒྱུན་འགྲུལ་འཐབ་བཏུབ་སྦེ་ར་ཡོདཔ་ཨིན་ན་ག་དེ་སྦེ་འདུག་ལགས་གནས་སྟངས་ཚུ། ད་ཁ་ཙ་ཁ་ཉིནམ་འབད་བ་ཅིན་ཨ་ནི་ལྕགས་ཟམ་ཆུང་ཀུ་གནམ་མེད་ས་མེད་རེམ་མེད་པ་ལགས། ལགས། ཆུང་ཀུ་ཅིག་ཏེ་ཨ་ནི་འདི་རྡོ་གིས་ཨ་ཙི་ཅིག་བཀུག་ཅི། ཏེ་དེ་རྒེད་འོག་ཁ་ཐུག་ལས་ར་ཁོང་ར་གི་མི་གིས་སྦེ་འཐེན་སྦེ་སྦེ་ཏེ་སྦེ་ཧིང་སངས་ས་བཟོ་ཡི་ལགས་ག་རི་འགྱོ་ཚུགསཔ་སྦེ། ལགས། ཨིན་རུང་ད་རུང་ཁ་ཙ་ཨིན་ཚེས་12ཀྱི་ཕུད་ཀྱི་ཆརཔ་འདི་གིས་ད་རུང་ཡར་མར་ཨ་ནི་སྦེ་ད་རུང་རྡོ་དང་ས་ར་རོ་ཤིང་གི་ར་རོ་ཚུ་གིས་བཀུག་སྟེ་སྦེ་ཏེ་ཨ་ནི་སྦེ་ཡར་སོང་ཟེར་ཞུ་དོ་ལགས། ལགས། ཏེ་ད་ལྟོ་འདི་ད་ཁོང་ར་གི་རྒེད་འོག་ཁ་ཐུག་ལས་སེལ་ཏེ་སྦེ་ཏེ་ཨ་ནི་སྦེ་འབད་དོ་ཟེར་ཞུ་དོ་ལགས། ལགས། ད་ད་རེས་ཀྱི་ཏེ་ཆརཔ་ལས་བརྟེན་ཏེ་གིས་སྦེ་ཏེ་སྤྱིར་བཏང་ང་བཅས་ར་ད་ལྷོ་ཕྱོགས་རྫོང་ཁག་ཚུ་ནང་ལུ་ཏེ་སྟབས་མ་བདེཝ་ཏེ་དུམ་གྲ་རེ་ཏེ་ཐོན་ཏེ་གིས་སྦེ་འདུག། ཏེ་དེ་ནང་དོན་ཉིད་ལས་ང་བཅས་ར་ད་ཆུ་ཁ་རྫོང་ཁག་ནང་ལུ་བཟུམ་ཅིག་འབད་བ་ཅིན་ཏེ་སྨད་ཁ་ཐུག་གི་ད་རྒེད་འོག་བཞི་ནང་ལུ་འབད་བ་ཅིན་ཏེ་ཨ་ཙི་རེ་སྟབས་མ་བདེཝ་ཐོན་པའི་གི་ལོ་རྒྱུས་དེ་སྦེ་ཨིན་པས། ད་ཨ་ནི་འབདཝ་ད་ལུ་ད་མི་གི་ཚེ་སྲོག་དང་ཏེ་རྒྱུ་དངོས་འདི་ཚུ་ལུ་ད་སམ་ས་གཞི་འདི་ཚུ་ལུ་གནོད་སྐྱོན་རྐྱབ་ཡོད་པའི་གི་སྙན་ཞུ་འདི་ཚུ་ག་དེ་སྦེ་ར་འདུག་ལགས། ད་ཨ་ནི་གི་ཐད་ཁར་ལྷོདཔ་ད་ལུ་ཏེ་ད་ལྟོ་འདི་སྙན་ཞུ་ག་ཅི་མ་ལྷོད་ཟེར་ཞུ་དོ་ལགས། ལགས། སྙན་ཞུ་ཡོད་མི་ད་བྱུང་ཡང་མ་ཏེ་ད་ ན་ནིང་བཟུམ་སོ་སོ་འདི་ད་ལྟོ་འདི་རྐྱེན་ངན་ག་ཅི་ཡང་མ་བྱུང་ཟེར་ཞུ་དོ་ལགས། ལགས། ལགས། ད་དེ་ནང་ལུ་ཁག་ཆེ་ཤོས་ཅིག་འདི་ད་ང་བཅས་ར་ད་མི་མང་ཡོངས་ཀྱིས་ཏེ་མཁྱེན་དགོཔ་གི་ཏེ་ད་ཁོང་ལུ་ད་ནཱ་བུ་གི་ཁ་ཐུག་ལས་ཏེ་གསལ་བསྒྲགས་འདི་ཚུ་ཏེ་གནམ་མེད་ས་མེད་ཁག་ཆེ། ད་ཨ་ནི་འབདཝ་ད་ལུ་ད་སྤྱིར་བཏང་གི་ཏེ་ད་རེས་ཨ་ནི་ཅིག་ཁར་ལུ་ཆར་ཆུ་འབད་བའི་གི་ནམ་དུས་ནང་ལུ་ཏེ་སྤྱིར་བཏང་ང་བཅས་ར་འབྲུག་པའི་མི་སེར་ག་ར་དང་ཏེ་དེའི་ནང་དུ་གཉིས་ལས་ཏེ་མར་རྫོང་ཁག་གི་རྐྱེན་ངན་འཛིན་སྐྱོང་གི་ཁ་ཐུག་ལས་ཏེ་ད་ཆུ་ཁ་རྫོང་ཁག་གི་ནང་ལུ་ད་ཆར་ཆུ་འབད་བའི་གི་ས་གོ་ཅིག་སྦེ་འབདཝ་ད་ལུ་ཉེན་ཁ་ཆེ་སུ་ཅིག་འདུག། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་མི་སེར་འདི་ཚུ་ལུ་ཏེ་ནཱ་བུ་གི་ཁ་ཐུག་ལས་ཏེ་ག་ཅི་ར་ད་གསལ་བསྒྲགས་འདི་ཚུ་ཞུ་ནི་ཡོད་རུང་གོ་སྐབས་ཅིག་ཕུལ་གེ་ལགས། ལགས་སོ་ལགས། བཀའ་དྲིན་ཆེ་ལགས། ད་མ་པ་ང་བཅས་ཀྱི་རྫོང་ཁག་ཁ་ཐུག་ལས་ཏེ་ད་ཆར་ཆུ་འབད་བའི་གི་དུས་ཚོད་འདི་རུང་ཏེ་གནམ་གཤིས་གནས་སྟངས་ལྟེ་བ་གི་ཁ་ཐུག་ལས་འབད་རུང་དེ་ལས་ཁྱབ་བསྒྲགས་གནང་སྟེ་འདུག་ལགས། ཏེ་ཨ་ནི་ང་བཅས་ཀྱི་མི་སྡེ་འགོ་ཁྲིདཔ་དང་ང་བཅས་ཀྱི་གུ་རུབ་སྦེ་ཡོད་ལགས། ཏེ་ཨ་ནི་ནང་ལུ་ཁྱབ་བསྒྲགས་འདི་ཚུ་སྦེ་གསལ་བསྒྲགས་སྦེ་ཏེ་ཁོང་གིས་སྦེ་ཏེ་སྤྱི་འོག་ནང་ཕར་ཏེ་གོ་བ་བརྡ་སྤྲོད་ཚུ་དེ་སྦེ་སྤྲོད་སྦེ་ཡི་ཟེར་ཞུ་དོ་ལགས། ཏེ་ཨིན་རུང་ད་རུང་ཨ་རྟག་ཕྱི་རུ་ང་བཅས་ཀྱི་ལས་ཁུངས་རྐྱེན་ངན་འཛིན་སྐྱོང་ལས་ཁུངས་ཀྱི་ཁ་ཐུག་ལས་སྦེ་ཏེ་ཡང་ཁྱབ་བསྒྲགས་ཅིག་གནང་འདུག་ལགས། ཏེ་ཨ་ནི་ལགས། ང་བཅས་ཀྱི་རྒེད་འོག་གི་མི་སྡེ་འགོ་ཁྲིདཔ་ཚུ་ལུ་མི་སེར་ལུ་གོ་བ་བརྡ་སྤྲོད་སྤྲོད་ནི་གི་ཏེ་ཁོང་ལུ་ཏེ་བརྡ་བརྒྱུད་འབད་དེ་སྦེ་ཏེ་ཁོང་གིས་སྦེ་རྒེད་འོག་དང་སྤྱི་འོག་ནང་ཕར་ཏེ་བརྡ་བརྒྱུད་འབད་དེ་སྦེ་ཡོད་ཟེར་ཨ་ནི་སྦེ་ཞུ་དོ་ལགས། ལགས། ལགས་ལགས། ཏེ་ད་ནཱ་བུ་ཏེ་གདོང་ཁར་ཐོན་ཏེ་གིས་སྦེ་ཏེ་ང་བཅས་ར་མི་སེར་ལུ་ཏེ་ད་དེ་བཟུམ་གྱི་རྐྱེན་ངན་རེ་བྱུང་སྦེ་འབདཝ་ད་ལུ་ཏེ་ད་ཞབས་ཏོག་ཕུལ་མི་ཅིག་ཨིན་པས། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་ར་ག་ར་འབད་རུང་ཏེ་མི་དང་རྐྱེན་མཉམ་གཅིག་ཟེར་བའི་གི་ཏེ་ལོ་རྒྱུས་ཨིན་པས། ཏེ་ནཱ་བུ་ད་ད་བཟུམ་གྱི་རྐྱེན་ངན་རེ་བྱུང་སྦེ་འབདཝ་ད་ལུ་ཏེ་ས་གོ་ནང་ལས་ཕར་བྱོན་སྦེ་འབདཝ་ད་ལུ་ཏེ་ད་ཐུགས་དྲན་བཏོན་དགོཔ་འདི་ཏེ་ཁག་ཆེ། ཏེ་མ་པ་འདི་ཚུ་འདི་ག་ར་ཏེ་ད་ནཱ་བུ་གིས་མ་མཁྱེན་མི་ཏེ་ཨིན་རུང་ང་བཅས་ཀྱི་ཁ་ཐུག་ལས་ཏེ་ད་བཟུམ་གྱི་གནས་སྟངས་ནང་ལུ་ག་ར་ལུ་སྟབས་མ་བདེཝ་འདི་ཚུ་བྱུང་མ་བཅུག་ཟེར་བའི་གི་སྨོན་ལམ་དང་གཅིག་ཁར་ལུ་ཏེ་ནཱ་བུ་འབད་རུང་ཏེ་ཐུགས་དྲན་བཏོན་སུ་ཅིག་སྦེ་མཛད་གནང་ཟེར་བའི་གི་ཐུགས་ཀྱི་དྲན་གསོ་ཅིག་ཞུ་དོ། བཀའ་དྲིན་ཆེ་ལགས། ལགས་སོ་ལགས། བཀའ་དྲིན་ཆེ་ལགས། ད་ད་ལྟོ་ཏེ་ཆུ་ཁ་རྫོང་ཁག་གི་ཏེ་རྐྱེན་ངན་འཛིན་སྐྱོང་སྡེ་ཚན་གྱི་ནང་ལས་ཏེ་འབྲེལ་ཡོད་འགོ་དཔོན་ཚུ་དང་གཅིག་ཁར་ལུ་ཏེ་ད་ད་ལྟོ་ཆུ་ཁ་རྫོང་ཁག་གི་ནང་ལུ་ཏེ་ད་རེས་ཆརཔ་ལས་བརྟེན་ཏེ་གིས་སྦེ་སྟབས་བདེཝ་མ་བདེཝ་འདི་ཚུ་ག་དེ་སྦེ་ར་ཐོན་ཏེ་ཡོདཔ་ཨིན་ན་གི་སྐོར་ལས་ཏེ་དུས་མཐུན་གྱི་སྙན་ཞུ་ཅིག་ཕུལ་མི་འདི་དེ་ཅིག་སྦེ་གསན་ཚར་ཡི་ཟེར་ཞུ་ནི། ཏེ་གལ་སྲིད་ཀྱི་ང་བཅས་ཀྱི་ད་ཕུན་ཚོགས་གླིང་གི་ཏེ་རྐྱེན་ངན་འཛིན་སྐྱོང་སྡེ་ཚན་གྱི་ཏེ་ངོ་ཚབ་ཚུ་དང་གཅིག་ཁར་ལུ་ཏེ་ད་འབྲེལ་བ་འཐབ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ཕུན་ཚོགས་གླིང་ཁྲོམ་སྡེ་གི་ནང་ལུ་སྟབས་བདེ་སྡུག་དང་ཏེ་གནས་སྟངས་འདི་ཚུ་ག་དེ་སྦེ་ར་ཡོདཔ་ཨིན་ན་གི་སྐོར་ལས་ཏེ་དུས་མཐུན་སྦེ་ཕུལ་འོང་ཟེར་ཞུ་ནི་ལགས། ཏེ་ག་ར་གིས་ལས་རིམ་འདི་ཚུ་འཕྲོ་མཐུད་དེ་སྦེ་གསན་གནང་ཟེར་ཞུ་ནི། ནམ་མཁའི་སྦུག་གི་སྐར་མ། བུ་ཆུང་ངེ་གི་སྐར་མ། ནམ་མཁའི་སྦུག་གི་སྐར་མ། བུ་ཆུང་ངེ་གི་སྐར་མ། གནམ་གྱི་རྒྱན་ཆ་ཨིན་པས་བུམོ་ཁྱོད་ངེ་གི་སྙིང་གྲོགས་ཨིན། གནམ་གྱི་རྒྱན་ཆ་ཨིན་པས་བུམོ་ཁྱོད་ངེ་གི་སྙིང་གྲོགས་ཨིན། བུམོ་ཁྱོད་ནམ་མཁའི་སྐར་མ། བུམོ་ང་ས་ཁའི་རྡོ་རུ། སྐར་མ་ས་ལུ་མེད་པར། རྡོ་རུ་ནམ་མཁའ་མི་ཡོད། ཚེ་ངན་ལས་འཕྲོ་ཡོད་ན། མི་ཚེ་གཅིག་ཁར་འཛོམས་བཅུག། ལྡུམ་རའི་ནང་གི་མེ་ཏོག། བུ་ཆུང་ངེ་གི་མེ་ཏོག། ལྡུམ་རའི་ནང་གི་མེ་ཏོག། བུ་ཆུང་ངེ་གི་མེ་ཏོག། ལྡུམ་རའི་རྒྱན་ཆ་ཨིན་པས་བུམོ་ཁྱོད་ངེ་གི་སྙིང་གྲོགས་ཨིན། ལྡུམ་རའི་རྒྱན་ཆ་ཨིན་པས་བུམོ་ཁྱོད་ངེ་གི་སྙིང་གྲོགས་ཨིན། སྐར་མ་ལྷ་ཡི་མེ་ཏོག། བུམོ་ང་འཁོར་བའི་སྲིད་འཇམ། མེ་ཏོག་ལྡུམ་ར་ཕྲ་མོ། སྲིད་འཇམ་འཁོར་བ་འཁྱམས་དོ། ཚེ་ངན་ལས་འཕྲོ་ཡོད་ན། མཆོད་བཤམས་ཕྲ་མོ་འཛོམས་བཅུག། བུ་མོ་སྐར་མ་ལྷ་སྐྱིད། བུ་ཆུང་ངེ་གི་བསྟན་སྒྲོན། བུ་མོ་སྐར་མ་ལྷ་སྐྱིད། བུ་ཆུང་ངེ་གི་བསྟན་སྒྲོན། བུམོ་ཆུང་ངེ་གི་སྙན་སྒྲོན། བུམོ་ཆུང་ངེ་གི་སྙིང་མཐུན་ཨིན། བུམོ་ཆུང་ངེ་གི་སྙན་སྒྲོན། བུམོ་ཆུང་ངེ་གི་སྙིང་མཐུན་ཨིན། བུམོ་ཆུང་རྒྱ་མཚོའི་ཕར་ཁ། བུ་ང་རྒྱ་མཚོའི་ཚུར་ཁ། བུམོ་ཆུང་དམ་ཚིག་ཡོད་ན། གཞན་གྱི་ཕྱོགས་སུ་མ་གཡོ། ཚེ་ངའི་ལས་འཕྲོ་ཡོད་ན། འཕྲད་དང་འཕྲད་ར་འཛོམས་འགྱོ། ཚེ་ངའི་ལས་འཕྲོ་ཡོད་ན། འཕྲད་དང་འཕྲད་ར་འཛོམས་འགྱོ། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཏེ་ད་རིས་གཟའ་པ་སངས་ཀྱི་ལས་རིམ་ཚུ་དངོས་སུ་སྦེ་གོ་རིམ་སྒྲིག་སྟེ་རྒྱང་བསྒྲགས་ཞུ་བའི་བསྒང་ར་ཡོད་ལགས། ཏེ་མ་གཞི་གི་ཆུ་ཚོད་4་ལས་ཏེ་རིག་རྩལ་འགྲན་བསྡུར་གྱི་ལས་རིམ་འདི་ཨིན་ལགས། ཏེ་ཨིན་རུང་ད་ད་རིས་བརྒྱུད་འཕྲིན་གནང་མི་ཏེ་གང་མིན་འདུག། ཏེ་མ་ཚད་ཏེ་བར་ན་ལས་ཚར་གཅིག་ཏེ་ང་བཅས་ཀྱི་ད་རིས་ཏེ་ད་ལྷོ་ཕྱོགས་རྫོང་ཁག་ཚུ་ནང་ལུ་ཏེ་ཆརཔ་ཤུགས་སྦེ་རྐྱབ་མི་ལུ་བརྟེན་ཏེ་གིས་སྦེ་ཏེ་ཆུ་ཁ་རྫོང་ཁག་ནང་ལུ་ཆརཔ་ལས་བརྟེན་ཏེ་གིས་སྦེ་ཏེ་ད་སྟབས་བདེཝ་མ་བདེཝ་འདི་ཚུ་ག་དེ་སྦེ་ར་ཐོན་ཏེ་ཡོདཔ་ཨིན་ན་གི་སྐོར་ལས་ཏེ་ད་རྫོང་ཁག་གི་རྐྱེན་ངན་འཛིན་སྐྱོང་སྡེ་ཚན་གྱི་ཏེ་འགོ་དཔོན་ཚུ་དང་གཅིག་ཁར་ལུ་ཏེ་ལས་རིམ་ཅིག་ཏེ་དངོས་སུ་སྦེ་ཕུལ་མི་འདི་ཏེ་དེ་ཅིག་སྦེ་ད་ག་ར་གིས་ལེགས་ཤོམ་སྦེ་གསན་གསནམ་འོང་ནི་གི་རེ་བ་ཡོད། ཏེ་འདི་དང་གཅིག་ཁར་ལུ་ཏེ་ག་ར་ད་ད་རིས་ཏེ་ད་དུས་ཚོད་ཨ་ནི་གཅིག་ཁར་ལུ་ཏེ་ཐུགས་ཁར་བསྣམ་དགོཔ་དང་ཏེ་ཐུགས་དྲན་བསྟེན་དགོཔ་འདི་ཏེ་གཙོ་བོ་ར་དབྱར་གསུམ་ཆུ་ཡི་འཇིགས་པ་ཟེར་ཏེ་ཨ་ནི་སྦེ་སླབ་ནི་འདུག་ལགས། ཏེ་ཨ་ནི་འབདཝ་ད་ལུ་བྱཱར་ཆར་ཆུ་འབབ་པའི་གི་དུས་ཚོད་ཁར་ལུ་འབདཝ་ད་ལུ་ཏེ་ག་ར་ད་ཆུ་ལས་བརྟེན་ཏེ་གིས་སྦེ་སྟབས་བདེཝ་མ་བདེཝ་རྐྱེན་ངན་འདི་ཚུ་འབྱུང་ནི་གི་ཉེན་ཁ་སྦོམ་སྦེ་ར་ཡོད་ཟེར་ཞུ་ནི། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་ར་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གི་ཁ་ཐུག་ལས་ཏེ་སྔོན་བརྡ་འབདཝ་བཞིན་དུ་ར་ཏེ་ང་བཅས་མི་སེར་ཆ་ཁྱབ་ཀྱིས་ཏེ་དེ་དང་འཁྲིལ་འཁྲིལ་གྱི་ཏེ་ང་བཅས་ར་འབྱུང་བ་བཞི་གི་རྐྱེན་ངན་འདི་ཏེ་གནམ་ཐོན་ཁར་ཏེ་ག་གིས་སླབ་མ་ཤེས་མི་ཕོ་ཚོད་དཔག་མ་ཤེས་པའི་གི་ཏེ་ད་གནས་སྟངས་ཅིག་ཨིན་པས་ཟེར་ཞུ་ནི། ཨིན་རུང་ཏེ་ད་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གི་ཁ་ཐུག་ལས་ཏེ་དེ་བཟུམ་གྱི་ཏེ་ང་བཅས་ར་གནམ་གཤིས་སྔོན་བརྡ་འདི་ཚུ་འབད་དེ་གིས་སྦེ་ཏེ་དེ་དང་འབྲེལ་བའི་གི་སྟབས་བདེཝ་མ་བདེཝ་འདི་ཚུ་ཏེ་འབྱུང་ནི་ཨིན་མི་གི་ཉེན་བརྡ་འདི་ཚུ་འབདཝ་ད་ལུ་ཏེ་ག་ར་གིས་ཐུགས་དྲན་བསྟེན་གནང་ཟེར་བའི་གི་ཏེ་ང་ར་གི་ཁ་ཐུག་ལས་ཐུགས་ཀྱི་དྲན་གསོ་ཞུ་དོ་ཟེར་ཞུ་ནི་ཨིན་ལགས། ཏེ་ད་རུང་ཏེ་ཆུ་ཚོད་ཕྱེད་དང་ལྔ་ལུ་འབད་བ་ཅིན་གླུ་གཞས་གོང་འཕེལ་གྱི་ལས་རིམ་འདི་ཨིན། ཏེ་དེ་མ་རིང་ཚུན་ཚོད་ཏེ་ཐུགས་སྤྲོ་བའི་གི་གླུ་གཞས་དང་དེ་བཞིན་ལས་རིམ་ཚུ་རིམ་པ་བཞིན་དུ་སྦེ་ཕུལ་ཏེ་གིས་སྦེ་ཏེ་ད་རུང་བར་ན་ལས་ང་བཅས་ཀྱི་ཕུན་ཚོགས་གླིང་ཁྲོམ་སྡེ་གི་ཏེ་རྐྱེན་ངན་འཛིན་སྐྱོང་སྡེ་ཚན་དང་གཅིག་ཁར་ལུ་ཏེ་འབྲེལ་བ་འཐབ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ཕུན་ཚོགས་གླིང་གི་གནས་སྟངས་ཀྱི་སྐོར་ལས་སྦེ་ཏེ་ང་བཅས་ཀྱིས་ལས་རིམ་ཚུ་ཏེ་དུས་མཐུན་སྦེ་ཏེ་གིས་སྦེ་ཕུལ་འོང་ཟེར་ཞུ་ནི། ཏེ་ཨིན་རུང་ད་ལྟོ་ཚར་གཅིག་ས་གནས་ཁ་ལས་ཕར་ལས་རིམ་གསན་མི་ཚུ་ལུ་ཏེ་ཐུགས་སྤྲོ་བའི་གི་གླུ་གཞས་དང་གཞན་ལས་རིམ་ཚུ་འཕྲོ་མཐུད་དེ་སྦེ་གསན་གནང་། ཆེ་གི་ཤམ་བྷ་ལའི་ལུ་ཁྱིད་ན་མེད། ཁྱིད་ན་མེད། བསམ་གཏན་བུ་མོ་ཁྱོད་བཟུམ་ཁྱིད་ནི་ཡོད། བུ་ང་ཡང་བསམ་པ་རྫོགས་ནི་མེད། རྫོགས་ནི་མེད། སེམས་ཀྱི་ཧིང་ལས་ཁྱོད་ལུ་ཞུ་ནི་མེད། ཞུ་ནི་མེད། ལྟ་བའི་མིག་ཏོ་ཕྱི་ལས་བཙུམ་སྟེ་རུང་། མནོ་བའི་སེམས་ཀྱིས་ཁྱོད་ར་མཐོང་མེད་ས། ཤམ་བྷ་ལ་ལས་འོང་མི་ན་མི་ལུས་བཟུམ་ཁྱོད་ཀྱི་ཁྱིད་ན་མེད། ཁྱིད་ན་མེད། ཤམ་བྷ་ལ་ལས་འོང་བའི་ང་ཁྱོད་ང་དང་གཅིག་ཁར་ཁྱིད་ནི་ཨིན། ཁྱིད་ནི་ཨིན། ཤམ་བྷ་ལ་ལས་འོང་མི་ན་མི་ལུས་བཟུམ་ཁྱོད་ཀྱི་ཁྱིད་ན་མེད། ཁྱིད་ན་མེད། ད་ད་ལྟོ་རྒྱང་བསྒྲགས་ཀྱི་ལས་རིམ་གསན་མི་ཚུ་གིས་ཏེ་གླུ་གཞས་སྟག་ཤར་གཞོན་པའི་ཞལ་རས་ཟེར་མི་གླུ་གཞས་འདི་གོ་མ་ཁྲིད་སྟག་ཤར་གཞོན་པའི་སྐུ་གཟུགས་ཟེར་མི་གི་གླུ་གཞས་འདི་ཏེ་སྤྲོ་བ་ཆེ་ཏོག་ཏོ་སྦེ་དེ་ཅིག་སྦེ་གསན་ཚར་ཡི། དེ་དང་གཅིག་ཁར་ལུ་ད་ཆུ་ཚོད་ཕྱེད་དང་ལྔ་བདུན་དེ་སྦེ་ཡོད་ལགས། དེ་འབདཝ་ལས་ད་གླུ་གཞས་གོང་འཕེལ་གྱི་ལས་རིམ་ཨིན། ཏེ་དེ་ནང་ལུ་ཞབས་ཁྲ་འདི་ཉི་མ་བྱང་ཆུབ་གླིང་གི་ཟེར་མི་འདི་འབོད་སྒྲ་གི་གླུ་གཞས་འདི་གི་ཏེ་འབྱུང་ཁུངས་ཀྱི་སྐོར་ལས་རྒྱལ་གཞུང་འཆམ་དང་ཟློས་གར་སློབ་སྦྱོང་ལྟེ་བའི་གི་སློབ་དཔོན་པདྨ་བསམ་གྲུབ་དང་གཅིག་ཁར་ལུ་དྲི་ལན་གྱི་ལས་རིམ་ཅིག་བཟོ་ཡོད་མི་འདི་གསན་གནང་། བདུན་ཕྲག་ཨ་རྟག་ར་རྒྱང་བསྒྲགས་ཞུ་སྲོལ་ཡོད་པའི་གླུ་གཞས་གོང་འཕེལ་གྱི་ལས་རིམ་ཞུ་ནི་འགོ་བཙུགསཔ་དང་གཅིག་ཁར་ས་གནས་ཐེམ་ཐེ་ཁ་ལས་ཕར་རྒྱང་བསྒྲགས་དངོས་གསན་གྱི་ལས་རིམ་གསན་མི་ཡོངས་ལུ་ལས་རིམ་བཟོ་སྟེ་གིས་སྦེ་རྒྱང་བསྒྲགས་ཞུ་མི་པདྨ་གསལ་སྒྲོན་གྱིས་སྐུ་གཟུགས་བཟང་པོ་ཟེར་ཞུ་གེ། བདུན་ཕྲག་ཨ་རྟག་ར་གླུ་གཞས་གོང་འཕེལ་གྱི་ལས་རིམ་ནང་ལུ་ཞབས་ཁྲ་འདི་ཚུ་མ་འདྲཝ་མ་འདྲཝ་སྦེ་ང་བཅས་ཀྱིས་གདམ་འཐུ་འབད་དེ་གིས་སྦེ་དེ་གི་རྒྱབ་ཁུངས་ལོ་རྒྱུས་ཚུ་གི་སྐོར་ལས་ཞུ་དོ། དེ་བཟུམ་སྦེ་ར་ཏེ་ད་རེས་ཀྱི་གླུ་གཞས་གོང་འཕེལ་གྱི་ལས་རིམ་ནང་ལུ་ཡང་ཨ་ཞེ་དབང་མོ་གིས་བརྩམས་ཡོད་པའི་གླུ་གཞས་ཉི་མ་བྱང་ཆུབ་གླིང་གི་ཟེར་མི་གི་སྐོར་ལས་ཏེ་རྒྱལ་གཞུང་འཆམ་དང་ཟློས་གར་སློབ་སྦྱོང་ལྟེ་བ་གི་སློབ་དཔོན་པདྨ་བསམ་གྲུབ་དང་གཅིག་ཁར་དྲི་ལན་གྱི་ལས་རིམ་ཅིག་བཟོ་སྟེ་ཡོད་མི་འདི་རྒྱང་བསྒྲགས་ཞུ་ནི། སློབ་དཔོན་ལུ་ཞུ་བཞིན་དུ་ཏེ་ང་བཅས་ཀྱི་ལས་རིམ་ནང་ལུ་གྲལ་ཁར་གཏོགས་གནང་མི་འདི་ལུ་ག་ཅི་དེ་དགའ་ཚོར་ཡོད་ཟེར་ཞུ་གེ་ལགས། དང་པ་ར་ཏེ་ཨ་ཞེ་དབང་མོ་གིས་བརྩམས་གནང་ཡོད་མི་ཞབས་ཁྲ་ཉི་མ་བྱང་ཆུབ་གླིང་གི་ཟེར་མི་འདི་གི་ཏེ་གདངས་དབྱངས་འདི་ག་དེ་སྦེ་ཡོདཔ་ཨིན་ན་ཞབས་ཁྲ་འདི་གི་ཏེ་ཤོ་ལོ་ཀ་གཉིས་དེ་ཅིག་འཐེན་གནང་ཟེར་ཞུ་གེ་ལགས། ཉི་མ་བྱང་ཆུབ་གླིང་གི་གླིང་ཆུང་ན། ང་ལ་ཕྱི་མ་འདྲེན་པའི་བླ་མ་ཡོད། ང་ལ་ཕྱི་མ་འདྲེན་པའི་བླ་མ་ཡོད། ཕྱག་དང་མཆོད་པ་ཕུལ་ན་འདི་ལ་ཕུལ། དབང་དང་དངོས་གྲུབ་ཞུ་ན་འདི་ལས་ཞུ། དབང་དང་དངོས་གྲུབ་ཞུ་ན་འདི་ལས་ཞུ། ཉི་མ་ཤར་ཕྱོགས་གླིང་གི་གླིང་ཆུང་ན། ང་ལ་བདག་རྐྱེན་སྤྲོད་པའི་དཔོན་པོ་ཡོད། ང་ལ་བདག་རྐྱེན་སྤྲོད་པའི་དཔོན་པོ་ཡོད། ཅི་གསུང་བཀའ་བཞིན་སྒྲུབ་ན་འདི་ལུ་སྒྲུབ། དགའ་སྤྲོ་གླུ་མཆོད་ཕུལ་ན་འདི་ལུ་ཕུལ། དགའ་སྤྲོ་གླུ་མཆོད་ཕུལ་ན་འདི་ལུ་ཕུལ། ལགས་ལགས། ད་ཞུ་བཞིན་དུ་སློབ་དཔོན་གྱི་གསུང་སྐད་ལུ་འཁྲུལ་བ་ག་ནི་མེད་པར་ཏེ་ག་ནི་བ་ཧིང་ཏོང་ཏོ་སྦེ་འཐེན་གནང་ཡི། ག་ཅི་དེ་བཀའ་དྲིན་ཆེ་ཟེར་ཞུ་གེ་ལགས། ཏེ་ད་ཚིག་གི་སྐོར་ལས་ཅིག་གསུང་གནང་ལགས། ཏེ་ད་ཚིག་འདི་ཏེ་ཉི་མ་བྱང་ཆུབ་གླིང་གི་ཟེར་མི་ཞབས་ཁྲ་འདི་གི་ཏེ་ཚིག་འདི་ག་ཅི་གི་སྐོར་ལས་ཨིན་ན་ཏེ་ཚིག་གི་བཤད་པ་ཅིག་ཏེ་ཤོ་ལོ་ཀ་གཅིག་ཡང་ན་གཉིས་དེ་ཅིག་གི་བཤད་པ་ཅིག་གསུང་གནང་ཟེར་ཞུ་གེ་ལགས། ལགས་ལགས། ད་ཚིག་འབད་བ་ཅིན་ཉི་མ་བྱང་ཆུབ་གླིང་གི་གླིང་ཆུང་ན། ང་ལ་ཕྱི་མ་འདྲེན་པའི་བླ་མ་ཡོད་ཟེར། ཕྱག་དང་མཆོད་པ་ཕུལ་ན་འདི་ལ་ཕུལ། དབང་དང་དངོས་གྲུབ་ཞུ་ན་འདི་ལས་ཞུ་ཟེར། མ་པ་ཚིག་འདི་ཚུ་འདི་ང་བཅས་ཀྱི་ཕལ་ཚིག་ནང་ཡང་ལེགས་ཤོམ་སྦེ་ར་འདུག་པ་ལགས། ད་ཨ་ནི་འབདཝ་ད་ཚིག་འདི་ཕར་ཞུ་བའི་སྒང་ལས་ར་ཧ་གོ་ཚུགསཔ་ཟེར་ཞུ་ནི་སྦེ་ཨིན་ལགས། ཉི་མ་ཤར་ཕྱོགས་གླིང་གི་གླིང་ཆུང་ན། ང་ལ་བདག་རྐྱེན་སྤྲོད་པའི་དཔོན་པོ་ཡོད་ཟེར། ཅི་གསུང་བཀའ་བཞིན་སྒྲུབ་ན་འདི་ལ་སྒྲུབ། དགའ་སྤྲོ་ཕུན་སུམ་དགའ་སྤྲོ་གླུ་ཆེན་ཕུལ་ན་འདི་ལ་ཕུལ་ཟེར། ཏེ་ད་འདི་ཡང་མོ་ར་ལུ་བདག་རྐྱེན་གནང་བའི་གི་ཏེ་དཔོན་པོ་ཡང་ཡོད་ཟེར་མས་ལགས། དེ་འབདཝ་ད་ད་ལྟོ་ཉི་མ་བྱང་ཆུབ་འདི་ཧེ་མ་ཡར་སོང་ནུག་པ་སྨོ་ལགས། ཨ་ནི་འབད་ནི་འདི་ཏེ་ང་བཅས་བླམ་དང་འདི་ཚུ་གིས་འབད་བའི་སྒང་ལས་ཚིག་ཨ་ནི་སྦེ་བཏང་དགོངས་པ་སྦེ་བཏང་བའི་སྒང་ལས་དང་པ་ར་བླམ་ལུ་ཕུལ་དགོ་ནི་འདི་གིས་ཏེ་བྱང་ཆུབ་ལུ་འགྱོ་དགོ་མི་འདི་འདི་ལས་བརྟེན་ཏེ་མས་ཟེར་ཞུ་ནི་སྦེ་ཨིན་ལགས། དེ་ལས་ཉི་མ་ལྷོ་ཕྱོགས་གླིང་གི་གླིང་ཆུང་ན། ང་ལ་བྱམས་བརྩེས་བསྐྱངས་པའི་ཕ་མ་ཡོད་ཟེར། དྲིན་ལན་ཆོས་ཀྱིས་འཇལ་ན་འདི་ལ་འཇལ། གཏམ་སྙན་ཚིག་གསུམ་ཞུ་ན་འདི་ལུ་ཞུ་ཟེར། ད་ཕམ་འདི་ཚུ་ཏེ་གནམ་མེད་ས་མེད་ཀྱི་བྱམས་བརྩེ་བ་བསྐྱངས་མི་གི་ཕམ་ང་ར་ལུ་ཡོད་ཟེར་མས་ལགས། དྲིན་ལན་འདི་ཆོས་ཀྱིས་སྦེ་འཇལ་རུང་ཁོང་ལུ་འཇལ་ནི་ཟེར། ཨ་ནི་བཟུམ་གྱི་ཚིག་འདི་ཚུ་བརྩམས་ཏེ་གི་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། ལགས་ལགས། ད་ཨ་ཞེ་དབང་མོ་གིས་ཏེ་བརྩམས་མི་ཞབས་ཁྲ་འདི་ཚུ་འབད་བ་ཅིན་ཏེ་ག་ར་དམ་པའི་ཆོས་སྒྲུབ་དགོ་པའི་སྐོར་ལས་དང་ཏེ་ང་བཅས་ར་གི་མི་ཚེ་འདི་མི་རྟག་པའི་རང་བཞིན་ཅིག་ཨིན་ཟེར་ཏེ་ག་ར་ངེས་འབྱུང་སྐྱོ་ཤས་སྐྱེ་བའི་ཚིག་ཙང་ཙ་ར་མེན་སྨོ་ལགས། ཏེ་ད་ཨ་ནི་སྦེ་འབདཝ་ད་ལུ་ཏེ་ད་ཨ་ཞེ་དབང་མོ་གིས་བརྩམས་གནང་མི་འདི་སློབ་དཔོན་ཁྱོད་ར་གིས་ལེ་ཤ་ཅིག་ར་འཐེན་ནུག་ལགས་ཞབས་ཁྲ་འདི་ཚུ། ཏེ་ད་ཨ་ཞེ་དབང་མོ་འདི་ཏེ་འཇིག་རྟེན་རྐྱབ་སྟེ་བཞུགས་བཞུགསཔ་ཨིན་ན་ཡང་ཅིན་ཏེ་དམ་པའི་ཆོས་ཡང་དག་པ་ཅིག་མཛད་དེ་བཞུགས་བཞུགསཔ་ཨིན་ན་ཏེ་འདི་གི་སྐོར་ལས་ཅིག་གསུང་གནང་ཟེར་ཞུ་གེ་ལགས། ད་འདི་སྒང་ཏེ་དགུང་ལོ་ཆུང་ཀུ་སྦེ་བཞུགས་པའི་སྐབས་སུ་ལུ་ཏེ་ད་འཇིག་རྟེན་པ་སྦེ་ར་བཞུགས་ནུག་ཟེར་ཞུ་ནི་སྦེ་ཨིན་ལགས། ག་ཅི་སྨོ་ཟེར་བ་ཅིན་ང་བཅས་ཀྱི་སྐུ་པར་འདི་ཚུ་སྔོན་མ་གི་སྐུ་པར་འདི་ཚུ་མཇལ་འབདཝ་ད་ལུ་ང་བཅས་ར་གི་ན་བཟའ་འདི་ར་བཞེས་ཏེ་འདུག་པ་ལགས། དེ་ལས་ཡུདཔ་ཅིག་དགུང་ལོ་ཧ་ལམ་ཅིག་གི་ནང་ལུ་ལྷོད་པའི་སྒང་ལས་དེ་ལས་ཏེ་ན་བཟའ་འདི་ཚུ་ཡང་ཏེ་ང་བཅས་ར་ཆོས་ཀྱི་ན་བཟའ་འདི་གུ་ལུ་སོང་སྟེ་གི་སྦེ་ཏེ་ཨ་ནི་སྦེ་ཨིན་པས་ཟེར་ཞུ་ནི་སྦེ་ཨིན་ལགས། ད་འདི་སྒང་ཏེ་ད་དེ་ལས་ཚུར་འགོ་བཟུང་སྟེ་གི་སྦེ་ཏེ་ང་བཅས་ར་དམ་པའི་ཆོས་ཡང་དག་པ་སྦེ་ར་ཏེ་རྩ་བའི་བླམ་བསྟེན་ཏེ་གི་སྦེ་ར་སྒྲུབ་ནུག་ཟེར་ཞུ་ནི་སྦེ་ཨིན་ལགས། ཡོངས་སུ་སྦེ་ཏེ་ང་གིས་མཇལ་མ་ཚུགས་ཟེར་ཞུ་ནི་སྦེ་ཨིན། ལགས་ལགས། ཏེ་ད་ཨ་ནི་ཞབས་ཁྲ་འདི་ཏེ་ད་རེས་ནངས་པ་ཡོངས་གྲགས་ག་དེ་སྦེ་ཡོདཔ་ཨིན་ན་ད་ཏེ་ཚིག་གི་ཐད་ཁར་ལྷོདཔ་ད་ཏེ་རོགས་ཧེ་མ་འཐེན་ཡོད་མི་བཟུམ་སྦེ་ར་འཐེན་དོ་ཡོདཔ་ཨིན་ན་ཡང་ན་ཏེ་འགྱུར་བཅོས་དུམ་གྲ་རེ་མ་འབད་ག་ལགས། ལགས་ལགས། ཨ་ནི་ཉི་མ་བྱང་ཆུབ་གླིང་གི་འདི་ཡང་ང་གིས་དང་པ་ད་ཅི་ཞུ་དོ་བཟུམ་སྦེ་ར་ཨིན་ལགས། ཏེ་གནང་བ་འདི་ཚུ་ག་ར་རོགས་ཁོང་ར་ཡང་སྐུ་འཁོར་ཚུ་ལས་ར་ཞུ་ཡི་ལགས། ཞུ་འབད་ཞིནམ་ལས་དེ་ལས་དོ་རུང་འདི་ཡང་ང་གིས་རོགས་ཧེ་མ་མཁྱེན་མི་བདག་པོ་འདི་ཚུ་ལགས། དཔེར་ན་ང་བཅས་ར་སློབ་དཔོན་འདྲེན་མགོ་འདི་ཚུ་གནམ་མེད་ས་མེད་ད་རུང་སྔོན་མ་ལས་ཡང་ཏེ་གོང་མ་འདི་ཚུ་ཕྱག་ཞུ་ཞུ་འབད་ནི་འདི་ཁོང་གིས་ཀྲིག་ཀྲི་ཤེས་པས་པ་ལགས། ཨ་ནི་བཟུམ་འབད་ནི་འདི་ང་གིས་དང་པ་ར་ཁོང་གདམ་ཁ་རྐྱབ་སྟེ་གི་སྦེ་ཁོང་ལས་སྦེ་ཞིབ་འཚོལ་འབད་ཡི་ཟེར་ཞུ་ནི་སྦེ་ཨིན་ལགས། ད་ཁོང་ལས་ཕར་སློབ་དཔོན་འདྲེན་མགོ་དང་དེ་ལས་ང་བཅས་ར་ནཱ་ཨཔ་ཚེ་བརྟན་རྡོ་རྗེ་འདི་ཚུ་གཅིག་ཁར་འབྲེལ་བ་འཐབ། དེ་ལས་ཡི་གུ་གི་ཚིག་འདི་ཚུ་དང་དེ་ལས་ཨ་ནི་ཡི་གུ་དེབ་འདི་ཚུ་འདྲ་མཉམ་ག་མ་མཉམ་ག་འདི་ཚུ་ག་ར་ང་བཅས་ནཱ་ད་སློབ་དཔོན་ཧེ་མ་ཞིབ་འཚོལ་པ་སློབ་དཔོན་ཀུན་བཟང་གཤགས་མི་ང་བཅས་ཆ་ཁྱབ་སྦེ་འཛོམས་ཏེ་གི་སྦེ་བཟོ་ཡི་ཟེར་ཞུ་ནི་སྦེ་ཨིན། ལགས་ལགས། ཏེ་ད་ཨ་ནི་ཞབས་ཁྲ་འདི་ཏེ་སློབ་དཔོན་ཁྱོད་ར་གིས་རྐྱངམ་གཅིག་འཐེན་དོ་ཡོདཔ་ཨིན་ན་ཏེ་ཡང་ཅིན་གཡུས་སྒོ་སོ་སོ་ལས་ཕར་ཡང་ཏེ་ཧེ་མ་ལས་ར་འཐེན་སྲོལ་ཡོདཔ་ཨིན་ན་ཡང་ཅིན་ཏེ་ད་གཡུས་སྒོ་སོ་སོ་ལས་ཕར་འཐེན་སྲོལ་མེད་རུང་ཡང་ཏེ་ད་ད་རེས་ནངས་པ་ཏེ་ཞབས་ཁྲ་འཐེན་མི་ལེ་ཤ་ཅིག་འདུག་སྨོ་ཤིག་ལགས། ཏེ་ཨ་ནི་ཚུ་གིས་ག་དེ་སྦེ་ར་འཐེན་དོ་ཡོདཔ་ཨིན་ན་ཨ་ནི་གི་སྐོར་ལས་ཅིག་གསུང་གནང་ལགས། ད་ཨ་ནི་ཞབས་ཁྲ་ཉི་མ་བྱང་ཆུབ་གླིང་གི་འདི་ང་གིས་འབད་བ་ཅིན་ད་ཧེ་མ་འབད་བ་ཅིན་རོགས་དང་ཕུ་འབད་བ་ཅིན་འཐེན་ཏེ་འོང་ཟེར་མནོཝ་མས་ལགས། བར་ན་སྐབས་ཅིག་ལས་ང་བཅས་ད་རེས་ཀྱི་གནས་སྟངས་བཟུམ་ཅིག་ནང་འབད་བ་ཅིན་ག་གིས་ཡང་མ་འཐེན་པས་ཟེར་ཞུ་ནི་ཨིན་ལགས། ད་ཨ་ནི་འདི་ཚེ་ང་གིས་ཏེ་ཀི་དེབ་འདི་ཚར་ཅིག་ཞིབ་འཚོལ་ཅིག་འབད་འབད་དེ་ལས་ང་གིས་འཐེན་ཡི་ཟེར་ཞུ་ནི་སྦེ་ཨིན་ལགས། ལགས་ལགས། ཏེ་ད་ཨ་ནི་ཞབས་ཁྲ་ཉི་མ་བྱང་ཆུབ་གླིང་གི་ཟེར་མི་འདི་ཏེ་གདངས་འདི་ཏེ་ཨ་ཞེ་དབང་མོ་མོ་ར་གིས་ར་བརྩམས་བརྩམསཔ་ཨིན་ན་ཡང་ན་ཏེ་ཚིག་འདི་འབད་ས་ཨ་ཞེ་དབང་མོ་མོ་ར་གིས་བརྩམས་སྦེ་ཏེ་ཤུལ་ལས་གདངས་འདི་ཏེ་གཞན་མི་ཚུ་གིས་བཟོ་བཟོཝ་ཨིན་ན་ཨ་ནི་གི་སྐོར་ལས་ཅིག་ཏེ་ཞིབ་འཚོལ་རེ་མ་མཛད་ག་ལགས། གདངས་འདི་དེ་སྦེ་ར་ཨིན་མས་ལགས། ད་ང་གིས་གདངས་འདི་རོགས་ཕར་སློབ་དཔོན་འདྲེན་མགོ་ལས་སྦེ་ར་གོ་ཡི་ལགས། ཨ་ནི་གདངས་འདི་དེ་ལས་འདི་དང་གཅིག་ཁར་ད་གཞན་གྱིས་འབད་རུང་དེ་སྦེ་ར་གདངས་དེ་སྦེ་ར་ཨིན་ཟེར་དེ་སྦེ་གསུངས་དེས་ལགས། ད་ཨིན་དེ་འབད་རུང་ད་གདངས་འདི་ཐད་ཀར་དུ་ང་བཅས་ཀྱིས་ཕོག་ཅི་ག་ཟེར་བ་ཅིན་འདི་ཡང་ང་བཅས་ཀྱིས་ཞུ་མི་ཤེས་ལགས། ད་རུང་སྔོན་མ་རོགས་གསུང་འདི་ཚུ་ཨ་ནི་བརྩམས་གནང་བའི་སྐབས་སུ་ལུ་གདངས་ག་དེ་བཟུམ་ཅིག་གིས་བཟོ་གནང་གནངམ་ཨིན་ན་འདི་ཚུ་ཏེ་ང་བཅས་ཀྱིས་ཧ་མི་གོ་ཟེར་ཞུ་ནི་ཨིན་ལགས། ཨིན་རུང་ད་ལྟོ་ང་བཅས་ཀྱིས་གོ་མི་འདི་འདི་འབད་བ་ཅིན་ངེས་ཏིག་འདི་ར་ཨིན་ཟེར་དེ་སྦེ་སླབ་མས་ཟེར་ཞུ་ནི་ཨིན། ལགས་ལགས། ཏེ་ད་དྲི་བ་མཇུག་ཅིག་ཞུ་གེ་ལགས། ཏེ་ད་སློབ་དཔོན་ཁྱོད་ར་ཞབས་ཁྲ་འཐེན་མི་ཅིག་སྦེ་འབདཝ་ད་ལུ་ཏེ་འདི་ནང་དོ་ཉིད་ལས་ཞབས་ཁྲ་འབོད་སྒྲ་དང་གཞུང་སྒྲ་ལུ་གཙོ་བོ་བཏོན་སྡོད་མི་ཅིག་སྦེ་ཏེ་ཞབས་ཁྲ་གཞུང་སྒྲ་དང་འབོད་སྒྲ་ཟེར་བའི་སྒང་ལས་ཏེ་མང་ཤོས་ཅིག་སྔོན་བྱོན་རྒྱལ་བ་གོངམ་ཚུ་གིས་བརྩམས་བརྩམསམ་དང་ཏེ་གནམ་མེད་ས་མེད་བྱིན་རླབས་ཡོད་པའི་ཞབས་ཁྲ་ཚིག་འབད་རུང་ཏེ་གནམ་མེད་ས་མེད་ཧན་ཏོང་ཏོ་ལེགས་ཤོམ་ཡོད་མི་ཙང་ཙ་ར་འོང་མས་ལགས། ཏེ་ང་བཅས་ར་འབོད་སྒྲ་དང་གཞུང་སྒྲ་འབད་བའི་སྒང་ལས་ཨ་ནི་འབདཝ་ད་ལུ་ཏེ་ད་ཞབས་ཁྲ་ཨ་ནི་བཟུམ་འཐེན་ཞིབ་འཚོལ་གནང་སྟེ་དེ་བཟུམ་སྦེ་ར་ཏེ་སློབ་དཔོན་ཁྱོད་ར་གིས་ཏེ་སྙན་ཆ་དང་གཅིག་ཁར་འཐེན་སྦེ་དེ་སྦེ་ཡོངས་གྲགས་བཏང་འབདཝ་ད་ལུ་ཏེ་ད་སློབ་དཔོན་ཁྱོད་ར་གི་ཁ་ཐུག་ལས་བསམ་བཟོ་ཧིང་ཅིག་ག་དེ་སྦེ་ཡོད་ག་ཨ་ནི་གི་སྐོར་ལས་ཅིག་གསུང་གནང་ཟེར་ཞུ་གེ་ལགས། ལགས་ལགས། ད་ད་རེས་ནངས་པ་བཟུམ་སྦེ་རིག་གསར་དྲགོ་འདི་རང་གིས་འཐེན་གེ་ཟེར་སླབ་རུང་ཧེ་མ་ར་སྦྱང་བ་འབད་འབདཝ་མེད། དེ་ལས་དེ་བཟུམ་གྱི་ཉམས་མྱོང་ཅིག་ག་ནི་ཡང་མེད་འབདཝ་ད་ལུ་ཏེ་ད་ལྟོ་ལཱ་ཁག་འདུག་ལགས། མ་པ་སྤྲོ་བ་མེདཔ་འདི་འདི་མེན། ཨིན་རུང་ད་རང་ལོ་ན་རྒས་སུ་ཅིག་སྦེ་འགྱོ། ཏེ་དུས་ཚོད་ཨ་ནེམ་ཅིག་ཁར་ལྷོདཔ་ད་འདི་ཞབས་ཁྲ་འདི་ཚུ་ཏེ་གནམ་མེད་ས་མེད་མ་འདྲཝ་ཅིག་སྦེ་ར་འོང་མས་ཟེར་ཞུ་ནི་ཨིན་ལགས། ང་བཅས་ར་འཐེན་དེ་ལས་འདི་གུ་ལུ་ཚིག་འདི་གུ་ལུ་ནང་ན་ཞབས་ཁྲ་འདི་གི་ནང་ན་འཛུལ་ཏེ་གི་སྦེ་ཨ་ནི་སྦེ་འབདཝ་ད་འདི་གནམ་མེད་ས་མེད་ང་བཅས་ར་བློ་ར་བདེ་ཏོག་ཏོ། ད་འབདན་ང་གིས་ལེགས་ཤོམ་སྦེ་འཐེན་ཡི་སྨ་རེ་ཟེར་མི་གི་རང་གི་སེམས་ཁ་ལུ་ཨ་ནི་སྦེ་འོངམ་ད་ལུ་དགའ་ཚོར་ར་མ་འདྲཝ་ཅིག་འོང་མས་ཟེར་ཞུ་ནི་ཨིན་ལགས། ད་ཨ་ནི་འབད་ནི་འདི་གིས་ད་རང་ཨ་ནི་བཟུམ་ཞབས་ཁྲ་འཐེན་ཚུགས་པ་ཅིན་ད་ད་ཅི་ཞུ་དོ་བཟུམ་སྦེ་ནི་རང་གི་བསོད་ནམས་ཡང་གོམ་པ་བདུན་དུ་སྦེ་ར་སྤོ་འོང་ཟེར་ཞུ་ནི་སྦེ་ཨིན་ལགས། དེ་ལས་ག་ཐུབ་དགུ་ཐུབ་སྦེ་མེན་པར་ཞིན་ན་ཞབས་ཁྲ་ཨ་ནི་བཟུམ་གདམ་ཁ་རྐྱབ་སྟེ་གི་སྦེ་འཐེནམ་འདྲཝ་ཅིག་འབད་བ་ཅིན་ཚོར་བ་ཡང་གསར་ཟེར་ཞུ་ནི། དེ་ལས་མ་འོངས་པ་དང་ད་ལྟོ་ཏེ་ཤུལ་ལས་ང་བཅས་ར་འཆི་བའི་ལམ་དུ་ཏེ་འགྱོ་སྟེ་འབད་དེ་འབད་རུང་ཡང་དེ་ཚུ་འཐེན་ཏེ་གི་ལྷ་ཆོས་སྐྱོང་སྲུང་མ་འདི་ཚུ་ཐུགས་དགྱེས་ཀྱི་ཏེ་ང་བཅས་ར་ལུ་འབྲས་བུ་བསོད་ནམས་དང་འདི་ཚུ་ཏེ་བསགས་ར་བསགས་འོང་ཟེར་ཞུ་ནི་སྦེ་ཨིན་ལགས། ལགས་ལགས། ཏེ་ད་སློབ་དཔོན་ཁྱོད་ར་གིས་གསུང་དོ་བཟུམ་སྦེ་ར་ཨིན་ལགས། ཏེ་དང་པ་ཟེརཝ་ད་ལུ་ཏེ་ཞབས་ཁྲ་འདི་ཚུ་ཉན་མི་ཚུ་གི་སེམས་ཁ་ལུ་དགའ་བ་དང་ཏེ་ནང་པའི་ཆོས་དང་འབྲེལ་བ་ཡོད་མི་ཨིན་པ་ཅིན་ཏེ་རང་བཞིན་གྱིས་ངེས་འབྱུང་སྐྱོ་ཤས་སྐྱེ་ཚུགས་པའི་ཞབས་ཁྲ་གི་ཚིག་ཚུ་འཐེན་འབདཝ་ད་ལུ་ཏེ་ད་ལྟོ་སློབ་དཔོན་ཁྱོད་ར་གིས་གསུང་དོ་བཟུམ་སྦེ་རང་གི་རྒྱུད་ལུ་ཏེ་ཚོགས་བསག་ནི་དང་ཏེ་ཚོགས་བསགསཔ་ད་ར་རང་གི་བྱ་བ་ལམ་འགྲོ་འོང་ནི་ལུ་ཏེ་ཁེ་ཕན་སྦོམ་སྦེ་ར་འདུག་ཟེར་ཞུ་ནི། ཏེ་འདི་དང་གཅིག་ཁར་ད་རེས་ཀྱི་ཏེ་གླུ་གཞས་གོང་འཕེལ་གྱི་ལས་རིམ་ནང་ལུ་ཨ་ཞེ་དབང་མོ་གིས་བརྩམས་གནང་ཡོད་པའི་གླུ་གཞས་ཉི་མ་བྱང་ཆུབ་གླིང་གི་ཟེར་མི་གི་ཏེ་འབྱུང་ཁུངས་ཀྱི་སྐོར་ལས་སློབ་དཔོན་པདྨ་བསམ་གྲུབ་དང་གཅིག་ཁར་ཏེ་དྲི་ལན་གྱི་ལས་རིམ་འདི་ཏེ་ཅིག་སྦེ་མཇུག་བསྡུཝ་ཨིན་ཟེར་ཞུ་ནི་ལགས། ཏེ་འདི་དང་གཅིག་ཁར་ད་རེས་ཀྱི་ལས་རིམ་འདི་གིས་སྦེ་ཏེ་ཞབས་ཁྲ་ཉི་མ་བྱང་ཆུབ་གླིང་གི་ཟེར་མི་འདི་གི་སྐོར་ལས་ལེགས་ཤོམ་སྦེ་ར་མཁྱེན་གེ་སྨོ་མནོ་བའི་རེ་བ་ཡོད་ཟེར་ཞུ་ནི་ལགས། ཏེ་སློབ་དཔོན་ལུ་ཡང་ཞུ་བཞིན་དུ་ཏེ་ད་རུང་ཚར་གཅིག་ང་བཅས་ལས་རིམ་ནང་ལུ་གྲལ་ཁར་གཏོགས་གནང་མི་འདི་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་གེ་ལགས། ཏེ་ཤུལ་མ་གི་བདུན་ཕྲག་ནང་ལུ་ཏེ་གླུ་གཞས་གོང་འཕེལ་གྱི་ལས་རིམ་ལོག་ཞུ་ནི་འགོ་བཙུགསཔ་དང་གཅིག་ཁར་ག་ར་དང་གཟུགས་བཟང་སྦེ་མཇལ་ཚུགས་པའི་རེ་བ་ཡོད། བཀའ་དྲིན་ཆེ། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཏེ་ད་རེས་ཀྱི་གླུ་གཞས་གོང་འཕེལ་གྱི་ལས་རིམ་འདི་ཏེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་ཏེ་ད་རེས་གཟའ་པ་སངས་ཀྱི་ལས་རིམ་ཚུ་མངོན་སུམ་སྦེ་གོ་རིམ་སྒྲིག་སྟེ་སྦེ་རྒྱང་བསྒྲགས་ཞུ་བའི་བསྒང་ར་ཡོད་ཟེར་ཞུ་ནི་ལགས། ཏེ་དེ་དང་གཅིག་ཁར་ལུ་ད་ད་ཅི་ཞུ་དོ་བཟུམ་སྦེ་ཏེ་ད་ཅི་ང་བཅས་ར་ད་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གི་ཁ་ཐུག་ལས་ཏེ་ཉིནམ་གཉིས་དེ་ཅིག་ཏེ་ད་ལྷོ་ཕྱོགས་རྫོང་ཁག་ཚུ་ནང་ལས་མར་ད་ཆརཔ་ཤུགས་སྦེ་ཏེ་རྐྱབ་ནི་ཨིན་པའི་གི་ཁར་ལུ་ཏེ་ཆརཔ་ལས་བརྟེན་ཏེ་གིས་སྦེ་ཏེ་ས་རུད་དང་ཆུ་རུད་འདི་ཚུ་ཐོན་ནི་ཨིན་མི་གི་ཉེན་བརྡ་ཏེ་འབདཝ་བཞིན་དུ་ཏེ་ད་ག་ར་གིས་མ་མཁྱེན་མི་ལགས། ཏེ་ང་བཅས་ཀྱི་མི་སྡེ་དང་ཡུལ་འདི་ཚུ་ཟེར་ནི་མེད། དེ་ལས་ཏེ་ང་བཅས་ར་ད་བརྡ་བརྒྱུད་ལས་ཁང་འདི་ཚུ་ཟེར་མ་ཟེར་མི་ཏེ་ག་ར་གི་ནང་ལས་ཕར་ཏེ་ད་རེས་ཏེ་ང་བཅས་ར་ཕུན་ཚོགས་གླིང་ཁྲོམ་སྡེ་གི་ནང་ལུ་ཡང་ཏེ་ད་ཆརཔ་ཤུགས་སྦེ་རྐྱབ་མི་ལུ་བརྟེན་ཏེ་གིས་སྦེ་ཏེ་དེ་ནང་ལུ་ད་ཆུ་རུད་འདི་ཚུ་ཏེ་ཐོན་ཡོད་པའི་གི་ཏེ་ད་པར་དང་དེ་ལས་ཏེ་ད་གློག་བརྙན་མཐོང་སྣང་འདི་ཚུ་ཏེ་ད་ལེ་ཤ་ཅིག་ར་ཏེ་ང་བཅས་ར་མི་སྡེ་བརྡ་བརྒྱུད་ཚུ་ནང་ལས་ཕར་ཡང་ཏེ་ལེ་ཤ་ཅིག་ར་བཙུགས་ཏེ་གིས་སྦེ་འདུག་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ད་སྤྱིར་བཏང་གི་ཏེ་ང་བཅས་ར་ད་མི་སེར་ཆ་ཁྱབ་ཏེ་དེ་བཟུམ་གྱི་ཏེ་ད་སྟབས་མ་བདེཝ་རེ་ཏེ་ཐོན་སྦེ་འབདཝ་ད་ལུ་ཏེ་ལ་ལུ་ཝའི་ག་དེ་སྦེ་ཨིན་ན་ད་སྟབས་མ་བདེཝ་སྦོམ་སྦེ་ར་ཐོན་ཐོནམ་འདྲས་མེན་ན། ག་དེ་སྦེ་མིའི་ཚེ་སྲོག་དང་ཏེ་རྒྱུ་དངོས་ཚུ་ལུ་གནོད་སྐྱོན་སྦོམ་སྦེ་ར་ཏེ་རྐྱབ་དོ་མེན་ན་ཟེར་བའི་གི་ཏེ་ཐུགས་ཚ་གྱང་བཞེས་ཏེ་ད་ཐུགས་རྣམ་རྟོག་ཟ་སྟེ་གིས་སྦེ་ཏེ་བཞུགས་མི་ཡོདཔ་འོང་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ཏེ་སྤྱིར་བཏང་གི་ཏེ་ང་བཅས་ར་ད་ཕུན་ཚོགས་གླིང་ཁྲོམ་སྡེ་གི་ནང་ལུ་ཏེ་ད་རེས་ཀྱི་ཆརཔ་ལས་བརྟེན་ཏེ་གིས་སྦེ་ཏེ་གནོད་སྐྱོན་འདི་ཚུ་ག་དེ་སྦེ་ར་རྐྱབ་སྟེ་ཡོད་ག། ཏེ་ད་རེས་ད་མར་ད་རྐྱེན་ངན་འདི་ཚུ་ཏེ་ནཱ་ལས་ཕར་ལེ་ཤ་ཏེ་ད་སྟབས་མ་བདེཝ་སྦོམ་མི་འབྱུང་ནི་གི་དོན་ལས་ཏེ་ད་ང་བཅས་ར་ རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། ཨོསི་ཊྲེ་ལི་ཡ་གིས་ཏེ་བཅོས་ཐབས་ཆ་མེད་འགྱོ་མི་འབྲུག་མི་100ལྷགཔ་ཅིག་གི་ཏེ་ཁྱད་རིག་འཛིན་སྐྱོང་སྤེལ་ཁང་ལུ་གསོ་བའི་ཉེན་བཅོལ་གྱི་ཏེ་འཐུས་ཚུ་ལོག་བྱིན་དགོ་པའི་སླབ་དོ་ཡོདཔ་ཨིན་མས། འཇིགས་མེད་རྣམ་རྒྱལ་དབང་ཕྱུག་སུ་པར་ཕེབ་ལེབ་ཀྱིས་རྒྱལ་ཁབ་ནང་ལུ་འཕྲུལ་རིག་བཟོ་སྐྲུན་ལས་རིམ་ཐེངས་19པ་དེ་འགོ་འདྲེན་འཐབ་ནི་གི་དོན་ལས་གྲ་སྒྲིག་འབད་བའི་བསྒང་ར་འདུག། ད་གནས་ཚུལ་ཁ་གསལ། ཨོསི་ཊྲེ་ལི་ཡ་གིས་བཅོས་ཐབས་ཆ་མེད་འགྱོ་མི་འབྲུག་མི་ངོམ་100ལྷགཔ་ཅིག་གི་ཏེ་ཁྱད་རིག་འཛིན་སྐྱོང་སྤེལ་ཁང་ཟེར་མི་ཤེས་རིག་འཕྲོད་བསྟེན་ལས་སྡེ་གིས་ཁོང་ལུ་ཏེ་གསོ་བའི་ཉེན་བཅོལ་གྱི་འཐུས་ཚུ་ལོག་བྱིན་མ་བཏུབ་ཟེར་ཉེས་འཛུགས་བཀལཝ་ཨིན་མས། ཏེ་ཁོང་ཆ་ཁྱབ་ཀྱིས་ན་ཧིང་སྤྱི་ཟླ་12པའི་ནང་ལས་ར་ལས་སྡེ་འདི་ལུ་འཐུས་ཚུ་ལོག་དགོ་པའི་སླབ་ཡོད་རུང་བྱིན་མ་བཏུབ་པར་ཡོདཔ་ལས་གནད་དོན་འདི་ཁྲིམས་ཀྱི་འདུན་སར་བསྐྱལ་ནི་སྦེ་ཡོད་ཟེར་བཤད་ཅི། ཏེ་ཨིན་རུང་ལས་སྡེ་འདི་གི་བཀོད་ཁྱབ་གཙོ་འཛིན་འགོ་དཔོན་གྱིས་སླབ་མི་ནང་སྟབས་མ་བདེཝ་དེ་ལས་བྱེདཔ་གསུམ་གྱིས་ཏེ་མ་དངུལ་ཚུ་ལོག་སྤྱོད་འབད་བའི་གི་ཤུལ་མ་ཐོན་ཡོདཔ་ལས་ཁོ་གིས་རྩོད་གཞི་འདི་ཏེ་ཁྲིམས་ཀྱི་འདུན་ས་ལུ་བསྐྱལ་ཏེ་ཡོདཔ་ཨིན་མས། ཏེ་དེ་གི་སྐོར་ལས་ཀུན་བཟང་ལྷ་སྒྲོན་གྱིས་སྙན་ཞུ་འབད་མི་ནང་། ཁྱད་རིག་འཛིན་སྐྱོང་སྤེལ་ཁང་ནང་ལས་ཞབས་ཏོག་ལེན་མི་114གིས་ན་ཧིང་སྤྱི་ཟླ་12པའི་ནང་ཨོསི་ཊྲེ་ལི་ཡ་ལུ་ཤེས་ཡོན་སྦྱང་པར་འགྱོ་ནི་གི་དོན་ལས་བཅོས་ཐམ་ཚུ་བཟོ་ནི་འགོ་བཙུགས་ནུག། དེ་སྒང་ཁོང་མང་ཤོས་ཅིག་ར་ལས་སྡེ་དེ་གི་ལས་རིམ་དང་འཁྲིལ་ཏེ་བཅོས་ཐམ་དེ་ཡོངས་གྲགས་ལུ་ཨའི་ཨེལཊསི་ཟེར་མི་རྒྱལ་སྤྱིའི་ཨིང་ལིཤ་བརྟག་དཔྱད་ཀྱི་ཆོས་རྒྱུགས་དེ་བཀོད་མ་དགོཔ་སྦེ་བཟོ་བཅུག་སྟེ་ཡོདཔ་ཨིན་མས། ཏེ་ཁོང་ལ་ལུ་ཅིག་གིས་བཅོས་ཐམ་ཚུ་ཐོབ་ཡོད་རུང་མང་ཤོས་ཅིག་ལུ་ར་ཆ་མེད་སོང་ཡོདཔ་ཨིན་མས། དེ་གི་ཤུལ་ལས་ཁོང་ཆ་ཁྱབ་ཀྱིས་འཐུས་ཚུ་ལོག་བྱིན་དགོ་པའི་སླབ་ཡོདཔ་ད་དེ་ཡང་མི་ངོམ་རེ་ལུ་དངུལ་ཀྲམ་86,000ལྷགཔ་རེ་གིས་རྩིས་ཨིན་མས། དེ་ཡང་ཡོངས་བསྡོམས་ལུ་དངུལ་ཀྲམ་ས་ཡ་དགུ་དང་འབུམ་བདུན་ལྷགཔ་ཅིག་ཐོན་དོ་ཡོདཔ་ཨིན་མས། ཏེ་ཁོང་ཆ་ཁྱབ་ཀྱིས་ཧེ་མའི་ཟླཝ་དྲུག་གི་རིང་འཐུས་ཚུ་ལོག་བྱིན་དགོ་པའི་སླབ་ཡོད་རུང་ད་ལྟོ་ཚུན་ཚོད་ལས་སྡེ་དེ་གིས་ག་ནི་ཡང་འབད་འབདཝ་མེདཔ་ཨིན་མས། ང་བཅས་ཀྱིས་ཨིན་ཤུ་རེནསི་ཕི་བཏབ་མི་འདི་ཏེ་ང་བཅས་ཀྱིས་རི་ཕཱནཌ་མ་ཐོབ་པར་ད་ཧ་ལམ་ལོ་ལང་དོ་ཟེར་ཞུ་དོ་ལགས། ད་ཨ་ནི་ང་བཅས་ཀྱིས་རི་ཕཱནཌ་འདི་ལེན་ནི་སྦེ་ང་བཅས་ཀྱིས་IPMS གི་ཨོ་ཕིསི་ནང་ལུ་ག་དེམ་ཅིག་བཅར་རུང་ར་ང་བཅས་ཀྱིས་བཙུགས་བཙུགསཔ་མེད་དེ་རུང་ཏེ་ཁོང་གིས་རི་ཕཱནཌ་རེ་མ་བཏུབ་ལས་ཏེ་ང་བཅས་ཀྱིས་ག་དེ་སྦེ་རྐྱབ་རུང་ར་ཁོང་གིས་ང་བཅས་ལུ་རི་ཕཱནཌ་བྱིན་མ་བཏུབ་ཟེར་ཞུ་དོ་ལགས། ཨིན་ཅི་ཏེ་རང་ཕམ་ཉམ་ཆུང་གི་མི་ཅིག་ཨིན་རུང་ཡང་ཡོདཔ་རང་ལས་ཏེ་མེདཔ་མི་ལུ་འཚོལ་ཏེ་གི་སྦེ་ཏེ་ད་བང་ཀི་བཟོ་སྟེ་གི་སྦེ་ཨ་ནི་བཟུམ་སྦེ་བུ་ལོན་གནམ་མེད་ས་མེད་བཟོ་སྟེ་གི་སྦེ་ཏེ་དེམ་སྦེ་འབདཝ་ད་ལུ་ཏེ་ད་མཇུག་མཐའ་མཇུག་ནང་ལྷོདཔ་ད་ད་ཨ་ནི་བཟུམ་མའི་གི་གོ་སྐབས་རེ་ཐོབ་པ་ཅིན་མནོ་སྟེ་གི་འབདཝ་ད་ལུ་མ་ཐོབ། དེ་ལས་ཏེ་ད་བུམོ་འདི་མར་འགྱོ་ནི་གོ་སྐབས་མ་ཐོབ་པའི་ཁར་ལུ་ཏི་རུ་དེ་ལོག་ཐོབ་ནི་མེད་པའི་སྒང་ལས་ཏེ་ད་ང་ནཱ་ཁོང་གི་ཨོ་ཕིསི་ནང་ལུ་ཚར་ལེ་ཤ་ར་འགྱོ་ཡི་ལགས། ཏེ་ད་ཀོལ་ལེ་ཤ་ར་བཏང་ཡི། ཨིན་ཤུ་རེནསི་དང་ཊིའུ་ཤཱན་ཕི་གཉིས་ཆ་ར་མ་ཐོབ་མི་ང་གི་མཚམས་ཨིན་ཟེར་ཞུ་ནི་སྦེ་ཨིན་ལགས། ཟླཝ་བདུན་དེ་ཅིག་འགྱོ་དོ་ཟེར་ཞུ་ནི་སྦེ་ཨིན་ལགས། མོ་ར་ཕམ་གཉིས་ཆ་ར་མེད། དེ་ལས་ཐོབ་པ་ཅིན་ག་ར་འབད་རུང་ཨ་ཙི་ཅིག་དྲག་འོང་ཟེར་མནོ་སྟེ་ཏེ་ང་ར་གིས་རྩ་འགེངས་ཕར་ལས་སྐྱེལ་ཚུར་ལས་སྐྱེལ་ཏི་རུ་འདི་ཚུ་བཏབ་མཐའ་མ་ལུ་ཏེ་ལོག་རེ་མ་བཏབ་པའི་སྒང་ལས་ཏེ་ཨ་ཙི་ཅིག་བཟའ་རུང་གཅིག་མེད་ཉལ་རུང་གཉིས་མེད་ཨ་ནི་སྦེ་སྡོད་དགོཔ་བྱུང་ཟེར་ཟེར་ཞུ་ནི་སྦེ་ཨིན་ལགས། དེ་དང་གཅིག་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱིས་སླབ་མིའི་ནང་ལས་བྱེདཔ་གསུམ་གྱིས་ལས་སྡེ་གི་མ་དངུལ་ཚུ་ཁོང་རའི་ཁེ་ཕན་གྱི་དོན་ལས་ལོག་སྤྱོད་འབད་དེ་འདུག་ཟེར་ཨིན་མས། དེ་གིས་སྦེ་གནད་དོན་འདི་ལས་བརྟེན་ལས་སྡེ་གི་མིང་གཏམ་འདི་མེདཔ་བཏང་སྟེ་ཡོདཔ་ལས་ཞབས་ཏོག་ལེན་མི་དང་ལས་བྱེདཔ་དེ་ལས་བགོ་བཤའ་འཆང་མི་ཚུ་གིས་ཁོང་གི་ལས་སྡེ་ལུ་བློ་གཏད་མ་ཚུགསཔ་སྦེ་འགྱོ་སྟེ་ཡོད་ཟེར་བཤད་ཅི། ཏེ་ཁོ་གིས་སླབ་མིའི་ནང་ལས་བྱེདཔ་གསུམ་དེ་གིས་ཞབས་ཏོག་ལེན་མི་ཚུ་ལུ་ཕྱི་རྒྱལ་གྱི་གསོ་བའི་ཉེན་བཅོལ་གྱི་འཐུས་ཚུ་ཁོང་རའི་དངུལ་རྩིས་ཀྱི་རྩིས་ཁྲ་ནང་བཙུགས་བཅུག་ནུག་ཟེར་ཨིན་མས། ཤུལ་ལས་ཞབས་ཏོག་ལེན་མི་གི་བཅོས་ཐམ་ཚུ་ཆ་མེད་འགྱོ་བའི་སྐབས་གཙུག་ལག་སློབ་སྡེ་ཚུ་གིས་འཐུས་ཚུ་ལོག་ཁོང་རའི་རྩིས་ཁྲ་ནང་བཙུགས་བྱིན་ནུག་ཟེར་ཨིན་མས། དེ་གིས་སྦེ་བཀོད་ཁྱབ་གཙོ་འཛིན་འགོ་དཔོན་དེ་གིས་ལས་བྱེདཔ་གསུམ་གྱི་རྩོད་གཞི་དེ་ཧེ་མའི་བདུན་ཕྲག་ནང་ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་ལུ་བསྐྱལ་ནུག། ཏེ་རྩོད་གཞི་དེ་གི་ཐད་ཁར་ལྟ་གིན་སྙན་གསན་དེ་གཟའ་མིག་དམར་གྱི་ཚེ་འགོ་འདྲེན་འཐབ་ཡོདཔ་ད་དེ་སྒང་ལས་བྱེདཔ་གཅིག་རྐྱངམ་ཅིག་འོང་ཡོདཔ་ཨིན་མས། དེ་བཟུམ་སྦེ་བཀོད་ཁྱབ་གཙོ་འཛིན་འགོ་དཔོན་དེ་གིས་གནད་དོན་དེ་ངན་ལྷད་བཀག་སྡོམ་ལྷན་ཚོགས་ལུ་སྙན་ཞུ་འབད་ཡོདཔ་ཨིན་མས། ཨིན་རུང་ཞབས་ཏོག་ལེན་མི་ཚུ་གིས་ལས་སྡེ་དེ་གི་བདག་སྐྱོང་དང་འབྲེལ་བའི་གནད་དོན་ཚུ་ལུ་གཞི་མ་བཞག་པར་རྩོད་གཞི་སོ་སོ་ཅིག་བཙུགས་ནི་སྦེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ཐིམ་ཕུག་བ་བི་ས་གི་མགྱོགས་ལམ་ཁ་ལུ་ཏེ་ཁ་ཙ་སྣུམ་འཁོར་ཅིག་གིས་སྐྱེས་ལོ་57ལང་མི་ཨམ་སྲུ་ཅིག་ཐུག་བཀོ་བའི་ཤུལ་ལུ་གྱོངས་སོཔ་ཨིན་མས། ཏེ་རྐྱེན་ངན་དེ་ཕྱི་རུ་ཆུ་ཚོད་7་དེ་ཅིག་ཁ་ལུ་ཚེ་འདས་ཨམ་སྲུ་དེ་ལམ་རྐེདཔ་བཏོག་འགྱོ་ནི་གི་རྩིས་རྐྱབ་པའི་གི་སྐབས་ལུ་བྱུང་ནུག། ཏེ་གནས་ཚུལ་བྱུང་ཁུངས་དང་འཁྲིལཝ་ད་ལུ་ཨམ་སྲུ་དེ་གིས་ལམ་རྐེདཔ་བཏོག་འགྱོ་ས་གི་ཏེ་ས་གོ་ནང་ལས་མེན་པར་ས་གོ་གཞན་ཅིག་ཁ་ལས་འགྱོ་ནུག་ཟེར་ཨིན་མས། ཏེ་ཁྲིམས་སྲུང་འགག་པ་གིས་དེད་གཡོགཔ་དེ་དོ་དམ་ནང་ལུ་བཞག་སྟེ་ཡོདཔ་ད་ད་རེས་གནད་དོན་དེ་ཞིབ་དཔྱད་འབད་བའི་བསྒང་འདུག། ཕུན་ཚོགས་གླིང་ལུ་ཆརཔ་མ་ཆད་པར་རྐྱབ་མི་དེ་གིས་ཏེ་ཏུར་ས་ལུ་ཡོད་པའི་རྒྱལ་ཡོངས་ཁྱིམ་བཟོ་གོང་འཕེལ་གྱི་སྡོད་ཁྱིམ་གྱི་ས་གོ་ནང་ལུ་ཆུ་རུད་ཅིག་ཐོན་ནུག། ཏེ་རྐྱེན་ངན་དེ་ད་ས་དྲོ་པ་ཆུ་ཚོད་5:40དེ་ཅིག་ཁ་ལུ་བྱུང་ཡོདཔ་ད་ཏེ་དེ་ཡང་ཉེ་འདབས་ལུ་ཡོད་པའི་རོང་ཆུ་དེ་འདྲེས་ཏེ་ཁྱིམ་ཚུ་ནང་ལས་ཕར་འཛུལ་ཡོདཔ་ཨིན་པས། ཏེ་དེ་གིས་སྦེ་རྒྱལ་ཡོངས་ཁྱིམ་བཟོ་གོང་འཕེལ་གྱི་སྒྲིང་ཁྱིམ་11དང་ཏེ་སྒེར་གྱི་སྒྲིང་ཁྱིམ་གཉིས་ཀྱི་འོག་ཐོག་ལུ་གནོད་སྐྱོན་རྐྱབ་ཡོད་རུང་ མིའི་ཚེ་སྲོག་ལུ་བར་ཆད་རྐྱབ་ཡོད་པའི་སྙན་ཞུ་འདི་མེདཔ་ཨིན་མས། ཏེ་ཁྲོམ་སྡེ་དང་ཁྲིམས་སྲུང་འགོ་དཔོན་ཚུ་དང་འཁྲིལཝ་ད་ལུ་གནས་སྟངས་འདི་སྐྱོ་དྲགས་ཐལ་མི་བཅུག་ནི་གི་དོན་ལུ་ཏེ་དགོས་མཁོ་བའི་དང་ལེན་ཚུ་འབད་དེ་ཡོད་ཟེར་བཤད་ཅི། ཏེ་དེ་བཟུམ་སྦེ་ས་གནས་ཀ་ཝེ་ཊ་ལུ་ཡང་ཏེ་ད་ས་དྲོ་པ་ཆུ་ཚོད་8དེ་ཅིག་ཁར་ལུ་ཆུ་རུད་ཅིག་ཐོན་མི་འདི་གིས་སྣུམ་འཁོར་ཅིག་ཆག་འབག་ནུག། ཏེ་ད་རུང་ཨ་མོ་ཆུ་དེ་ཧ་ལམ་བྲལ་ཏེ་ཡོདཔ་ལས་སྣུམ་འཁོར་བཞག་ས་གི་སྒྲིང་ཁྱིམ་ལུ་ཉེན་ཁ་ཡོད་མི་ལུ་བརྟེན་ཏེ་དབང་འཛིན་ཚུ་གིས་ཏེ་སྒྲིང་ཁྱིམ་འདི་ནང་བཞག་མི་སྣུམ་འཁོར་ཚུ་དེའི་འཕྲོ་ལས་ར་ཏེ་ཉེན་སྲུང་གི་ས་གོ་ནང་ལུ་བདའ་འགྱོ་དགོ་པས་སླབ་སྟེ་འདུག། ཏེ་དེ་བཟུམ་སྦེ་གསར་སྤང་ཆུ་བཟང་སྒང་རྒེད་འོག་ལྕགས་ས་མཁར་གཡུས་ཚན་གྱི་ནང་ལུ་ཡོད་པའི་སྒེར་གྱི་རྡོ་ཀྲུམ་ས་གི་འཕྲུལ་ཁང་གི་མཛོད་ཁང་དང་ཡིག་ཚང་དེ་དི་ཝར་གཙང་ཆུ་འདི་མའུ་གཙང་ཆུ་ལུ་གོང་མི་དང་འཛོམས་ཏེ་སྦེ་ཏེ་ཆུ་རུད་ཐོན་པའི་གི་ཤུལ་ལུ་ཆག་འབག་ཡོདཔ་མ་ཚད་སྣུམ་འཁོར་ཊི་པར་ཊཱག་ཅིག་ཡང་གཙང་ཆུ་ནང་ལུ་ཐིམ་ནུག། ཏེ་དེ་དང་གཅིག་ཁར་ལུ་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་འཁོར་ལམ་ལེ་ཤ་ཅིག་ར་བསུབས་ཏེ་ཡོད་པའི་གི་སྙན་ཞུ་སྤེལ་ཏེ་འདུག། འཇིགས་མེད་རྣམ་རྒྱལ་དབང་ཕྱུག་སུ་པར་ཕེབ་ལེབ་ཀྱིས་ཏེ་རྒྱལ་ཁབ་ནང་ལུ་དུས་སྟོན་སྦོམ་ཤོས་ཅིག་ཨིན་མི་འཕྲུལ་རིག་བཟོ་སྐྲུན་ལས་རིམ་ཐེངས་19པ་འདི་འགོ་འདྲེན་འཐབ་ནི་གི་དོན་ལས་གྲ་སྒྲིག་འབད་བའི་སྒང་འདུག། ཏེ་དུས་སྟོན་འདི་གི་དོན་ལས་སུ་པར་ཕེབ་ལེབ་འདི་གིས་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་དང་མཉམ་འབྲེལ་འབད་དེ་རྒྱལ་ཡོངས་སློབ་ཕྲུག་བཟོ་སྐྲུན་གྱི་འགྲན་བསྡུར་ལས་རིམ་ཅིག་འགོ་འདྲེན་འཐབ་ནུག། ཏེ་འགྲན་བསྡུར་འདི་ནང་ལས་སྡེ་ཚན་དྲག་ཤོས་12གདམ་ཁ་རྐྱབ་སྟེ་ཡོདཔ་ད་ཁོང་ཆ་ཁྱབ་ཀྱིས་བཟོ་སྐྲུན་བརྒྱུད་དེ་རྩ་གཞུང་ཟེར་བའི་གི་བརྗོད་དོན་དང་འབྲེལ་བ་ཡོད་མི་དེ་འཕྲུལ་རིག་ཚུ་བཟོ་སྐྲུན་འབད་དགོ་ནི་ཨིན་མས། ཏེ་དེ་གི་སྐོར་ལས་ཤེས་རབ་རྡོ་རྗེ་གིས་སྙན་ཞུ་འབད་མི་ནང་། དུས་ཅི་སྤྱི་ཟླ་4པའི་ནང་སློབ་དཔོན་400ལྷགཔ་ཅིག་ལུ་རྒྱལ་ཡོངས་སློབ་ཕྲུག་བཟོ་སྐྲུན་འགྲན་བསྡུར་གྱི་དོན་ལས་སྦྱོང་བརྡར་ཚུ་བྱིན་ཡོདཔ་ད་དེ་ཁར་ཁོང་ཆ་ཁྱབ་ལུ་འཕྲུལ་རིག་བཟོ་སྐྲུན་གྱི་སྐོར་ལས་གོ་བ་བརྡ་སྤྲོད་ཚུ་འབད་ནུག། ཏེ་འགྲན་བསྡུར་འདི་གི་དོན་ལུ་རྒྱལ་ཁབ་ནང་འཁོད་ཀྱི་སློབ་གྲྭ་52ནང་ལས་གྲོས་འཆར་100ལྷགཔ་ཅིག་ལྷོད་ཡོད་རུང་སྡེ་ཚན་དྲག་ཤོས་12གདམ་ཁ་རྐྱབ་མི་དང་བསྟུན་ད་རེས་སྡེ་ཚན་འདི་ཚུ་གིས་ཉེ་འདབས་ཀྱི་བཟོ་སྐྲུན་ཁང་ཚུ་ནང་འགྱོ་སྟེ་འཕྲུལ་རིག་ཚུ་བཟོ་བའི་སྒང་ར་ཡོདཔ་ཨིན་མས། ལུང་བསྟན་ཕུག་འབྲིང་རིམ་སློབ་གྲྭ་བར་མའི་སྡེ་ཚན་གྱིས་ཐིམ་ཕུག་ལུ་ཡོད་པའི་འཇིགས་མེད་རྣམ་རྒྱལ་དབང་ཕྱུག་སུ་པར་ཕེབ་ལེབ་ནང་བདུན་ཕྲག་མ་ལངམ་ཅིག་གི་རིང་ལཱ་ཚུ་འབད་བའི་ཤུལ་མ་3Dགི་དོན་ཧིང་གི་དཔེ་ཅིག་བཟོ་སྟེ་འདུག། ཏེ་འཐུས་མི་བཞི་ཡོད་པའི་སྡེ་ཚན་འདི་གིས་བཟོ་སྐྲུན་འདི་ལས་བརྟེན་སློབ་དཔོན་དང་སློབ་ཕྲུག་གཉིས་ཆ་ར་ལུ་ལྷབ་སྦྱང་གི་གནས་སྟངས་འདི་འཇམ་ཏོག་ཏོ་འགྱོ་བའི་རེ་བ་ཡོད་ཟེར་བཤད་ཅི། Our idea mainly ང་བཅས་ཀྱི་བཟོ་བཀོད་འདི་གཙོ་བོ་ར་ཁྲག་སྦྱིན་གྱི་སྐོར་ལས་ཨིན། ཏེ་ཁྲག་སྦྱིན་གྱི་དོན་ཚན་འདི་ཡང་སློབ་ཕྲུག་ཚུ་གི་དོན་ལས་ལཱ་ཁག་ཅིག་ཨིན། དེ་གིས་སྦེ་ང་བཅས་ཀྱིས་དེ་བཟུམ་གྱི་དཔེ་གཟུགས་ཅིག་བཟོ་བའི་སྒང་ལས་ན་གཞོན་སློབ་ཕྲུག་ཚུ་གིས་དོན་ཧིང་གི་སྐོར་ལས་ཧ་གོ་ཚུགས་ནི་ཨིནམ་མ་ཚད་སློབ་དཔོན་ཚུ་གིས་འབད་རུང་ཁྲག་སྦྱིན་གྱི་སྐོར་ལས་སློབ་སྟོན་འདི་འཇམ་ཏོག་ཏོ་སྦེ་འབད་ཚུགས། About the concept of blood circulation. དེ་བཟུམ་སྦེ་དར་དཀར་ན་སློབ་གྲྭ་ལྟེ་བའི་སྡེ་ཚན་གྱིས་ཡང་གསར་སྤང་ལུ་ཡོད་པའི་འཇིགས་མེད་དབང་ཕྱུག་གློག་མེ་སྦྱོང་བརྡར་སྤེལ་ཁང་ནང་འགྱོ་སྟེ་འགྲུལ་འཕྲིན་གྱི་རྣམ་པ་ཚུ་ཧ་གོ་ཚུགས་ནི་གི་དོན་ལས་འགྲུལ་འཕྲིན་གྱི་དཔེ་གཟུགས་ཅིག་བཟོ་བའི་སྒང་ར་འདུག། The idea originated when I was teaching. ང་གིས་གནས་སྐབས་འདི་སློབ་རིམ་11པའི་ནང་རྡུལ་ཕྲན་གྱི་སྐོར་ལས་སློབ་སྟོན་འབད་བའི་སྐབས་ཐོབ་ཅི། ང་གིས་སློབ་སྟོན་འབད་བའི་སྐབས་སློབ་ཕྲུག་ཚུ་རྡུལ་ཕྲན་གྱི་སྐོར་ལས་ཧ་གོ་ནི་ནང་ལཱ་ཁག་བཏང་སྟེ། དེ་གིས་སྦེ་ང་གིས་གནས་སྐབས་དྲག་ཤོས་ཅིག་སྟོན་དགོ་པས་ཟེར་མནོ་ཡི། དེ་ཡང་རྡུལ་ཕྲན་གྱི་དཔེ་གཟུགས་ཅིག་བཟོ་བ་ཅིན་སློབ་ཕྲུག་ཚུ་གིས་མཐོང་ཚུགས་ནི་ཨིནམ་ལས་ཧ་ལེགས་ཤོམ་སྦེ་གོ་ཚུགས་ནི་མས་ཟེར་མནོ་ཡི། Remember, they will be able to feel it and they will be able to understand it better. དེ་ལས་སྤ་རོ་ལུ་ཡོད་པའི་རྒྱལ་འཛིན་སློབ་རིག་ཕེབ་ལེབ་ནང་ཡང་དུས་ཚོད་རྩིས་རྐྱབ་ནི་གི་དོན་ལས་འཕྲུལ་རིག་ཅིག་བཟོ་བཀོད་འབད་བའི་སྒང་ར་ཡོདཔ་ཨིན་མས། ད་ང་བཅས་ཀི་ལཱསི་གསར་དུ་འགྱོ་འགྱོ་འགྱོ་ར་ཨ་ནི་ཀོན་སེཔཊ་གསརཔ་ཐོནམ་མས་པ་ཏེ་ལགས། ཏེ་ག་ཏེ་ལས་མེནམ་ཅིག་སྦེ་ཏེ་ཊའིམ་ཀལ་ཀུ་ལེ་ཤཱན་ཐོནམ་ད་ལུ་ཨ་ལུ་ཚུ་གིས་ཧ་མི་གོ་བས་ལགས། ད་ང་ར་འབད་རུང་ཡང་ཧེ་མ་ལཱ་ཁག་རྐྱབ་ཅི་ལགས། ཨ་ནི་ག་དེ་སྦེ་ཨ་ནི་ཀལ་ཀུ་ལེཊ་འབད་དོ་ག་ཊའིམ་ག་བཟུམ་སྦེ་འགྱོ་འོང་ག་ཨ་ནི་བཟུམ་སྦེ་ཨ་ཙི་གུ་ནི་ལགས་ལགས་སྦེ་ལགས། ཏེ་གམ་དེ་ལས་ང་ར་གིས་ཨ་ནི་པར་འདི་ཚུ་བྲིས་སྦེ་འབདཝ་ད་སྨོ་ལགས། པར་བྲིས་འབདཝ་ད་ལུ་ཧ་གོ་ཡི་ལགས། ཏེ་པར་བྲིས་འབདཝ་ད་ཨ་ཙི་ཧ་གོ་བ་ཅིན་ཏེ་ཨ་ནི་བཟུམ་སྦེ་ངོ་མ་སྦེ་བཟོ་སྟེ་སྦེ་ལྷབ་པ་ཅིན་ཏེ་ཨ་ལུ་ཚུ་གི་སེམས་ཁར་འཇགས་ས་མས་པ་ལགས། དེ་མ་ཚད་གདམ་ཁ་རྐྱབ་སྟེ་ཡོད་མི་གཞན་མི་སློབ་གྲྭ་ཚུ་གིས་ཡང་ལྷབ་སྦྱང་ཚུ་ལེགས་ཤོམ་སྦེ་འབད་ཚུགས་ནི་གི་དོན་ལས་འཕྲུལ་རིག་གི་དཔེ་གཟུགས་ཚུ་བཟོ་བཀོད་འབད་བའི་སྒང་ར་འདུག། སློབ་གྲྭ་12ཀྱི་ནང་ལས་གྲལ་ཁར་གཏོགས་མི་ཚུ་གིས་ཁོང་རའི་མཐའ་དཔྱད་ཀྱི་བཟོ་བཀོད་ཚུ་སྤྱི་ཟླ་འདི་གི་སྤྱི་ཚེས་23གྱི་ཚེ་ཐིམ་ཕུག་ཆུ་ཚོད་འཁོར་ལོ་ཀ་ཆེན་གྱི་རྩ་བ་ལུ་འགྲེམས་སྟོན་འབད་ནི་ཨིན་མས། ཏེ་ཕེབ་23བྷུ་ཊཱན་ཟེར་མི་རྒྱལ་སྤྱིའི་འཕྲུལ་རིག་དུས་སྟོན་ཐེངས་19པ་འདི་སྤྱི་ཟླ་འདི་གི་སྤྱི་ཚེས་16ལས་འགོ་བཙུགས་ཏེ་འཇིགས་མེད་རྣམ་རྒྱལ་དབང་ཕྱུག་སུ་པར་ཕེབ་ལེབ་ཀྱི་ཕེབ་ཕའུན་ཌེ་ཤཱན་དང་Center of Bits and Atoms དེ་ལས་ཕེབ་སི་ཊི་ཕའུན་ཌེ་ཤཱན་དང་མཉམ་འབྲེལ་འབད་དེ་འགོ་འདྲེན་འཐབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་དེ་བི་ཀ་པྲ་དཱན་གྱི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཞུ་གེ། ཨོསི་ཊྲེ་ལི་ཡ་གི་སྤྱོད་ཐམ་ཆ་མེད་འགྱོ་མི་འབྲུག་མི་100ལྷགཔ་ཅིག་གིས་ཏེ་ཁྱད་རིག་འཛིན་སྐྱོང་སྤེལ་ཁང་ལུ་གསོ་བའི་ཉེན་བཅོལ་གྱི་འཐུས་ཚུ་ལོག་བྱིན་དགོ་པའི་སླབ་དོ་ཡོདཔ་ཨིན་མས། འཇིགས་མེད་རྣམ་རྒྱལ་དབང་ཕྱུག་སུ་པར་ཕེབ་ལེབ་ཀྱིས་རྒྱལ་ཁབ་ནང་ལུ་འཕྲུལ་རིག་བཟོ་སྐྲུན་ལས་རིམ་ཐེངས་19པ་འདི་འགོ་འདྲེན་འཐབ་ནི་གི་དོན་ལས་གྲ་སྒྲིག་འབད་བའི་སྒང་འདུག། ད་འཕྲོ་མཐུད་དེ་སྦེ་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གིས་སྔོན་བརྡ་འབད་མི་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོད་རུང་ ཤར་ཕྱོགས་ཀྱི་ས་གནས་ཁག་ཚུ་ནང་ལུ་ཆརཔ་རན་ཏོག་ཏོ་དང་ཏེ་ལྷོ་ཕྱོགས་ཁ་ཐུག་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་ལས་གནངས་ཚེ་དང་གཞེས་ཚེ་འབད་བ་ཅིན་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ད་ལྷོ་ཁ་ཐུག་གི་ས་གནས་ཚུ་ནང་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། གནས་ཚུལ་དང་གཏམ་བཟང་ངན་འདི་དེ་ཅིག་སྦེ་ཞུ་ཚར་ཡི། དུས་ཡུན་ལུམ་རེ་ཅིག་གི་རྒྱབ་ཁ་ལས་མི་མང་གསལ་བསྒྲགས་ཅིག་ཡོད་མི་འདི་རྒྱང་བསྒྲགས་ཞུ་འོང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་རྫོང་ཁའི་ལས་རིམ་བཟོ་མི་གི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་བདུན་པའི་སྤྱི་ཚེས་14ལུ་འགོ་འདྲེན་འཐབ་ནི་ཟེར་ཞུ་ནི་དང་། ཕྱི་སེལ་གྲུབ་མི་ཚུ་གིས་ཏེ་དྲོ་པ་ཆུ་ཚོད་9ལུ་རྒྱང་བསྒྲགས་ཀྱི་ས་གོ་ནང་ལུ་ལྷོད་སྦེ་བྱོན་གནང་ཟེར་ཞུ་ནི། ཏེ་ཕྱི་སེལ་གྲུབ་མི་གི་ཐོ་ཚུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་བཀོད་དེ་ཡོདཔ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་ནང་ལུ་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་5འི་གནས་ཚུལ་དང་གནམ་བཟང་ངན་ཏེ་མི་མང་གསལ་བསྒྲགས་ཅིག་ཡོད་མི་འདི་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི་ལགས། ཐུགས་སྤྲོ་བའི་གི་གླུ་གཞས་དང་གཞན་ལས་རིམ་ཚུ་འཕྲོ་མཐུད་དེ་སྦེ་ར་གསན་གནང་ཟེར་ཞུ་ནི། བཀའ་དྲིན་ཆེ། ད་ད་ལྟོ་རྒྱང་བསྒྲགས་ཀྱི་ལས་རིམ་གསན་མི་ཚུ་གིས་ཏེ་འཇིགས་མེད་དངོས་གྲུབ་དང་ཆ་རོགས་ཚུ་གིས་བཏོན་ཏེ་ཡོད་མི་གི་ཞབས་ཁྲ་ད་འཆམ་སྲིད་བྱུས་འཁྲབ་འཁྲབ་ཟེར་མི་གླུ་གཞས་འདི་དེ་ཅིག་སྦེ་གསན་ཚར་ཡི་ཟེར་ཞུ་ནི། ཏེ་འདི་དང་གཅིག་ཁར་ལུ་ད་ཆུ་ཚོད་50་དེ་སྦེ་ཏེ་སྐར་མ་17་དེ་ཅིག་དོན་དེ་སྦེ་ཡོད་ཟེར་ཞུ་ནི་ལགས། ད་ད་རེས་ཀྱི་ཏེ་འཕྲལ་གྱི་ལས་རིམ་ནང་ལུ་འབད་བ་ཅིན་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གིས་རྒྱལ་ཁབ་ཀྱི་ཏེ་ལྷོ་ཕྱོགས་རྫོང་ཁག་ཚུ་ནང་ལུ་ཉིནམ་དག་པ་ཅིག་གི་རིང་ལུ་ཏེ་ཆརཔ་ཤུགས་སྦེ་ཏེ་རྐྱབ་ནི་ཨིན་པའི་གི་སྔོན་བརྡ་འབདཝ་བཞིན་དུ་ར་ཏེ་གཙང་ཆུ་ཚུ་བྲེལ་ཏེ་གི་སྦེ་ཆུ་རུད་དང་ཏེ་ས་རུད་འདི་ཚུ་ཐོན་ནི་གི་ཉེན་ཁ་ཡོདཔ་ལས་བརྟེན་ཏེ་གི་སྦེ་ཏེ་དེ་གི་དོན་ལུ་ཉེན་སྲུང་གི་ཏེ་ཐབས་ལམ་དང་གྲ་སྒྲིག་ཚུ་གི་སྐོར་ལས་རྐྱེན་ངན་འཛིན་སྐྱོང་ལས་ཁུངས་ནང་ལས་ཏེ་གཙོ་འཛིན་འགོ་དཔོན་དང་གཅིག་ཁར་ལུ་ཏེ་གོ་བརྡ་གི་ལས་རིམ་ཅིག་འགོ་འདྲེན་འཐབ་སྟེ་གི་སྦེ་ཕུལ་འོང་ཟེར་ཞུ་ནི། རྒྱང་བསྒྲགས་རྫོང་ཁ་གི་ལས་རིམ། རྒྱང་བསྒྲགས་རྫོང་ཁ་གི་ལས་རིམ་འདི་དྲོ་པ་ཆུ་ཚོད་6་ལས་མཆོད་པའི་རྒྱ་ལས་ཀྱི་འགོ་བཙུགས་ཏེ་ཕྱི་རུ་ཆུ་ཚོད་9་ཚུན་ཚོད་ལུ་དངོས་ཟིན་དང་ཕྱི་རུ་ཆུ་ཚོད་9་ལས་ལས་རིམ་ཚུ་བསྐྱར་ཞུ་སྦེ་དྲོ་པ་ཆུ་ཚོད་6་ཚུན་ཚོད་ཕུལ་ཏེ་ལས་རིམ་ཚུ་ཡང་ཆུ་ཚོད་24་གི་རིང་། གནས་ཚུལ། ཁྱབ་བསྒྲགས་དང་མི་མང་གསལ་བསྒྲགས། གཟའ་སྐར་བཟང་ངན། ཆོས་བཤད་ཆོས་ཕྱོགས། སྲུང་དང་གཏམ་བརྗོད། ས་གནས་བྱུང་རབས། སོ་ནམ། འཁྲབ་སྟོན། གསོ་བ། ན་གཞོན། རྐང་ལུང་ཕྱོགས་ཀྱི་ལས་རིམ། ལམ་སྲོལ། རྒྱང་བསྒྲགས་སྤྲོ་བ། མཐའ་འཁོར། བདུན་ཕྲག་གནས་ཚུལ་བསྐྱར་ཞུ། ཨམ་སྲུ། རྫོང་ཁ་བརྡ་སྤྲོད། རྒེད་འོག་གོང་འཕེལ། ཤེས་རིག། དཀོན་ནོར། ཨ་ལུ། དཔྱེ་གཏམ་གྱི་ལས་རིམ་དང་། ཚོང་འབྲེལ་གྱི་ལས་རིམ་འདི་ཚུ་ཡོད་པས་ག། འཕྲལ་གྱི་ལས་རིམ་དང་། ཚེས་བཟང་དང་དུས་བཟང་དུས་ཆེན་ཚུ་གི་སྐབས་ལུ་དམིགས་བསལ་གྱི་ལས་རིམ། སྔར་སྲོལ་མི་ཉམས་དང་དར་ཁྱབ་བཏང་ནི་གི་དོན་ལུ་གཞུང་སྒྲ་དང་བོད་སྒྲ་གཞས་དང་གཞསམ་བློ་གཟི་དང་གཙང་མོ། ཨ་ལུ་ཚུ་གི་དོན་ལུ་ཨ་ལུ་དང་སྙན་ཆའི་ལས་རིམ། རིག་རྩལ་འགྲན་བསྡུར། རྒྱལ་རབས། བླ་སྤྲུལ་རིམ་བྱོན། རྩ་ཁྲིམས་དང་བཅའ་ཁྲིམས། རྣམ་ཐར། བདུན་ཕྲག་སྐུ་མགྲོན། རྒྱང་བསྒྲགས་སྒྲུང་གསོ། བྱུང་རབས་གནས་སྟངས། སྣ་ཚོགས་ལས་རིམ། གཞན་ཡང་བརྒྱུད་འཕྲིན་དང་ཕྱག་ཡིག་ཁ་འཐེན། ཞབས་ཁྲ་གདམ་ཁ་དང་ཞབས་ཁྲ་འཐེན་ནི་ཚུ་བརྩིས་ཏེ་སྤྲོ་སྣང་དང་ཡོན་ཏན་ཁུངས་ཐུབ་ཅན་གྱི་ལས་རིམ་ཚུ་གཞུང་སྐད་རྫོང་ཁ་ཉ་ཆ་ནང་སྦེ་སྙན་འབུལ་ཞུ་དོ་ཡོདཔ་ལས་རྒྱང་བསྒྲགས་གཉིས་པའི་གི་ལས་རིམ་ཚུ་ཨེཕ་ཨེམ་མེ་ག་ཧརཊས་90.92་དེ་ལས་98་ཀྱི་ཐོག་ལས་གསན་གནང་། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཏེ་ད་རིས་གཟའ་པ་སངས་ཀྱི་ལས་རིམ་ཚུ་དངོས་སུ་སྦེ་གོ་རིམ་སྒྲིག་སྟེ་སྦེ་རྒྱང་བསྒྲགས་ཞུ་བའི་བསྒང་ཡོད་ལགས། ཏེ་རྒྱང་བསྒྲགས་ཀྱི་ལས་རིམ་ཚུ་ཡང་རྒྱལ་ཁབ་ཀྱི་ས་གནས་ཁག་སོ་སོ་ལས་ཕར་ཨེཕ་ཨེམ་མེ་ག་ཧརཊས་90.92་ཏེ་དེ་ལས་98་ཀྱི་ཐོག་ལས་ཏེ་ག་ར་གིས་སྤྲོ་བ་ཆེ་ཏོག་ཏོ་སྦེ་གསན་དོ་འོང་ནི་གི་རེ་བ་ཡོད་ཟེར་ཞུ་ནི། ཏེ་དེ་དང་གཅིག་ཁར་ལུ་ཏེ་ད་ད་ལྟོ་ཏེ་ཆུ་ཚོད་5་དང་སྐར་མ་20་དེ་ཅིག་དོན་དེ་གིས་སྦེ་ཡོད་ཟེར་ཞུ་ནི་ལགས། ཏེ་ད་དོན་གྲུབ་དང་གཅིག་གི་རྒྱབ་ཁ་ལས་ཏེ་ད་རིས་ཀྱི་ད་འཕྲལ་གྱི་ལས་རིམ་འདི་དངོས་སུ་སྦེ་གོ་སྒྲིག་འཐབ་སྟེ་གིས་སྦེ་ཕུལ་འོང་། ཏེ་དེ་ད་ཅི་ཞུ་དོ་བཟུམ་སྦེ་ར་ཏེ་ང་བཅས་ར་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གིས་རྒྱལ་ཁབ་ནང་ལུ་ཏེ་སྤྱིར་བཏང་རྒྱལ་ཁབ་ནང་ལུ་ཏེ་ཆརཔ་རྐྱབ་ནི་ཨིན་པའི་གི་ཁར་ལུ་ཏེ་དེ་ནང་དེ་ཉིད་ལས་ལྷོ་ཕྱོགས་རྫོང་ཁག་ཚུ་ནང་ལུ་ཏེ་ཉིནམ་དག་པ་ཅིག་ཏེ་ཆརཔ་ཤུགས་སྦེ་ར་རྐྱབ་ནི་ཨིན་པའི་གི་སྔོན་བརྡ་འབད་དེ་ཡོདཔ་བཞིན་དུ་ར་ཏེ་དེ་ལས་ཆར་ཆུ་དེ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་ད་གཙང་ཆུ་དང་ཏེ་རོང་ཆུ་འདི་ཚུ་འདྲེས་ཏེ་གིས་སྦེ་ཏེ་ཆུ་རུད་དང་ས་རུད་འདི་ཚུ་ཐོན་ནི་གི་ཉེན་ཁ་ཡང་ཏེ་སྦོམ་སྦེ་ར་འདུག་ཟེར་ཞུ་ནི། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ད་འདི་ཚུ་ཏེ་ཆརཔ་ལས་བརྟེན་ཏེ་གིས་སྦེ་ཏེ་སྟབས་མ་བདེཝ་འདི་ཚུ་ཏེ་ཐོནམ་ད་ལུ་ཏེ་ཉེན་ཁ་འདི་ཚུ་ཏེ་ཉེན་སྲུང་འབད་ནི་གི་ཐབས་ལམ་དང་ཏེ་གྲ་སྒྲིག་ཚུ་ག་དེ་སྦེ་ར་ཡོདཔ་ཨིན་ན་གི་སྐོར་ལས་རྐྱེན་ངན་འཛིན་སྐྱོང་ལས་ཁུངས་ཀྱི་ནང་ལས་ཏེ་གཙོ་འཛིན་འགོ་དཔོན་དང་གཅིག་ཁར་ལུ་ཏེ་མངོན་གསལ་དྲི་ལན་གྱི་ལས་རིམ་ཅིག་ཏེ་དོན་གྲུབ་དང་གཅིག་གི་རྒྱབ་ཁ་ལས་འགོ་འདྲེན་འཐབ་སྟེ་གིས་སྦེ་ཕུལ་འོང་ཟེར་ཞུ་ནི་ཨིན། Toll free number 112. ཁྲལ་མ་ཕོག་པའི་གི་བརྒྱུད་འཕྲིན་ཨང་112། ཨ་ནི་ཁྲལ་མ་ཕོག་མི་བརྒྱུད་འཕྲིན་ཨང་112་འབད་མི་འདི་གསོ་བའི་ཕན་བདེ་ལྟེ་བའི་བརྒྱུད་འཕྲིན་ཨང་ཨིན། རང་ལུ་གློ་བུར་གྱི་རྐྱེན་ངན་སྦོམ་དཔེར་ན། སྣུམ་འཁོར་ཐུག་རྐྱེན་བྱུང་བའི་སྐབས་དང་། ཁྱིམ་ནང་གི་ནདཔ་ཚབས་ཆེན་ཚུ་སྨན་ཁང་ནང་འབག་དགོཔ་ཐོན་པའི་སྐབས་ལུ་ཨང་གྲངས་འདི་ནང་བརྒྱུད་འཕྲིན་བཏང་པ་ཅིན། དེ་འཕྲོ་ལས་ནད་པའི་སྒྲིག་འཁོར་གྱི་ཞབས་ཏོག་ཚུ་ཐོབ་ཚུགསཔ་མ་ཚད་གསོ་བའི་བསླབ་སྟོན་ཚུ་ཡང་ཐོབ་ཚུགསཔ་ཨིན། ཅིག་ད་ཨིང་ལིཤ་ནང་སྦེ་ཌི་ཧའི་ཌེ་རེ་ཤཱན་ཟེར་སླབ་མས་ལགས། ཨ་ནི་ཐོབ་ཐོབ་བཟུམ་ཅིག་འདུག་ལགས། ཏེ་ཨ་ནི་མེན་ནི་སྨོ་ལགས། ད་གི་དེ་འཕྲོ་ལས་ར་སྨན་ཁང་ནང་གནང་དགོ་ལགས། ཨ་ནི་འབད་བ་ཅིན། ཞབས་ཏོག་འདི་ཚུ་ཉིནམ་དང་ཕྱི་རུ་ཟེར་མེད་པར་ཆུ་ཚོད་24་གི་རིང་ལུ་རྒྱུན་མ་ཆད་པར་ཕུལ་དོ་ཡོདཔ་ལས་གསོ་བ་དང་འབྲེལ་བའི་དཀའ་ངལ་སྦོམ་ཐོན་པའི་སྐབས་ཨང་གྲངས་འདི་ནང་རྫོང་ཁག་20་གི་ས་གནས་ག་ལས་འབད་རུང་འབྲེལ་བ་འཐབ་ཚུགསཔ་ཨིན། ཞབས་ཏོག་འདི་ལེགས་ཤོམ་སྦེ་སྤྱོད་ནིའི་དོན་ལུ་མི་མང་གི་ཁ་ཐུག་ལས་རྒྱབ་སྐྱོར་ཚུ་ག་དེ་དྲག་དྲག་མཛད་གནང་། དེ་རང་གི་ནདཔ་ཚབས་ཆེན་འདི་སྐྱེལ་ལེན་འབད་ནིའི་དོན་ལུ་ནད་པའི་སྒྲིག་འཁོར་འདི་ས་གནས་ག་ཏེ་འོང་དགོཔ་ཨིན་ན་ས་གནས་ཀྱི་མིང་དང་བརྡ་དོན་ཚུ་ཁ་གསལ་སྦེ་གསུང་གནང་། རང་གི་ནདཔ་འདི་ཚབས་ཆེན་མེད་པ་ཅིན་ནདཔ་གི་སྒྲིག་འཁོར་འདི་ནདཔ་ཚབས་ཆེན་ཡོད་མི་ཚུ་ལུ་གོ་སྐབས་གནང་སྟེ་སྲོག་སྐྱབས་མཛད་གནང་། བརྒྱུད་འཕྲིན་ཨང་112་འདི་མིའི་ཚེ་སྲོག་དང་འབྲེལ་བའི་ཨང་གྲངས་ཅིག་ཨིནམ་ལས་བརྙས་བཅོས་འབད་ནི་དང་བརྒྱུད་འཕྲོ་འགྱོ་ནི་ལས་ག་དེ་དྲག་དྲག་འཛེམ་གནང་། ཨ་ལོ་ཝེ་ང་ཝེ་ཨ་ལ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 ོ། གློ་བུར་གྱི་རྐྱེན་ངན་འདི་རང་དང་རོགས་ཟེར་མེད་པར་ག་བཟུམ་ཅིག་ལུ་ཡང་འབྱུང་སྲིད་ནི་ཨིནམ་ལས་རང་དང་གཞན་གཉིས་ཆ་ར་སྲོག་སྐྱབས་འབད་ནིའི་དོན་ལུ་བརྒྱུད་འཕྲིན་ཨང་112་འདི་ཚུལ་དང་མཐུན་ཏོག་ཏོ་སྦེ་ལག་ལེན་འཐབ་གནང་ཟེར་ཞུ་ནི་ཨིན། ཝེ། ད་རེས་སྐབས་ཅིག་ཁྱོད་བུམོ་འདི་ངེའི་བུམོ་དང་ཆ་ཙམ་ཅིག་བ་འོང་ནི་མིན་ནུག་པ་ཡ་ཏེ། ནཝ་ཚཝ་རེ་ཕོག་ཅི་འབད་མེན་ན། ཨེ། ནཝ་ཚཝ་འདི་ག་ནི་ཡང་མེད་ཁོ་རེ། ཨ་ལུ་མོ་ར་ར་ཙམ་ཅིག་བ་འགྱོ་མི་བཏུབ་པས། ཨེ་ཨིན་ན། ཏེ་ང་ནི་སྟབས་མ་བདེཝ་ཅིག་ཐོན་སོཔ་འདྲས་མནོ་ཡི་ཏེ། ཏེ་ངེའི་བུམོ་འདི་གིས་སླབ་སོ་བ། ཁྱོད་བུམོ་འདི་སློབ་ཁང་ནང་ཡང་ཏེ་ཧེ་མ་བཟུམ་སྦེ་འབག་ནི་ར་མིན་འདུག་ལོ་པ་ཡ་ཏེ། ཡ་ཨིན་མས་ག། མོ་སློབ་གྲྭ་ནང་ཡང་དེ་སྦེ་སྡོད་དོ་མས་ཏེ། ཨོ་ནེམ། ག་དེ་འབདཝ་དྲག་ག་ཡང་མ་ཤེས། ཚ་གྱང་ལང་འབད་མི་ཚུགས་པས་ཨ་ལུ་ཚུ་དང་གཅིག་ཁར། ཝེ། ཨ་ནི་སྦེ་ཁྱོད་བློ་སླབ་ཐངས་འདི་བལྟ་བ་ཅིན་འདི་ཁྱོད་ཨ་ལུ་འདི་ལུ་སྟབས་མ་བདེཝ་ཅིག་ཡོདཔ་འདྲས་མེན་ན། ཕྲང་སླབ་ཤིག། ཡང་ཅིན་ང་གིས་ཆ་རོགས་འབད་ཚུགས་འོང་ག་ཡང་མི་ཤེས་ཏེ། ཨ་ནེམ། ད་ག་དེ་སྦེ་སླབ་ནི་མི་ཤེས་པས་ཟེར། ངེའི་བུམོ་འདི་ངོ་ཤེས་མི་ཅིག་གིས་དབང་བཙོང་འདོད་ཅིག་འབད་ད་ནུག་ཟེར། གཞན་ཁར་སླབ་གེ་ཟེར་བ། ལྟ་མ་ཨ་ལུ་མོ་ར་དང་ང་བཅས་བཟའ་ཚང་གི་མིང་དང་མནའ་གུ་ཡང་ཐོ་ཕོག་ནི་མས་མནོ། ཁུ་སིམ་སིམ་སྦེ་ནང་འགྲིག་རྐྱབ་བཞག་ད་ཡི་ཏེ། ཡ་ལ་མ། ཏེ་ཁྱོད་ག་ལུ་ཡང་སྙན་ཞུ་མ་འབདཝ་ཏེ། ཏེ་རོགས་འབྲེལ་བ་ཡོད་པའི་གི་ལས་སྡེ་ཚུ་ལུ་སྙན་ཞུ་རེ་འབད་བ་ཅིན་མི་དྲག་པོ་ཏེ། པའོ་ཝེ། ཏེ་ཁྱོད་ཁྱོད་ར་གི་ཨ་ལུ་གི་མི་ཚེ་བ་འདི་ཁྱོད་ར་གི་མིང་དང་ནོར་འདི་ཁག་ཆེ་སྟེ་སྡོདཔ་མས་ཏེ་སྨོ་ཤིག། ཝེ་བློ་ཁུ་སི་སི་མས་མས་ཝེ། དེ་བ་འདི་ད་དེ་སྦེ་མ་སྡོད་ཤོག་ཤིག། ང་དང་ཁྱོད་འགྱོ་གེ་མནོ། ཨ་ཡ་རོགས་འབྲེལ་བ་ཡོད་པའི་གི་ལས་སྡེ་ཚུ་ལུ་སྙན་ཞུ་ཅིག་འབད་ད་གེ། ཏེ་དེ་སྦེ་ར་སྙན་ཞུ་མ་འབད་གསང་སྟེ་ར་བཞགཔ་འདྲཝ་ཅིག་འབད་བ་ཅིན་འདི་ཁོང་འདོད་སྤྱོད་ཀྱི་རྩུབ་སྤྱོད་འབད་མི་ཚུ་ཡང་དཔའ་ཡར་ཏེ་དེ་ལས་ཏེ་ཨ་ལུ་ཚུ་གི་མི་ཚེ་ཅིག་ནང་དེ་གི་ཕྱེངམ་སྦོམ་སྦེ་ར་ཕོག་སྟེ་སྦེ་སྐྱེ་ས་སྐྱེ་འོང་སྟེ་ཝེ། ཤོག་ཤོག་དེ་བ་འདི་འགྱོ་གེ། ཚ་ངེས་དོན་སུ་ཅིག་སྦེ་ཡར་སྙན་ཞུ་འབད་བར་འགྱོ་གེ། སྙན་ཞུ་འབད་ནིའི་དོན་ལུ་རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས་ལུ་བཅོས་ཁྲལ་དགོངས་ཡངས་ཨང་108། ཁྲིམས་སྲུང་འགག་སྡེ་ལུ་113། ན་གཞོན་ལམ་སྟོན་ནང་1257། ཨམ་སྲུའི་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་ནང་17276353ནང་འབྲེལ་བ་འཐབ་གནང་། ང་བཅས་ག་ར་རབ་རུབ་བཏང་སྟེ་ཨ་ལུ་ཚུ་ལུ་འདོད་སྤྱོད་ཀྱི་ལོག་སྤྱོད་འདི་བཀག་ཐབས་འབད་གེ། སྐུ་གཟུགས་བཟང་པོ། ཏེ་འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་བསྒྲགས་རྫོང་ཁག་དངོས་ཟིན་གྱི་ལས་རིམ་གསན་གནང་མི་ཡོངས་ལུ་ད་རེས་ཀྱི་འཕྲལ་གྱི་ལས་རིམ་ཚུ་དེ་སྦེ་ཏེ་རྒྱང་བསྒྲགས་ཞུ་མི་བསྟན་འཛིན་ནོར་བུ་གིས་སྦེ་ཏེ་ག་ཅི་དང་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ཏེ་ད་རེས་ཀྱི་འཕྲལ་གྱི་གནད་དོན་འདི་འདྲཝ་ཅིག་འབད་བ་ཅིན་ཏེ་ད་རེས་ནངས་པ་ང་བཅས་ར་གནམ་བྱཱར་ཏེ་ཆར་ཆུ་འབབ་པའི་གི་དུས་ཚོད་ཅིག་འབདཝ་ལས་བརྟེན་ཏེ་གིས་སྦེ་ཏེ་ལྷག་པར་དུ་འཕྲལ་ཁམས་ཅིག་ཁར་གྱི་ལུང་ཆུ་ཅིག་དང་གནམ་གཤིས་རིག་པའི་ལྟེ་བ་གི་ཁ་ཐུག་ལས་ཏེ་ང་བཅས་ར་རྒྱལ་ཁབ་ནང་ལུ་དང་དམིགས་བསལ་དུ་མར་ལྷོ་མཚམས་རྫོང་ཁག་ཚུ་ནང་ལས་ཕར་ཏེ་ཆརཔ་མ་ཆད་པར་ཉིནམ་དག་པ་ཅིག་རྐྱབ་ནི་ཨིན་པའི་གི་ཏེ་སྔོན་བརྡ་འབདཝ་ད་ལུ་ཏེ་འདི་དང་འབྲེལ་བའི་གི་ཏེ་ཉེན་ཁ་འདི་ཚུ་འབད་བ་ཅིན་ཏེ་གཙང་ཆུ་འདི་ཚུ་འདྲེན་ནི་དང་དེ་དང་འདྲཝ་སྦེ་ཏེ་ས་རུད་དང་ཆུ་རུད་འདི་ཚུ་ཐོན་ནི་གི་ཉེན་ཁ་སྦོམ་ཡོདཔ་ལས་བརྟེན་ཏེ་གིས་སྦེ་ཏེ་འདི་ཚུ་སྔོན་འགོག་དང་ཏེ་རྐྱེན་ངན་འདི་ཚུ་ཞི་ཐབས་དེ་དང་འདྲཝ་སྦེ་དེའི་དོན་ལུ་ཏེ་གདོང་ལེན་འབད་ནི་གི་དོན་ལུ་ཏེ་གྲ་སྒྲིག་འདི་ཚུ་ག་དེ་སྦེ་ར་ཡོདཔ་ཨིན་ན་གི་སྐོར་ལས་ཏེ་ལས་རིམ་ཅིག་ཕུལ་དོ་ཟེར་ཞུ་ནི་ལགས། ཏེ་ད་རེས་ཀྱི་ལས་རིམ་ནང་ལུ་ས་གནས་གཞུང་དང་རྐྱེན་ངན་འཛིན་སྐྱོང་ལས་ཁུངས་ནང་ལས་ཏེ་གཙོ་འཛིན་འགོ་དཔོན་འཕྲིན་ལས་ནོར་བུ་ད་རེས་ནཱ་རྒྱང་བསྒྲགས་ཁང་ནང་ལུ་བྱོན་ཏེ་ཡོད་ཟེར་ཞུ་ནི། ཏེ་དང་པ་ར་ནཱ་གཙོ་འཛིན་འགོ་དཔོན་ལུ་ང་བཅས་རྒྱང་བསྒྲགས་དང་ད་རེས་ཀྱི་ལས་རིམ་བཟོ་སྟེ་སྦེ་རྒྱང་བསྒྲགས་ཞུ་མི་ཏེ་ང་རའི་ཁ་ཐུག་ལས་ཧིང་གི་གཏིང་ལས་ར་ཏེ་བྱོན་པ་ལེགས་སོ་ཟེར་ཞུ་ནི་ལགས། ཏེ་ད་ཅི་ཁ་ལུ་ནཱ་ལུ་ཏེ་དྲི་བ་དང་པ་ར་ཏེ་མ་པ་གནས་ཚུལ་ནང་ལས་ཐོན་དོ་བཟུམ་སྦེ་ཏེ་ད་རེས་སྐབས་ཅིག་ཆརཔ་མ་ཆད་པར་རྐྱབ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་མར་ལྷོ་མཚམས་ཀྱི་ས་གནས་ཕུན་ཚོགས་གླིང་དང་དགེ་ལེགས་ཕུག་ལས་མར་ད་ཏེ་ཆུ་རུད་ཐོན་པའི་གི་ལོ་རྒྱུས་ཨིན་པས་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ད་ལྟོ་གི་གནས་ཚུལ་ནང་བཟུམ་ཅིག་འབད་བ་ཅིན་ད་ཆུ་རུད་ལས་བརྟེན་ཏེ་གིས་སྦེ་ང་བཅས་ར་ད་མིའི་ཚེ་སྲོག་འབད་རུང་འདྲ་རྒྱུ་དངོས་འབད་རུང་འདྲ་དེ་བཟུམ་སྦེ་ཏེ་ང་བཅས་ར་གཞི་རྟེན་མཁོ་ཆས་འབད་རུང་འདྲ་དེ་ཚུ་ལུ་གནོད་པ་དེ་ཚུ་ག་དེ་སྦེ་ར་བྱུང་དོ་ཡོདཔ་ཨིན་ན་དང་ཏེ་ད་ལྟོ་འབད་བ་ཅིན་གནས་སྟངས་ག་བཟུམ་ཅིག་ཡོདཔ་ཨིན་ན་དེའི་སྐོར་ལས་ཅིག་ཏེ་གསུང་གནང་ཟེར་ཞུ་ནི་ཨིན་ལགས། ལགས་སོ་ལགས། སློབ་དཔོན་བསྟན་འཛིན་གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ད་རེས་ང་བཅས་ར་གི་ཆར་ཆུ་འདི་གིས་ཏེ་རྐྱེན་ད་མར་ལྷོ་མཚམས་ཀྱི་རྫོང་ཁག་ནང་ལས་ཕར་རྐྱེན་ཏེ་ཧ་ལམ་སྦོམ་སྦེ་ར་རྐྱབ་ནུག་ཟེར་ཞུ་ནི་ལགས། ལགས། ད་ང་བཅས་ཀྱི་སྙན་ཞུ་དང་འཁྲིལཝ་ད་ལུ་འདི་ནང་ལུ་ཏེ་མང་ཤོས་ར་ཕུན་ཚོགས་གླིང་གི་ཁ་ཐུག་ལས་མས་ཟེར་ཞུ་ནི་ལགས། ལགས། ཆུ་ཁ་རྫོང་གི་ཕུན་ཚོགས་གླིང་། ཏེ་ད་ཆར་ཆུ་འདི་མ་པ་ད་ལྟོ་ཏེ་ད་དབྱིན་ཟླ་བདུན་པ་དང་བརྒྱད་པ་དགུ་པ་ཚུན་ཚོད་འདི་ཏེ་ད་ཆར་ཆུ་གི་དུས་ཚོད་མས་པ་ལགས། ལགས། ཏེ་ཨ་ནི་འབད་ནི་འདི་གིས་ད་འདི་ད་ཆར་ཆུ་འདི་ཏེ་ད་ང་བཅས་ནཱ་འབྲུག་རྒྱལ་ཁབ་ནང་རྐྱངམ་ཅིག་མེན་པར་ཏེ་མར་རྒྱ་གར་ཧི་མ་ཅལ་པྲ་དེཤ། ལགས། ཨུ་ཏར་ཁཱནཌ་འདི་ལས་ཕར་གནམ་མེད་ས་མེད་ཀྱི་ཆརཔ་ཤུགས་རྐྱེན་གྱིས་སྦེ་གནམ་མེད་ས་མེད་ཀྱི་འདི་ཏེ་མཐུན་རྐྱེན་དང་དེ་ལས་མཁོ་ཆས་འདི་ཚུ་ནང་ལས་ཕར་ཅིག་ཨ་ནི་ཚུ་མཁོ་ཆས་ནང་ལས་ཕར་གནམ་མེད་ས་མེད་སྟབས་མ་བདེཝ་ཟམ་ལམ་འདི་ཚུ་ཏེ་སྟབས་མ་བདེཝ་སྦོམ། ཏེ་ད་ཅོག་འཐདཔ་ང་བཅས་འབྲུག་རྒྱལ་ཁབ་ནང་ལུ་ཕུན་ཚོགས་གླིང་བཟུམ་ཅིག་འབད་བ་ཅིན་མར་ཏུར་ས་དང་ཨོ་མོ་ཆུ་ཟེར་སླབ་མི་ཨ་ནི་གི་ས་གོ་ནང་དེ་ལས་ལགས། དེ་ནང་ལུ་ཏེ་ཀ་བི་ཏར་ཟེར་སླབ་མི་ལགས། ཨ་ནཱ་ལུ་ལགས། ཨ་ནཱ་ལས་ཕར་ཏེ་སྟབས་མ་བདེཝ་ལེ་ཤ་བྱུང་བྱུང་གི་གནས་ཚུལ་འདི་ཚུ་མར་ལས་ཏེ་ཕུལ་གང་ར་ཡོད་ཟེར་ཞུ་ནི་ལགས། ལགས། ལགས། ད་ལྟོ་བཟུམ་ཅིག་འབད་བ་ཅིན་ད་ མིའི་ཚེ་སྲོག་དང་ཏེ་རྒྱུ་དངོས་ལུ་ཏེ་ཐོ་ཐུག་ཚུ་ག་དེ་སྦེ་ཕོག་དོ་ཡོད་ག་དེའི་སྐོར་ལས་ཅིག་ནཱ་ལུ་སྙན་ཞུ་ཅིག་ག་དེ་སྦེ་ཡོད་ཅི་ལགས། ལགས། ད་ལྟོ་འདི་ཏེ་འདི་ནང་ལུ་སྟབས་མ་བདེཝ་ཤི་རྐྱེན་དང་རྨ་རྐྱེན་གྱི་ལོ་རྒྱུས་ད་ལྟོ་སྙན་ཞུ་མ་ལྷོད་ཟེར་ཞུ་ནི་ལགས། ལགས། ཏེ་ད་གཙོ་བོ་ར་ཏེ་མང་ཤོས་ར་ཏེ་ཁྱིམ་དང་དེ་ནང་ལུ་སྐྱོན་ཨ་ཙི་རེ་ཕོག་མི་འདི་ཚུ་ཏེ་སྙན་ཞུ་མ་གཏོགས་ལམ་དང་ཨ་ནི་ལམ་ཆད་པའི་གི་ཆད་འགྱོ་ནི་འདི་ཚུ་ག་ར་ཡོད་ནི་མ་གཏོགས་གཞན་འདི་ཚུ་གནམ་མེད་ས་མེད་ཅིག་སྦོམ་སྦེ་ཏེ་མ་ཐོན་ཟེར་ཞུ་ནི་ལགས། ལགས། ལགས། ད་ད་ལྟོ་བཟུམ་ཅིག་འབད་བ་ཅིན་ད་ཆུ་རུད་འདི་ཚུ་ཐོན་པའི་སྒང་སྦེ་འབདཝ་ལས་བརྟེན་ཏེ་གིས་སྦེ་ད་ད་རིས་ལས་འགོ་བཟུང་སྟེ་གིས་སྦེ་ད་རུང་ཉིན་གྲངས་དག་པ་ཅིག་གི་རིང་ལུ་ཏེ་སྔོན་བརྡ་འབད་དོ་བཟུམ་ཅིག་འབད་བ་ཅིན་ཏེ་ཆརཔ་རྒྱུན་ཆད་མེད་པར་རྐྱབ་ནི་བཟུམ་མའི་གི་སྔོན་བརྡ་ཅིག་འབདཝ་ད་ལུ་ནཱ་ལས་མར་དེ་བ་ངན་པའི་གི་ཆུ་རུད་དང་དེ་བ་ངན་པའི་གི་རྐྱེན་ངན་ཐོན་ནི་གི་ཉེན་ཁ་སྦོམ་ཡོདཔ་ལས་བརྟེན་ཏེ་གིས་སྦེ་ད་ལས་ཁུངས་ཀྱི་ཁ་ཐུག་ལས་ད་ཉེན་ཁ་འདི་ཚུ་བརྟག་ཞིབ་དང་ད་བརྟག་ཞིབ་འདི་ཚུ་ག་དེ་སྦེ་ར་འབད་དོ་ལགས། ད་ལྟོ་ས་གོ་འདི་ནང་ལུ། ལགས་ལགས། ད་ང་བཅས་ཀྱིས་གཙོ་བོ་ར་ཏེ་ད་ང་བཅས་ར་གི་ད་NCHM ཟེར་སླབ་མས་པ་ལགས། ལགས། ད་ཨ་ནི་ཚུ་ནང་ལས་ཕར་ཏེ་ད་རིས་ཚུན་ཚོད་འདི་ཏེ་ཁོང་གིས་ཉེན་བརྡ་བཟུམ་ཅིག་སྦེ་བཏང་ཡི་ཟེར་ཞུ་ནི་ལགས། ཏེ་ལགས། ད་རིས་ལས་འགོ་བཙུགས་ཏེ་ད་རུང་གསརཔ་ཉེན་བརྡ་གསརཔ་ཕུལ་འོང་ཟེར་ཞུ་ནི་ལགས་ཁོང་གི་ཁ་ཐུག་ལས། ལགས། དེ་ལས་ད་ང་བཅས་ར་གི་རྐྱེན་ངན་འཛིན་སྐྱོང་གི་ཁ་ཐུག་ལས་འདི་གཙོ་བོ་ར་ང་བཅས་ར་གི་རྫོང་དང་རྫོང་ཁག་20་དེ་ལས་རྒཔོ་རྫོང་བདག་འདི་ཚུ་ནང་ལས་ཕར་རྫོང་བདག་དེ་ལས་ཁྲོམ་གྱི་ནང་ལས་ཕར་ཏེ་ང་བཅས་ཚུ་གི་ནང་ལས་ག་ཅི་འབད་དགོཔ་ཨིན་ན་རྒྱབ་སྐྱོར་འདི་ཚུ་ག་དེ་སྦེ་དགོཔ་ཨིན་ན་ཨ་ནི་ཚུ་ག་ར་ང་བཅས་ད་ལྟོ་རྫོང་བདག་20་དང་དེ་ལས་ཁྲོམ་དཔོན་འདི་ཚུ་ལུ་ཏེ་བཏང་སྟེ་ཨིན་གསལ་བསྒྲགས་བཏང་སྟེ་ཡོད་ཟེར་ཞུ་ནི་ལགས། ལགས། ཏེ་གཙོ་བོ་ར་གོ་བ་བརྡ་སྤྲོད་ཏེ་མི་སེར་ལུ་གོ་བ་བརྡ་སྤྲོད་ཏེ་ལོག་ཅི་ལོག་ཅི་བྱིན་དགོཔ་འདི་ཁག་ཆེ་བས་ལགས། ལགས། དེ་འབད་ནི་འདི་གིས་ད་ང་བཅས་ནང་ལས་གཙོ་བོ་ར་གསལ་བསྒྲགས་འདི་བཏང་དགོཔ་འདི་གལ་ཆེ་ལགས། ཏེ་ད་ལགས། འདི་ནང་ལུ་ནཱ་BBS འབད་རུང་འདྲ་དེ་ལས་ང་བཅས་ར་མི་རྗེ་བརྡ་བརྒྱུད་འབད་རུང་འདྲ་ཨ་ནི་ཚུ་ག་ར་ནང་ལས་ཕར་བཏང་དགོ་པས། ང་བཅས་ནང་ལས་གསལ་བསྒྲགས་བཏང་སྟེ་ཡོད་ཟེར་ཞུ་ནི་ལགས། ལགས། ཏེ་ད་ང་བཅས་རྒྱལ་ཡོངས་ཀྱི་ཁ་ཐུག་ལས་འབད་བ་ཅིན་གཙོ་བོ་ར་ང་བཅས་ར་གི་ནང་ལས་ད་མར་རྫོང་ཁག་ནང་ལུ་ཁྲོམ་སྡེ་ནང་ལུ་འབད་མ་ཚུགས་པ་ཅིན་ཏེ་ལགས། རྒྱབ་སྐྱོར་འདི་ང་བཅས་ཀྱིས་བྱིན་དགོཔ་འདི་ཁག་ཆེ་བས་ལགས། ལགས། ཏེ་ཁོང་ར་གིས་གདོང་ལེན་འབད་ཚུགས་པ་ཅིན་ཏེ་འདི་ང་བཅས་ཀྱི་ནཱ་རྒྱལ་ཡོངས་ཀྱི་ཁ་ཐུག་ལས་ཏེ་ང་བཅས་ལྟ་རྟོག་འབད་མ་གཏོགས་ཏེ་མར་ཐེམ་ཐད་ཀར་ས་གོ་ནང་འགྱོ་སྟེ་གིས་སྦེ་ཏེ་ཁོང་དང་གཅིག་ཁར་ཆ་རོགས་འབད་ནི་གི་ད་ལྟོ་འདི་ང་བཅས་ཀྱིས་ད་ལྟོ་མ་ལྷོད་ཟེར་ཞུ་ནི་ལགས། ལགས་ལགས། ལགས། ད་སྤྱིར་བཏང་ཏེ་ང་བཅས་ར་འབྲུག་རྒྱལ་ཁབ་འདི་ཏེ་ས་ཡི་ཆགས་ཚུལ་འབད་རུང་ཏེ་རི་དང་གཤོང་སྦེ་སྦེ་ཏེ་གྱེན་ཛ་དྲག་གུ་སྦེ་ཏེ་ཡུལ་སྲོལ་འབད་རུང་འདྲ་ཏེ་འདི་ནང་ལུ་མི་གི་ཏེ་གཞི་གནས་འདི་ཏེ་ས་གྱེན་ཛ་དྲག་གུ་ལས་སྦེ་ཆགས་ཏེ་ཡོདཔ་ལས་བརྟེན་ཏེ་གིས་སྦེ་ད་དུས་རྟག་བུ་ར་ཏེ་གནམ་བྱཱར་ཆར་ཆུ་གི་དུས་ཚོད་རནམ་ཅིག་ར་ཆུ་རུད་ཐོན་ནི་གི་ཉེན་ཁ་འདི་ཚུ་འཕྲོ་མཐུད་དེ་ར་ཡོདཔ་ལས་བརྟེན་ཏེ་གིས་སྦེ་ད་འདི་ནང་ལུ་ད་ཉེན་ཁ་དེ་སྦེ་ཡོདཔ་ཨིནམ་མཁྱེན་ཞིནམ་ལས་ད་མ་འོངས་པའི་ནང་ལུ་བཟུམ་ཅིག་འབད་བ་ཅིན་དེ་བཟུམ་མའི་གི་ཏེ་རྐྱེན་ངན་ལས་བཀག་ཐབས་ཀྱི་དོན་ལུ་སྔོན་འགོག་གི་ཐབས་ལམ་འདི་ཚུ་ཏེ་ག་ཅི་ར་སྟོན་དོ་ཡོད་ལགས། ད་ང་བཅས་ཀྱི་གཙོ་བོ་ར་ད་རྐྱེན་ངན་འཛིན་སྐྱོང་ཟེརཝ་ད་ལུ་ཏེ་ལས་ཁུངས་ང་བཅས་རྐྱངམ་ཅིག་མེན་ཟེར་ཞུ་ནི་ལགས། དེ་ནང་ལུ་ལགས། རྐྱེན་ངན་འཛིན་སྐྱོང་གི་ལས་ཁུངས་མ་འདྲཝ་མ་འདྲཝ་ལེ་ཤ་ཡོད་ཟེར་ཞུ་ནི་ལགས། ལགས། ཞབས་ཏོག་ལྷན་ཁག་ཏེ་ད་འདི་དང་འདྲཝ་སྦེ་རྫོང་ཁག་དེ་ལས་ཏེ་བཟོ་རིག་གི་ལས་ཁུངས་ཚུ། ལགས། དེ་ལས་འདི་ནང་ཆུ་གི་ལྟེ་བ་འདི་ཚུ། ལགས། དེ་ལས་འདི་ནང་ལུ་ལེ་ཤ་ཡོད་ཟེར་ཞུ་ནི་ལགས། ལགས། ཨ་ནི་འབདཝ་ད་ལུ་ཏེ་ང་བཅས་ག་ར་ལས་ཁུངས་ག་ར་གཅིག་བསྡོམས་ཀྱི་ཐོག་ལས་སྦེ་ཏེ་ཕྱག་ལཱ་འདི་ཨ་ནི་སྦེ་གནང་དགོ་ཟེར་ཞུ་ནི་ལགས། ལགས། ད་ང་བཅས་ར་གི་རྒྱལ་ཁབ་ཀྱི་གནས་ཚད་འདི་ཏེ་གྱེན་ཛ་དྲག་སྦེ་ཏེ་ད་འདི་ཐབས་ར་མེད་པས་ལགས། ལགས་ལགས། ད་ཨིན་རུང་འབད་སོང་ཅི་རུང་ཏེ་ད་འདི་ནང་ལུ་ཏེ་ང་བཅས་ར་གི་ཁྱིམ་རྐྱབ་ནི་ལམ་རྐྱབ་ནི་འབད་བ་ཅིན་ཏེ་ག་ཅི་ར་འབད་རུང་ང་བཅས་ར་གི་རྐྱེན་ངན་འཛིན་སྐྱོང་གི་ཁ་ཐུག་ལས་ལགས། ཏེ་ལཱ་ག་ཅི་ར་ལཱ་དང་བྱ་བ་ག་ཅི་འབད་རུང་སྤུས་ཚད་དང་ལྡན་ཏོག་ཏོ་ལགས། ལགས། ཏེ་འདི་ནང་ལུ་སྤུས་ཚད་དང་ལྡན་ཏོག་ཏོ་ལམ་འབད་རུང་ང་བཅས་ར་རྐྱེན་ངན་གྱི་འཛིན་སྐྱོང་གི་ཏེ་འདི་ནང་ལུ་ང་བཅས་བྱེད་ཐབས་འབད་ནི་གི་ང་བཅས་ར་གི་ཚན་རིག་དང་དེ་ལས་འདི་ཚུ་གི་ཏེ་འབད་དགོཔ་འདི་ཁག་ཆེ་བས་ལགས། ལགས། ཏེ་གཉིས་པ་འདི་ང་བཅས་ད་གཙོ་བོ་ར་ཏེ་རྐྱེན་ངན་འདི་མར་ཐོནམ་ད་ལུ་ག་ར་གཡུས་སྒོ་དང་དེ་ལས་རྫོང་ཁག་ནང་ལས་ཐོནམ་མས་པ་ལགས། ལགས། དེ་འབདཝ་ད་ལུ་ཨ་ནི་འབདཝ་ད་ལུ་རྫོང་དང་རྫོང་ཁག་དེ་ལས་རྒེད་འོག་འདི་ཚུ་གི་ཕྱག་ལཱ་གནམ་མེད་ས་མེད་ཡོད་ཟེར་ཞུ་ནི་འདི་ནང་ལུ། ལགས། ཏེ་འཛིན་སྐྱོང་འབད་ནི་གི་ཕྱག་ལཱ་བྱེད་ཐབས་འབད་ནི་གི་ཕྱག་ལཱ་ལགས། གྲ་སྒྲིག་འབད་ནི་གི་ཕྱག་ལཱ་གདོང་ལེན་འབད་ནི་གི་ཕྱག་ཅིག་ས་གོ་ནང་ཡོད་ནི་དེ་གིས་ལགས། ལགས་ལགས། ད་འདི་ང་བཅས་ཀྱི་གཞུང་ལྟེ་བ་དང་དེ་ལས་མར་ས་གནས་གཞུང་གཅིག་ཁར་མཉམ་འབྲེལ་གྱི་ཐོག་ལས་ཏེ་ལགས། ཕྱག་ལཱ་གནང་དགོཔ་འདི་གནམ་མེད་ས་མེད་གལ་ཆེ་བས་ལགས། ལགས། ཏེ་འདི་ནང་ལུ་ལམ་ལཱ་ག་ཅི་གི་ཐོག་ལས་འབད་རུང་སྤུས་ཚད་དང་ལྡནམ་སྨོ་ཤིག་ལགས། ལགས། ཏེ་བཟོ་ནི་འདི་ད་ང་བཅས་ཀྱི་ཕྱག་སྲོལ་འདི་སྟབས་མ་བདེཝ་ཡོད། ཨིན་རུང་འབད་སོང་ཅི་རུང་ཏེ་འདི་ནང་ལུ་ གཙོ་ར་ཉེན་སྲུང་འབད་ནི་མས་པ་ལགས། ལགས། མི་སེར་གྱི་ཉེན་སྲུང་ཏེ་ལགས། ཏེ་ཤི་རྐྱེན་མར་ཕབ་རྐྱབ་ནི་སྨོ་ཤིག་ལགས། ཤི་རྐྱེན་དང་ལགས། མར་ཕབ་མ་ཅིག་དེ་ལས་ཏེ་ང་བཅས་ར་གི་མཁོ་ཆས་འདི་ཚུ་སྨོ་ལགས། ཨ་ནི་ཚུ་ག་ར་ཏེ་སྒྲིང་སྒྲིང་བཟོ་ནི་འདི་ཏེ་ང་བཅས་རྐྱེན་ངན་འཛིན་སྐྱོང་གི་འགན་ཁུར་རྐྱངམ་ཅིག་མེན་ཟེར་ཞུ་ནི་ལགས། ང་བཅས་མི་སེར་དེ་ལས་མི་སྡེ་ནང་གི་ཡོད་མི་གི་འགོ་ཁྲིདཔ་འདི་ཚུ་ག་ར་གི་འགན་ཁུར་ཡོད་ཟེར་ཞུ་ནི་ལགས་འདི་ནང་། ལགས། ལགས། ད་མ་གཞི་ང་བཅས་ར་འབྲུག་རྒྱལ་ཁབ་ནང་ལུ་བཟུམ་ཅིག་འབད་བ་ཅིན་ད་རྐྱེན་ངན་གྱི་ཆུ་རུད་འབད་རུང་འདྲ་ས་ཡོམ་འབད་རུང་འདྲ་ཏེ་འདི་དང་འབྲེལ་བའི་གི་རྐྱེན་ངན་ག་ཅི་ར་ཐོན་ཏེ་ར་འབད་རུང་ཏེ་དེ་ནང་ལུ་སྔོན་འགོག་འབད་ནི་དང་རྐྱེན་ངན་འདི་ཚུ་ཞི་ཐབས་འབད་ནི་ད་ལྟོ་གྲ་སྒྲིག་འབད་ནི་རྐྱེན་ངན་ལུ་གདོང་ལེན་འབད་ནི་གི་དོན་ལུ་ཏེ་འཆར་གཞི་དང་ལས་རིམ་འདི་ཚུ་ཡང་མ་འདྲཝ་ལེ་ཤ་ར་བརྩམས་ཏེ་སྦེ་འདུག་ལགས། ད་ལྟོ་ནཱ་གིས་གསུངས་དོ་བཟུམ་སྦེ་ད་གཅིག་འདི་ང་བཅས་ར་ད་རྫོང་ཁག་ཁག་ལས་ཕར་ཡང་འབད་དེ་ར་འབད་རུང་ཏེ་རྐྱེན་ངན་འཛིན་སྐྱོང་གི་ལས་བྱེད་ཚོགས་ཆུང་སྦེ་འདུག་པ་སྨོ་ལགས། དེ་དང་འདྲཝ་སྦེ་ལྷན་ཁག་ཕན་ཚུན་གྱི་ལས་བྱེད་ཚོགས་ཆུང་འདྲཝ་དེ་དང་འདྲཝ་སྦེ་ཏེ་རྐྱེན་ངན་འཛིན་སྐྱོང་གི་ཏེ་བཅའ་ཁྲིམས་2013དང་འཁྲིལ་འདྲཝ་ཅིག་འབད་བ་ཅིན་ད་ལས་སྡེ་དང་སྒེར་སྡེ་ཁག་ལས་ཕར་ཡང་རྐྱེན་ངན་འཛིན་སྐྱོང་གི་ཏེ་ཚོགས་སྡེ་སྡེ་ཕྲན་བཟོ་སྟེ་སྦེ་དགོཔ་ཁག་ཆེ་ཟེར་དེ་ཚུ་བཟོ་དགོཔ་སྦེ་འདི་ནང་ལུ་བཀོད་དེ་སྦེ་འདུག། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་འདི་ཚུ་དང་གཅིག་ཁར་ལུ་མཉམ་འབྲེལ་ཅིག་ག་དེ་སྦེ་མཛད་དོ་ལགས། ད་ལྟོ་རྐྱེན་ངན་སྔོན་མ་འབད་བ་ཅིན་ད་ས་གནས་རྐྱེན་ངན་འཛིན་སྐྱོང་ལས་ཁུངས་ཟེར་ད་ལྟོ་བཟུམ་ཅིག་འབད་བ་ཅིན་གཞི་བཅོལ་ལས་བརྟེན་ཏེ་གིས་སྦེ་ཏེ་མཚན་ཡང་ས་གནས་གཞུང་དང་ཏེ་རྐྱེན་ངན་འཛིན་སྐྱོང་ལས་ཁུངས་ཟེར་སྦེ་འབདཝ་ད་ལུ་ད་རྐྱེན་ངན་འདི་ཚུ་ད་ཅི་གོང་ལུ་ཞུ་དོ་བཟུམ་སྦེ་རྐྱེན་ངན་འདི་ཚུ་ལུ་སྔོན་འགོག་འབད་ནི་འདི་དང་འདྲཝ་སྦེ་ཞི་ཐབས་འབད་ནི་གདོང་ལེན་འབད་ནི་གི་དོན་ལུ་ད་མཉམ་འབྲེལ་ཚུ་ག་དེ་སྦེ་ར་འབད་དོ་ག་ལགས། ལགས། ད་ང་བཅས་ཀྱི་གཙོ་བོ་ར་ཏེ་ད་བཅའ་ཁྲིམས་ནང་ལས་འབད་རུང་ཡང་ང་བཅས་ཀྱི་ལས་ཁུངས་འདི་ལགས་ཏེ་གཙོ་བོ་ར་ཏེ་རྒྱབ་སྣོན་བྱིན་ནི་མས་པ་ལགས། ལགས། འདི་ནང་ལུ་མཁས་མཆོག་འབད་རུང་མཁས་རིག་འབད་རུང་ལགས། ལགས། ཏེ་གཙོ་བོ་ར་ང་བཅས་ཀྱི་གྲ་སྒྲིག་དང་དེ་ལས་གདོང་ལེན་འབད་ནི་གི་མཁས་རིག་འདི་ཚུ་ང་བཅས་རའི་ནང་ལས་ལས་ཁུངས་ནང་ལས་སྦེ་དེ་ལས་མར་ལུ་ཏེ་སྦྱོང་བརྡར་འབད་ནི་འདི་གཙོ་བོ་ར་ཅིག་ཨ་ནི་ཨིན་ཟེར་ཞུ་ནི་ལགས། ལགས། ད་རྐྱེན་ངན་འཛིན་སྐྱོང་ད་ང་བཅས་རྫོང་ཁག་ནང་ལུ་རྐྱེན་ངན་འཛིན་སྐྱོང་ཟེརཝ་ད་ལུ་འདི་ནང་ལུ་ཏེ་ད་ཚན་རིག་གི་ཐོག་ལས་སྦེ་འབད་དགོཔ་ལེ་ཤ་ཡོད་པ་ལགས། ལགས། ད་ང་ཞུ་དོ་བཟུམ་འབད་བ་ཅིན་ད་ང་བཅས་ར་གི་ཞི་ཐབས་ཀྱི་འབད་ནི་འབད་བ་ཅིན་ང་བཅས་ར་གི་བཟོ་རིག་གི་ཁ་ཐུག་ལས་སྨོ་ཤིག་ལགས། ལགས། དེ་ལས་གྲ་སྒྲིག་གི་ཁ་ཐུག་ལས་འབད་བ་ཅིན་ང་བཅས་ལས་ཁུངས་དང་དེ་ལས་འདི་ནང་ལུ་བདེ་སྲུང་དེ་ལས་འདི་ནང་ལུ་ང་བཅས་ར་གི་ཁྲིམས་སྲུང་འགག་སྡེ་འདི་ཚུ་གི་ཏེ་འཚོལ་ཞིབ་ལགས། སྨོ་ཤིག་ལགས། འཚོལ་ཞིབ་འབད་ནི་དེ་ལས་སྲོག་སྐྱབས་འབད་ནི་འདི་ཚུ་གི་སྦྱོང་བརྡར་འདི་ཚུ་ཏེ་ལགས། རྫོང་ཁག་ལུ་ཏེ་ད་རྐྱེན་ངན་ཐོན་ཞིནམ་ལས་འདི་ཏེ་ནཱ་ལས་འགྱོ་མི་ཚུགས་པ་ལགས་སྨོ་ཤིག་ལགས། ལགས། ཏེ་མར་ཕྱག་ལཱ་འདི་ཨིན་ཅི་མིན་ཅི་རྫོང་ཁག་དང་རྒེད་འོག་གི་མི་གིས་ར་གནང་དགོ་ལགས། ལགས། ཏེ་ང་བཅས་ལྷོད་ཡང་མི་ཚུགས་ལགས་ནཱ་ལས། ལགས། ཨ་ནི་འབདཝ་ད་ལུ་འདི་ནང་ལུ་སྒྲིག་གཞི་བཟོ་ནི་འདི་ནང་ལུ་འཆར་གཞི་བཟོ་ནི། ལགས། ཏེ་ང་བཅས་ར་གི་རྒྱལ་ཡོངས་ཀྱི་ཏེ་འཆར་གཞི་དང་བསྟུན་ཏེ་གིས་སྦེ་ཏེ་རྫོང་ཁག་དང་རྒེད་འོག་ནང་ལུ་འཆར་གཞི་བཟོ་ནི་འདི་ཏེ་ག་ར་ང་བཅས་ཀྱིས་དེ་ལས་རྒྱབ་སྣོན་དང་དེ་ལས་ང་བཅས་ཀྱིས་སྦྱོང་བརྡར་འདི་ཚུ་མ་བཏུབ་བཏུབ་སྦེ་ང་བཅས་ཀྱིས་ཕུལ་ཚར་ཡི། ཏེ་ཕུལ་ད་རེས་ནངས་པ་ད་རུང་ཕུལ་བཞིན་དུ་ཡོད་ཟེར་ཞུ་ནི་ལགས། ལགས་ལགས་ལགས། བཀའ་དྲིན་ཆེ་ལགས། ད་འདི་ནང་ལུ་ད་རྐྱེན་ངན་ལས་ཐོནམ་འདྲཝ་ཅིག་འབད་བ་ཅིན་ད་ལྟོ་ཆར་ཆུ་ལས་བརྟེན་ཏེ་གིས་སྦེ་ཆུ་རུད་རྐྱངམ་ཅིག་མི་འདུག་ལགས། ཏེ་གཞན་དང་གཞན་གྱི་རྐྱེན་ངན་ག་ཅི་བཟུམ་ཅིག་བྱུང་སྟེ་ར་འབད་རུང་དེ་འཕྲོ་ལས་ཏེ་གྲོགས་རམ་དང་རྒྱབ་སྐྱོར་ལེན་དགོཔ་འདི་གནམ་མེད་ས་མེད་ཁག་ཆེ་བས་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ཐད་ཀར་ད་རང་གི་ཁྱིམ་ནང་འབད་རུང་འདྲ་ཏེ་རང་གི་ཉེ་འདབས་ལུ་འབད་དེ་ར་འབད་རུང་ཏེ་རྐྱེན་ངན་འདི་ཚུ་བྱུང་ས་མཐོངམ་འདྲཝ་ཅིག་འབད་བ་ཅིན་ད་དེ་འཕྲོ་ལས་ག་དང་ག་ལུ་སྙན་ཞུ་འབད་དགོཔ་ཨིན་ན་ལགས། དེ་ནང་ལུ་ཕྲང་ཕྲང་ས་ར་ཏེ་སྙན་ཞུ་འབད་དེ་གིས་སྦེ་འབྲེལ་བ་འཐབ་ཚུགས་པའི་གི་ཏེ་ལམ་ལུགས་འཇམ་ཏོང་ཏོ་ཚུ་ག་དེ་སྦེ་ར་བཟོ་སྟེ་ཡོདཔ་ཨིན་ན་དེའི་སྐོར་ལས་ཅིག་གསུང་གནང་ཟེར་ཞུ་ནི། ལགས་སོ་ལགས། ད་ང་བཅས་ཀྱི་རྐྱེན་ངན་འཛིན་སྐྱོང་གི་བཅའ་ཁྲིམས་དང་འཁྲིལ་བ་ཅིན་དབྱེ་རིམ་གསུམ་ཡོད་ཟེར་ཞུ་ནི་ལགས། དབྱེ་རིམ་དང་པ་གཉིས་པ་གསུམ་པ་ཟེར། ལགས། དབྱེ་རིམ་དང་པ་འདི་ང་བཅས་ར་གི་རྒེད་འོག་གིས་གདོང་ལེན་འབད་ཚུགས་མི་འདི་ཟེར་ལགས། ལགས། ད་ང་བཅས་ར་གི་རྒེད་འོག་ལུ་ལྕོགས་གྲུབ་ཡོད་འབད་བ་ཅིན་ཁོང་ར་གིས་གདོང་ལེན་འབད་དགོཔ་པས་ལགས། ལགས། ཏེ་འདི་ནང་ལུ་སྒྲིག་གཞི་འབད་རུང་འདྲ་འདི་ནང་ལུ་གྲ་སྒྲིག་འདི་འབད་རུང་འདྲ་ཏེ་གདོང་ལེན་གྱི་སྒྲིག་གཞི་འབད་རུང་འདྲ་ཨ་ནི་ཚུ་ག་ར་སྔོན་གོང་ལས་ལགས། རྐྱེན་ངན་མ་ཐོན་མི་སྔོན་མ་ག་ར་འབད་དགོཔ་སྦེ་ཡོད་ཟེར་ཞུ་ནི་ལགས། ཏེ་ལགས། འཆར་གཞི་འདི་ཚུ་ག་ར་བཟོ་དགོཔ་སྦེ་ཡོད་ཟེར་ཞུ་ནི་ལགས། ལགས། ཏེ་དབྱེ་རིམ་གཉིས་པ་ནང་ལུ་ཏེ་རྫོང་ཁག་གི་ཁ་ཐུག་ལས་ད་ལགས། རྫོང་ཁག་ནང་ལུ་རྒེད་འོག་འདི་ཚུ་ནང་ལུ་སྟབས་མ་བདེཝ་ཐོན་པ་ཅིན་ཏེ་ལགས། རྫོང་ཁག་བདག་སྐྱོང་དང་ཏེ་འདི་ནང་ལུ་ཚོགས་ཆུང་ཅིག་ཡོད་པ་ལགས་སྨོ་ལགས། ལགས། རྐྱེན་ངན་འཛིན་སྐྱོང་གི་ཚོགས་ཆུང་ཨ་ནི་ཚུ་གིས་སྦེ་དེ་ལས་གདོང་ལེན་འབད་རུང་འདྲ་གྲ་སྒྲིག་འབད་རུང་འདྲ་ཞི་ཐབས་འབད་རུང་འདྲ་ཨ་ནི་ཚུ་ག་ར་ཁོང་ར་གི་འགན་ཁུར་དང་འཁྲིལ་ཏེ་གིས་སྦེ་བཅའ་ཁྲིམས་ལས་དགོངས་དོན་དང་འཁྲིལ་ཏེ་གིས་སྦེ་འབད་དགོཔ་སྦེ་འདི་ཡོད་ཟེར། ལགས། ཏེ་ད་ཨ་ནཱ་ལུ་སྟབས་མ་བདེཝ་སྦོམ་ཐོན་སོང་པ་ཅིན་ཏེ་རྒྱལ་ཡོངས་ཀྱི་ནང་ལུ་རྒྱལ་ཡོངས་ང་བཅས་ར་གི་རྒྱལ་ཡོངས་རྐྱེན་ངན་འཛིན་སྐྱོང་དབང་འཛིན་ཟེར་ཡོད་ཟེར་ཞུ་ནི་ལགས། ལགས། ཏེ་ལགས། ཚོགས་ཆུང་བཟུམ་ཅིག་ར་ཨིན། ཨ་ནི་ཚུ་གིས་སྦེ་ང་བཅས་ཀྱི་རྒྱབ་རྟེན་དང་རྒྱབ་སྐྱོར་འདི་ཚུ་མ་བཏུབ་བཏུབ་སྦེ་བྱིན་དགོཔ་འདི་ང་བཅས་རྒྱལ་ཡོངས་ནང་ལུ་ལས་ཁུངས་ ལས་ཁུངས་ཡོད་ཟེར་ཞུ་ནི་ལགས། ཏེ་ད་སྟབས་རྒྱལ་ཁབ་ནང་ལུ་མ་པ་ལས་ར་སྟབས་མ་བདེཝ་ཐོན་ཏེ་ང་བཅས་ར་གི་རྒྱལ་ཡོངས་ཀྱི་ལྕོགས་གྲུབ་མེད་པ་ཅིན་ཏེ་ད་ཕྱི་ཁ་རྒྱལ་སྤྱི་ནང་ལས་ཏེ་འཚོལ་དགོཔ་སྦེ་ཏེ་འདི་ནང་ལུ་བཅའ་ཁྲིམས་ནང་ཡང་ཚུད་དེ་ཡོད་ཟེར་ཞུ་ནི་ལགས། ཨ་ནི་བཟུམ་སྦེ་ང་བཅས་ར་གི་མི་སྡེ་ལས་འགོ་བཙུགས་ཏེ་གི་སྦེ་ཡ་ཏེ་ཕྱི་ཁ་རྒྱལ་ཁབ་སྨོ་ཤིག་ལགས་རྒྱལ་སྤྱི་གི་རྒྱབ་སྐྱོར་འདི་ཚུ་ག་ར་ཏེ་གསལ་རི་རི་སྦེ་ཡོད་ཟེར་ཞུ་ནི་ལགས། ལགས་ལགས་ལགས། ད་འདི་དང་གཅིག་ཁར་ལུ་ད་རྐྱེན་ངན་འདི་ག་ཅི་ར་བྱུང་སྟེ་ར་འབད་རུང་ད་འདི་མ་བྱུང་བའི་ཧེ་མ་ལུ་ད་རང་གི་ཚེ་སྲོག་འབད་རུང་རང་གི་བཟའ་ཚང་འབད་རུང་དེ་དང་འདྲ་བའི་རང་གི་རྒྱུ་དངོས་འདི་ཚུ་སྲོག་སྐྱབས་འབད་ནི་གི་དོན་ལུ་ཉེན་སྲུང་འབད་ནི་གི་དོན་ལུ་ད་ཉེན་བརྡ་གི་ལམ་ལུགས་ཟེར་སྨོ་ལགས། ད་དཔེ་འབད་བ་ཅིན་ད་ང་བཅས་ར་ད་ལུ་ན་ན་གི་ཡ་ད་ཐོར་ཐོར་མི་གི་མཚོ་བཟུམ་འདྲཝ་རབ་སྟེང་གི་མཚོ་བཟུམ་འདྲཝ་འདི་ཚུ་མཚོ་འབད་དེ་གི་སྦེ་ཆུ་རུད་འོང་ནི་ཨིན་པ་ཅིན་འདི་གི་ཧེ་མ་ལས་ཏེ་ཉེན་བརྡ་གི་ལམ་ལུགས་འདི་ཚུ་མ་བཏུབ་བཏུབ་སྦེ་ཏེ་སྤུ་ན་གཙང་ཆུ་ལས་དམ་དྲག་སྟེ་གི་སྦེ་བཙུགས་ཏེ་སྦེ་འདུག་པ་ལགས། ཏེ་མ་འོངས་པའི་གི་ཧེ་མ་ལས་ཏེ་མི་འདི་ཚུ་ལུ་འདི་གི་ཉེན་བརྡ་བྱིན་མི་འདི་ཚུ་ཉེན་སྲུང་དང་ལྡན་པའི་གི་ས་གོ་ནང་འགྱོ་ཚུགས་ནི་གི་ཁེ་ཕན་སྦོམ་སྦེ་ར་འདུག་ལགས། ཨ་ནི་འབདཝ་ལས་བརྟེན་ཏེ་གི་སྦེ་ད་ང་བཅས་ར་འབྲུག་རྒྱལ་ཁབ་ནང་ལུ་བཟུམ་ཅིག་འབད་བ་ཅིན་ད་ཅི་གོང་ལས་ཞུ་ཡི་ལགས། ང་བཅས་ར་སའི་ཆགས་ཚུལ་འདི་ད་རི་དང་གཤོང་ལུ་འབད་འབད་ནི་འདི་གིས་ཆུ་རུད་ཀྱི་ཉེན་ཁ་འདི་སྡུག་ར་འདུག་པ་ལགས། ཨ་ནི་འབདཝ་ལས་ཐད་ཀར་ཏེ་གནམ་བྱཱར་ཆར་ཆུ་གི་དུས་ཚོད་སྐབས་ལུ་འབད་བ་ཅིན་དུས་རྟག་བུ་ན་བུ་ར་ཆུ་རུད་ཐོན་ཐོན་ས་མི་ཚེ་སྲོག་འབད་རུང་ཏེ་རྒྱུ་དངོས་འབད་རུང་དེ་ནང་ལུ་གནོད་པ་བཀལཝ་བཀལ་ས་འདུག་ལགས། ཨ་ནི་འབདཝ་ལས་བརྟེན་ཏེ་གི་སྦེ་ད་ནཱ་བུ་གི་ཁ་ཐུག་ལས་ཉེན་ཁ་ཡོད་པའི་གི་ས་གོ་དེ་ཚུ་ག་དེ་སྦེ་ར་ངོས་འཛིན་འབད་དེ་ཡོད་ག་ཟེར། ད་ཉེན་ཁ་ཡོད་པའི་གི་ས་གོ་ནང་ལུ་དེ་བཟུམ་གྱི་ཉེན་བརྡ་གི་ལམ་ལུགས་དེ་ཚུ་ག་དེ་སྦེ་བཙུགས་ཏེ་ཡོད་ག་ཟེར། དེའི་སྐོར་ལས་ཅིག་ལགས། གསུང་གནང་ཟེར། ད་ང་བཅས་ར་གི་གཙོ་བོ་ར་ཏེ་ལས་ཁུངས་ཁ་ཐུག་ལས་སྒྲིག་གཞི་དང་དེ་ལས་དེ་ནང་ལུ་ཉེན་ཁ་ཡོད་པའི་གི་ས་གོ་དེ་ཚུ་ངོས་འཛིན་འབད་དགོཔ་དེ་གནམ་མེད་ས་མེད་གལ་ཆེ་བས་ལགས། ལགས། ཏེ་ང་བཅས་ར་གི་རྫོང་ཁག་དང་གཅིག་ཁར་རྫོང་ཁག་བདག་སྐྱོང་དང་གཅིག་ཁར་སྦེ་ད་དཔེར་ན་བཟུམ་ཅིག་འབད་བ་ཅིན་ཏེ་སྤུ་ན་ཁ་གི་སྨོ་ཤིག་ལགས་ཁྱེགས་མཚོ་འབད་འོང་ནི་གི་ཉེན་ཁ་འདི་དེ་ནང་ལུ་ཏེ་ཉེན་བརྡ་འདི་ཚུ་བཙུགས་ཏེ་ཡོད་ཟེར་ཞུ་ནི་ལགས། ལགས། ད་ང་བཅས་ཀྱི་གནམ་ལོ་2011ནང་ལུ་ཏེ་ལས་ཁུངས་ཀྱིས་སྦེ་ཏེ་ནཱ་ལས་མི་བཏང་སྟེ་གི་སྦེ་ཏེ་རྫོང་ཁག་དང་མཉམ་འབྲེལ་གྱི་ཐོག་ལས་སྦེ་ཨ་ཕི་ས་གོ་ནང་ལུ་ལགས། ཏེ་མི་སྡེ་གི་ས་གོ་མི་སེར་འདི་ཚུ་ཡོད་ས་གི་ཏེ་ཆུ་རུད་འབད་འོང་པ་ཅིན་ཨ་ནཱ་ལུ་གནོད་སྐྱོན་ཐོན་ནི་མས་ཟེར་ཡོད་པ་ཅིན་ཨ་ནི་ས་གོ་འདི་ཚུ་ནང་ལུ་ག་ར་ལུ་ལགས། གོ་བ་བརྡ་སྤྲོད་ཀྱི་ལས་རིམ་ཅིག་འབད་ཡི། ལགས། དེ་ལས་འདི་ནང་ལུ་ང་བཅས་ར་གི་སྦྱོང་བརྡར་འབད་རུང་འདྲ་ཏེ་འདི་ནང་ལུ་ད་ང་བཅས་ཀྱི་ཨིང་སྐད་ནང་འབད་བ་ཅིན་ཌི་རིལ་ཟེར་སླབ་མས་པ་ལགས། ལགས་ལགས། ཏེ་འདི་ཡང་ཏེ་འགོ་ར་འགོ་དང་པ་ནང་ཚུད་ནུག་པ་ལགས། ལགས། ཏེ་ད་ང་བཅས་ར་གནམ་གཤིས་འགྱུར་བ་ལས་བརྟེན་ཏེ་གི་སྦེ་ཉེན་ཁ་འདི་ཤུགས་སུ་ཅིག་འགྱོ་འོང་པ་ལགས། ལགས། ཏེ་ཆུ་རུད་ཐོན་ནི་གི་ཡང་ཏེ་འཕྲལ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 ་ཐོན་ནི་གི་ཡང་གནམ་མེད་ས་མེད་ཉེན་ཁ་སྦོམ་འདུག་ཟེར་ཞུ་ནི་ལགས། ཏེ་ལགས། ཤུགས་ཚད་དང་ཨ་ནི་ཚུ་ག་ར་འགྱོ་བའི་སྒང་ལས་ལགས། ཏེ་ང་བཅས་ཀྱི་རྫོང་ཁག་གཙོ་བོ་ར་རྫོང་ཁག་བདག་སྐྱོང་དང་རྒེད་འོག་བདག་སྐྱོང་ལུ་རག་ལས་དགོ་ཟེར་ཞུ་ནི་ལགས། ལགས། ད་འདི་ནང་ལུ་ད་ཅི་ང་བཅས་སླབ་དོ་བཟུམ་སྦེ་ད་རྒྱུ་སྟོབས་སྨོ་ཤིག་ལགས། ལགས། འདི་ནང་ལུ་ཅ་ཆས་འདི་ཚུ་མ་ལང་པ་ཅིན་ལགས། ཏེ་ཅ་ཆས་ག་བཟུམ་དགོ་ནི་ན་ཏེ་ཅ་ཆས་ལངམ་སྦེ་བཙུགས་དགོ་པ་ཅིན་ཏེ་ང་བཅས་དང་གྲོས་མཐུན་འབད་དེ་གི་སྦེ་ཏེ་བཙུགས་ནི་འདི་འགན་ཁུར་འདི་ང་བཅས་ནཱ་གི་ལས་ཁུངས་དང་རྫོང་ཁག་བདག་སྐྱོང་གཉིས་ཆ་ལུ་ཕོགཔ་ཨིན་ཟེར་ཞུ་ནི་ལགས། ལགས། ཏེ་སྦྱོང་བརྡར་འདི་ཚུ་ཏེ་འདི་ནང་ལུ་འབད་དགོཔ་དང་ཌི་རིལ་འདི་ཚུ་འབད་དགོཔ་འདི་ཏེ་རྫོང་ཁག་དང་རྒེད་འོག་གི་ཁ་ཐུག་ལས་ཏེ་ལགས། འོང་དགོ་ཟེར་ཞུ་ནི་ལགས། དང་པ་ར་ལགས། ག་ཅི་འབད་བ་ཅིན་མི་སེར་གྱི་སྟབས་བདེཝ་མ་བདེཝ་ག་ར་བལྟ་དགོ། རྫོང་ཁག་གི་སྟབས་མ་བདེཝ་བལྟ་དགོ། དེ་ལས་འབདན་ཏེ་དུས་ཚོད་ཅིག་བཟོ་སྟེ་གི་སྦེ་ཏེ་ནཱ་ལས་རྒྱབ་སྐྱོར་ང་བཅས་ར་རྒྱལ་ཡོངས་ཀྱི་ཁ་ཐུག་ལས་རྒྱབ་སྐྱོར་བྱིན་ནི་འདི་ང་བཅས་ཀྱི་འགན་ཁུར་ཨིན་ཟེར་ཞུ་ནི། ལགས། དེ་དང་འདྲཝ་སྦེ་ད་ཁྱེགས་མཚོ་རྐྱངམ་ཅིག་མེན་པར་ལགས་ང་བཅས་ཀྱི་ལགས། ད་གནོད་ཉེན་སྨོ་ཤིག་ལགས། གནོད་ཉེན་ཟེར་སླབ་མེན་པ་ལགས་ཧ་ཛརཌ། ལགས། ཏེ་ས་རུད་ལོ་དེ་ལས་ས་ཡོམ་ལོ་དེ་ལས་ཆུ་རུད་ལོ་སྨོ་ཤིག་ལགས། ལགས། མེ་ལོ་ཨ་ནི་ཚུ་ག་ར་ཡོད་ཟེར་ཞུ་ནི་ལགས། ལགས། ཏེ་འདི་ནང་ལུ་གདོང་ལེན་འབད་དགོཔ་འདི་ཏེ་ག་ར་ས་གོ་ནང་ས་གནས་གཞུང་ནང་འབད་དགོ་ནི་འདི་གིས་ལགས། ས་གནས་གཞུང་གི་རྫོང་བདག་དང་རྒཔོ་འདི་ཚུ་གིས་གནམ་མེད་ས་མེད་འགན་ཁུར་སྦོམ་ཡོད་ཟེར་ཞུ་ནི་ལགས། ལགས། ཏེ་ད་ང་ཚན་རིག་གི་ཁ་ཐུག་ལས་ད་འདི་ནང་ལུ་ང་བཅས་ཀྱི་ཉེན་ཅན་ཟེར་སླབ་མས་ལགས། ཉེན་ཅན་ཟེར་ཝལ་ནེ་ར་བི་ལི་ཊི་ཟེར་སྨོ་ཤིག་ལགས། ལགས། ཨ་ནི་ཚུ་ཉེན་ཅན་འདི་ཚུ་ག་ག་ཏེ་ཡོདཔ་ཨིན་ན་ཨ་ནི་ཚུ་ག་ར་ང་བཅས་ར་གི་ད་ལྟོ་ང་བཅས་ར་གི་བརྡ་དོན་འདི་ཚུ་ག་ར་ང་བཅས་ཞིབ་ཞིབ་སྦེ་ད་ལྟོ་ང་བཅས་ནཱ་ལུ་ལས་ཁུངས་ནང་བཏོན་ཏེ་གི་སྦེ་ཡོད་ཟེར་ཞུ་ནི་ལགས། ཨ་ནི་ལུ་ལགས། ལཱ་འབད་ཡོད་ཟེར་ཞུ་ནི་ལགས། ལགས། ཏེ་ཤུལ་མ་འབད་བ་ཅིན་ཏེ་ཉེན་ཁ་གི་ས་གོ་ག་ཏེ་ཡོདཔ་ཨིན་ན་སྤྱི་འོག་ཉེན་ཁ་ག་ཏེ་ཡོདཔ་ཨིན་ན་དེ་ལས་གཡུས་སྒོ་ནང་ལས་ཕར་ཉེན་ཁ་ག་ཏེ་འབྲུག་རྒྱལ་ཁབ་ཀྱི་གཡུས་སྒོ་ག་ཏེ་ལུ་ཉེན་ཁ་ཡོདཔ་ཨིན་ན་ཆུ་རུད་ཀྱི་ཉེན་ཁ་ག་ཏེ་ཡོད་ས་ཡོམ་གྱི་ཉེན་ཁ་ག་ཏེ་ཡོདཔ་ཨིན་ན་ཨ་ནི་ཚུ་ག་ར་ང་བཅས་ཀྱིས་ད་རིས་ནངས་པ་ང་བཅས་ཀྱིས་ཕྱག་ལཱ་གནང་དོ་ཟེར་ཞུ་ནི་ལགས་ཨ་ནི། ལགས། ཏེ་ད་ལྟོ་འབད་བ་ཅིན་ད་ལྟོ་ཉེན་བརྡ་གི་ལམ་ལུགས་འདི་ཚུ་གཞན་ཁ་ཏེ་བཙུགས་ཏེ་མེདཔ་མེན་སྨོ་ལགས། ཕར་སྤུ་ན་གཙང་ཆུ་དང་ནཱ་ལུ་རྐྱངམ་ཅིག་ར་ཨིན་མས་སྨོ། སྤུ་ན་གཙང་ཆུ་དེ་ལས་བུམ་ཐང་ལུ་ལྕམ་མཁར་ལུ་ཡོད་ཟེར་ཞུ་ནི་ལགས། ལགས། ད་ནཱ་ལུ་ཏེ་ད་ཉེན་བརྡ་གི་ འདི་ཚུ་ག་ར་བཙུགས་ཏེ་ཡོད་ཟེར་ཞུ་ནི་ལགས། ད་ཉེན་བརྡ་བཙུགས་བཞགཔ་ཙམ་ཅིག་མི་བཏུབ་པས་ལགས། དེ་ནང་ལུ་མི་གི་མི་སྡེ་གི་རྒྱབ་སྐྱོར། རྫོང་ཁག་གི་རྒྱབ་སྐྱོར། ཏེ་འདི་ནང་ལུ་ཏེ་ག་ར་གི་རྒྱབ་སྐྱོར་ཏེ་གཅིག་གཅིག་འཛོམས་སྦེ་འབད་དགོ་པས་ལགས། འདི་ཕྱག་ལཱ་འདི། ཏེ་ཉེན་བརྡ་འདི་བཙུགས་བཞག་སྟེ་སྦྱོང་བརྡར་འདི་མ་འབད་འབད་བ་ཅིན་ཏེ་ཆུ་རུད་འདི་ཐོན་པའི་སྒང་ལས་ག་ར་གིས་དེ་ལས་བཅའ་བསྡུ་བཏབ་སྨོ་ཤིག་ལགས། ཏེ་འདི་ནང་ལུ་རྐྱེན་ངན་འདི་སྦོམ་ཤོས་ར་ཨ་ནཱ་ཐོན་འོང་ཟེར་ཞུ་ནི་ལགས། ཏེ་ད་དཔེར་ན་བཟུམ་ཅིག་འབད་བ་ཅིན་ལྕམ་ཁུ་ལུ་བཟུམ་འབད་བ་ཅིན་ཉེན་བརྡ་འདི་ཚར་གཅིག་དཀྲོག་ཡར་སོ་ནུག་པ་ལགས། ཏེ་ཡར་ལས་ཚུར་འབདཝ་མེན་མས་ལགས། འཕྲུལ་ཆས་འདི་ལུ་སྟབས་མ་བདེཝ་འདི་ཐོན་ཏེ་གི་སྦེ་ཏེ་འདི་ནང་ལུ་གནམ་མེད་ས་མེད་ཐོན་མི་སྒང་ལས་ཏེ་ང་བཅས་རླུང་སྣུམ་འཁོར་འདི་ཚུ་ག་ར་གིས་བདའ་འགྱོ་བའི་སྒང་ལས་ཏེ་སྣུམ་འཁོར་འདི་ཚུ་ཡང་འགྱོ་མ་ཚུགས་པར། ལགས། ཏེ་ནམ་ར་འབད་རུང་ཆུ་རུད་ཐོནམ་ད་འདི་ཁ་མཐོ་ས་ར་འགྱོ་དགོ་པས་ལགས། ལགས། ཏེ་ཨ་ནི་ཚུ་འགྱོ་མ་ཚུགས་པའི་སྒང་ལས་ཏེ་ཤི་རྐྱེན་རྨ་རྐྱེན་སྦོམ་སྦེ་ཐོན་འོང་ཟེར་ཞུ་ནི་ལགས། ལགས། ལགས། མ་པ་ད་ལྟོ་ནཱ་གིས་གསུངས་གནང་དེ་ལགས། ད་འདི་ཚུ་ད་ཆུ་རུད་འོང་དོ་ཟེར་བའི་སྒང་ལས་ས་ཡོམ་རྐྱབ་དོ་ཟེར་བའི་སྒང་ལས་ད་ང་བཅས་ར་མི་ཚུ་གིས་ཕྲང་ཕྲང་ས་ར་ཏེ་ག་ཅི་འབད་ནི་མ་ཤེས་པར་བཅའ་བསྡུ་འཐབ་སྟེ་གི་སྦེ་ཏེ་འདི་ནང་ལུ་ད་རྐྱེན་ངན་ལས་བརྟེན་ཏེ་གི་བརྟེན་ཏེ་འབདཝ་འདི་ཏེ་བཅའ་བསྡུ་འཐབ་སྟེ་གི་སྦེ་ཏེ་འདྲོག་བྱེལ་འཐབ་པའི་ཤུགས་ཀྱིས་སྦེ་གནོད་པ་མངམ་བྱུངམ་ཟེར་ནི་གི་ཉེན་ཁ་སྦོམ་སྦེ་ར་འདུག་ལགས། ཨ་ནི་འབདཝ་ལས་བརྟེན་ཏེ་གི་སྦེ་ཏེ་ནཱ་གིས་གོ་བ་བརྡ་སྤྲོད་བཟུམ་ཅིག་སྦེ་ད་གལ་སྲིད་དེ་བཟུམ་གྱི་ས་ཡོམ་འདྲཝ་དེ་བཟུམ་གྱི་ཆུ་རུད་འདྲཝ་ད་ཐད་ཀར་ད་ལྟོ་གནམ་བྱཱར་ཏེ་ཆར་ཆུ་གི་དུས་ཚོད་ནང་སྦེ་གཙང་ཆུ་དེ་ཚུ་འདྲེས་ཏེ་གི་སྦེ་སྡོད་པའི་གི་དུས་ཚོད་ཁར་ལུ་ཏེ་ང་བཅས་ར་མི་ཚུ་གིས་མི་སེར་ཚུ་གིས་ཏེ་འདི་ནང་ལུ་ཉེན་སྲུང་གི་རང་དང་གཞན་གྱི་ཉེན་སྲུང་གི་ཐབས་ལམ་འདི་ཚུ་ཏེ་ག་ཅི་ར་སྟོན་དགོཔ་ཡོད་ག་དང་འདི་ནང་ལུ་འབད་དགོཔ་དང་བཞག་དགོཔ་འདི་ཚུ་ག་ཅི་ར་ཡོདཔ་ཨིན་ན་དེའི་སྐོར་ལས་ཅིག་ཁ་གསལ་སྦེ་གསུང་གནང་ཟེར་ཞུ་ནི་ལགས། ད་ང་གིས་ད་ཅི་ཞུ་དོ་བཟུམ་སྦེ་ཨིན་ལགས། ད་ང་བཅས་མི་རང་རང་སོ་སོ་དེ་ལས་ང་བཅས་ར་གི་ཕམ་དེ་ལས་འདི་ནང་ལུ་ང་བཅས་ར་གི་བཟའ་ཚང་འདི་ཚུ་སྨོ་ཤིག་ལགས། ལགས། བཟའ་ཚང་གི་འཆར་གཞི་འདི་ཚུ་ཏེ་ད་འཆར་གཞི་ཟེརཝ་ད་ལུ་མར་ཀི་དེབ་ནང་ལུ་བྲིས་ཏེ་གི་སྦེ་མི་དགོ་པས་ལགས། ལགས། འདི་ནང་ལུ་ཏེ་ད་ཆུ་རུད་ཐོན་པ་ཅིན་ག་ཅི་འབད་དགོཔ་ཨིན་ན་སྨོ་ཤིག་ལགས། ལགས། སྔོན་མ་ག་ཅི་འབད་དགོཔ་ཨིན་ན། ལགས། ཆུ་རུད་ཐོནམ་ད་ལུ་ག་ཅི་འབད་དགོཔ་ཨིན་ན། ཆུ་རུད་མ་ཐོནམ་ད་ལུ་ཆུ་རུད་ཐོན་ཚརཝ་ད་ག་ཅི་འབད་དགོཔ་ཨིན་ན། ཨ་ནི་ཚུ་ག་ར་སེམས་ཁར་དྲན་དགོ་པས་ལགས། ལགས་སོ། ད་ཏེ་འདི་ནང་ལུ་གནམ་མེད་ས་མེད་ཞུ་དགོཔ་མིན་འདུག་ལགས། འདི་ཆུ་རུད་ཐོནམ་ད་ག་ཅི་འབད། ད་ང་བཅས་ར་གི་གཙང་ཆུ་འདྲེན་ནི་སྨོ་ཤིག་ལགས། གཙོ་བོ་ར་ང་བཅས་ཨ་ལུ་ཚུ་མས་པ་ལགས། ལགས། ཨ་ལུ་ཚུ་གིས་ཏེ་གཙང་ཆུ་འདྲེནམ་ད་ལུ་ཨ་ནཱ་ལུ་ལྕེ་རྐྱབ་ནི། དེ་ལས་འདི་ནང་ལུ་ཉ་བཟུང་ནི་ལུ་ཨ་ནི་ཚུ་གི་སྟབས་མ་བདེཝ་ར་ཨ་ནཱ་མས་པ་ལགས། ལགས། ཏེ་གཉིས་པ་འདི་ང་བཅས་ཀྱི་རོང་ཆུ་འདི་ཚུ་སྨོ་ཤིག་ལགས། རོང་ཆུ་སྦོམ་འགྱོ་ནི་གི་ཉེན་ཁ་སྦོམ་འདུག་པ་ལགས། ལགས། ཏེ་ཨ་ནི་ཚུ་ཡང་ཏེ་ལྟ་རྟོག་འབད་དགོ། ཁྱིམ་ད་བཟའ་ཚང་འདི་ཚུ་གི་ལྟ་རྟོག་མི་སྡེ་འདི་ཚུ་གི་ལྟ་རྟོག་འབད་དགོཔ་འདི་ལགས། གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ལགས། ཏེ་གསུམ་པ་འདི་ང་བཅས་ར་གི་ཏེ་ད་བི་བི་ཨེསི་བཟུམ་སྦེ་སྨོ་ཤིག་ལགས། ལགས། ཏེ་བརྡ་བརྒྱུད་འདི་ཚུ་ནང་ལས་ཕར་ལགས། ཏེ་རེ་ཌི་ཡོ་ལོ་སྨོ་ཤིག་ལགས། ཨ་ནི་ཚུ་ནང་ལས་ཕར་ཉན་དགོཔ་འདི་ཁག་ཆེ་བས་ལགས། ལགས། གཙོ་བོ་ར་ཏེ་ཆར་ཆུ་ག་དེ་སྦེ་འོངམ་ཨིན་ན་ཨ་ནི་ཚུ་ག་ར་ཏེ་སེམས་ཁར་བཞག་སྟེ་གི་སྦེ་ཏེ་ཕམ་ཏེ་འདི་ནང་ལུ་བཟའ་ཚང་ནང་ཡོད་རུང་ཡོད་ཟེར་ཨ་ལུ་ལས་འགོ་བཙུགས་ཏེ་ཕམ་རྒན་ཤོས་ལས་འགོ་བཙུགས་ཏེ་ག་ར་གིས་ཤེས་དགོཔ་འདི་ག་ར་ལགས། ཁག་ཆེ་ཟེར་ཞུ་ནི་ལགས། ལགས། ད་འདི་ནང་ལུ་ལས་ཁུངས་ཀྱི་ཁ་ཐུག་ལས་འབད་རུང་འདྲ། དེ་ལས་ས་གནས་ཁག་ལུ་ཡོད་པའི་གི་ད་རྐྱེན་ངན་འཛིན་སྐྱོང་རྫོང་ཁག་དང་རྒེད་འོག་སྒེར་སྡེ་ཁག་ལས་ཕར་འདུག་པ་ལགས། ད་འདི་ཚུའི་ཁ་ཐུག་ལས་ད་འདིའི་སྐོར་ལས་འབད་དགོཔ་དང་བཞག་དགོཔ་འདི་ཚུ་ཐབས་ལམ་འདི་ཚུ་སྟོན་དགོཔ་འདིའི་སྐོར་ལས་གོ་བ་བརྡ་སྤྲོད་དང་ཤེས་ཡོན་འདི་ཚུ་ག་དེ་སྦེ་ར་འབད་དེ་ཡོད་ག་ལགས། འདིའི་སྐོར་ལས་ཅིག། ལགས། ད་ང་བཅས་ཀྱིས་ད་གཙོ་བོ་ར་ཏེ་ད་ང་བཅས་ཀྱིས་དང་པ་ར་བཀག་ཐབས་དང་ཞི་ཐབས་འདི་མས་པ་སྨོ་ཤིག་ལགས། ལགས། ད་ཨ་ནི་བཀག་ཐབས་དང་ཞི་ཐབས་འདི་གི་གཙོ་བོ་ར་ང་བཅས་ར་གི་ཟམ་འབད་རུང་འདྲ་ཁྱིམ་འབད་རུང་འདྲ་ག་རི་ལམ་འབད་རུང་འདྲ་སྣུམ་འཁོར་གྱི་ལམ་འབད་རུང་འདྲ་ཨ་ནི་ཚུ་ག་ར་ལེགས་ཤོམ་སྦེ་སྤུས་ཚད་དང་ལྡན་ཏོག་ཏོ་སྦེ་རྐྱབ་དགོ་པས་ལགས། ལགས། ཏེ་ཆུ་རུད་ཀྱིས་འབད་རུང་འདྲ་ས་ཡོམ་གྱིས་འབད་རུང་འདྲ་འདི་ནང་ལུ་སྐྱོན་སྦོམ་སྦེ་མ་ཕོག་ནི་དེ་ལས་ལགས། ལགས། དང་པ་ར་ཨ་ནི་མནོ་བསམ་བཏང་དགོ་ལགས་ང་བཅས། ལགས་སོ། ལགས། ད་ཉེན་ཁ་འདི་ད་ས་ཡོམ་གྱི་ཉེན་ཁ་འདི་ད་སྦོམ་ར་ཐོན་སོང་ཆུ་རུད་ཀྱི་ཉེན་ཁ་སྦོམ་ཐོན་སོང་པ་ཅིན་གྲ་སྒྲིག་འདི་ལགས། ལགས། གྲ་སྒྲིག་ཟེརཝ་ད་ལུ་ཏེ་ད་ཉེན་ཁ་འདི་ཐོན་སོང་ནུག། ད་ཉེན་ཁ་ཐོན་སོང་ལུ་ད་ཆུ་རུད་བཟུམ་འབད་བ་ཅིན་ཏེ་ག་ཏེ་ལས་ཐོན་ཏེ་སྦེ་ག་ཏེ་འགྱོ་དགོཔ་ཨིན་ན། ལགས། དང་པ་ར། ལགས་སོ། འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ད་ཆུ་རུད་ནང་ཐོནམ་ད་ལུ་ཆུ་རུད་ཀྱི་ས་གོ་ནང་ལས་ཕར་འགྱོ་ནི་མེན་པར་ཏེ་ར་ང་བཅས་ར་གི་ད་སྤོ་ཤུབས་ཟེར་སླབ་མས་པ་ལགས། སྤོ་ཤུབས་འབདཝ་ད་ལུ་སྤོ་ཤུབས་ཀྱི་ས་གོ་ཅིག་ངོས་འཛིན་འབད་བཞག་དགོ་པ་ལགས། ལགས་སོ། ཏེ་བཟའ་ཚང་འབད་རུང་འདྲ་མི་སྡེ་འབད་རུང་འདྲ་ད་ཐིམ་ཕུ་ལུ་ཐིམ་ཕུ་ཁྲོམ་སྡེ་ནང་བཟུམ་འབད་བ་ཅིན་སྤོ་ཤུབས་ཀྱི་ས་གོ་ཧ་ལམ་20ནང་ཅིག་ཡོད་ལགས། ལགས། ཨ་ནི་ཚུ་ག་ར་མི་སྡེ་དང་བཟའ་ཚང་འདི་ཚུ་གིས་ཤེས་དགོཔ་འདི་ཁག་ཆེ་ལགས། ལགས། ཏེ་འདི་བཟུམ་སྦེ་གྲ་སྒྲིག་ནང་ལུ་འདི་བཟུམ་སྦེ་ཏེ་འདི་ནང་ལུ་ཕམ་སྤུན་ཆ་འདི་ཚུ་གིས་བསླབ་བྱ་ག་དེ་སྦེ་བྱིན་དགོཔ་ཨིན་ན་སྨོ་ཤིག་ལགས། ལགས། འདི་གིས་རང་གི་ཕམ་རྒན་ཤོས་འདི་ཚུ་ལུ་ག་དེ་སྦེ་བསླབ་བྱ་བྱིན་དགོཔ་ཨིན་ན། ཏེ་འདི་ནང་ལུ་དབང་དཔོན་ཅིག་ཨ་ནི་ཌི་སེ་བཱལ་སླབ་མས་སྨོ་ཤིག་ལགས། ལགས། ཏེ་ང་བཅས་ར་གི་རྐྱེན་ངན་སྐྱོན་ཡོད་པའི་གི་དེ་ལས་ཨ་ནི་ཡོད་མི་ཚུ་ལུ་ཏེ་ ག་དེ་སྦེ་འབད་དགོཔ་ཨིན་ན་རྒྱབ་སྐྱོར་ག་དེ་སྦེ་འབད་དགོཔ་ཨིན་ན་ཨ་ནི་ཚུ་མ་འདྲཝ་ལེ་ཤ་ཡོད་ཟེར་ཞུ་ནི་ལགས། ལགས་སོ། ད་ང་གིས་ནཱ་ལུ་ཞུ་བ་ཅིན་ཏེ་འདི་སོ་སོ་ཅིག་ལོགས་ལོགས་སུ་ཅིག་སྦེ་ཞུ་དགོ་པས་ལགས། ལགས་སོ། ཨ་ནི་ད་ཧ་ལམ་ད་ག་ཅི་ག་ཅི་དགོཔ་ཨིན་ན་ཡིག་ཆ་ལས་འགོ་བཙུགས་ཏེ་ག་ཅི་དགོཔ་ཨིན་ན་དེ་ནང་ལུ་ཁྱིམ་ནང་ལུ་འབད་བ་ཅིན་ག་དེ་སྦེ་འབད་དགོཔ་ཨིན་ན་ཏེ་ཅ་ལ་འདི་ཚུ་ག་དེ་སྦེ་བཞག་དགོཔ་ཨིན་ན་དེ་ལས་ཆུ་རུད་འོང་པ་ཅིན་ཆུ་རུད་ཀྱི་བརྡ་ག་དེ་བཟུམ་ཅིག་ཡོདཔ་ཨིན་ན་ཨ་ནི་ཚུ་ག་ར་ཤེས་དགོ་ཟེར་ཞུ་ནི་ལགས། ལགས་ལགས་ལགས། ལགས་ད་ང་བཅས་ར་རྒྱལ་ཁབ་ནང་ལུ་བཟུམ་ཅིག་འབད་བ་ཅིན་ད་རྐྱེན་ངན་ནང་ལས་ད་ཅི་ཞུ་དོ་བཟུམ་སྦེ་རྐྱེན་ངན་གྱི་ཏེ་དབྱེ་བ་མ་འདྲཝ་ཏེ་ས་རུད་ཆུ་རུད་དེ་ལས་ད་སྣུམ་འཁོར་ཐུག་རྐྱེན་འདྲཝ་དེ་དང་འདྲཝ་སྦེ་ཏེ་ཆར་ཆུ་ལས་བརྟེན་པའི་གི་གཙང་ཆུ་འདི་ཚུ་འདྲེས་ཏེ་གིས་སྦེ་ཏེ་མི་འདི་ཚུ་ཆགས་འབག་པའི་གི་རྒྱུ་དངོས་འདི་ཚུ་ཆགས་འབག་པའི་གི་ཏེ་ད་འདི་ནང་ལུ་མཇུག་ལས་མཇུག་སུ་མི་ཚེ་སྲོག་དང་གཙོ་བོ་ར་ང་བཅས་ར་རྒྱུ་དངོས་འདི་ཚུ་མས་པ་ལགས། རྒྱུ་དངོས་འདི་ཚུ་གནོདཔ་སྦོམ་སྦེ་ར་བྱུང་འབདཝ་ད་ལུ་ད་ཚུན་ཚོད་ང་བཅས་ར་ང་བཅས་ཀྱིས་ད་ཤེས་དོ་བཟུམ་སྦེ་འབད་བ་ཅིན་འདི་ནང་ལུ་མི་དབང་མངའ་བདག་རིན་པོ་ཆེ་གི་ཏེ་སྐྱིད་སྡུག་འདི་ཏེ་མི་དབང་མངའ་བདག་རིན་པོ་ཆེ་གི་སྐྱིད་སྡུག་འདི་གཟིགསཔ་ཟེར་ཟེར་འདུག་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་སྐྱིད་སྡུག་རྐྱངམ་ཅིག་གིས་མ་དོ་བར་འབད་ཞིནམ་ལས་འདི་ནང་ལུ་ད་ཉམས་རྒུད་བྱུང་མི་འདི་ཚུ་ལུ་རྒུད་གསོ་གི་ལས་རིམ་དང་ཏེ་འདི་ནང་ལུ་ཁོང་གི་རྒུད་འཐུས་ཀྱི་རིམ་པ་འདི་ཚུ་ཏེ་ག་དེ་སྦེ་ར་ཅིག་ཡོད་ག་དེ་སྐོར་ལས་ཅིག་གསུང་གནང་ཟེར་ཞུ་ནི་ལགས། ལགས་སོ་ལགས། ད་འདི་ནང་ལུ་ང་བཅས་ཀྱིས་ཐོན་ཚར་བའི་ཤུལ་ལས་མེན་པ་ལགས་མང་ཤོས་ར། ད་ང་བཅས་ར་གི་གཙོ་བོ་ར་ཨིན་ཤུ་རེནསི་ཟེར་སླབ་མས་སྨོ་ལགས། ལགས། ཉེན་སྲུང་གི་ད་འདི་ད་ཐོན་སོངམ་ལས་ཁྱིམ་འདི་ཚུ་མེདཔ་བཏང་ནི་འབད་བ་ཅིན་ཏེ་ཨིན་ཤུ་རེནསི་རྐྱབ་དགོཔ་གནམ་མེད་ས་མེད་ཁག་ཆེ་བས་ལགས། ད་ང་བཅས་ར་གི་ད་རྫོང་ཁ་ནང་འདི་ག་ཅི་སླབ་ཨིན་ན་མ་ཤེས། ད་ཨིན་ཤུ་རེནསི་རྐྱབ་དགོཔ་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ཆུ་རུད་ཀྱི་ས་ཡོམ་གྱི་དེ་ལས་འདི་ནང་ལུ་ང་བཅས་ཀྱི་རྒུད་གསོ་ཟེར་ཏེ་ད་གཙོ་བོ་ར་ད་འདི་ནང་ལུ་བཟའ་ཚང་འདི་ཚུ་ལུ་སྟབས་མ་བདེཝ་ཐོན་པ་ཅིན་འདི་ནང་ལུ་ང་བཅས་ར་གི་འདི་ནང་ལུ་ཏེ་ད་གུར་བཟུམ་ཅིག་སྨོ་ཤིག་ལགས། ཏིར་པཱལ་གྱི་ཏེ་བཞག་ས་མི་བཞག་ས་གི་ཁྱིམ་དགོ་པས་ལགས་སྨོ་ཤིག། ལགས། དེ་ལས་གནས་སྐབས་ཅིག་གི་ཁྱིམ་དགོ་པས་ལགས། ཨ་ནི་ཚུ་ཏེ་རྫོང་ཁག་ཁ་ཐུག་ལས་རྒེད་འོག་ཁ་ཐུག་ལས་ཏེ་ངོས་འཛིན་འབད་དེ་གིས་སྦེ་བཞག་དགོཔ་འདི་ཁག་ཆེ་ལགས། ཏེ་ལགས། ད་ལྟོ་ཚུན་ཚོད་འབད་འབད་དོ་ཟེར་ཞུ་ནི་ལགས། ལགས། དེ་ལས་ཏེ་བཞེས་སྒོ་འདི་ཚུ་སྨོ་ཤིག་ལགས། ལགས། དེ་ལས་བཞེས་སྒོ་འདི་ཚུ་ཏེ་འདི་ནང་ལུ་གོ་ལ་འདི་ཚུ་ག་ར་ང་བཅས་ར་རྫོང་ཁག་གི་ཁ་ཐུག་ལས་ཏེ་རྐྱེན་ངན་འཛིན་སྐྱོང་ཚོགས་ཆུང་གི་ཁ་ཐུག་ལས་མཛད་དོ་ཟེར་ཞུ་ནི་ལགས། འདི་འབད་དོ་ཟེར་ཞུ་ནི་ལགས། ད་དེ་ལས་ད་གཙོ་བོ་ར་ཏེ་འདི་ནང་ལུ་ཏེ་ཧབ་ཏ་གཅིག་གཉིས་དེམ་ཅིག་ཏེ་འདི་ནང་ལུ་ཆ་རོགས་འབད་དགོཔ་འདི་ཚུ་ག་ར་རྐྱེན་ངན་འཛིན་སྐྱོང་གི་ཚོགས་ཆུང་དང་འགོ་དཔོན་འདི་ཚུ་གིས་ཏེ་ཕྱག་ལཱ་མཛད་མཛད་ས་འདུག་ཟེར་ཞུ་ནི་ལགས། འདི་ནང་ལུ་རྒུད་གསོ་འབད་ནི་གི་ལགས། ལགས། ལགས་ལགས། བཀའ་དྲིན་ཆེ་ལགས། ནཱ་གིས་མ་པ་འདི་སྐོར་ལས་མ་བཏུབ་བཏུབ་སྦེ་ར་གསུང་གནང་སྟེ། ལགས་ད་འདི་ནང་ལུ་ང་བཅས་ར་རྐྱེན་ངན་འདི་ཚུ་ག་ཅི་ར་ཐོན་ཏེ་ར་འབད་རུང་ད་ཅི་ཏེ་ནཱ་གིས་གསུང་གནང་སྟེ་འདི་ནང་ལུ་དང་པ་ར་ད་སྔོན་འགོག་སྨོ་ལགས། ད་རྐྱེན་ངན་འདི་ཚུ་ཐོནམ་ད་ལུ་རྐྱེན་ངན་འདི་ཞི་ཐབས། འདི་དང་འདྲཝ་སྦེ་ད་རྐྱེན་ངན་འདི་ནམ་ར་བྱུང་སྟེ་ར་འབད་རུང་ད་དུས་ཚོད་ནམ་བྱུང་ནི་ན་ང་བཅས་ཀྱིས་ད་ཕོ་ཚོད་དཔག་མི་ཚུགས་པས་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་དུས་རྟག་བུ་ན་བུ་ར་ཏེ་གྲ་སྒྲིག་འབད་སྡོད་དགོཔ་འདི་གནམ་མེད་ས་མེད་ཁག་ཆེ་ཆེ་སྦེ་ཅིག་ལགས། འདི་དང་འདྲཝ་སྦེ་གདོང་ལེན་འདི་ཚུ་འབདཝ་ད་ལུ་ད་འདི་ནང་ལུ་ད་མི་ཡོད་ཚད་མེད་ཚད་ཀྱིས་བཅའ་མར་གཏོགས་ཏེ་གིས་སྦེ་ཏེ་འབད་ནི་གི་ལཱ་ཅིག་རྩ་དང་པོ་ལས་ར་མེན་པས་ལགས། འདི་ནང་ལུ་ཏེ་ག་ནི་བ་མཁས་རིག་ཅན་སྦྱོང་བརྡར་ཅན་འདི་ཚུ་གིས་འབད་དགོཔ་གནམ་མེད་ས་མེད་ཁག་ཆེ། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་རྐྱེན་ངན་འཛིན་སྐྱོང་ལས་ཁུངས་དང་དེ་དང་འདྲཝ་སྦེ་རྫོང་ཁག་ཁག་ལས་ཕར་རྒེད་འོག་ཁག་ལས་ཕར་རྒེད་སྡེ་ཁག་ལས་ཕར་འདི་བཟུམ་གྱི་ནང་ལུ་ད་སྦྱོང་བརྡར་འབད་མི་གི་ཏེ་མཁས་མཆོག་མཁས་རིག་ལྡནམ་ཚུ་ག་དེ་སྦེ་ཡོད་ག་ཟེར། དེ་ནང་འདི་དང་འབྲེལ་བའི་གི་གདོང་ལེན་འབདཝ་ད་ལུ་ཅ་ཆས་འབད་རུང་རྣམ་པ་སྣ་ཚོགས་ཏེ་འཕྲུལ་རིག་གི་ཐོག་ལས་ལག་ལེན་འཐབ་དགོཔ་འབདཝ་ད་ལུ་འཕྲུལ་རིག་གི་འདི་ཐད་ལས་གྲ་སྒྲིག་འདི་ཚུ་ག་དེ་སྦེ་ར་ཡོད་ག་ཟེར་དེ་སྐོར་ལས་ཅིག་གསན་གནང་ཟེར་ཞུ་ནི་ལགས། ལགས། ད་གནམ་མེད་ས་མེད་ཁག་ཆེ་ཤོས་འདི་ར་ནཱ་གིས་གསུང་གནང་དེ་ལགས། འཕྲུལ་རིག་འདི་ཚུ། ལགས། ད་འཚོལ་ཞིབ་དང་སྲོག་སྐྱབས་འབད་ནི་གི་འཕྲུལ་རིག་འདི་ཚུ་ཏེ་མ་པ་ང་བཅས་ཀྱི་ལས་ཁུངས་ཁ་ཐུག་ལས་རྒྱབ་སྐྱོར་འབད་འབད་ས་ར་ཡོད་ཟེར་ཞུ་ནི་ལགས། རྫོང་ཁག་དང་རྒེད་འོག་འདི་ཚུ་ནང་ལུ། ལགས། ཨིན་རུང་འབད་སོ་ཅི་རུང་ང་བཅས་ར་གི་མ་དངུལ་ལས་སྟབས་མ་བདེཝ་ཐོན་ནི་འདི་གིས་ལགས། ལགས། ཏེ་ད་འཚོལ་ཞིབ་དང་སྲོག་སྐྱབས་འབད་ནི་གི་འཕྲུལ་རིག་འདི་ཚུ་གནམ་མེད་ས་མེད་ཀྱི་གོང་ཚད་སྦོམ་ཨིན་ཟེར་ཞུ་ནི་ལགས། ལགས། ཏེ་དེ་འབད་ནི་འདི་གིས་ད་གནམ་མེད་ས་མེད་ད་འབོར་ཆེ་ཏོག་ཏོ་སྦེ་ང་བཅས་ཀྱིས་བཀྲམ་མ་ཚུགས་ཟེར་ཞུ་ནི་ལགས། ལགས། ད་ང་བཅས་ར་གི་ཡོད་མི་གི་ནང་ལས་ཏེ་ཨ་ཙི་རེ་ཏེ་བཀྲམ་སྟེ་གིས་སྦེ་ཏེ་ཁོང་ར་གི་ཁ་ཐུག་ལས་ཏེ་རྫོང་ཁག་ཁ་ཐུག་ལས་རྫོང་རྒེད་འོག་ཁ་ཐུག་ལས་དེ་ནང་ལུ་ཏེ་ཁོང་ར་གི་དངུལ་ནང་ལས་སྨོ་ཤིག་ལགས། ལགས། རྫོང་ཁག་གི་ཏེ་འཆར་གཞི་ནང་ལས་སྦེ་འབད་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ལགས། ཏེ་སྦྱོང་བརྡར་ནང་ཐད་ཁར་ལྷོདཔ་ད་ལུ་ཏེ་སྦྱོང་བརྡར་འདི་ཏེ་མ་པ་ཁག་གཉིས་ཡོད་ཟེར་ཞུ་ནི་ལགས། དང་པ་ར་འཚོལ་ཞིབ་དང་སྲོག་སྐྱབས་དང་འཚོལ་ཞིབ་ཀྱི་སྦྱོང་བརྡར་འདི་ཨ་ཙི་ཙི་ ཁྱད་ཆོས་ར་དགོ་ཟེར་ཞུ་ནི་ལགས། ལགས། ཏེ་ཁྱད་ཆོས་འདི་མང་ཤོས་ར་ང་བཅས་ར་གི་དམག་མི་དེ་ལས་ཁྲིམས་སྲུང་པ་ནང་ལས་ཕར་ཡོད་ཟེར་ཞུ་ནི་ལགས། ལགས། ཏེ་ཨ་ནི་འདི་ང་བཅས་སློབ་དཔོན་འདི་ཚུ་ཕར་རྫོང་ཁག་ནང་འཁྱིད་ཞིནམ་ལས་ཏེ་ང་བཅས་ཀྱིས་སྦྱོང་བརྡར་འབད་ཡོད་ཟེར་ཞུ་ནི་ལགས། ལགས། ད་ང་བཅས་ཀྱིས་གྲ་སྒྲིག་ཌྲིལ་འབད་ནི་གི་ལགས། ཌྲིལ་ཟེར་སླབ་མས་སྨོ་ཤིག་ལགས། ལགས། ཌྲིལ་ཟེར་མི་འདི་ཐོན་འགྱོ་ནི་གི་སྤོ་ཤུགས་འབད་ནི་གི་སྨོ་ཤིག་ལགས། ལགས། ཨ་ནི་འདི་གནམ་མེད་ས་མེད་ཁྱད་ཆོས་མི་དགོ་ཟེར་ཞུ་ནི་ལགས། ལགས། འདི་བཟུམ་མའི་ཁྱད་ཆོས་འདི་གནམ་མེད་ས་མེད་ཅིག་མི་དགོ་ཟེར་ཞུ་ནི་ལགས། དེ་འབདཝ་ད་འབད་ཐངས་འདི་ཁག་མི་ཆེ་ལགས། འབད་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ལགས། ད་འབད་དགོཔ་འདི་ཟེརཝ་ད་ལུ་ལོ་གཅིག་ནང་ད་ཕར་རོགས་གཞན་རྒྱལ་ཁབ་ནང་འབད་བ་ཅིན་ཟླཝ་གསུམ་གྱི་ནང་འཁོད་ནང་ལས་ཚར་རེ་འབད་འོང་ཟེར་ཞུ་ནི་ལགས། ལགས། ཏེ་ང་བཅས་ནང་ལུ་ཡང་ཅིན་ལོ་གཅིག་ནང་ཡང་མི་འབད་ཟེར་ཞུ་ནི་ལགས། རྫོང་ཁག་ནང་ལས་ཕར། ལགས། ཨ་ནི་འབདཝ་ད་ལུ་ཏེ་ད་ང་བཅས་རྫོང་ཁག་ནང་ལུ་དྲན་གསོ་འབད་འབད་ས་ར་ཡོད་ལགས། ལགས། ད་འདི་ནང་ལུ་ཌྲིལ་འབད་དགོ། ཏེ་འདི་ནང་ལུ་ང་བཅས་ར་གི་འཆར་གཞི་འདི་ཚུ་གི་འཆར་གཞི་བཟོ་སྟེ་གི་སྦེ་འཆར་གཞི་འདི་ཚུ་ལག་ལེན་འཐབ་ནི་འདི་ཁག་ཆེ་ཟེར་ཏེ་ནཱ་ལས། ལགས། ཏེ་ང་བཅས་དྲན་གསོ་འབད་དེ་ར་ཡོད་ཟེར་ཞུ་ནི་ལགས། ལགས། ལགས། འདི་ནང་ལུ་ད་གཙོ་བོ་ར་ད་ཅི་ཏེ་ནཱ་གིས་གསུངས་དོ་བཟུམ་སྦེ་ཁྱད་ཆོས་ལྡན་པའི་གི་མི་ངོམ་འདི་ད་ལྟོ་ད་སྐད་སྙན་བྱུངམ་ཅིག་ང་བཅས་ར་མི་སེར་གྱིས་ག་ཅི་མནོཝ་སྨོ་ཟེར་བ་ཅིན་ཕྲང་ཕྲང་ས་ར་ད་ཁྲིམས་སྲུང་འགག་སྡེ་ལུ་སྙན་ཞུ་འབད་དགོ་པས་ཟེར། བདེ་སྲུངཔ་ཅིག་ལུ་སླབ་དགོ་པས་ཟེར། ཏེ་དམག་མི་ལུ་སླབ་དགོ་པས་ཟེར་བའི་སྒང་ལས་ཏེ་ཁྱད་ཆོས་ཡོད་མི་འདི་ཚུ་ག་ར་རོགས་དམག་མི་དང་ཁྲིམས་སྲུང་དེ་ལས་བདེ་སྲུང་ལུ་ཡོདཔ་བཟུམ་ཅིག་སྦེ་ཡོདཔ་སྦེ་ཏེ་གཞན་ག་གིས་ཡང་འདི་ནང་ལུ་ད་སྐད་སྙན་བྱུང་ས་མཐོང་སྟེ་ར་འབད་རུང་འདི་ནང་ལུ་ཏེ་འདི་ནང་ལུ་བར་འཛུལ་འབད་དེ་གིས་སྦེ་འདི་ནང་ལུ་ཆ་རོགས་འབད་མ་ཚུགས་པར་ལུས་པའི་གི་གདོང་ཁ་ལུ་བཞག་མས་པ་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་དམག་མི་བདེ་སྲུང་དང་དམག་མི་ཁྲིམས་སྲུང་རྐྱངམ་ཅིག་མེན་པར་འབད་ཞིནམ་ལས་ད་མ་འོངས་པའི་ནང་ལུ་བཟུམ་ཅིག་འབད་བ་ཅིན་ད་ང་བཅས་ར་མི་སེར་ས་གནས་ཀྱི་མི་སེར་ག་ར་ལུ་འདི་བཟུམ་མའི་གི་སྦྱོང་བརྡར་འདི་ཚུ་མ་བཏུབ་བཏུབ་སྦེ་བྱིན་དགོཔ་འདི་གནམ་མེད་ས་མེད་ཁག་ཆེཝ་སྦེ་མི་བྱེད་ག་ཟེར། དེ་གི་འཆར་གཞི་དང་ལས་རིམ་ཚུ་ག་དེ་སྦེ་ར་ཡོད་ལགས། ལགས་ལགས། ད་ང་བཅས་ཀྱི་ལས་ཁུངས་ཀྱི་ཁ་ཐུག་ལས་ཏེ་ག་དེ་དྲག་དྲག་སྨོ་ཤིག་ལགས། འདི་ནང་ལུ་ཁྱད་རིག་ཏེ་སྐྱེ་དངོས་འཛིན་སྐྱོང་གི་འཚོལ་ཞིབ་དང་དེ་ལས་ང་བཅས་ར་གི་སྲོག་སྐྱབས་འབད་ནི་གི་ཁྱད་རིག་འདི་ཚུ་ག་དེ་སྤེལ་ཚུགསཔ་ཅིག་སྦྱོང་བརྡར་ག་དེ་ཅིག་རྐྱབ་ཚུགསཔ་ཅིག་བྱིན་དགོ་ཟེར་མནོ་བསམ་བཏང་སྟེ་འབད་རུང་ཡང་ཏེ་ད་ལྟོ་འདི་ང་བཅས་ར་གི་དམག་མི་དང་དེ་ལས་ང་ཁྲིམས་སྲུང་འགག་པ་དེ་ལས་བདེ་སྲུངཔ་འདི་ཚུ་ལུ་ད་སྦྱོང་བརྡར་བྱིན་བྱིན་ས་ར་ཡོད་ཟེར་ཞུ་ནི་ལགས། ལགས། དེ་འབདཝ་ད་འདི་སྦྱོང་བརྡར་བྱིནམ་ད་ལུ་ཏེ་ད་གཙོ་བོ་ར་ཏེ་ཟད་འགྲོ་རྣམས་ཐེམ་ཐད་ཁར་འགྱོ་ནི་འགྱོ་དོ་ཟེར་ཞུ་ནི་ལགས། ལགས། ཏེ་ཨ་ནི་འབདཝ་ད་ལུ་ཏེ་ག་ར་ལུ་སྤེལ་མི་ཚུགས་པས། ཏེ་ལགས། འདི་ནང་ལུ་ད་ང་བཅས་ར་ཉུང་ཤོས་ར་ད་འདི་ནང་ལུ་སྤྱིར་བཏང་གི་སྦྱོང་བརྡར་འབད་ནི་གི་ཉུང་ཤོས་ར་ཟླཝ་གཅིག་དེམ་ཅིག་དགོ་ཟེར་ཞུ་ནི་ལགས། ལགས། ཏེ་འདི་ནང་ལུ་ཏེ་ཁས་ལེན་པ་འདི་ཚུ་འོང་པ་ཅིན་ཏེ་ཁས་ལེན་པ་འདི་ཚུ་གིས་གནམ་མེད་ས་མེད་ཐོན་མས་ཟེར་ཞུ་ནི་ལགས། ལགས། ཨ་ནི་འབད་ནི་འདི་གིས་ཏེ་ད་ང་བཅས་བདེ་སྲུངཔ་དང་ཏེ་ཁྲིམས་སྲུང་འགག་སྡེ་འདི་ཚུ་ནང་ལས་ཕར་ཏེ་སྦྱོང་བརྡར་འབད་དགོ་མི་འདི་གཙོ་བོ་ར་ཨ་ནི་ཨིན་ཟེར་ཞུ་ནི་ལགས། ལགས། ཨིན་རུང་འབད་སུ་ཅི་རུང་ཡང་མ་འོངས་པ་ལུ་ད་ང་བཅས་མི་རེ་རེ་བཞིན་དུ་ཏེ་འདི་ནང་ལུ་ཅམ་ད་དཔེ་བཟུམ་ཅིག་བཞག་པ་ཅིན་རྒྱལ་སྲུང་ནང་ལུ་སྨོ་ཤིག་ལགས། ལགས། རྒྱལ་སྲུང་འདི་ཐོན་ཞིནམ་ལས་ཏེ་ད་ང་བཅས་ར་གི་རྐྱེན་ངན་འཛིན་སྐྱོང་གི་ཏེ་ལྕོགས་གྲུབ་འདི་ཚུ་ཏེ་ཡར་སེང་འབད་ནི་གི་ཏེ་གོ་སྐབས་སྦོམ་ཡོད་ཟེར་ཞུ་ནི་ལགས། ལགས། ཏེ་ཨ་ནི་འབད་ནི་འདི་གིས་ཏེ་ད་ང་བཅས་ཨ་ནི་སྦེ་ཏེ་ང་བཅས་ར་འཆར་གཞི་ལེ་ཤ་ཡོད་ཟེར་ཞུ་ནི་ལགས། ལགས། ལགས། ཏེ་ད་ཅི་ཁ་ལུ་ཏེ་ད་རེས་ཀྱི་འཕྲལ་གྱི་ལས་རིམ་ཕུལ་ནི་གི་དུས་ཚོད་དེམ་ཅིག་སྦེ་ཚངམ་ལས་བརྟེན་ཏེ་གིས་སྦེ་ཏེ་ད་རེས་ང་བཅས་ར་རྒྱལ་ཁབ་ནང་ལུ་ཏེ་རྐྱེན་ངན་ཟེར་བའི་སྒང་ལས་ཏེ་རྐྱེན་ངན་ནམ་དང་ནམ་ར་འབད་རུང་ཐོན་སྲིདཔ་ལས་བརྟེན་ཏེ་གིས་སྦེ་ཏེ་དེའི་སྐོར་ལས་ཏེ་རྐྱེན་ངན་འདི་ཚུ་སྔོན་འགོག་འབད་ནི་དང་དེ་ལས་དེའི་དོན་ལུ་གྲ་སྒྲིག་འབད་ནི་གདོང་ལེན་འབད་དགོཔ་འདི་གནམ་མེད་ས་མེད་འབད་དགོཔ་འདི་གནམ་མེད་ས་མེད་ཁག་ཆེཝ་ལས་བརྟེན་ཏེ་གིས་སྦེ་ཏེ་དེའི་སྐོར་ལས་ཏེ་ད་རེས་རྐྱེན་ངན་ས་གནས་གཞུང་དང་རྐྱེན་ངན་འཛིན་སྐྱོང་ལས་ཁུངས་ནང་ལས་ཏེ་གཙོ་འཛིན་འགོ་དཔོན་འཕྲིན་ལས་ནོར་བུ་ནཱ་བྱོན་ཏེ་གིས་སྦེ་མ་བཏུབ་བཏུབ་སྦེ་གསུང་གནང་མི་འདི་ལུ་ག་ཅི་དང་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ལུ་ས་གནས་ཁག་ལས་ཕར་རྒྱང་བསྒྲགས་འཕྲལ་གྱི་ལས་རིམ་གསན་གནང་མི་ཡོངས་ལུ་ཡང་བཀའ་དྲིན་ཆེ་ཟེར་ཞུ་ནི། རྒྱང་བསྒྲགས་འཕྲུལ་ཁང་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། ཨོསི་ཊྲེ་ལི་ཡ་གིས་བཅོལ་གཏམ་ཆ་མེད་འགྱོ་མི་ཏེ་འབྲུག་མི་100་ལྷགཔ་ཅིག་གི་ཁྱད་རིག་འཛིན་སྐྱོང་སྤེལ་ཁ་ལུ་ གསོ་བའི་ཉེན་བཅོལ་གྱི་འཐུས་ཚུ་ལོ་དགུ་སྦེ་ལྷབ་དོ་ཡོདཔ་ཨིན་མས། འཇིགས་མེད་རྣམ་རྒྱལ་དབང་ཕྱུག་སུ་པར་ཕེབ་ལེབ་ཀྱིས་ཏེ་རྒྱལ་ཁབ་ནང་ལུ་འཕྲུལ་རིག་བཟོ་སྐྲུན་ལས་རིམ་ཐེངས་19པ་འདི་འགོ་འདྲེན་འཐབ་ནི་གི་དོན་ལས་གྲ་སྒྲིག་འབད་བའི་བསྒང་འདུག། ད་གནས་ཚུལ་ཁ་གསལ། ཨོསི་ཊྲེ་ལི་ཡ་གི་ཏེ་བཅོལ་ཐམ་ཆ་མེད་འགྱོ་མི་མི་ངོམ་བརྒྱ་ལྷགཔ་ཅིག་གིས་ཏེ་ཁྱད་རིག་འཛིན་སྐྱོང་སྤེལ་ཁང་ཟེར་མི་ཤེས་རིག་གྲོས་མཐུན་ལས་སྡེ་གིས་ཏེ་ཁོང་ལུ་གསོ་བའི་ཉེན་བཅོལ་གྱི་འཐུས་ཚུ་ལོག་བྱིན་མ་བཏུབ་ཟེར་བའི་ཉེས་འཛུགས་བཀལཝ་ཨིན་པས། ཏེ་ཁོང་ཆ་ཁྱབ་ཀྱིས་ན་ཧིང་སྤྱི་ཟླ་12པའི་ནང་ལས་ར་ལས་སྡེ་འདི་ལུ་འཐུས་ཚུ་ལོ་དགུ་སྦེ་ལྷབ་ཡོད་རུང་བྱིན་མ་བཏུབ་པར་ཡོདཔ་ལས་གནད་དོན་འདི་ཁྲིམས་ཀྱི་འདུན་སར་བསྐྱལ་ནི་སྦེ་ཡོད་ཟེར་བཤད་ཅི། ཨིན་རུང་ལས་སྡེ་འདི་གི་བཀོད་ཁྱབ་གཙོ་འཛིན་འགོ་དཔོན་གྱིས་སླབ་མི་ནང་སྟབས་མ་བདེཝ་དེ་ལས་བྱེདཔ་གསུམ་གྱིས་ཏེ་མ་དངུལ་ཚུ་ལོག་སྤྱོད་འབད་བའི་གི་ཤུལ་ལུ་ཐོན་ཡོདཔ་ལས་ཁོ་གིས་རྩོད་གཞི་འདི་ཁྲིམས་ཀྱི་འདུན་ས་ལུ་བསྐྱལ་ཏེ་ཡོདཔ་ཨིན་མས། ཏེ་དེ་གི་སྐོར་ལས་ཀུན་བཟང་ལྷ་སྒྲོན་གྱིས་སྙན་ཞུ་འབད་མི་ནང་། ཁྱད་རིག་འཛིན་སྐྱོང་སྤེལ་ཁང་ནང་ལས་ཞབས་ཏོག་ལེན་མི་114གིས་ན་ཧིང་སྤྱི་ཟླ་12པའི་ནང་ཨོསི་ཊྲེ་ལི་ཡ་ལུ་ཤེས་ཡོན་སྦྱང་པར་འགྱོ་ནི་གི་དོན་ལས་བཅོལ་ཐམ་ཚུ་བཟོ་ནི་འགོ་བཙུགས་ནུག། དེ་སྒང་ཁོང་མང་ཤོས་ཅིག་ར་ལས་སྡེ་དེ་གི་ལས་རིམ་དང་འཁྲིལ་ཏེ་བཅོལ་ཐམ་དེ་ཡོངས་གྲགས་ལུ་ཨའི་ཨེལཊསི་ཟེར་མི་རྒྱལ་སྤྱིའི་ཨིང་ལིཤ་བརྟག་དཔྱད་ཀྱི་ཆོས་རྒྱུགས་དེ་བཀོད་མ་དགོཔ་སྦེ་བཟོ་བཅུག་སྟེ་ཡོདཔ་ཨིན་མས། ཏེ་ཁོང་ལ་ལུ་ཅིག་གིས་བཅོལ་ཐམ་ཚུ་ཐོབ་ཡོད་རུང་མང་ཤོས་ཅིག་ལུ་ར་ཆ་མེད་སོང་ཡོདཔ་ཨིན་མས། དེ་གི་ཤུལ་ལས་ཁོང་ཆ་ཁྱབ་ཀྱིས་འཐུས་ཚུ་ལོག་བྱིན་དགོ་པས་སླབ་ཡོདཔ་ད་དེ་ཡང་མི་ངོམ་རེ་ལུ་དངུལ་ཀྲམ་86000ལྷགཔ་རེ་གིས་རྩིས་ཨིན་མས། དེ་ཡང་ཡོངས་བསྡོམས་ལུ་དངུལ་ཀྲམ་ས་ཡ་དགུ་དང་འབུམ་བདུན་ལྷགཔ་ཅིག་ཐོན་དོ་ཡོདཔ་ཨིན་མས། ཏེ་ཁོང་ཆ་ཁྱབ་ཀྱིས་ཧེ་མའི་ཟླཝ་དྲུག་གི་རིང་འཐུས་ཚུ་ལོག་བྱིན་དགོ་པས་སླབ་ཡོད་རུང་ད་ལྟོ་ཚུན་ཚོད་ལས་སྡེ་དེ་གིས་ག་ནི་ཡང་འབད་འབདཝ་མེདཔ་ཨིན་མས། ང་བཅས་ཀྱིས་ཨིན་ཤུ་རེནསི་ཕི་བཏབ་མི་འདི་ཏེ་ང་བཅས་ཀྱིས་རི་ཕཱནཌ་མ་ཐོབ་པར་ད་ཧ་ལམ་ལོ་ལང་དོ་ཟེར་ཞུ་དོ་ལགས། ད་ཨ་ནི་ང་བཅས་ཀྱིས་རི་ཕཱནཌ་འདི་ལེན་ནི་སྦེ་ང་བཅས་ཀྱིས་IPMSགི་ཨོ་ཕིསི་ནང་ལུ་ག་དེམ་ཅིག་བཅར་རུང་ར་ང་བཅས་ཀྱིས་བཙུགས་བཙུགསཔ་མེད་དེ་རུང་ཏེ་ཁོང་གིས་རི་ཕཱནཌ་རེ་མ་བཏུབ་ལས་ཏེ་ང་བཅས་ཀྱིས་ག་དེ་སྦེ་རྐྱབ་རུང་ར་ཁོང་གིས་ང་བཅས་ལུ་རི་ཕཱནཌ་བྱིན་མ་བཏུབ་ཟེར་ཞུ་དོ་ལགས། ཨིན་རུང་ཏེ་རང་ཕམ་ཉམ་ཆུང་གི་མི་ཅིག་ཨིན་རུང་ཡང་ཡོདཔ་རང་ལས་བརྟེན་མེདཔ་མི་ལུ་འཚོལ་ཏེ་གི་སྦེ་ཏེ་ད་བང་ཀི་བཟོ་སྟེ་གི་སྦེ་ཨ་ནི་བཟུམ་སྦེ་བུ་ལས་གནམ་མེད་ས་མེད་བཟོ་སྟེ་གི་སྦེ་ཏེ་དེམ་འབད་འབདཝ་ད་ལུ་ཏེ་ད་མཇུག་མཐའ་མཇུག་ལུ་ལྷོདཔ་ད་ད་ཨ་ནི་བཟུམ་མའི་གི་གོ་སྐབས་རེ་ཐོབ་པ་ཅིན་མནོ་སྟེ་གི་སྦེ་འབདཝ་ད་ལུ་མ་ཐོབ། དེ་ལས་ཏེ་ད་བུམོ་འདི་མར་འགྱོ་ནི་གོ་སྐབས་མ་ཐོབ་པའི་ཁར་ལུ་ཏི་རུ་དེ་ལོག་ཐོབ་ནི་མེད་པའི་སྒང་ལས་ཏེ་ད་ང་ནཱ་ཁོང་གི་ཨོ་ཕིསི་ནང་ལུ་ཚར་ལེ་ཤ་ར་འགྱོ་ཡི་ལགས། ཏེ་ད་ཀོལ་ལེ་ཤ་ར་བཏང་ཡི། ཨིན་ཤུ་རེནསི་དང་ཊིའུ་ཤཱན་ཕི་གཉིས་ཆ་ར་མ་ཐོབ་མི་ང་གི་མཚམས་ཨིན་ཟེར་ཞུ་ནི་སྦེ་ཨིན་ལགས། ཟླཝ་བདུན་དེ་ཅིག་འགྱོ་དོ་ཟེར་ཞུ་ནི་སྦེ་ཨིན་ལགས། མོ་ར་ཕམ་གཉིས་ཆ་ར་མེད། དེ་ལས་ཐོབ་པ་ཅིན་ག་ར་འབད་རུང་ཨ་ཙི་ཅིག་དྲག་འོང་ཟེར་མནོ་སྟེ་ཏེ་ང་ར་གིས་རྩ་འགེངས་ཕར་ལས་བསྐྱལ་ཚུར་ལས་བསྐྱལ་ཏི་རུ་དེ་ཚུ་བཏབ་མཐའ་མ་ལུ་ཏེ་ལོག་རེ་མ་བཏབ་པའི་སྒང་ལས་ཏེ་ཨ་ཙི་ཅིག་བཟའ་རུང་གཅིག་མེད་ཉལ་རུང་གཉིས་མེད་ཨ་ནི་སྦེ་སྡོད་དགོཔ་བྱུང་ཟེར་ཞུ་ནི་སྦེ་ཨིན་ལགས། དེ་དང་གཅིག་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱིས་སླབ་མིའི་ནང་ལས་བྱེདཔ་གསུམ་གྱིས་ལས་སྡེ་གི་མ་དངུལ་ཚུ་ཁོང་རའི་ཁེ་ཕན་གྱི་དོན་ལས་ལོག་སྤྱོད་འབད་དེ་འདུག་ཟེར་ཨིན་མས། དེ་གིས་སྦེ་གནད་དོན་འདི་ལས་བརྟེན་ལས་སྡེ་གི་མིང་གཏམ་འདི་མེདཔ་བཏང་སྟེ་ཡོདཔ་ལས་ཞབས་ཏོག་ལེན་མི་དང་ལས་བྱེདཔ་དེ་ལས་བགོ་བཤའ་འཆང་མི་ཚུ་གིས་ཁོང་གི་ལས་སྡེ་ལུ་བློ་གཏད་མ་ཚུགསཔ་སྦེ་འགྱོ་སྟེ་ཡོད་ཟེར་བཤད་ཅི། ཏེ་ཁོ་གིས་སླབ་མིའི་ནང་ལས་བྱེདཔ་གསུམ་དེ་གིས་ཞབས་ཏོག་ལེན་མི་ཚུ་ལུ་ཕྱི་རྒྱལ་གྱི་གསོ་བའི་ཉེན་བཅོལ་གྱི་འཐུས་ཚུ་ཁོང་རའི་དངུལ་རྩིས་ཀྱི་རྩིས་ཁྲ་ནང་བཙུགས་བཅུག་ནུག་ཟེར་ཨིན་མས། ཤུལ་ལས་ཞབས་ཏོག་ལེན་མི་གི་བཅོལ་ཐམ་ཚུ་ཆ་མེད་འགྱོ་བའི་སྐབས་གཙུག་ལག་སློབ་སྡེ་ཚུ་གིས་འཐུས་ཚུ་ལོག་ཁོང་རའི་རྩིས་ཁྲ་ནང་བཙུགས་བྱིན་ནུག་ཟེར་ཨིན་མས། དེ་གིས་སྦེ་བཀོད་ཁྱབ་གཙོ་འཛིན་འགོ་དཔོན་དེ་གིས་ལས་བྱེདཔ་གསུམ་གྱི་རྩོད་གཞི་དེ་ཧེ་མའི་བདུན་ཕྲག་ནང་ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་ལུ་བསྐྱལ་ནུག། ཏེ་རྩོད་གཞི་དེ་གི་ཐད་ཁར་ལྟ་གིན་སྙན་གསན་དེ་གཟའ་མིག་དམར་གྱི་ཚེ་འགོ་འདྲེན་འཐབ་ཡོདཔ་ད་དེ་སྒང་ལས་བྱེདཔ་གཅིག་རྐྱངམ་ཅིག་འོང་ཡོདཔ་ཨིན་མས། དེ་བཟུམ་སྦེ་བཀོད་ཁྱབ་གཙོ་འཛིན་འགོ་དཔོན་དེ་གིས་གནད་དོན་དེ་ངན་ལྷད་བཀག་སྡོམ་ལྷན་ཚོགས་ལུ་སྙན་ཞུ་འབད་ཡོདཔ་ཨིན་མས། ཨིན་རུང་ཞབས་ཏོག་ལེན་མི་ཚུ་གིས་ལས་སྡེ་དེ་གི་བདག་སྐྱོང་དང་འབྲེལ་བའི་གནད་དོན་ཚུ་ལུ་གཞི་མ་བཞག་པར་རྩོད་གཞི་སོ་སོ་ཅིག་བཙུགས་ནི་སྦེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ཐིམ་ཕུག་བ་བི་ས་གི་མགྱོགས་ལམ་ཁ་ལུ་ཁ་ཙ་སྣུམ་འཁོར་ཅིག་གིས་སྐྱེས་ལོ་57ལང་མི་ཨམ་སྲུ་ཅིག་ཐུག་བཀོ་བའི་ཤུལ་ལུ་གྱོངས་སོཔ་ཨིན་མས། ཏེ་རྐྱེན་ངན་དེ་ཕྱི་རུ་ཆུ་ཚོད་7:30དེ་ཅིག་ཁ་ལུ་ཚེ་འདས་ཨམ་སྲུ་དེ་ལམ་རྐྱབ་བཏོག་འགྱོ་ནི་གི་རྩིས་རྐྱབ་པའི་སྐབས་བྱུང་ནུག། ཏེ་གནས་ཚུལ་བྱུང་ཁུངས་དང་འཁྲིལཝ་ད་ལུ་ཨམ་སྲུ་དེ་གིས་ལམ་རྐྱབ་བཏོག་འགྱོ་ས་གི་ས་གོ་ནང་ལས་མེན་པར་ས་གོ་གཞན་ཅིག་ཁ་ལས་འགྱོ་ནུག་ཟེར་ཨིན་མས། ཏེ་ཁྲིམས་སྲུང་འགག་པ་གིས་དེ་ཡོདཔ་དེ་དོ་དམ་ནང་ལུ་བཞག་སྟེ་ཡོདཔ་ད་ཏེ་ད་རེས་གནད་དོན་དེ་ཞིབ་དཔྱད་འབད་བའི་སྒང་ཡོདཔ་ཨིན་མས། ཕུན་ཚོགས་གླིང་ལུ་ཆརཔ་མ་ཆད་པར་རྐྱབ་མི་དེ་གིས་ཏུར་ས་ལུ་ཡོད་པའི་རྒྱལ་ཡོངས་ཁྱིམ་བཟོ་གོང་འཕེལ་གྱི་སྡོད་ཁྱིམ་གྱི་ས་གོ་ནང་ལུ་ཆུ་རུད་ཅིག་ཐོན་ནུག། ཏེ་རྐྱེན་ངན་དེ་ད་ས་དྲོ་པ་ཆུ་ཚོད་5དང་སྐར་མ་40དེ་ཅིག་ཁ་ལུ་བྱུང་ཡོདཔ་ད་ཏེ་ཉེ་འདབས་ལུ་ཡོད་པའི་རོང་ཆུ་དེ་འདྲེས་ཏེ་སྦེ་སྒྲིང་ཁྱིམ་ཚུ་ནང་ལུ་ཕར་འཛུལ་ཡོདཔ་ཨིན་མས། ཏེ་དེ་གིས་སྦེ་རྒྱལ་ཡོངས་ཁྱིམ་བཟོ་གོང་འཕེལ་གྱི་སྒྲིང་ཁྱིམ་11དང་སྒེར་གྱི་སྒྲིང་ཁྱིམ་གཉིས་ཀྱི་འོག་ཐོག་ལུ་ཏེ་གནོད་སྐྱོན་རྐྱབ་ཡོད་རུང་མི་ཚེ་སྲོག་ལུ་བར་ཆད་རྐྱབ་ཡོད་པའི་སྙན་ཞུ་མེདཔ་ཨིན་མས། ཏེ་ཁྲོམ་སྡེ་དང་ཁྲིམས་སྲུང་འགོ་དཔོན་ཚུ་དང་འཁྲིལཝ་ད་ལུ་གནས་སྟངས་འདི་སྐྱོ་དྲགས་ཐལ་མི་བཅུག་ནི་གི་དོན་ལུ་དགོས་མཁོ་བའི་དང་ལེན་ཚུ་འབད་དེ་ཡོད་ཟེར་བཤད་ཅི། ཏེ་དེ་བཟུམ་སྦེ་ས་གནས་ཀར་བི་ཊ་ལུ་ཡང་ད་ས་དྲོ་པ་ཆུ་ཚོད་8དེ་ཅིག་ཁར་ལུ་ཆུ་རུད་ཅིག་ཐོན་མི་འདི་གིས་སྣུམ་འཁོར་ཅིག་ཆག་འབག་ནུག། ཏེ་ད་རུང་ཨ་མོ་ཆུ་འདི་ཧ་ལམ་བྲེལ་ཏེ་ཡོདཔ་ལས་སྣུམ་འཁོར་བཞག་ས་གི་སྒྲིང་ཁྱིམ་ལུ་ཉེན་ཁ་ཡོད་མི་ལུ་བརྟེན་ཏེ་སྦེ་དབང་འཛིན་ཚུ་གིས་སྒྲིང་ཁྱིམ་འདི་ནང་བཞག་སྟེ་ཡོད་མི་སྣུམ་འཁོར་ཚུ་དེ་འཕྲོ་ལས་ར་ཏེ་ཉེན་སྲུང་གི་ས་གོ་ནང་ལུ་བདའ་འགྱོ་དགོ་པའི་སླབ་སྟེ་འདུག། ཏེ་དེ་བཟུམ་སྦེ་གསར་སྤང་ཆུ་བཟང་སྒང་རྒེད་འོག་ལྕགས་ས་མཁར་གཡུས་ཚན་ནང་ལུ་ཡོད་པའི་སྒེར་གྱི་རྡོ་ཀྲུམ་ས་གི་ཏེ་འཕྲུལ་ཁང་གི་མཛོད་ཁང་དང་ཡིག་ཚང་ཚུ་དེ་བར་གཙང་ཆུ་འདི་ཏེ་མའོ་གཙང་ཆུ་ལུ་འོང་མི་དང་འཛོམས་ཏེ་སྦེ་ཆུ་རུད་ཐོན་པའི་གི་ཤུལ་ལུ་ཆག་འབག་ཡོདཔ་མ་ཚད་སྣུམ་འཁོར་ཊི་པར་ཊག་ཅིག་ཡང་གཙང་ཆུ་ནང་ལུ་ཐིམ་ནུག། དེ་དང་གཅིག་ཁར་ལུ་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་འཁོར་ལམ་ལེ་ཤ་ཅིག་ར་བསུབས་ཡོད་པའི་སྙན་ཞུ་འབད་དེ་འདུག། འཇིགས་མེད་རྣམ་རྒྱལ་དབང་ཕྱུག་སུ་པར་ཕེབ་ལེབ་ཀྱིས་ཏེ་རྒྱལ་ཁབ་ནང་ལུ་དུས་སྟོན་སྦོམ་ཤོས་ཅིག་ཨིན་མི་འཕྲུལ་རིག་བཟོ་སྐྲུན་ལས་རིམ་ཐེངས་19པ་འདི་འགོ་འདྲེན་འཐབ་ནི་གི་དོན་ལུ་གྲ་སྒྲིག་འབད་བའི་སྒང་འདུག། ཏེ་དུས་སྟོན་འདི་གི་དོན་ལས་སུ་པར་ཕེབ་ལེབ་འདི་གིས་ཏེ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་དང་མཉམ་འབྲེལ་འབད་དེ་རྒྱལ་ཡོངས་སློབ་ཕྲུག་བཟོ་སྐྲུན་གྱི་འགྲན་བསྡུར་ལས་རིམ་ཅིག་ཡང་འགོ་འདྲེན་འཐབ་ནུག། ཏེ་འགྲན་བསྡུར་འདི་ནང་ལས་སྡེ་ཚན་དྲག་ཤོས་12གདམ་ཁ་རྐྱབ་ཡོདཔ་ད་ཁོང་ཆ་ཁྱབ་ཀྱིས་བཟོ་སྐྲུན་བརྒྱུད་དེ་ཏེ་རྩ་གཞུང་ཟེར་བའི་བརྗོད་དོན་དང་འབྲེལ་བ་ཡོད་མི་གི་ཏེ་འཕྲུལ་རིག་ཚུ་བཟོ་སྐྲུན་འབད་དགོ་ནི་ཨིན་མས། ཏེ་དེ་གི་སྐོར་ལས་ཤེས་རབ་རྡོ་རྗེ་གིས་སྙན་ཞུ་འབད་མི་ནང་། དུས་ཅི་སྤྱི་ཟླ་4པའི་ནང་སློབ་དཔོན་400ལྷགཔ་ཅིག་ལུ་རྒྱལ་ཡོངས་སློབ་ཕྲུག་བཟོ་སྐྲུན་འགྲན་བསྡུར་གྱི་དོན་ལས་སྦྱོང་བརྡར་ཚུ་བྱིན་ཡོདཔ་ད་དེ་ཁར་ཁོང་ཆ་ཁྱབ་ལུ་འཕྲུལ་རིག་བཟོ་སྐྲུན་གྱི་སྐོར་ལས་གོ་བ་བརྡ་སྤྲོད་ཚུ་འབད་ནུག། ཏེ་འགྲན་བསྡུར་འདི་གི་དོན་ལུ་རྒྱལ་ཁབ་ནང་འཁོད་ཀྱི་སློབ་གྲྭ་52ནང་ལས་གྲོས་འཆར་100ལྷགཔ་ཅིག་ལྷོད་ཡོད་རུང་སྡེ་ཚན་དྲག་ཤོས་12གདམ་ཁ་རྐྱབ་མི་དང་བསྟུན་ད་རེས་སྡེ་ཚན་འདི་ཚུ་གིས་ཉེ་འདབས་ཀྱི་བཟོ་སྐྲུན་ཁང་ཚུ་ནང་འགྱོ་སྟེ་འཕྲུལ་རིག་ཚུ་བཟོ་བའི་སྒང་ར་ཡོདཔ་ཨིན་མས། ལུང་བསྟན་ཕུག་འབྲིང་རིམ་སློབ་གྲྭ་བར་མའི་སྡེ་ཚན་གྱིས་ཐིམ་ཕུག་ལུ་ཡོད་པའི་འཇིགས་མེད་རྣམ་རྒྱལ་དབང་ཕྱུག་སུ་པར་ཕེབ་ལེབ་ནང་བདུན་ཕྲག་མ་ལངམ་ཅིག་གི་རིང་ལཱ་ཚུ་འབད་བའི་ཤུལ་མ་3Dགི་དོན་ཧིང་གི་དཔེ་ཅིག་བཟོ་སྟེ་འདུག། ཏེ་འཐུས་མི་བཞི་ཡོད་པའི་སྡེ་ཚན་འདི་གི་བཟོ་སྐྲུན་འདི་ལས་བརྟེན་སློབ་དཔོན་དང་སློབ་ཕྲུག་གཉིས་ཆ་ར་ལུ་ལྷབ་སྦྱང་གི་གནས་སྟངས་འདི་འཇམ་ཏོག་ཏོ་འགྱོ་བའི་རེ་བ་ཡོད་ཟེར་བཤད་ཅི། Our idea mainly ང་བཅས་ཀྱི་བཟོ་བཀོད་འདི་གཙོ་བོ་ར་ཁྲག་རྒྱུན་གྱི་སྐོར་ལས་ཨིན། ཏེ་ཁྲག་རྒྱུན་གྱི་དོན་ཚན་འདི་ཡང་སློབ་ཕྲུག་ཚུ་གི་དོན་ལས་ལཱ་ཁག་ཅིག་ཨིན། དེ་གིས་སྦེ་ང་བཅས་ཀྱིས་དེ་བཟུམ་གྱི་དཔེ་གཟུགས་ཅིག་བཟོ་བའི་སྒང་ལས་ན་གཞོན་སློབ་ཕྲུག་ཚུ་གིས་དོན་ཧིང་གི་སྐོར་ལས་ཧ་གོ་ཚུགས་ནི་ཨིནམ་མ་ཚད་སློབ་དཔོན་ཚུ་གིས་འབད་རུང་ཁྲག་རྒྱུན་གྱི་སྐོར་ལས་སློབ་སྟོན་འདི་འཇམ་ཏོག་ཏོ་སྦེ་འབད་ཚུགས། The concept of blood circulation. དེ་བཟུམ་སྦེ་དར་དཀར་ན་སློབ་གྲྭ་ལྟེ་བའི་སྡེ་ཚན་གྱིས་ཡང་གསར་སྤང་ལུ་ཡོད་པའི་འཇིགས་མེད་དབང་ཕྱུག་གློག་མེ་སྦྱོང་བརྡར་སྤེལ་ཁང་ནང་འགྱོ་སྟེ་འགྲུལ་འཕྲིན་གྱི་རྣམ་པ་ཚུ་ཧ་གོ་ཚུགས་ནི་གི་དོན་ལས་འགྲུལ་འཕྲིན་གྱི་དཔེ་གཟུགས་ཅིག་བཟོ་བའི་སྒང་ར་འདུག། The idea originated when I was teaching. ང་གིས་གནས་སྐབས་འདི་སློབ་རིམ་11པའི་ནང་འགྲུལ་འཕྲིན་གྱི་སྐོར་ལས་སློབ་སྟོན་འབད་བའི་སྐབས་ཐོབ་ཅི། ང་གིས་སློབ་སྟོན་འབད་བའི་སྐབས་སློབ་ཕྲུག་ཚུ་འགྲུལ་འཕྲིན་གྱི་སྐོར་ལས་ཧ་གོ་ནི་ནང་ལཱ་ཁག་བཏང་སྟེ་དེ་གིས་སྦེ་ང་གིས་གནས་སྐབས་དྲག་ཤོས་ཅིག་སྟོན་དགོ་པས་ཟེར་མནོ་ཡི། དེ་ཡང་འགྲུལ་འཕྲིན་གྱི་དཔེ་གཟུགས་ཅིག་བཟོ་བ་ཅིན་སློབ་ཕྲུག་ཚུ་གིས་མཐོང་ཚུགས་ནི་ཨིནམ་ལས་ཧ་ལེགས་ཤོམ་སྦེ་གོ་ཚུགས་ནི་མས་ཟེར་མནོ་ཡི། Remember, they will be able to feel it and they will be able to understand it better. དེ་ལས་སྤ་རོ་ལུ་ཡོད་པའི་རྒྱལ་འཛིན་སློབ་རིག་ཕེབ་ལེབ་ནང་ཡང་དུས་ཚོད་རྩིས་རྐྱབ་ནི་གི་དོན་ལས་འཕྲུལ་རིག་ཅིག་བཟོ་བཀོད་འབད་བའི་སྒང་ར་ཡོདཔ་ཨིན་མས། ད་ང་བཅས་ཀི་ལཱསི་ཨ་ཏོ་འགྱོ་འགྱོ་འགྱོ་ར་ཨ་ནི་ཀོན་སེཔཊ་གསརཔ་ཐོནམ་མས་པ་ཏེ་ལགས། ཏེ་ག་ཏེ་ལས་འབདཝ་ཅིག་སྦེ་ཏེ་ཊའིམ་ཀལ་ཀུ་ལེ་ཤཱན་ཐོནམ་ད་ལུ་ཨ་ལུ་ཚུ་གིས་ཧ་མི་གོ་བས་ལགས། ད་ང་ར་འབད་རུང་ཧེ་མ་ལཱ་ཁག་རྐྱབ་ཅི་ལགས། ཨ་ནི་ག་དེ་སྦེ་ཨ་ནི་ཀལ་ཀུ་ལེཊ་འབད་དོ་ག་ཊའིམ་ག་བཟུམ་སྦེ་འགྱོ་འོང་ག་ཨ་ནི་བཟུམ་སྦེ་ཨ་ཙི་གུ་ནི་ཨིན་ལགས་ལེ་སྦེ་ལགས། ཏེ་གམ་དེ་ལས་ང་ར་གིས་ཨ་ནི་པར་འདི་ཚུ་བྲིས་སྦེ་འབདཝ་ད་སྨོ་ལགས། པར་བྲིས་འབདཝ་ད་ལུ་ཧ་ལམ་ཧ་གོ་ཡི་ལགས། ཏེ་པར་བྲིས་འབདཝ་ད་ཨ་ནེམ་ཅིག་ཧ་གོ་བ་ཅིན་ཏེ་ཨ་ནི་བཟུམ་སྦེ་ངོ་མ་སྦེ་བཟོ་སྟེ་སྦེ་ལྷབ་པ་ཅིན་ཏེ་ཨ་ལུ་ཚུ་གི་སེམས་ཁར་འཇགས་ས་མས་པ་ལགས། དེ་མ་ཚད་གདམ་ཁ་རྐྱབ་སྟེ་ཡོད་མི་གཞན་མི་སློབ་གྲྭ་ཚུ་གིས་ཡང་ལྷབ་སྦྱང་ཚུ་ལེགས་ཤོམ་སྦེ་འབད་ཚུགས་ནི་གི་དོན་ལས་འཕྲུལ་རིག་གི་དཔེ་གཟུགས་ཚུ་བཟོ་བཀོད་འབད་བའི་སྒང་ར་འདུག། སློབ་གྲྭ་12ཀྱི་ནང་ལས་གྲལ་ཁར་གཏོགས་མི་ཚུ་གིས་ཁོང་རའི་མཐའ་དཔྱད་ཀྱི་བཟོ་བཀོད་ཚུ་སྤྱི་ཟླ་འདི་གི་སྤྱི་ཚེས་23གྱི་ཚེ་ཐིམ་ཕུག་ཆུ་ཚོད་འཁོར་ལོ་ཀ་ཆེན་གྱི་རྩ་བ་ལུ་འགྲེམས་སྟོན་འབད་ནི་ཨིན་མས། ཏེ་ཕེབ་23བྷུ་ཊཱན་ཟེར་མི་རྒྱལ་སྤྱིའི་འཕྲུལ་རིག་དུས་སྟོན་ཐེངས་19པ་འདི་སྤྱི་ཟླ་འདི་གི་སྤྱི་ཚེས་16ལས་འགོ་བཙུགས་ཏེ་འཇིགས་མེད་རྣམ་རྒྱལ་དབང་ཕྱུག་སུ་པར་ཕེབ་ལེབ་ཀྱི་ཕེབ་ཕའུན་ཌེ་ཤཱན་དང་Center of Bits and Atoms དེ་ལས་ཕེབ་སི་ཊི་ཕའུན་ཌེ་ཤཱན་དང་མཉམ་འབྲེལ་འབད་དེ་འགོ་འདྲེན་འཐབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་དེ་བི་ཀ་པྲ་དཱན་གྱི་སྙན་ཞུ་དེ་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ཚུ་ལོག་ཞུ་གེ། ཨོསི་ཊྲེ་ལི་ཡ་གི་བཅོས་ཐམ་ཆ་མེད་འགྱོ་མི་འབྲུག་མི་100ལྷགཔ་ཅིག་གིས་ཏེ་ཁྱད་རིག་འཛིན་སྐྱོང་སྤེལ་ཁང་ལུ་གསོ་བའི་ཉེན་བཅོལ་གྱི་འཐུས་ཚུ་ལོག་བྱིན་དགོ་པའི་སླབ་དོ་ཡོདཔ་ཨིན་པས། འཇིགས་མེད་རྣམ་རྒྱལ་དབང་ཕྱུག་སུ་པར་ཕེབ་ལེབ་ཀྱིས་རྒྱལ་ཁབ་ནང་ལུ་འཕྲུལ་རིག་བཟོ་སྐྲུན་ལས་རིམ་ཐེངས་19པ་དེ་འགོ་འདྲེན་འཐབ་ནི་གི་དོན་ལས་གྲ་སྒྲིག་ཚུ་འབད་བའི་སྒང་འདུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོད་རུང་ཤར་ཕྱོགས་ཀྱི་ས་གནས་ཁག་ཚུ་ནང་ལུ་ཆརཔ་རན་ཏོག་ཏོ་དང་ལྷོ་ཕྱོགས་ཁ་ཐུག་ལུ་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་ལས་གནངས་ཚེ་དང་གཞེས་ཚེ་འབད་བ་ཅིན་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ད་ལྷོ་ཁ་ཐུག་གི་ས་གནས་ཚུ་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོད་པའི་སྔོན་བརྡ་འབད་ནུག། གནས་ཚུལ་དང་གནམ་བཟང་ངན་འདི་དེ་ཅིག་སྦེ་ཞུ་ཚར་ཡི། དུས་རྒྱུན་རེ་ཅིག་གི་རྒྱབ་ཁ་ལས་མེནམ་ས་ར་ཅིག་ཡོད་མི་འདི་རྒྱང་བསྒྲགས་ཞུ་འོང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་རྫོང་ཁའི་ལས་རིམ་བཟོ་མི་གི་དོན་ལུ་ངག་ཐོག་ཆོས་རྒྱུགས་འདི་ཏེ་སྤྱི་ཟླ་བདུན་པའི་སྤྱི་ཚེས་14ལས་འགོ་འདྲེན་འཐབ་ནི་ཨིནམ་ལས་ཕྱི་གསལ་གྲུབ་མི་ཚུ་དྲོ་པ་ཆུ་ཚོད་9ལུ་ཏེ་རྒྱང་བསྒྲགས་ཀྱི་ས་གོ་ནང་ལུ་ལྷོད་སྦེ་བྱོན་གནང་ཟེར་ཞུ་ནི། ཏེ་ཕྱི་གསལ་གྲུབ་མི་གི་ཐོ་ཚུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་བཀོད་དེ་ཡོདཔ་ད་ཏེ་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་གྱི་ནང་ལུ་322600ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་6གི་གནས་ཚུལ་དང་གནམ་བཟང་ངན་དང་མེནམ་གསལ་བསྒྲགས་ཅིག་ཡོད་མི་འདི་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ཐུགས་སྤྲོ་བའི་གླུ་གཞས་དང་ལས་རིམ་ཚུ་འཕྲོ་མཐུད་དེ་སྦེ་གསན་གནང་། བཀའ་དྲིན་ཆེ། ད་ད་ལྟོ་གི་སྙན་ཆ་འདི་དང་གཅིག་ཁར་ལུ་ཉིནམ་གསུམ་གྱི་གཟའ་སྐར་བཟང་ངན་ཞུ་གེ། ནངས་པ་རང་ཟླ་5པའི་27་གཟའ་སྤེནམ་སྐརམ་སྨིན་དྲུག་རྟེན་འབྲེལ་ཉིན་གཟུགས་འཕྲོད་སྦྱོར་བསམ་ལས་འཕྲད་པ་ཉིནམ་ཤིང་འབྲུག་ཨིན་པས། ནངས་པ་གཟའ་སྐར་འཕྲོད་སྦྱོར་ཉིནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི། རིག་གནས་ཡིག་རྩིས་འཐབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་ལས་སྡེ་བསྟུན་གྲོས་འབད་ནི་གོང་མའི་ཞབས་སར་བཅར་ནི་དང་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་གནམ་གཏོང་ལེན་འབད་ནི་ཚུ་མི་བཏུབ་པས། ཏེ་དུས་ཚོད་དྲོ་པ་ཆུ་ཚོད་9ལས་11ཚུན་ཚོད་བཟང་པོའི་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་དང་ཕྱི་རུ་ཆུ་ཚོད་6དང་སྐར་མ་49ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར། དེ་ལས་བུམ་པ་གང་བ་ལྷོ་དང་ཡར་འཕེལ་ནུབ་ལུ་ཨིན་མས། དེ་བཟུམ་སྦེ་གནངས་ཚེ་རང་ཟླ་5པའི་28གཟའ་ཉིམ་སྐརམ་གནམ་རྟེན་འབྲེལ་སྐྱེམས་མཆོད་འཕྲོད་སྦྱོར་བསམ་ལས་འཕྲད་པ་ཉིནམ་མེ་སྦྲུལ་ཨིན་པས། ཏེ་གནངས་ཚེ་གཟའ་སྐར་འཕྲོད་སྦྱོར་ཉིནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་འཐབ་ནི། རྟེན་འབྲེལ་བརྩི་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི། ཁྱིམ་གསརཔ་ནང་འཛུལ་ནི། ཚོང་ལཱ་གསརཔ་འགོ་བཙུགས་ནི། སྡོད་གནས་སྤོ་ནི། ཁྱིམ་ཐོག་བཀབ་ནི་དང་ལེགས་པའི་བསྟུན་གྲོས་འབད་ནི་བཟོ་ག་ནི་ཡང་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར། དེ་ལས་ཕྱི་རུ་ཆུ་ཚོད་7དང་སྐར་མ་37ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ལུ་ཨིན་མས། བུམ་པ་གང་བ་ལྷོ་དང་ཡར་འཕེལ་འདི་ནུབ་ལུ་ཕུལཝ་ཨིན་མས། མཇུག་ར་ཤི་ཚེས་རང་ཟླ་ལྔ་པའི་29གཟའ་ཟླཝ་སྐར་མ་9སྟེང་ལས་སེར་བ་འཕྲོད་སྦྱོར་ཆུ་རླུང་འཕྲད་པ་ཉིནམ་ས་རྟ་ཨིན་པས། གཞི་རྩའི་གཟའ་སྐར་འཕྲོད་སྦྱོར་ཉམས་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་སོགས་མ་གཏོགས་གཞན་སྦྱིན་སྲེག་རྐྱབ་ནི་དང་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་གཉེན་རྐྱབ་ནི་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསརཔ་ནང་ལུ་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་གོང་མའི་ཞབས་སར་བཅར་ནི་དང་ལེགས་པའི་བསྟུན་གྲོས་འབད་ནི་དེ་བཞིན་པའི་གི་ལཱ་འབད་ནི་ཚུ་ག་ནི་ཡང་མི་བཏུབ་པས། མཁའ་འགྲོ་གི་རྒྱུ་ལམ་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ལུ་ཨིན་མས། བུམ་པ་གང་བ་ལྷོ་དང་ཡར་འཕེལ་འདི་ནུབ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་ཉིནམ་གསུམ་གྱི་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་ཆུ་ཚོད་6བྱེད་དེ་སྐར་མ་23བར་མ་ལམ་ཅིག་བསྟུན་ཏེ་གིས་སྦེ་ཡོད། ཆུ་ཚོད་6དང་སྐར་མ་30ལུ་འབད་བ་ཅིན་ཏེ་མཐའ་འཁོར་གྱི་ལས་རིམ་འདི་ཕུལ་འོང་ཟེར་ཞུ་ནི། ཏེ་དེ་མ་རན་པའི་གི་ཧེ་མ་ལུ་ཐུགས་སྤྲོ་བའི་གི་གླུ་གཞས་ཚུ་ཡང་འཕྲོ་མཐུད་དེ་སྦེ་གསན་གནང་། བཙུན་སྒྲོལ་མའི་ཐུགས་ཀ་ལས། འབྲུག་མི་སེར་ཡོངས་ཀྱི་བགོ་སྐལ་བཟང་། ཞལ་མཛེས་པའི་དཀྱིལ་འཁོར་འགྲན་ཟླ་མེད། དཔལ་མི་དབང་རྗེ་བཙུན་པདྨ་མཆོག། ཐུགས་ཤེས་རབ་མཁས་པའི་རང་བཞིན། སྐུ་ལང་ཚོ་མ་ཡུལ་བཞུགས་པར་ཤོག། སྐུ་ལང་ཚོ་མ་ཡུལ་བཞུགས་པར་ཤོག། ད་ལྟོ་རྒྱང་བསྒྲགས་ཁྲི་ཁང་ནང་ལུ་ཏེ་ཆུ་ཚོད་ཕྱེད་དང་བདུན་ཀྲིག་ཀྲི་ཐོན་ཏེ་ཡོད། དེ་འབདཝ་ལས་ད་མཐའ་འཁོར་གྱི་ལས་རིམ་ཨིན། དེ་ནང་ལུ་འབྲུག་རྒྱལ་ཁབ་ནང་ལུ་ཏེ་འཛམ་གླིང་གནམ་གཤིས་འགྱུར་བ་ལས་བརྟེན་ཏེ་སྦེ་ཏེ་གངས་རི་ཚུ་གུ་ལས་ཕར་ཆགས་ཏེ་ཡོད་པའི་གི་ཏེ་མཚོ་ཚུ་ཞུ་མི་དང་ཏེ་ཁྱེགས་ཚུ་ལུས་མི་ལུ་བརྟེན་ཏེ་སྦེ་ཏེ་ཆུ་རུད་ཀྱི་སྐོར་ལས་དྲི་ལན་གྱི་ལས་རིམ་འཕྲོ་མཐུད་དེ་ལས་རིམ་ལེའུ་གཉིས་པ་འདི་གསན་གནང་ཞུ་ནི། སྲོག་ཆགས་ཀུན་གྱི་གཞི་རྟེན་རང་བཞིན་མཐའ་འཁོར་གནས་སྟངས་ཟེར་བའི་བརྗོད་དོན་གྱི་ཐོག་ལུ་བདུན་ཕྲག་མཐའ་འཁོར་གྱི་ལས་རིམ་ཕུལ་ནི་འགོ་བཙུགསཔ་དང་གཅིག་ཁར་རྒྱལ་ཁབ་ཀྱི་ལུང་ཕྱོགས་སོ་སོ་ལས་ཕར་རྒྱང་བསྒྲགས་ཀྱི་ལས་རིམ་སྙན་གསན་ཞུ་མི་ག་ར་ལུ་ལས་རིམ་བཟོ་སྟེ་རྒྱང་བསྒྲགས་ཞུ་མི་བྱམས་པ་རྒྱལ་མཚན་གྱིས་སྐུ་གཟུགས་བཟང་པོ་ཟེར་ཞུ་ནི། བདུན་ཕྲག་ཧེ་མའི་མཐའ་འཁོར་གྱི་ལས་རིམ་ནང་ལུ་སྤྱིར་བཏང་ཁྱེགས་མཚོ་ཟེར་མི་འདི་ག་ཅི་བཟུམ་ཅིག་ཨིན་ན་དང་ང་བཅས་རའི་རྒྱལ་ཁབ་ནང་ཉེན་ཁ་ཆེ་བའི་ཁྱེགས་མཚོ་ག་དེམ་ཅིག་ཡོདཔ་ཨིན་ན། དེ་ལས་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གི་ཁ་ཐུག་ལས་འབྲུག་རྒྱལ་ཁབ་ནང་ཁྱེགས་མཚོ་ལས་བརྟེན་པའི་ཆུ་རུད་ཀྱི་གནས་སྟངས་དང་ཉེན་ཁ་ག་དེ་སྦེ་ར་ཡོདཔ་ཨིན་ན། དེ་བཟུམ་སྦེ་ཁྱེགས་མཚོ་ལུས་ཏེ་ཆུ་རུད་ཀྱི་བཀག་ཐབས་དང་སྔོན་འགོག་ འགོག་གི་ཐབས་ལམ་ཚུ་ག་དེ་སྦེ་ར་སྟོན་དོ་ཡོདཔ་ཨིན་ན་གི་སྐོར་ལས་ཁྱེད་ཁམས་མཁས་མཆོག་སྟོདཔ་ཀརྨ་དང་གཅིག་ཁར་དྲི་ལན་གྱི་ལས་རིམ་སྐོར་ཐེངས་དང་པ་འདི་གསན་ཡི་ཟེར་ཞུ་ནི། བདུན་ཕྲག་འདི་གི་མཐའ་འཁོར་གྱི་ལས་རིམ་ནང་ལུ་འཕྲོ་མཐུད་དེ་ར་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གི་ཁ་ཐུག་ལས་ཆུ་རུད་ཀྱི་ཉེན་བརྡ་གི་ལམ་ལུགས་འདི་ཚུ་ག་དེ་སྦེ་ར་བཙུགས་ཏེ་ཡོདཔ་ཨིན་ན། ཏེ་ད་ཆུ་རུད་ཀྱི་ཉེན་བརྡ་གི་འཕྲུལ་ཆས་འདི་ཚུ་གིས་ལཱ་ག་དེ་སྦེ་ར་འབད་དོ་ཡོདཔ་ཨིན་ན། དེ་བཟུམ་སྦེ་ཏེ་ད་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གི་ཁ་ཐུག་ལས་ཕྱག་ལཱ་འདི་ཚུ་གནངམ་ད་ལུ་སྟབས་བདེཝ་མ་བདེཝ་འདི་ཚུ་ག་དེ་སྦེ་ར་བྱུང་དོ་ཡོདཔ་ཨིན་ན་གི་སྐོར་ལས་ཁྱེད་ཁམས་མཁས་མཆོག་ཀརྨ་སྟོདཔ་དང་གཅིག་ཁར་དྲི་ལན་གྱི་ལས་རིམ་སྐོར་ཐེངས་གཉིས་པ་འདི་འཕྲོ་མཐུད་དེ་སྙན་གསན་གནང་ཟེར་ཞུ་ནི། ཏེ་ཨ་ནི་སྤྱིར་བཏང་གི་མཚོ་དང་ཏེ་ཁྱེགས་མཚོ་འབད་བའི་གི་ཆུ་རུད་ཀྱི་བར་ན་ལུ་ཁྱད་པར་འབད་བ་ཅིན། ད་ཆུ་རུད་ཀྱི་སྐོར་ལས་ཞུ་གེ་ལགས། ལགས། མཚོ་གི་སྐོར་ལས་མེན། མ་ག་ཅི་ཟེར་བ་ཅིན་ཆུ་རུད་འདི་རྣམ་པ་མ་འདྲཝ་ལེ་ཤ་འདུག་པ་ལགས། ལགས། ཁྱེགས་མཚོ་ལུ་བཏོན་མི་གི་ཆུ་རུད་ཀྱི་གཅིག། གནམ་གཤིས་གནས་སྟངས་ལུ་བཏོན་མི་གི་བྱཱར་ཆརཔ་གི་ཆུ་རུད་ཀྱི་གཉིས། དེ་ལས་རང་ཤར་ང་བཅས་ཀྱི་རོང་ཆུ་དང་ཨ་ནི་ཚུ་ནང་ལས་ཉིམ་ཤར་ཏེ་རུང་ཆུ་རུད་ཐོན་མི་གི་གསུམ། ཆུ་རུད་རྣམ་པ་སྣ་ཚོགས་ལེ་ཤ་ཡོད་ལགས། ལགས། ཁྱད་པར་སྦོམ་ཤོས་འདི་ང་བཅས་ཀྱི་ཁྱེགས་མཚོ་འབད་འོངམ་ད་དང་ཆུ་རུད་གནམ་བྱཱར་གྱི་ཆརཔ་ལས་བཏོན་མི་ཆུ་རུད་ཀྱི་ཁྱད་པར་སྦོམ་ཤོས་འདི་ག་ཅི་ཡོདཔ་ཟེར་བ་ཅིན་ཁྱེགས་མཚོ་འདི་སྟབས་གཅིག་སྦེ་ཐོན་འོང་ལགས། ཨ་ནི་ལུ་ཉེན་བརྡ་འབད་ས་གནམ་མེད་ས་མེད་ལཱ་ཁག་ཡོད། ག་ཅི་ཟེར་བ་ཅིན་ཡར་མཚོ་སྦོམ་ཤོས་ཚུ་སྟབས་གཅིག་ལུ་འབད་འོངམ་ད་ཆུ་མང་ཤོས་ཚུ་སྟབས་གཅིག་ལུ་ཐོན་འོངམ་འབད་དོ་བ་ལགས། ཨ་ནི་འབདཝ་ལས་བརྟེན་ཏེ་མར་ལུ་འོག་ལས་མར་སྡོད་མི་གི་ང་བཅས་ར་གི་མི་སྡེ་ནང་འབད་རུང་འདྲ་ག་ཅི་ནང་འབད་རུང་འདྲ་གནོད་སྐྱོན་ནི་སྦོམ་མར་མང་ནི་གི་རྐྱབ་ཨིན་ཟེར་ཞུ་ནི་སྦེ། ག་ཅི་ཟེར་བ་ཅིན་མི་གི་ཚེ་སྲོག་ལུ་ཉེན་ཁ་ཨ་ནི་གི་ག་ཅི་ཟེར་བ་ཅིན་ང་བཅས་ཀྱི་ཉེན་བརྡ་ཐོབ་ནི་གི་དུས་ཚོད་འདི་གནམ་མེད་ས་མེད་ཐུང་ཀུ་མས་པ་ལགས། སྟབས་གཅིག་འོང་སྟེ་བྱཱར་ཆརཔ་ལས་བརྟེན་ཏེ་འོང་མི་གི་ཆུ་རུད་འདི་དྲོད་ཀྱིས་བཏང་འོང་མས་ལགས། ཏེ་ཆརཔ་དང་བསྟུན་ཏེ་འབད་དོ་བ་ལགས། ལགས། ཆརཔ་འདི་རྐྱབ་ཅི་གནམ་མེད་ས་མེད་ཤུགས་སྦེ་མི་རྐྱབ་པ་ལགས། ཆརཔ་རྐྱབ་ཅི་རྐྱབ་ཅི་འགྱོ། ཆུ་འདི་དལ་ཅིག་དལ་ཅིག་གོ་ལེ་སྦེ་འབད་ཞིནམ་དེ་ནང་ལུ་དུས་ཚོད་ཐོབ། མི་ཕར་དང་ཚུར་འགྱོ་ནི་གི་བདེ་ཏོག་སྟོན་ནི་གི་དུས་ཚོད་ཐོབ། གཅིག་འདི་ཏེ་བྱཱར་ཆརཔ་ལས་བཏོན་མི་གི་ཆུ་རུད་འདི་གནམ་མེད་ས་མེད་ཤུགས་སྦེ་མི་འོང་མས་པ་ལགས། ཤུགས་ལས་འབད་རུང་ཁོ་ཆུང་། ཉེན་བརྡ་ཐོབ་ནི་གི་དུས་ཚོད་ལས་འབད་རུང་ཁོ་མང་ཟེར་ཞུ་ནི་སྦེ་ཨིན་ལགས། ཆརཔ་ལས་བཏོན་མི་གི་ཆུ་རུད་འདི། ལགས། ཁྱེགས་མཚོ་འབད་འོང་པ་ཅིན་ཨ་ནི་གཉིས་འདི་ཉུང་ཤོས་ར་ཁྱེགས་མཚོ་འབད་འོང་མི་གི་ཨ་ནི་དེམ་འདི་ནང་ལུ་ཨིན་མས་ཟེར། ལགས། ཏེ་ཉེན་ཁ་འདི་ཨ་ནི་འབདཝ་ལས་བརྟེན་ཏེ་ཁྱེགས་མཚོ་འབད་མི་གི་ཆུ་རུད་འདི་ཉེན་ཁ་སྦོམ་ཤོས་ཅིག་སྦེ་བརྩི་མི་འདི་འབྲུག་རྒྱལ་ཁབ་ནང་རྐྱངམ་ཅིག་མེན་ལགས། འཛམ་གླིང་ནང་ལུ་ཁྱེགས་མཚོ་ཡོད་མི་རྒྱལ་ཁབ་ང་བཅས་རྐྱངམ་ཅིག་མེན། འཛམ་གླིང་ནང་ལུ་ག་ཏེ་ཁྱེགས་མཚོ་ཡོད་ག་ཏེ་ར་འབད་རུང་ཁྱེགས་མཚོ་གི་ཆུ་རུད་འདི་ཉེན་ཁ་སྦོམ་ཤོས་ཅིག་སྦེ་ར་བརྩི་ཡི་ཟེར་ཞུ་ནི་སྦེ་ཨིན། ལགས། ད་ག་དེ་ཅིག་སྦེ་ད་ཁྱེགས་མཚོ་འདི་ཚུ་འབད་འོང་སྦེ་ཆུ་རུད་ཐོན་འགྱོ་ཞིནམ་འབད་བ་ཅིན་ད་འདི་མ་འོངས་པའི་ཧེ་མ་ལས་ཉེན་བརྡ་འབད་ནི་གི་དོན་ལུ་འཕྲུལ་ཆས་འདི་ཚུ་ས་གནས་ཁག་ལས་ཕར་ཉེན་ཁ་ཡོད་པའི་གི་ས་གོ་ནང་ལས་ཕར་ཏེ་མ་བཏུབ་བཏུབ་སྦེ་བཙུགས་ཏེ་སྦེ་འདུག་ལགས། ཏེ་ཨིན་ཏེ་ར་འབད་རུང་དེ་ད་མི་སེར་འདི་ཚུ་གིས་ཉེན་ཁ་ཡོད་ག་མེད་ག་ཆུ་རུད་འོངམ་མས་ག་མི་འོངམ་མས་ག་འཕྲུལ་ཆས་ཀྱི་ཉེན་བརྡ་དང་འཁྲིལ་དགོ་ནི་མས་པ་ལགས། ཏེ་ཉེན་བརྡ་འདི་ཚུ་ད་ཐོན་འབད་བ་ཅིན་ཁོ་ར་གི་ཉེན་སྲུང་དང་ལྡན་པའི་ས་གོ་ནང་ལུ་ཕར་འགྱོ་དགོ་ནི་མས་པ་ལགས། ཨ་ནི་འབདཝ་ད་ལུ་ད་འཕྲུལ་ཆས་འདི་ཚུ་གི་སྐོར་ལས་དེ་ལས་ཉེན་ཁ་འདི་ཚུ་ག་དེ་སྦེ་ཡོད་ག་འདི་ཚུ་གི་སྐོར་ལས་ད་ཉེན་ཁ་ཡོད་པའི་གི་ས་ཁོངས་ཀྱི་མི་སེར་འདི་ཚུ་གཅིག་ཁར་ལུ་གྲོས་བསྟུན་དང་ཏེ་ཁོང་ལུ་གོ་བརྡ་གི་ལས་རིམ་འདི་ཚུ་ཏེ་ག་དེ་སྦེ་མཛད་ཅི་ག་དེའི་སྐོར་ལས་ཅིག་གསུང་གནང་ཟེར་ཞུ་ནི། ལགས་སོ་ལགས། ད་ཨ་ནི་གནམ་མེད་ས་མེད་ཁག་ཆེ་དྲགས་ཅིག་ཨིན་མས། ད་ཏེ་ང་བཅས་ཀྱི་ལྟེ་བ་ལུ་རྐྱངམ་གཅིག་གི་འགན་ཁག་ཨིན་མས་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ཀྱི་ལྟེ་བ་གི་ཧོངས་ལས་ང་བཅས་ཚན་རིག་དང་འབྲེལ་བའི་གི་རྒྱབ་སྐྱོར་འདི་ང་བཅས་ཀྱིས་ཕུལ་ད་ར་ཡོད། དེ་ལས་ང་བཅས་འབྲེལ་གཏོགས་གཞན་མི་གི་འབྲེལ་གཏོགས་ཡོད་མི་གི་ལས་ཁུངས་ད་ངོ་མ་ར་འབད་བ་ཅིན་རྐྱེན་ངན་འཛིན་སྐྱོང་ལས་ཁུངས་འབད་དོ་བ་ལགས། རྐྱེན་ངན་འཛིན་སྐྱོང་ལས་ཁུངས་དང་ང་བཅས་ཀྱི་ལྟེ་བ་བསྡོམས་ཏེ་སྦེ་ང་བཅས་གོ་བ་བརྡ་སྤྲོད་ཀྱི་ལས་རིམ་འདི་ཧེ་མ་ཡང་མ་བཏུབ་བཏུབ་སྦེ་འབད་ཡི་ལགས། ལགས། ད་རེས་ཡང་མ་བཏུབ་བཏུབ་སྦེ་ར་འབད་དེ་ཡོད་ཟེར་ཞུ་ནི་སྦེ་ཨིན། ད་ང་བཅས་ཉེན་ཁ་ཅན་གྱི་ཆུ་རུད་ཀྱི་ས་གོ་ད་སྤུ་ན་གཙང་ཆུ་ཨིན་མས་སྨོ་ལགས། མང་སྡེ་ཆུ་ཨིན་མས། ལྕམ་མཁར་ཆུ་ཨ་ནི་ཚུ་ནང་ཕར་གཟིགསཔ་འདྲཝ་ཅིག་འབད་བ་ཅིན་རྐྱེན་ངན་འཛིན་སྐྱོང་ལས་ཁུངས་ཀྱི་ཁ་ཐུག་ལས་རྒྱབ་སྐྱོར་གནང་། ང་བཅས་ལུ་ང་བཅས་ཀྱི་ཚན་རིག་དང་འབྲེལ་བ་ཡོད་པའི་གི་རྒྱབ་སྐྱོར་འདི་ཚུ་ཁོང་ལུ་ཕུལ། ལགས། འབྲེལ་གཏོགས་ཀྱི་ཐོག་ལས་སྦེ་འབད་ཞིནམ་མཐུན་འབྲེལ་གྱི་ཐོག་ལས་སྦེ་འབད་ཞིནམ་ད་ང་བཅས་ཀྱིས་ཕར་གྱི་མི་སྡེ་ནང་ལས་ཕར་འགྱོ་སྟེ་ང་བཅས་ཀྱིས་ད་མོག་ཌིལ་ཟེར་སླབ་མས་སྨོ་ལགས། ལགས་ལགས། ག་དེམ་ཅིག་སྦེ་འཕྲུལ་ཆས་ཨ་ནི་བཟུམ་འདི་སྐད་རྐྱབ་པ་ཅིན་སྐད་འདི་ཨ་ནི་འབད་བ་ཅིན་ཆུ་རུད་འོང་མི་གི་ཉེན་བརྡ་ཨིན་ཟེར། ལགས། ད་ཨེམ་བུ་ལེནསི་གི་སྐད་མེན་ལགས། ཕ་ཡར་ཊརག་གི་སྐད་མེན། འཕྲུལ་ཆས་ཨ་ནི་གི་སྐད་འདི་སོ་སོ་ཨིན་ལགས། ཨ་ནི་ཚུ་ད་སླ་བསྲེ་མ་ད་འཕྲུལ་ཆས་འདི་གིས་སྐད་ཨ་ནི་བཟུམ་རྐྱབ་པ་ཅིན་ཁྱེད་ཡར་ལས་མར་ཆུ་རུད་འོང་མས་ཟེར་གྱི་ཉེན་བརྡ་འབད་ཡི་ཟེར། དེ་འབད་བ་ཅིན་ས་གོ་ག་ཏེ་འགྱོ་དགོཔ་ཨིན་ན་ང་བཅས་ས་གོ་ངོས་འཛིན་འབད་དེ་ཡོད་ལགས། ད་སློབ་གྲྭ་ནང་འབད་རུང་འདྲ་ང་བཅས་ར་གཡུས་ཁ་ལས་ཕར་འབད་རུང་འདྲ་ཉེན་ཁ་ཅན་གྱི་ཆུའི་མཐའམ་བདའ་ཡོད་མི་འདི་ཚུ་གི་མི་སྡེ་ཚུ་ནང་ལུ་ང་བཅས་སྤུ་ན་གཙང་ཆུ་གི་མཐའམ་ཕོ་ཆུ་གི་ད་མོ་ཆུ་ནང་འདི་གནམ་མེད་ས་མེད་ཉེན་ཁ་མིན་ནུག་ལགས། ད་ལྟོ་ཕོ་ཆུ་གི་མཐའམ་བདའ་འབད་བ་ཅིན་ང་བཅས་འཕྲུལ་ཆས་ཨ་ནི་བཟུམ་སྐད་རྐྱབ་པ་ཅིན་ས་གོ་ག་ཏེ་འགྱོཝ་ཨིན་ན་ས་གོ་ར་ངོས་འཛིན་འབད་དེ་ཡོད་ལགས། ལགས་ལགས། ང་བཅས་ཀྱི་སེཕ་ཨི་ཝེ་ཀུ་ཨེ་ཤཱན་ཛོན་ཟེར་སླབ་མས་པ་ལགས་རོགས་ཁོང་གིས། ལགས། ཨ་ནི་འབདཝ་ད་ལུ་རོགས་རྐྱེན་ངན་འཛིན་སྐྱོང་གི་ཁ་ཐུག་ལས་མ་དངུལ་གྱི་རྒྱབ་སྐྱོར་གནང་ཡི། ལཱ་འདི་ང་བཅས་ཀྱིས་ཚན་རིག་དང་འབྲེལ་གྱི་རྒྱབ་སྐྱོར་འདི་ང་བཅས་ཀྱིས་ཕུལ་ཡི། རོགས་ས་གོ་ག་ཏེ་ཧོང་འགྱོ་བ་ཅིན་ག་ཏེ་དྲག་ག་ཨ་ནི་བཟུམ་མའི་ངོས་འཛིན་འབད་དེ་ཡོད་ཟེར་ཞུ་ནི། ལགས། དེ་དང་ཅོག་ར་འཐདཔ་སྦེ་ང་བཅས་སྤུ་ན་གཙང་ཆུ་རྐྱངམ་ཅིག་མེན་ལགས། འཕྲུལ་ཆས་ཨ་ནི་བཟུམ་མའི་གི་ཡོད་མི་གི་ཆུའི་མཐའམ་བདའ་མི་སྡེ་ཚུ་ནང་ལུ་ཕར་ང་བཅས་ཀྱིས་གོ་བ་བརྡ་སྤྲོད་ཀྱི་ལས་རིམ་འདི་མ་བཏུབ་བཏུབ་སྦེ་ར་འབད་དེ་ཡོད་ཟེར་ཞུ་ནི་ཨིན། ལགས། ལགས་སོ། ད་འདི་ནང་ལུ་ཉེན་ཁ་ཡོད་པའི་གི་ས་ཁོངས་གཡུས་སྒོ་འདྲཝ་ དེ་ལས་གཞིས་ཆགས་སྡོད་ས་གི་ས་གོ་ད་རི་དང་གཤོང་ག་ཏེ་ལས་ཕར་ཡང་འོངམ་སྨོ་ཤིག་ལགས། དེ་ག་ར་གིས་ད་སྐད་འདི་རྐྱབ་ཅི་ག་ར་གིས་འགོ་བཙུགས་སྦེ་ཡོད་ག་ལགས། ད་འཕྲུལ་ཆས་དེ་གི་སྐད་འདི་ཡོདཔ་ཅིག་ཏེ་ང་བཅས་ཀྱི་རིག་མཛོད་ཀྱི་ཨ་ནི་འཕྲུལ་འདི་ནང་ལས་ག་ཏེ་ཚུན་ཚོད་ཀྱི་གོ་བའི་སྐོར་ལས་ཞུ་བ་ཅིན་ཡོདཔ་ཅིག་ད་འཕྲུལ་གཅིག་ཐིམ་ཕུག་ཡོད་པ་ཅིན་ཐིམ་ཕུག་ག་ར་ནང་གོ་ཟེར་ཞུ་ནི་སྦེ་ཨིན་ལགས། དཔེ་སྦེ་བཞག་པ་ཅིན་ལགས། ཨ་ནི་འབདཝ་ལས་བརྟེན་ཏེ་ང་བཅས་ཀྱིས་ད་འཕྲུལ་གཅིག་གིས་ཀི་ལོ་མི་ཊར་གསུམ་བཞི་དེ་མ་པ་ལས་ར་གོ་ལགས། ཏེ་སྟབས་བདེཝ་མ་བདེཝ་ག་ནི་ཡང་མི་ཐོན། ག་ཅི་ཟེར་བ་སྐད་དེ་མ་འདྲཝ་སྦེ་ཡོད། ཏེ་གཞན་མི་གི་ད་ཉེན་བརྡ་གཞན་མི་གི་ཉེན་བརྡ་ཚུ་གི་སྐད་དང་དེ་མི་འདྲ་ལགས། ཨ་ནི་བཟུམ་འབདཝ་ལས་བརྟེན་ཏེ་མི་སེར་ཚུ་གིས་གོ་ནི་གི་མ་གོ་ནི་གི་དཀའ་ངལ་དང་ཨ་ནི་ཚུ་ལས་གནམ་མེད་ས་མེད་ཅིག་རོགས་འཕྲུལ་ཆས་ཀྱི་ཨ་ནི་འདི་ཚུ་ཕར་བཙུགས་པའི་སྒང་ལས་ས་གོ་ག་ར་ཞིབ་དཔྱད་རྐྱབ་ཚུགས་ཚུགསཔ་མས་པ་ལགས། ཨ་ནཱ་བཙུགས་པ་ཅིན་མ་ཧེ་ག་རིམ་ཅིག་གོ་ག། མི་སེར་རོགས་གཡུས་འབད་བ་ཅིན་གཡུས་སྒོ་ག་དེ་ག་ནང་གོ་ནི་ན་ག་ཚུ་ག་ར་ཧེ་མ་ལས་ར་ཞིབ་འཚོལ་འབད་ཞིནམ་ལས་བཙུགས་བཙུགས་པའི་གི་འཕྲུལ་ཆས་ཨིན་ཟེར་ཞུ་ནི་སྦེ་ཨིན་ལགས། ད་གལ་སྲིད་ད་ཆུ་རུད་འདི་ད་ཁྱེགས་ཚུ་འབད་འོང་སྟེ་གི་སྦེ་ད་ཆུ་རུད་ཐོནམ་འདྲཝ་ཅིག་འབད་བ་ཅིན་ད་ང་བཅས་ར་མི་གི་ཚེ་སྲོག་དང་དེ་ལས་མི་གི་རྒྱུ་དངོས་རྐྱངམ་ཅིག་ལུ་གནོད་པ་མེན་པར་འབད་ཞིནམ་ད་ལས་ད་གལ་སྲིད་ག་དེ་ཅིག་སྦེ་ད་ཡར་ཐོར་ཐོར་མི་དང་རབ་སི་ཊེང་འདྲཝ་གི་ཚུ་འདི་སྦེ་ཁྱེགས་ཚུ་འདི་ཏེ་འབད་འོངམ་འདྲཝ་ཅིག་འབད་བ་ཅིན་དེ་ཁ་ལས་ཆུ་རུད་ཐོནམ་འདྲཝ་ཅིག་འབད་བ་ཅིན་དང་པ་དང་པ་གནོད་སྐྱོན་བྱུང་ས་འདི་སྤུ་ན་ཁ་གི་ས་ཁོངས་འདི་ཚུ་མས་སྨོ་ཤིག་ལགས། ད་མི་དང་རྒྱུ་དངོས་འདི་ཚུ་ལུ་རྐྱངམ་ཅིག་མེན་པར་འབད་ཞིནམ་ད་ལུ་ད་ང་བཅས་ར་རྒྱལ་ཁབ་ཀྱི་དཔལ་འབྱོར་གྱི་ནོར་བུ་ཟེར་བའི་ཏེ་གློག་མེ་འཕྲུལ་ཁང་འདི་ཚུ་མས་ལགས། འབད་བ་ཅིན་ད་སྤུ་ན་གཙང་ཆུ་དང་པ་དང་སྤུ་ན་གཙང་ཆུ་གཉིས་པ་དེ་བཟུམ་སྦེ་ད་ཆུ་ཁ་གློག་མེ་ལས་འགུལ་འདྲཝ་འདི་ཚུ་ག་ར་ད་ད་ལྟོ་ནཱ་གིས་གསུང་དོ་བཟུམ་ཅིག་འབད་བ་ཅིན་ཉེན་ཁ་ཡོད་པའི་གི་ས་ཁོངས་ནང་ཚུདཔ་བཟུམ་ཅིག་སྦེ་ར་འགྱོཝ་མས་ལགས། ད་ནཱ་བུ་གིས་གློག་མེ་འཕྲུལ་ཁང་འདི་ཚུ་ལུ་ཉེན་ཁ་འདི་མི་འབྱུང་ནི་འདི་ཡང་ཅིན་མ་པ་འབད་ནི་གི་དོན་ལུ་ཁོང་དང་གཅིག་ཁར་མཉམ་འབྲེལ་འདི་ཚུ་ག་དེ་སྦེ་མཛད་ཅི་ག། གྲོས་བསྟུན་འདི་ཚུ་ག་དེ་སྦེ་མཛད་ཅི་ག་ཟེར་ལགས། ལགས་སོ་ལགས། ད་གློག་མེ་འཕྲུལ་ཁང་དང་ཁྱེགས་ཚུ་འབད་བའི་གི་ཉེན་ཁ་གི་སྐོར་ལས་ཞུ་བ་ཅིན་ལགས། ང་བཅས་ཀྱིས་ཏེ་མཉམ་འབྲེལ་མ་པ་མེད་ལགས། ལགས། ཏེ་ང་བཅས་ཏེ་དེ་ནང་ཞལ་འཛོམས་མི་ཐེངས་ལེ་ཤ་ར་ཚོགས་ཅི་ལགས། ལགས། ང་བཅས་ཀྱིས་ད་དཔེ་སྦེ་ཞུ་དགོ་པས། ང་བཅས་ཡར་ཐོར་ཐོར་མི་གི་མཚོ་འདི་ནང་ལུ་ཆུ་གི་ཚད་གཞི་འདི་མར་ཕབ་རྐྱབ་ནི་གི་ལས་འགུལ་བཙུགས་ནི་གི་དོན་ལུ་ང་བཅས་ཨ་ནི་གི་སྐོར་ལས་སྦེ་ང་བཅས་སྤུ་ན་གཙང་ཆུ་གི་གློག་མེ་ལས་འགུལ་དང་གཅིག་ཁར་ཡང་ང་བཅས་མ་བཏུབ་བཏུབ་སྦེ་གསུང་གྲོས་གསུང་གནང་ཡི་ཟེར་ཞུ་ནི་ལགས། ལགས། ཨ་ནཱ་ཡང་ཨ་ནི་ཐོན་ཡི་ལགས། ཐོནམ་ད་ལུ་ཅིག་ང་བཅས་ཀྱིས་ག་ཅི་ཧ་གོ་དགོཔ་སྨོ་ཟེར་བ་ཅིན་མི་སེར་ང་བཅས་ཀྱི་འབྲུག་པའི་མི་སེར་འབད་ནི་དེ་གིས་ག་ཅི་ད་གློག་མེ་ལས་འགུལ་ལུ་བརྟེན་སྡོད་མི་གི་རྒྱལ་ཁབ་ཅིག་མས་སྨོ་ལགས། གློག་མེ་ལས་འགུལ་གྱི་རོགས་མཁས་པ་འདི་ཚུ་གིས་དེ་ནང་བཟོ་གྲྭ་འགོ་དཔོན་དང་ཨ་ནི་ཚུ་གི་འཛིན་སྐྱོང་པ་ཨ་ནི་ཚུ་གིས་ང་བཅས་ལུ་སླབ་མས་ལགས། ཁྱེགས་ཚུ་འབད་འོངམ་ད་ལུ་ཁོང་ལུ་ཉེན་ཁ་འདི་ཉེན་ཁ་ཆེ་ཤོས་འདི་ག་ཅི་གུ་ཡོདཔ་ཟེར་བ་ཅིན་ཁོང་གི་ཌེམ་འདི་གུ་ཡོད་ཟེར། ཆུ་མཛོད་ཁང་འདི་གུ་ཡོདཔ་ཨིན་ཟེར་མས་པ་ལགས། དེ་འབདཝ་ད་ལུ་ཆུ་མཛོད་ཁང་འདི་ནང་ལུ་ང་བཅས་ཀྱིས་ལེགས་ཤོམ་སྦེ་ཞིབ་དཔྱད་རྐྱབ་བལྟ་བ་ཅིན་དཔེར་ན་ད་སྤུ་ན་གཙང་ཆུ་དང་པ་གུ་ཆ་བཞག་གེ་ལགས། ལགས། སྤུ་ན་གཙང་ཆུ་དང་པ་གུ་ཆ་བཞག་པ་ཅིན་ཆུ་མཛོད་ཁང་འདི་ནང་ལུ་ཁོང་གིས་རོགས་ཨ་ནི་སྦེ་རྫིང་འདི་ནང་ལས་ཆུ་བཏང་ནི་གི་དོན་ལུ་ཅིག་སྒོ་བརྒྱད་དགུ་བཅུ་ཐམ་དེ་ཅིག་ཡོདཔ་མས་ལགས། ལགས། ཨ་ནི་འདི་ཁོང་གིས་ག་ར་ཕྱེ་ཚུགས་པ་ཅིན་ཡར་ལས་མར་ཆུ་རུད་སྦོམ་ཆུང་ག་དེ་སྦེ་འོང་རུང་ཆུ་མཛོད་ཁང་འདི་ནང་གནོད་པ་མེད་ཟེར་མས་པ་ལགས། ལགས། ད་དེ་ཕྱེ་ནི་གི་དོན་ལུ་ག་ཅི་དགོཔ་སྨོ་ཟེར་བ་ཅིན་དུས་ཡུན་འདི་དགོཔ་མས་ལགས། ལགས། དུས་ཚོད་འདི་ཁག་ཆེ་བས་ལགས། ལགས། ཨ་ནི་འབདཝ་ལས་བརྟེན་ཏེ་ཨ་ནི་གི་ཁོང་གིས་སྒོ་ར་སྒོ་ག་ར་ཕྱེ་དགོ་པ་ཅིན་གྷན་ཊ་གཉིས་ཀྱི་ཧེ་མ་ཁོང་ལུ་གནས་ཚུལ་འདི་ཡར་ལས་མར་ཆུ་རུད་འོང་མི་གི་གནས་ཚུལ་འདི་ཁོང་ལུ་ཐོབ་པ་ཅིན་གྷན་ཊ་གཉིས་ནང་ཁོང་གིས་ག་ར་ཕྱེ་ཚུགས་ཟེར་མས་པ་ལགས། ལགས། ག་ར་ཕྱེ་ད་པ་ཅིན་རུང་ཆུ་ཤ་ར་ར་ཐོན་ཡར་ནུག། ཁོང་གི་ཆུ་མཛོད་ཁང་ནང་ཉེན་ཁ་མེད་ཟེར། ལགས། ཏེ་གཞན་མི་གི་འདི་ཚུ་འདི་ག་ར་ཕར་དོ་ས་ཡི་འོག་ལུ་མས་སྨོ་ལགས། ལགས། ཉེན་ཁ་མིན་ནུག། ཏེ་ཨ་ནི་བཟུམ་འབདཝ་ད་ལུ་ང་བཅས་ཀྱིས་ད་ཅི་ཉེན་བརྡ་གི་འཕྲུལ་བཙུགས་མི་འདི་ཁག་ཆེ་ཏོག་ཏོ་ཨིན་ཟེར་ཞུ་མི་འདི་ཅིག་ཨ་ནི་ཨིན་ལགས། ང་བཅས་ཀྱིས་མི་སྡེ་ནང་རྐྱངམ་ཅིག་མེན། ང་བཅས་ཀྱི་མར་མི་སེར་ཚུ་ལུ་རྐྱངམ་ཅིག་མེན། གློག་མེ་ལས་འགུལ་ཚུ་གུ་ཕན་ཐོགས་ནི་གི་དོན་ལུ་ང་བཅས་ཀྱིས་ལིཌ་ཊའིམ་ཟེར་སླབ་མས་པ་ལགས། ཨིང་སྐད་ནང་འབད་བ་ཅིན་དུས་ཚོད་ཧེ་མ་ག་དེམ་ཅིག་འགྱོ་ཚུགས་ཚུགསཔ་ཁོང་ལུ་ཉེན་བརྡ་གི་གནས་ཚུལ་འདི་ཁོང་ལུ་བྱིན་ནི་འདི་ཨ་ནི་ཁོང་ལུ་ད་ཨ་ནི་ཁག་ཆེ་ལགས། ད་ཨ་ནི་འབདཝ་ལས་བརྟེན་ཏེ་ང་བཅས་ཉེན་བརྡ་གི་འཕྲུལ་ཆས་བཙུགས་མི་འདི་ཚུ་གིས་ཨ་ནི་བཟུམ་ཚུ་འདི་དཀའ་ངལ་མེདཔ་སྦེ་བཟོ་ཚུགས་པའི་གི་རེ་བ་ཨིན་ལགས། ལགས་སོ་ལགས། ད་འདི་དང་གཅིག་ཁར་ལགས་གཅིག་འདི་ཏེ་ད་ནཱ་བུ་ཕྱག་ལཱ་གནང་མི་འདི་ནཱ་བུ་སྦེ་ཏེ་ས་གནས་ནང་ལས་ཕར་ལུ་བྱོན་མི་འདི་ནཱ་བུ་སྦེ་འབདཝ་ད་ལུ་འདི་ནང་ལུ་ཏེ་ད་རྒྱལ་ཡོངས་ཆུ་དཔྱད་གནམ་གཤིས་རིག་པའི་ལྟེ་བ་འདི་ཨིན་མས་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་འདི་ནང་ལུ་ནཱ་བུ་ལུ་ཏེ་ཕྱག་ལཱ་གནང་བའི་གི་ནམ་དུས་ལུ་ཏེ་ད་གདོང་ལེན་འདི་ཚུ་བྱུང་སྲིད་པས་པ་སྨོ་ལགས། ཏེ་འདི་ནང་ལུ་ཏེ་ད་དཀའ་ངལ་ཆེ་ཤོས་ཅིག་ག་ཅི་ཨིན་ན། ཏེ་ད་ལྟོ་ཚུན་ཚོད་དཀའ་ངལ་ག་ཅི་བཟུམ་ཅིག་ར་ཐོན་ཡི་ག། ཏེ་ད་དཀའ་ངལ་འདི་ཚུ་ཐོན་པའི་གི་ནམ་དུས་ལུ་ནཱ་བུ་གིས་ཏེ་འདི་ལུ་ཏེ་གདོང་ལེན་འདི་ཚུ་ག་དེ་སྦེ་ར་མཛད་དོ་ག། འདི་ནང་ལུ་ཐབས་ལམ་འདི་ཚུ་ག་དེ་སྦེ་ར་བསྟེན་དོ་ག། ཨ་ནི་གི་སྐོར་ལས་ཅིག་ལགས། ད་ང་བཅས་ལཱ་འབད་ནི་གི་དཀའ་ངལ་གྱི་སྐོར་ལས་ཨིན་མས་ལགས། ད་ཞུ་བ་ཅིན་ཞུ་ཡང་མི་ཚར་སྨོ་ལགས། ལགས། མི་སྡོད་པར་ཐང་མེད་ལགས། ཏེ་དེ་འབདཝ་ད་དཀའ་ངལ་ཡོད་མི་འདི་ཡོད་ཟེར་ར་ཞུ་དགོ་པས། མེད་མི་འདི་མེད་ཟེར་ར་ཞུ་དགོ་པས་སྨོ་ཤིག་ལགས། ཐུགས་བདེན། ད་ཨ་ནི་འབདཝ་ལུ་ང་བཅས་ཀྱིས་ད་ང་བཅས་ཀྱི་ལཱ་འབད་ས་གི་ས་གོ་འདི་ད་ག་ར་གིས་མཁྱེན། ཏེ་ལ་ཁ་ལུ་ཨིན་ལགས། ཁ་མཐོ་ས་ཨིན། ང་བཅས་ཁྱེགས་ཀྱི་ཞིབ་དཔྱད་ནང་འགྱོ་བ་ཅིན་མི་ཊར་5000གི་ལྟག་ལས་འགྱོ་དགོ་ལགས། ཁྱེགས་ག་ར་མི་ཊར་5000གི་ལྟག་ལས་ཨིན། ཏེ་ང་ཁ་ཙ་ཁ་ཉིནམ་གཟའ་ཉིམ་ལུ་ནཱ་ཞོ་དུ་གི་ཁྱེགས་འདི་གུ་ལས་ལོག་ལྷོདཔ་ཅིག་ཨིན། ཨའི་ཁྱེགས་འདི་མི་ཊར་5300གུ་ཨིན་ལགས། ཏེ་ཨ་ནི་བཟུམ་གུ་རོགས་ཕྱི་གླིངཔ་འདི་ཚུ་འགྱོ་བ་ཅིན་ལྟ་བཤལ་པ་ཟེར་ཁོང་སྤྲོ་བ་གི་ཐོག་ལས་འགྱོཝ་མས། ང་བཅས་ལཱ་གི་དོན་ལས་འགྱོཝ་མས་སྨོ་ལགས། ད་ཨ་ནི་བཟུམ་ནང་ལུ་འགྱོ་ལཱ་འབད་འབདཝ་ད་འདི་ད་ག་རི་ལང་མཁན་ང་བཅས་ཀྱི་སྣུམ་འཁོར་ནང་ག་ལང་མཁན་མེན་མས། ལ་ལུ་ཅིག་འདི་ང་བཅས་བརྒྱུད་འཕྲིན་བདའ་མ་ཚུགས་མི་ས་གོ་ནང་ཨིན་མས། གཅིག་འདི་ང་བཅས་རའི་གི་ཆ་རོགས་འདི་ཚུ་ལགས། ང་བཅས་ད་སྡེབ་གསར་སྦེ་འགྱོཝ་མས་ལགས། ང་བཅས་ཀྱི་ས་ནང་མི་གཅིག་སྦེ་མི་འགྱོ། མི་ལྔ་ལྔ་དྲུག་དྲུག་གཅིག་ཁར་འགྱོཝ་ལགས། ད་གཅིག་མ་ན་རུང་གཅིག་ན་འོང་མས་སྨོ་ལགས། ཡ་ལཱ་ཁག་འབད་ནི་འདི་གིས་ད་ཧའི་ཨལ་ཊི་ཊུཌ་གི་ཨ་ནི་འདི་ཉེན་ཁ་ཆེ་ཤོས་ཅིག་མས་འཛམ་གླིང་ནང་ལུ། ཨ་ནི་ཚུ་གིས་གནམ་མེད་ས་མེད་ཉེན་ཁ་ཡོད་ཡོད་ཟེར་ཞུ་ནི་ཨིན། ཏེ་དཔེ་འདྲཝ་ཅིག་འབད་བ་ཅིན་རང་གི་སྲོག་ཐོག་ལུ་ཕོག་པའི་གི་ཉེན་ཁ་ཨིན་མས་པ་ལགས། ང་བཅས་ལུ་ནཱ་ནཱ་གི་ལས་འགུལ་འདི་ནང་ལུ་མི་གསུམ་ཤི་ཡི་ལགས། གཉིས་ལམ་ཁར་ཤི་ཡི། གཅིག་ང་བཅས་ཡར་སའིཊ་ནང་སྦེ་ར་ཤི་ཡི། ལཱ་འབད་ས་གི་ས་གོ་ནང་སྦེ་ར། ཨ་ཚུ་ག་ར་ང་བཅས་ད་རུང་ཁ་མཐོ་ས་ལུ་སྡོད་མི་གི་ནད་གཞི་གི་ད་AMSL སླབ་མས་སྨོ་ལགས། ཧའི་ཨལ་ཊི་ཊུཌ་སིཀ་ནེསི་མས་པ་ལགས། ཨ་ནི་ཚུ་གུ་ཨེམ་ཅིག་ཕོགཔ་མས། དེ་ཁ་ཐུག་ལུ་ད་ང་བཅས་ཀྱིས་ད་རྒྱབ་སྐྱོར་ཟེར་རུང་འདྲ་ག་ཅི་ཟེར་རུང་འདྲ་ང་བཅས་བརྒྱུད་འཕྲིན་དྭངས་གསུམ་གྱི་ས་གོ་ནང་འབད་བ་ཅིན་ཆ་རོགས་ག་དེ་སྦེ་དེ་སྦེ་འབད་འབད་ང་བཅས་ཀྱིས་དེ་ལུ་སྨན་ཟེར་མིན་ནུག་སྨོ་ལགས། ནད་ཨ་ནི་ལུ་ཕྲང་ཕྲང་མར་ཤིན་ས་ནང་འབག་འོང་ནི་གི་ཅིག་ར་ཨིན་མས། ཏེ་ཡར་ལས་མར་འབག་འོང་ནི་གི་དོན་ལུ་མི་གཅིག་དང་གཉིས་ཀྱིས་དེ་འབད་མི་ཚུགས་པས། ཏེ་གཅིག་འདི་ང་བཅས་ཀྱིས་ད་ད་རེས་ནངས་པ་ག་ཅི་འབད་དོ་ཟེར་བ་ཅིན་རུང་ད་ལྟོ་ད་རྒྱལ་ཁབ་ཡར་རྒྱས་འགྱོཝ་མས་སྨོ་ལགས། གཅིག་འདི་ང་བཅས་ཀྱི་ཧེ་ལི་ཀོབ་ཊར་གྱི་ཞབས་ཏོག་འདུག། ཏེ་ཧེ་ལི་ཀོབ་ཊར་གྱི་ཞབས་ཏོག་ཡོད་པ་ལུ་བརྟེན་ནས་ང་བཅས་ད་ལྟོ་སི་ཝིལ་སར་ཝེནཊ་ལུ་ང་བཅས་50%གྱི་ཧེ་མ་འབད་བ་ཅིན་མིན་ནུག། ཏེ་ན་ཧིང་གཞེས་ནིང་ལས་རུང་ཨ་ནི་གནང་ཡི་ཟེར་ཞུ་ནི་སྦེ་ཨིན་ལགས། ག་དེམ་ཅིག་སྦེ་ཨི་མར་ཇེན་སི་ཨི་ཝེ་ཀུ་ཨེ་ཤཱན་གྱི་ཨ་ནི་ཚུ་ང་བཅས་ཀྱིས་བཅོལ་ཤོག་སྦེ་ཡོད་ལགས། ཏེ་རུང་ཧེལ་མ་གསོ་བའི་ཁ་ཐུག་ལས་འབད་བ་ཅིན་གསོ་བའི་མི་གིས་ཞིབ་དཔྱད་འབད་ཚུགས་ད་ལས་ཀྱང་མིན་ནུག་པ་ལགས། ད་ང་བཅས་ནཱ་ལས་འབད་བ་ཅིན་ང་བཅས་ཀྱིས་ད་ལྟོ་ཨ་ནི་འདི་ཚུ་གནས་སྟངས་འགྱུར་མ་སོང་པ་ཅིན་ཏེ་ཧེ་ལི་ཀོབ་ཊར་གྱི་ཞབས་ཏོག་བཅོལ་ནི་གི་ཅིག་འདུག། གཞན་མི་འདི་ང་བཅས་ག་ཅི་འབད་དོ་ཟེར་བ་ཅིན་རུང་ད་གཞུང་བཀའ་དྲིན་ཆེ་བ་ལས་བརྟེན་ཏེ་ས་གནས་ག་ཏེ་ལུ་ཡང་རུང་ས་སུབ་ཟེར་དམག་མི་འདི་ཚུ་འདུག་པ་ལགས། ད་ཐག་ཉེ་འདབས་ང་བཅས་རའི་གི་ལཱ་འབད་ས་གི་ས་གོ་གི་ཉེ་འདབས་ལུ་ཡོད་མི་གི་ང་བཅས་ཨ་ནི་བཟུམ་ཀེམཔ་ནང་ལུ་སྟབས་མ་བདེཝ་ཐོནམ་འདྲཝ་ཅིག་འབད་བ་ཅིན་ཏེ་སྲོག་ལུ་ཐུག་པའི་གི་ཨ་ནི་བཟུམ་གྱི་སྟབས་མ་བདེཝ་བྱུངམ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་ཨ་ནི་རུང་ཨར་མི་པོསཊ་ཚུ་ལུ་དེ་སྦེ་འབྲེལ་བ་འཐབ་སྦེ་རུང་ཁོང་ཧོངས་ལས་ཧེ་མ་ཡང་གནམ་མེད་ས་མེད་རྒྱབ་སྐྱོར་གནང་སྟེ་ཡོད་ལགས། ད་ད་རེས་ནངས་པ་འབད་རུང་རུང་ག་ཅི་འབད་རུང་ཨར་མི་གི་ཧོངས་ལས་ང་བཅས་ལུ་རྒྱབ་སྐྱོར་སྦོམ་ཡོད་ཟེར་ཞུ་ནི་ཨིན་ལགས། ཏེ་ད་དཀའ་ངལ་གཞན་མི་འདི་འབད་བ་ཅིན་གཅིག་འདི་ཨ་ནི་འདུག་ལགས། ད་ཕྲང་ཞུ་དགོ་པས། ལཱ་འབད་ས་འདི་ས་ཁ་མཐོ་ས་ལ་ཁ་ལས་འབད་བ་ལས་བརྟེན་ཏེ་དུས་ཡུན་རིངམོ་སྦེ་འགོརཝ་མས་སྨོ་ལགས། ཨ་ནི་འབད་བ་ལས་བརྟེན་ཏེ་ད་ང་བཅས་ཀྱིས་ད་ལྟོ་ང་བཅས་ཀྱི་ལཱ་ནང་སྤྲོ་བ་སྐྱེ་མི་ཆེམ་ཆེམ་མི་འོང་མས་པ་ལགས། ད་ཨ་ནི་བཟུམ་འབདཝ་ད་ལུ་ད་མར་ལྟེ་བ་ནང་ལུ་ཡང་ད་ལྟོ་སྡེ་ཚན་ནང་ལུ་ཞུ་བ་ཅིན་ཆུང་ཤོས་ར་ང་བཅས་སྡེ་ཚན་འདི་ཨིན་ལགས། ང་བཅས་སྡེ་ཚན་འདི་ནང་ལུ་མི་རོགས་མི་སྟོབས་ལས་འབད་རུང་རྒྱལ་གཞུང་ཞི་བ་ལྷན་ཚོགས་ཀྱི་ཁ་ཐུག་ལས་མི་བརྒྱད་ལས་བརྒལ་མེད་ཨིན་ཟེར་ཞུ་ནི་ཨིན་ལགས། གཞན་མི་གི་སྡེ་ཚན་འདི་ཚུ་རུང་མི་ལ་ལུ་འདི་བརྒྱ་སྦེ་ཡོད། ང་བཅས་ཀྱི་སྡེ་ཚན་འདི་མི་བརྒྱད་ར་ཨིན་ལགས། ང་བཅས་བརྒྱད། ང་བཅས་བརྒྱད་ནང་ལས་ད་ང་བཅས་དུས་ཅི་ང་བཅས་ལྔ་གུ་ལྷོད་སོ་ཡི་ལགས། གསུམ་འདི་ཡར་སོ་ཡི་ལགས། ད་ལཱ་འབད་ནི་འདི་མང་རབས་སྦེ་མི་འདི་ཨ་ཙི་ཉུང་སྦེ་འབདཝ་ད་ཨ་ནི་གི་མི་སྟོབས་ཀྱི་ཧོངས་ལས་དཀའ་ངལ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ད་དེ་ཚུ་འདི་ད་ག་དེ་སྦེ་འབད་ན་ང་བཅས་ཀྱི་ལག་པར་མིན་ནུག་སྨོ་ལགས། རོགས་རྒྱལ་ཁབ་ཀྱི་སྲིད་བྱུས་ལམ་ལུགས་དང་འཁྲིལ་དགོ་པས། དེ་དང་བསྟུན་བསྟུནམ་ཅིག་ལས་ཀྱང་ང་བཅས་ཀྱིས་འབད་མི་ཚུགས་པས་ལགས། ཏེ་ད་དེ་གུ་ལས་ལྷགཔ་འདི་ཏེ་ད་ཞུ་བ་ཅིན་ཞུ་མི་ས་ཏེ་རང་གུ་ཕོག་ཕོག་པའི་འགན་ཁུར་མས། ཏེ་གནམ་མེད་ས་མེད་ཅིག་དེ་ནང་དཀའ་ངལ་གྱི་ཅིག་ཞུ་དགོཔ་མ་མཇལ་ལགས་ད། ད་འདི་ནང་ལུ་ཕྱག་ལཱ་འདི་ཚུ་མཐར་འཁྱོལ་ཅན་སྦེ་འགྱོ་དགོཔ་འདྲཝ་ཅིག་འབད་བ་ཅིན་ཁག་ཆེ་ཤོས་ཆེ་ཤོས་འདི་ད་མི་སྟོབས་འདི་ར་ཨིན་ལགས། ད་འདི་འབདཝ་ལས་བརྟེན་ཏེ་གིས་སྦེ་ད་ལྟོ་ནཱ་གིས་གསུངས་ཏེ་གདོང་ལེན་ཅིག་འདི་ཏེ་ནཱ་གི་སྡེ་ཚན་ནང་ལུ་ཕྱག་ལཱ་མཛད་མི་གི་མི་སྟོབས་འདི་ལངམ་སྦེ་མེད་པའི་སྐོར་ལས་ལགས། ད་མི་སྟོབས་འདི་ཏེ་ལངམ་སྦེ་མེད་པའི་འབད་བ་ཅིན་ཏེ་ཕྱག་ལཱ་འདི་མཛད་ཚུགས་པ་ག་ཏེ་ལུ་འབད་དེ་ར་འབད་རུང་ཏེ་གདོང་ལེན་ཅན་ཅིག་ལུ་སྦེ་འགྱོཝ་མས་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ནཱ་བུ་གིས་འདིའི་སྐོར་ལས་ད་རྒྱལ་གཞུང་ཞི་གཡོག་ལྷན་ཚོགས་དང་གཅིག་ཁར་ལུ་གྲོས་བསྟུན་འདི་ཚུ་ག་དེ་སྦེ་འབད་ག་ཞུ་བ་འདི་ཚུ་ག་དེ་སྦེ་འབད་ག་ལགས། ག་དེ་ཚུ་མཛད་མཛདཔ་མེད་ག་ལགས། ཨ་ནི་མ་ཞུ་ཡི་ཧེ་མ་ད་ཅི་གི་དཀའ་ངལ་གུ་ཆུང་ཀུ་ཅིག་ཞུ་གེ་ལགས། ང་ད་རུང་ཏེ་དཀའ་ངལ་ཅིག་འདི་ག་ཅི་ཡོདཔ་ཟེར་བ་ཅིན་ ད་དུས་དང་བསྟུན་ཏེ་ཨིན་མས་པ་ལགས། ད་ད་རེས་ནངས་པ་ལུ་གི་ད་ང་བཅས་ཀྱི་འདི་གཞུང་གི་ཁ་ཐུག་ལས་ལཱ་འབད་བ་ལས་བརྟེན་ཏེ་ཡར་གྱི་ང་བཅས་མི་གི་མི་འཚོལ་ཏེ་ལཱ་འབད་མི་གི་བཙུགས་རུང་འདྲ། དོ་བཀལ་ནི་གི་རྟ་དང་གཡག་འདི་ཚུ་འཚོལ་ཏེ་འབད་རུང་འདྲ། ཨ་ནི་བཟུམ་འབད་བ་ཅིན་རོགས་ཡར་ལས་ཕར་གྱི་ཁོང་རའི་གི་གླ་དང་འཐུས་འདི་ཚུ་མ་འདྲཝ་འོང་མས་པ་ལགས། དེ་འབདཝ་ད་ང་བཅས་གཞུང་གི་འདི་གཞུང་གི་ཚད་ཅིག་འོང་མས་པ་ལགས། ད་ཨ་ནི་གི་དཀའ་ངལ་སྦོམ་ཅིག་ཐོན་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ག་ཅི་ཟེར་བ་ཅིན་གཞུང་ལས་གནང་མི་འདི་གིས་ད་ལྟོ་ང་བཅས་ཡར་གྱི་འདི་གུ་ལྡང་མི་ཚུགས་མས་པ་ལགས། ཏེ་ང་བཅས་ནཱ་ལས་སྡོདཔ་ཅིག་རྟ་ཁལ་གཅིག་བརྒལ་ཏེ་ཅིག་གིས་ཁུར་ཆ་འབག་འགྱོ་བ་ཅིན་ཡར་ལྷོད་པའི་སྒང་ལས་རྟ་ཁལ་གཅིག་བརྒལ་གྱིས་བཏུལ་རུང་མི་ལང་མས་པ་ལགས། དོ་ཡང་ང་བཅས་ཀྱིས་ཨོ་ཏོ་སྦེ་འབག་མི་ཚུགས་པས། ང་བཅས་ཀྱི་འཕྲུལ་ཆས་འདི་ཚུ་ཡང་ང་བཅས་ཀྱིས་མ་ལང་ལངམ་སྦེ་འབག་མི་ཚུགས་པས། ཨ་ནི་སྦེ་ང་ལས་མི་ཏན་ཏན་མི་ཐོབ་པས་ལགས། ང་བཅས་ཀྱི་གཞུང་གིས་ད་ལྟོ་ང་བཅས་ཀྱི་ཡར་ལ་ཁ་ལས་ཕར་ལཱ་འབད་ནི་གི་དོན་ལུ་མི་བཙུགས་དགོ་པ་ཅིན་ང་བཅས་གཞུང་ཧོངས་ལས་རོགས་ཡར་སེང་འབད་དེ་ཡོད་ལགས། མི་ཉིནམ་རེ་ལུ་སྟོང་ཕྲག་རེ་གུ་སེལ་ཏེ་ཡོད། དེ་འབདཝ་ད་སྟོང་ཕྲག་གཅིག་ནང་ཡར་ལུ་ལཱ་འབད་མི་མི་ཐོབ་པས་ལགས། ཨ་ནི་གི་དཀའ་ངལ་ཡང་ཡོད་ཟེར་ཞུ་ནི་སྦེ། ཏེ་ད་ལྟོ་ད་ཨ་ནི་ད་མི་སྟོབས་ཀྱི་སྐོར་ལས་ཞུ་བ་ཅིན་ལགས། ད་མི་སྟོབས་ཀྱི་སྐོར་ལས་ད་ལྟོ་ང་བཅས་ཀྱིས་ཉེས་ཏིག་སྦེ་རོགས་རྒྱལ་གཞུང་ཞིང་འོག་ལྷན་ཚོགས་དང་གཅིག་ཁར་ཉེས་ཏིག་སྦེ་ཏེ་འབད་ག་ཟེར་བ་ཅིན་མ་འབད་ལགས། དེ་འབདཝ་ང་བཅས་ཀྱིས་སྙན་ཞུ་མ་འབད་ག་ཟེར་བ་ཅིན་འབད་ཡི་ལགས། ཏེ་སྙན་ཞུ་འབདཝ་ད་ལུ་རོགས་ད་ལྟོ་ང་བཅས་ཞིང་འོག་གི་ཨ་ནི་བསྒྱུར་བཅོས་འགྱོ་ཡི་ང་ཨིན། ཏེ་ཟླཝ་དག་པ་ཅིག་གི་རྒྱབ་ལས་ག་ར་རོགས་ཨ་ནི་ཚུ་རྒྱལ་གཞུང་ཞིང་འོག་ལྷན་ཚོགས་ཀྱི་ཁ་ཐུག་ལས་བསལ་ཏེ་གནང་འོང་ཟེར། ང་བཅས་ལུ་ཨ་ནི་སྦེ་ད་གསུངས་ཏེ་ཡོད་ཟེར་ཞུ་ནི་སྦེ། ཏེ་ང་བཅས་རེ་བ་ཡང་དེ་སྦེ་ཨིན། དེ་ནང་ལུ་ད་རོགས་མི་ཐོན་འགྱོ་མི་འདི་ཚུ་ང་བཅས་ཀྱི་སྡོད་ས་ལས་ཕར་མིན་ནུག་སྨོ་ལགས། ང་བཅས་ཀྱི་ལྟེ་བ་གི་དེ་ནང་ཡང་མིན་ནུག། འཛིན་སྐྱོང་ནང་ཡང་མིན་ནུག། ཏེ་གཞན་མི་འདི་ཚུ་ད་ཉམས་མྱོང་ཡོད་མི་ཚུ་ཐོན་འགྱོཝ་ད་ལུ་དཀའ་ངལ་སྦོམ་འདུག་པ་ལགས་ཅིག་འདི། ད་གཞན་མི་གི་ལཱ་སོ་སོ་འབད་མི་ད་དཔེར་ན་འབད་བ་ཅིན་ནང་རོགས་སིསི་ཊེམ་ནང་ལཱ་འབད་མི་སྨོ་ལགས། གཞན་མི་གི་ཨ་ནི་ང་བཅས་ཀྱི་ཚན་རིག་དང་འབྲེལ་བ་མེད་པའི་གི་ལཱ་འབད་མི་འབད་བ་ཅིན་ཁྱད་མིན་ནུག་པ་ལགས། ད་མི་གཅིག་ཐོན་ནཱ་སོང་པ་ཅིན་དེ་ཚང་མ་བཙུགས་པ་ཅིན་ལཱ་གི་ཉམས་མྱོང་ཐོབ་པ་གནམ་མེད་ས་མེད་དུས་ཚོད་མི་འགོར་བས་ལགས། ཉིནམ་གཅིག་ཧབ་ཏ་གཉིས་དེ་ཅིག་དེ་ནང་ལུ་སྦྱོང་བརྡར་ཅིག་འབད་ད་པ་ཅིན་ཁོང་གིས་དེ་ཤུལ་ཧྲིལ་བུམ་སྦེ་རང་གི་འགན་ཁུར་རང་གིས་འབག་སྟེ་ཨིན་ཌི་པེན་ཌེནཊ་སྦེ་ལཱ་འབད་ཚུགས་པས་པ་ལགས། དེ་འབདཝ་ད་ང་བཅས་ཨ་ནི་བཟུམ་གྱི་ལཱ་ནང་ལྷོདཔ་ད་ཚན་རིག་དང་འབྲེལ་ཏོ་ཡོད་པའི་གི་ལཱ་འགན་འབད་བ་ལས་བརྟེན་ཏེ་དེ་ནང་ལུ་དམ་ཅིག་ང་བཅས་ཀྱིས་དཔེ་ཆ་ཨ་ནཱ་ལྟ་སྟེ་གི་མི་མི་ཐོབ་པས་ལགས། འབྲེལ་བ་ཡོད་མི་གི་སྦེ་ཤེས་ཡོན་སྦྱང་མི་གི་མི་འདི་ཐོབ་ཅི་ལཱ་འབད་མི་ཚུགས་པས་ལགས། ཁོང་ང་བཅས་ཀྱིས་དོ་རུང་སྦྱོང་བརྡར་བྱིན་དགོ་པས་པ་ལགས། ཏེ་སྦྱོང་བརྡར་ནཱ་བྱིན་ནི་མི་བཏུབ་པས། ཁྱེད་ལཱ་ཁག་མས། སྦྱོང་བརྡར་ནཱ་བྱིན་ན་མི་བཏུབ་པས་པ་ལགས། ཁོང་ཡར་ལཱ་ས་འབག་ཞིནམ་ད་འབད་རུང་ཨ་ནི་སྦེ་སྦྱོང་བརྡར་འདི་ཨ་ནི་སྦེ་བྱིན་དགོ་པས་པ་ལགས། ད་ཡར་ལཱ་ཁག་འགྱོ་ནི་གོ་སྐབས་འདི་ལོ་གཅིག་ནང་ཚར་གཅིག་ཐོབ་པ་ཅིན་དྲག་ཤོས་མས་སྨོ་ལགས། ཏེ་ཨ་ནི་འབདཝ་ད་ཚར་གཅིག་གིས་སྦེ་ཁོང་ལུ་སྟོན་བྱིན་ད་དེ་སང་ཕོད་ལུ་ཁོང་གིས་ཉམས་མྱོང་གུ་བཀལ་ཏེ་ལཱ་འབད་མི་ཚུགས་པས་པ་ལགས། ཚར་གཅིག་གཉིས་ཅིག་འདི་གཅིག་ཁར་འགྱོ་དགོ་པས་པ་ལགས། དོ་རུང་ཚར་གཉིས་ཁོང་ཉམས་མྱོང་ཚུདཔ་ཅིག་དོ་རུང་ཁོང་འགྱོ་རན་མས་ལགས། ད་ཨ་ནི་འབདཝ་ད་ལུ་ད་མི་སྟོབས་ཀྱི་ཐད་ཁར་འདི་དཀའ་ངལ་ང་བཅས་ཀྱིས་ད་ཚན་རིག་དང་འབྲེལ་བ་ཡོད་པའི་གི་ཨ་ནཱ་ལས་ཉམས་མྱོང་ཡོད་མི་གི་མི་ཚུ་ཚུར་འགྱོཝ་ད་འདི་ལཱ་གུ་ཐོ་སྦོམ་སྦེ་ར་ཕོགཔ་མས་ཟེར་ཞུ་ནི་ཨིན་ལགས། ཏེ་ག་ཏེ་ཟེར་མི་དགོ། ང་བཅས་ཀྱི་ལྟེ་བ་ནང་ལུ་ཐོ་སྦོམ་སྦེ་ཕོག་སྟེ་ཡོད་ལགས་ད་ལྟོ། ད་ལཱ་མ་འབད་གེ་ཟེར་འགན་ཁུར་མེད་སྨོ་ལགས། ལཱ་འབད་དགོ་པས། ལཱ་འབད་གེ་ཟེར་བ་ཅིན་མི་མ་ལང་མས་པ་ལགས། ད་མི་མ་ལངམ་ད་ག་ཅི་འབད་དགོཔ་སྨོ། ལཱ་འདི་ང་བཅས་ཀྱི་ཧེ་མ་འཆར་གཞི་ནང་ཡོད་པའི་གི་ལཱ་འདི་ཨ་ཙི་ཉུང་སུ་ཅིག་སྦེ་འབད་དགོ་པས་པ་ལགས། ང་བཅས་ཀྱི་དམིགས་ཡུལ་འདི་འགྲུབ་མི་ཚུགས་པས་པ་ལགས། ཨ་ནི་བཟུམ་གྱི་ཐོ་ཕོག་སྟེ་ཡོད་ཟེར་ཞུ་ནི་ཨིན་ལགས། ལགས་སོ་ལགས། ད་གདོང་ལེན་འདི་ད་ཅི་ནཱ་གིས་གདོང་ལེན་ག་དེ་སྦེ་བྱུངམ་ག་ཁག་མང་རབས་ཅིག་གསུངས་གནང་དེས་ལགས། ད་འདི་ཚུ་ནང་ལས་ཅིག་ར་ཅིག་དང་པོ་འབདཝ་ད་ལུ་ད་སྤྱིར་བཏང་ང་བཅས་ར་ད་གཡུས་སྒོ་ཁ་ལས་ཕར་ཁེགས་ཚོགས་མེད་མི་གི་ཚོགས་རིགས་ལེ་ཤ་ཡོདཔ་སྨོ་ཤིག་ལགས། ད་ཨ་ནི་ཚུ་ནང་ལས་ཕར་ང་བཅས་ར་ད་མི་འདི་ཚུ་འགྱོ་སྟེ་འདི་ཁར་ལུ་ཏེ་སྤྲོ་བོ་འབད་འབད་བ་ཅིན་འདི་ནང་གི་ཚོགས་ཀྱི་གནས་བདག་གཞི་བདག་འདྲཝ་དེ་ལས་དེ་ལས་ཚོགས་མི་རྒྱན་འདི་འཕྲོད་པས་ཟེར། འཕྲོདཔ་ད་ར་ཏེ་ཆརཔ་རྐྱབ་ཆུ་རུད་འཐོན་རླུང་འཚུབ་ལངས་འབད་བས་ཟེར། ད་ཨ་ནི་བཟུམ་སྦེ་ཏེ་ནཱ་བུ་ཡར་བྱོན་སྦེ་སྦེ་ད་ནཱ་བུ་གིས་འདི་ནང་ལུ་ལྟ་རྟོག་དང་འདི་ནང་ལུ་འཛིན་སྐྱོང་གི་ཕྱག་ལཱ་འདི་ཚུ་གནང་སྦེ་འབདཝ་ད་ལུ་འདི་བཟུམ་གྱི་ད་ནཱ་བུ་གིས་ད་འདི་ཚུ་ཡར་ཚོགས་འདི་ཚུ་དཀྲོགཔ་ལས་བརྟེན་ཏེ་གིས་སྦེ་གནས་བདག་གཞི་བདག་དང་དེ་ལས་ཚོགས་མི་རྒྱན་འདི་ཚུ་ཐུགས་མ་དགྱེསཔ་ལས་བརྟེན་ཏེ་གིས་སྦེ་ཆུ་རུད་འཐོན་མས་ཟེར་མི་གིས་ད་ཁ་བཏང་མི་རེ་མ་འཐོན་ག་ལགས། འདི་བཟུམ་སྦེ་གདོང་ལེན་རེ་མ་བྱུང་ག་ལགས། ཐོན་ཡི་ལགས། ཁ་བཏང་མི་ཨ་ནི་བཟུམ་འདི་ལེ་ཤ་ལོ་ལྟར་བཞིན་དུ་ང་བཅས་ཁ་བསྡུ་ད་ར་སྡོད་པས་ལགས། ད་ང་བཅས་དེ་གུ་གནམ་མེད་ས་མེད་ཅིག་དེ་མེན་འབད་ནི་མེད། ག་ཅི་ཟེར་བ་ཅིན་ཡུདཔ་ཅིག་ད་ཉམས་མྱོང་གུ་བཀལ་ཞིནམ་ད་སྦེ་འབད་དགོ་པས་པ་ལགས། ཧེ་མ་ལུ་ནང་ན་གི་ཚོགས་ང་བཅས་ཀྱིས་དེ་འབདཝ་ད་ཨ་ནི་སྦེ་ཨིན་ལགས། ཚོགས་ཀྱི་ཞིབ་དཔྱད་ཚོགས་ཀྱི་ལས་འགུལ་འདི་འགོ་མ་བཙུགས་ལས་ཞིབ་དཔྱད་ལེ་ཤ་འབད་ཡི་པ་ལགས། ང་བཅས་ཡར་ལྷོད་ཚོགས་ཀྱི་མཐའ་མ་ལས་འགྱོ་ལཱ་འདི་འགོ་བཙུགསཔ་ཅིག་ཏེ་ཡར་འགྱོ་ནི་གི་དུས་ཚོད་འདི་བྱ་ར་ཚུགས་པས་སྨོ་ཤིག་ལགས། རྒྱུན་ལྡན་འགྱོ་མི་ཚུགས་པས། ང་བཅས་ཡར་ལཱ་འདི་འགོ་བཙུགསཔ་ཅིག་ཆརཔ་འདི་རྐྱབ་ཅིག་འབད་དོ་པ་ལགས། ལན་གཡུས་ཁའི་མི་འདི་ཚུ་ ག་ཅི་སླབ་མས་ཟེར་བ་ཅིན་ཏེ་ཆ་མ་རྐྱབ་པར་ག་ཅི་མི་རྐྱབ་པར་ཡར་ད་ཚོགས་སྤྲོ་མི་མི་ཡར་འདི་ཚུ་པ་ཟེར། ལགས། ཨ་བཟུམ་གྱི་རོགས་ད་དེ་ཞུ་ནི་མིན་ནུག། ག་ཅི་ཟེར་བ་ཅིན་རོགས་མི་སྡེ་ནང་ལས་ཕར་གྱི་ཁོང་རའི་གི་དེ་མེན་མས་པ་ལགས། ལམ་ལུགས་སྲོལ། ལགས། སྨོ་ལགས། ཐུགས་བདེན། ཨ་བཟུམ་འབདཝ་ད་ལུ་ཁོང་ལུ་ཡང་ང་བཅས་གུས་ཞབས་འབད་དགོ། ལགས། ང་བཅས་གུ་ཡང་ཁོང་གིས་གུས་ཞབས་འབད་དགོ་པ་ལགས། ག་ཅི་ཟེར་བ་ཅིན་ང་བཅས་འདི་ཚན་རིག་གི་ཧོངས་ལས་འོངམ་མས། ཨ་ནི་འབདཝ་ལས་བརྟེན་ཏེ་ད་ལྟོ་ང་བཅས་ཀྱིས་ད་ཁེ་བཙོང་མེད་མི་གི་མཚོ་ད་དཔེར་ན་འབད་བ་ཅིན་ཕ་ཇོ་སྡིངས་ཀྱི་ད་ལས་འབད་བ་ཅིན་རོགས་གནམ་མེད་ས་མེད་ལྷ་མཚོ་ཨིན་ལོ། ག་ཅི་ཟེར་དུང་མཚོ་ཨིན་ལོ། ལགས། ཨ་ནི་ཨ་ནི་སྤྲོ་བ་ཅན་སང་ཕོད་ཕུག་ཨིན་ལོ། ཨ་ནི་སྤྲོ་བ་ཅན་ཨ་ནི་ལེ་ཤ་འདུག་པ་ལགས། མཚོ་ཨ་ནི་སྦེ་ཁེ་བཙོང་ཉེན་ཁ་མེད་མི་གི་མཚོ་ཨ་ནི་བཟུམ་རོགས་མི་སྡེ་ནང་ལས་ཨ་ནི་བཟུམ་གུས་ཞབས་འབད་མི་གི་མཚོ་དེ་ཚུ་ང་བཅས་དཀྲོག་ནི་མེད་ལགས། ལགས། ལགས། དེ་རོགས་དཀྲོག་ཡང་དཀྲོག་དགོཔ་ཅིག་མིན་ནུག། གནོདཔ་འདི་ག་ནི་ཡང་མིན་ནུག་སྨོ་ལགས། ལགས། ད་ཁེ་བཙོང་དེ་ཚུ་འབདཝ་ད་ང་བཅས་ཉེན་ཁ་ཡོད་པ་ལས་བརྟེན་ཏེ། ལགས། ཏེ་དཀྲོག་ད་མ་གཏོགས་ཅིག་ཏེ་འབདཝ་མེན་མས་ལགས། ལགས། ད་ཁེ་བཙོང་དེ་ཚུ་ང་བཅས་ལས་འགུལ་བཙུགསཔ་ད་ལུ་ཡང་ང་བཅས་ཨ་ནི་མི་སྡེ་ནང་ལས་རོགས་ཁོང་གིས་ཐེ་ཚོམ་ཨ་ནི་སྦེ་འདུག་ཟེར་འབད་ནི་དེ་གིས། ལགས། ང་བཅས་ཀྱིས་ཐོ་ཐོར་མི་གི་ལས་འགུལ་གྱི་ཨ་ནཱ་གཟིགསཔ་འདྲཝ་ཅིག་འབད་བ་ཅིན་ང་བཅས་གྲྭ་ཚང་ཧན་ཚུ་དང་འབྲེལ་བ་འཐབ་སྟེ་ལགས། གྲྭ་ཚང་དང་ཆ། ལགས། གཞུང་གྲྭ་ཚང་དང་ཆ་འབྲེལ་བ་འཐབ་སྟེ། ལོ་ལྟར་བཞིན་དུ་ང་བཅས་པྲོ་ཇེཀཊ་གི་བླམ་ཟེར་ལགས། ལས་འགུལ་གྱི་བླམ་ཟེར་གྲྭ་ཚང་ནང་ལས་བླམ་བཏང་སྟེ་ཡོད་ལགས། ལགས། ཏེ་ཁོ་གི་ཆ་རྐྱེན་འདི་རོགས་ཉིན་ལྟར་བཞིན་དུ་གསོལ་ཁ་ཕུལ་ཡར་ཨ་ནི་བཟུམ་འབད་ནི་གི་འབད་དོ་བ་ལགས། ཨ་ནི་ཚུ་ཡང་ང་བཅས་མི་སྡེ་ནང་ལུ་རོགས་མི་སེར་ཚུ་གནམ་མེད་ས་མེད་རྣམ་རྟོག་མ་ལྷག་ནི་གི་ཐབས་ཤེས་གནས་སྐབས་འདི་དེ་གིས་ང་བཅས་ཀྱིས་ཨ་ནི་འབདཝ་ཨིན་ཟེར་ཞུ་ནི་སྦེ་ཨིན་ལགས། ལགས་ལགས། ད་འདི་དང་གཅིག་ཁར་ལུ་ཏེ་ད་ད་ལྟོ་ང་བཅས་ཀྱི་དྲི་བ་ནང་ལུ་མ་ཚུད་པའི་གི་གནད་དོན་རེ་ཡོདཔ་འདྲཝ་ཅིག་འབད་བ་ཅིན་ལགས། ཁག་ཆེ་བའི་གི་གནད་དོན་རེ་ལུས་སོཔ་འདྲཝ་ཅིག་འབད་བ་ཅིན་ཏེ་དེ་གི་སྐོར་ལས་སྦེ་གསུང་ནི་གི་གོ་སྐབས་ཅིག་ཕུལ་གེ་ལགས། ཏེ་འདི་དང་གཅིག་ཁར་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གིས་ཏེ་ད་ཕྱག་ལཱ་གནང་མི་གི་ནམ་དུས་ལུ་ཏེ་དེ་ནང་ལུ་དོ་རུང་ང་བཅས་ཀྱི་དྲི་བ་ནང་མ་ཚུད་པའི་ཡོདཔ་མས་ལགས། ཁག་ཆེཝ་རེ་ཏེ་དེ་ཚུ་ཡོདཔ་འདྲཝ་ཅིག་འབད་བ་ཅིན་གསུང་སྟེ་སྦེ་བཀའ་དྲིན་བསྐྱང་གནང་ཟེར་ཞུ་གེ་ལགས། ལགས་ལགས། ད་ད་ལྟོ་གོ་བ་བརྡ་སྤྲོད་ཀྱི་དེམ་གུ་མ་འགྱོ་ལས་ང་བཅས་ཀྱི་ཆུ་དཔྱད་རིག་པ་དང་གནམ་གཤིས་རིག་པའི་ལྟེ་བ་གི་ཁ་ཐུག་ལས་ད་ཅི་ང་ཉེན་བརྡ་གི་འཕྲུལ་ཆས་ཀྱི་སྐོར་ལས་ཨ་ཙི་ཞུ་ཡི་པ་སྨོ་ལགས། ཨ་ནི་གུ་ཁ་སྐོང་ཨ་ཙི་དུམ་གྲ་ཅིག་ཞུ་བ་ཅིན་ལགས། ད་མི་སྡེ་ནང་ལུ་མི་སེར་ཚུ་གིས་ཧ་གོ་དགོཔ་གལ་ཆེ་ཤོས་ཅིག་ག་ཅི་ཡོདཔ་ཟེར་བ་ཅིན་ད་ལྟོ་ཡོད་མི་འཕྲུལ་ཆས་ཕར་ལས་མར་ཉེན་བརྡ་གི་འཕྲུལ་ཆས་ཚུ་བཞག་མི་འདི་ཚུ་ག་ར་ང་བཅས་ཨིང་སྐད་ནང་ལས་འབད་བ་ཅིན་ཕ་ལཌ་ཌི་ཊེག་ཤཱན་ཟེར་ཨིན་མས་པ་ལགས། ལགས། ཕ་ལཌ་ཌི་ཊེག་ཤཱན་སིས་ཊེམ་ཨིན་མས་པ་ལགས། ག་ཅི་སྨོ་ཟེར་བ་ཅིན་ཨ་ནི་འདི་ཆུ་རུད་འདི་ཐོནམ་ད་རྐྱངམ་ཅིག་ཨ་ནི་འཕྲུལ་ཆས་འདི་སྐད་རྐྱབ་ཨིན་ཟེར། ད་ག་དེམ་ཅིག་སྦེ་ང་བཅས་ཀྱིས་ད་ལྟོ་ཆུ་རུད་འདི་མ་ཐོནམ་ལས་ཆུ་རུད་འདི་ཐོན་ནི་འབད་དེས་ཟེར་བའི་གི་འཕྲུལ་ཆས་ཅིག་བཙུགས་ཚུགས་པ་ཅིན་མི་སྡེ་ནང་ལུ་ཕན་སྦོམ་ཐོགས་ནི་མས་པ་ལགས། ནུས་པ་ཡང་སྦེ་ཐོགས་ནི་མས། ག་ཅི་ཟེར་བ་ཅིན་ང་བཅས་དུས་ཚོད་འདི་མངམ་ཐོབ་ནི་མས་པ་ལགས། མར་མི་ཕར་དང་ཚུར་འགྱོ་ནི་འབད་རུང་འདྲ། ཅ་ལ་ཕར་དང་ཚུར་སྟབས་བདེཝ་མ་བདེཝ་ཚུ་སེལ་ནི་འབད་རུང་། ཨ་ནི་འབདཝ་ལས་བརྟེན་ཏེ་ང་བཅས་ཀྱི་ལྟེ་བ་གི་ཁ་ཐུག་ལས་ད་ལྟོ་ཡོད་མི་གི་ཉེན་བརྡ་གི་འཕྲུལ་ཆས་འདི་ཚུ་ང་བཅས་མ་འོངས་པ་ནང་འབད་བ་ཅིན་ད་ལྟོ་གི་འདི་ཆུ་རུད་ཐོནམ་ད་སྐད་རྐྱབ་སྨོ། མ་འོངས་པ་ནང་འཕྲུལ་ཆས་འདི་ཚུ་ཆུ་རུད་མ་འོངམ་ལས་སྐད་རྐྱབ་ནི་ནང་ལུ་བཟོ་ནི་གི་ང་བཅས་ཕོར་ཀཱསི་ཊིང་ཟེར་སླབ་མས་པ་ལགས། ལགས། ཨ་ནི་གུ་བསྒྱུར་བཅོས་རྐྱབ་ནི་གི་ཕྱག་ལཱ་འདི་ཚུ་གནང་སྟེ་ར་ཡོད་ཟེར་ཞུ་ནི་སྦེ། ལགས། ཏེ་མ་འོངས་པ་ད་ནམ་མ་འོངས་པ་ཟེརཝ་ད་ད་དུས་ཚོད་གནམ་མེད་ས་མེད་མི་འགོར་འོང་། ད་རྒྱབ་ང་བཅས་ཀྱི་ད་ལྟོ་མ་དངུལ་གྱི་རྒྱབ་སྐྱོར་འབོར་ཆེ་ཏོག་ཏོ་སྦེ་དགོ་པས་པ་ལགས། ལགས། ཨ་ནི་འབདཝ་ལས་བརྟེན་ང་བཅས་འབྲུག་རྒྱལ་ཁབ་ནང་ལུ་ཨ་ནི་ཉེན་བརྡ་གི་འཕྲུལ་ཆས་ག་ར་ཤོང་མཉམ་གཅིག་སྦེ་བཟོ་ནི་སྦེ་ཨིན་ལགས། ད་ལྟོ་གཟིགསཔ་འདྲཝ་ཅིག་འབད་བ་ཅིན་ང་བཅས་སྤུ་ན་གཙང་ཆུ་ནང་ཡོད་མི་འདི་ང་བཅས་འཕྲུལ་ཆས་སོ་སོ་ཨིན། མང་སྡེ་ཆུ་ནང་ཡོད་མི་འདི་འཕྲུལ་ཆས་སོ་སོ་ཨིན། ལྕང་འཁོར་ཆུ་ནང་ཡོད་མི་འདི་འཕྲུལ་ཆས་སོ་སོ་འབདཝ་ད་ཨ་ནི་སྟབས་བདེཝ་མ་བདེཝ་ལེ་ཤ་ཐོནམ་མས། ནཱ་ལས་ཕར་ཕུ་འབད་བ་ཅིན་ང་བཅས་ཀྱི་ཉེན་བརྡ་ཆུ་རུད་དང་གནམ་གཤིས་ཀྱི་ཉེན་བརྡ་འདི་ཚུ་ང་བཅས་འབྲུག་རྒྱལ་ཁབ་ནང་སྤྱིར་བཏང་སྦེ་ཡུ་ནི་ཕོརམ་མེན་མས་སྨོ་ལགས། ཨ་ནི་ཚུ་ག་ར་ང་བཅས་ཀྱིས་ཅོག་ར་འཐདཔ་སྦེ་གཅིག་བཙུགས་ནི་གི་ཨ་ནི་གུ་ད་ལྟོ་ལཱ་འབད་ང་ར་ཡོད་ཟེར་ཞུ་ནི་སྦེ། ཏེ་ད་ཞུ་དོ་བཟུམ་སྦེ་ད་ལྟོ་གི་འཕྲུལ་ཆས་འདི་ང་བཅས་ཆུ་རུད་ཐོནམ་ད་འཕྲུལ་ཆས་འདི་གིས་སྐད་རྐྱབ། མ་འོངས་པ་ནང་འདི་འབད་བ་ཅིན་ཨ་ཙི་བསྒྱུར་བཅོས་སྦོམ་སྦེ་ར་རྐྱབ་འོང་ལགས། ཨ་ནཱ་འབད་བ་ཅིན་ཆུ་རུད་འདི་མ་ཐོནམ་ལས་ང་བཅས་མར་མི་སྡེ་ནང་ཕར་གོ་བརྡ་སྤྲོད་ཀྱི་དུས་ཚོད་མངམ་སྤྲོད་ནི་གི་དོན་ལུ་ང་བཅས་ཕོར་ཀཱསི་ཊིང་ཟེར་ཨ་ནཱ་འགྱོ་ནི་གི་ཉེན་ཁ་ཕྱག་ལཱ་ཚུ་གནང་སྟེ་ར་ཡོད་ཟེར་ཞུ་ནི་སྦེ། ད་མི་སྡེ་ནང་ལུ་གོ་བརྡ་སྤྲོད་ཟེར་རུང་ངེའི་ཁ་ཐུག་ལས་འབད་བ་ཅིན་ད་འཕྲུལ་ཆས་ག་དེ་བཟུམ་བཙུགས་རུང་བཙུགས་ལས་འགུལ་ག་དེ་བཟུམ་བཙུགས་རུང་བཙུགས་གཙོ་བོ་རང་ཨིན་ཟེར་ཞུ་ནི་སྦེ་ཨིན་ལགས། ད་གནམ་གཤིས་འགྱུར་ལས་བརྟེན་མི་གི་སྟབས་བདེཝ་མ་བདེཝ་ཐོན་མི་འདི་ང་བཅས་འབྲུག་རྒྱལ་ཁབ་རྐྱངམ་གཅིག་གིས་མེན་རྒྱལ་ཡོངས་ཀྱིས་འབད་བཏུབ་པ་ལགས། འཛམ་བུ་གླིང་ག་ཏེ་ལུ་ཡང་དེ་སྦེ་ར་ཐོན་ཏེ་ཡོད། ཨ་ནི་བཟུམ་འབདཝ་ད་ལུ་གཙོ་བོ་འདི་ད་ཁྱེད་ད་གནམ་གཤིས་འགྱུར་ལས་བརྟེན་ཏེ་ཁྱེད་ཚུ་འབད་འོང་མི་ཉེན་ཁ་འདི་ག་དེ་བཟུམ་ཅིག་གུ་ཐུག་ག་ཡི་ཏེ་གཙོ་མི་གཙོ་རང་གཙོ་ཡོད་པ་ལགས། དེ་ནང་ག་ཅི་ཤེས་དགོཔ་ཁག་ཆེཝ་མས་ཟེར་བ་ཅིན་ཧེ་མ་ར་རང་གི་སྡོད་ས་གི་ས་གོ་གི་གནས་སྟངས་འདི་ཉེན་ཁ་ཅན་གྱི་ས་གོ་ནང་ཨིན་ན་མེན་ན་དབྱེ་ཞིབ་རྐྱབ་དགོཔ་འདི་ཁག་ཆེ་ལགས། ག་དེམ་ཅིག་སྦེ་དེ་ནང་ཉེན་ཁ་ཅན་གྱི་ས་གོ་ནང་ཚུད་འགྱོ་ཅིག་འབད་བ་ཅིན་ག་ཅི་སྦེ་ཚུད་ཚུདཔ་ཨིན་ན་འདི་ཤེས་དགོཔ་གལ་ཆེ་བས་ལགས། ད་ཉེན་ཁ་ག་ཏེ་ལས་ཐོན་འོང་སྨོ་ལགས། ཁྱེད་ཚུ་ལུ་བརྟེན་ཏེ་ཨིན་ཟེར་བ་ཅིན་ཆུ་འདི་རྐང་གུ་ལུ་ཁྱེད་ཚུ་ཡོད་པའི་གི་རྟགས་ཨིན་མས་པ་ལགས། ཨ་ནི་འབདཝ་ད་ལུ་ཁྱེད་ཚུ་འདི་ག་དེ་བཟུམ་ཨིན་ན། ཨ་ནི་འདི་ཚུ་ང་བཅས་ར་གི་མི་སྡེ་ནང་ལུ་མི་རང་རང་བཞིན་དུ་གིས་ ཤེས་དགོཔ་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི་སྦེ་ཨིན་ལགས། གཞུང་གི་ཧོངས་ལས་རྒྱབ་སྐྱོར་ཕུལ་དོ་ད་ལྟོ་གནམ་མེད་ས་མེད་ཞབས་ཏོག་ཕུལ་དོ། ང་བཅས་ཀྱི་ཡིག་ཚང་ནང་ལུ་འོང་སྟེ་འབད་རུང་འདྲ་བརྒྱུད་འཕྲིན་གནང་སྟེ་འབད་རུང་འདྲ་མཁྱེན་ནི་གི་རེ་བ་ཡོད་པ་ཅིན་ང་བཅས་ཀྱི་ཧོངས་ལས་མ་བཏུབ་བཏུབ་སྦེ་ཕུལ་ཅི་འོང་ཟེར་ཞུ་ནི་སྦེ་ཨིན་ལགས། ང་བཅས་དང་གཅིག་ཁར་འབྲེལ་བ་འཐབ་བཀའ་དྲིན་བསྐྱང་གནང་ཟེར། ལགས་བཀའ་དྲིན་ཆེ་ལགས། ད་ད་ལྟོ་ས་གནས་ཁག་ལས་ཕར་རྒྱང་བསྒྲགས་ཀྱི་ལས་རིམ་གསན་མི་འདི་ཚུ་གིས་ད་རེས་མཐའ་འཁོར་གྱི་ལས་རིམ་ནང་ལུ་ང་བཅས་རའི་རྒྱལ་ཁབ་ནང་འཛམ་གླིང་གནམ་གཤིས་འགྱུར་བ་ལས་བརྟེན་ཏེ་གངས་རི་ཚུ་ནང་ཆགས་ཏེ་ཡོད་པའི་ཁྱེགས་མཚོ་ཞུ་མི་དང་ཁྱེགས་མཚོ་ལུས་མི་ལས་བརྟེན་པའི་ཆུ་རུད་ཀྱི་ཉེན་ཁ་འདི་ཚུ་ག་དེ་སྦེ་ར་ཡོདཔ་ཨིན་ན་དང་ཆུ་རུད་འདི་ཚུ་སྔོན་འགོག་འབད་ནི་གི་དོན་ལུ་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གི་ཁ་ཐུག་ལས་ཕྱག་ལཱ་འདི་ཚུ་ག་དེ་སྦེ་ར་གནང་དོ་ཡོདཔ་ཨིན་ན། དེ་བཟུམ་སྦེ་མི་མང་གིས་འབད་རུང་ཡང་དེ་ནང་ལུ་རྒྱབ་སྐྱོར་འདི་ཚུ་ག་དེ་སྦེ་ར་གནང་དགོཔ་ཡོདཔ་ཨིན་ན་དང་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གི་ཁ་ཐུག་ལས་ཕྱག་ལཱ་འདི་ཚུ་གནང་བའི་སྐབས་ལུ་སྟབས་བདེཝ་མ་བདེཝ་འདི་ཚུ་ག་དེ་སྦེ་ར་བྱུང་དོ་ཡོདཔ་ཨིན་ན་གི་སྐོར་ལས་ལས་རིམ་ཅིག་བཟོ་སྟེ་ཡོད་མི་འདི་དེ་ཅིག་སྦེ་གསན་ཚརཝ་ཨིན་ཟེར་ཞུ་ནི། བདུན་ཕྲག་ཤུལ་མའི་མཐའ་འཁོར་གྱི་ལས་རིམ་ཕུལཝ་ད་ག་ར་དང་གཅིག་ཁར་ཟུར་ཙམ་སྦེ་མཇལ་འོང་། ལས་རིམ་གསན་མི་ག་ར་ལུ་བཀའ་དྲིན་ཆེ། འབྲུག་རྒྱལ་ཁབ་ཀྱི་ས་གནས་ཁག་སོ་སོ་ལས་ཕར་རྫོང་ཁ་སྙན་སེང་གི་ལས་རིམ་སྙན་གསན་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི། དེ་གཅིག་ཁར་ཕྱི་རུ་ཆུ་ཚོད་7གྱི་གནས་ཚུལ་ཚུ་ཚེ་དབང་ང་གིས་སྦེ་ཞུ་གེ། དང་པ་ར་གནས་ཚུལ་གཙོ་དོན། ཨོསི་ཊེ་ལི་ཡ་གི་བཀོད་ཐམ་ཆ་མེད་འགྱོ་མི་གི་འབྲུག་མི་100ལྷགཔ་ཅིག་གིས་ཁྱད་རིག་འཛིན་སྐྱོང་སྤེལ་ཁང་ལུ་གསོ་བའི་གི་ཏེ་ཉིནམ་གཅིག་གི་འཐུས་འདི་ཚུ་ལོག་བྱིན་དགོ་པའི་སླབ་དོ་ཡོདཔ་ཨིན་པས། དབང་འདུས་ཕོ་བྲང་གསེར་ཕུག་རྒེད་འོག་ནང་ལུ་ཉིན་རེ་ལས་བཏོན་པའི་གི་གློག་མེ་འཕྲུལ་ཁང་སྦོམ་ཅིག་རྐྱབ་ནི་གི་ལཱ་འདི་ཚུ་འགོ་བཙུགས་ཏེ་འབད་དོ། འཇིགས་མེད་རྣམ་རྒྱལ་དབང་ཕྱུག་སུ་པར་ཕེབ་ལེབ་ཀྱིས་ཏེ་རྒྱལ་ཁབ་ནང་ལུ་འཕྲུལ་རིག་བཟོ་སྐྲུན་ལས་རིམ་ཐེངས་19པ་འདི་འགོ་འདྲེན་འཐབ་ནི་གི་དོན་ལས་གྲ་སྒྲིག་འདི་ཚུ་འབད་བའི་བསྒང་ར་འདུག། ད་གནས་ཚུལ་ཁ་གསལ། ཨོསི་ཊེ་ལི་ཡ་གི་བཀོད་ཐམ་ཆ་མེད་འགྱོ་མི་གི་མི་ངོམ་100ལྷགཔ་ཅིག་གིས་ཁྱད་རིག་འཛིན་སྐྱོང་སྤེལ་ཁང་ཟེར་མི་གི་ཤེས་རིག་དྲན་རྟེན་ལས་སྡེ་གིས་ཁོང་ལུ་གསོ་བའི་གི་ཉིནམ་གཅིག་གི་འཐུས་འདི་ཚུ་ལོག་བྱིན་མ་བཏུབ་ཟེར་བའི་གི་ཉེས་འཛུགས་བཀལཝ་ཨིན་པས། ཏེ་ཁོང་ཆ་ཁྱབ་ཀྱིས་ན་ཧིང་སྤྱི་ཟླ་12པའི་གི་ནང་ལས་ར་ལས་སྡེ་འདི་ལུ་འཐུས་འདི་ཚུ་ལོག་བྱིན་དགོ་པའི་སླབ་ཡོདཔ་ཨིན་རུང་བྱིན་མ་བཏུབ་པར་ཡོདཔ་ལས་གནད་དོན་འདི་ཏེ་ཁྲིམས་ཀྱི་འདུན་ས་ལུ་བསྐྱལ་ནི་སྦེ་ཡོད་ཟེར་བཤད་ཅི། ཨིན་རུང་ཏེ་ལས་སྡེ་འདི་གི་བཀོད་ཁྱབ་གཙོ་འཛིན་འགོ་དཔོན་གྱིས་སླབ་མི་ནང་ལུ་སྟབས་མ་བདེཝ་འདི་ཏེ་ལས་བྱེདཔ་གསུམ་གྱིས་མ་དངུལ་འདི་ཚུ་ལོག་སྤྱོད་འབད་བའི་གི་ཤུལ་མ་ཐོན་ཡོདཔ་ལས་ཏེ་ཁོང་གི་རྩོད་གཞི་འདི་ཁྲིམས་ཀྱི་འདུན་སར་བསྐྱལ་ཏེ་ཡོདཔ་ཨིན་མས། ཏེ་འདི་གི་སྐོར་ལས་ཀུན་བཟང་ལྷ་སྒྲོན་གྱིས་སྙན་ཞུ་འབད་མི་ནང་། ཁྱད་རིག་འཛིན་སྐྱོང་སྤེལ་ཁང་ནང་ལས་ཞབས་ཏོག་ལེན་མི་114གིས་ན་ཧིང་སྤྱི་ཟླ་12པའི་ནང་ཨོསི་ཊེ་ལི་ཡ་ལུ་ཤེས་ཡོན་སྦྱང་པར་འགྱོ་ནི་གི་དོན་ལས་བཅོལ་ཐམ་ཚུ་བཟོ་ནི་འགོ་བཙུགས་ནུག། དེ་སྒང་ཁོང་མང་ཤོས་ཅིག་ར་ལས་སྡེ་འདི་གི་ལས་རིམ་དང་འཁྲིལ་ཏེ་བཅོལ་ཐམ་འདི་ཡོངས་གྲགས་ལུ་ཨའི་ཨེལཊསི་ཟེར་མི་རྒྱལ་སྤྱིའི་ཨིང་ལིཤ་བརྟག་དཔྱད་ཀྱི་ཆོས་རྒྱུགས་འདི་བཀོད་མ་དགོཔ་སྦེ་བཟོ་བཅུག་སྟེ་ཡོདཔ་ཨིན་མས། ཏེ་ཁོང་ལ་ལུ་ཅིག་གིས་བཅོལ་ཐམ་ཚུ་ཐོབ་ཡོད་རུང་མང་ཤོས་ཅིག་ལུ་ར་ཆ་མེད་སོང་ཡོདཔ་ཨིན་མས། དེ་གི་ཤུལ་ལས་ཁོང་ཆ་ཁྱབ་ཀྱིས་འཐུས་ཚུ་ལོག་བྱིན་དགོ་པའི་སླབ་ཡོདཔ་ད་དེ་ཡང་མི་ངོམ་རེ་ལུ་དངུལ་ཀྲམ་86,000ལྷགཔ་རེ་གིས་རྩིས་ཨིན་མས། དེ་ཡང་ཡོངས་བསྡོམས་ལུ་དངུལ་ཀྲམ་ས་ཡ་དགུ་དང་འབུམ་བདུན་ལྷགཔ་ཅིག་ཐོན་དོ་ཡོདཔ་ཨིན་མས། ཏེ་ཁོང་ཆ་ཁྱབ་ཀྱིས་ཧེ་མའི་ཟླཝ་དྲུག་གི་རིང་འཐུས་ཚུ་ལོག་བྱིན་དགོ་པའི་སླབ་ཡོད་རུང་ད་ལྟོ་ཚུན་ཚོད་ལས་སྡེ་དེ་གིས་ག་ནི་ཡང་འབད་འབདཝ་མེདཔ་ཨིན་མས། ང་བཅས་ཀྱིས་ཨིན་ཤུ་རེནསི་ཕི་བཏབ་མི་འདི་ཏེ་ང་བཅས་ཀྱིས་རི་ཕཱནཌ་མ་ཐོབ་པར་ད་ཧ་ལམ་ལོ་ལང་དོ་ཟེར་ཞུ་དོ་ལགས། ད་ཨ་ནི་ང་བཅས་ཀྱིས་རི་ཕཱནཌ་འདི་ལེན་ནི་སྦེ་ང་བཅས་ཀྱིས་IPMSགི་ཨོ་ཕིསི་ནང་ལུ་ག་དེམ་ཅིག་བཅར་རུང་ར་ང་བཅས་ཀྱིས་བཙུགས་བཙུགསཔ་མེད་དེ་རུང་ཏེ་ཁོང་གིས་རི་ཕཱནཌ་རེ་མ་བཏུབ་ལས་ཏེ་ང་བཅས་ཀྱིས་ག་དེ་སྦེ་རྐྱབ་རུང་ར་ཁོང་གིས་ང་བཅས་ལུ་རི་ཕཱནཌ་བྱིན་མ་བཏུབ་ཟེར་ཞུ་དོ་ལགས། ཨིན་རུང་ཏེ་རང་ཕམ་ཉམ་ཆུང་གི་མི་ཅིག་ཨིན་རུང་ཡང་ཡོདཔ་རང་ལས་བརྟེན་མེད་མི་ལས་འཚོལ་ཏེ་གི་སྦེ་ཏེ་ད་བང་ཀི་བཟོ་སྟེ་གི་སྦེ་ཨ་ནི་བཟུམ་སྦེ་བུ་ལོན་གནམ་མེད་ས་མེད་བཟོ་སྟེ་གི་སྦེ་ཏེ་དེམ་འབད་འབདཝ་ད་ལུ་ཏེ་ད་མཇུག་མཐའ་མཇུག་ནང་ལྷོདཔ་ད་ད་ཨ་ནི་བཟུམ་མའི་གི་གོ་སྐབས་རེ་ཐོབ་པ་ཅིན་མནོ་སྟེ་གི་འབདཝ་ད་ལུ་མ་ཐོབ། དེ་ལས་ཏེ་ད་བུམོ་འདི་མར་འགྱོ་ནི་གོ་སྐབས་མ་ཐོབ་པའི་ཁར་ལུ་ཏི་རུ་དེ་ལོག་ཐོབ་ནི་མེད་པའི་སྒང་ལས་ཏེ་ད་ང་ནཱ་ཁོང་གི་ཨོ་ཕིསི་ནང་ལུ་ཚར་ལེ་ཤ་ར་འགྱོ་ཡི་ལགས། ཏེ་ད་ཀོལ་ལེ་ཤ་ར་བཏང་ཡི། ཨིན་ཤུ་རེནསི་དང་ཊིའུ་ཤཱན་ཕི་གཉིས་ཆ་ར་མ་ཐོབ་མི་ང་གི་མཚམས་ཨིན་ཟེར་ཞུ་ནི་སྦེ་ཨིན་ལགས། ཟླཝ་བདུན་དེ་ཅིག་འགྱོ་དོ་ཟེར་ཞུ་ནི་སྦེ་ཨིན་ལགས། མོ་ར་ཕམ་གཉིས་ཆ་ར་མེད། དེ་ལས་ཐོབ་པ་ཅིན་ག་ར་འབད་རུང་ཨ་ཙི་ཅིག་དྲག་འོང་ཟེར་མནོ་སྟེ་ཏེ་ང་ར་གིས་རྩ་འགེངས་ཕར་ལས་སྐྱེལ་ཚུར་ལས་སྐྱེལ་ཏི་རུ་འདི་ཚུ་བཏབ་མཐའ་མ་ལུ་ཏེ་ལོག་རེ་མ་བཏབ་པའི་སྒང་ལས་ཏེ་ཨ་ཙི་ཅིག་བཟའ་རུང་གཅིག་མེད་ཉལ་རུང་གཉིས་མེད་ཨ་ནི་སྦེ་སྡོད་དགོཔ་བྱུང་ཟེར་ཞུ་ནི་སྦེ་ཨིན་ལགས། དེ་དང་གཅིག་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱིས་སླབ་མིའི་ནང་ལས་བྱེདཔ་གསུམ་གྱིས་ལས་སྡེ་གི་མ་དངུལ་ཚུ་ཁོང་རའི་ཁེ་ཕན་གྱི་དོན་ལས་ལོག་སྤྱོད་འབད་དེ་འདུག་ཟེར་ཨིན་མས། དེ་གིས་སྦེ་གནད་དོན་འདི་ལས་བརྟེན་ལས་སྡེ་གི་མིང་གཏམ་འདི་མེདཔ་བཏང་སྟེ་ཡོདཔ་ལས་ཞབས་ཏོག་ལེན་མི་དང་ལས་བྱེདཔ་དེ་ལས་བགོ་བཤའ་འཆང་མི་ཚུ་གིས་ཁོང་གི་ལས་སྡེ་ལུ་བློ་གཏད་མ་ཚུགསཔ་སྦེ་འགྱོ་སྟེ་ཡོད་ཟེར་བཤད་ཅི། ཏེ་ཁོ་གིས་སླབ་མིའི་ནང་ལས་བྱེདཔ་གསུམ་དེ་གིས་ཞབས་ཏོག་ལེན་མི་ཚུ་ལུ་ཕྱི་རྒྱལ་གྱི་གསོ་བའི་ཉེན་བཅོལ་གྱི་འཐུས་ཚུ་ཁོང་རའི་དངུལ་རྩིས་ཀྱི་རྩིས་ཁྲ་ནང་བཙུགས་བཅུག་ནུག་ཟེར་ཨིན་མས། ཤུལ་ལས་ཞབས་ཏོག་ལེན་མི་གི་བཅོལ་ཐམ་ཚུ་ཆ་མེད་འགྱོ་བའི་སྐབས་གཙུག་ལག་སློབ་སྡེ་ཚུ་གིས་འཐུས་ཚུ་ལོག་ཁོང་རའི་རྩིས་ཁྲ་ནང་བཙུགས་བྱིན་ནུག་ཟེར་ཨིན་མས། དེ་གིས་སྦེ་བཀོད་ཁྱབ་གཙོ་འཛིན་འགོ་དཔོན་དེ་གིས་ལས་བྱེདཔ་གསུམ་གྱི་རྩོད་གཞི་དེ་ཧེ་མའི་བདུན་ཕྲག་ནང་ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་ལུ་བསྐྱལ་ནུག། ཏེ་རྩོད་གཞི་དེ་གི་ཐད་ཁར་ལྟ་གིན་སྙན་གསན་དེ་གཟའ་མིག་དམར་གྱི་ཚེ་འགོ་འདྲེན་འཐབ་ཡོདཔ་ད་དེ་སྒང་ལས་བྱེདཔ་གཅིག་རྐྱངམ་ཅིག་འོང་ཡོདཔ་ཨིན་མས། དེ་བཟུམ་སྦེ་བཀོད་ཁྱབ་གཙོ་འཛིན་འགོ་དཔོན་དེ་གིས་གནད་དོན་དེ་ངན་ལྷད་བཀག་སྡོམ་ལྷན་ཚོགས་ལུ་སྙན་ཞུ་འབད་ཡོདཔ་ཨིན་མས། ཨིན་རུང་ཞབས་ཏོག་ལེན་མི་ཚུ་གིས་ལས་སྡེ་དེ་གི་བདག་སྐྱོང་དང་འབྲེལ་བའི་གནད་དོན་ཚུ་ལུ་གཞི་མ་བཞག་པར་རྩོད་གཞི་སོ་སོ་ཅིག་བཙུགས་ནི་སྦེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ཕུན་ཚོགས་གླིང་ལུ་ཆརཔ་མ་ཆད་པར་རྐྱབ་མི་དེ་གིས་གཏུར་ས་ལུ་ཡོད་པའི་གི་རྒྱལ་ཡོངས་ཁྱིམ་བཟོ་གོང་འཕེལ་གྱི་སྡོད་ཁྱིམ་ས་གོ་ནང་ལུ་ཆུ་རུད་ཅིག་ཐོན་ནུག། ཏེ་རྐྱེན་ངན་དེ་ད་ས་དྲོ་པ་ཆུ་ཚོད་5དང་སྐར་མ་40དེ་ཅིག་ཁར་བྱུང་ཡོདཔ་ད་དེའི་ཉེ་འདབས་ལུ་ཡོད་པའི་གི་རོང་ཆུ་དེ་བྲལ་ཏེ་སྦེ་སྡོད་ཁྱིམ་དེ་ཚུ་ནང་ལས་ཕར་སོང་ཡོདཔ་ཨིན་པས། ཏེ་དེ་གིས་སྦེ་རྒྱལ་ཡོངས་ཁྱིམ་བཟོ་གོང་འཕེལ་གྱི་སྡོད་ཁྱིམ་11དང་སྒེར་གྱི་སྡོད་ཁྱིམ་གཉིས་ཀྱི་ཐོག་གཉིས་ཀྱི་འོག་ཐོག་དེ་ཚུ་ནང་ལུ་ཏེ་གནོད་སྐྱོན་རྐྱབ་ཡོདཔ་ཨིན་རུང་མིའི་ཚེ་སྲོག་ལུ་བར་ཆད་རྐྱབ་པའི་གི་སྙན་ཞུ་དེ་ཚུ་མེདཔ་ཨིན་པས། ཏེ་ཁྲོམ་སྡེ་དང་ཁྲིམས་སྲུང་འགོ་དཔོན་འདི་ཚུ་དང་འཁྲིལཝ་ད་ལུ་གནས་སྟངས་འདི་སྐྱོ་དྲགས་ཐོན་ནི་ལས་བཀག་ནི་གི་དོན་ལས་དགོས་མཁོ་བའི་གི་དང་ལེན་འདི་ཚུ་འབད་བའི་བསྒང་ར་ཡོདཔ་སྦེ་བཤད་ཅི། ཏེ་དེ་བཟུམ་སྦེ་ས་གནས་ཀང་པྲེ་ཊ་ལུ་ཡང་ཉིནམ་དྲོ་པ་ཆུ་ཚོད་8དེ་ཅིག་ཁར་ལུ་ཆུ་རུད་ཅིག་ཐོན་མི་དེ་གིས་སྣུམ་འཁོར་ཅིག་ཕྱགས་འབག་ནུག། ཏེ་ད་རེས་ཨ་མོ་ཆུ་གི་ཚད་གཞི་དེ་ཧ་ལམ་གྱིས་ར་ཡར་སེང་འགྱོ་སྟེ་ཡོདཔ་ལས་སྣུམ་འཁོར་བཞག་སའི་གི་སྒྲིང་ཁྱིམ་དེ་ཚུ་ཉེན་ཁ་ཡོད་མི་ལུ་བརྟེན་ཏེ་སྦེ་དབང་འཛིན་དེ་ཚུ་གིས་སྒྲིང་ཁྱིམ་དེ་ནང་བཞག་མི་གི་སྣུམ་འཁོར་དེ་ཚུ་དེའི་འཕྲོ་ལས་ར་ཉེན་སྲུང་གི་ས་གོ་ནང་བདའ་དགོཔ་སྦེ་སླབ་སྟེ་འདུག། ཏེ་གསར་སྤང་ཆུ་བཟའ་སྒང་རྒེད་འོག་ལྕགས་ཟམ་མཁར་གཡུས་ཚན་ནང་ལུ་ཡོད་པའི་གི་སྒེར་གྱི་རྡོ་བཀྲུམ་ས་གི་ཁྲུས་ཁང་གི་མཛོད་ཁང་དང་དེ་བཟུམ་སྦེ་ཡིག་ཚང་དེ་ཕྱགས་འབག་སྟེ་ཡོདཔ་མ་ཚད་སྣུམ་འཁོར་ཊི་པར་ཊཱག་ཅིག་གཙང་ཆུ་ནང་ལུ་ཐིམ་ནུག། ཏེ་དེ་ཟླ་བར་གཙང་ཆུ་དེ་ཏེ་མར་འོག་གཙང་ཆུ་ལུད་འོང་མི་དང་གཅིག་ཁར་འཛོམས་ཏེ་སྦེ་ཆུ་རུད་ཐོན་པའི་གི་ཤུལ་ལུ་ཨིན་པས། ཏེ་དེ་དང་གཅིག་ཁར་ལུ་རྒྱལ་ཁབ་ཀྱི་ས་གནས་ཁག་དེ་ཚུ་ནང་ལུ་སྣུམ་འཁོར་ལམ་ལེ་ཤ་ཅིག་ར་བསུབས་ཡོད་པའི་གི་སྙན་ཞུ་དེ་ཚུ་འབད་ནུག། ཐིམ་ཕུག་བར་པའི་ས་ལུ་ཁ་ཙ་སྣུམ་འཁོར་ཅིག་གིས་སྦེ་ཏེ་སྐྱེས་ལོ་57ལང་མི་ཨམ་སྲུ་ཅིག་ཐུག་བཀོ་བའི་གི་ཤུལ་མ་བྱུང་ཡོདཔ་ཨིན་པས། ཏེ་རྐྱེན་ངན་དེ་ཕྱི་རུ་ཆུ་ཚོད་7:30དེ་ཅིག་ཁར་ལུ་ཚེ་འདས་ཨམ་སྲུ་དེ་གིས་ལམ་སྐེདཔ་བཏོག་ནི་གི་རྩིས་རྐྱབ་པའི་གི་སྐབས་ལུ་བྱུང་ཡོདཔ་ཨིན་པས། ཏེ་གནས་ཚུལ་བྱུང་ཁུངས་དང་འཁྲིལ་བ་ཅིན་ཨམ་སྲུ་དེ་གིས་ལམ་དེ་སྐེདཔ་བཏོག་འགྱོ་ས་གི་ས་གོ་ནང་ལས་མེན་པར་ས་གོ་གཞན་ཅིག་ནང་ལས་བཅོ་ནུག་ཟེར་ཨིན་པས། ཏེ་ཁྲིམས་སྲུང་འགག་པ་གིས་དེད་གཡོགཔ་དེ་དོ་དམ་ནང་བཞག་སྟེ་ཡོདཔ་ད་ད་རེས་གནད་དོན་དེ་ཞིབ་དཔྱད་འབད་བའི་བསྒང་ར་འདུག། དབང་འདུས་ཕོ་བྲང་བར་ཅུང་ལུ་སྣུམ་འཁོར་ཅིག་འབབ་རིལ་ཏེ་སྦེ་སྐྱེས་ལོ་30ལང་མི་གི་དེད་གཡོགཔ་ཨམ་སྲུ་ཅིག་ཁ་ཐུག་མར་བསད་ཡོདཔ་ད་ཚེ་འདས་ཀྱི་ཕུངམ་དེ་མོ་རའི་བཟའ་ཚང་ལུ་རྩིས་སྤྲོད་ནུག། ཏེ་རྐྱེན་ངན་དེ་ད་ས་དྲོ་པ་ཆུ་ཚོད་7:30དེ་ཅིག་ཁར་བྱུང་སྟེ་ཡོདཔ་ད་དེ་ཁར་སྣུམ་འཁོར་དེ་སྤུ་ན་ཁ་ལས་བར་ཅུང་ཁ་ཐུག་ལུ་འགྱོ་བའི་བསྒང་ཨིན་པས། ཏེ་གནས་ཚུལ་བྱུང་ཁུངས་དང་འཁྲིལ་བ་ཅིན་སྣུམ་འཁོར་དེ་ནང་ལུ་མོ་ར་རྐྱངམ་ཅིག་སྡོད་ནུག་ཟེར་ཨིནམ་ད་ཏེ་སྣུམ་འཁོར་དེ་མི་ཊར་40དེ་ཅིག་གི་ས་ཁར་ལུ་འབབ་རིལ་ནུག་ཟེར་ཨིན་མས། ཏེ་ཁྲིམས་སྲུང་འགག་པ་དང་འཁྲིལ་བ་ཅིན་སྣུམ་འཁོར་དེ་ཤུགས་ཚད་ལས་བརྒལ་བཏང་མི་ལུ་བརྟེན་ཏེ་སྦེ་འབབ་རིལ་རུ་བཟུམ་ཅིག་ཡོདཔ་ཨིན་པས། དེ་བཟུམ་སྦེ་དབང་འདུས་ཕོ་བྲང་ལུ་ཁ་ཙ་ཕྱི་རུ་སྐྱེས་ལོ་29ལང་མི་ཕོ་སྐྱེས་ཅིག་རྐང་འཁོར་བའིཀ་དང་སྦྲགས་ཏེ་སྦེ་ཤིང་ཟམ་ཅིག་གི་འོག་ལས་ཧ་ར་ཆུ་ནང་ལུ་བུད་སོངམ་ལས་སྲོག་སྐྱབས་འབད་མི་སྡེ་ཚན་དེ་ཚུ་གིས་འཚོལ་བའི་བསྒང་ར་འདུག། ཏེ་ཕོ་སྐྱེས་དེ་འབྲུག་གློག་མེ་ལས་འཛིན་གྱི་ལས་བྱེདཔ་ཅིག་ཨིནམ་ད་རྐྱེན་ངན་དེ་ཕོ་སྐྱེས་དེ་ཆ་རོགས་ཅིག་དང་གཅིག་ཁར་ཨ་ཐང་རྒེད་འོག་ལ་བ་གཡུས་ཚན་ནང་ལས་ལོག་པའི་གི་སྐབས་ལུ་བྱུང་ཡོདཔ་ཨིན་པས། ཏེ་ཁོ་གི་ཆ་རོགས་དེ་ཟམ་གཞན་མི་ཅིག་གུ་ལས་རྐང་སྟོང་སྦེ་འགྱོ་ནི་སྦེ་ཐག་བཅད་ཡོདཔ་ལས་ག་ནི་ཡང་མ་འབད་བས་ཟེར་ཨིན་པས། ཏེ་མི་སྡེ་འགོ་ཁྲིདཔ་དེ་ཚུ་གིས་སླབ་མི་ནང་ལུ་གཡུས་ཁ་གི་མི་དེ་ཚུ་ལུ་ཟམ་དེ་གུ་ལས་རྒྱུན་འགྲུལ་མ་འཐབ་ཟེར་སླབ་ཡོདཔ་ཨིན་རུང་ཏེ་ཟམ་གུ་ལུ་ར་བ་དང་དེ་བཟུམ་སྦེ་མཚམས་དེ་ཚུ་ག་ནི་ཡང་མ་བཀལ་བར་ཡོདཔ་ཨིན་པས། ཏེ་སྲོག་སྐྱབས་འབད་མི་དེ་ཚུ་དང་འཁྲིལ་བ་ཅིན་ཆུ་དེ་བྲལ་ཏེ་ཡོདཔ་ལས་འཚོལ་ཞིབ་ཀྱི་ལཱ་དེ་ཚུ་འབད་མི་ཚུགས་པས་ཟེར་བཤད་ཅི། ཏེ་རྐྱེན་ངན་དེ་གི་སྐོར་ལས་ཕོ་སྐྱེས་དེ་གི་ཨམ་སྲུ་ལུ་བརྡ་ལན་འབད་ཡོདཔ་ཨིན་པས། དབང་འདུས་ཕོ་བྲང་གསེར་ཕུག་རྒེད་འོག་ནང་ལུ་ས་ཆ་ཨེ་ཀར་65ལྷགཔ་ཅིག་ནང་ལུ་ཉིན་རེ་ལས་བཏོན་པའི་གི་གློག་མེ་འཕྲུལ་ཁང་སྦོམ་ཅིག་རྐྱབ་ནི་གི་ལཱ་དེ་ཚུ་འགོ་བཙུགས་ཏེ་སྦེ་འདུག། ཏེ་གློག་ཤུགས་མེ་ག་ཝཊ་17ལྷགཔ་ཅིག་བཏོན་ཚུགས་པའི་གི་གློག་མེ་ལས་འགུལ་དེ་ས་ལ་རྟེན་འབྲེལ་དེ་ཏེ་ཁ་ཙ་རྩིས་ཡོདཔ་ད་འཕྲུལ་ཁང་དེ་ལོ་ཕྱེད་དང་གཉིས་ཀྱི་ནང་འཁོད་ལུ་གྲུབ་ཚུགས་པའི་རེ་བ་འདུག། ལས་འགུལ་དེ་གིས་ལོ་རེ་ནང་ལུ་གློག་ཤུགས་ཡུ་ནིཊ་ས་ཡ་25དེ་རེ་བཏོན་ཚུགས་ནི་ཨིན་པས། ཏེ་ལས་འགུལ་དེ་ཡུ་ཨེསི་ཌོ་ལར་ས་ཡ་11ལྷགཔ་ཅིག་གནས་ནི་ཨིནམ་ད་མ་དངུལ་དེ་ཨེ་ཤི་ཡན་གོང་འཕེལ་དངུལ་ཁང་ལས་ཏེ་སྐྱིན་འགྲུལ་དང་གནང་སྦྱིན་སྦེ་ལེན་ནི་ཡོདཔ་ཨིན་པས། ཏེ་འཕྲུལ་ཁང་དེ་ནང་ལས་གློག་ཤུགས་བཏོན་ནི་འགོ་བཙུགས་པའི་སྒང་ལས་ནང་འཁོད་ཀྱི་ཐོན་ཤུགས་ཡར་དྲག་བཏང་ཚུགས་ནི་ཨིནམ་མ་ཚད་གནམ་གཤིས་འགྱུར་བའི་གི་གདོང་ལེན་དེ་ཚུ་འབད་ནི་ནང་ལུ་ལྷན་ཐབས་བྱུང་ནི་ཨིན་པས། ཏེ་ལས་འགུལ་དེ་ནང་འཁོད་ཀྱི་བཟོ་སྐྲུན་ལས་སྡེ་ཅིག་དང་རྒྱ་གར་གྱི་ལས་སྡེ་ཅིག་གི་བར་ན་ལུ་མཉམ་འབྲེལ་གྱི་ལས་འགུལ་ཅིག་སྦེ་འགོ་འདྲེན་འཐབ་ཡོདཔ་ཨིན་པས། ཏེ་ལས་འགུལ་དེ་མཇུག་བསྡུ་བའི་གི་ཤུལ་མ་འཕྲུལ་ཁང་གཡོག་བཀོལ་ནི་དང་དེ་བཟུམ་སྦེ་ཉམས་བཅོས་ཀྱི་ལཱ་དེ་ཚུ་འབྲུག་སླར་འབྱུང་གློག་མེ་ལས་འཛིན་གྱིས་སྦེ་རྩིས་ལེན་ནི་ཨིན་པས། ཏེ་དེ་དང་གཅིག་ཁར་གཞུང་གིས་སྤྱི་ལོ་2025གི་ནང་འཁོད་ལས་ཉིན་རེ་ལས་བཏོན་པའི་གི་གློག་ཤུགས་མེ་ག་ཝཊ་500དེ་ཅིག་དང་སྤྱི་ལོ་2030གི་ནང་འཁོད་ལུ་གློག་ཤུགས་མེ་ག་ཝཊ་1000དེ་ཅིག་བཏོན་ཚུགས་པའི་གི་རེ་བ་བསྐྱེད་དེ་སྦེ་འདུག། ཕུན་ཚོགས་གླིང་གི་ཁྲིམས་སྲུང་འགག་པ་གིས་ཁ་ཙ་ཕུན་ཚོགས་གླིང་གི་སྒེག་སྲུང་ཁ་ལས་སྦེ་ཏེ་སྨྱོ་རྫས་དེ་ཚུ་འབག་ཡོད་པའི་དོགས་པ་ལུ་བརྟེན་ཏེ་སྦེ་ཕོ་སྐྱེས་གཉིས་བཟུང་ནུག། ཏེ་དེ་ཁོང་ཕོ་སྐྱེས་གཉིས་ཀྱིས་སྨྱོ་རྫས་ཨེསི་པི་ཕུད་རྡོག་18000ལྷགཔ་ཅིག་དང་ཨེན་10ཕུད་རྡོག་300མ་ལངམ་ཅིག་དེ་ལས་ཨོ་ནོ་རེགསི་དམ་སྦྱིས་ཅིག་ཏེ་གླ་འཁོར་ནང་ཡིབ་འབག་སྟེ་སྦེ་བདའ་ཟུན་ཡོདཔ་ཨིན་པས། ཏེ་ཁོང་གཉིས་ཀྱི་གྲས་ལས་གཅིག་འདི་གླ་འཁོར་བཏང་མི་དང་གཞན་མི་འདི་སྣུམ་འཁོར་གྱི་ཚོང་རྐྱབ་སྡོད་མི་ཅིག་ཨིན་པས། ཏེ་ད་རེས་དོགས་པ་ཅན་གཉིས་དང་ཏེ་སྣུམ་འཁོར་འདི་ད་རུང་ཡང་ཞིབ་དཔྱད་འབད་ནི་གི་དོན་ལས་དོ་དམ་ནང་བཞག་སྟེ་སྦེ་འདུག། དེ་བཟུམ་སྦེ་ཏེ་གནད་དོན་སོ་སོ་ཅིག་ནང་ལུ་སྦྱོང་བརྡར་འབད་ཡོད་པའི་གི་ཏེ་རོ་ཁྱི་འདི་ཚུ་གིས་སྦེ་ཕུན་ཚོགས་གླིང་གི་མི་མང་སྐྱེལ་འདྲེན་བཱསི་བཞག་ས་གི་ས་གོ་ནང་ལས་སྨྱོ་རྫས་ཨེསི་པི་པ་ལཱསི་ཡོད་པའི་གི་ཕད་ཅུང་ཅིག་བདའ་ཟུན་ནུག། ཏེ་ཁྲིམས་སྲུང་ སྡེ་ཚན་གྱི་གསང་བའི་གི་སྙན་ཞུ་ཐོབ་པའི་གི་ཤུལ་མ་བཱསི་འདི་གུ་ལུ་བཀལ་ཡོད་པའི་གི་དོ་འདི་ཚུ་ཞིབ་དཔྱད་འབད་དེ་ཏེ་ད་རེས་གནས་སྐབས་ཅིག་གི་དོན་ལས་ད་རུང་ཞིབ་དཔྱད་འདི་ཚུ་འབད་བའི་བསྒང་ར་འདུག། སྨྱོ་རྫས་ལག་ལེན་འཐབ་མི་འདི་ཚུ་དང་འཁྲིལཝ་ད་ལུ་སྤྱིར་བཏང་ལུ་མི་འདི་ཚུ་གིས་ཉེ་རིང་ཕྱེ་ནི་ལས་འགོ་བཙུགས་ཏེ་སྦེ་གནས་སྟངས་ག་བཟུམ་ཅིག་ནང་འབད་རུང་མ་དགོ་བཀལཝ་མས་ཟེར་ཨིན་མས། ཏེ་གནད་དོན་འདི་ཡང་ཁ་ཙ་ཐིམ་ཕུག་ལུ་སྦེ་འགོ་དང་པ་ཚུགས་ཡོད་མི་གི་སྨྱོ་རྫས་སྤྱོད་མི་དང་འབྲེལ་བའི་གི་གོ་བསྡུར་ཞལ་འཛོམས་ཅིག་ནང་ལུ་གྲལ་ཁར་གཏོགས་མི་འདི་ཚུ་གིས་བཤད་ཡོདཔ་ཨིན་མས། ཏེ་སྤྱི་མཐུན་ཕན་བདེ་ཚོགས་པ་གིས་འགོ་འདྲེན་འཐབ་མི་གི་གོ་བསྡུར་ཞལ་འཛོམས་འདི་གིས་ཏེ་སྨྱོ་རྫས་ཀྱི་སྲིད་བྱུས་དང་དེ་བཟུམ་སྦེ་སྨྱོ་རྫས་སྤྱོད་མི་འདི་ཚུ་ལུ་ཉེ་རིང་ཕྱེ་ནི་དང་འབྲེལ་བའི་གི་སྟབས་མ་བདེཝ་ཐོན་ཡོད་མི་འདི་ཚུ་སེལ་ནི་ནང་ལུ་དམིགས་གཏད་བསྐྱེད་དེ་སྦེ་འགོ་འདྲེན་འཐབ་ནུག། ཏེ་ཞལ་འཛོམས་འདི་ནང་ལུ་མི་ངོམ་30་དེ་ཅིག་གིས་གྲལ་ཁར་གཏོགས་ཏེ་ཡོདཔ་ད་དེ་སྒང་ཁོང་ཆ་ཁྱབ་ཀྱིས་སྨྱོ་རྫས་བཞག་ནི་ནང་ལུ་ཏེ་ལཱ་ཁག་བཏང་ཡོད་མི་དང་དེ་བཟུམ་སྦེ་ཉེ་རིང་ཕྱེ་མི་འདི་ཚུ་ཐོན་མི་འདི་ཚུ་གི་སྐོར་ལས་བཤད་ཡོདཔ་ཨིན་པས། ཏེ་ད་རུང་གྲལ་ཁར་གཏོགས་མི་ལ་ལུ་ཅིག་གིས་ཁོང་ཆ་ཁྱབ་བཙོན་ཁང་ནང་སྡོད་པའི་གི་སྐབས་ལུ་འདོད་སྤྱོད་ཀྱི་སྨྱོ་སྤྱོད་འདི་ཚུ་ཡང་ཐོན་ཡོད་པའི་གི་སྐོར་ལས་བཤད་ཡོདཔ་ཨིན་པས། ཏེ་སྤྱི་མཐུན་ཕན་བདེ་ཚོགས་པ་དང་འཁྲིལ་བ་ཅིན་ཞལ་འཛོམས་འདི་ཏེ་གྲལ་ཁར་གཏོགས་མི་འདི་ཚུ་ལུ་ཁོང་རའི་གི་སྟབས་མ་བདེཝ་འདི་ཚུ་སེལ་ནི་དང་དེ་བཟུམ་སྦེ་ཏེ་ཉམས་མྱོང་འདི་ཚུ་བརྗེ་སོར་འབད་ནི་ནང་ལུ་ཏེ་ཉེན་སྲུང་གི་ས་གོ་ཅིག་བྱིན་ཐབས་ལུ་འགོ་འདྲེན་འཐབ་སྟེ་ཡོདཔ་ཨིན་པས། ཏེ་གྲལ་ཁར་གཏོགས་མི་འདི་ཚུ་དང་འཁྲིལཝ་ད་དེ་བཟུམ་གྱི་ཞལ་འཛོམས་འདི་ཁག་ཆེ་བས་ཟེར་ཨིནམ་ད་དེ་ཁོང་གི་གནས་སྟངས་འདི་ཚུ་སྦ་གསང་ག་ནི་ཡང་མེད་པར་སླབ་ཚུགས་པའི་གི་ས་གོ་ཅིག་ཨིན་མས་ཟེར་བཤད་ཅི། ཏེ་དེ་དང་གཅིག་ཁར་ལུ་སྨྱོ་རྫས་ལག་ལེན་འཐབ་མི་འདི་ཚུ་ལུ་སྟབས་མ་བདེཝ་ཐོན་ཡོད་མི་འདི་ཚུ་སེལ་ཐབས་ཀྱི་གྲོས་འཆར་འདི་ཏེ་གཞུང་ལུ་མ་ཕུལ་བའི་གི་ཧེ་མ་གོ་བསྡུར་ཞལ་འཛོམས་ནང་ལུ་ཏེ་ཐོན་ཡོད་མི་གི་གནད་དོན་འདི་ཚུ་གྲོས་བསྡུར་འབད་ནི་གི་དོན་ལས་དེ་བཟུམ་གྱི་ཞལ་འཛོམས་ཅིག་ཚོགས་ནི་ཨིན་མས། ཏེ་སྤྱི་མཐུན་ཕན་བདེ་ཚོགས་པ་འདི་ཆང་དང་སྨྱོ་རྫས་འདི་ཚུ་ལུ་ཏེ་ལམ་སྟོན་དང་བསླབ་བྱ་བྱིན་ཏེ་སྦེ་མི་ཚེ་ལེགས་བསྒྱུར་འབད་ནི་ནང་ལུ་བརྩོན་ཤུགས་བསྐྱེད་མི་གི་ཞི་བའི་གི་མི་སྡེ་ཅིག་ཨིན་པས། འཇིགས་མེད་རྣམ་རྒྱལ་དབང་ཕྱུག་སུ་པར་ཕེབ་ལེབ་ཀྱིས་ཏེ་རྒྱལ་ཁབ་ནང་ལུ་དུས་སྟོན་སྦོམ་ཤོས་ཅིག་ཨིན་མི་གི་འཕྲུལ་རིག་བཟོ་སྐྲུན་གྱི་ལས་རིམ་ཐེངས་19་པ་འདི་འགོ་འདྲེན་འཐབ་ནི་གི་དོན་ལས་གྲ་སྒྲིག་འདི་ཚུ་འབད་བའི་བསྒང་ར་འདུག། ཏེ་དུས་སྟོན་འདི་གི་དོན་ལས་སུ་པར་ཕེབ་ལེབ་འདི་གིས་ཏེ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་དང་མཉམ་འབྲེལ་འབད་དེ་གིས་སྦེ་རྒྱལ་ཡོངས་སློབ་ཕྲུག་བཟོ་སྐྲུན་གྱི་ཏེ་འགྲན་བསྡུར་ལས་རིམ་ཅིག་འགོ་འདྲེན་འཐབ་ནི་ཨིན་པས། ཏེ་འགྲན་བསྡུར་འདི་ནང་ལས་སྡེ་ཚན་དྲག་ཤོས་12་གདམ་ཁ་རྐྱབ་ཡོདཔ་ད་ཏེ་ཁོང་ཆ་ཁྱབ་ཀྱིས་བཟོ་སྐྲུན་བརྒྱུད་དེ་གིས་སྦེ་དེ་བཟུམ་སྦེ་རྩ་གཞུང་ཟེར་བའི་གི་བརྗོད་དོན་དང་འབྲེལ་བ་ཡོད་མི་གི་འཕྲུལ་རིག་གི་ཏེ་བཟོ་སྐྲུན་འདི་ཚུ་སྤེལ་ནི་ཨིན་པས། འདི་གི་སྐོར་ལས་ཤེས་རབ་རྡོ་རྗེ་གིས་སྙན་ཞུ་འབད་མི་ནང་། དུས་ཅི་སྤྱི་ཟླ་4་པའི་ནང་སློབ་དཔོན་400་ལྷགཔ་ཅིག་ལུ་རྒྱལ་ཡོངས་སློབ་ཕྲུག་བཟོ་སྐྲུན་འགྲན་བསྡུར་གྱི་དོན་ལས་སྦྱོང་བརྡར་ཚུ་བྱིན་ཡོདཔ་ད་དེ་ཁར་ཁོང་ཆ་ཁྱབ་ལུ་འཕྲུལ་རིག་བཟོ་སྐྲུན་གྱི་སྐོར་ལས་གོ་བ་བརྡ་སྤྲོད་ཚུ་འབད་ནུག། ཏེ་འགྲན་བསྡུར་འདི་གི་དོན་ལུ་རྒྱལ་ཁབ་ནང་འཁོད་ཀྱི་སློབ་གྲྭ་52་ནང་ལས་གྲོས་འཆར་100་ལྷགཔ་ཅིག་ལྷོད་ཡོད་རུང་སྡེ་ཚན་དྲག་ཤོས་12་གདམ་ཁ་རྐྱབ་མི་དང་བསྟུན་ད་རེས་སྡེ་ཚན་འདི་ཚུ་གིས་ཉེ་འདབས་ཀྱི་བཟོ་སྐྲུན་ཁང་ཚུ་ནང་འགྱོ་སྟེ་འཕྲུལ་རིག་ཚུ་བཟོ་བའི་བསྒང་ར་ཡོདཔ་ཨིན་མས། ལུང་བསྟན་ཕུག་འབྲིང་རིམ་སློབ་གྲྭ་བར་མའི་སྡེ་ཚན་གྱིས་ཐིམ་ཕུག་ལུ་ཡོད་པའི་འཇིགས་མེད་རྣམ་རྒྱལ་དབང་ཕྱུག་སུ་པར་ཕེབ་ལེབ་ནང་བདུན་ཕྲག་མ་ལངམ་ཅིག་གི་རིང་ལཱ་ཚུ་འབད་བའི་ཤུལ་མ་3D་གི་དོན་ཧིང་གི་དཔེ་ཅིག་བཟོ་སྟེ་འདུག། ཏེ་འཐུས་མི་བཞི་ཡོད་པའི་སྡེ་ཚན་འདི་གིས་བཟོ་སྐྲུན་འདི་ལས་བརྟེན་སློབ་དཔོན་དང་སློབ་ཕྲུག་གཉིས་ཆ་ར་ལུ་ལྷབ་སྦྱང་གི་གནས་སྟངས་འདི་འཇམ་ཏོག་ཏོ་འགྱོ་བའི་རེ་བ་ཡོད་ཟེར་བཤད་ཅི། Our idea mainly ང་བཅས་ཀྱི་བཟོ་བཀོད་འདི་གཙོ་བོ་ར་ཁྲག་རྒྱུན་གྱི་སྐོར་ལས་ཨིན། ཏེ་ཁྲག་རྒྱུན་གྱི་དོན་ཚན་འདི་ཡང་སློབ་ཕྲུག་ཚུ་གི་དོན་ལས་ལཱ་ཁག་ཅིག་ཨིན། དེ་གིས་སྦེ་ང་བཅས་ཀྱིས་དེ་བཟུམ་གྱི་དཔེ་གཟུགས་ཅིག་བཟོ་བའི་སྒང་ལས་ན་གཞོན་སློབ་ཕྲུག་ཚུ་གིས་དོན་ཧིང་གི་སྐོར་ལས་ཧ་གོ་ཚུགས་ནི་ཨིནམ་མ་ཚད་སློབ་དཔོན་ཚུ་གིས་འབད་རུང་ཁྲག་རྒྱུན་གྱི་སྐོར་ལས་སློབ་སྟོན་འདི་འཇམ་ཏོག་ཏོ་སྦེ་འབད་ཚུགས། About the concept of blood circulation. དེ་བཟུམ་སྦེ་དར་དཀར་ན་སློབ་གྲྭ་ལྟེ་བའི་སྡེ་ཚན་གྱིས་ཡང་གསར་སྤང་ལུ་ཡོད་པའི་འཇིགས་མེད་དབང་ཕྱུག་གློག་མེ་སྦྱོང་བརྡར་སྤེལ་ཁང་ནང་འགྱོ་སྟེ་འགྲུལ་འཕྲིན་གྱི་རྣམ་པ་ཚུ་ཧ་གོ་ཚུགས་ནི་གི་དོན་ལས་འགྲུལ་འཕྲིན་གྱི་དཔེ་གཟུགས་ཅིག་བཟོ་བའི་བསྒང་ར་འདུག། The idea originated when I was teaching. ང་གིས་གནས་སྐབས་འདི་སློབ་རིམ་11་པའི་ནང་འགྲུལ་འཕྲིན་གྱི་སྐོར་ལས་སློབ་སྟོན་འབད་བའི་སྐབས་ཐོབ་ཅི། ང་གིས་སློབ་སྟོན་འབད་བའི་སྐབས་སློབ་ཕྲུག་ཚུ་འགྲུལ་འཕྲིན་གྱི་སྐོར་ལས་ཧ་གོ་ནི་ནང་ལཱ་ཁག་བཏང་སྟེ་དེ་གིས་སྦེ་ང་གིས་གནས་སྐབས་དྲག་ཤོས་ཅིག་སྟོན་དགོ་པས་ཟེར་མནོ་ཡི། དེ་ཡང་འགྲུལ་འཕྲིན་གྱི་དཔེ་གཟུགས་ཅིག་བཟོ་བ་ཅིན་སློབ་ཕྲུག་ཚུ་གིས་མཐོང་ཚུགས་ནི་ཨིནམ་ལས་ཧ་ལེགས་ཤོམ་སྦེ་གོ་ཚུགས་ནི་མས་ཟེར་མནོ་ཡི། Remember, they will be able to feel it and they will be able to understand it better. དེ་ལས་སྤ་རོ་ལུ་ཡོད་པའི་རྒྱལ་འཛིན་སློབ་རིག་ཕེབ་ལེབ་ནང་ཡང་དུས་ཚོད་རྩིས་རྐྱབ་ནི་གི་དོན་ལས་འཕྲུལ་རིག་ཅིག་བཟོ་བཀོད་འབད་བའི་བསྒང་ར་ཡོདཔ་ཨིན་མས། ད་ང་བཅས་ཀི་ལཱསི་གསར་དུ་འགྱོ་འགྱོ་འགྱོ་ར་ཨ་ནི་ཀོན་སེཔཊ་གསརཔ་ཐོནམ་མས་པ་ཏེ་ལགས། ཏེ་ག་ཏེ་ལས་འབདཝ་ཅིག་སྦེ་ཏེ་ཊའིམ་ཀལ་ཀུ་ལེ་ཤཱན་ཐོནམ་ད་ལུ་ཨ་ལུ་འདི་ཚུ་གིས་ཧ་མི་གོ་བས་ལགས། ཏེ་ང་ར་འབད་རུང་ཧེ་མ་ལཱ་ཁག་རྐྱབ་ཅི་ལགས། ཨ་ནི་ག་དེ་སྦེ་ཨ་ནི་ཀལ་ཀུ་ལེཊ་འབད་དོ་ག་ཊའིམ་ག་བཟུམ་སྦེ་འགྱོ་འོང་ག་ཨ་ནི་བཟུམ་སྦེ་ཨ་ཙི་གུ་ནི་ལགས་ལགས་སྦེ་ལགས། ཏེ་གམ་དེ་ལས་ང་ར་གིས་ཨ་ནི་པར་འདི་ཚུ་བྲིས་སྦེ་འབདཝ་ད་སྨོ་ལགས། པར་བྲིས་འབདཝ་ད་ལུ་ཧ་ལམ་ཧ་གོ་ཡི་ལགས། ཏེ་པར་བྲིས་འབདཝ་ད་ཨ་ནི་ཧ་གོ་བ་ཅིན་ཏེ་ཨ་ནི་བཟུམ་སྦེ་ངོ་མ་སྦེ་བཟོ་སྟེ་སྦེ་ལྷག་པ་ཅིན་ཏེ་ཨ་ལུ་འདི་ཚུ་གིས་སེམས་ཁར་འཇགས་ས་མས་པ་ལགས། དེ་མ་ཚད་གདམ་ཁ་རྐྱབ་སྟེ་ཡོད་མི་གཞན་མི་སློབ་གྲྭ་ཚུ་གིས་ཡང་ལྷབ་སྦྱང་ཚུ་ལེགས་ཤོམ་སྦེ་འབད་ཚུགས་ནི་གི་དོན་ལས་འཕྲུལ་རིག་གི་དཔེ་གཟུགས་ཚུ་བཟོ་བཀོད་འབད་བའི་བསྒང་ར་འདུག། སློབ་གྲྭ་12ཀྱི་ནང་ལས་གྲལ་ཁར་གཏོགས་མི་ཚུ་གིས་ཁོང་རའི་མཐའ་དཔྱད་ཀྱི་བཟོ་བཀོད་ཚུ་སྤྱི་ཟླ་འདི་གི་སྤྱི་ཚེས་23 གྱི་ཚེ་ཐིམ་ཕུག་ཆུ་ཚོད་འཁོར་ལོ་ཀ་ཆེན་གྱི་རྩ་བ་ལུ་འགྲེམས་སྟོན་འབད་ནི་ཨིན་མས། ཏེ་ཕེབ་23བྷུ་ཊཱན་ཟེར་མི་རྒྱལ་སྤྱིའི་འཕྲུལ་རིག་དུས་སྟོན་ཐེངས་19པ་འདི་སྤྱི་ཟླ་འདི་གི་སྤྱི་ཚེས་16ལས་འགོ་བཙུགས་ཏེ་འཇིགས་མེད་རྣམ་རྒྱལ་དབང་ཕྱུག་སུ་པར་ཕེབ་ལེབ་ཀྱིས་ཕེབ་ཕའུན་ཌེ་ཤཱན་དང་Center of Bits and Atoms དེ་ལས་ཕེབ་སི་ཊི་ཕའུན་ཌེ་ཤཱན་དང་མཉམ་འབྲེལ་འབད་དེ་འགོ་འདྲེན་འཐབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་དེ་བི་ཀ་པྲ་དཱན་གྱི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། རྒྱང་བསྒྲགས་ཁང་ནང་ལས་གནས་ཚུལ་འདི་ཚུ་དེ་ཅིག་སྦེ་ཞུ་ཚརཝ་དང་གཅིག་ཁར་གཙོ་དོན་འདི་ཚུ་ལོག་སྟེ་སྦེ་ཞུ་གེ། ཨོསི་ཊྲེ་ལི་ཡ་གིས་བཅོལ་ཐམ་ཆ་མེད་འགྱོ་མི་གི་འབྲུག་མི་100ལྷགཔ་ཅིག་གིས་ཁྱད་རིག་འཛིན་སྐྱོང་སྤེལ་ཁང་ལུ་གསོ་བའི་གི་སྙན་ཞུ་གི་འཐུས་འདི་ཚུ་ལོག་བྱིན་དགོ་པའི་སླབ་དོ་ཡོདཔ་ཨིན་པས། དབང་འདུས་ཕོ་བྲང་སྲས་ཕུག་རྒེད་འོག་ནང་ལུ་ཉིན་རེ་ལས་བཏོན་པའི་གི་གློག་མེ་འཕྲུལ་ཁང་སྦོམ་ཅིག་རྐྱབ་ནི་གི་ལཱ་འདི་ཚུ་འགོ་བཙུགས་ཏེ་ཡོདཔ་ཨིན་པས། འཇིགས་མེད་རྣམ་རྒྱལ་སུ་པར་ཕེབ་ལེབ་ཀྱིས་རྒྱལ་ཁབ་ནང་ལུ་བཟོ་རིག་བཟོ་སྐྲུན་ལས་རིམ་ཐེངས་19པ་འདི་འགོ་འདྲེན་འཐབ་ནི་གི་དོན་ལས་གྲ་སྒྲིག་འདི་ཚུ་འབད་བའི་བསྒང་ར་འདུག། གནས་ཚུལ་འདི་ཚུ་དེ་ཅིག་སྦེ་ཞུ་ཚརཝ་དང་གཅིག་ཁར་གནམ་བཟང་ངན་གྱི་སྐོར་ལས་ཞུ་གེ། ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་རུང་ཤར་ཕྱོགས་ཀྱི་ས་གནས་ཁག་འདི་ཚུ་ནང་ལུ་ཆརཔ་རན་ཏོག་ཏོ་ཅིག་དང་དེ་བཟུམ་སྦེ་ལྷོ་ཕྱོགས་ཁ་ཐུག་ལུ་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་ལས་གནངས་ཚེ་དང་གཞེས་ཚེ་འབད་བ་ཅིན་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་གི་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ད་ལྷོ་ཁ་ཐུག་གི་ས་གནས་འདི་ཚུ་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་འདི་ཚུ་དེ་ཅིག་སྦེ་ཞུ་ཚར་ཡི། དུས་དུམ་གྲ་ཅིག་གི་ཤུལ་ལས་མི་མང་གསལ་བསྒྲགས་ཅིག་ཞུ་གེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་རྫོང་ཁ་གི་ལས་རིམ་བཟོ་མི་གི་དོན་ལས་ངག་ཐོག་ཆོས་རྒྱུགས་འདི་སྤྱི་ཟླ་བདུན་པའི་གི་སྤྱི་ཚེས་14ལུ་འགོ་འདྲེན་འཐབ་ནི་ཟེར་ཨིན་པས། ཏེ་དེ་འབདཝ་ལས་ཕྱི་ཚེས་སྒྲུབ་མི་འདི་ཚུ་གིས་དྲོ་པ་ཆུ་ཚོད་9ལུ་རྒྱང་བསྒྲགས་ཀྱི་ས་གོ་ནང་ལྷོད་སྦེ་བྱོན་གནང་ཟེར་ཞུ་ནི་དང་། ཕྱི་ཚེས་སྒྲུབ་མི་གི་ཐོ་འདི་ཚུ་ང་བཅས་ཀྱི་ཡོངས་འབྲེལ་ཆ་སྒོ་www.bbs.bt ནང་ལུ་གཟིགས་ཚུགས་ཟེར་ཞུ་ནི། ཏེ་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ལུ་32260000ནང་འབྲེལ་བ་འཐབ་གནང་ཟེར་ཞུ་ནི། ང་བཅས་ཀྱིས་ཨིན་ཤུ་རེནསི་ཕི་བཏབ་མི་འདི་ཏེ་ང་བཅས་ཀྱིས་རི་ཕཱནཌ་མ་ཐོབ་པར་ད་ཧ་ལམ་ལོ་ལང་དོ་ཟེར་ཞུ་དོ་ལགས། ད་ཨ་ནི་ང་བཅས་ཀྱིས་རི་ཕཱནཌ་འདི་ལེན་ནི་སྦེ་ང་བཅས་ཀྱིས་IPMS གི་ཨོ་ཕིསི་ནང་ལུ་ག་དེམ་ཅིག་བཅར་རུང་ར་ང་བཅས་ཀྱིས་བཙུགས་བཙུགསཔ་མེད་དེ་རུང་ཏེ་ཁོང་གིས་རི་ཕཱནཌ་རེ་མ་བཏུབ་ལས་ཏེ་ང་བཅས་ཀྱིས་ག་དེ་སྦེ་རྐྱབ་རུང་ར་ཁོང་གིས་ང་བཅས་ལུ་རི་ཕཱནཌ་བྱིན་མ་བཏུབ་ཟེར་ཞུ་དོ་ལགས། ཨིན་རུང་ཏེ་རང་ཕམ་ཉམ་ཆུང་གི་མི་ཅིག་ཨིན་རུང་ཡང་ཡོདཔ་རང་ལས་ཏེ་མེདཔ་མི་ལས་འཚོལ་ཏེ་གི་སྦེ་ཏེ་ད་བང་ཀི་བཟོ་སྟེ་གི་སྦེ་ཨ་ནི་བཟུམ་སྦེ་བུ་ལོན་གནམ་མེད་ས་མེད་བཟོ་སྟེ་གི་སྦེ་ཏེ་དེམ་སྦེ་འབདཝ་ད་ལུ་ཏེ་ད་མཇུག་མཐའ་མཇུག་ནང་ལྷོདཔ་ད་ད་ཨ་ནི་བཟུམ་མའི་གི་གོ་སྐབས་རེ་ཐོབ་པ་ཅིན་མནོ་སྟེ་གི་སྦེ་འབདཝ་ད་ལུ་མ་ཐོབ། དེ་ལས་ཏེ་ད་བུམོ་འདི་མར་འགྱོ་ནི་གོ་སྐབས་མ་ཐོབ་པའི་གི་ཁར་ལུ་ཏི་རུ་དེ་ལོག་ཐོབ་ནི་མེད་པའི་སྒང་ལས་ཏེ་ད་ང་ནཱ་ཁོང་གི་ཨོ་ཕིསི་ནང་ལུ་ཚར་ལེ་ཤ་ར་འགྱོ་ཡི་ལགས། ཏེ་ད་ཀོལ་ལེ་ཤ་ར་བཏང་ཡི། ཨིན་ཤུ་རེནསི་དང་ཊིའུ་ཤཱན་ཕི་གཉིས་ཆ་ར་མ་ཐོབ་མི་ང་གི་མཚམས་ཨིན་ཟེར་ཞུ་ནི་སྦེ་ཨིན་ལགས། ཟླཝ་བདུན་དེ་ཅིག་འགྱོ་དོ་ཟེར་ཞུ་ནི་སྦེ་ཨིན་ལགས། མོ་ར་ཕམ་གཉིས་ཆ་ར་མེད། དེ་ལས་ཐོབ་པ་ཅིན་ག་ར་འབད་རུང་ཨ་ཙི་ཅིག་དྲག་འོང་ཟེར་མནོ་སྟེ་ཏེ་ང་ར་གིས་རྩ་འགེངས་ཕར་ལས་སྐྱེད་ཚུར་ལས་སྐྱེད་ཏི་རུ་འདི་ཚུ་བཏབ་མཐའ་མ་ལུ་ཏེ་ལོག་རེ་མ་བཏབ་པའི་སྒང་ལས་ཏེ་ཨ་ཙི་ཅིག་བཟའ་རུང་གཅིག་མེད་ཉལ་རུང་གཉིས་མེད་ཨ་ནི་སྦེ་སྡོད་དགོཔ་བྱུང་ཟེར་ཞུ་ནི་སྦེ་ཨིན་ལགས། དེ་དང་གཅིག་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱིས་སླབ་མིའི་ནང་ལས་བྱེདཔ་གསུམ་གྱིས་ལས་སྡེ་གི་མ་དངུལ་ཚུ་ཁོང་རའི་ཁེ་ཕན་གྱི་དོན་ལས་ལོག་སྤྱོད་འབད་དེ་འདུག་ཟེར་ཨིན་མས། དེ་གིས་སྦེ་གནད་དོན་འདི་ལས་བརྟེན་ལས་སྡེ་གི་མིང་གཏམ་འདི་མེདཔ་བཏང་སྟེ་ཡོདཔ་ལས་ཞབས་ཏོག་ལེན་མི་དང་ལས་བྱེདཔ་དེ་ལས་བགོ་བཤའ་འཆང་མི་ཚུ་གིས་ཁོང་གི་ལས་སྡེ་ལུ་བློ་གཏད་མ་ཚུགསཔ་སྦེ་འགྱོ་སྟེ་ཡོད་ཟེར་བཤད་ཅི། ཏེ་ཁོ་གིས་སླབ་མིའི་ནང་ལས་བྱེདཔ་གསུམ་འདི་གིས་ཞབས་ཏོག་ལེན་མི་ཚུ་ལུ་ཕྱི་རྒྱལ་གྱི་གསོ་བའི་ཉེན་བཅོལ་གྱི་འཐུས་ཚུ་ཁོང་རའི་དངུལ་རྩིས་ཀྱི་རྩིས་ཁྲ་ནང་བཙུགས་བཅུག་ནུག་ཟེར་ཨིན་མས། ཤུལ་ལས་ཞབས་ཏོག་ལེན་མི་གི་བཅོལ་ཐམ་ཚུ་ཆ་མེད་འགྱོ་བའི་སྐབས་གཙུག་ལག་སློབ་སྡེ་ཚུ་གིས་འཐུས་ཚུ་ལོག་ཁོང་རའི་རྩིས་ཁྲ་ནང་བཙུགས་བྱིན་ནུག་ཟེར་ཨིན་མས། དེ་གིས་སྦེ་བཀོད་ཁྱབ་གཙོ་འཛིན་འགོ་དཔོན་དེ་གིས་ལས་བྱེདཔ་གསུམ་གྱི་རྩོད་གཞི་དེ་ཧེ་མའི་བདུན་ཕྲག་ནང་ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་ལུ་བསྐྱལ་ནུག། ཏེ་རྩོད་གཞི་འདི་གི་ཐད་ཁར་རྟ་རྒྱན་གཉེན་ཚན་འདི་གཟའ་མིག་དམར་གྱི་ཚེ་འགོ་འདྲེན་འཐབ་ཡོདཔ་ད་དེ་སྒང་ལས་བྱེདཔ་གཅིག་རྐྱངམ་ཅིག་འོང་ཡོདཔ་ཨིན་མས། དེ་བཟུམ་སྦེ་བཀོད་ཁྱབ་གཙོ་འཛིན་འགོ་དཔོན་འདི་གིས་གནད་དོན་འདི་ངན་ལྷད་བཀག་སྡོམ་ལྷན་ཚོགས་ལུ་སྙན་ཞུ་འབད་ཡོདཔ་ཨིན་མས། ཨིན་རུང་ཞབས་ཏོག་ལེན་མི་ཚུ་གིས་ལས་སྡེ་འདི་གི་བདག་སྐྱོང་དང་འབྲེལ་བའི་གནད་དོན་ཚུ་ལུ་གཞི་མ་བཞག་པར་རྩོད་གཞི་སོ་སོ་ཅིག་བཙུགས་ནི་སྦེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ཕུན་ཚོགས་གླིང་ལུ་ཆརཔ་མ་ཆད་པར་རྐྱབ་མི་འདི་གིས་ཏུར་ས་ལུ་ཡོད་པའི་གི་རྒྱལ་ཡོངས་ཁྱིམ་བཟོ་གོང་འཕེལ་གྱི་སྡོད་ཁྱིམ་ས་གོ་ནང་ལུ་ཆུ་རུད་ཅིག་ཐོན་ནུག། ཏེ་རྐྱེན་ངན་འདི་ད་ས་དྲོ་པ་ཆུ་ཚོད་5དང་སྐར་མ་40དེ་ཅིག་ཁར་བྱུང་ཡོདཔ་ད་དེའི་ཉེ་འདབས་ལུ་ཡོད་པའི་གི་རོང་ཆུ་འདི་བྲལ་ཏེ་སྦེ་སྒྲིང་ཁྱིམ་འདི་ཚུ་ནང་ལས་ཕར་སོང་ཡོདཔ་ཨིན་པས། ཏེ་དེ་གིས་སྦེ་རྒྱལ་ཡོངས་ཁྱིམ་བཟོ་གོང་འཕེལ་གྱི་སྒྲིང་ཁྱིམ་11དང་སྒེར་གྱི་སྒྲིང་ཁྱིམ་གཉིས་ཀྱི་ཐོག་གཉིས་ཀྱི་འོག་ཐོག་འདི་ཚུ་ནང་ལུ་ཏེ་གནོད་སྐྱོན་རྐྱབ་ཡོདཔ་ཨིན་རུང་མིའི་ཚེ་སྲོག་ལུ་བར་ཆད་རྐྱབ་པའི་གི་སྙན་ཞུ་འདི་ཚུ་མེདཔ་ཨིན་པས། ཏེ་ཁྲོམ་སྡེ་དང་ཁྲིམས་སྲུང་འགོ་དཔོན་འདི་ཚུ་དང་འཁྲིལཝ་ད་ལུ་གནས་སྟངས་འདི་ཅོག་འཐདཔ་ཐོན་ནི་ལས་བཀག་ནི་གི་དོན་ལས་དགོས་མཁོ་བའི་གི་དང་ལེན་འདི་ཚུ་སྤེལ་བའི་སྒང་ར་ཡོདཔ་སྦེ་བཤད་ཅི། ཏེ་དེ་བཟུམ་སྦེ་ས་གནས་ཀམ་པྲེ་ཊར་ལུ་ཡང་ཉིནམ་དྲོ་པ་ཆུ་ཚོད་8དེ་ཅིག་ཁར་ལུ་ཆུ་རུད་ཅིག་ཐོན་མི་འདི་གིས་སྣུམ་འཁོར་ཅིག་ཕྱགས་འབག་ནུག། ཏེ་ད་རེས་ཨ་མོ་ཆུ་གི་ཚད་གཞི་འདི་ཧ་ལམ་གྱིས་ར་ཡར་སེང་འགྱོ་སྟེ་ཡོདཔ་ལས་སྣུམ་འཁོར་བཞག་སའི་གི་སྒྲིང་ཁྱིམ་འདི་ཚུ་ཉེན་ཁ་ཡོད་མི་ལུ་བརྟེན་ཏེ་སྦེ་དབང་འཛིན་འདི་ཚུ་གིས་སྒྲིང་ཁྱིམ་འདི་ནང་བཞག་མི་གི་སྣུམ་འཁོར་འདི་ཚུ་དེའི་འཕྲོ་ལས་ར་ཉེན་སྲུང་གི་ས་གོ་ནང་བདའ་དགོཔ་སྦེ་སླབ་སྟེ་འདུག། ཏེ་གསར་སྤང་ཆུ་བཟའ་སྒང་རྒེད་འོག་ལྕགས་ཟམ་མཁར་གཡུས་ཚན་ནང་ལུ་ཡོད་པའི་གི་སྒེར་གྱི་རྡོ་བཀྲུམ་ས་གི་ཁྲུས་ཁང་གི་མཛོད་ཁང་དང་དེ་བཟུམ་སྦེ་ཡིག་ཚང་འདི་ཕྱགས་འབག་སྟེ་ཡོདཔ་མ་ཚད་སྣུམ་འཁོར་ཊི་པར་ཊཱག་ཅིག་གཙང་ཆུ་ནང་ལུ་ཐིམ་ནུག། ཏེ་དེ་ཟླ་བར་གཙང་ཆུ་འདི་ཏེ་མར་འོག་གཙང་ཆུ་ལུད་འོང་མི་དང་གཅིག་ཁར་འཛོམས་ཏེ་སྦེ་ཆུ་རུད་ཐོན་པའི་གི་ཤུལ་ལུ་ཨིན་པས། ཏེ་དེ་དང་གཅིག་ཁར་ལུ་རྒྱལ་ཁབ་ཀྱི་ས་གནས་ཁག་འདི་ཚུ་ནང་ལུ་སྣུམ་འཁོར་ལམ་ལེ་ཤ་ཅིག་ར་བསུབས་ཡོད་པའི་གི་སྙན་ཞུ་འདི་ཚུ་འབད་ནུག། ཐིམ་ཕུག་བར་པའི་ས་ལུ་མི་འགྱོ་ས་གི་ཐིམ་ཕུག་བར་པའི་ས་ལུ་ཁ་ཙ་སྣུམ་འཁོར་ཅིག་གིས་སྦེ་ཏེ་སྐྱེས་ལོ་57ལང་མི་ཨམ་སྲུ་ཅིག་ཐུག་བཀོ་བའི་གི་ཤུལ་མ་བྱུང་ཡོདཔ་ཨིན་པས། ཏེ་རྐྱེན་ངན་འདི་ཕྱི་རུ་ཆུ་ཚོད་ཕྱེད་དང་བདུན་དེ་ཅིག་ཁར་ལུ་ཚེ་འདས་ཨམ་སྲུ་འདི་གིས་ལམ་སྐེདཔ་བཏོག་ནི་གི་རྩིས་རྐྱབ་པའི་གི་སྐབས་ལུ་བྱུང་ཡོདཔ་ཨིན་པས། ཏེ་གནས་ཚུལ་བྱུང་ཁུངས་དང་འཁྲིལ་བ་ཅིན་ཨམ་སྲུ་འདི་གིས་ལམ་འདི་སྐེདཔ་བཏོག་འགྱོ་ས་གི་ས་གོ་ནང་ལས་མེན་པར་ས་གོ་གཞན་ཅིག་ནང་ལས་བཅོ་ནུག་ཟེར་ཨིན་པས། ཏེ་ཁྲིམས་སྲུང་འགག་པ་གིས་དེད་གཡོགཔ་འདི་དོ་དམ་ནང་བཞག་སྟེ་ཡོདཔ་ད་ད་རེས་གནད་དོན་འདི་ཞིབ་དཔྱད་འབད་བའི་སྒང་ར་འདུག། དབང་འདུས་ཕོ་བྲང་བར་ཅུང་ལུ་སྣུམ་འཁོར་ཅིག་འབབ་རིལ་ཏེ་སྦེ་སྐྱེས་ལོ་30ལང་མི་གི་དེད་གཡོགཔ་ཨམ་སྲུ་ཅིག་ཁ་ཐུག་མར་བསད་ཡོདཔ་ད་ཚེ་འདས་ཀྱི་ཕུངམ་འདི་མོ་རའི་བཟའ་ཚང་ལུ་རྩིས་སྤྲོད་ནུག། ཏེ་རྐྱེན་ངན་འདི་ད་ས་དྲོ་པ་ཆུ་ཚོད་ཕྱེད་དང་བདུན་དེ་ཅིག་ཁར་བྱུང་སྟེ་ཡོདཔ་ད་དེ་ཁར་སྣུམ་འཁོར་འདི་སྤུ་ན་ཁ་ལས་བར་ཅུང་ཁ་ཐུག་ལུ་འགྱོ་བའི་སྒང་ཨིན་པས། ཏེ་གནས་ཚུལ་བྱུང་ཁུངས་དང་འཁྲིལ་བ་ཅིན་སྣུམ་འཁོར་འདི་ནང་ལུ་མོ་ར་རྐྱངམ་ཅིག་སྡོད་ནུག་ཟེར་ཨིནམ་ད་ཏེ་སྣུམ་འཁོར་འདི་མི་ཊར་40དེ་ཅིག་གི་ས་ཁར་ལུ་འབབ་རིལ་ནུག་ཟེར་ཨིན་མས། ཏེ་ཁྲིམས་སྲུང་འགག་པ་དང་འཁྲིལ་བ་ཅིན་སྣུམ་འཁོར་འདི་ཤུགས་ཚད་ལས་བརྒལ་བཏང་མི་ལུ་བརྟེན་ཏེ་སྦེ་འབབ་རིལ་རུ་བཟུམ་ཅིག་ཡོདཔ་ཨིན་པས། དེ་བཟུམ་སྦེ་དབང་འདུས་ཕོ་བྲང་ལུ་ཁ་ཙ་ཕྱི་རུ་སྐྱེས་ལོ་29ལང་མི་ཕོ་སྐྱེས་ཅིག་རྐང་འཁོར་བའིཀ་དང་སྦྲགས་ཏེ་སྦེ་ཤིང་ཟམ་ཅིག་གི་འོག་ལས་ཧ་ར་ཆུ་ནང་ལུ་བུད་སོངམ་ལས་སྲོག་སྐྱབས་འབད་མི་སྡེ་ཚན་འདི་ཚུ་གིས་འཚོལ་བའི་སྒང་ར་འདུག། ཏེ་ཕོ་སྐྱེས་འདི་འབྲུག་གློག་མེ་ལས་འཛིན་གྱི་ལས་བྱེདཔ་ཅིག་ཨིནམ་ད་རྐྱེན་ངན་འདི་ཕོ་སྐྱེས་འདི་ཆ་རོགས་ཅིག་དང་གཅིག་ཁར་ཨ་ཐང་རྒེད་འོག་ལ་བ་གཡུས་ཚན་ནང་ལས་ལོག་པའི་གི་སྐབས་ལུ་བྱུང་ཡོདཔ་ཨིན་པས། ཏེ་ཁོ་གི་ཆ་རོགས་འདི་ཟམ་གཞན་མི་ཅིག་གུ་ལས་རྐང་སྟོང་སྦེ་འགྱོ་ནི་སྦེ་ཐག་བཅད་ཡོདཔ་ལས་ག་ནི་མ་འབད་བས་ཟེར་ཨིན་པས། ཏེ་མི་སྡེ་འགོ་ཁྲིདཔ་འདི་ཚུ་གིས་སླབ་མི་ནང་ལུ་གཡུས་ཁ་གི་མི་འདི་ཚུ་ལུ་ཟམ་འདི་གུ་ལས་རྒྱུན་འགྲུལ་མ་འཐབ་ཟེར་སླབ་ཡོདཔ་ཨིན་རུང་ཏེ་ཟམ་གུ་ལུ་ར་བ་དང་དེ་བཟུམ་སྦེ་མཚམས་འདི་ཚུ་ག་ནི་མ་བཀལ་བར་ཡོདཔ་ཨིན་པས། ཏེ་སྲོག་སྐྱབས་འབད་མི་འདི་ཚུ་དང་འཁྲིལ་བ་ཅིན་ཆུ་འདི་བྲལ་ཏེ་ཡོདཔ་ལས་འཚོལ་ཞིབ་ཀྱི་ལཱ་འདི་ཚུ་འབད་མི་ཚུགས་པས་ཟེར་བཤད་ཅི། ཏེ་རྐྱེན་ངན་འདི་གི་སྐོར་ལས་ཕོ་སྐྱེས་འདི་གི་ཨམ་སྲུ་ལུ་བརྡ་ལན་འབད་ཡོདཔ་ཨིན་པས། དབང་འདུས་ཕོ་བྲང་སྲས་ཕུག་རྒེད་འོག་ནང་ལུ་ས་ཆ་ཨེ་ཀར་65ལྷགཔ་ཅིག་ནང་ལུ་ཉིན་རེ་ལས་བཏོན་པའི་གི་གློག་མེ་འཕྲུལ་ཁང་སྦོམ་ཅིག་རྐྱབ་ནི་གི་ལཱ་འདི་ཚུ་འགོ་བཙུགས་ཏེ་སྦེ་འདུག། ཏེ་གློག་ཤུགས་མེ་ག་ཝཊ་17ལྷགཔ་ཅིག་བཏོན་ཚུགས་པའི་གི་གློག་མེ་ལས་འགུལ་འདི་ས་ལ་རྟེན་འབྲེལ་འདི་ཏེ་ཁ་ཙ་རྩིས་ཡོདཔ་ད་འཕྲུལ་ཁང་འདི་ལོ་ཕྱེད་དང་གཉིས་ཀྱི་ནང་འཁོད་ལུ་གྲུབ་ཚུགས་པའི་རེ་བ་འདུག། ལས་འགུལ་འདི་གིས་ལོ་རེ་ནང་ལུ་གློག་ཤུགས་ཡུ་ནིཊ་ས་ཡ་25དེ་རེ་བཏོན་ཚུགས་ནི་ཨིན་པས། ཏེ་ལས་འགུལ་འདི་ཡུ་ཨེསི་ཌོ་ལར་ས་ཡ་11ལྷགཔ་ཅིག་གནས་ནི་ཨིནམ་ད་མ་དངུལ་འདི་ཨེ་ཤི་ཡན་གོང་འཕེལ་དངུལ་ཁང་ལས་ཏེ་སྐྱིན་འགྲུལ་དང་གནང་སྦྱིན་སྦེ་ལེན་ནི་ཡོདཔ་ཨིན་པས། ཏེ་འཕྲུལ་ཁང་འདི་ནང་ལས་གློག་ཤུགས་བཏོན་ནི་འགོ་བཙུགས་པའི་སྒང་ལས་ནང་འཁོད་ཀྱི་ཐོན་ཤུགས་ཡར་དྲག་བཏང་ཚུགས་ནི་ཨིནམ་མ་ཚད་གནམ་གཤིས་འགྱུར་བའི་གི་གདོང་ལེན་འདི་ཚུ་འབད་ནི་ནང་ལུ་ལྷན་ཐབས་བྱུང་ནི་ཨིན་པས། ཏེ་ལས་འགུལ་འདི་ནང་འཁོད་ཀྱི་བཟོ་སྐྲུན་ལས་སྡེ་ཅིག་དང་རྒྱ་གར་གྱི་ལས་སྡེ་ཅིག་གི་བར་ན་ལུ་མཉམ་འབྲེལ་གྱི་ལས་འགུལ་ཅིག་སྦེ་འགོ་འདྲེན་འཐབ་ཡོདཔ་ཨིན་པས། ཏེ་ལས་འགུལ་འདི་མཇུག་བསྡུ་བའི་གི་ཤུལ་མ་འཕྲུལ་ཁང་གཡོག་བཀོལ་ནི་དང་དེ་བཟུམ་སྦེ་ཉམས་བཅོས་ཀྱི་ལཱ་འདི་ཚུ་འབྲུག་སླར་འབྱུང་གློག་མེ་ལས་འཛིན་གྱིས་སྦེ་རྩིས་ལེན་ནི་ཨིན་པས། ཏེ་དེ་དང་གཅིག་ཁར་གཞུང་གིས་སྤྱི་ལོ་2025གི་ནང་འཁོད་ལས་ཉིན་རེ་ལས་བཏོན་པའི་གི་གློག་ཤུགས་མེ་ག་ཝཊ་500དེ་ཅིག་དང་ སྤྱི་ལོ་2030གི་ནང་འཁོད་ལུ་གློག་ཤུགས་མེ་ག་ཝཊ་1000དེ་ཅིག་བཏོན་ཚུགས་པའི་གི་རེ་བ་བསྐྱེད་དེ་སྦེ་འདུག། ཕུན་ཚོགས་གླིང་གི་ཁྲིམས་སྲུང་འགག་པ་གིས་ཁ་ཙ་ཕུན་ཚོགས་གླིང་གི་སྒེག་སྲུང་ཁ་ལས་སྦེ་ཏེ་སྨྱོ་རྫས་འདི་ཚུ་འབག་ཡོད་པའི་དོགས་པ་ལུ་བརྟེན་ཏེ་སྦེ་ཕོ་སྐྱེས་གཉིས་བཟུང་ནུག། ཏེ་དེ་ཁོང་ཕོ་སྐྱེས་གཉིས་ཀྱིས་སྨྱོ་རྫས་ཨེསི་པི་ཕུད་རྡོག་18000ལྷགཔ་ཅིག་དང་ཨེན་ཊེན་ཕུད་རྡོག་300མ་ལངམ་ཅིག་དེ་ལས་ཨོན་རེགསི་དམ་སྦྱིས་ཅིག་ཏེ་གླ་འཁོར་ནང་ཡིབ་སྦ་སྟེ་སྦེ་བདའ་ཟུན་ཡོདཔ་ཨིན་པས། ཏེ་ཁོང་གཉིས་ཀྱི་གྲས་ལས་གཅིག་འདི་གླ་འཁོར་བཏང་མི་དང་གཞན་མི་འདི་སྣུམ་འཁོར་གྱི་ཚོང་རྐྱབ་སྡོད་མི་ཅིག་ཨིན་པས། ཏེ་ད་རེས་དོགས་པ་ཅན་གཉིས་དང་ཏེ་སྣུམ་འཁོར་འདི་ད་རུང་ཡང་ཞིབ་དཔྱད་འབད་ནི་གི་དོན་ལས་དོ་དམ་ནང་བཞག་སྟེ་སྦེ་འདུག། དེ་བཟུམ་སྦེ་ཏེ་གནད་དོན་སོ་སོ་ཅིག་ནང་ལུ་སྦྱོང་བརྡར་འབད་ས་གི་འབད་ཡོད་པའི་གི་ཏེ་རོགས་ཆས་འདི་ཚུ་གིས་སྦེ་ཕུན་ཚོགས་གླིང་གི་མི་མང་སྐྱེལ་འདྲེན་བཱསི་བཞག་ས་གི་ས་གོ་ནང་ལས་སྨྱོ་རྫས་ཨེསི་པི་པ་ལཱསི་ཡོད་པའི་གི་ཕད་ཅུང་ཅིག་བདའ་ཟུན་ནུག། ཏེ་ཁྲིམས་སྲུང་སྡེ་ཚན་གྱི་གསང་བའི་གི་སྙན་ཞུ་ཐོབ་པའི་གི་ཤུལ་མ་བཱསི་འདི་གུ་ལུ་བཀལ་ཡོད་པའི་གི་དོ་འདི་ཚུ་ཞིབ་དཔྱད་འབད་དེ་ཏེ་ད་རེས་གནས་སྐབས་ཅིག་གི་དོན་ལས་ད་རུང་ཞིབ་དཔྱད་འདི་ཚུ་འབད་བའི་བསྒང་ར་འདུག། སྨྱོ་རྫས་ལག་ལེན་འཐབ་མི་འདི་ཚུ་དང་འཁྲིལཝ་ད་ལུ་སྤྱིར་བཏང་ལུ་མི་འདི་ཚུ་གིས་ཉེ་རིང་ཕྱེ་ནི་ལས་འགོ་བཙུགས་ཏེ་སྦེ་གནས་སྟངས་ག་བཟུམ་ཅིག་ནང་འབད་རུང་མ་དགོ་བསྐྱེདཔ་མས་ཟེར་ཨིན་མས། ཏེ་གནད་དོན་འདི་ཡང་ཁ་ཙ་ཐིམ་ཕུག་ལུ་སྦེ་འགོ་དང་པ་ཚུགས་ཡོད་མི་གི་སྨྱོ་རྫས་སྤྱོད་མི་དང་འབྲེལ་བའི་གི་གོ་བསྡུར་ཞལ་འཛོམས་ཅིག་ནང་ལུ་གྲལ་ཁར་གཏོགས་མི་འདི་ཚུ་གིས་བཤད་ཡོདཔ་ཨིན་པས། ཏེ་སྤྱི་མཐུན་ཕན་བདེ་ཚོགས་པ་གིས་འགོ་འདྲེན་འཐབ་མི་གི་གོ་བསྡུར་ཞལ་འཛོམས་འདི་གིས་ཏེ་སྨྱོ་རྫས་ཀྱི་སྲིད་བྱུས་དང་དེ་བཟུམ་སྦེ་སྨྱོ་རྫས་སྤྱོད་མི་འདི་ཚུ་ལུ་ཉེ་རིང་ཕྱེ་ནི་དང་འབྲེལ་བའི་གི་སྟབས་མ་བདེཝ་ཐོན་ཡོད་མི་འདི་ཚུ་སེལ་ནི་ནང་ལུ་དམིགས་གཏད་བསྐྱེད་དེ་སྦེ་འགོ་འདྲེན་འཐབ་ནུག། ཏེ་ཞལ་འཛོམས་འདི་ནང་ལུ་མི་ངོམ་30དེ་ཅིག་གིས་གྲལ་ཁར་གཏོགས་ཏེ་ཡོདཔ་ད་དེ་སྒང་ཁོང་ཆ་ཁྱབ་ཀྱིས་སྨྱོ་རྫས་བཞག་ནི་ནང་ལུ་ཏེ་ལཱ་ཁག་བཏང་ཡོད་མི་དང་དེ་བཟུམ་སྦེ་ཉེ་རིང་ཕྱེ་མི་འདི་ཚུ་ཐོན་མི་འདི་ཚུ་གི་སྐོར་ལས་བཤད་ཡོདཔ་ཨིན་པས། ཏེ་ད་རུང་གྲལ་ཁར་གཏོགས་མི་ལ་ལུ་ཅིག་གིས་ཁོང་ཆ་ཁྱབ་བཙོན་ཁང་ནང་སྡོད་པའི་གི་སྐབས་ལུ་འདོད་སྤྱོད་ཀྱི་སྨྱོ་ཆུ་འདི་ཚུ་ཡང་ཐོན་ཡོད་པའི་གི་སྐོར་ལས་བཤད་ཡོདཔ་ཨིན་པས། ཏེ་སྤྱི་མཐུན་ཕན་བདེ་ཚོགས་པ་དང་འཁྲིལ་བ་ཅིན་ཞལ་འཛོམས་འདི་ཏེ་གྲལ་ཁར་གཏོགས་མི་འདི་ཚུ་ལུ་ཁོང་རའི་གི་སྟབས་མ་བདེཝ་འདི་ཚུ་སེལ་ནི་དང་དེ་བཟུམ་སྦེ་ཏེ་ཉམས་མྱོང་འདི་ཚུ་བརྗེ་སོར་འབད་ནི་ནང་ལུ་ཏེ་ཉེན་སྲུང་གི་ས་གོ་ཅིག་བྱིན་ཐབས་ལུ་འགོ་འདྲེན་འཐབ་སྟེ་ཡོདཔ་ཨིན་པས། ཏེ་གྲལ་ཁར་གཏོགས་མི་འདི་ཚུ་དང་འཁྲིལཝ་ད་དེ་བཟུམ་གྱི་ཞལ་འཛོམས་འདི་ཁག་ཆེ་བས་ཟེར་ཨིནམ་ད་དེ་ཁོང་གི་གནས་སྟངས་འདི་ཚུ་སྦ་གསང་ག་ནི་ཡང་མེད་པར་སླབ་ཚུགས་པའི་གི་ས་གོ་ཅིག་ཨིན་མས་ཟེར་བཤད་ཅི། ཏེ་དེ་དང་གཅིག་ཁར་ལུ་སྨྱོ་རྫས་ལག་ལེན་འཐབ་མི་འདི་ཚུ་ལུ་སྟབས་མ་བདེཝ་ཐོན་ཡོད་མི་འདི་ཚུ་སེལ་ཐབས་ཀྱི་གྲོས་འཆར་འདི་ཏེ་གཞུང་ལུ་མ་ཕུལ་བའི་གི་ཧེ་མ་གོ་བསྡུར་ཞལ་འཛོམས་ནང་ལུ་ཏེ་ཐོན་ཡོད་མི་གི་གནད་དོན་འདི་ཚུ་གྲོས་བསྡུར་འབད་ནི་གི་དོན་ལས་དེ་བཟུམ་གྱི་ཞལ་འཛོམས་ཅིག་ཚོགས་ནི་ཨིན་མས། ཏེ་སྤྱི་མཐུན་ཕན་བདེ་ཚོགས་པ་འདི་ཆང་དང་སྨྱོ་རྫས་འདི་ཚུ་ལུ་ཏེ་ལམ་སྟོན་དང་བསླབ་བྱ་བྱིན་ཏེ་སྦེ་མི་ཚེ་ལེགས་བསྒྱུར་འབད་ནི་ནང་ལུ་བརྩོན་ཤུགས་བསྐྱེད་མི་གི་ཞི་བའི་གི་མི་སྡེ་ཅིག་ཨིན་པས། འཇིགས་མེད་རྣམ་རྒྱལ་དབང་ཕྱུག་སུ་པར་ཕེབ་ལེབ་ཀྱིས་ཏེ་རྒྱལ་ཁབ་ནང་ལུ་དུས་སྟོན་སྦོམ་ཤོས་ཅིག་ཨིན་མི་གི་འཕྲུལ་རིག་བཟོ་སྐྲུན་གྱི་ལས་རིམ་ཐེངས་19པ་འདི་འགོ་འདྲེན་འཐབ་ནི་གི་དོན་ལས་གྲ་སྒྲིག་འདི་ཚུ་འབད་བའི་བསྒང་ར་འདུག། ཏེ་དུས་སྟོན་འདི་གི་དོན་ལས་སུ་པར་ཕེབ་ལེབ་འདི་གིས་ཏེ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་དང་མཉམ་འབྲེལ་འབད་དེ་གིས་སྦེ་རྒྱལ་ཡོངས་སློབ་ཕྲུག་བཟོ་སྐྲུན་གྱི་ཏེ་འགྲན་བསྡུར་ལས་རིམ་ཅིག་འགོ་འདྲེན་འཐབ་ནི་ཨིན་པས། ཏེ་འགྲན་བསྡུར་འདི་ནང་ལས་སྡེ་ཚན་དྲག་ཤོས་12གདམ་ཁ་རྐྱབ་ཡོདཔ་ད་ཏེ་ཁོང་ཆ་ཁྱབ་ཀྱིས་བཟོ་སྐྲུན་བརྒྱུད་དེ་གིས་སྦེ་དེ་བཟུམ་སྦེ་རྩ་གཞུང་ཟེར་བའི་གི་བརྗོད་དོན་དང་འབྲེལ་བ་ཡོད་མི་གི་འཕྲུལ་རིག་གི་ཏེ་བཟོ་སྐྲུན་འདི་ཚུ་སྤེལ་ནི་ཨིན་པས། འདི་གི་སྐོར་ལས་ཤེས་རབ་རྡོ་རྗེ་གིས་སྙན་ཞུ་འབད་མི་ནང་། དུས་ཅི་སྤྱི་ཟླ་4པའི་ནང་སློབ་དཔོན་400ལྷགཔ་ཅིག་ལུ་རྒྱལ་ཡོངས་སློབ་ཕྲུག་བཟོ་སྐྲུན་འགྲན་བསྡུར་གྱི་དོན་ལས་སྦྱོང་བརྡར་ཚུ་བྱིན་ཡོདཔ་ད་དེ་ཁར་ཁོང་ཆ་ཁྱབ་ལུ་འཕྲུལ་རིག་བཟོ་སྐྲུན་གྱི་སྐོར་ལས་གོ་བ་བརྡ་སྤྲོད་ཚུ་འབད་ནུག། ཏེ་འགྲན་བསྡུར་འདི་གི་དོན་ལུ་རྒྱལ་ཁབ་ནང་འཁོད་ཀྱི་སློབ་གྲྭ་52ནང་ལས་གྲོས་འཆར་100ལྷགཔ་ཅིག་ལྷོད་ཡོད་རུང་སྡེ་ཚན་དྲག་ཤོས་12གདམ་ཁ་རྐྱབ་མི་དང་བསྟུན་ད་རེས་སྡེ་ཚན་འདི་ཚུ་གིས་ཉེ་འདབས་ཀྱི་བཟོ་སྐྲུན་ཁང་ཚུ་ནང་འགྱོ་སྟེ་འཕྲུལ་རིག་ཚུ་བཟོ་བའི་བསྒང་ར་ཡོདཔ་ཨིན་མས། ལུང་བསྟན་ཕུག་འབྲིང་རིམ་སློབ་གྲྭ་བར་མའི་སྡེ་ཚན་གྱིས་ཐིམ་ཕུག་ལུ་ཡོད་པའི་འཇིགས་མེད་རྣམ་རྒྱལ་དབང་ཕྱུག་སུ་པར་ཕེབ་ལེབ་ནང་བདུན་ཕྲག་མ་ལངམ་ཅིག་གི་རིང་ལཱ་ཚུ་འབད་བའི་ཤུལ་མ་3Dགི་དོན་ཧིང་གི་དཔེ་ཅིག་བཟོ་སྟེ་འདུག། ཏེ་འཐུས་མི་བཞི་ཡོད་པའི་སྡེ་ཚན་འདི་གིས་བཟོ་སྐྲུན་འདི་ལས་བརྟེན་སློབ་དཔོན་དང་སློབ་ཕྲུག་གཉིས་ཆ་ར་ལུ་ལྷབ་སྦྱང་གི་གནས་སྟངས་འདི་འཇམ་ཏོག་ཏོ་འགྱོ་བའི་རེ་བ་ཡོད་ཟེར་བཤད་ཅི། Our idea mainly ང་བཅས་ཀྱི་བཟོ་བཀོད་འདི་གཙོ་བོ་ར་ཁྲག་རྒྱུན་གྱི་སྐོར་ལས་ཨིན། ཏེ་ཁྲག་རྒྱུན་གྱི་དོན་ཚན་འདི་ཡང་སློབ་ཕྲུག་ཚུ་གི་དོན་ལས་ལཱ་ཁག་ཅིག་ཨིན། དེ་གིས་སྦེ་ང་བཅས་ཀྱིས་དེ་བཟུམ་གྱི་དཔེ་གཟུགས་ཅིག་བཟོ་བའི་སྒང་ལས་ན་གཞོན་སློབ་ཕྲུག་ཚུ་གིས་དོན་ཧིང་གི་སྐོར་ལས་ཧ་གོ་ཚུགས་ནི་ཨིནམ་མ་ཚད་སློབ་དཔོན་ཚུ་གིས་འབད་རུང་ཁྲག་རྒྱུན་གྱི་སྐོར་ལས་སློབ་སྟོན་འདི་འཇམ་ཏོག་ཏོ་སྦེ་འབད་ཚུགས། About the concept of blood circulation. དེ་བཟུམ་སྦེ་དར་དཀར་ན་སློབ་གྲྭ་ལྟེ་བའི་སྡེ་ཚན་གྱིས་ཡང་གསར་སྤང་ལུ་ཡོད་པའི་འཇིགས་མེད་དབང་ཕྱུག་གློག་མེ་སྦྱོང་བརྡར་སྤེལ་ཁང་ནང་འགྱོ་སྟེ་འགྲུལ་འཕྲིན་གྱི་རྣམ་པ་ཚུ་ཧ་གོ་ཚུགས་ནི་གི་དོན་ལས་འགྲུལ་འཕྲིན་གྱི་དཔེ་གཟུགས་ཅིག་བཟོ་བའི་བསྒང་ར་འདུག། The idea originated when I was teaching. ང་གིས་གནས་སྐབས་འདི་སློབ་རིམ་11པའི་ནང་རྡུལ་ཕྲན་གྱི་སྐོར་ལས་སློབ་སྟོན་འབད་བའི་སྐབས་ཐོབ་ཅི། ང་གིས་སློབ་སྟོན་འབད་བའི་སྐབས་སློབ་ཕྲུག་ཚུ་རྡུལ་ཕྲན་གྱི་སྐོར་ལས་ཧ་གོ་ནི་ནང་ལཱ་ཁག་བཏང་སྟེ་དེ་གིས་སྦེ་ང་གིས་གནས་སྐབས་དྲག་ཤོས་ཅིག་སྟོན་དགོ་པས་ཟེར་མནོ་ཡི། དེ་ཡང་རྡུལ་ཕྲན་གྱི་དཔེ་གཟུགས་ཅིག་བཟོ་བ་ཅིན་སློབ་ཕྲུག་ཚུ་གིས་མཐོང་ཚུགས་ནི་ཨིནམ་ལས་ཧ་ལེགས་ཤོམ་སྦེ་གོ་ཚུགས་ནི་མས་ཟེར་མནོ་ཡི། Remember, they will be able to feel it and they will be able to understand it better. དེ་ལས་སྤ་རོ་ལུ་ཡོད་པའི་རྒྱལ་འཛིན་སློབ་རིག་ཕེབ་ལེབ་ནང་ཡང་དུས་ཚོད་རྩིས་རྐྱབ་ནི་གི་དོན་ལས་འཕྲུལ་རིག་ཅིག་བཟོ་བཀོད་འབད་བའི་བསྒང་ར་ཡོདཔ་ཨིན་མས། ད་ང་བཅས་ཀི་ལཱསི་གསར་དུ་འགྱོ་འགྱོ་འགྱོ་ར་ཨ་ནི་ཀོན་སེཔཊ་གསརཔ་ཐོནམ་མས་པ་ཏེ་ལགས། ཏེ་ག་ཏེ་ལས་འབདཝ་ཅིག་སྦེ་ཏེ་ཊའིམ་ཀལ་ཀུ་ལེ་ཤཱན་ཐོནམ་ད་ལུ་ཨ་ལུ་འདི་ཚུ་གིས་ཧ་མི་གོ་བས་ལགས། ཏེ་ང་ར་འབད་རུང་ཡང་ཧེ་མ་ལཱ་ཁག་རྐྱབ་ཅི་ལགས། ཨ་ནི་ག་དེ་སྦེ་ཨ་ནི་ཀལ་ཀུ་ལེཊ་འབད་དོ་ག་ཊའིམ་ག་བཟུམ་སྦེ་འགྱོ་འོང་ག་ཨ་ནི་བཟུམ་སྦེ་ཨ་ཙི་གུ་ནི་ཨིན་ལགས་ལེ་སྦེ་ལགས། ཏེ་གམ་དེ་ལས་ང་ར་གིས་ཨ་ནི་པར་འདི་ཚུ་བྲིས་སྦེ་འབདཝ་ད་སྨོ་ལགས། པར་བྲིས་འབདཝ་ད་ལུ་ཧ་ལམ་ཧ་གོ་ཡི་ལགས། ཏེ་པར་བྲིས་འབདཝ་ད་ཨ་ནེམ་ཅིག་ཧ་གོ་བ་ཅིན་ཏེ་ཨ་ནི་བཟུམ་སྦེ་ངོ་མ་སྦེ་བཟོ་སྟེ་སྦེ་ལྷག་པ་ཅིན་ཏེ་ཨ་ལུ་འདི་ཚུ་གིས་སེམས་ཁར་འཇགས་ཚུགས་ནི་མས་ལགས། དེ་མ་ཚད་གདམ་ཁ་རྐྱབ་སྟེ་ཡོད་མི་གཞན་མི་སློབ་གྲྭ་ཚུ་གིས་ཡང་ལྷབ་སྦྱང་ཚུ་ལེགས་ཤོམ་སྦེ་འབད་ཚུགས་ནི་གི་དོན་ལས་འཕྲུལ་རིག་གི་དཔེ་གཟུགས་ཚུ་བཟོ་བཀོད་འབད་བའི་བསྒང་ར་འདུག། སློབ་གྲྭ་12ཀྱི་ནང་ལས་གྲལ་ཁར་གཏོགས་མི་ཚུ་གིས་ཁོང་རའི་ཐ་ཆད་ཀྱི་བཟོ་བཀོད་ཚུ་སྤྱི་ཟླ་འདི་གི་སྤྱི་ཚེས་23གྱི་ཚེ་ཐིམ་ཕུག་ཆུ་ཚོད་འཁོར་ལོ་ཀ་ཆེན་གྱི་རྩ་བ་ལུ་འགྲེམས་སྟོན་འབད་ནི་ཨིན་མས། ཏེ་ཕེབ་23བྷུ་ཊཱན་ཟེར་མི་རྒྱལ་སྤྱིའི་འཕྲུལ་རིག་དུས་སྟོན་ཐེངས་19པ་འདི་སྤྱི་ཟླ་འདི་གི་སྤྱི་ཚེས་16ལས་འགོ་བཙུགས་ཏེ་འཇིགས་མེད་རྣམ་རྒྱལ་དབང་ཕྱུག་སུ་པར་ཕེབ་ལེབ་ཀྱིས་ཕེབ་ཕའུན་ཌེ་ཤཱན་དང་Center of Bits and Atoms དེ་ལས་ཕེབ་སི་ཊི་ཕའུན་ཌེ་ཤཱན་དང་མཉམ་འབྲེལ་འབད་དེ་འགོ་འདྲེན་འཐབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་དེ་བི་ཀ་པྲ་དཱན་གྱི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། རྒྱང་བསྒྲགས་ཁྲི་ཁང་ནང་ལས་གནས་ཚུལ་དེ་ཚུ་དེ་ཅིག་སྦེ་ཞུ་ཚརཝ་དང་གཅིག་ཁར་གཙོ་དོན་དེ་ཚུ་ལོག་སྟེ་སྦེ་ཞུ་གེ། ཨོསི་ཊྲེ་ལི་ཡ་གིས་བཅོལ་ཐམ་ཆ་མེད་འགྱོ་མི་གི་འབྲུག་མི་100ལྷགཔ་ཅིག་གིས་ཁྱད་རིག་འཛིན་སྐྱོང་སྤེལ་ཁང་ལུ་གསོ་བའི་གི་སྙན་བརྒྱུད་ཀྱི་འཐུས་དེ་ཚུ་ལོག་བྱིན་དགོ་པའི་སླབ་དོ་ཡོདཔ་ཨིན་པས། དབང་འདུས་ཕོ་བྲང་སྲས་ཕུག་རྒེད་འོག་ནང་ལུ་ཉིན་རེ་ལས་བཏོན་པའི་གི་གློག་མེ་འཕྲུལ་ཁང་སྦོམ་ཅིག་རྐྱབ་ནི་གི་ལཱ་དེ་ཚུ་འགོ་བཙུགས་ཏེ་ཡོདཔ་ཨིན་པས། འཇིགས་མེད་རྣམ་རྒྱལ་སུ་པར་ཕེབ་ལེབ་ཀྱིས་རྒྱལ་ཁབ་ནང་ལུ་བཟོ་རིག་བཟོ་སྐྲུན་ལས་རིམ་ཐེངས་19པ་དེ་འགོ་འདྲེན་འཐབ་ནི་གི་དོན་ལས་གྲ་སྒྲིག་དེ་ཚུ་འབད་བའི་བསྒང་ར་འདུག། གནས་ཚུལ་དེ་ཚུ་དེ་ཅིག་སྦེ་ཞུ་ཚརཝ་དང་གཅིག་ཁར་གནམ་བཟང་ངན་གྱི་སྐོར་ལས་ཞུ་གེ། ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་རུང་ཤར་ཕྱོགས་ཀྱི་ས་གནས་ཁག་དེ་ཚུ་ནང་ལུ་ཆརཔ་རན་ཏོག་ཏོ་ཅིག་དང་དེ་བཟུམ་སྦེ་ལྷོ་ཕྱོགས་ཁ་ཐུག་ལུ་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་ལས་གནངས་ཚེ་དང་གཞེས་ཚེ་འབད་བ་ཅིན་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་གི་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ད་ལྷོ་ཁ་ཐུག་གི་ས་གནས་དེ་ཚུ་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དེ་ཚུ་དེ་ཅིག་སྦེ་ཞུ་ཚར་ཡི། དོན་དུམ་གྲ་ཅིག་གི་ཤུལ་ལས་མི་མང་གསལ་བསྒྲགས་ཅིག་ཞུ་གེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་རྫོང་ཁ་གི་ལས་རིམ་བཟོ་མི་གི་དོན་ལས་ངག་ཐོག་ཆོས་རྒྱུགས་འདི་སྤྱི་ཟླ་བདུན་པའི་གི་སྤྱི་ཚེས་14ལུ་འགོ་འདྲེན་འཐབ་ནི་ཟེར་ཨིན་པས། ཏེ་དེ་འབདཝ་ལས་ཕྱི་ཚེས་གྲུབ་མི་འདི་ཚུ་གིས་དྲོ་པ་ཆུ་ཚོད་9ལུ་རྒྱང་བསྒྲགས་ཀྱི་ས་གོ་ནང་ལྷོད་སྦེ་བྱོན་གནང་ཟེར་ཞུ་ནི་དང་། ཕྱི་ཚེས་གྲུབ་མི་གི་ཐོ་འདི་ཚུ་ང་བཅས་ཀྱི་ཡོངས་འབྲེལ་བྱ་སྒོ་www.bbs.bt ནང་ལུ་གཟིགས་ཚུགས་ཟེར་ཞུ་ནི། ཏེ་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ལུ་322600ནང་འབྲེལ་བ་འཐབ་གནང་ཟེར་ཞུ་ནི། ལགས་སོ་ལགས། ད་ད་ལྟོ་གི་སྙན་ཆ་འདི་དང་གཅིག་ཁར་ལུ་ནངས་པ་གནངས་ཚེ་གཞེས་ཚེ་ཉིནམ་གསུམ་གྱི་གཟའ་སྐར་བཟང་ངན་འདི་རྒྱང་བསྒྲགས་ཞུ་གེ། ནངས་པ་རང་ལུགས་གནམ་ལོ་ཆུ་མོ་ཡོས་ལོ་རང་ཟླ་ལྔ་པའི་གི་ཚེས་27། སྤྱི་ལོ་2023 སྤྱི་ཟླ་བདུན་པའི་གི་སྤྱི་ཚེས་14། གཟའ་སྤེནམ་སྐར་མ་སྨིན་དྲུག་ཉིམ་ཤིང་སྦྲུལ་རྟེན་འབྲེལ་མི་གཟུགས་འཕྲོད་སྦྱོར་བསམ་མི་ཁྱབ་པ་ཨིན་པས། ཏེ་ཉིནམ་འདི་ཁར་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཙམ་ཅིག་མ་གཏོགས་གཞན་གོ་གནས་གསར་བསྐོ་འབད་ནི་དང་ཧིང་ཚ་རྩིས་སྤྲོད་ལེན་འབད་ནི་རིག་གནས་ཡིག་རྩིས་ལྷབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་ལས་འབད་བསྟུན་གྲོས་འབད་ནི་གོང་མའི་ཞབས་སར་བཅར་ནི་དང་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་དེ་བཟུམ་སྦེ་བག་མ་གཏོང་ལེན་འབད་ནི་དེ་ཚུ་མི་བཏུབ་པས་ཟེར་ཞུ་ནི། ཏེ་ཉིནམ་འདི་ཁར་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་དང་དེ་བཟུམ་སྦེ་ཕྱི་རུ་ཆུ་ཚོད་6་དང་སྐར་མ་49་ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་པས། བུམ་པ་གང་འོས་ཀྱི་ཕྱོགས་འདི་འབད་བ་ཅིན་ལྷོ་དང་ཡར་འཕེལ་འདི་འབད་བ་ཅིན་ནུབ་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། དེ་བཟུམ་སྦེ་གནངས་ཚེ་རང་ལུགས་གནམ་ལོ་ཆུ་མོ་ཡོས་ལོ་རང་ཟླ་ལྔ་པའི་གི་28། སྤྱི་ལོ་2023 སྤྱི་ཟླ་བདུན་པའི་གི་སྤྱི་ཚེས་15། གཟའ་ཉིམ་སྐར་མ་སྣར་མ་ཉིམ་མེ་སྦྲུལ་རྟེན་འབྲེལ་སྐྱེམས་ཆེན་འཕྲོད་སྦྱོར་བསམ་མི་ཁྱབ་པ་ཨིན་པས། ཏེ་ཉིནམ་འདི་ཁར་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཙམ་ཅིག་མ་གཏོགས་གཞན་གོ་གནས་གསར་བསྐོ་འབད་ནི་དང་རིག་གནས་ཡིག་རྩིས་ལྷབ་ནི་རྟེན་འབྲེལ་རྩིས་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསརཔ་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་ལས་འབད་བསྟུན་གྲོས་འབད་ནི་དེ་ཚུ་མི་བཏུབ་པས། ཏེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ལུ་ཕོགཔ་ཨིན་པས། བུམ་པ་གང་འོས་ཀྱི་ཕྱོགས་འདི་འབད་བ་ཅིན་ལྷོ་དང་ཡར་འཕེལ་འདི་འབད་བ་ཅིན་ནུབ་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། ད་མཇུག་ར་ཞུ་ཚེ་རང་ལུགས་གནམ་ལོ་ཆུ་མོ་ཡོས་ལོ་རང་ཟླ་ལྔ་པའི་གི་29། སྤྱི་ལོ་2023 སྤྱི་ཟླ་བདུན་པའི་གི་སྤྱི་ཚེས་16། གཟའ་ཟླཝ་སྐར་མ་མགོ་ཉིམ་ས་རྟ་རྟེན་འབྲེལ་སེར་པ་འཕྲོད་སྦྱོར་ཆུ་ཀླུང་འཕྲད་པ་ཨིན་པས། ཏེ་ཉིནམ་འདི་ཁར་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཙམ་ཅིག་མ་གཏོགས་གཞན་སྦྱིན་སྲེག་འབད་ནི་དང་དེ་བཟུམ་སྦེ་རིག་གནས་ཡིག་རྩིས་ལྷབ་ནི་གོ་གནས་གསར་བསྐོ་འབད་ནི་གཉེན་རྐྱབ་ནི་རྟེན་འབྲེལ་རྩིས་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསརཔ་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་དང་དེ་བཟུམ་སྦེ་གོང་མའི་ཞབས་སར་བཅར་ནི་ལས་འབད་བསྟུན་གྲོས་འབད་ནི་དང་གསོན་གཤིན་གྱི་ལས་སྣ་འབད་ནི་དེ་ཚུ་མི་བཏུབ་པས་ཟེར་ཞུ་ནི། ཏེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ལུ་ཕོགཔ་ཨིན་པས། བུམ་པ་གང་འོས་ཀྱི་ཕྱོགས་འདི་འབད་བ་ཅིན་ལྷོ་དང་ཡར་འཕེལ་འདི་འབད་བ་ཅིན་ནུབ་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། རྒྱང་བསྒྲགས་རྫོང་ཁ་གི་ལས་རིམ། རྒྱང་བསྒྲགས་རྫོང་ཁ་གི་ལས་རིམ་འདི་དྲོ་པ་ཆུ་ཚོད་6་ལས་མཆོད་པའི་རྒྱ་ལས་ཀྱི་འགོ་བཙུགས་ཏེ་ཕྱི་རུ་ཆུ་ཚོད་9་ཚུན་ཚོད་ལུ་དངོས་ཟིན་དང་ཕྱི་རུ་ཆུ་ཚོད་9་ལས་ལས་རིམ་ཚུ་བསྐྱར་ཞུ་སྦེ་དྲོ་པ་ཆུ་ཚོད་6་ཚུན་ཚོད་ཕུལ་ཏེ་ལས་རིམ་ཚུ་ཡང་ཆུ་ཚོད་24་གི་རིང་། གནས་ཚུལ། ཁྱབ་བསྒྲགས་དང་མི་མང་གསལ་བསྒྲགས། གཟའ་སྐར་བཟང་ངན། ཆོས་བཤད་ཆོས་ཕྱོགས། སྲུང་དང་གཏམ་བརྗོད། ས་གནས་བྱུང་རབས། སོ་ནམ། འཁྲབ་སྟོན། གསོ་བ། ན་གཞོན། རྐང་གླིང་ལུང་ཕྱོགས་ཀྱི་ལས་རིམ། ལམ་སྲོལ། རྒྱང་བསྒྲགས་སྤྲོ་བ། མཐའ་འཁོར། བདུན་ཕྲག་གནས་ཚུལ་བསྐྱར་ཞུ། ཨམ་སྲུ། རྫོང་ཁ་བརྡ་སྤྲོད། རྒེད་འོག་གོང་འཕེལ། ཤེས་རིག། དཀོན་ནོར། ཨ་ལུ། དཔྱེ་གཏམ་གྱི་ལས་རིམ་དང་། ཚོང་འབྲེལ་གྱི་ལས་རིམ་འདི་ཚུ་ཡོད་པའི་ཁར། འཕྲལ་གྱི་ལས་རིམ་དང་། ཚེས་བཟང་དང་དུས་བཟང་དུས་ཆེན་ཚུ་གི་སྐབས་ལུ་དམིགས་བསལ་གྱི་ལས་རིམ། སྔར་སྲོལ་མི་ཉམས་དང་དར་ཁྱབ་བཏང་ནི་གི་དོན་ལུ་གཞུང་སྒྲ་དང་བོད་སྒྲ་གཞས་དང་གཞསམ་བློ་གཟི་དང་གཙང་མོ། ཨ་ལུ་ཚུ་གི་དོན་ལུ་ཨ་ལུ་དང་གཉེན་ཆ་ཡི་ལས་རིམ། རིག་རྩལ་འགྲན་བསྡུར། རྒྱལ་རབས། བླ་སྤྲུལ་རིམ་བྱོན། རྩ་ཁྲིམས་དང་བཅའ་ཁྲིམས། རྣམ་ཐར། བདུན་ཕྲག་སྐུ་མགྲོན། རྒྱང་བསྒྲགས་སྒྲུང་གསོ། བྱུང་རབས་གནས་སྟངས། སྣ་ཚོགས་ལས་རིམ། གཞན་ཡང་བརྒྱུད་འཕྲིན་དང་ཕྱག་ཡིག་ཁ་འཐེན། ཞབས་ཁྲ་གདམ་ཁ་དང་ཞབས་ཁྲ་འཐེན་ནི་ཚུ་བརྩིས་ཏེ་སྤྲོ་སྣང་དང་ཡོན་ཏན་ཁུངས་ཐུབ་ཅན་གྱི་ལས་རིམ་ཚུ་གཞུང་སྐད་རྫོང་ཁག་ཉ་ཆ་ནང་སྦེ་སྙན་འབུལ་ཞུ་དོ་ཡོདཔ་ལས་རྒྱང་བསྒྲགས་གཉིས་པའི་གི་ལས་རིམ་ཚུ་ཨེཕ་ཨེམ་མེ་ག་ཧརཊསི་ 90.92 དེ་ལས་98ཀྱི་ཐོག་ལས་གསན་གནང་། ལགས་སོ་ལགས། ད་ད་ལྟོ་གི་གླུ་གཞས་འདི་དང་གཅིག་ཁར་ལུ་རྒྱང་བསྒྲགས་འཕྲུལ་ཁང་འདི་ནང་ལུ་ཕྱི་རུ་གི་ཆུ་ཚོད་7དང་སྐར་མ་30ཏིག་ཏིག་འགྱོ་ནི་གི་སྦེ་འདུག་ལགས། དེ་འབད་ནི་འདི་གིས་ཏེ་ད་རེས་ཀྱི་ལས་རིམ་གྱི་ཐོག་དང་འཁྲིལ་ཏེ་སྦེ་ཆུ་ཚོད་7དང་སྐར་མ་30གི་ཨམ་སྲུ་གི་ལས་རིམ་རྒྱང་བསྒྲགས་དྲུང་འཚོ་གི་ལས་རིམ་འདི་རྒྱང་བསྒྲགས་ཞུ་གེ། གོ་མ་ཁྲིད། ད་རེས་ཏེ་རྒྱང་བསྒྲགས་དྲུང་འཚོ་གི་ལས་རིམ་ནང་ལུ་དོན་ཚན་འདི་འབད་བ་ཅིན་སྐམ་ཁབ་སྨན་བཅོས་དང་ཏེ་དེ་གི་ཕན་པ་འདི་ཚུ་ག་དེ་སྦེ་ར་ཡོདཔ་ཨིན་ན་གི་སྐོར་ལས་དྲུང་འཚོ་ཐར་པ་ལགས་དང་གཅིག་ཁར་ལུ་དྲི་བ་དྲིས་ལན་འབད་དེ་གིས་སྦེ་ལས་རིམ་ཅིག་བཟོ་སྟེ་ཡོད་མི་འདི་ཕུལ་དོ་ཟེར་ཞུ་ནི། ཏེ་ཉན་གསན་མི་ག་ར་གིས་སྐམ་ཁབ་འདི་རྐྱབ་ད་ལུ་ཕན་པ་ག་དེ་སྦེ་ཡོདཔ་ཨིན་ན་དང་དེ་གི་ནད་གཞི་འབད་བ་ཅིན་ག་བཟུམ་ལུ་ར་ཏེ་ཕན་ཐོགས་དོ་ཡོདཔ་ཨིན་ན་གི་སྐོར་ལས་ལེགས་ཤོམ་སྦེ་ཉན་གསན་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། སྐུ་གཟུགས་བཟང་པོ་ལགས། བདུན་ཕྲག་ད་ར་ཏེ་པདྨ་མགོན་པོ་གི་ཁ་ཐུག་ལས་རྒྱང་བསྒྲགས་དྲུང་འཚོ་གི་ལས་རིམ་འདི་ཚུ་ཏེ་ཕུལ་ཚུགས་ལོ་ཟེར་ཞུ་ནི་ལགས། ཏེ་ད་རེས་ཀྱི་རྒྱང་བསྒྲགས་དྲུང་འཚོ་གི་ལས་རིམ་ནང་ལུ་འབད་བ་ཅིན་ནང་པའི་སྨན་ཁང་ནང་ལས་ཏེ་སྐམ་ཁབ་སྨན་བཅོས་ཀྱི་དྲུང་འཚོ་ཏེ་མཁས་མཆོག་ཏེ་ཐར་པ་ལགས་ནཱ་ལུ་བྱོན་ཏེ་གིས་སྦེ་ཡོད་ཟེར་ཞུ་ནི་ལགས། ཏེ་ད་རེས་ཀྱི་ལས་རིམ་ནང་ལུ་འབད་བ་ཅིན་ཏེ་ད་ང་བཅས་ར་སྐམ་ཁབ་སྨན་བཅོས་ཀྱིས་ཏེ་ད་རེས་ཚུན་ཚོད་ཏེ་མི་མ་ཧིང་འགྲིབ་ཅིག་ལུ་ཏེ་ད་ཕན་ཐོགས་ཐོགས་པའི་གི་ཏེ་ལོ་རྒྱུས་དེ་སྦེ་འདུག། དེ་མ་ཚད་ཏེ་ད་ང་ར་གིས་སྨན་ཁང་ནང་ལུ་མཇལ་སྦེ་འབདཝ་ད་ལུ་ཏེ་ད་སྨན་བཅོས་འབད་མི་གི་ནདཔ་འདི་ཚུ་ཡང་ཏེ་ད་གནམ་མེད་ས་མེད་ཏེ་རྩ་སུ་མ་སུ་ཙམ་ཅིག་སྦེ་ཏེ་མི་གི་ཁ་ཐུག་ལས་འབད་རུང་ཏེ་ད་དེ་ལུ་གནམ་མེད་ས་མེད་ཏེ་ད་གཞན་དེ་ཅིག་འབད་བ་ཅིན་ཏེ་ད་ཁབ་ཟེར་ག་ལས་ཏེ་ཆུང་ཀུ་ཅིག་བཙུགས་ནི་ཨིན་རུང་ཏེ་ཚིག་སུ་ཙམ་ཅིག་ཨིན་པས་ཟེར་ཞུ་ནི་ལགས། ཨིན་རུང་ཏེ་ད་སྨན་བཅོས་འདི་གི་ཐད་ཁར་ལུ་ཏེ་ཁབ་འདི་ཚུ་ཡང་ཏེ་ལེ་ཤ་སྦེ་བཙུགས་ཏེ་ར་འབད་རུང་ཏེ་སྨན་བཅོས་འདི་གིས་ཏེ་གནམ་མེད་ས་མེད་ཕན་ཐོགསཔ་ཨིནམ་ཧ་གོ་སྟེ་གིས་སྦེ་ཏེ་དེ་སྦེ་བྱོན་ཏེ་གིས་སྦེ་འདུག་ཟེར་ཞུ་ནི་ལགས། ཏེ་སྐམ་ཁབ་སྨན་བཅོས་འདི་གིས་ཏེ་ཕན་ཐོགས་ཏེ་འབད་བ་ཅིན་ཏེ་དང་པ་ང་བཅས་ཀྱི་དྲི་བ་དྲིས་ལན་གྱི་ལས་རིམ་འདི་ཏེ་གོ་རིམ་སྒྲིག་སྟེ་གིས་སྦེ་ཕུལཝ་ད་ལུ་མཁྱེན་ཚུགས། ཏེ་དེ་དང་གཅིག་ཁར་སྦེ་ཏེ་དྲི་བ་དྲིས་ལན་གྱི་ལས་རིམ་འདི་ཏེ་དྲི་བ་དག་པ་ཅིག་བཟོ་སྟེ་གིས་སྦེ་ཡོད་ཟེར་ཞུ་ནི་ལགས། དྲི་བ་དང་པ་གི་ནང་འགྱོ་བཟུམ་ཅིག་འབད་བ་ཅིན་ཏེ་ནཱ་དྲུང་འཚོ་གི་ཁ་ཐུག་ལས་ཏེ་ད་རེས་ཚུན་ཚོད་ཀྱི་བར་ན་ལུ་ཏེ་ད་སྨན་བཅོས་མཛད་དེ་གིས་སྦེ་ཏེ་ལོ་ངོ་ག་དེམ་ཅིག་ཡར་སོ་ཡི་ག། ཏེ་དེ་དང་གཅིག་ཁར་ཏེ་ད་རེས་ཚུན་ཚོད་ཀྱི་ཕྱག་ལཱ་འདི་ཚུ་གི་སྐོར་ལས་ཏེ་མདོར་བསྡུས་ཅིག་གསུང་གནང་གསུངས་པ་ཅིན་ཏེ་མི་སེར་གྱི་ཁ་ཐུག་ལས་འབད་རུང་ཧ་གོ་ཚུགས་ནི་ཨིན་པས་ཟེར་མི་ཅིག་ཞུ་ནི་ཨིན་ལགས། ལགས། སྐུ་གཟུགས་བཟང་པོ་ལགས། ད་རེས་རྒྱང་བསྒྲགས་དྲུང་འཚོ་གི་རྒྱང་བསྒྲགས་དྲུང་འཚོ་རེ་ཌིའོ་ཉན་གསན་མི་ག་ར་ལུ་དང་པ་ར་ངེའི་ཁ་ཐུག་ལས་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ང་ར་བཟུམ་ཅིག་འབད་བ་ཅིན་ད་ང་གིས་ཏེ་སྤྱིར་བཏང་ང་བཅས་ཨ་ནི་དྲུང་འཚོ་གི་ལཱ་འགན་འདི་ནམ་ལས་འགོ་བཙུགས་ཡི་ཟེར་བ་ཅིན་གནམ་ལོ་2000་དབྱིན་ཟླ་དང་པ་ལས་འགོ་བཙུགས་ཏེ་ལཱ་འབད་ཡི་ཟེར་ཞུ་ནི་ཨིན་ལགས། ད་ཚུན་ཚོད་འབདཝ་ད་བསྡོམས་ཀྱིས་ལོ་ངོ་22་དེ་ཅིག་ཡར་སོ་ཡི། ཏེ་ད་ང་བཅས་སྐམ་ཁབ་ཀྱི་སྨན་བཅོས་སྐམ་ཁབ་ཀྱི་སྐོར་ལས་ཏེ་ང་བཅས་སྦྱོང་བརྡར་འདི་ནམ་འབད་ཡི་ག་ཟེར་བ་ཅིན་གནམ་ལོ་2010་ལས་སྦེ་གནམ་ལོ་2013་ཚུན་ཚོད་ཀྱི་ལཱ་འབད་ཡི་ཟེར་ཨ་ནི་སྐམ་ཁབ་ཀྱི་ལོ་ང་སྦྱོང་བརྡར་འདི་འབད་ཡི་ཟེར་ཞུ་ནི་སྦེ་ཨིན་ལགས། ད་སྐམ་ཁབ་ཀྱི་སྦྱོང་བརྡར་འབད་དེ་གིས་སྦེ་ཏེ་ང་བཅས་ནཱ་འབྲུག་རྒྱལ་ཁབ་ནང་ལུ་ལཱ་འབད་ནི་འདི་ནམ་ལས་འགོ་བཙུགས་ཡི་ཟེར་བ་ཅིན་སྤྱིར་བཏང་ང་བཅས་ཀྱིས་ཏེ་གནམ་ལོ་2014་ལས་འགོ་བཙུགས་ཏེ་ཡོད། ཨིན་དེ་འབད་ས་ཅིག་རུང་ང་བཅས་ཏེ་གཞུང་གི་ཨ་ནི་ལས་རིམ་དང་འཁྲིལ་ཏེ་གིས་འབདཝ་ད་ང་བཅས་ཏེ་ད་གཞུང་འབྲེལ་དུ་སྦེ་ང་བཅས་ཀྱིས་ཏེ་གནམ་ལོ་2018་དབྱིན་ཟླ་དྲུག་པ་ལས་འགོ་བཙུགས་ཏེ་སྦེ་སྐམ་ཁབ་སྨན་བཅོས་ཀྱི་ཞབས་ཏོག་འདི་ནཱ་མི་སེར་ལུ་ཕུལ་ནི་འགོ་བཙུགས་ཡི་ཟེར་ཞུ་ནི་ཨིན་ལགས། ངོ་མ་འདི་ཏེ་མ་གཞི་གིས་འདི་ང་བཅས་2014་ལས་ར་ཡོད། ཨིན་རུང་གཞུང་འབྲེལ་དུ་སྦེ་ང་བཅས་ཀྱིས་གནམ་ལོ་2018་དབྱིན་ཟླ་དྲུག་པ་ལས་རྐྱངམ་ཅིག་འགོ་བཙུགས་ཚུགས་ཅི། ད་ལྟོ་ཚུན་ཚོད་འབདཝ་ད་བསྡོམས་ཀྱིས་ད་ང་བཅས་གཞུང་འབྲེལ་དུ་ངོས་ལེན་འབད་དེ་ཧ་ལམ་ལོ་ངོ་ལྔ་དེ་ཅིག་གི་ཡར་སོ་ཡི་ཟེར་ཞུ་ནི་ཨིན་ལགས། ལགས་སོ། བཀའ་དྲིན་ཆེ་ཟེར་ཞུ་གེ་ལགས། ཏེ་ནཱ་གི་ཁ་ཐུག་ལས་གསལ་ཏོག་ཏོ་སྦེ་ཏེ་དུས་ཡུན་ཐུང་ཀུ་ཅིག་གི་ནང་ན་ལུ་ཏེ་གསུང་གནང་མི་འདི་ལུ་ག་ཅི་དེ་དགའ་ཚོར་ཡོད་ཟེར་ཞུ་གེ་ལགས། ཏེ་དེ་དང་གཅིག་ཁར་སྦེ་ཏེ་ད་ང་བཅས་ར་ཏེ་སྨན་བཅོས་འདི་ག་དེམ་ཅིག་ཏེ་ད་ཏེ་ཕན་ཐོགས་ཏེ་ར་འབད་རུང་ཏེ་ད་འདི་ཏེ་ནད་གཞི་རྒྱུ་རྐྱེན་ཅིག་འབྱུང་དགོ་པས་ཟེར་ཞུ་ནི་ལགས། ནད་གཞི་ག་བཟུམ་ཅིག་ལུ་ཏེ་ཕན་མི་གི་སྨན་བཅོས་ཨིན་ན་ཟེར་མི་ཅིག་ལགས། ལགས་སོ་ལགས། ད་ང་བཅས་སྐམ་ཁབ་ཀྱི་སྐོར་ལས་ང་བཅས་འབྲུག་རྒྱལ་ཁབ་ནང་མི་སེར་མང་ཤོས་ཅིག་གིས་ར་ཨ་ནི་སྐམ་ཁབ་སྨན་བཅོས་ཀྱི་སྐོར་ལས་མ་མཁྱེནམ་ཅིག་ག་དེ་མེད་ཟེར་ཞུ་ནི་ཨིན་ལགས། ད་སྐམ་ཁབ་སྨན་བཅོས་འདི་གིས་ངོ་མ་ར་ནད་གཞི་ག་ཅི་ལུ་ཕནམ་སྨོ་ཟེར་བ་ཅིན་སྤྱིར་བཏང་ང་བཅས་ནད་གཞི་ཨ་ནི་ནད་རིགས་404་ཟེར་ཡོད་པ། ཨ་ནི་ལུ་སྤྱིར་བཏང་གི་ང་བཅས་ཕན་པའི་ཁར་ལུ་ཏེ་ད་དེ་ནང་ལྷག་པར་དུ་ང་བཅས་རླུང་མཁྲིས་བད་ཀན་གསུམ་ལས་འདུས་པའི་ན་ཚ། དེ་ལས་ང་བཅས་ས་གི་ས་དང་འབྲེལ་བའི་ན་ཚ། དེ་ལས་ང་བཅས་རྐང་ཚིགས་ལག་ཚིགས་ན་མི། དེ་ལས་མགུ་ཏོ་ན་མི་འདི་ཚུ་ལུ་ག་ར་ལུ་ཕན་ཟེར་ཞུ་ནི་ཨིན་ལགས། ད་འདི་ནང་གི་ཏེ་མ་པ་ང་བཅས་འདི་ནང་ལས་མ་ཕནམ་འདི་ག་སྨོ་ཟེར་བ་ཅིན་ད་ང་བཅས་སྐམ་ཁབ་ཀྱི་འདི་ད་དཔྱེ་འབད་བ་ཅིན་ང་བཅས་ད་མི་ད་དཔྱེ་འབད་བ་ཅིན་རྐངམ་ལགཔ་བཅག་བཅག་ཏེ་དབ་སྒྲོམ་ཤོར་ཤོར་ཨ་ནི་བཟུམ་འབད་བ་ཅིན་ང་བཅས་ཕན་མི་ཚུགས་པས། གཞན་སྤྱིར་བཏང་ག་ར་ང་བཅས་སྨན་བཅོས་གཞན་ཚུ་བཟུམ་སྦེ་ར་ང་བཅས་སྨན་ཚུ་བཟུམ་སྦེ་ར་ལེགས་ཤོམ་སྦེ་ར་ཕན་ཚུགས་ཟེར་ཞུ་ནི་ཨིན་ལགས། ཨ་ནི་གི། ལགས་སོ། བཀའ་དྲིན་ཆེ་ཟེར་ཞུ་གེ་ལགས། དེ་དང་གཅིག་ཁར་ཏེ་ད་ང་བཅས་ར་ཏེ་ད་དྲུང་འཚོ་གིས་གསུངས་དོ་བཟུམ་སྦེ་ཏེ་ད་ནད་གཞི་འབད་བ་ཅིན་ཧ་ལམ་ཅིག་404ཡོད་མི་ཚུ་ལུ་ཏེ་ག་ར་ལུ་ཕན་ཐོགས་ཚུགསཔ་སྦེ་ཏེ་དེ་མ་ཚད་ཏེ་ད་མ་ཕནམ་འདི་འབད་བ་ཅིན་ཏེ་ལྕགས་ཀྲུམ་སྦེ་དཔ་བཟུམ་ཅིག་སྦེ་ཏེ་ད་གློ་བུར་གྱི་རྐྱེན་ངན་ལས་རྒྱུན་བཅོམ་བཟུམ་ཅིག་འབད་བ་ཅིན་དེ་ཚུ་ལུ་མ་ཕནམ་སྦེ་གསུངས་གནང་དེས་ཟེར་ཞུ་ནི་ལགས། དེ་བཟུམ་སྦེ་ར་ཏེ་ད་ལོ་ན་ཚོད་འབད་བ་ཅིན་དེ་སྦེ་ཡོད་ག་ཟེར་མི་ཅིག་ལགས། ད་ལོ་ན་ཚོད་འདི་མ་པ་སྤྱིར་བཏང་ང་བཅས་ཀྱི་ད་བཟུམ་འབད་བ་ཅིན་ང་བཅས་ཀྱི་ལོ་5ལས་འབད་དེ་ང་བཅས་ཏེ་ཡར་བཏབ་སྟེ་ག་ར་རྐྱབ་དོ་ཟེར་ཞུ་ནི་སྦེ་ཨིན་ལགས། ཕུལ་དོ་ཟེར། ཏེ་ད་འདི་ནང་ལུ་བཏུབ་མ་བཏུབ་ཟེར་མེད། མ་པ་འདི་ང་བཅས་ཨ་ལོ་ལོ་2-3འདི་ཅིག་གིས་འབད་རུང་སྨན་བཅོས་འདི་ཞབས་ཏོག་འདི་ལེན་ཚུགས་ཟེར་ཞུ་ནི་ལགས། དེ་འབདཝ་ད་ལུ་ད་ཨ་ལོ་ཚུ་གིས་ཏེ་ད་ཁབ་འདི་བཙུགས་པའི་སྐབས་ལུ་ཨ་ལོ་ཚུ་གིས་ཁོང་གིས་ཏེ་ཁབ་འདི་བཙུགས་ཚར་ཞིནམ་ལས་ཏེ་དུས་ཡུན་སྐར་མ་30དེ་ཅིག་བཞག་དགོཔ་ལས་བརྟེན་ཏེ་ཨ་ལོ་ཚུ་དང་གཅིག་ཁར་ཨ་ལོ་ཚུ་ཏེ་ལོ་5ལས་མི་ཆེ་ཚུ་ལུ་ཨ་ནི་སྟབས་མ་བདེཝ་འདུག། དེ་ཞིནམ་ལས་དེ་ལས་ཡར་ད་ཡན་ཆད་འདི་ང་བཅས་སྤྱིར་བཏང་གི་ང་བཅས་སྨན་བཅོས་ཚན་ཚུ་བཟུམ་སྦེ་ར་ཏེ་ལོ་རྒས་ཆེ་ཆུང་ཟེར་ང་བཅས་བཞག་སྟེ་མེད་ཟེར་ཞུ་ནི་སྦེ་ཨིན་ལགས། ལགས་བཀའ་དྲིན་ཆེ་ཟེར་ཞུ་གེ་ལགས། དེ་དང་གཅིག་ཁར་ཏེ་ད་ལོ་ན་ཚོད་འབད་བ་ཅིན་ཏེ་ད་ལོ་5ལས་ཡར་ད་ག་ར་ལུ་ཕན་ཐོགས་སྦེ་གསུངས་གནང་སྟེ་ཏེ་གནམ་མེད་ས་མེད་དགའ་ཚོར་ཡོད་ཟེར་ཞུ་ནི་ལགས། ཏེ་དེ་དང་གཅིག་ཁར་ཏེ་ད་ད་རིས་ང་བཅས་ཀྱིས་སྨན་བཅོས་དེ་བཟུམ་ཅིག་འབད་དེ་གིས་སྦེ་ཏེ་ང་བཅས་གཟུགས་ལུ་ཕན་ཐོགས་བཟུམ་ཅིག་འབད་བ་ཅིན་ཏེ་ལོག་ཤུལ་ལས་འབད་བ་ཅིན་དེ་གིས་སྦེ་ཏེ་རྒྱ་གར་གྱི་སྨན་འདི་ཚུ་འབད་བ་ཅིན་ད་རིས་ཡོདཔ་དེ་ཅིག་དྲག་སྟེ་ར་འབད་རུང་ལོག་ཤུལ་ལས་ཏེ་ད་ཨ་ཙི་ཅིག་ཏེ་གནོད་པ་འབྱུངམ་ཨིན་པས་ཟེར་ཞུ་ནི་ལགས། ཨིན་རུང་ཡང་དེ་ཚུ་ག་དེ་སྦེ་ཡོད་ག་ཟེར་མི་ཅིག་ལགས། ད་འདི་ང་བཅས་སྐམ་ཁབ་བཟུམ་ཅིག་འབད་བ་ཅིན་ང་བཅས་ཀྱིས་ད་དཔྱེ་འབད་བ་ཅིན་ཨ་ནི་སྦེ་བལྟ་དགོཔ་ད་ལུ་ང་བཅས་ཨ་ནི་ད་དཔྱེ་འབད་བ་ཅིན་ཁབ་འདི་གཟུགས་ཁར་བཟེད་བཞགཔ་ལས་བརྟེན་ཏེ་ཨ་ཙི་ད་བལྟཝ་ད་འདི་ཨ་ཙི་འདྲོག་སི་སྦེ་མཐོང་པས་ལགས། ད་ང་བཅས་ཀྱིས་ཨ་ནི་ཁབ་འདི་ག་དེམ་ཅིག་ར་རྐྱབ་སྟེ་འབད་ས་ཅིག་རུང་ང་བཅས་ད་ལ་ལུ་ཅིག་འབད་བ་ཅིན་ལོ་གཅིག་ལུ་ཚར་གསུམ་གསུམ་བཞི་བཞི་ལྔ་ལྔ་ཨ་ནི་སྦེ་རྐྱབ་སྟེ་འབད་ས་ཅིག་རུང་འདི་ལུ་ད་ཁོ་ལུ་ཏེ་ཕན་པ་འདི་མ་གཏོགས་གནོད་པ་འདི་ག་ནི་ཡང་མེད་ཟེར་ཞུ་ནི་ཨིན་ལགས། ག་ཅི་སྦེ་ཟེར་བ་ཅིན་ཏེ་སྐམ་ཁབ་འདི་ངོ་མ་འདི་ར་ང་བཅས་ག་ཅི་ལས་བརྟེན་ཏེ་རྐྱབ་དགོཔ་སྨོ་ཟེར་བ་ཅིན་ང་བཅས་གཟུགས་ཁ་ལུ་ཏེ་ངོ་མ་ཁག་ཆེ་ཤོས་འདི་ག་ཅི་སྨོ་ལགས། ང་བཅས་གཟུགས་ཁ་ལུ་ཏེ་ཁག་ཆེ་ཤོས་འདི་ར་ང་བཅས་ཁྲག་གི་རྒྱུ་ལམ་འདི་ཨིན་ལགས། ཁྲག་ཡར་དང་མར་གྱི་རྒྱུ་ལམ་འདི་ང་བཅས་ཏེ་ཆ་སྙོམས་ཏོག་ཏོ་སྦེ་བཞག་དགོ་པས་ལགས། ད་ང་བཅས་སྤྱིར་བཏང་ང་བཅས་འབྲུག་པའི་ང་བཅས་ཏེ་ནང་པའི་ཁ་ཐུག་ལུ་རླུང་ལོ་རླུང་གི་ན་ཚ་ལོ་མཁྲིས་པའི་ན་ཚ་ལོ་བད་ཀན་གྱི་ན་ཚ་ལོ་ཟེར་ད་འདི་ཚུ་ག་ཅི་ལས་བརྟེན་ཏེ་སྨོ་ཟེར་བ་ཅིན་ཁྲག་གི་རྒྱུ་བ་འདི་ང་བཅས་ཁྲག་ཡར་དང་མར་གྱི་ཏེ་ཁྲག་གི་ཡར་དང་མར་གྱི་རྒྱུ་ལམ་འདི་ལེགས་ཤོམ་སྦེ་ཆ་སྙོམས་ཏོག་ཏོ་མེད་པ་ལས་བརྟེན་ཏེ་གིས་སྦེ་ང་བཅས་ཨ་ནི་ཚུ་ན་ཚ་ཚུ་སྐྱེ་བས། དེ་འབདཝ་ལས་བརྟེན་ཏེ་ང་བཅས་ཏེ་སྐམ་ཁབ་འདི་འདི་ལུ་ཏེ་རྐྱབ་པའི་སྐབས་ལུ་ནང་ན་གི་ཏེ་ང་བཅས་དོན་ལྔ་སྣོད་དྲུག་སྦེ་འདི་ཚུ་ལུ་གནོད་པ་ག་ནི་ཡང་མེད་ཟེར་ཞུ་ནི་ཨིན་ལགས། ག་ཅི་སྨོ་ཟེར་བ་ཅིན་ང་བཅས་གཟུགས་ཁ་གི་ཁྲག་འདི་ཡར་དང་མར་བཏང་སྟེ་ཡར་དང་མར་གྱི་ཆ་སྙོམས་ཏོག་ཏོ་བཟོ་མ་གཏོགས་འདི་ལུ་ང་བཅས་ཀྱིས་ཏེ་ཡར་དང་མར་འབདཝ་ལས་བརྟེན་ཏེ་གིས་སྦེ་འདི་ལུ་ཏེ་ཤུལ་ལས་ཏེ་སྐམ་ཁབ་འདི་ག་དེམ་ཅིག་སྦེ་རྐྱབ་ག་དེམ་ཅིག་ར་རྐྱབ་སྟེ་འབད་ས་ཅིག་རུང་འདི་ལུ་ཤུལ་ལས་ང་བཅས་ལུ་ཏེ་གཟུགས་ཁ་ལུ་གནོད་པ་དང་འདི་ཚུ་ག་ནི་ཡང་མེད་ཟེར་ཞུ་ནི་ཨིན་ལགས། 2010ལས་སྦེ་ཏེ་སྦྱོང་བརྡར་འདི་ཏེ་འགོ་བཙུགས་གནང་སྟེ་འདི་དང་གཅིག་ཁར་སྦེ་ཏེ་ད་ལྟོ་ཚུན་ཚོད་ཏེ་ད་འདི་ཏེ་ལོ་ངོ་བཅུ་ཕྲག་གི་རིང་ལུ་ཏེ་འདི་ལག་ལེན་འཐབ་སྟེ་གིས་སྦེ་སྨན་བཅོས་འདི་ཚུ་མཛད་དེ་གིས་སྦེ་ར་འདུག་ཟེར་ཞུ་ནི་ལགས། དེ་དང་གཅིག་ཁར་ཏེ་ད་དེ་སྦེ་མཛད་དེ་ར་འབད་རུང་ཏེ་ད་མི་འདི་ཚུ་གིས་དུས་ཚོད་འདི་ནམ་འབདཝ་ཨིན་ན་མ་མཁྱེནམ་བཟུམ་ཅིག་འབད་བ་ཅིན་འདི་དོ་རུང་ཨ་ཙི་ཅིག་མགུ་འཐོམ་སྟེ་གིས་སྦེ་ཏེ་ལུས་ནི་བཟུམ་ཅིག་ཚོརཝ་ཨིན་པས་ཟེར་ཞུ་ནི་ལགས། ད་དུས་ཚོད་འདི་འབད་བ་ཅིན་རེས་གཟའ་མིག་དམར་ལས་སྦེ་རེས་གཟའ་སྤེནམ་ཚུན་ཚོད་འབད་བ་ཅིན་ཏེ་ནམ་དང་ནམ་ར་ཏེ་དྲུང་འཚོ་གི་ཁ་ཐུག་ལས་ཏེ་ད་ཞབས་ཏོག་འདི་ཚུ་གནང་དོ་ག་ཟེར་མི་ཅིག་ལགས། ཏེ་ག་ཅི་སྨོ་ཟེར་བ་ཅིན་ཏེ་ད་ཁབ་འདི་བཙུགས་ཏེ་གིས་སྦེ་ཏེ་དུས་ཚོད་ཧ་ལམ་ཅིག་འགོར་ནི་བཟུམ་ཅིག་སྦེ་ཚོརཝ་ཨིན་པས་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ད་རིས་ར་མི་འདི་ན་འོང་ད་རིས་ར་འདི་ནང་ལུ་ཏེ་སྨན་བཅོས་མཛད་ནི་འགོ་བཙུགསཔ་བཟུམ་ཅིག་འབད་བ་ཅིན་ཏེ་ག་ར་སྟབས་གཅིག་གུ་སྦེ་མཛད་མི་ཚུགས་ནི་བཟུམ་ཅིག་སྦེ་ཨ་ནི་སྦེ་ཚོར་ཡི། ཏེ་ག་དེ་སྦེ་ཨིན་ན་ཟེར་མི་ཅིག་ལགས། ལགས་སོ་བཀའ་དྲིན་ཆེ་ལགས། ང་བཅས་ཀྱིས་ཨ་ནི་སྤྱིར་བཏང་མ་ནི་ང་བཅས་ནི་སྐམ་ཁབ་ཀྱི་སྨན་བཅོས་འདི་ནདཔ་རེ་རེ་ལུ་ཉིནམ་ལྔ་དང་པ་ར་ང་བཅས་ཉིན་གྲངས་ལྔ་གི་དོན་ལུ་བཞག་པས་ལགས། ཏེ་ཉིན་གྲངས་ལྔ་འདི་ང་བཅས་སྤྱིར་བཏང་སྦེ་བཞག་པས། དེ་ལས་ཉིན་གྲངས་གསུམ་སྦེ་བཞག་པས་ལགས། ཉིནམ་གསུམ་སྦེ་བཞག་པས་ནདཔ་ཅིག་ལུ་སྨན་བཅོས་ཀྱི་དུས་ཡུན་འདི། དེ་ལས་ང་བཅས་ན་ཚ་དང་འཁྲིལ་ཏེ་སྦེ་ལ་ལུ་ཅིག་འདི་ཉིནམ་བདུན་བདུན་སྦེ་བཞག་པས་ལགས། ལ་ལུ་ཅིག་ཉིནམ་15སྦེ་བཞག་པས། ད་ང་བཅས་ད་ལྟོ་ང་བཅས་ནཱ་སྨན་ཁང་ནང་བཟུམ་འབད་བ་ཅིན་ང་བཅས་སྤྱིར་བཏང་འདི་ང་བཅས་ནདཔ་ཚུ་ལུ་ང་བཅས་ཉིནམ་ལྔ་གི་དོན་ལུ་བཞག་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་རེས་གཟའ་མིག་དམར་ལས་སྦེ་རེས་གཟའ་སྤེནམ་ཚུན་ཚོད་འབདཝ་ད་ལུ་ཉིནམ་ལྔ་ཀྲིག་ཀྲི་འགྱོཝ་མས་པ། ད་ཨ་ནི་སྦེ་བཞག་སྟེ་ཡོད། དེ་ལས་གཟའ་ལྷགཔ་ལས་འབད་བ་ཅིན་གཟའ་ལྷགཔ་ལས་འགོ་བཙུགས་ཏེ་གཟའ་ལྷགཔ་ལས་སྦེ་ཁོང་གཟའ་ཉིམ་ཚུན་ཚོད་འབདཝ་ད་དེ་ཡང་ཉིནམ་ལྔ་ཀྲིག་ཀྲི་འགྱོཝ་ཨིན་ལགས། དེ་ལས་ང་བཅས་གཟའ་ཕུརཔ་ལུ་འབད་བ་ཅིན་ཏེ་གཟའ་ཕུརཔ་ལས་སྦེ་གཟའ་སྤེནམ་ཚུན་ཚོད་འབདཝ་ད་ཉིནམ་གསུམ་གྱི་དོན་ལུ་སྦེ་བཞག་ནི་ཡོད་ཟེར་ཞུ་ནི། འདི་ཚུ་ང་བཅས་ནི་ཉིན་གྲངས་འདི་ང་བཅས་ནདཔ་གི་ཚབས་ཆེན་དང་འཁྲིལ་ཏེ་གིས་སྦེ་ང་བཅས་ཨ་ནི་སྦེ་ཕུལ་དོ། ད་དེ་འབད་ནི་ང་བཅས་ནདཔ་འདི་ང་བཅས་སྨན་ཁང་ནང་ནམ་ར་འོང་སྟེ་འབད་ས་ཅིག་རུང་ང་བཅས་ཀྱིས་ད་ཁྱོད་ད་རིས་འབད་མི་ཚུགས་པས་ལོ། ཁྱོད་ད་རིས་དུས་ཚོད་མེད་ལོ་ཟེར་ང་བཅས་ནདཔ་གི་ཞབས་ཏོག་འདི་མ་ཕུལ་ལོག་བཏང་ནི་མེད་ལགས། ད་ང་བཅས་ཡང་ཅིན་མ་ཁོང་གིས་ཉིནམ་ལྔ་ ཉིནམ་ལྔ་གི་དོན་ལུ་ར་ང་བཅས་བཞག་དོ་ཡང་ཉིནམ་གསུམ་གྱི་དོན་ལུ་བཞག་དོ་ཡང་ང་བཅས་ཀྱིས་ད་ཉིནམ་གསུམ་འདི་ད་ཁོང་ནདཔ་འདི་ཚབས་ཅན་དུ་ར་ཡོདཔ་འདྲཝ་ཅིག་འབད་བ་ཅིན་ད་ཧེ་མ་འདི་ཉིནམ་གསུམ་འདི་ང་བཅས་ཀྱིས་ཕུལ། དེ་ལས་འདི་གི་ཤུལ་ལས་ང་བཅས་གཟའ་མིག་དམར་ལུ་ལོག་དགོ་ཤོར་སྨ་རེ་ཟེར་ང་བཅས་ཨ་ནི་སྦེ་ཏེ་ཉིནམ་ལྔ་བདུན་ཉིནམ་གསུམ་ལ་ལུ་ཅིག་ནི་ན་ཚ་དང་འཁྲིལ་ཏེ་གིས་སྦེ་ལ་ལུ་ཅིག་ཉིནམ་15་སྦེ་བཅའ་དགོ་པའི་ན་ཚ་ཡོད་ཟེར་ཞུ་ནི་ཨིན་ལགས། ཨ་ནི་སྦེ་ད་ལྟོ་ང་བཅས་སྤྱིར་བཏང་འདི་ང་བཅས་ཉིནམ་ལྔ་སྦེ་ར་བཞག་དོ་ཟེར་ཞུ་ནི། ལགས་བཀའ་དྲིན་ཆེ་ཟེར་ཞུ་གེ་ལགས། ཏེ་གསལ་ཏོག་ཏོ་སྦེ་གསུང་གནང་མི་འདི་ལུ་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ཏེ་ད་གཅིག་ཁར་ཏེ་ད་ནཱ་དྲུང་འཚོ་གིས་གསུང་དོ་བཟུམ་སྦེ་ཏེ་ད་སྐམ་ཁབ་སྨན་བཅོས་འདི་གིས་ཏེ་ནད་གཞི་ཧ་ལམ་ཅིག་ཏེ་ག་ར་གུ་ཕན་པས་ཏེ་གསུང་གནང་ནུག་ཟེར་ཞུ་ནི་ལགས། ཨིན་རུང་ཏེ་ད་དེ་སྦེ་གསུང་མི་འདི་གིས་ཏེ་ད་རྒྱང་བསྒྲགས་སྙན་གསན་མི་ཚུ་གི་ཁ་ཐུག་ལས་ཏེ་ད་ན་ནི་ཆུང་ཀུ་ཅིག་ལས་བརྒལ་མེད་རུང་ད་མ་ནཱ་འོང་སྡོད་ནི་གི་ཉེན་ཁ་སྦོམ་ར་འདུག་ཟེར་ཞུ་ནི་ལགས། ཏེ་དེ་བཟུམ་སྦེ་ར་ཏེ་ད་འོང་དགོཔ་དེ་འདྲ་འདི་འབད་བ་ཅིན་ཏེ་ཞབས་ཏོག་ཕུལ་དགོཔ་དེ་འདྲ་འདི་ལུ་འབད་བ་ཅིན་ཏེ་ཕུལ་དགོཔ་ཏེ་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་པས་ཟེར་ཞུ་ནི་ལགས། ཏེ་ཨ་ནི་འབད་ནི་འདི་གིས་ཏེ་ད་ནདཔ་ན་མི་འདི་ཚུ་འབད་རུང་ཏེ་ད་འོང་དགོཔ་དེ་འདྲ་འདི་ག་བཟུམ་ཅིག་ཨིན་ན་ཟེར་མི་ཅིག་ལགས། ནདཔ་གི་ཐད་ཁར་ལྷོདཔ་ད་ད་སྤྱིར་བཏང་ང་བཅས་མར་རོགས་མར་རི་སེབ་ཤཱན་མར་སུ་ལུ་ཨིན་པ་ཚུ་གིས་ར་ང་བཅས་དེ་འཕྲོ་ལས་ཕྲང་སྟེ་ནདཔ་འདི་ང་བཅས་འབད་ས་མི་བཏང་ཟེར་ཞུ་ནི་སྦེ་ཨིན་ལགས། དང་པ་ར་རོགས་ང་བཅས་ཨ་ནི་ཕྱི་ཁར་ང་བཅས་དྲུང་འཚོ་རྒྱགས་སོང་། ཏེ་དྲུང་འཚོ་ཚུ་གིས་ལེགས་ཤོམ་སྦེ་བརྟག་དཔྱད་འབད་དེ་འདི་སྐམ་ཁབ་རྐྱབ་དགོ་པའི་སྨན་བཅོས་ན་ཚ་ཨིན་ན་མེན་ན་ཁོང་གིས་བརྟག་ཞིབ་དཔྱད་དེ་ལས་བརྒལ་ང་བཅས་འབད་ས་མི་བཏང་ཟེར་ཞུ་ནི་སྦེ་ཨིན་ལགས། ད་འདི་ནང་ལུ་ཏེ་རོགས་འདི་ད་སྐམ་ཁབ་སྨན་བཅོས་རྐྱབ་དགོ་པའི་ན་ཚ་འདི་ཨིན་པ་ཅིན་རོགས་དྲུང་འཚོ་ཚུ་གིས་འདི་ཕྲང་ང་བཅས་འབད་ས་བཏང་འོང་ཟེར་ཞུ་ནི་སྦེ་ཨིན། ཏེ་ག་དེམ་ཅིག་སྦེ་ད་འདི་ནང་ལུ་ང་བཅས་ཀྱིས་ད་མ་པ་སྤྱིར་བཏང་གི་ང་བཅས་འདི་ནང་མང་ཤོས་འདི་ང་བཅས་ནཱ་ལྷོད་མི་ཚུ་མང་ཤོས་རོགས་ཏེ་ད་ཨ་ནི་སྐམ་ཁབ་སྨན་བཅོས་རྐྱབ་དགོ་པའི་ན་ཚ་ཙང་ཙང་ར་འོང་མས་ཟེར་ཞུ་ནི་སྦེ་ཨིན་ལགས། ཏེ་ད་འདི་ནང་ལུ་ཏེ་ཁོང་ཏེ་རོགས་མར་དྲུང་འཚོ་གིས་ལེགས་ཤོམ་སྦེ་བརྟག་ཞིབ་འབད་དེ་ལས་བརྒལ་ནཱ་མི་བཏང་ཟེར་ཞུ་ནི་སྦེ་ཨིན་ལགས། ལགས་བཀའ་དྲིན་ཆེ་ཟེར་ཞུ་གེ་ལགས། ཏེ་ད་ནད་ཀྱི་ནད་རྟགས་འདི་འབད་བ་ཅིན་ག་བཟུམ་ཅིག་ཐོནམ་ད་ལུ་ཏེ་ནཱ་ལུ་འོང་དགོཔ་དེ་འདྲ་ཨིན་ཟེར་མི་འདི་ཏེ་ནཱ་དྲུང་འཚོའི་ཁ་ཐུག་ལས་འབད་བ་ཅིན་ད་རེས་ཚུན་ཚོད་ཏེ་ལོ་ངོ་23་ལང་མ་ལང་ཅིག་གི་རིང་ལུ་ཏེ་དྲུང་འཚོ་གི་ཁ་ཐུག་ལས་ཉམས་མྱོང་འདི་ཚུ་ཡོད་པའི་འབདཝ་ད་ད་རེས་ནཱ་ལུ་ཏེ་དྲུང་འཚོ་གི་ཁ་ཐུག་ལས་འབད་བ་ཅིན་ཏེ་ཨ་ནི་བཟུམ་ཅིག་འབདཝ་ད་ལུ་སྐམ་ཁབ་སྨན་བཅོས་འདི་ངེས་པར་དུ་འབད་དགོ། ཏེ་ཨ་ནི་ལུ་འབད་བ་ཅིན་ངེས་པར་དུ་ཕན་ཟེར་མི་ཅིག་གསུང་གསུངས་པ་ཅིན་གནམ་མེད་ས་མེད་ཕན་ཐོགས་ནི་ཨིན་པས་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་ང་བཅས་ར་འབྲུག་པའི་མི་ན་གཞོན་ཆེ་འབྲིང་ཆུང་གསུམ་ག་ར་འབད་རུང་ད་ང་བཅས་ག་དེམ་ཅིག་སྦེ་ང་བཅས་མགུ་ཏོ་འདི་ན་ད་མགུ་ཏོ་འདི་ན་དེ་ལས་ཡང་ཅིན་སྐེདཔ་ན་པུས་མོ་འདི་ན་རྐང་རྩེ་ལག་རྩེ་འདི་ཚུ་ན་འབད་བ་ཅིན་དེ་འཕྲོ་ལས་ར་ཕྲང་སྟེ་ར་མར་དྲུང་འཚོ་འབད་ས་ད་དྲུང་འཚོ་འབད་ས་ཨ་ནི་མེན་པར་ཕྲང་སྟེ་ང་བཅས་དེ་འཕྲོ་ལས་ང་བཅས་ནཱ་སྐམ་ཁབ་སྨན་བཅོས་ནང་འོང་སྟེ་འབད་བ་ཅིན་དེ་ཡང་ང་བཅས་ཀྱི་ཞབས་ཏོག་འདི་དེ་འཕྲོ་ལས་ཕུལ་འོང་ཟེར་ཞུ་ནི་སྦེ་ཨིན་ལགས། ད་འདི་ནང་ལུ་ང་བཅས་ད་ལྟོ་ཚུན་ཚོད་འབདཝ་ད་ང་བཅས་ན་ཚ་ང་བཅས་ནཱ་སྨན་ཁང་ནང་སྐམ་ཁབ་ཀྱི་ནང་ལུ་མང་ཆེ་ཤོས་ཅིག་ག་ཅི་ཡོདཔ་སྨོ་ཟེར་བ་ཅིན་སྤྱིར་བཏང་ང་བཅས་ཨ་ནི་ད་ང་བཅས་སྤྱིར་བཏང་ག་ར་གིས་ཤེས་ལགས། མའི་གྲེན་ཟེར་ང་བཅས་མགུ་ཏོ་གི་ན་ཚ་ང་བཅས་ཏེ་གསོ་བ་རིག་པ་ནང་ལུ་འབད་བ་ཅིན་རླུང་མཁྲིས་ཀྱི་ན་ཚ་ཟེར་སླབ་ཨིན། ཨ་ནི་བཟུམ་ལུ་འབད་བ་ཅིན་གནམ་མེད་ས་མེད་ཕན་པ་ཐོགས་ཏེ་ཡོད། ཏེ་གཅིག་ང་བཅས་ཨ་ནི་སྐེདཔ་ན་མི་གི་ན་ཚ་ཏེ་གཅིག་ང་བཅས་གའུཊ་གྲུམ་བུ་གི་ན་ཚ་འདི་ཚུ་ཡང་ཁོ་ར་ན་སྟེ་འབད་བ་ཅིན་ཕྲང་སྟེ་རོགས་དྲུང་འཚོ་དང་མར་གྱི་ཨ་ནི་ཕྱི་ཁའི་དྲུང་འཚོ་དང་གཅིག་ཁར་མ་འཁྲིལ་བར་སྦེ་དེ་འཕྲོ་ལས་ནཱ་ང་བཅས་སྐམ་ཁབ་སྨན་བཅོས་ཀྱི་ཞབས་ཏོག་ནང་འོང་སྟེ་འབད་ཟེར་ཅི་རུང་ང་བཅས་ཀྱིས་དེ་འཕྲོ་ལས་ཞབས་ཏོག་དེ་འཕྲོ་ལས་ཕུལ་དོ། དེ་ལས་ང་བཅས་པུས་མོ་ན་མི་དེ་ལས་ང་བཅས་རྒན་རྒས་དེ་ལས་མགུ་ཡུ་འཁོར་མི་ཚུ་ཡང་ང་བཅས་ཨ་ནི་འབད་བ་ཅིན་དེ་འཕྲོ་ལས་ང་བཅས་ཀྱིས་ཞབས་ཏོག་འདི་ཕུལ་ཆོག་ཆོག་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་བཀའ་དྲིན་ཆེ་ཟེར་ཞུ་གེ་ལགས། ཏེ་ད་གཅིག་ཁར་ཏེ་ད་ལགས་བཀའ་དྲིན་ཆེ་ཟེར་ཞུ་གེ་ལགས། ཏེ་ད་གཅིག་ཁར་ཏེ་ད་ང་ར་གིས་གོ་དོ་བཟུམ་སྦེ་འབད་བ་ཅིན་ཏེ་ད་ནཱ་ལུ་ནང་པའི་སྨན་ཁང་ནང་ལུ་ཏེ་ད་དྲུང་འཚོ་མ་ལང་པའི་གི་དཀའ་ངལ་འདི་ཏེ་བྱུང་དང་འབྱུང་བཞིན་པ་འདུག་ཟེར་ཞུ་ནི་ལགས། ཨིན་རུང་ཞབས་ཏོག་འདི་ཚུ་མ་ཆད་པར་སྦེ་ཏེ་གནང་དང་གནང་བཞིན་པ་ར་འདུག་ཟེར་ཞུ་ནི་ལགས། ཏེ་དེ་འབདཝ་ད་ལུ་ཨ་ནི་བཟུམ་གྱི་གདོང་ལེན་འདི་ཚུ་བྱུང་འབདཝ་ད་ལུ་སྐམ་ཁབ་སྨན་བཅོས་འདི་དེ་གི་ཐད་ཁར་ཡོདཔ་ད་ཏེ་ནདཔ་འདི་ཚུ་ཡང་ལེ་ཤ་སྦེ་འོང་འབདཝ་ད་ལུ་གདོང་ལེན་ཅིག། ད་འདི་འདི་གདོང་ལེན་འདི་ཏེ་འདི་ག་ལས་ར་འདི་ག་ར་དེ་སྦེ་ར་ཡོད་ཟེར་ཞུ་ནི་མེན་ལགས། ད་ག་ཅི་སྦེ་ཟེར་བ་ཅིན་ད་ལྟོ་འདི་ང་བཅས་ཨ་ནི་སྐམ་ཁབ་ཀྱི་སྨན་བཅོས་ཀྱི་ཞབས་ཏོག་འདི་ང་བཅས་རྒྱལ་ཁབ་ནང་ད་ལྟོ་གཞན་ག་ཏེ་འགོ་བཙུགས་མ་ཚུགས་ཡོད་ཟེར་ཞུ་ནི་མེན་ལགས། ཅི་འབད་བ་ཅིན་ད་སྐམ་ཁབ་སྨན་བཅོས་ཀྱི་ཞབས་ཏོག་འདི་ད་ལྟོ་ང་བཅས་ནཱ་ཐིམ་ཕུག་རྐྱངམ་ཅིག་ར་ཨིན། དེ་འབདཝ་ལས་བརྟེན་ཏེ་ཉིནམ་ལྟར་བཞིན་དུ་ནདཔ་ཉུང་ཤོས་ར་ནདཔ་70་དང་80་དེ་མིན་100་ལས་ཡར་ལྷག། དེ་ནང་ལུ་ང་བཅས་ཞབས་ཏོག་ཕུལ་མི་དྲུང་འཚོ་འདི་སྐམ་མི་ང་བཅས་དྲུང་འཚོ་གཉིས་དེ་ཅིག་ལས་བརྒལ་མེད། འབད་ནི་གི་འདི་གིས་ཏེ་གདོང་ལེན་འདི་དེ་སྦེ་བྱུང་བྱུང་ས་ར་ཡོད། དེ་འབད་དགོ་མི་འདི་ག་ཅི་དེ་སྦེ་བྱུང་དགོ་མི་འདི་ག་ཅི་སྨོ་ཟེར་བ་ཅིན་ད་ཚུན་ཚོད་ང་བཅས་ད་ཧེ་མ་བཟུམ་འབད་བ་ཅིན་ང་བཅས་ཨ་ནི་ཕྱི་རྒྱལ་ལུ་ང་བཅས་དྲུང་འཚོ་ཚུ་མར་སྐམ་ཁབ་སྨན་བཅོས་ཀྱི་སྦྱོང་བརྡར་འབད་བར་བཏང་སྟེ་ཡོད། ཏེ་ཏེ་བར་སྐབས་ཅིག་ལས་ཏེ་མར་ལུ་སྦྱོང་བརྡར་རེ་མེད་པས། ཏེ་འོ་ད་ལྟོ་མར་རྒྱ་ནག་ལས་ཏེ་ང་བཅས་དྲུང་འཚོ་གཅིག་དེ་ཅིག་ཏེ་ད་ཁོ་ཟླཝ་གཅིག་གཉིས་དེ་ཅིག་གི་ཤུལ་ལས་ར་ལྷོད་འོང་ཟེར་ཞུ་ནི་ལགས། ཨ་ནི་ཁོ་ལྷོད་པའི་ཤུལ་ལས་ཨ་ཙི་ཏེ་དཀའ་ངལ་འདི་ཨ་ཙི་སེལ་ཚུགསཔ་མནོ་ཡི་མནོ་ས་ཏེ་ང་ར་ཁ་ཐུག་ལས་རེ་བ་བསྐྱེད་དོ་ཟེར་ཞུ་ནི་ཨིན་ལགས། ད་གདོང་ལེན་འདི་ད་ཚུན་ཚོད་འདི་ང་བཅས་ཏེ་ད་ནི་ཏེ་དྲུང་འཚོ་མ་ལང་པའི་གི་ཏེ་སྐམ་ཁབ་ཀྱི་སྨན་བཅོས་ཕུལ་མི་ཞབས་ཏོག་ཕུལ་མི་གི་དྲུང་འཚོ་མ་ལང་པའི་དཀའ་ངལ་འདི་དཀའ་ངལ་དང་གདོང་ལེན་འདི་བྱུང་བྱུང་ས་ར་ཡོད་ཟེར་ཞུ་དོ་ལགས། ལགས་བཀའ་དྲིན་ཆེ་ཟེར་ཞུ་གེ་ལགས། ཏེ་ད་ཅི་ཁ་ཏེ་ད་དཀའ་བ་ཁྱད་དུ་བསད་ངལ་བ་དང་དུ་བླངས་ཏེ་གིས་སྦེ་ཏེ་ད་རིས་ནཱ་ལུ་ཏེ་ ཏེ་ཕྱག་ཕྱི་ཞུ་སྟེ་གི་སྦེ་ཏེ་ད་རེས་རྐྱངམ་ཅིག་མེན་མས་ལགས། ཏེ་ལོ་ངོ་23ཟེརཝ་ད་ལུ་ཏེ་ད་ཧ་ལམ་ཅིག་ཏེ་ང་བཅས་ཀྱི་ལོ་ན་ཚོད་འདི་ཧ་ལམ་འདྲན་འདྲ་ཙམ་ཅིག་སྦེ་ར་ཚོརཝ་ཨིན་པས་ཟེར་ཞུ་ནི་ལགས། ཏེ་ཨ་ནི་འབད་ནི་འདི་གིས་ཏེ་ང་གིས་དྲི་བ་དེ་སྦེ་ཏེ་བཟོ་སྟེ་གི་སྦེ་ནཱ་བཅར་སྦེ་འབདཝ་ད་ལུ་དྲི་བ་ནང་མ་ཚུད་མི་ལེ་ཤ་ར་ཡོད་འོང་ཟེར་ང་ར་གིས་དོགས་པ་ཅིག་ཨ་ནི་སྦེ་ཆགས་ཅི་ལགས། ཏེ་ཨ་ནི་འབད་ནི་འདི་གིས་ནཱ་དྲུང་འཚོ་གི་ཁ་ཐུག་ལས་འབད་བ་ཅིན་ཏེ་ད་ང་གི་དྲི་བ་ནང་ལུ་མ་ཚུད་མི་དྲུང་འཚོ་གི་ཁ་ཐུག་ལས་ཏེ་གསུང་ནི་བྱ་ནི་ཡོདཔ་བཟུམ་ཅིག་འབད་བ་ཅིན་མཇུག་ལུ་ཏེ་ཨ་ནི་ཅིག་གསུངས་ཏེ་གི་སྦེ་བཀའ་དྲིན་བསྐྱང་གནང་ལགས། ལགས་སོ་ལགས། ད་ང་བཅས་ཨ་ནི་སྐམ་ཁ་སྨན་བཅོས་ཀྱི་སྐོར་ལས་འདི་ཏེ་ང་བཅས་སྐམ་ཁ་སྨན་བཅོས་འདི་ང་བཅས་ད་ལྟོ་འབྲུག་རྒྱལ་ཁབ་ནང་མ་པ་སྤྱིར་བཏང་ལ་ལུ་ཅིག་ལུ་བལྟ་བ་ཅིན་ང་བཅས་སྨན་བཅོས་གསརཔ་བཟུམ་ཅིག་ཨིན་ལགས། ད་མ་པ་ང་བཅས་ཀྱིས་འདི་འདི་ནང་ལུ་ཞབས་ཏོག་འདི་འགོ་བཙུགས་ཏེ་གནམ་ལོ་སྤྱིར་བཏང་ང་བཅས་གནམ་ལོ་2014ལས་འགོ་བཙུགས་དེ་ལས་2018ལུ་སྦེ་ང་བཅས་གཞུང་འབྲེལ་དུ་འགོ་བཙུགས་ཏེ་ཡོད། ཨིན་དེ་ར་འབད་ས་ཅིག་རུང་ད་ལྟོ་ང་བཅས་ཏེ་རྒྱང་བསྒྲགས་ཚུ་ནང་ང་བཅས་རྒྱང་བསྒྲགས་ཚུ་ནང་ང་བཅས་ཨ་ནི་ཁྱབ་བསྒྲགས་འདི་འབད་འབད་དེ་ར་ཡོད། ཏེ་ང་བཅས་ནཱ་རྒྱང་བསྒྲགས་དྲུང་འཚོ་གི་ལས་རིམ་ཚུ་ནང་ལུ་རེ་ཌིའོ་ནང་རེ་ཌིའོ་ཁ་ཐུག་ལས་བཏང་སྟེ་ཡོད། ཏེ་ང་བཅས་ཊི་བི་ཁ་ཐུག་ལས་བཏང་སྟེ་ཡོད་ཟེར་ཞུ་ནི། ཨིན་དེ་ར་འབད་ས་ཅིག་རུང་ད་ལྟོ་ལ་ལུ་ཅིག་གིས་འབད་བ་ཅིན་ད་ལྟོ་ང་བཅས་ནཱ་སྨན་ཁང་ནང་འོང་པའི་སྐབས་ལུ་ཁོང་གིས་ཏེ་སྐམ་ཁ་སྨན་བཅོས་ཞབས་ཏོག་གི་སྐོར་ལས་ཁོང་གིས་ཧ་གོ་ར་མ་གོ་ད་ལྟོ་ཡོདཔ་ཤེས་ར་མ་ཤེས་ཟེར་སླབ་མི་ཡང་འདུག། དེ་འབདཝ་ལས་བརྟེན་ཏེ་ད་ལྟོ་ང་བཅས་རྒྱལ་ཁབ་ནང་ལུ་ཏེ་ང་བཅས་མི་དབང་མངའ་བདག་རིན་པོ་ཆེ་ཡབ་སྲས་ཚུ་གི་བཀའ་དྲིན་ལས་སྦེ་ད་ལྟོ་ང་བཅས་ནཱ་རྒྱལ་ཁབ་འདི་ནང་ལུ་ཏེ་སྨན་བཅོས་འདི་ཚུ་ག་ཅི་ལས་ཐད་རི་འབད་ས་ཅིག་རུང་ཏེ་རིན་གོང་ཚུ་ག་ནི་ཡང་སྤྲོད་མ་དགོ་པར་དུས་ནམ་དང་ནམ་ར་འབད་རུང་ཏེ་སྨན་ཁང་ཕྱི་པ་དང་ནང་པ་ག་ཏེ་ར་འགྱོ་རུང་ཏེ་ཞབས་ཏོག་ལེན་ཆོག་ཆོག་སྦེ་ཡོད་པའི་ཁར་ལུ་ཡོདཔ་ཨིནམ་ལས་བརྟེན་ཏེ་གིས་སྦེ་ཏེ་ནཱ་ཏེ་ང་བཅས་འབྲུག་རྒྱལ་ཁབ་ཀྱི་མི་སེར་ཚུ་ཟེར་ག་ར་ད་ང་བཅས་ཀྱི་ཨ་ནི་ད་ཚུན་ཚོད་སྐམ་ཁ་གི་སྨན་བཅོས་ཀྱི་ཞབས་ཏོག་སྐོར་ལས་ཧ་མ་གོ་མི་ཡོདཔ་འདྲཝ་ཅིག་འབད་བ་ཅིན་ད་དུས་ནམ་དང་ནམ་ར་འབད་རུང་ང་བཅས་ནཱ་ཀ་བ་ལྕང་གསར་ནང་པའི་སྨན་ཁང་ནང་འོང་སྟེ་གིས་སྦེ་ང་བཅས་ཏེ་སྐམ་ཁ་སྨན་བཅོས་ཀྱི་ཞབས་ཏོག་འདི་ལེན་པར་བྱོནམ་འདྲཝ་ཅིག་འབད་བ་ཅིན་ང་བཅས་ཁ་ཐུག་ལས་ཏེ་འདི་ནང་ལུ་ཏེ་ཞབས་ཏོག་འདི་ཕུལ་ཆོག་ཆོག་སྦེ་ཡོད་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ཟེར་ཞུ་གེ་ལགས། ནཱ་དྲུང་འཚོ་གི་ཁ་ཐུག་ལས་ཏེ་ད་གསལ་ཏོག་ཏོ་སྦེ་ཏེ་གསུང་གནང་མི་འདི་ལུ་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ཏེ་ད་ཅི་ཁར་ཏེ་ད་ད་རེས་ཀྱི་ལས་རིམ་འདི་འབད་བ་ཅིན་སྐམ་ཁ་སྨན་བཅོས་ཀྱི་སྐོར་ལས་དྲི་བ་དྲིས་ལན་གྱི་ལས་རིམ་འདི་དེ་ཅིག་སྦེ་མཇུག་བསྡུཝ་ཨིན་ཟེར་ཞུ་ནི་ལགས། ཏེ་ད་ཅི་ཁར་ཏེ་ད་ད་རེས་ཀྱི་རྒྱང་བསྒྲགས་དྲུང་འཚོ་གི་ལས་རིམ་འདི་དེ་ཅིག་སྦེ་མཇུག་བསྡུཝ་ཨིན། བདུན་ཕྲག་ཤུལ་མམ་གྱི་ནང་ལུ་རྒྱང་བསྒྲགས་དྲུང་འཚོ་གི་ལས་རིམ་འདི་བཟོ་སྟེ་གིས་སྦེ་ཕུལཝ་ད་ཅི་ཁར་སྦེ་པདྨ་མགོན་པོ་གི་ཁ་ཐུག་ལས་གཟུགས་བཟང་སྦེ་མཇལ་འོང་ཟེར་ཞུ་གེ། བཀའ་དྲིན་ཆེ། ལགས་སོ་ལགས། ད་ད་ལྟོ་རྒྱང་བསྒྲགས་དྲུང་འཚོ་གི་ལས་རིམ་ནང་ལུ་ང་བཅས་ར་སྐམ་ཁབ་འདི་རྐྱབ་ཚུགསཔ་འདྲཝ་ཅིག་འབད་བ་ཅིན་འདི་གི་ཕན་པ་འདི་ཚུ་ག་དེ་སྦེ་ཡོདཔ་ཨིན་ན་དང་ཏེ་འདི་དུས་ཚོད་འབད་བ་ཅིན་ཏེ་ག་དེམ་ཅིག་ལུ་རྐྱབ་དགོཔ་ཨིན་ན། ལོ་དང་ན་ཚོད་འབད་བ་ཅིན་ག་དེམ་ཅིག་ལུ་རྐྱབ་དགོཔ་ཨིན་ན། ཏེ་འདི་ཚུ་ག་ར་གིས་ལེགས་ཤོམ་སྦེ་ར་སྙན་གསན་གསན་འོང་ནི་རེ་བ་ཡོད་ཟེར་ཞུ་ནི། ད་ནཱ་ལས་མར་ཆུ་ཚོད་8ཀྱི་གནས་ཚུལ་དང་མི་མང་གསལ་བསྒྲགས་འདི་མ་རིང་ཚུན་གྱི་ནང་འཁོད་ལུ་ཏེ་ད་རུང་ལས་རིམ་འདི་ཚུ་གོ་རིམ་སྒྲིག་སྟེ་གིས་སྦེ་ར་ཕུལ་གེ། ལས་རིམ་འཕྲོ་མཐུད་ནང་ལུ་འབད་བ་ཅིན་ཏེ་གླུ་གཞས་ཅིག་ཕུལ་གེ་ལགས། ད་ད་ལྟོ་གི་ཞབས་ཁྲ་འདི་འབད་བ་ཅིན་ཨོཾ་ས་ལ་མ་ཎི་པདྨེ་ཆོས་ལ་ཧཱུྃ་ཟེར་གླུ་གཞས་ག་ནི་བ་ཧན་ཏོང་ཏོ་ཅིག་གི་ལས་འོངམ་ད་ཆ་རོགས་ཀྱིས་འཐེན་དོ་ཡོད་མི་འདི་ཕུལ་དོ། སྙན་གསན་གནང་ཤིག་ལགས། ལགས་སོ་ལགས། ད་ད་ལྟོ་གི་གླུ་གཞས་འདི་བྲོ་བ་ཆེ་ཏོག་ཏོ་སྦེ་དེ་ཅིག་སྦེ་སྙན་གསན་ཚར་ཡི་ཟེར་ཞུ་ནི། དེ་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་འདི་ནང་ལུ་ཕྱི་རུ་གི་ཆུ་ཚོད་7་དང་སྐར་མ་57་ལྷགཔ་ཅིག་འདུག་དེ་སྦེ་འདུག་ལགས། དེ་འབད་ནི་དེ་གིས་ཏེ་སྙན་གསན་མི་ག་ར་གིས་དུས་ཡུན་དུམ་གྲ་ཅིག་གི་ཤུལ་ལས་ ད་རུང་ཏེ་ཁག་ཆེ་བའི་གི་གཏམ་ཡང་ཞལ་གཟིགས་དོ་བཟུམ་སྦེ་ཆུ་ཚོད་8ཀྱི་གནས་ཚུལ་དང་ཏེ་མི་མང་གསལ་བསྒྲགས་འདི་སྙན་གསན་ཚུགས་ཟེར་ཞུ་ནི། འདི་ཕུལ་མ་རིན་ཚུན་གྱི་ནང་འཁོད་ལུ་ད་རེས་གླུ་གཞས་འདི་ཚུ་གི་གྲལ་ཁ་ལས་ནམ་མཁའི་སྦུག་ལུ་ཤར་བའི་ཁྲི་གདུགས་ཉིམ་ཟེར་གླུ་གཞས་ག་ནི་བ་ཧན་ཏོང་ཏོ་ཅིག་མི་ཕུལ་དོ། སྙན་གསན་གནང་ཤིག་ལགས། རྒྱང་བསྒྲགས་ཁྲི་ཁང་འདི་ནང་ལས་ཕྱི་རུ་ཆུ་ཚོད་8ཀྱི་གནས་ཚུལ་ཞུ་གེ། དང་པ་ར་གནས་ཚུལ་དོན། ཨོསི་ཊེ་ལི་ཡ་གི་བཀོད་ཐམ་ཆ་མེད་འགྱོ་མི་གི་འབྲུག་མི་100ལྷགཔ་ཅིག་གིས་ཁྱད་རིག་འཛིན་སྐྱོང་སྤེལ་ཁང་ལུ་གསོ་བའི་གི་ཉེན་བཅོལ་གྱི་འཐུས་འདི་ཚུ་ལོག་བྱིན་དགོ་པའི་སླབ་དོ་ཡོདཔ་ཨིན་པས། དབང་འདུས་ཕོ་བྲང་གསེར་ཕུག་རྒེད་འོག་ནང་ལུ་ཉིན་རེ་ལས་བཏོན་པའི་གི་གློག་མེ་འཕྲུལ་ཁང་སྦོམ་ཅིག་རྐྱབ་ནི་གི་ལཱ་འདི་ཚུ་འགོ་བཙུགས་ཏེ་འབད་དོ། འཇིགས་མེད་རྣམ་རྒྱལ་དབང་ཕྱུག་སུ་པར་ཕེབ་ལེབ་ཀྱིས་རྒྱལ་ཁབ་ནང་ལུ་འཕྲུལ་རིག་བཟོ་སྐྲུན་ལས་རིམ་ཐེངས་19པ་འདི་འགོ་འདྲེན་འཐབ་ནི་གི་དོན་ལས་གྲ་སྒྲིག་འབད་བའི་བསྒང་ར་འདུག། ད་གནས་ཚུལ་ཁ་གསལ། ཨོསི་ཊེ་ལི་ཡ་གི་བཀོད་ཐམ་ཆ་མེད་འགྱོ་མི་གི་མི་ངོམ་100ལྷགཔ་ཅིག་གིས་ཁྱད་རིག་འཛིན་སྐྱོང་སྤེལ་ཁང་ཟེར་མི་གི་ཤེས་རིག་གྲོས་སྟོན་ལས་སྡེ་གིས་ཁོང་ལུ་ཏེ་གསོ་བའི་གི་ཉེན་བཅོལ་གྱི་འཐུས་འདི་ཚུ་ལོག་བྱིན་མ་བཏུབ་ཟེར་བའི་གི་ཉེས་འཛུགས་བཀལཝ་ཨིན་པས། ཁོང་ཆ་ཁྱབ་ཀྱིས་ན་ཧིང་སྤྱི་ཟླ་12པའི་གི་ནང་ར་ལས་ལས་སྡེ་འདི་ལུ་འཐུས་འདི་ཚུ་ལོག་དགོ་པའི་སླབ་སྟེ་ཡོད་རུང་བྱིན་མ་བཏུབ་པར་ཡོདཔ་ལས་ཏེ་གནད་དོན་འདི་ཁྲིམས་ཀྱི་འདུན་ས་ལུ་བསྐྱལ་ནི་སྦེ་ཡོདཔ་སྦེ་བཤད་ཅི། ཨིན་རུང་ཏེ་ལས་སྡེ་འདི་གི་བཀོད་ཁྱབ་གཙོ་འཛིན་འགོ་དཔོན་གྱིས་སླབ་མི་ནང་ལུ་སྟབས་མ་བདེཝ་འདི་ལས་བྱེདཔ་གསུམ་གྱིས་མ་དངུལ་འདི་ཚུ་ལོག་སྤྱོད་འབད་བའི་གི་ཤུལ་མ་ཐོན་ཡོདཔ་ལས་ཁོང་གི་རྩོད་གཞི་འདི་ཁྲིམས་ཀྱི་འདུན་སར་བསྐྱལ་ཏེ་ཡོདཔ་ཨིན་པས། ཏེ་འདི་གི་སྐོར་ལས་ཀུན་བཟང་ལྷ་སྒྲོན་གྱིས་སྙན་ཞུ་འབད་མི་ནང་། ཁྱད་རིག་འཛིན་སྐྱོང་སྤེལ་ཁང་ནང་ལས་ཞབས་ཏོག་ལེན་མི་114གིས་ན་ཧིང་སྤྱི་ཟླ་12པའི་ནང་ཨོསི་ཊེ་ལི་ཡ་ལུ་ཤེས་ཡོན་སྦྱང་པར་འགྱོ་ནི་གི་དོན་ལས་བཀོད་ཐམ་ཚུ་བཟོ་ནི་འགོ་བཙུགས་ནུག། དེ་སྒང་ཁོང་མང་ཤོས་ཅིག་ར་ལས་སྡེ་དེ་གི་ལས་རིམ་དང་འཁྲིལ་ཏེ་བཀོད་ཐམ་དེ་ཡོངས་གྲགས་ལུ་ཨའི་ཨེལ་ཟེར་མི་རྒྱལ་སྤྱིའི་ཨིང་ལིཤ་བརྟག་དཔྱད་ཀྱི་ཆོས་རྒྱུགས་དེ་བཀོད་མ་དགོཔ་སྦེ་བཟོ་བཅུག་སྟེ་ཡོདཔ་ཨིན་མས། ཏེ་ཁོང་ལ་ལུ་ཅིག་གིས་བཀོད་ཐམ་ཚུ་ཐོབ་ཡོད་རུང་མང་ཤོས་ཅིག་ལུ་ར་ཆ་མེད་སོང་ཡོདཔ་ཨིན་མས། དེ་གི་ཤུལ་ལས་ཁོང་ཆ་ཁྱབ་ཀྱིས་འཐུས་ཚུ་ལོག་བྱིན་དགོ་པའི་སླབ་ཡོདཔ་ད་དེ་ཡང་མི་ངོམ་རེ་ལུ་དངུལ་ཀྲམ་86,000ལྷགཔ་རེ་གིས་རྩིས་ཨིན་མས། དེ་ཡང་ཡོངས་བསྡོམས་ལུ་དངུལ་ཀྲམ་ས་ཡ་དགུ་དང་འབུམ་བདུན་ལྷགཔ་ཅིག་ཐོན་དོ་ཡོདཔ་ཨིན་མས། ཏེ་ཁོང་ཆ་ཁྱབ་ཀྱིས་ཧེ་མའི་ཟླཝ་དྲུག་གི་རིང་འཐུས་ཚུ་ལོག་བྱིན་དགོ་པའི་སླབ་ཡོད་རུང་ད་ལྟོ་ཚུན་ཚོད་ལས་སྡེ་དེ་གིས་ག་ནི་ཡང་འབད་འབདཝ་མེདཔ་ཨིན་མས། ང་བཅས་ཀྱིས་ཨིན་ཤུ་རེནསི་ཕི་བཏབ་མི་འདི་ཏེ་ང་བཅས་ཀྱིས་རི་ཕཱནཌ་མ་ཐོབ་པར་ད་ཧ་ལམ་ལོ་ལང་དོ་ཟེར་ཞུ་དོ་ལགས། ད་ཨ་ནི་ང་བཅས་ཀྱིས་རི་ཕཱནཌ་འདི་ལེན་ནི་སྦེ་ང་བཅས་ཀྱིས་IPMS གི་ཨོ་ཕིསི་ནང་ལུ་ག་དེམ་ཅིག་བཅར་རུང་ར་ང་བཅས་ཀྱིས་བཙུགས་བཙུགསཔ་མེད་དེ་རུང་ཏེ་ཁོང་གིས་རི་ཕཱནཌ་རེ་མ་བཏུབ་ལས་ཏེ་ང་བཅས་ཀྱིས་ག་དེ་སྦེ་རྐྱབ་རུང་ར་ཁོང་གིས་ང་བཅས་ལུ་རི་ཕཱནཌ་བྱིན་མ་བཏུབ་ཟེར་ཞུ་དོ་ལགས། ཨིན་རུང་ཏེ་རང་ཕམ་ཉམ་ཆུང་གི་མི་ཅིག་ཨིན་རུང་ཡང་ཡོདཔ་རང་ལས་བརྟེན་མེད་མི་ལུ་ཚུད་དེ་གི་སྦེ་ཏེ་ད་བང་ཀི་བཟོ་སྟེ་གི་སྦེ་ཨ་ནི་བཟུམ་སྦེ་བུ་ལོན་གནམ་མེད་ས་མེད་བཟོ་སྟེ་གི་སྦེ་ཏེ་དེམ་འབད་འབདཝ་ད་ལུ་ཏེ་ད་མཇུག་མཐའ་མཇུག་ནང་ལྷོདཔ་ད་ད་ཨ་ནི་བཟུམ་མའི་གི་གོ་སྐབས་རེ་ཐོབ་པ་ཅིན་མནོ་སྟེ་གི་འབདཝ་ད་ལུ་མ་ཐོབ། དེ་ལས་ཏེ་ད་བུམོ་འདི་མར་འགྱོ་ནི་གོ་སྐབས་མ་ཐོབ་པའི་ཁར་ལུ་ཏི་རུ་དེ་ལོག་ཐོབ་ནི་མེད་པའི་སྒང་ལས་ཏེ་ད་ང་ནཱ་ཁོང་གི་ཨོ་ཕིསི་ནང་ལུ་ཚར་ལེ་ཤ་ར་འགྱོ་ཡི་ལགས། ཏེ་ད་ཀོལ་ལེ་ཤ་ར་བཏང་ཡི། ཨིན་ཤུ་རེནསི་དང་ཊིའུ་ཤཱན་ཕི་གཉིས་ཆ་ར་མ་ཐོབ་མི་ང་གི་མཚམས་ཨིན་ཟེར་ཞུ་ནི་སྦེ་ཨིན་ལགས། ཟླཝ་བདུན་དེ་ཅིག་འགྱོ་དོ་ཟེར་ཞུ་ནི་སྦེ་ཨིན་ལགས། མོ་ར་ཕམ་གཉིས་ཆ་ར་མེད། དེ་ལས་ཐོབ་པ་ཅིན་ག་ར་འབད་རུང་ཨ་ཙི་ཅིག་དྲག་འོང་ཟེར་མནོ་སྟེ་ཏེ་ང་ར་གིས་རྩ་འགེངས་ཕར་ལས་སྐྱེད་ཚུར་ལས་སྐྱེད་ཏི་རུ་འདི་ཚུ་བཏབ་མཐའ་མ་ལུ་ཏེ་ལོག་རེ་མ་བཏབ་པའི་སྒང་ལས་ཏེ་ཨ་ཙི་ཅིག་བཟའ་རུང་གཅིག་མེད་ཉལ་རུང་གཉིས་མེད་ཨ་ནི་སྦེ་སྡོད་དགོཔ་བྱུང་ཟེར་ཟེར་ཞུ་ནི་སྦེ་ཨིན་ལགས། དེ་དང་གཅིག་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱིས་སླབ་མིའི་ནང་ལས་བྱེདཔ་གསུམ་གྱིས་ལས་སྡེ་གི་མ་དངུལ་ཚུ་ཁོང་རའི་ཁེ་ཕན་གྱི་དོན་ལས་ལོག་སྤྱོད་འབད་དེ་འདུག་ཟེར་ཨིན་མས། དེ་གིས་སྦེ་གནད་དོན་འདི་ལས་བརྟེན་ལས་སྡེ་གི་མིང་གཏམ་འདི་མེདཔ་བཏང་སྟེ་ཡོདཔ་ལས་ཞབས་ཏོག་ལེན་མི་དང་ལས་བྱེདཔ་དེ་ལས་བགོ་བཤའ་འཆང་མི་ཚུ་གིས་ཁོང་གི་ལས་སྡེ་ལུ་བློ་གཏད་མ་ཚུགསཔ་སྦེ་འགྱོ་སྟེ་ཡོད་ཟེར་བཤད་ཅི། ཏེ་ཁོ་གིས་སླབ་མིའི་ནང་ལས་བྱེདཔ་གསུམ་འདི་གིས་ཞབས་ཏོག་ལེན་མི་ཚུ་ལུ་ཕྱི་རྒྱལ་གྱི་གསོ་བའི་ཉེན་བཅོལ་གྱི་འཐུས་ཚུ་ཁོང་རའི་དངུལ་རྩིས་ཀྱི་རྩིས་ཁྲ་ནང་བཙུགས་བཅུག་ནུག་ཟེར་ཨིན་མས། ཤུལ་ལས་ཞབས་ཏོག་ལེན་མི་གི་བཅོས་ཐམ་ཚུ་ཆ་མེད་འགྱོ་བའི་སྐབས་གཙུག་ལག་སློབ་སྡེ་ཚུ་གིས་འཐུས་ཚུ་ལོག་ཁོང་རའི་རྩིས་ཁྲ་ནང་བཙུགས་བྱིན་ནུག་ཟེར་ཨིན་མས། དེ་གིས་སྦེ་བཀོད་ཁྱབ་གཙོ་འཛིན་འགོ་དཔོན་དེ་གིས་ལས་བྱེདཔ་གསུམ་གྱི་རྩོད་གཞི་དེ་ཧེ་མའི་བདུན་ཕྲག་ནང་ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་ལུ་བསྐྱལ་ནུག། ཏེ་རྩོད་གཞི་དེ་གི་ཐད་ཁར་རྟ་རྒྱན་གཉེན་ཚན་དེ་གཟའ་མིག་དམར་གྱི་ཚེ་འགོ་འདྲེན་འཐབ་ཡོདཔ་ད་དེ་སྒང་ལས་བྱེདཔ་གཅིག་རྐྱངམ་ཅིག་འོང་ཡོདཔ་ཨིན་མས། དེ་བཟུམ་སྦེ་བཀོད་ཁྱབ་གཙོ་འཛིན་འགོ་དཔོན་དེ་གིས་གནད་དོན་དེ་ངན་ལྷད་བཀག་སྡོམ་ལྷན་ཚོགས་ལུ་སྙན་ཞུ་འབད་ཡོདཔ་ཨིན་མས། ཨིན་རུང་ཞབས་ཏོག་ལེན་མི་ཚུ་གིས་ལས་སྡེ་དེ་གི་བདག་སྐྱོང་དང་འབྲེལ་བའི་གནད་དོན་ཚུ་ལུ་གཞི་མ་བཞག་པར་རྩོད་གཞི་སོ་སོ་ཅིག་བཙུགས་ནི་སྦེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ཕུན་ཚོགས་གླིང་ལུ་ཆརཔ་མ་ཆད་པར་རྐྱབ་མི་དེ་གིས་ཏུར་ས་ལུ་ཡོད་པའི་གི་རྒྱལ་ཡོངས་སྤྱི་ཚོགས་གོང་འཕེལ་གྱི་སྡོད་ཁྱིམ་ས་གོ་འདི་ཚུ་ནང་ལུ་ཏེ་ཆུ་རུད་ཅིག་ཐོན་ཏེ་འབད་འདུག། རྐྱེན་ངན་དེ་ད་ཚོ་དྲོ་པ་ཆུ་ཚོད་5དང་སྐར་མ་40དེ་ཅིག་ཁར་ལུ་བྱུང་སྟེ་ཡོདཔ་ད་ཏེ་ཉེ་འདབས་ལུ་ཡོད་པའི་གི་རོང་ཆུ་དེ་བྲལ་ཏེ་སྦེ་སྤྲིན་ཁྱིམ་འདི་ཚུ་ནང་ལས་ཕར་འཛུལ་ཡོདཔ་ཨིན་པས། ཏེ་དེ་གིས་སྦེ་རྒྱལ་ཡོངས་སྤྱི་ཚོགས་གོང་འཕེལ་གྱི་སྤྲིན་ཁྱིམ་11དང་སྒེར་གྱི་སྤྲིན་ཁྱིམ་གཉིས་ཀྱི་འོག་ཐོག་ནང་ལུ་གནོདཔ་རྐྱབ་སྟེ་ཡོདཔ་ཨིན་རུང་མིའི་ཚེ་སྲོག་ལུ་བར་ཆད་རྐྱབ་ཡོད་པའི་གི་སྙན་ཞུ་འདི་ཚུ་མེདཔ་ཨིན་པས། ཏེ་ཁྲོམ་སྡེ་དང་ཁྲིམས་སྲུང་འགོ་དཔོན་འདི་ཚུ་དང་འཁྲིལ་བ་ཅིན་གནས་སྟངས་འདི་སྐྱོ་དྲགས་ཐོན་ནི་ལས་བཀག་ནི་གི་དོན་ལུ་དགོས་མཁོ་བའི་གི་དང་ལེན་འདི་ཚུ་འབད་དོ་ཟེར་ཨིན་པས། ཏེ་དེ་བཟུམ་སྦེ་ས་གནས་ཀ་བི་རི་ཊར་ཟེར་ས་ལུ་ཡང་ད་ཚོ་དྲོ་པ་ཆུ་ཚོད་ཕྱེད་དང་བརྒྱད་དེ་ཅིག་ཁར་ལུ་ཆུ་རུད་ཅིག་ཐོན་མི་དེ་གིས་སྣུམ་འཁོར་ཅིག་ཕྱགས་འབག་ནུག། ཏེ་ད་རུང་ཨ་མ་ཆུ་གི་ཚད་གཞི་དེ་ཡང་ཧ་ལམ་གྱིས་ར་ཡར་སེང་འགྱོ་སྟེ་ཡོདཔ་ལས་སྣུམ་འཁོར་བཞག་ས་གི་སྤྲིན་ཁྱིམ་འདི་ཚུ་ཉེན་ཁ་ཡོད་མི་ལུ་བརྟེན་ཏེ་སྦེ་དབང་འཛིན་འདི་ཚུ་གིས་སྤྲིན་ཁྱིམ་འདི་ནང་བཞག་མི་གི་སྣུམ་འཁོར་འདི་ཚུ་དེའི་འཕྲོ་ལས་ར་ཉེན་སྲུང་གི་ས་གོ་འདི་ཚུ་ནང་ལུ་བདའ་འགྱོ་དགོ་པས་སླབ་ནུག། ཏེ་གསར་སྤང་ཆུ་བཟང་སྒང་རྒེད་འོག་ལྕགས་ས་མཁར་གཡུས་ཚན་ནང་ལུ་ཡོད་པའི་གི་སྒེར་གྱི་རྡོ་དཀྲུམ་ས་གི་ཁྲུས་ཁང་གི་མཛོད་ཁང་དང་དེ་བཟུམ་སྦེ་ཡིག་ཚང་དེ་ཕྱགས་འབག་སྟེ་ཡོདཔ་མ་ཚད་སྣུམ་འཁོར་ཊི་པར་ཊཱག་ཅིག་ཏེ་གཙང་ཆུ་འདི་ནང་ལུ་ཐིམ་ནུག། ཏེ་དེ་ཟླ་བར་གཙང་ཆུ་འདི་མ་འོངས་གཙང་ཆུ་ལུད་འོང་མི་དང་འཛོམས་ཏེ་སྦེ་ཆུ་རུད་ཐོན་པའི་གི་ཤུལ་ལུ་ཨིན་པས། ཏེ་དེ་དང་གཅིག་ཁར་ལུ་རྒྱལ་ཁབ་ཀྱི་ས་གནས་ཁག་འདི་ཚུ་ནང་ལུ་འཁོར་ལམ་ལེ་ཤ་ཅིག་ར་བསུབས་ཡོད་པའི་གི་སྙན་ཞུ་འདི་ཚུ་འབད་ནུག། ཐིམ་ཕུག་བ་བི་ས་གི་ཏེ་ས་གོ་ནང་ལུ་ཁ་ཙ་སྣུམ་འཁོར་ཅིག་གིས་སྦེ་སྐྱེས་ལོ་57ལང་མི་ཨམ་སྲུ་ཅིག་ཐུག་བཀོ་བའི་གི་ཤུལ་མ་གྱོངས་སོཔ་ཨིན་པས། ཏེ་རྐྱེན་ངན་དེ་ཕྱི་རུ་ཆུ་ཚོད་ཕྱེད་དང་བདུན་དེ་ཅིག་ཁར་ལུ་ཚེ་འདས་ཨམ་སྲུ་དེ་གིས་ལམ་སྐེདཔ་བཏོག་ནི་གི་རྩིས་རྐྱབ་པའི་གི་སྐབས་ལུ་བྱུང་ཡོདཔ་ཨིན་པས། ཏེ་གནས་ཚུལ་བྱུང་ཁུངས་དང་འཁྲིལ་བ་ཅིན་ཨམ་སྲུ་དེ་གིས་ལམ་དེ་སྐེདཔ་བཏོག་འགྱོ་ས་གི་ས་གོ་ནང་ལས་མེན་